ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐམ་ཐད་ཁར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་ཧྲིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་དང་ཏེ་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་ཞུ་གེ། ཕུན་ཚོགས་གླིང་ལུ་ནད་ཡམས་ཞི་བའི་ཤུལ་ལུ་ད་རེས་འགོ་དང་པ་བེཌ་མིན་ཊོན་གྱི་འགྲན་བསྡུར་ཅིག་འགོ་འདྲེན་འཐབ་མི་ནང་ལུ་གྲལ་ཁར་གཏོགས་མི་ལེ་ཤ་ཐོན་ནུག། ཏེ་དེ་ཡང་ནད་ཡམས་མ་ཐོན་པའི་ཧེ་མ་འགྲན་བསྡུར་འདི་འགོ་འདྲེན་འཐབ་པའི་སྐབས་ཏེ་གྲལ་ཁར་གཏོགས་མི་60་ལས་བརྒལ་མ་ཐོན་རུང་ཏེ་ད་རེས་ཀྱི་འགྲན་བསྡུར་ནང་ལུ་མི་160་ལྷགཔ་ཅིག་ཐོན་ཡོདཔ་ཨིན་མས། ཏེ་ཁ་ཙ་ལས་འགོ་བཙུགས་མི་འགྲན་བསྡུར་འདི་ནང་ལུ་རྒྱ་གར་གྱི་མངའ་སྡེ་ཚུ་ནང་ལུ་ཡང་ཏེ་གྲལ་ཁར་གཏོགས་མི་ཡོདཔ་ཨིན་མས། འབྲུག་བེཌ་མིན་ཊོན་ཚོགས་པ་གི་འགྲན་བསྡུར་འདི་ཡང་འགྲན་བསྡུར་འབད་མི་ཚུ་གིས་ཁོང་རའི་རིག་རྩལ་ཚུ་སྟོན་ཏེ་ཆེ་རིམ་གནས་ཚད་ཀྱི་འགྲན་བསྡུར་ཚུ་ནང་གོ་སྐབས་བྱིན་ནི་གི་དོན་ལུ་ཨིན་མས། འགོ་དཔོན་ཚུ་གིས་སླབ་མི་ནང་བེཌ་མིན་ཊོན་གྱི་རྩེདམོ་འདི་རྒྱལ་ཁབ་ནང་ཡོངས་གྲགས་སྦེ་འགྱོ་དོ་ཡོདཔ་སྦེ་བཤད་ཅི། Firstly, to promote, to have this strong ང་བཅས་ཀྱིས་རྩེད་འགྲན་འདི་འགོ་འདྲེན་འཐབ་མི་འདི་ཡང་དང་པ་འབྲུག་ལུ་རྩེདམོ་འདི་དར་ཁྱབ་བཏང་ནི་དང་གཉིས་པ་རྩེད་རིགས་ཀྱི་ཐོག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཡར་དྲགས་བཏང་ནི་གི་དོན་ལུ་ཨིན། The sports of badminton, but also to promote the friendship between our two countries. ད་རུང་ཁོང་གིས་འགྲན་བསྡུར་འདི་ཕུན་ཚོགས་གླིང་ལུ་འགོ་འདྲེན་འཐབ་དགོ་མི་འདི་ཡང་རྒྱ་གར་གྱི་མངའ་སྡེ་ཚུ་ནང་ལས་བཅའ་མར་གཏོགས་མི་མང་སུ་སྦེ་འོང་བཅུག་ནི་གི་དོན་ལུ་ཨིནམ་སྦེ་བཤད་ཅི། ད་རེས་ཀྱི་འགྲན་བསྡུར་ནང་རྒྱ་གར་ལས་རྩེད་འགྲན་འབད་མི་23་གྱིས་གྲལ་ཁར་གཏོགས་ཡོདཔ་ད་འབྲུག་བེཌ་མིན་ཊོན་ཚོགས་པ་གིས་བཀོད་མི་ནང་དེ་བཟུམ་གྱི་རྩེད་རིགས་འགྲན་བསྡུར་ནང་རྒྱ་གར་ལས་རྩེད་འགྲན་པ་གྲལ་ཁར་གཏོགས་བཅུག་མི་འདི་ད་རེས་འགོ་དང་པ་ཨིནམ་སྦེ་བཤད་ཅི། मैंने 2016 को ང་གིས་རྩེདམོ་འདི་སྤྱི་ལོ་2016་ལས་རྩེད་ནི་འགོ་བཙུགས་ཡི། ཏེ་ང་ར་ཧེ་མ་གོ་ཝ་ལུ་སྡོད་དོ་ཡོད་རུང་ད་རེས་ཨ་སམ་ལུ་ལྷོད་ཅི། ཏེ་ང་ར་རྩེདམོ་འདི་ལུ་གནམ་མེད་ས་མེད་དགའ་མི་ཅིག་འབདཝ་ལས་འགྲན་བསྡུར་འདི་གི་སྐོར་ལས་ལོ་རྒྱུས་གོ་སྟེ་གྲལ་ཁར་གཏོགས་པར་འོང་ཡི། Actually, my sir told me there is a tournament over here. मुझे बैडमिंटन पसंद है और लास्ट ང་གིས་རྩེདམོ་འདི་ལུ་གནམ་མེད་ས་མེད་དགའ། དེ་མ་ཚད་ད་རེས་ཀྱི་འགྲན་བསྡུར་ནང་གྲལ་ཁར་གཏོགས་ཚུགས་ནི་འདི་གིས་སེམས་དགའ་ཡི། तो यहाँ पे पार्टिसिपेट करने आई। ཨིན་རུང་ད་རེས་འགྲན་བསྡུར་ནང་ཨམ་སྲུ་གྲལ་ཁར་གཏོགས་མི་30་ལས་བརྒལ་མ་ཐོན་པས། འབྲུག་བེཌ་མིན་ཊོན་ཚོགས་པ་གིས་ད་ལས་ཕར་འགྲན་བསྡུར་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་དོ་འགྲན་འབད་ནིའི་དོན་ལུ་ཏེ་ད་རེས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད་ཡི། ཏེ་ཁོང་འདེམས་ངོ་གཉིས་ཀྱི་གྲས་ལས་གཅིག་དར་དཀར་ན་དང་གཞན་མི་འདི་དབང་འདུས་ཕོ་བྲང་ལས་ཨིནམ་ད་ཏེ་ད་ལྟོ་ཚུན་ཚོད་ཚོགས་པ་འདི་གི་འདེམས་ངོ་30་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། དར་དཀར་ན་འབྲུག་རྗེ་སྒང་རྩེ་བཟའ་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་54་ལང་མི་ཉི་མ་ཚེ་རིང་ཨིནམ་ད་ཁོ་གིས་ནེ་དར་ལེནཌསི་ཕ་རའི་གཙུག་ལག་སློབ་སྡེ་ནང་ལས་མཐའ་འཁོར་དང་ཐོན་སྐྱེད་འཛིན་སྐྱོང་ནང་ལུ་གཙུག་ལག་མཐོ་རིམ་གྱི་ཤེས་ཚད་མཐར་འཁྱོལ་ནུག། ད་རུང་འདེམས་ངོ་འདི་གིས་ལོ་ངོ་27་གྱི་རིང་ནགས་ཚལ་འགོ་དཔོན་སྦེ་ཕྱག་ཞུ་བའི་ཤུལ་མ་སྒེར་སྡེ་ནང་ཚོང་འབྲེལ་གྱི་འཛིན་སྐྱོང་པ་སྦེ་ཕྱག་ཞུ་ཡོད་པའི་ལཱ་གི་ཉམས་མྱོང་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་20་གསེར་ཕུག་འདེམས་ཁོངས་ནང་ལས་ཚོགས་པའི་འདེམས་ངོ་འདི་སྐྱེས་ལོ་54་ལང་མི་ཀརྨ་རྡོ་རྗེ་ཨིན་མས། ཁོ་གིས་སྟག་རྩེ་སྐད་ཡིག་དང་ལམ་སེལ་མཐོ་རིམ་སློབ་གྲྭ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་ནུག། ད་རུང་ཁོ་གིས་ལོ་ངོ་30་ལྷགཔ་ཅིག་གི་རིང་འབྲུག་རྒྱང་བསྒྲགས་ལས་འཛིན་ནང་ཕྱག་ཞུ་ཡོདཔ་ཨིན་མས། ཏེ་བྷུ་ཊཱན་རྟེན་འབྲེལ་ཚོགས་པ་འདི་རྒྱལ་ཁབ་ནང་སྲིད་དོན་ཚོགས་པ་ལྔ་ཐོ་བཀོད་འབད་ཡོད་མི་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གིས་ཡང་ཏེ་ད་རེས་བཀྲ་ཤིས་སྒང་ལུ་སྦེ་ཚོགས་པའི་འདེམས་ངོ་གསུམ་གསལ་བསྒྲགས་འབད་དེ་འདུག། ཏེ་ཁོང་འདེམས་ངོ་ཚུ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་ལྷུན་རྩེ་རྫོང་ཁག་གི་འདེམས་ཁོངས་ཚུ་ནང་ལུ་དོ་འགྲན་འབད་ནི་ཨིན་མས། ཏེ་དེ་དང་གཅིག་ཁར་ད་ལྟོ་ཚུན་ཚོད་ཚོགས་པ་འདི་གི་འདེམས་ངོ་26་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཚེ་རིང་རྡོ་རྗེ་འདི་བཀྲ་ཤིས་སྒང་རྫོང་ཁག་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡོདཔ་ད་ཁོ་གིས་ཨོསི་ཊེ་ལི་ཡ་ལུ་ཡོད་པའི་University of Sydney ལས་སོ་ནམ་གྱི་ནང་མཁས་དབང་གི་ཤེས་ཚད་སྦྱངས་ནུག། ཏེ་སྐྱེས་ལོ་51་ལང་མི་ཚེ་རིང་ལུ་ལོ་20་གི་རིང་ལཱ་འབད་ཡོད་པའི་ཉམས་མྱོང་ཡོདཔ་ད་ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་གངས་རི་ཧ་ཟེ་ལས་འགུལ་ནང་ཞིབ་འཚོལ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་བཀྲ་ཤིས་གཡང་རྩེ་རྫོང་ཁག་ཁམས་དྭངས་རམ་སྦྱར་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་37་ལང་མི་ཕུན་ཚོགས་དབང་འདུས་ཨིན་མས། ཏེ་ཁོ་ལུ་རྒྱ་གར་ལས་ཞི་བའི་བཟོ་རིག་གི་ཤེས་ཚད་ཡོད་མི་དང་བསྟུན་ཡུདཔ་ཅིག་ལོ་10་དེ་ཅིག་གི་རིང་བཟོ་རིག་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་སྐྱེས་ལོ་31ལང་མི་ཚོགས་སྐྱིད་ལྷ་མོ་གིས་ལྷུན་རྩེ་རྫོང་ཁག་སྨན་སྦིས་བཙན་མཁར་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། མོ་གིས་སྟག་རྩེ་སྐད་ཡིག་དང་ལམ་སེལ་མཐོ་རིམ་སློབ་གྲྭ་ནང་ལས་སྐད་ཡིག་དང་རྩོམ་རིག་གི་ཤེས་ཚད་སྦྱངས་ཡོདཔ་ད་མོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ལོ་ངོ་དྲུག་གི་རིང་མོ་རའི་གཡུས་ཁར་ཚོང་ལཱ་ཚུ་འབད་དེ་སྡོད་ནུག། ཏེ་འབྲུག་མཐུན་སྒྲིལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་སྐེམ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་14གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་དམག་དཔོན་ས་བསྐོ་འབད་ནི་དང་དམག་སྦྱོང་འབད་ནི་རབ་གནས་འབད་ནི་གོ་གནས་ས་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་3པའི་ཚེས་15གཟའ་སྤེནམ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་ས་བསྐོ་འབད་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་གྱི་རྟེན་འབྲེལ་བརྩི་ནི་དང་ས་གཞི་གཞིས་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཨིན་པས། ཏེ་ཉི་མ་ཆུ་ཚོད་12ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་བརྩིས་ཏེ་དེ་བཞིན་མའི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་6ལུ་འགོ་འདྲེན་འཐབ་ནི་ཨིན་མི་མི་མང་གོང་ཚད་འགྲན་བསྡུར་འདི་ཕར་འགྱངས་འབད་དེ་སྤྱི་ཟླ་5པའི་སྤྱི་ཚེས་8དྲོ་པ་ཆུ་ཚོད་10ལུ་དངུལ་ཁང་གི་སྦྱོང་བརྡར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་3པའི་ཚེས་15སྤྱི་ཟླ་5པའི་སྤྱི་ཚེས་5ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་ཅ་ཆས་ཚུ་ཡུན་བརྟན་གནས་ཐབས་ལུ་རིལ་བུ་བསང་མཆོད་དང་སྡེ་བརྒྱད་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2232600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་5པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་7པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་8པའི་སྤྱི་ཚེས་5ལས་16ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760115དང་7760115ཡང་ན་གློག་འཕྲིན་ཁ་བྱང་ drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མེན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233-787 དང་33-788 ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ http://ims.rub.edu.bt གི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ནཱ་ཏེ་ལྕང་གླིང་མི་ཐང་གི་ཏེ་ཊེ་ནིས་རྩེད་ས་གི་ཏེ་ས་ཁོངས་ནང་ལུ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་ར་ད་རིས་ཏེ་ང་བཅས་ར་ཏེ་གནམ་དགུན་དུས་ཚོད་ཨ་ནེམ་ཅིག་ཁར་ལུ་ཏེ་སློབ་ཕྲུག་ཨ་ལུ་འདི་ཚུ་ཏེ་ཁོང་ཊེ་ནིས་ཚོགས་པ་གི་ཁ་ཐུག་ལས་སྦེ་ཏེ་ཊེ་ནིས་ཕེ་ཌེ་རེ་ཤཱན་གྱི་ཁ་ཐུག་ལས་སྦེ་ཏེ་ཁོང་ལུ་ཏེ་སྦྱོང་བརྡར་རེ་བྱིན་ཏེ་གི་སྦེ་ཏེ་འདི་ཚུ་ལས་རིམ་འདི་ཚུ་འགོ་འདྲེན་འཐབ་སྟེ་གི་སྦེ་ཏེ་ད་ལྟོ་འབད་བའི་སྒང་ར་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་རིས་འདི་ནང་ལུ་ཏེ་ཁོང་ཏེ་སློབ་ཕྲུག་ན་གཞོན་འདི་ཚུ་འདི་ནང་ལུ་སྤྲོ་བ་ག་དེ་སྦེ་ར་བསྐྱེད་དེ་གི་སྦེ་ད་རིས་ནཱ་ལྷག་པར་འོང་དོ་ག། ཏེ་ཁོང་སྦྱོང་བརྡར་བྱིན་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་འདི་ཚུ་ག་དེ་སྦེ་བཏོན་ཏེ་གི་སྦེ་ལས་རིམ་འདི་ཚུ་ག་དེ་སྦེ་ར་ཕུལ་དོ་ག། ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཚུ་འབད་དེ་གི་སྦེ་ཏེ་ཕུལ་འོང་ཟེར་ཞུ་ནི། ད་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་ཏེ་ཊེ་ནིས་ཀྱི་ནང་ལུ་ཏེ་ང་བཅས་ར་སློབ་སྟོན་པ་ཏེ་ཀོཆ་ཚེ་རིང་རྣམ་རྒྱལ་ཡོད་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་ཨ་ནི་ཞུ་དགོ་པས། ད་རིས་ཀྱི་ད་ཨ་ནི་གི་ལས་རིམ་འདི་ག་དེ་སྦེ་འགོ་འདྲེན་འཐབ་ཅི་ག། ཏེ་ལས་རིམ་གྱི་ཏེ་བརྗོད་དོན་འདི་ཚུ་ཡང་ག་དེ་སྦེ་བཞག་སྟེ་གི་སྦེ་ད་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་ལགས། ལགས། མ་པ་ག་གིས་ར་མཁྱེན་ལགས། ད་ནཱ་ང་བཅས་ཀྱི་ལོ་ནམ་ཤར་ར་ང་བཅས་ཨ་ལུ་འདི་ཚུ་སྦྱོང་བརྡར་འབདཝ་འབད་ས་ར་ཡོད། ད་དེ་འབདཝ་ད་ད་དུས་ཅི་འདི་ཨ་ཙི་ཅིག་མ་འདྲཝ་ཅིག་སྦེ་ར་ང་བཅས་འབད་དོ་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་སམ་མར་ཀེམཔ་ཝིན་ཊར་ཀེམཔ་ཟེར་ཡོདཔ་ལགས། ཏེ་ད་འདི་ང་བཅས་ཀྱིས་ད་བསྒྱུར་བཅོས་འབད་དེ་གི་སྦེ་ད་ང་བཅས་ཊེ་ལེནཊ་ཨའི་ཌེན་ཊི་ཕི་ཀེ་ཤཱན་ཀེམཔ་ཟེར་སླབ་ཨིན་ལགས། ཏེ་ད་ཨ་ལུ་འདི་ཚུ་ཆུ་ཊི་གོང་ལུ་ང་བཅས་ཀྱིས་ཊེ་ལེནཊ་ཨ་ཙི་ཅིག་ང་བཅས་ཊེ་ལེནཊ་ཅིག་བལྟ་སྦེ་དེ་ལས་ཨ་ལུ་འདི་ཚུ་ང་བཅས་རའི་གི་ནཱ་རེ་གུ་ལར་སི་ཀོཌ་ནང་བཙུགས་ནི་གི་དོན་ལས་སྐྱེས་ལོ་ད་10གྱི་འོག་རྒྱུག 12ཀྱི་འོག་རྒྱུག་དང་14གྱི་འོག་རྒྱུག་ང་བཅས་ཨ་ནི་ནང་ལུ་ང་བཅས་གཙོ་བོ་བཏོན་དོ་ཟེར་ཞུ་དོ་ལགས། ད་ལས་རིམ་འདི་ཚུ་ད་ཨ་ནི་སྦེ་འགོ་འདྲེན་འཐབ་སྦེ་འབདཝ་ད་ལུ་ད་ལོ་ཨ་རྟག་ར་དེ་སྦེ་འགོ་འདྲེན་འཐབ་དོ་ག་ལགས། ག་དེ་སྦེ་འབད་དོ་ལགས་འདི་ཚུ། ཐུགས་བདེན་ལགས། མ་པ་ལོ་ནམ་ཤར་ར་ང་བཅས་ཀེམཔ་འདི་ད་ཀེམཔ་ཟེར་སླབ་མས། ཧེ་མ་འབད་བ་ཅིན་ད་ང་བཅས་འདི་ད་ཨ་ནི་ཨ་ཙི་ཅིག་བསྒྱུར་བཅོས་འབད་དེ་གི་སྦེ་ད་རུང་ར་ལོག་ཅི་ར་ཞུ་དགོ་པས། ཊེ་ལེནཊ་ད་ང་བཅས་ཊེ་ལེནཊ་ཨའི་ཌེན་ཊི་ཕི་ཀེ་ཤཱན་ཅིག་འབད་སྦེ་ཏེ་ཨ་ལུ་འདི་ཚུ་ད་དུས་ཨ་རྟག་ར་ཊེ་ནིང་འབད་ནི་སྦེ་དེ་ལས་ད་ང་བཅས་ར་ཧབ་ཏ་ལུ་ཚར་གཉིས་གཉིས་གསུམ་གསུམ་ང་བཅས་ཀྱིས་ཁོང་ལུ་སྦྱོང་བརྡར་འབད་ནི་སྦེ་ཏེ་ད་ཨ་ནི་སྦེ་ང་བཅས་འགོ་བཙུགས་ཡི་ཟེར་ཞུ་ནི། ཏེ་2023མས། ད་དུས་ཅི་ལས་ད་ཨ་ནི་འདི་ང་བཅས་ཀྱིས་བསྒྱུར་བཅོས་ཨ་ཙི་ཅིག་བཟོ་སྟེ་གི་སྦེ། ལགས་སོ། ད་ཁོང་ད་རིས་ནཱ་ཏེ་སྦྱོང་བརྡར་འབད་ས་གི་ས་ཁོངས་ནང་ལུ་ཏེ་ཁོང་སློབ་ཕྲུག་ན་གཞོན་འདི་ཚུ་ལེ་ཤ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོང་ན་གཞོན་འདི་ཚུ་ཏེ་རྩེདམོ་རྩེ་ནི་ལུ་ག་དེ་སྦེ་སྤྲོ་བ་བསྐྱེད་དེ་གི་སྦེ་ཏེ་འདི་ཚུ་ཏེ་ད་རིས་གནམ་དགུན་གྱི་སྐབས་ལུ་ཏེ་ཁོ་ར་འདི་ཚུ་ཡང་འཕྲོ་བརླག་མ་བཏང་པར་དེ་ལས་ཏེ་ནཱ་ཊེ་ནིས་རྩེ་ནི་ལུ་ཡང་ག་དེ་སྦེ་ཁོང་སྤྲོ་བ་ཐོན་དོ་ག་འདི་ཚུ་ཏེ་ང་བཅས་ད་ལས་མར་དྲི་ལན་འབད་དེ་གི་སྦེ་ཏེ་ཁོང་ན་གཞོན་འདི་ཚུ་གཅིག་ཁར་ལུ་ཏེ་ན་ཆུང་འདི་ཚུ་གཅིག་ཁར་ལུ་ཕུལ་འོང་ཟེར་ཞུ་ནི་ལགས། ད་ད་ལྟོ་ང་དང་གཅིག་ཁར་ཡོད་མི་འདི་ད་དཔལ་སྟོབས་ཨིན་ལགས། ཁོ་ར་ད་ལྟོ་ན་གཞོན་ཨིན་ལགས། ད་ཨ་ནི་འབདཝ་ད་ལུ་ན་ཆུང་ཏེ་ཁོང་གི་ཁ་ཐུག་ལས་ཁོ་འབད་རུང་ག་དེ་སྦེ་འདི་ནང་ལུ་སྤྲོ་བ་བསྐྱེད་དེ་སྦེ་ཏེ་རྩེད་འགྲན་འདི་ཚུ་འབད་དོ་ག་ང་བཅས་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ཨ་ནཱ་གཟིགས་ཤིག་ལགས། ཨ་ལུ་འདི་ཚུ་ག་དེ་སྦེ་རྩེད་དེ་ལགས། ད་ཨ་ནི་སྦེ་རྩེད་འགྲན་འདི་ཚུ་ཏེ་ཁོང་ན་ཆུང་འདི་ཚུ་ག་དེ་སྦེ་སྤྲོ་བ་ཐོན་དོ་ག་ཏེ་ད་རིས་ཊེ་ནིས་འདི་ཚུ་དེ་སྦེ་རྩེད་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་དང་པ་ར་སྨོ་ཤིག། ད་ཁྱོད་ཀྱི་མིང་ག་ཅི་སྨོ། དེ་ལས་ཁྱོད་སློབ་གྲྭ་ག་ཏེ་བལྟཝ་སྨོ། ངེའི་མིང་དཔལ་སྟོབས་དབང་རྒྱལ་ཚེ་རིང་ཨིན་ལགས། ང་སློབ་གྲྭ་ལིཊལ་ཌེ་གཱོན་པ་རའི་མ་རི་སི་ཀུལ་ནང་བལྟ་དོ་ལགས། ད་ཁྱོད་ཊེ་ནིས་རྩེད་ནི་ལུ་སྨོ་ག་དེ་སྦེ་སྤྲོ་བ་འོངམ་མས། ཁྱོད་ནམ་ལས་རྩེད། ད་ཊེ་ནིས་རྩེད་སྦེ་ག་དེམ་ཅིག་ཡར་སོ་ཡི། ང་ཧེ་མ་1 year ago རྩེད་ཡི་ལགས། ད་ཁྱོད་སྤྲོ་བ་ག་དེ་སྦེ་འོངམ་མས་ཊེ་ནིས་རྩེད་ནི་ལུ། ཊེ་ནིས་རྩེད་ནི་ལུ་ང་ཧེ་མ་ཧེ་མ་འདི་ང་ཨ་ནི་ཨིན་ཊ་རེསཊ་མ་འོང་པ་ལགས། ད་འབདན་ཨ་ཙི་ཤེས་ཤེས་ར་ཨིན་ཊ་རེསཊ་འོང་པ་ལགས། ད་ག་དེ་སྦེ་ཁྱོད་ལེགས་ཤོམ་སྦེ་ར་རྩེད་ཚུགས་ག། ག་དེ་སྦེ་ཆ་རོགས་འདི་ཚུ་ག་ལུ་ག་དེ་སྦེ་རྩེད། ལེགས་ཤོམ་སྦེ་རྩེད་ཚུགས་ལགས། ད་ཁྱོད་ཨ་པ་དང་ཨའི་སྨོ་ད་ཊེ་ནིས་རྩེད་ནི་ལུ་ག་དེ་སྦེ་རྒྱབ་སྐྱོར་བྱིན་ནི་འདུག། ཁྱོད་ཊེ་ནིས་རྩེད་པར་འོངམ་ད་ལུ། ངེའི་ཨ་པ་གིས་རྒྱབ་སྐྱོར་ལེགས་ཤོམ་སྦེ་ར་བྱིན་མས། ངེའི་ཨའི་གིས་ཡང་རྒྱབ་སྐྱོར་ལེགས་ཤོམ་སྦེ་བྱིན་མས། ད་ཁྱོད་ནཱ་ལས་ཕར་ཊེ་ནིས་ད་སློབ་གྲྭ་ནང་ཡང་འགྱོ་དགོ་པས་སྨོ། དེ་ལས་ད་ཊེ་ནིས་ཡང་རྩེད་སྦེ་ར་སྡོད་ནི་ཟེར་མནོ་བསམ་བཏང་དོ་ག་དེ་སྦེ། ཊེ་ནིས་ར་རྩེད་དེ་མནོ་བསམ་བཏང་དོ་ལགས་ད། ཏེ་ཤུལ་ལས་ཁྱོད་ག་དེ་སྦེ་གནམ་མེད་ས་མེད་ད་སྨོ་ཊེ་ནིས་རྩེད་སྦེ་དེ་ལས་རྒྱལ་ཁ་ཐོབ་སྦེ་ཨ་ནི་སྦེ་མནོ་བསམ་རེ་བཏང་དོ་ག། བཏང་དོ་ལགས། ག་དེ་སྦེ་ག་དེ་སྦེ། ནཱ་ནཱ་ཟེར་ཡང་ཅིན་ཕར་ཨིན་ཌི་ཡ་ལས་ཕར་འགྱོ་བ་ཨ་ནི་བཟུམ་སྦེ་ཨིན་ཌི་ཡ་གི་ཨ་ནི་ཀེ་རི་ཡར་ཚུ་ཐོབ་སྦེ་ཨ་ནི་ཐོབ་པ་ཅིན་ལགས། ཏེ་ཁྱོད་ཨ་ནི་འགྲན་བསྡུར་ནང་ལས་ཕར་བཅའ་མར་གཏོགས་ཡི་ག། ད་རིས་ནཱ་ཁྱོད་ཊེ་ནིས་ནང་ལུ་ར་ཁྱོད་ཆ་རོགས་འདི་ཚུ་གི་ནང་དུ་ལུ་འགྲན་བསྡུར་འགོ་འདྲེན་འཐབ་སྦེ་ཀོམ་པི་ཊི་ཤཱན་ནང་ལས་ཕར། ཀོམ་པི་ཊི་ཤཱན་ནང་ཧེ་མ་གཟིགས་ལགས། ཧེ་མ་ཧེ་མ་གི་སམ་མར་ཀེམཔ་ནང་ཝིན་ཊར་ཀེམཔ་ནང་ཅིག་ནང་གཟིགས། རྒྱལ་ཁ་ཐོབ་ཅི་ཁྱོད་ཀྱིས་ག། རྒྱལ་ཁ་ཐརཌ་ཐོབ་ཅི་ལགས། ཐརཌ་ཐོབ་ཅི། བཀྲ་ཤིས་བདེ་ལེགས། ཁྱོད་ཨ་ནི་རྒྱལ་ཁ་ཐོབ་ནི་སྨོ་ཤིག། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། ངེའི་མིང་འདི་འཇིགས་མེད་ཤཱཀྱ་ཟེར་སླབ་ཨིན། ང་ཌོག་ཊར་སྟོབས་རྒྱས་ནང་ལྷབ་ཨིན། ང་བཅས་ནཱ་ཊེ་ནིས་ནང་ཕོར་ཧེནཌ་དང་བེཀ་ཧེནཌ་ཤུ་ཊིང་ད་བོལ་དང་བེ་ལེན་སིང་ད་བོལ་ལྷབ་ཅི། ང་འདི་ཊེ་ནིས་རྩེད་ནི་ལུ་སྤྲོ་བ་སྦོམ་ར་ཡོད། ད་རུང་ནཱ་ཆ་རོགས་ཡང་ལེ་ཤ་ཐོབ་སྦེ་ང་སེམས་དགའ་ཡི། My name is Phunsukh Gyatso Norbu and I study at Jigme Losal Primary School. I'm very interested in playing tennis and I found many friends here. ངེའི་མིང་འདི་རྣམ་རྒྱལ་ནོར་བརྟན་མ་ཧ་ཇན་ཨིན། ངེའི་སློབ་གྲྭ་འདི་ལི་ཊལ་ཌེ་གཱོན་ཨིན། ཕོར་ཧེནཌ་དང་བེཀ་ཧེནཌ་ལྷབ་སྦེ་དེ་ལས་ཆ་རོགས་གཅིག་ཁར་རྩེད་སྦེ་དེ་ལས་སེམས་དགའ་ཡི། Hello, my name is Hassel Pema Selden. I study at TPS and I really like tennis 'cause I get to meet new friends and I like playing and they teach a lot of things about tennis that I didn't know before and now I'm learning a lot. ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་རྟ་མགྲིན་ཚེ་དབྱངས་དབང་མོ་དང་ཏེ་བསོད་ནམས་ཆོས་སྒྲོན་རྡོ་རྗེ་གཉིས་ཨིན་ཟེར་ཞུ་ནི་ལགས། ད་ཁོ་ར་གཉིས་བཟུམ་ཅིག་འབད་བ་ཅིན་ད་ཊེ་ནིས་རྩེད་དེ་གིས་སྦེ་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་ཕྱི་ཁ་ལུ་འགྱོ་སྟེ་གིས་སྦེ་ཏེ་ཊེ་ནིས་འདི་ཚུ་ཏེ་ཁོང་གི་ཁ་ཐུག་ལས་སྦེ་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་འདི་ཚུ་ཐོབ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཏེ་གཞན་དང་གཅིག་ཁར་ལུ་རྩེད་འགྲན་འབད་བའི་གི་སྐབས་ལུ་ཏེ་ཁོ་ར་གི་ཏེ་ལྕོགས་གྲུབ་འདི་ཚུ་ཡང་ག་དེ་སྦེ་ཡར་རྒྱས་འགྱོ་དོ་ག། ཏེ་ཉམས་མྱོང་འདི་ཚུ་ཡང་འདི་གི་སྐབས་ལུ་ག་དེ་སྦེ་ཐོབ་དོ་ག། དེ་ལས་ཏེ་རྒྱལ་སྤྱི་གི་རྩེད་འགྲན་པ་འདི་ཚུ་གཅིག་ཁར་ལུ་རྩེད་པའི་གི་སྐབས་ལུ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ད་རུང་ར་རིག་རྩལ་འདི་ཚུ་ཏེ་གོང་འཕེལ་གཏང་དགོཔ་ག་ཅི་ར་འདུག་ག། ད་འདི་ཚུ་གི་སྐོར་ལས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནུབ་མོ་ཤིག་དང་པ་ར་ཏེ་ཁྱོད་ཀྱིས་འབད་བ་ཅིན་ད་ཕྱི་ཁ་ལུ་འགྱོ་སྟེ་གིས་སྦེ་ཏེ་འདི་ནང་ལུ་ག་ཏེ་འགྱོ་སྟེ་གིས་སྦེ་ཏེ་ཊེ་ནིས་ཀྱི་འགྲན་བསྡུར་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་ཐོབ་ཅི་ག། ཨ་ནི་ཅིག་སླབ་གནང་མས། བང་ལ་དེཤ་ནང་འགྱོ་ནི་ཐོབ་ཅི། ནཱ་ད་འགྱོ་སྦེ་སྤྲོ་བ་འདི་ཐོན་ཡི། ཏེ་རྩེད་འགྲན་འབདཝ་ད་ལུ་སྨོ་ཤིག་ཁོང་གཅིག་ཁར་ལུ་ཏེ་རྩེད་འགྲན་འབད་དགོ་པས་སྨོ་ཤིག། ཨ་ནི་འབདཝ་ད་ལུ་ཁྱོད་ཀྱིས་ཉམས་མྱོང་ཅིག་ག་དེ་སྦེ་ཐོབ་ཅི། ཁྱོད་ཨེགསི་པི་རི་ཡེནསི་ཅིག་ག་ཅི་སྦེ། ཉམས་མྱོང་འདི་ལེ་ཤ་ཐོབ་ཅི། ཁོང་ལས་ཁོང་ག་ཏེ་རྐྱབ་ན་ནི་བལྟ་བཞག་གེ། ཁོང་ཉམས་མྱོང་ནང་འདི་ཐོབ་ཅི། ག་དེ་སྦེ་རྩེད་ཚུགས་པས། ཏེ་ཁོང་དང་གཅིག་ཁར་ལུ་རྩེད་པའི་སྐབས་ལུ་ཏེ་ཁོང་དང་གཅིག་ཁར་ལུ་དོ་འགྲན་འབད་ཚུགས་པས་ག་ལགས། ཡང་ཅིན་ཧ་ལམ་ཅིག་འདི་ཏེ་རང་གིས་རྒྱལ་མ་ཚུགས་ཏེ་འབད་དེ་འབད་ཟེར་རུང་ཧ་ལམ་ཅིག་རྩེད་འགྲན་འབད་ཚུགས་པས་ག་ལགས། ཁྱད་པར་སྦོམ་སྦེ་ར་འདུག་ག། ཡང་ཅིན་ག་དེ་སྦེ་འདུག། རྩེད་ཚུགས་པས་ལགས། ནཱ་གམ་ཅིག་རྩེད་ཚུགས་པས། ཨ་ནེམ་ཅིག་མ་རྩེད་ཚུགས་པས་ལགས། ད་ནུབ་ཁྱོད་ཀྱིས་སྨོ་ཤིག་ཁྱོད་ཀྱིས་འབད་རུང་ད་རྒྱལ་སྤྱི་གི་གནས་ཚད་ནང་ལས་ཕར་ག་ཏེ་ག་ཏེ་ར་འགྱོ་ནི་གི་གོ་སྐབས་ཐོབ་ཅི། ང་གིས་འདི་འབད་བ་ཅིན་བེང་ཀོག་ཝེཊ་ནམ་ནེ་པཱལ་འགྱོ་ནི་ཐོབ་ཅི། ད་འདི་ནང་ལུ་ཏེ་ཁྱོད་ཀྱིས་འབད་བ་ཅིན་ད་རྒྱལ་ཁབ་གསུམ་འདི་ཅིག་ནང་ལུ་འགྱོ་སྦེ་ཏེ་རྩེད་འགྲན་འབད་ནི་གི་ད་འདི་ནང་ལུ་འགྲན་བསྡུར་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་སྦེ་འབདཝ་ད་ལུ་ག་དེ་སྦེ་རྩེད་ཚུགས་པས། ཁོང་དང་གཅིག་ཁར་ལུ་རྩེད་འགྲན་འབད་བའི་གི་སྐབས་ལུ་ཁྱད་པར་ཅིག་འདུག་ག། ཡང་ཅིན་ཏེ་ཁྱོད་ཀྱིས་རྒྱལ་ཁ་རེ་ག་དེ་སྦེ་ཐོབ་ཚུགས་ཅི་ག། དེ་གི་སྐབས་ལུ་ག་དེ་སྦེ་ཨིན། ཁྱད་པར་འདི་ཨ་ཙི་མཐོངམ་མེན་ན། ག་ཅི་ཟེར་བ་ཅིན་ཁོང་ཚུ་འདི་ཆུང་སྒང་ལས་ར་དཔེ་ཆ་མ་གཏོགས་པར་རྩེད་དོ་སྨོ་ལགས། ད་ང་བཅས་འདི་དཔེ་ཆ་དང་ཊེ་ནིས་འདི་ཆ་ར་ཕོ་ཀཱས་འབདཝ་ད་ལུ་ཨ་ཙི་སྟབས་མ་བདེཝ་ཐོནམ་མེན་ན། མ་པ་ཊེ་ནིང་འདི་ཨ་རྟག་ར་རྐྱབ་སྨོ་ལགས། ཨ་ནི་འབད་ནི་འདི་འབད་ཚུགས་འདི་འབད་ཚུགས་པས་ལགས། དེ་འབདཝ་ད་ལའིཀ་གེམ་འདི་མ་ཚུགས་རུང་མ་པ་ཁོང་དང་འདི་ཧ་ལམ་འབད་ཚུགས། ཏེ་ད་རིས་ཁྱོད་ཀྱིས་བཟུམ་ཅིག་འབད་བ་ཅིན་ག་དེ་སྦེ་མནོ་བསམ་བཏངམ་མས། ང་བཅས་ནཱ་ལུ་སྨོ་ཤིག་ད་ད་རིས་ཊེ་ནིས་ཕེ་ཌེ་རེ་ཤཱན་ཊེ་ནིས་ཚོགས་པ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་སྦྱོང་བརྡར་གྱི་གོ་སྐབས་འདི་ཚུ་ག་དེ་སྦེ་ཐོབ་པས། ཁོང་གི་སློབ་སྟོན་འདི་ཚུ་སྨོ་ཤིག་ཊེ་ནིང་འདི་ཚུ་ཏེ་ག་དེ་སྦེ་བྱིནམ་མས་ག། ཏེ་འདི་གིས་འདི་བ་ལྷག་སྦེ་ད་རུང་གོང་འཕེལ་འགྱོ་དགོ་པ་ཅིན་ཁྱོད་ཀྱི་སི་ཀིལསི་འདི་ཁྱོད་ཀྱི་རིག་རྩལ་འདི་ཏེ་གོང་འཕེལ་འགྱོ་དགོ་པ་ཅིན་ཏེ་ ག་དེ་སྦེ་འབད་དགོཔ་འདུག་ག་ག་དེ་སྦེ་འདུག་ནཱ་གི་གནས་སྟངས་ཅིག་སླབ་གནང་མས། I think འདི་ཨིམ་པུརུབ་འདི་འབད་དེ་ར་ཡོད་ལགས། ཊེ་ནིང་འདི་ཨ་རྟག་ར་གནང་སྨོ་ལགས། Like 2 to 4 every day པ་ལགས། ཊེ་ནིང་འདི་ཏེ་གོང་འཕེལ་ཟེར་མ་པ་ཀོཆ་ཚུ་ཡང་ཨ་རྟག་ར་ང་ཊེ་ནིང་འབད་འབད་ཨ་ནི་སྦེ་ར་བྱུང་། ཏེ་མ་པ་ཁྱོད་ར་ཊེ་ནིས་ནམ་ལས་རྩེད་ནི་འགོ་བཙུགས་ཡི། ང་འདི་ལོ་11སྦེ་སྡོདཔ་ད་རྩེད་ནི་འགོ་བཙུགས་ཡི་ལགས། ཏེ་ཕམ་འདི་ཚུ་གི་རྒྱབ་སྐྱོར་འདི་ཚུ་བྱིན་ནི་འདུག་ག་ག་དེ་སྦེ། ཕམ་འདི་ཚུ་རྒྱབ་སྐྱོར་འདི་ཡོད་ལགས། ད་ཁྱོད་ཀྱིས་འབད་རུང་ག་དེ་སྦེ་ཅིག་སླབ་གནང་མས། ཁྱོད་ག་དེ་སྦེ་ཆུང་ཀུ་སྒང་ལས་ར་ཏེ་ལོ་ག་དེམ་ཅིག་ལས་རྩེད་དེ་གིས་སྦེ་ཏེ་ད་རིས་འབད་བའི་སྒང་ལས་ཏེ་ག་དེ་སྦེ་ར་རྩེད་ཚུགས་པས། ལོ་འདི་བདུན་ཨིན་ན་བརྒྱད་ཨིན་ན་དགུ་ཨིན་ན་ཅིག་ནང་ལས་རྩེད་ཡི། ཏེ་སྤྲོ་བ་ག་དེ་སྦེ་འོང་མས་ཁྱོད་ནཱ་རྩེད་ནི་ལུ། སྤྲོ་བ་འདི་ཐོནམ་མས་ལགས། རྩེད་ཡི་རྩེད་ཡི་རྩེད་ཡི་ར་སྡོདཔ་ད། ད་ཊེ་ནིས་རྩེད་དེ་གིས་ར་སྦེ་ཏེ་རྩེད་དེ་ར་སྡོད་ནི་ཟེར་ཏེ་མནོ་བསམ་བཏང་དོ་ག་ག་དེ་སྦེ་འབད་དོ། བཏང་མས་ལགས། ད་ནུམོ་ཁྱོད་ཀྱིས་འབད་རུང་སྨོ་ཤིག། ཏེ་ད་རིས་ཏེ་བུམོ་ཚུ་གི་ནང་ལས་འབད་བ་ཅིན་ཁྱོད་ར་ཏེ་དྲག་ཤོས་ཅིག་གི་ཏེ་གྲལ་ཁར་ཨིན་མས་པ། ཏེ་ཕྱི་རྒྱལ་ཁབ་ནང་ལུ་རྒྱལ་སྤྱི་གི་གནས་ཚད་ནང་ལུ་བཅའ་མར་གཏོགས་ཏེ་གིས་སྦེ་གོ་སྐབས་ཐོབ་སྦེ་འབདཝ་ད་ལུ། ད་ཨ་ནི་འབདཝ་ད་ལུ་ཊེ་ནིས་རྩེད་དེ་གིས་སྦེ་ར་ཏེ་མི་ཚེ་ཅིག་སྐྱོང་ཚུགས་ནི་བཟུམ་ཅིག་ཚོར་མས་ག་ལགས། ཡང་ཅིན་ལཱ་འདི་སོ་སོ་སྦེ་ར་འབད་དགོཔ་བཟུམ་ཅིག་ཚོར་མས། ག་དེ་སྦེ་མནོ་བསམ་ཅིག་བཏང་མས། མ་པ་ཊེ་ནིས་ཀྱིས་སྦེ་མི་ཚེ་སྐྱོང་ཚུགས་འོང་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་རོགས་ཕར་སོ་སོ་ཨ་དར་པོ་རོ་ཕེ་ཤ་ནཱལ་ཚུ་སྨོ་ལགས། ལྟཝ་ད་ལུ་རོགས་གེམ་ཚུ་རྩེད་འབདཝ་ད་ཝིན་འབདཝ་ད་ཧ་ལམ་ཐོབ་པས་ལགས། དེ་མ་ཚད་ང་བཅས་ར་ལས་ཊེ་ནིས་ཀྱིས་འབད་རུང་ཀོ་ཅིང་ཚུ་འབད་འབད་ཨརན་འབད་ཚུགས་པས་ཟེར་མནོཝ་མས་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ལུ་ཏེ་ཀོཆ་ཡོན་ཏན་རྒྱལ་མཚན་ལགས། ད་སློབ་སྟོན་པ་ཏེ་ཡོན་ཏན་རྒྱལ་མཚན་ཨིན་ཟེར་ཞུ་ནི་ལགས། ད་ཁོ་གིས་འབད་རུང་ཏེ་ད་རིས་ད་ང་བཅས་ར་ཊེ་ནིས་ཏེ་ཚོགས་པ་གི་ནང་ལུ་ཏེ་འདི་ནང་ལུ་སློབ་སྟོན་པ་སྦེ་ཏེ་ཕྱག་ཞུ་སྟེ་གིས་སྦེ་ད་རིས་ཏེ་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ་པའི་གི་སྐབས་ལུ་དེ་ཚུ་ཏེ་སློབ་སྟོན་འབད་དེ་གིས་སྦེ་ཏེ་ན་གཞོན་འདི་ཚུ་དང་གཅིག་ཁར་ལུ་ཏེ་དེ་སྦེ་ཏེ་འབདཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་སྦེ་ཞུ་ཨ་ནི་ཞུ་དགོ་པས་ལགས། ཏེ་ག་དེ་སྦེ་ང་བཅས་ར་ད་རིས་ནཱ་ཏེ་ན་གཞོན་འདི་ཚུ་ལགས། ཁོང་ཊེ་ནིས་རྩེད་ནི་ནང་ལུ་ཏེ་སྤྲོ་བ་དང་དང་འདོད་ག་དེ་སྦེ་བསྐྱེད་དེ་གིས་སྦེ་ད་རིས་ཨ་ནི་བཟུམ་ལས་རིམ་འགོ་འདྲེན་འཐབ་ད་ལུ་ག་དེ་སྦེ་བཅའ་མར་གཏོགས་མི་ག་དེ་སྦེ་འོང་མས་ལགས། ལགས། ཨ་ལུ་ཚུ་གི་སྤྲོ་བ་དང་དང་འདོད་འདི་གནམ་མེད་ས་མེད་འདུག་ཟེར་ཞུ་ནི་ཨིན་ལགས། ཏེ་ད་རེས་ཨ་ནི་བཟུམ་སྦེ་འགོ་འདྲེན་འཐབ་ད་ལུ་ང་བཅས་ཀྱིས་ད་རེས་རྐྱངམ་ཅིག་མེན་པར་ཧེ་མ་ལས་ར་འགོ་འདྲེན་འཐབ་འཐབ་ས་ཡོད་ཟེར་ཞུ་དོ་ལགས། གཙོ་བོ་ར་ང་བཅས་ར་གི་ཨ་ལུ་ཚུ་གི་ཨིང་སྐད་ནང་ཞུ་བ་ཅིན་ཊེ་ལེནཊ་ཟེར་སླབ་མས་ལགས། ཨ་ལུ་ཚུ་གི་ཊེ་ལེནཊ་བདག་བཟུང་ནི་གི་དོན་ལུ་ཨིན་པས་ལགས། དེ་ལས་ཊེ་ལེནཊ་འདི་བདག་བཟུང་ཞིནམ་ལས་སྦེ་དེ་ལས་ཁོ་ར་ཚུ་ནཱ་ང་བཅས་ར་ནཱ་ལུ་སྦེ་ཐོ་བཀོད་བཀོད་སྦེ་ལོ་གཅིག་ལོ་གཅིག་སྦྱང་བ་འབད་ཞིནམ་ལས་སྦེ་དེ་ལས་ཁོང་ཚུ་ལུ་གོ་སྐབས་ཡང་འདྲ་མ་འདྲཝ་ལེ་ཤ་ཡོད་ཟེར་ཞུ་དོ་ལགས། དེ་ལས་ཕྱི་ཁ་ལས་ཕར་བཏང་ཨན་ཌར་12ཀྱི་འོག་འཇུག་ལོ་12ཀྱི་འོག་འཇུག་བཏང་དེ་ལས་ལོ་14གི་འོག་འཇུག་ཡང་ཡོད་ཟེར་ཞུ་དོ་ལགས། ཏེ་དེ་ལས་ལྷག་པའི་དེ་ལས་རུང་ཕམ་གྱིས་རྒྱབ་སྐྱོར་མ་ཐུབ་ཐུབ་སྦེ་མཛད། དེ་ལས་ ད་ཅི་ཨ་ནི་ཞུ་དགོ་པས། ད་རྒྱལ་སྤྱི་གི་གནས་ཚད་ནང་ལུ་ང་བཅས་ར་གི་ད་ཊེ་ནིས་རྩེད་མི་འདི་ཚུ་ལགས། ཏེ་ཕྱི་ཁ་ལུ་འགྲན་བསྡུར་རེ་འབད་བར་འགྱོ་བའི་སྐབས་ལུ་ད་ད་རིས་སློབ་སྟོན་པ་སྦེ་ནཱ་བུ་བྱོན་ཏེ་འོང་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་རྩེད་འགྲན་འབད་མི་ཏེ་ཨ་ལུ་དང་དེ་ལས་ཕྱི་ཁ་ལས་རོགས་རྩེད་འགྲན་འབད་མི་འདི་ཚུ་གི་ཁྱད་པར་རེ་འདུག་ག་ལགས། ཏེ་ག་དེ་སྦེ་འདུག་ལགས་ནཱ་ཡང་། ལགས་ལགས། བཀའ་དྲིན་ཆེ་ཟེར་ཞུ་དོ་ལགས། ང་བཅས་ཀྱི་ད་རེས་མདང་ཞག་དབྱིན་ཟླ་དང་པའི་ནང་ལུ་ང་བཅས་མར་བང་ལ་དེཤ་འགྱོ་ཡི་ལགས། ཨ་ལུ་ལོ་14གི་འོག་ལུ་འཁྱིད་འབག་སྟེ་ལགས། དེ་ནང་ལུ་ང་བཅས་ཀྱིས་གནམ་མེད་ས་མེད་ཅིག་འདི་འབད་མ་ཚུགས་ལགས། དེ་འབད་རུང་ང་བཅས་ར་ཨ་ལུ་ཚུ་གིས་གནམ་མེད་ས་མེད་རྩ་འགེངས་ཟེར་ཞུ་དོ་ལགས། ཏེ་ཁོང་ར་ཚུ་སྦྱང་བ་དང་ཚུ་ཏེ་ང་བཅས་ནཱ་དང་ཕྱདཔ་ད་ཏེ་ཁོང་མར་འདི་སྦྱང་བ་མ་ཐུབ་ཐུབ་སྦེ་འབད་དེ་ང་བཅས་ཀྱིས་ཨ་ཙི་ཙི་འདི་ལཱ་ཁག་རྐྱབ་མས་ཟེར་ཞུ་དོ་ལགས། དེ་འབད་རུང་ལཱ་ཁག་རྐྱབ་ཅི་ཟེར་སླབ་རུང་ད་ང་བཅས་ར་གིས་ནཱ་ཨ་ནི་བཟུམ་སྦེ་གོ་སྐབས་ཅིག་ནཱ་ཨ་ནི་བཟུམ་སྦེ་ད་ཤུལ་མ་ལས་ཏེ་ང་བཅས་ཀྱིས་ལེགས་ཤོམ་འབད་འོང་ཟེར་མནོ་བའི་རེ་བ་དང་སྨོན་ལམ། ད་ལྟོ་ནཱ་ལུ་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་གི་ཏེ་ན་གཞོན་ཨ་ལུ་འདི་ཚུ་གི་སྒང་ལས་ད་ཊེ་ནིས་འདི་ཚུ་རྩེད་ནི་འདི་ཚུ་ཏེ་ག་དེ་སྦེ་འགོ་བཙུགས་ཏེ་གི་སྦེ་ཁོང་གི་ད་རིམ་པ་ག་དེ་སྦེ་ག་དེ་སྦེ་འགྱོ་དོ་ག། ཏེ་དང་པ་འགོ་བཙུགས་པའི་སྒང་ལས་ད་བེ་སིཀ་ཀོརསི་སྨོ་ལགས། ད་ཨ་ནི་བཟུམ་སྦེ་ད་རང་རང་སོ་གི་རིག་རྩལ་ད་སི་ཀིལསི་འདི་ཚུ་ལགས། ད་ཨ་ནི་སྦེ་ག་དེ་སྦེ་འགོ་བཙུགས་ཏེ་གི་སྦེ་ལྷབ་སྟེ་གི་སྦེ་ཨ་ནི་སྦེ་འགྱོ་དགོཔ་སྨོ་ལགས། ནཱ་ཊེ་ནིས་ཀྱི་ཐད་ཁར་ལུ་འབད་བ་ཅིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཨ་ནི་ང་བཅས་ཀྱི་ཊེ་ནིས་འདི་ད་ང་གིས་ད་ཅི་ལས་ཞུ་ཡི་ལགས། ཨ་ཙི་ཅིག་ལཱ་ཁག་ཡོད་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ནཱ་མི་མང་ཤོས་ཅིག་གིས་ཊེ་ནིས་རྩེད་མི་ཚུགས་པས་ལགས། ད་ད་ནངས་པ་ང་བཅས་ཡར་རོགས་ང་བཅས་ར་གི་རྒྱལ་སྤྱིའི་ཊེ་ནིས་ནང་ལས་གནམ་མེད་ས་མེད་བསྒྱུར་བཅོས་འབད་དེ་གི་སྦེ་ཏེ་ད་ཨ་ལུ་འདི་ཚུ་སྐྱེས་ལོ་10 12 14འོག་འཇུག་གི་དོན་ལས་ཁོང་ར་གིས་ཕར་ལས་ང་བཅས་ད་ཅ་ཆས་རེ་ཀེཊ་བོལ་ཨ་ནི་ཚུ་པུ་ར་རོགས་ཁོང་གིས་ཕར་ལས་བསྒྱུར་བཅོས་འབད་དེ་གི་སྦེ་གཏོང་ནི་འདི་གིས་ཏེ་ད་ཨ་ལུ་འདི་ཚུ་ལོ་10འོག་འཇུག་ལས་འགོ་བཙུགས་པའི་སྒང་ལས་མར་ང་བཅས་ར་གི་ད་ནངས་པ་ནཱ་གི་མཐོང་ས་ཨིན་པས། བོལ་ཊེ་ནིས་བོལ་འདི་ཚུ་ཡང་ད་སི་ཊེཇ་གསུམ་སྦེ་ཡོད་པས་ལགས། ད་རེཌ་ཨོ་རེནཇ་གི་རིན་ཟེར། ད་ ཏེ་འགོ་བཙུགསཔ་ད་ལུ་ཏེ་ཁོང་ཧེནཌ་ཨའི་ཀོ་ཨོར་ཌི་ནེ་ཤཱན་རེ་ཀེཊ་དང་ཧེནཌ་ཨའི་ཀོ་ཨོར་ཌི་ནེ་ཤཱན་འབད་ནི་དེ་ལས་པུ་ར་ཨ་ནི་རེ་ཀེཊ་ཨ་ནི་བོལ་དམརཔོ་འདི་ཚུ་གིས་སྦེ་འགོ་བཙུགས་པས་ལགས། ཏེ་མ་པ་ཨ་ལུ་ཟེར་མེན་ལགས། ག་གིས་ར་ལྷབ་རུང་ར་ད་འདི་ནང་ལས་འགོ་བཙུགས་པ་ཅིན་འཇམ་ཏོག་ཏོ་སྦེ་འགོ་བཙུགས་ཚུགས་པས་ཟེར། ད་ཨ་ནི་འབད་ནི་འདི་གིས་རུང་རྒྱལ་སྤྱི་ཊེ་ནིས་ཀྱི་ཨ་ནི་བཟུམ་སྦེ་ཁོང་གིས་ཕར་ལས་ཨིམ་པོརོ་ཝའིཛ་འབད་དེ་གིས་སྦེ་བཏང་ནི་འབད་ནི་འདི་གིས་ཏེ་ད་ལྟོ་ནཱ་མཁྱེན་ས་ཨིན་ལགས། ནཱ་གིས་མཐོང་ས་ཨིན། ཨ་ལུ་འདི་ཚུ་ལ་ལུ་ཕར་སི་ཊེཇ་གསུམ་སྦེ་ཡོད་པས་ལགས། ལོ་10་གྱི་12་དང་14་ཟེར་ཨ་ནི་སྦེ་ཡོད་པས་ལགས། ད་སྦྱོང་བརྡར་འབད་བའི་གི་སྐབས་ལུ་ཁོང་འདི་ཚུ་ལུ་ད་ང་བཅས་ར་ཏེ་ག་ར་ཏེ་མ་པ་རང་གིས་ར་ཉོ་སྟེ་གིས་སྦེ་འབད་བ་ཅིན་ད་ཊེ་ནིས་འདི་འགྲོ་སོང་ཆེ་བའི་གི་གཞན་རྩེད་འགྲན་དང་ཕྱདཔ་ད་ལུ་ཨ་ཙི་རེ་དེ་ནང་ལུ་འགྲོ་སོང་རྐྱབ་དགོཔ་ཨ་ཙི་ཏེ་འདུག་པ་ལགས། ད་ཨ་ནི་འབདཝ་ད་ལུ་ག་ར་ནཱ་ལས་བྱིན་དོ་ག་ལགས། ཏེ་ཁོང་སྦྱོང་བརྡར་འབད་བའི་གི་སྐབས་ལུ་ད་ང་བཅས་ར་གི་ཊེ་ནིས་རྩེད་ནི་གི་རྩེད་ཐབས་ད་བེཊ་ཨིན་མས་སྨོ་ལགས། རེ་ཀེཊ་ཨིན་མས། དེ་ལས་བོལ་འདི་ཚུ་ག་ར་ནཱ་ལས་སྦེ་བྱིན་དོ་ག་ལགས། ག་དེ་སྦེ། ཏེ་མ་པ་ད་ལྟོ་ནཱ་གིས་བལྟ་ས་ཨིན་ལགས། ང་བཅས་ཨ་ནི་རེ་ཀེཊ་དང་བོལ་འདི་ཚུ་འདི་པུ་ར་ང་བཅས་ཀྱིས་ནཱ་ལས་རིན་སྟོང་པ་སྦེ་པུ་ར་ང་བཅས་ཀྱིས་ནཱ་ལས་ར་ཨེ་རེནཇ་འབད་དོ། ཏེ་ག་ཅི་སྨོ་ཟེར་བ་ཅིན་ཨ་ནི་རེ་ཀེཊ་ཆུང་ཀུ་མ་པ་ཐོབ་ནི་འདི་བ་ཛར་ལུ་ཡང་ཐོབ་པས། ད་ཕར་ང་བཅས་ར་གི་ཡར་བ་ཛར་ལས་ཕར་ཉོ་ནི་ཐོབ་པས། དེ་འབདཝ་ད་ཁོང་ར་ལུ་དགོ་པའི་གི་ཅ་ཆས་ལེགས་ཤོམ་སྦེ་མི་ཐོབ་པས་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཨའི་ཊི་ཨེཕ་ནང་ལུ་ནེམ་འབད་དེ་གིས་སྦེ་ཨའི་ཊི་ཨེཕ་ནང་ལས་ང་བཅས་ལུ་ད་རུང་རེ་ཀེཊ་ཆུང་ཀུ་བོལ་སོཕཊ་བོལ་ཨ་ནི་འདི་ཚུ་པུ་ར་ཕར་ལས་ཐོབ་སྟེ་གིས་སྦེ་ཏེ་གྲོགས་རམ་བཟུམ་ཅིག་ལགས། ཨ་ནི་འབད་ནི་འདི་གིས་ད་འདི་ནང་ལུ་གནམ་མེད་ས་མེད་ཨ་ལུ་འདི་ཚུ་ཁོང་ར་བརྩོན་ཤུགས་བསྐྱེད་དེ་གིས་སྦེ་ལྷབ་པར་འོངམ་མས་ལགས། ག་ཅི་སྨོ་ཟེར་བ་ཅིན་ད་འཇམ་ཏོག་ཏོ་བཟོ་ཡི་པ་ལགས། ཊེ་ནིས་ལྷབ་ནི་གི་དོན་ལས་ཨ་ལུ་འདི་ཚུ་ཁོང་ར་རོགས་ལྷབ་དགོ་མནོ་སྟེ་འབད་བ་ཅིན་ད་ང་བཅས་འགོ་བཙུགསཔ་ད་ར་ང་བཅས་ད་ལེགས་ཤོམ་སྦེ་སྟོན་ནི་སྦེ། དེ་ལས་ཁོང་ར་གི་ཊེཀ་ནིཀ་འདི་ཚུ་ཨ་ཙི་ལེགས་ཤོམ་སྦེ་ལྷབ་ནི་གི་དོན་ལས་སྦེ་ང་བཅས་ཀྱིས་ཨ་ནི་སྦེ་ལས་རིམ་བརྩམས་ཏེ་ཡོད་ལགས། ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ད་རིས་ང་བཅས་ར་འབྲུག་ཊེ་ནིས་ཚོགས་པ་གི་ཏེ་སྲིད་འཛིན་ནོར་ཏེ་ཚེ་དབང་འགྱུར་མེད་ཨིན་ཟེར་ཞུ་ནི་ལགས། ཏེ་འདི་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ཊེ་ནིས་ཀྱི་ཚོགས་སྡེ་གི་ཁ་ཐུག་ལས་སྦེ་ཏེ་ང་བཅས་ར་ཏེ་ལུང་ཕྱོགས་ནང་ལས་ཕར་འབད་རུང་འདྲ་ཏེ་སློབ་གྲྭ་ཁག་ནང་ལས་ཕར་འབད་དེ་འབད་རུང་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་སྦྱོང་བརྡར་གྱི་ལས་རིམ་ཏེ་སྲིད་བྱུས་ཀྱི་ལས་རིམ་འདི་ཚུ་ག་དེ་སྦེ་ར་བརྩམས་ཏེ་ཡོདཔ་ཨིན་ན་ཏེ་དྲི་ལན་ཅིག་འབད་དེ་གིས་སྦེ་ནཱ་ལས་མར་ཕུལ་འོང་ཟེར་ཞུ་ནི་ལགས། ད་ད་རིས་ཊེ་ནིས་ཏེ་ཚོགས་པ་ནང་ལུ་ད་འདི་ནང་ལུ་ཕྱག་ལཱ་མཛད་མི་ལེ་ཤ་ཅིག་ར་དགོ་པས་ལགས། ད་འཛིན་སྐྱོང་པ་འདི་ཚུ་ཏེ་ག་དེ་སྦེ་ག་དེ་སྦེ་རེ་ག་དེ་ལས་ཅིག་ང་བཅས་ར་གི་ཁག་ཆེ་ཤོས་འདི་སློབ་སྟོན་པ་འདི་ཚུ་ཨིན་པས་ལགས། ཀོཆ་འདི་ཚུ་ཨིན་པས་ལགས། ཀོ་ཆེས་འདི་ཚུ། འདི་ཚུ་ཡང་ཁོང་ག་དེ་སྦེ་ལངམ་མ་ལངམ་ག་དེ་སྦེ་ག་ཁྱད་རིག་ག་དེ་སྦེ་ད་སྦྱོང་བརྡར་སློབ་སྟོན་པ་འདི་ཚུ་ལུ་ཏེ་ཁྱད་རིག་འདི་ཚུ་ཡང་ག་དེ་སྦེ་ག་འདི་ཚུ་ག་དེ་སྦེ་ལགས་གནས་སྟངས་ཅིག་ལགས། ལགས་སོ། ད་ཀོ་ཆེས་ཀྱི་ཐད་ཁར་ལུ་ལྷོདཔ་ད་ལུ་དུམ་གྲ་ཅིག་ཏེ་ད་རིས་ང་བཅས་དཀའ་ངལ་ཡོད་ལགས། རྒྱལ་ཁབ་ནང་ལུ་དང་པ་ཅིག་ལུ་མ་དངུལ་གྱི་ཏེ་དཀའ་ངལ་ཐོནམ་ཨིན་པས། གཉིས་པ་ཟེརཝ་ད་ལུ་མཁས་མཆོག་གི་དཀའ་ངལ་ཐོནམ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཀོ་ཆེས་རྐྱངམ་ཅིག་མེན། ཏེ་ད་ཊེ་ནིས་འདི་དུམ་གྲ་ཅིག་ང་བཅས་ཊེ་ནིས་འདི་འདི་གི་རྩེད་ཐང་དང་དེ་ལས་ཏེ་ད་ང་བཅས་ཀྱི་ཕེ་སི་ལི་ཊིས་འདི་ཚུ་བྱིན་པ་ལུ་ཏེ་ང་བཅས་ར་གི་ཐང་ག་ག་ནང་ལས་དེ་སྦེ་ཏེ་ད་ཊེ་ནིས་རྩེད་མི་ཚུགས་པས། དེ་ནང་ལུ་དུམ་གྲ་ཅིག་ཟད་འགྲོ་ཅིག་མ་བཏངམ་འདྲཝ་ཅིག་འབད་བ་ཅིན་ཊེ་ནིས་རྩེད་ཐང་འདི་ཏེ་བཟོ་ཚུགས་པར་ཨ་ཙི་ལཱ་ཁག་བཏངམ་ཨིན་པས། གཉིས་པ་ཟེརཝ་ད་ལུ་ཊེ་ནིས་འདི་དུམ་གྲ་ཅིག་མཁས་མཆོག་གི་ཏེ་རྩེད་རིགས་ཅིག་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཨིནམ་ད་ལུ་ཏེ་ད་རུང་ཏེ་ཧིང་སངས་ས་སྦེ་ཞུ་དགོ་པས། ཏེ་གནམ་མེད་ས་མེད་མཁས་མཆོག་མེདཔ་འདྲཝ་ཅིག་འབད་བ་ཅིན་ཊེ་ནིས་འདི་ཏེ་ང་བཅས་ཀྱིས་ལག་ལེན་འཐབ་མ་ཚུགས་པའི་གི་ཏེ་གནས་སྟངས་བཟུམ་ཅིག་སྦེ་འགྱོཝ་ཨིན་པས། དེ་སྦེ་མེན། ཏེ་ང་བཅས་ཊེ་ནིས་འདི་ག་གིས་ཡང་རྩེད་ཚུགས། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་གནས་སྟངས་ནང་ལུ་ང་བཅས་ཀྱི་ཀོ་ཆ་ཁོང་གསུམ་དེ་ཅིག་ཡོད་ལགས། ད་ཨ་ནི་འཕྲོ་མཐུད་དེ་ཞུ་དགོ་པས། ཅིག་ད་རིས་ད་འབྲུག་ཊེ་ནིས་ཚོགས་པ་གི་ཁ་ཐུག་ལས་སྦེ་ད་ཨ་ནི་བཟུམ་མའི་གི་ལས་རིམ་ཏེ་སྦྱོང་བརྡར་བྱིན་ནི་གི་འབད་རུང་འདྲ། ཏེ་ན་གཞོན་ཨ་ལུ་འདི་ཚུ་གནམ་དགུན་གྱི་སྐབས་འབད་རུང་འདྲ། གནམ་བྱཱར་འབད་རུང་འདྲ། ད་ལུང་ཕྱོགས་ནང་ལས་ཕར་ཡང་ང་བཅས་ཀྱིས་ད་འདི་ཚུ་ལྷོད་དགོཔ་འདི་ག་ནི་བ་ཁག་ཆེཝ་ཅིག་མཇལ་ལགས། ད་ཨ་ནི་འབདཝ་ད་ལུ་ལུང་ཕྱོགས་ནང་ལས་ཕར་ག་དེ་སྦེ་ཨིན་ན་སློབ་གྲྭ་ནང་ལས་ཕར་ཡང་འདི་བཟུམ་མའི་གི་ལས་རིམ་རེ་ད་རྩེད་འགྲན་འབད་ནི་གི་འདི་ཚུ་ཏེ་ལས་རིམ་རེ་བརྩམས་ཏེ་གིས་སྦེ་འདི་ཚུ་མཛད་དོ་ག། ག་དེ་སྦེ་ཡོད་ག་གནས་སྟངས་ཅིག་ལགས། ལགས་བཀའ་དྲིན་ཆེ། ཏེ་མ་གཞི་འདི་གི་ཐད་ཁར་ལུ་ལྷོདཔ་ད་ལུ་ང་བཅས་ཀྱི་རེ་བ་དང་དམིགས་དོན་འདི་རྒྱལ་ཁབ་གཅིག་གི་ནང་འཁོད་ནང་ལུ་ཏེ་རྫོང་ཁག་20་ནང་ལུ་ག་ར་ལུ་ཁྱབ་ཚུགས་པ་ཅིན་ཟེར་བའི་གི་ཏེ་རེ་བ་སྦོམ་སྦེ་ར་ཡོད། ཏེ་ཡོདཔ་ད་ལུ་འདི་ནང་ལུ་མི་སྟོབས་ཀྱི་དཀའ་ངལ་དང་དེ་ལས་རྩེད་རིགས་ཀྱི་ཏེ་རྒྱུ་དངོས་ཀྱི་དཀའ་ངལ་སྦོམ་སྦེ་ཡོད། ཏེ་ཊེ་ནིས་ཕེ་སི་ལི་ཊིས་མེད་པ་ལས་བརྟེན་ཏེ་གིས་ད་ཏེ་འདི་ནང་ལུ་མི་སྟོབས་ཀྱི་དཀའ་ངལ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ག་དེ་སྦེ་གཟིགསཔ་སྨོ་ཟེར་བ་ཅིན་དང་པ་འདི་ང་གིས་ཐོ་མ་ཞུ་བའི་ཧེ་མ་ལུ་ག་དེ་སྦེ་གཟིགསཔ་སྨོ་ཟེར་བ་ཅིན་ང་བཅས་སློབ་གྲྭ་ཁག་ནང་ལུ་SSI ཟེར་ School sports. School sports instructor ཟེར་ཁོང་ཏེ་ང་བཅས་ཤེས་རིག་ལྷན་ཁག་གི་ཁ་ཐུག་ ཐོག་ལས་དེ་སྦེ་ངོས་འཛིན་འབད་དེ་གི་སྦེ་འདུག་པ་ལགས། ཏེ་ངོས་འཛིན་འབད་དེ་གི་སྦེ་ཏེ་གདམ་འཐུ་འབད་དེ་གི་སྦེ་ཁོང་ཚུ་ཨ་ནི་ཚུ་ལུ་ལོ་རེ་རེ་ལུ་ང་བཅས་ཀྱིས་སྦྱོང་བརྡར་བྱིན་ནི་ཡོད་པས་ལགས། བདུན་ཕྲག་གཉིས་གཉིས་དེ་ཅིག་གི་ནང་ལུ་སྦྱོང་བརྡར་བྱིན་འབད་ཞིནམ་ལས་ཏེ་ཁོང་གི་སློབ་གྲྭ་ཁག་ནང་ལུ་ཏེ་ཊེ་ནིས་འདི་གོང་འཕེལ་གཏང་ནི་གི་དོན་ལས་ཊེ་ནིས་ཀྱི་ཁྱད་ཆོས་དང་དེ་ལས་ཊེ་ནིས་ཀྱི་ཅ་ཆས་འདི་ཚུ་རེ་ཀེཊསི་དང་བོལསི་དང་འདི་ཚུ་ཁོང་ཚུ་གི་ལག་པར་བཏང་ཞིནམ་ལས་ཏེ་སློབ་གྲྭ་ཁག་ནང་ལུ་བཏང་སྟེ་གི་སྦེ་སློབ་གྲྭ་ཁག་ནང་ལུ་ཊེ་ནིས་ཀྱི་ངོ་སྤྲོད་དང་ཊེ་ནིས་གོང་འཕེལ་འདི་དེ་སྦེ་བཏང་མི། ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་རྫོང་ཁག་བཞི་དེ་ཅིག་ནང་ལུ་ཏེ་ནཱ་འགོ་འདྲེན་འཐབ་སྟེ་གི་སྦེ་ཡོད། ཏེ་སློབ་ཕྲུག་འབད་བ་ཅིན་སློབ་ཕྲུག་བསྡོམས་ཀྱིས་3000་དེ་ཅིག་ལུ་ཁྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་བཟུམ་མའི་གི་ལས་རིམ་འཐབ་སྟེ་གི་སྦེ། ཏེ་འདི་ནང་ལས་ང་བཅས་ཀྱིས་ག་ཅི་འབདཝ་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ད་རེས་འགོ་འདྲེན་འཐབ་མི་གནད་དོན་ཅིག་ཨ་ནི་ཨིན་པས་ལགས། རྒྱལ་ཡོངས་ཀྱི་གནས་ཚད་ནང་ལུ་ཁྱད་དུ་འཕགས་པ་ཁྱད་ཆོས་ཨ་ལུ་ལྕོགས་གྲུབ་ཡོད་མི་དོན་གཉེར་ཡོད་མི་ཨ་ལུ་ཚུ་གིས་ཊེ་ནིས་རྩེད་ཚུགས་པས་ཟེར་བའི་གི་ངོས་འཛིན་འབད་ཞིནམ་ལས་ལོ་འབད་བ་ཅིན་ལོ་16་གི་མན་ཆད་གཅིག། ལོ་14་གི་མན་ཆད། ལོ་12་ཀྱི་མན་ཆད་ཟེར་ཨན་ཌར་14། ཨན་ཌར་16། ཨན་ཌར་10་ཟེར་ཨ་ནི་ནང་ལས་རྒྱལ་ཡོངས་ཀྱི་ནེ་ཤ་ནཱལ་སི་ཀོཌ་ཟེར་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་རྒྱལ་ཡོངས་ཀྱི་རྩེད་འགྲན་པ་ཟེར་ངོས་འཛིན་འབད་ཞིནམ་ལས་འདི་དུས་རྒྱུན་དུ་ཏེ་ཉིནམ་ཨ་རྟག་ར་ཁོང་ལུ་ཏེ་སྦྱོང་བརྡར་བྱིན་ཏེ་གི་སྦེ་དེ་ལས་ཁོང་ཚུ་གིས་ཏེ་རྒྱལ་སྤྱི་གི་གནས་ཚད་ནང་ལུ་ཏེ་བཅའ་མར་གཏོགས་ཚུགསཔ་སྦེ་བཟོ་ནི་གི་ཐབས་ལམ་དེ་སྦེ་ཡོད། ད་མཇུག་ཅིག་ཞུ་དགོ་པས་ལགས། ནཱ་ལུ་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཊེ་ནིས་རྩེད་ས་གི་ཏེ་ས་ཁོངས་ནང་ལུ་འོང་སྦེ་འབདཝ་ད་ལུ་མ་པ་ཊེ་ནིས་ཏེ་རྩེད་ནི་གི་ཏེ་ཐང་འདི་ཚུ་འདི་ཏེ་གཞི་འདི་ཅིག་གནམ་མེད་ས་མེད་ཏེ་ལེགས་ཤོམ་སྦེ་ར་འདུག་ཟེར་ཞུ་ནི། ཨིན་རུང་ཏེ་ད་རང་དང་ཞག་ཁམས་ཅིག་ཁར་ལུ་ཏེ་འདི་ནང་ལུ་ང་བཅས་ར་འཛིན་སྐྱོང་པ་འདི་ཚུ་འབད་རུང་ད་འདི་ནང་ལུ་ཡིག་ཚང་ནང་ལུ་ཕྱག་ལཱ་མཛད་མི་འདི་ཏེ་ཚོགས་པ་ནང་ལུ་མ་པ་ལས་དགོ་ལགས། ད་ཨ་ནི་འབདཝ་ད་ལུ་ད་རིས་ཁྱིམ་ཡོད་མི་འདི་ཏེ་རྩ་བ་ལས་ར་མེ་གིས་འཚིག་སྦེ་འབདཝ་ད་ལུ་ད་རིས་གནས་སྟངས་ཅིག་ག་ཅི་བཟུམ་ཅིག་ནང་ལུ་འགྱུར་སོ་ཡི་ལགས། ད་ནཱ་ལས་ཕར་འཆར་གཞི་ལས་རིམ་ཅིག་ག་དེ་སྦེ་བརྩམས་དོ་ལགས། ཏེ་ད་རེས་ཏེ་ད་རང་བཞིན་གྱི་རྐྱེན་ངན་ཏེ་ད་སྟབས་མ་བདེ་བའི་གི་ཏེ་ང་བཅས་ར་གི་ཉེ་བའི་གི་གཉིད་ལམ་ནང་ཡང་མ་མཐོང་བའི་གི་རྐྱེན་ངན་སྦོམ་ཅིག་ང་བཅས་ཀྱི་ཊེ་ནིས་ཚོགས་པ་ལུ་དེ་སྦེ་བྱུང་ཡི། ཏེ་ནཱ་དང་ཞག་ཟླཝ་དག་པ་ཅིག་གི་ཧེ་མ་ལུ་ཏེ་སྟབས་མ་བདེ་བའི་གི་གནས་ཚུལ་ཨ་ནི་བཟུམ་ཅིག་ཏེ་ང་བཅས་ར་གི་ད་ལྟོ་ཚུན་ཚོད་བར་ན་ལུ་གནམ་ལོ་1970་ལྷག་ཙམ་ཅིག་གི་ནང་ལས་ཡོད་པའི་གི་ང་བཅས་ཀྱི་ཡིག་ཚང་ལྟེ་བ་འདི་ཏེ་ང་བཅས་ཀྱི་ནཱ་རང་གི་དབང་ཚད་རང་གི་བྱ་ཐབས་མེད་པའི་གི་ངང་ལུ་སྦེ་ཏེ་མེ་ལུ་ཤོར་སོ་ཡི་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་ཡིག་ཚང་གི་ལས་བྱེད་ཡོད་མི་དེ་ནང་ལུ་ཅ་ཆས་དག་པ་ཅིག་ཡོད་མི་དེ་ལས་ང་བཅས་ར་གི་ད་ཚུན་ཚོད་འབད་མི་གི་འདི་ཚུ་ག་ར་ཐལ་བ་བརླག་ཚར་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ལུ་ཏེ་ང་བཅས་ཡོད་པའི་གི་སྐྱིད་ཚོགས་འདི་ནང་ལུ་ཏེ་འགན་ཁུར་སྦོམ་ཤོས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ད་ད་རིས་ཨ་ནི་ཏེ་ང་བཅས་རྒྱལ་ཡོངས་ཀྱི་ཏེ་རྒྱལ་ཡོངས་ཊེ་ནིས་ཚོགས་པའི་ཡིག་ཚང་ལྟེ་བ་འདི་བཟོ་དགོ་པའི་གི་ཏེ་འགན་ཁུར་སྦོམ་སྦེ་ཡོད། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ཊེ་ནིས་ཚོགས་པ་འདི་ཏེ་ང་བཅས་ནཱ་བྷུ་ཊཱན་ཨོ་ལིམ་པིག་ཀོ་མི་ཊི་གི་ཏེ་མངའ་འོག་ལུ་སྦེ་ཏེ་བི་ཨོ་སི་གི་ཨེ་ཕི་ལི་ཨེ་ཊེཌ་ཕེ་ཌེ་རེ་ཤཱན་ཅིག་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་བི་ཨོ་སི་ལུ་ཡང་ཏེ་ང་བཅས་ཀྱིས་ཞུ་དང་ཞུ་བཞིན་དུ་ཡོད། ཏེ་རྒྱལ་ཁབ་ཀྱི་གཞུང་ལུ་ཡང་ཏེ་ཞུ་དང་ཞུ་བཞིན་དུ་ཡོད། ང་བཅས་ར་གི་ཁ་ཐུག་ལས་ཡང་ཏེ་རང་མི་སེར་རེ་ག་ཅི་ལོ་ང་བཅས་ར་སྐྱིད་ཚོགས་ཀྱི་འཐུས་མི་ཚུ་རེ་རེ་བཞིན་དུ་གིས་འགན་ཁུར་འབག་སྟེ་གི་སྦེ་འདི་གི་མ་དངུལ་འདི་ཚུ་ཏེ་ག་དེ་དྲག་དྲག་ཅིག་ཕར་དང་ཚུར་ལས་འཚོལ་ཏེ་གི་སྦེ་ཏེ་རྒྱལ་སྤྱིའི་ཊེ་ནིས་ཚོགས་པ་ཨའི་ཊི་ཨེཕ་དང་ཏེ་ཨེ་ཤི་ཡན་ཊེ་ནིས་ཚོགས་པ་ཨེ་ཤི་ཡན་ཊེ་ནིས་ཕེ་ཌེ་རེ་ཤཱན་གཉིས་ཆ་ར་ལུ་དེ་ལས་དེ་བཟུམ་སྦེ་ཏེ་ང་བཅས་ར་གི་ངོ་ཤེས་པའི་གི་ཏེ་རྒྱལ་སྤྱིའི་ཊེ་ནིས་ཕེ་ཌེ་རེ་ཤཱན་འདི་ཚུ་དང་གཅིག་ཁར་ཁ་སླབ་སྦེ་ཏེ་དུམ་གྲ་རེ་ཕར་དང་ཚུར་འབད་འབདཝ་ད་ལུ་ཏེ་ཧ་ལམ་ཅིག་མ་དངུལ་འབད་བ་ཅིན་ས་ཡ་15་དེ་ཅིག་གི་རྩིས་ང་བཅས་ར་གི་ཁ་ཐུག་ལས་ཐོབ་ཚུགས་ཅི། ཨིན་རུང་ཡང་ད་རེས་ང་བཅས་ཀྱི་ཏེ་ཌོ་རིང་ཟེར་སླབ་ཨིན་པས། ཏེ་འཆར་གཞི་འདི་ཚུ་བཟོ་ལོག་བཟོ་ནི་གི་ཨ་ནི་འབད་འབདཝ་ད་ལུ་བསྡོམས་ཀྱི་འཆར་གཞི་གི་ཌོ་རིང་འདི་ཚུ་ནང་ལུ་ཧ་ལམ་ཅིག་ས་ཡ་60་དེ་ཅིག་འགྱོ་ནི་གི་འཆར་གཞི་ཅིག་དེ་སྦེ་ཐོནམ་ཨིན་པས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཞུ་ཐབས་ག་ཏེ་ཡང་མིན་འདུག། ཏེ་ད་རེས་ཏེ་བི་ཨོ་སི་དང་ཏེ་གཞུང་ལུ་ཏེ་སྤྱན་འབུལ་ཏེ་ད་རེས་ཀྱི་འཆར་གཞི་13་པའི་ནང་ལུ་ཏེ་ཚུད་ཚུགསཔ་ཅིག་སྦེ་ཏེ་ག་དེ་དྲག་དྲག་ཅིག་ད་ང་བཅས་ར་ཁ་ཐུག་ལས་དོན་གཉེར་བསྐྱེད་དོ། ཏེ་གཞུང་གི་ཁ་ཐུག་ལས་ང་བཅས་ད་རེས་ཀྱི་དམིགས་དོན་དམིགས་ཡུལ་དང་དམིགས་གཏད་ངོ་མ་འདི་ཏེ་ང་བཅས་ར་གི་རྒྱལ་ཁབ་ཀྱི་རྒྱལ་ཡོངས་ཀྱི་གནས་ཚད་ནང་ལུ་ན་གཞོན་གོང་འཕེལ་གཏང་ནི་གི་ཐབས་ལམ་ཨིནམ་ལས་བརྟེན་ཏེ་གི་སྦེ་འདི་ཚུ་ལུ་དམིགས་པ་བསྐྱེད་དེ་གི་སྦེ་ཏེ་ད་རེས་ང་བཅས་འདི་ཏེ་ལོག་འཕྲལ་མགྱོགས་སྦེ་ར་ཏེ་ལོག་ཉམས་བཅོས་འབད་ཏེ་ཧེ་མ་གི་ཏེ་ད་རྒྱལ་ཡོངས་ཊེ་ནིས་ཚོགས་རྒྱལ་ཡོངས་ཊེ་ནིས་ཀྱི་ནེ་ཤ་ནཱལ་ཊེ་ནིས་སེན་ཊར་འདི་ཏེ་རྒྱལ་ཡོངས་ཊེ་ནིས་ལྟེ་བ་ཟེར་ཞུ་དགོཔ་ཨིན་མས། ཏེ་ཨ་ནི་འདི་ཏེ་ལོག་སྟེ་སྔར་བཞིན་དུ་སྔར་ལས་ལྷག་སྟེ་གི་སྦེ་ཏེ་ལེགས་ཤོམ་སྦེ་བཟོ་ཚུགས་པའི་གི་ཏེ་རེ་བ་བསྐྱེད་དེ་གི་ཡོད་ཟེར་ཞུ་ནི་ལགས། ད་མཇུག་ཅིག་ནང་ལུ་ཞུ་དགོ་པས། ད་རིས་ནཱ་ད་ཊེ་ནིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ ད་མ་པ་རྩེད་ཐང་འདི་ཏེ་རྩེད་ཐང་བཞི་དེ་ཅིག་ཏེ་གནམ་མེད་ས་མེད་ལེགས་ཤོམ་སྦེ་བཟོ་སྟེ་གི་སྦེ་འདུག་ལགས། ཨིན་རུང་ད་རིས་ཅིག་ང་བཅས་ར་ནཱ་ཏེ་ཡིག་ཚང་ཅིག་འདི་མ་པ་ལས་དགོ་པས་པ་ལགས། རྩེདམོ་རྩེ་ས་གི་ས་ཁོངས་ནང་ལུ་འདི་ནང་ལུ་ཕྱག་ལཱ་མཛད་མི་ལཱ་འབད་མི་ཡང་དགོཔ་ཨིན་མས། ད་ཨ་ནི་འབདཝ་ད་ལུ་ད་རིས་འདི་ནང་ལུ་ཁྱིམ་ཅིག་ཨིན་པས། འདི་མི་གི་རྩ་བ་ལས་ར་འཚོལ་ཏེ་གི་སྦེ་འབདཝ་ད་ལུ་འདི་ཚུ་ཡང་ད་ནཱ་བུ་གི་ཁ་ཐུག་ལས་ད་ཤུགས་བཏོན་དགོཔ་འདུག་པ་ལགས། ད་ཡང་ཅིན་གཞུང་ལུ་ར་ཞུ་སྟེ་གི་སྦེ་མ་དངུལ་ར་རྒྱབ་སྐྱོར་རེ་མཛད་དེ་གི་སྦེ་མཛད་དགོཔ་འདུག། ད་འདི་ཚུ་འཆར་གཞི་རེ་བརྩམ་ག་དེ་སྦེ་རེ་འབད་དོ་ལགས། མཇུག་ཅིག་ལགས། ལགས། ད་ནཱ་མོ་ག་གིས་མཁྱེན་ས་ཨིན། ད་ང་བཅས་ར་གི་ནཱ་གི་ཨ་ནི་ཨོ་ཕིསི་འདི་ན་ཧིང་ད་ཟླཝ་དྲུག་བདུན་དེ་ཅིག་ཡར་སོ་ཡི་ལགས། མེ་ཤོར་ཏེ་གི་སྦེ། ཏེ་ད་འདི་ནང་ལུ་གནམ་མེད་ས་མེད་ཅིག་ང་བཅས་ཀྱིས་ད་ལྟོ་ག་ནི་འབད་མ་ཚུགས། འབད་ཚུགསཔ་ག་ཅི་ཡོདཔ་ཟེར་བ་ཅིན་ང་བཅས་ཀྱིས་ད་ལྟོ་ང་བཅས་ར་གིས་ད་ལོག་སྟེ་ར་འགོ་བཙུགས་ནི་སྦེ་ལོག་སྟེ་ར་རྐྱབ་ནི་སྦེ་ཏེ་ཧེ་མ་གི་ལས་དྲགཔ་སྦེ་རྐྱབ་ནི་སྦེ་ཏེ་ཐོག་གསུམ་དེ་ཅིག་འབད་ཚུན་ཐོག་གསུམ་དེ་ཅིག་འབད་ཏེ་ཨ་ནི་རྐྱབ་ནི་སྦེ་པུ་ར་འཆར་གཞི་བཟོ་ཚར་ཡི་ཟེར། ཏེ་ཌོ་རིང་དང་འདི་ཚུ་པུ་ར་ང་བཅས་ར་གིས་ད་མཁས་མཆོག་ལུ་སྤྲོད། ད་འདི་ཚུ་པུ་ར་བཟོ་ཚར་ཏེ་གི་སྦེ་ཏེ་ང་བཅས་ད་གྲོགས་རམ་འདི་ད་ང་བཅས་གཞུང་ལས་ར་ལེན་ནི་སྦེ། ཏེ་མ་པ་ང་བཅས་ར་གི་བི་ཊི་ཨེཕ་གི་ཁ་ཐུག་ལས་ཏེ་ཨེག་ཛི་ཀིའུ་ཊིབ་འདི་ཚུ་གིས་ཕར་ཕྱི་རྒྱལ་ལས་ཕར་ཨ་ཙི་རེ་གྲོགས་རམ་རེ་འཚོལ་འབདཝ་ད་ལུ་ཨའི་ཊི་ཨེཕ་ནང་ལས་ཡོདཔ་ཅིག་ང་བཅས་ད་མ་དངུལ་ཨ་ཙི་ཐོབ་ནི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་མ་པ་འདི་མ་རྐྱབ་མེད་ཐབས་མེདཔ་ཡར་སོ་ཡི་ལགས། རྐྱབ་ར་རྐྱབ་དགོ་ལགས། ལེགས་ཤོམ་སྦེ་ར་རྐྱབ་དགོ། ཏེ་འདི་ནང་ལུ་ང་བཅས་ར་གི་ད་ལྟོ་རྩེད་ཐང་འདི་འབད་ས་ང་བཅས་ར་གིས་ད་ལྟོ་ཨ་ནི་ཅོག་བཞག་སྟེ་གི་སྦེ་ཨ་ལུ་འདི་ཚུ་རྩེད་བཅུག་མས། ཏེ་ནང་ན་འདི་ད་ཨ་ནི་སྦེ་བལྟ་བ་ཅིན་ང་བཅས་ར་ཨ་ནི་སྦེ་བལྟཝ་ད་ལུ་སེམས་ཅིག་ཤི་ཡི་ལགས། ཏེ་ག་ཅི་སྨོ་ཟེར་ཧེ་མ་འབདཝ་ད་ང་བཅས་ཨོ་ཕིསི་དགའ་ཏོག་ཏོ་ཡོད་ལགས། ཏེ་ད་ནཱ་ལས་ཕར་སྦེ་བལྟཝ་ད་ད་རེས་ཀྱི་ཨ་ནི་འབདཝ་ད་ལུ་ཨ་ནི་འདི་གནམ་མེད་ས་མེད་རོགས་ཨིན་ཊར་ནེ་ཤ་ནཱལ་ཊེ་ནིསི་ཕེ་ཌེ་རེ་ཤཱན་ཁ་ཐུག་ལས་འབད་རུང་ང་བཅས་ལུ་གྲོགས་རམ་བྱིན་ནི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། འབྲུག་ཊེ་ནིས་ཚོགས་པ་གཞི་འཛུགས་འབད་དེ་ལོ་ངོ་50་དེ་ཅིག་སོང་ཡོདཔ་ཨིནམ་ད་ད་རེས་ཊེ་ནིས་ཀྱི་རིག་རྩལ་གྱི་གནས་ཚད་དེ་གོང་འཕེལ་འགྱོ་སྟེ་ཡོདཔ་ཨིན། སྤྱིར་བཏང་ཊེ་ནིས་ཀྱི་རྩེདམོ་འདི་གཞན་རྩེདམོ་ཚུ་དང་ཕྱདཔ་ད་འགྲོ་སོང་ཆེ་བའི་རྩེདམོ་ཅིག་ཨིན་རུང་ད་རེས་སྦྱོང་བརྡར་འབད་བའི་གི་སྐབས་རྩེདམོ་གི་ཅ་ཆས་ཚུ་ག་ར་འབྲུག་ཊེ་ནིས་ཚོགས་པའི་ཁ་ཐུག་ལས་རྒྱབ་སྐྱོར་འབད་དེ་བྱིན་དོ་ཡོདཔ་ཨིན་མས། དེ་བཟུམ་སྦེ་སྦྱོང་བརྡར་ལས་རིམ་ཚུ་ལོ་ཨ་རྟག་ར་གནམ་དགུན་དང་གནམ་བྱཱར་གྱི་ལོ་ཕྱེད་ཀྱི་ངལ་གསོ་གི་སྐབས་སློབ་ཕྲུག་ན་གཞོན་དེ་ཚུ་ལུ་དེ་བཟུམ་མའི་གི་སྦྱོང་བརྡར་གྱི་ལས་རིམ་དེ་ཚུ་བྱིན་ཏེ་ར་ཡོདཔ་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་6་ལུ་འགོ་འདྲེན་འཐབ་ནི་ཨིན་མི་མི་མང་གུང་སེང་འགྲན་བསྡུར་འདི་ཕར་འགྱངས་འབད་དེ་སྤྱི་ཟླ་ལྔ་པའི་སྤྱི་ཚེས་8་དྲོ་པ་ཆུ་ཚོད་10་ལུ་དངུལ་ཁང་གི་སྦྱོང་བརྡར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15་སྤྱི་ཟླ་ལྔ་པའི་སྤྱི་ཚེས་5་ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8་ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་ཅ་ཆས་ཚུ་ཡུན་བརྟན་གནས་ཐབས་ལུ་རི་བོ་བསང་མཆོད་དང་སྡེ་དགེ་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12་ཀྱི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2322 60000་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5་ལས་15་ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5་ལས་16་ཚུན་ཧ་སག་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ཉེན་བཅོལ་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་ འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176-135དང་776-1135དང་176-1135་ཡང་ན་གློག་འཕྲིན་ཁ་བྱང་ འབྲུགcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233-0787་དང་33-0788་ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ http://ims.rub.edu.bt གི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་6ལུ་འགོ་འདྲེན་འཐབ་ནི་ཨིན་མི་མི་མང་གུང་སེང་འགྲན་བསྡུར་འདི་ཕར་འགྱངས་འབད་དེ་སྤྱི་ཟླ་ལྔ་པའི་སྤྱི་ཚེས་8དྲོ་པ་ཆུ་ཚོད་10ལུ་དངུལ་ཁང་གི་སྦྱོང་བརྡར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་5ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་ཅ་ཆས་ཚུ་ཡུན་བརྟན་གནས་ཐབས་ལུ་རིལ་བུ་བསང་མཆོད་དང་སྡེ་བརྒྱད་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་2322་60000གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་སག་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་7760175དང་776011135ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233ཀླད་ཀོར་787 དང་33ཀླད་ཀོར་788 ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ http://ims.rub.edu.bt གི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1907ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཕྱི་རུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ཕ་རན་སི་ལུ་ཡོད་མི་རྒྱལ་སྤྱིའི་གཞུང་མིན་ལས་ཚོགས་ཀྱིས་གསལ་བསྒྲགས་འབད་མི་དང་འཁྲིལཝ་ད་དུས་ཅི་རྒྱལ་ཁབ་རྒྱལ་སྤྱིའི་གནས་ཚུལ་ཐོབ་དབང་ནང་ལུ་འབྲུག་རྒྱལ་ཁབ་ཀྱི་གནས་རིམ་དེ་མར་ཕབ་སོང་སྟེ་ཡོདཔ་ཨིན་མས། རྒྱལ་ཁབ་ནང་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་ཀྱི་རྩེད་འགྲན་འདི་འགོ་འདྲེན་འཐབ་པའི་སྒང་ར་ཡོདཔ་ཨིན། ད་གནས་ཚུལ་ཁ་གསལ། ཕ་རན་སི་ལུ་ཡོད་མི་རྒྱལ་སྤྱིའི་གཞུང་མིན་ལས་ཚོགས་ཀྱིས་ཏེ་གསལ་བསྒྲགས་ཅིག་འབད་མི་དང་འཁྲིལཝ་ད་དུས་ཅི་རྒྱལ་སྤྱིའི་གནས་ཚུལ་ཐོབ་དབང་ནང་ལུ་འབྲུག་རྒྱལ་ཁབ་འདི་གནས་རིམ་90ནང་ལུ་ཚུད་དེ་ཡོདཔ་ཨིན་མས། ཏེ་དེ་ཡང་ཧེ་མའི་ལོ་ནང་གནས་རིམ་33འབད་ས་ལས་ཏེ་ད་རེས་ཀྱི་གནས་རིམ་དང་འཁྲིལ་བ་ཅིན་གནས་ཚུལ་ཐོབ་དབང་གི་གནས་རིམ་འདི་མར་ཕབ་སོང་སྟེ་ཡོདཔ་ཨིན་མས། ཏེ་གནས་ཚུལ་ཐོབ་དབང་གི་གནས་རིམ་འདི་ཡང་སྲིད་དོན་དང་དཔལ་འབྱོར་དེ་ལས་ཁྲིམས་བཟོ་དང་མི་སྡེ་ཏེ་དེ་བཟུམ་སྦེ་སྲུང་སྐྱོབ་ཀྱི་དོན་ཚན་ཁག་ལྔ་ལུ་གཞི་བཞག་སྟེ་དབྱེ་ཞིབ་འབད་དོ་ཡོདཔ་ཨིན་མས། ཏེ་ཨིན་རུང་གནས་རིམ་མར་ཕབ་འགྱོ་མི་འདི་རྒྱལ་ཁབ་ནང་ལུ་བརྡ་བརྒྱུད་ལྟ་རྟོག་གི་འཐུས་མི་འདི་གཞུང་གིས་བསྐོ་བཞག་འབད་མི་དང་ཏེ་རྒྱལ་ཁམས་དང་འབྲེལ་བའི་བརྡ་དོན་ཚུ་ཐོབ་མ་ཚུགས་མི་དེ་ལས་བརྡ་བརྒྱུདཔ་ཚུ་ལུ་བཀག་ཆ་འབད་དོ་ཡོད་མི་ལུ་བརྟེན་ཏེ་ཏེ་རྒྱལ་ཁབ་ནང་བརྡ་བརྒྱུད་ཀྱི་རང་དབང་ལུ་གནོད་དོ་ཡོདཔ་ཨིན་མས། ཏེ་གནས་ཚུལ་ཐོབ་དབང་ནང་ལུ་ནོར་ཝེ་རྒྱལ་ཁབ་ཀྱིས་ལོ་བདུན་ཅིག་རྗེས་ས་ར་གནས་རིམ་དང་པའི་ནང་ལུ་ཚུད་དེ་ཡོདཔ་ཨིན་མས། The first time I met His Majesty, he emphasized this point. He said, the biggest question facing ང་འགོ་དང་པ་མི་དབང་མངའ་བདག་རིན་པོ་ཆེ་དང་མཇལ་བའི་སྐབས་ལུ་མི་དབང་མཆོག་གིས་རྒྱལ་ཁབ་ནང་ཚན་རིག་དང་འཕྲུལ་རིག་གི་ཐབས་ལམ་དྲག་ཤོས་ཅིག་སྦེ་ག་དེ་སྦེ་བཟོ་ནི་ཨིན་ནའི་སྐོར་ལས་གསུངས་ཏེ། དེ་བཟུམ་སྦེ་འབྲུག་པའི་ཆོས་དང་ལམ་སྲོལ་ཚུ་གོང་འཕེལ་དང་ཉམས་སྲུང་འབད་དགོཔ། རྒྱལ་འཛིན་གཞུང་སྐྱོང་ཐབས་རིག་སྤེལ་ཁང་གིས་ཁ་ཙ་Bold and Humble: How to Lead Public-Private Citizen Collaboration with Five Success Stories ཟེར་མི་ཀི་དེབ་ཅིག་གསར་བཏོན་འབད་ནུག། ཏེ་ཀི་དེབ་འདི་ཡང་སྤེལ་ཁང་དེ་ནང་ལུ་གནས་སྐབས་ཀྱི་ལཱ་འབད་མི་མཁས་དབང་རོ་བཱརཊ་ཀླིཊ་གཱརཌ་གྱིས་བྲིས་བྲིསཝ་ཨིན་མས། ཏེ་ཀི་དེབ་འདི་ནང་ལུ་མཉམ་འབྲེལ་འབད་དགོ་པའི་སྐོར་ལས་དང་ལས་སྡེ་ནང་ལུ་ལཱ་འབད་མི་ཅིག་གིས་སྤྱིར་བཏང་ལས་སྡེ་འདི་གི་དམིགས་གཏད་འདི་ཏེ་གྲུབ་ཚུགསཔ་སྦེ་འབད་ནི་ནང་ལུ་ལག་ལེན་འཐབ་བཏུབ་པའི་གི་ཁྱད་ཚད་ཚུ་གི་སྐོར་ལས་ཚུད་དེ་ཡོདཔ་ཨིན་མས། ཏེ་ད་རུང་ཀི་དེབ་འདི་ནང་གསུང་གི་དོན་ཚན་ལྔ་ཡོད་ས་ལས་བཞི་འདི་འབྲུག་དང་འབྲེལ་བ་ཡོདཔ་ཨིན་མས། མགར་ས་ཁ་སྨད་རྒེད་འོག་དམ་རྗེ་དང་རྒྱ་བི་ས་སྤྱི་འོག་གི་མི་ཚུ་གིས་ཏེ་ཞིང་ཆུ་བརྟན་ཏོག་ཏོ་ཅིག་ཐོབ་སྟེ་ཡོདཔ་ད་དེ་ཡང་ན་ཧིང་སྤྱི་ཟླ་9པའི་ནང་བཏོན་ནི་འགོ་བཙུགས་མི་གི་ཏེ་སྲིབ་བྱ་ནང་གི་ཞིང་ཆུའི་ལས་འགུལ་འདི་ད་རེས་སྒོ་འབྱེད་འབད་མི་ལུ་བརྟེན་ཏེ་ཨིན་མས། ཏེ་ཀི་ལོ་མི་ཊར་3འབད་མི་ཞིང་ཆུ་བཏོན་ནི་གི་ལས་འགུལ་འདི་ཡང་སྡེ་ཟུར་80དེ་ཅིག་གིས་འགོ་འདྲེན་འཐབ་ནུག། ཏེ་དངུལ་ཀྲམ་ས་ཡ་18དེ་ཅིག་གི་རྩིས་གནས་པའི་གི་ཞིང་ཆུའི་ལས་འགུལ་འདི་ ཏེ་སྤྱི་འོག་གཉིས་ནང་ལུ་སོ་ནམ་གྱི་ལཱ་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་ཧེ་མ་ཞིང་ཆུ་མེད་མི་ལུ་བརྟེན་ཏེ་སྦེ་ཏེ་སྤྱི་འོག་དེ་ཚུ་ནང་ལུ་ས་གཞི་བརྒྱ་ཆ་20་དེ་ཅིག་ས་བཅུད་མ་འབད་བར་བཞག་ནུག། བྷུ་ཊཱན་རྟེན་འབྲེལ་ཚོགས་པ་གིས་རྒྱལ་ཡོངས་ཚོགས་འདུའི་ས་འཐུས་ནང་ལུ་དོ་འགྲན་འབད་ནི་གི་དོན་ལུ་ཏེ་ད་རེས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད། ཏེ་འདེམས་ཁོངས་གཉིས་ཀྱི་གྲས་ལས་གཅིག་འདི་དར་དཀར་ན་དང་གཞན་མི་འདི་དབང་འདུས་ཕོ་བྲང་ལས་ཨིནམ་ད་ཏེ་ད་ལྟོ་ཚུན་ཚོད་ཚོགས་པ་འདི་གིས་འདེམས་ངོ་30་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། དར་དཀར་ན་འབྲུག་རྗེས་སྒང་རྩེ་བཟའ་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་54་ལང་མི་ཉི་མ་ཚེ་རིང་ཨིནམ་ད་ཁོ་གིས་ནེ་དར་ལེནཌསི་ཕ་རའི་གཙུག་ལག་སློབ་སྡེ་ནང་ལས་མཐའ་འཁོར་དང་ཐོན་སྐྱེད་འཛིན་སྐྱོང་ནང་ལུ་གཙུག་ལག་མཐོ་རིམ་གྱི་ཤེས་ཚད་མཐར་འཁྱོལ་ནུག། ད་རུང་འདེམས་ངོ་དེ་གིས་ལོ་ངོ་27་གྱི་རིང་ནགས་ཚལ་འགོ་དཔོན་སྦེ་ཕྱག་ཞུ་བའི་ཤུལ་མ་སྒེར་སྡེ་ནང་ཚོང་འབྲེལ་གྱི་འཛིན་སྐྱོང་པ་སྦེ་ཕྱག་ཞུ་ཡོད་པའི་ལཱ་གི་ཉམས་མྱོང་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་20་གསེར་ཕུག་འདེམས་ཁོངས་ནང་ལས་ཚོགས་པའི་འདེམས་ངོ་དེ་སྐྱེས་ལོ་54་ལང་མི་ཀརྨ་རྡོ་རྗེ་ཨིན་མས། ཁོ་གིས་སྟག་རྩེ་སྐད་ཡིག་དང་ལམ་སེལ་མཐོ་རིམ་སློབ་གྲྭ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་ནུག། ད་རུང་ཁོ་གིས་ལོ་ངོ་30་ལྷགཔ་ཅིག་གི་རིང་འབྲུག་རྒྱང་བསྒྲགས་ལས་འཛིན་ནང་ཕྱག་ཞུ་ཡོདཔ་ཨིན་མས། ཏེ་བྷུ་ཊཱན་རྟེན་འབྲེལ་ཚོགས་པ་དེ་རྒྱལ་ཁབ་ནང་སྲིད་དོན་ཚོགས་པ་ལྔ་ཐོ་བཀོད་འབད་ཡོད་མི་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གིས་ཡང་ཏེ་ད་རེས་བཀྲ་ཤིས་སྒང་ལུ་སྦེ་ཚོགས་པའི་འདེམས་ངོ་གསུམ་གསལ་བསྒྲགས་འབད་དེ་འདུག། ཏེ་ཁོང་འདེམས་ངོ་ཚུ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་ལྷུན་རྩེ་རྫོང་ཁག་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིན་མས། དེ་དང་གཅིག་ཁར་ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་26་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཚེ་རིང་རྡོ་རྗེ་དེ་བཀྲ་ཤིས་སྒང་རྫོང་ཁག་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡོདཔ་ད་ཁོ་གིས་ཨོསི་ཊ੍ރེ་ལི་ཡ་ལུ་ཡོད་པའི་University of Sydney ལས་སོ་ནམ་གྱི་ནང་མཁས་དབང་གི་ཤེས་ཚད་སྦྱངས་ནུག། ཏེ་སྐྱེས་ལོ་51་ལང་མི་ཚེ་རིང་ལུ་ལོ་20་གི་རིང་ལཱ་འབད་ཡོད་པའི་ཉམས་མྱོང་ཡོདཔ་ད་ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་གངས་རི་ཧ་ཟེ་ལས་འགུལ་ནང་ཞིབ་འཚོལ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་བཀྲ་ཤིས་གཡང་རྩེ་རྫོང་ཁག་ཁམས་དྭངས་རམ་སྦྱར་འདེམས་ཁོངས་ཀྱི་འདེམས་ངོ་དེ་སྐྱེས་ལོ་37་ལང་མི་ཕུན་ཚོགས་དབང་འདུས་ཨིན་མས། ཏེ་ཁོ་ལུ་རྒྱ་གར་ལས་ཞི་བའི་བཟོ་རིག་གི་ཤེས་ཚད་ཡོད་མི་དང་བསྟུན་ཡུདཔ་ཅིག་ལོ་10་དེ་ཅིག་གི་རིང་བཟོ་རིག་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་སྐྱེས་ལོ་31་ལང་མི་མཚོ་སྐྱེས་ལྷ་མོ་གིས་ལྷུན་རྩེ་རྫོང་ཁག་སྨན་སྦིས་བཙན་མཁར་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། མོ་གིས་སྟག་རྩེ་སྐད་ཡིག་དང་ལམ་སེལ་མཐོ་རིམ་སློབ་གྲྭ་ནང་ལས་སྐད་ཡིག་དང་རྩོམ་རིག་གི་ཤེས་ཚད་སྦྱངས་ཡོདཔ་ད་མོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ལོ་ངོ་དྲུག་གི་རིང་མོ་རའི་གཡུས་ཁར་ཚོང་ལཱ་ཚུ་འབད་དེ་སྡོད་ནུག། ཏེ་འབྲུག་མཐུན་སྒྲིལ་ཚོགས་པ་དེ་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་ནང་ཡོད་པའི་ག་བི་ཐང་གཡུས་ཚན་དེ་རྒྱ་གར་གྱི་ས་མཚམས་ཁར་ཆགས་ཏེ་ཡོདཔ་ལས་ཏེ་མི་ཚུ་གླངམོ་ཆེ་ཚུ་གིས་གནོདཔ་མི་བཀལ་ག་མནོ་སྟེ་ཚ་གྱང་ལང་སྟེ་ར་སྡོད་དགོ་དོ་ཡོདཔ་ཨིན་མས། ཏེ་དེ་ཡང་ས་མཚམས་དེ་བདའ་སྟེ་ཚལ་མ་སྦོམ་སྦེ་ཡོདཔ་ལས་ཏེ་གླངམོ་ཆེ་ཚུ་འཁྱམས་སྡོད་དོ་ཡོདཔ་ཨིན་མས། ཨིན་རུང་ད་རེས་ས་མཚམས་དེ་བདའ་སྟེ་གློག་མེ་ར་བ་བསྒོར་བའི་སྒང་ར་ཡོདཔ་ལས་ཏེ་མི་ཚུ་སེམས་དགའ་སྟེ་འདུག། ད་རེས་བསྒོར་བའི་སྒང་ཡོད་མི་གློག་མེ་ར་བ་དེ་གིས་ག་བི་ཐང་སྤྱི་འོག་དང་བདེ་སྐྱིད་གླིང་སྤྱི་འོག་གི་མི་སེར་ཕྱེད་ཀ་དེ་ཅིག་ལུ་ཕན་ཐོགས་ནི་ཨིན་མས། ཏེ་ག་བི་ཐང་དུ་ལོ་རིམ་ཆད་མེད་པར་རི་དྭགས་སེམས་ཅན་དང་དམིགས་བསལ་གྱིས་ར་གླངམོ་ཆེ་ཚུ་གིས་རྒྱུ་དངོས་དང་ལོ་ཐོག་ཚུ་ལུ་གནོདཔ་བཀལ་ཏེ་ར་ཡོདཔ་ཨིན་མས། མི་ཚུ་གིས་སླབ་མིའི་ནང་གློག་མེ་ར་བ་དེ་གིས་ཁོང་གི་མི་སྡེ་ནང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཡོད་མི་ཚུ་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། ང་བཅས་ཀྱི་གཡུས་ཁར་གླངམོ་ཆེ་ཚུ་ད་ལྟོ་དང་ད་ལྟོ་ར་འོངམ་མས། ན་ཧིང་བཀྲ་ཤིས་གླིང་གཡུས་ཚན་ནང་གླངམོ་ཆེ་གིས་ཁྱིམ་བཞི་དེ་ཅིག་མེདཔ་བཏང་ཡི། ཏེ་ཁྱིམ་གཅིག་གུ་ལུ་འདི་ཚར་གསུམ་དེ་ཅིག་ར་གནོདཔ་བཀལ་ཡི། གློག་མེ་ར་བ་འདི་གིས་ཕན་སྦོམ་སྦེ་ར་ཐོགས་པའི་རེ་བ་ཡོད། यो फेन्सिङले गर्दा अलिकति प्रोटेक्सन त राम्रै हुन्छ होला। अलिक सुबिस्ता हुँदो रहेछ, डाइरेक्ट आउँदो रहेछ। གླངམོ་ཆེ་ཚུ་གནམ་ཉིནམ་ཡང་འོངམ་མས། ད་རེས་ཡང་ཁྱིམ་དག་པ་ཅིག་ར་མེདཔ་བཏང་ཡི། དེ་གིས་སྦེ་ད་རེས་གློག་མེ་ར་བ་འདི་བསྒོར་བའི་སྒང་ར་ཡོད། चाहिँ हामीले यही कामहरू गर्दैछौँ। ཏེ་ཀི་ལོ་མི་ཊར་3་འབད་མི་གློག་མེ་ར་བ་འདི་ཡང་འགྲོ་སོང་དངུལ་ཀྲམ་ས་ཡ་1་དེ་ཅིག་བཏང་སྟེ་བསྒོར་དོ་ཡོདཔ་ཨིན་མས། དེ་བཟུམ་སྦེ་རྒྱུ་ཆ་ཚུ་རྒེད་འོག་གིས་བྱིན་དོ་ཡོདཔ་ད་ལས་མི་གི་རྒྱབ་སྐྱོར་ཚུ་མི་སེར་ཚུ་གིས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཕུན་ཚོགས་གླིང་ལུ་ནད་ཡམས་ཞི་བའི་ཤུལ་ལུ་ད་རེས་འགོ་དང་པ་བེཌ་མིན་ཊོན་གྱི་འགྲན་བསྡུར་ཅིག་འགོ་འདྲེན་འཐབ་མི་ནང་ལུ་གྲལ་ཁར་གཏོགས་མི་ལེ་ཤ་ཐོན་ནུག། ཏེ་དེ་ཡང་ནད་ཡམས་མ་ཐོན་པའི་ཧེ་མ་འགྲན་བསྡུར་འདི་འགོ་འདྲེན་འཐབ་པའི་སྐབས་ཏེ་གྲལ་ཁར་གཏོགས་མི་60་ལས་བརྒལ་མ་ཐོན་རུང་ཏེ་ད་རེས་འགྲན་བསྡུར་འདི་ནང་ལུ་མི་160་ལྷགཔ་ཅིག་ཐོན་ཡོདཔ་ཨིན་མས། ཏེ་ཁ་ཙ་ལས་འགོ་བཙུགས་མི་འགྲན་བསྡུར་འདི་ནང་རྒྱ་གར་གྱི་མངའ་སྡེ་ཚུ་ནང་ལས་ཡང་གྲལ་ཁར་གཏོགས་མི་ཡོདཔ་ཨིན་མས། འབྲུག་བེཌ་མིན་ཊོན་ཚོགས་པ་གིས་འགྲན་བསྡུར་འདི་ཡང་འགྲན་བསྡུར་འབད་མི་ཚུ་གིས་ཁོང་རའི་རིག་རྩལ་ཚུ་སྟོན་ཏེ་ཆེ་རིམ་གནས་ཚད་ཀྱི་འགྲན་བསྡུར་ཚུ་ནང་གོ་སྐབས་བྱིན་ནི་གི་དོན་ལུ་ཨིན་མས། འགོ་དཔོན་ཚུ་གིས་སླབ་མི་ནང་བེཌ་མིན་ཊོན་གྱི་རྩེདམོ་འདི་རྒྱལ་ཁབ་ནང་ཡོངས་གྲགས་སྦེ་འགྱོ་དོ་ཡོདཔ་སྦེ་བཤད་ཅི། Firstly, to promote, to have this strong ང་བཅས་ཀྱིས་རྩེད་འགྲན་འདི་འགོ་འདྲེན་འཐབ་མི་འདི་ཡང་དང་པ་འབྲུག་ལུ་རྩེདམོ་འདི་དར་ཁྱབ་གཏང་ནི་དང་གཉིས་པ་རྩེད་རིགས་ཀྱི་ཐོག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཡར་དྲག་གཏང་ནི་གི་དོན་ལུ་ཨིན། The sports of badminton, but also to promote the friendship between our two countries. ད་རུང་ཁོང་གིས་འགྲན་བསྡུར་འདི་ཕུན་ཚོགས་གླིང་ལུ་འགོ་འདྲེན་འཐབ་དགོ་མི་འདི་ཡང་རྒྱ་གར་གྱི་མངའ་སྡེ་ཚུ་ནང་ལས་བཅའ་མར་གཏོགས་མི་མང་སུ་སྦེ་འོང་བཅུག་ནི་གི་དོན་ལུ་ཨིནམ་སྦེ་བཤད་ཅི། ད་རེས་ཀྱི་འགྲན་བསྡུར་ནང་རྒྱ་གར་ལས་རྩེད་འགྲན་འབད་མི་ཁལ་གཅིག་གསུམ་གྱིས་གྲལ་ཁར་གཏོགས་ཡོདཔ་ད་འབྲུག་བེཌ་མིན་ཊོན་ཚོགས་པ་གིས་བཀོད་མི་ནང་དེ་བཟུམ་གྱི་རྩེད་རིགས་འགྲན་བསྡུར་ནང་རྒྱ་གར་ལས་རྩེད་འགྲན་པ་གྲལ་ཁར་གཏོགས་བཅུག་མི་འདི་ད་རེས་འགོ་དང་པ་ཨིནམ་སྦེ་བཤད་ཅི། मैंने एक 2016 को ང་གིས་རྩེདམོ་འདི་སྤྱི་ལོ་2016ལས་རྩེད་ནི་འགོ་བཙུགས་ཡི། ཏེ་ང་ར་ཧེ་མ་གོ་ཝ་ལུ་སྡོད་དོ་ཡོད་རུང་ད་རེས་ཨ་སམ་ལུ་ལྷོད་ཅི། ཏེ་ང་ར་རྩེདམོ་འདི་ལུ་གནམ་མེད་ས་མེད་དགའ་མི་ཅིག་འབདཝ་ལས་འགྲན་བསྡུར་འདི་གི་སྐོར་ལས་ལོ་རྒྱུས་གོ་སྟེ་གྲལ་ཁར་གཏོགས་པར་འོང་ཡི། Actually, my sir told me there is a tournament over here. मुझे बैडमिंटन पसंद है और लास्ट ང་གིས་རྩེདམོ་འདི་ལུ་གནམ་མེད་ས་མེད་དགའ། དེ་མ་ཚད་ད་རེས་ཀྱི་འགྲན་བསྡུར་ནང་གྲལ་ཁར་གཏོགས་ཚུགས་ནི་འདི་གིས་སེམས་དགའ་ཡི། तो यहाँ पे पार्टिसिपेट करने आई। ཨིན་རུང་ད་རེས་འགྲན་བསྡུར་ནང་ཨམ་སྲུ་གྲལ་ཁར་གཏོགས་མི་30ལས་བརྒལ་མ་ཐོན་པས། འབྲུག་བེཌ་མིན་ཊོན་ཚོགས་པ་གིས་ད་ལས་ཕར་འགྲན་བསྡུར་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་ཀྱི་རྩེད་འགྲན་འདི་ཏེ་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན། ཏེ་ད་རེས་བསྟན་སྲུང་ཨེཕ་སི་དང་ཐིམ་ཕུག་རེ་ཝེན་ཨེཕ་སི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་བའི་སྐབས་བསྟན་སྲུང་ཨེཕ་སི་གིས་གོལ་གསུམ་བཙུགས་ཡོདཔ་ཨིན་རུང་ཐིམ་ཕུག་རེ་ཝེན་ཨེཕ་སི་གིས་གོལ་གཅིག་ར་བཙུགས་མ་ཚུགས་པས། ཏེ་དེ་ལས་ཁ་ཙ་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གིས་རྩི་རང་ཨེཕ་སི་ལུ་ཏེ་གོལ་ལྔ་བཙུགས་ཏེ་རྒྱལ་ཁ་ཐོབ་ནུག། ཏེ་གོ་སྐབས་རྩེད་འགྲན་འདི་ནང་སྡེ་ཚན་བརྒྱད་ཀྱིས་གྲལ་ཁར་གཏོགས་ས་ལས་ཏེ་སྡེ་ཚན་བཞི་གིས་དུས་ཅི་སྤྱི་ཟླ་བདུན་པའི་ནང་ལས་འགོ་བཙུགས་ནི་ཨིན་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གོ་སྐབས་ཐོབ་ཚུགས་ནི་ཨིན་མས། ཏེ་གོ་སྐབས་ཀྱི་རྩེད་འགྲན་འདི་ཡང་ཧེ་མའི་ཟླཝ་ནང་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་གིས་རྐང་རྩེད་བཏང་ནི་སྦེ་རྩེད་འགྲན་འབད་ནི་འགོ་བཙུགས་ནུག། ཏེ་དེ་དང་གཅིག་ཁར་ནངས་པ་ཉིནམ་ཆུ་ཚོད་2ལུ་གནམ་ལྷ་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ཧྥ་རན་སི་ལུ་ཡོད་པའི་རྒྱལ་སྤྱིའི་གཞུང་མིན་ལས་ཚོགས་ཀྱིས་གསལ་བསྒྲགས་འབད་མི་དང་འཁྲིལཝ་ད་དུས་ཅི་རྒྱལ་སྤྱིའི་གནས་ཚུལ་ཐོབ་དབང་ནང་ལུ་འབྲུག་རྒྱལ་ཁབ་ཀྱི་གནས་རིམ་འདི་མར་ཕབ་སོང་སྟེ་ཡོདཔ་ཨིན་མས། རྒྱལ་ཁབ་ནང་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་རྩེད་འགྲན་འདི་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་སྐེམ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་གསུམ་པའི་ཚེས་14གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་ཏེ་གཞན་དམག་དཔོན་ས་བསྐོ་འབད་ནི་དང་དམག་སྦྱོང་འབད་ནི་རབ་གནས་འབད་ནི་གོ་གནས་ས་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་15གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་ས་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་གྱི་རྟེན་འབྲེལ་བརྩི་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཨིན་པས། དེ་ཉིནམ་ཆུ་ཚོད་12ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གསན་གནང་། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་6ལུ་འགོ་འདྲེན་འཐབ་ནི་ཨིན་མི་མི་མང་གུང་སེང་འགྲན་བསྡུར་འདི་ཕར་འགྱངས་འབད་དེ་སྤྱི་ཟླ་ལྔ་པའི་སྤྱི་ཚེས་8དྲོ་པ་ཆུ་ཚོད་10ལུ་དངུལ་ཁང་གི་སྦྱོང་བརྡར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་5ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་ཅ་ཆས་ཚུ་ཡུན་བརྟན་གནས་ཐབས་ལུ་རི་བོ་བསང་མཆོད་དང་སྡེ་དགེ་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་སག་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176011135དང་776011135ཡང་ན་གློག་འཕྲིན་ཁ་བྱང་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://ims.rub.edu.btགི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.btནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ང་བཅས་ སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་མ་གཞི་ང་བཅས་ར་ཏེ་འབད་ཚུགས་པ་ཅིན་བདུན་ཕྲག་ཨ་རྟག་ར་ཏེ་སྡེ་ཚན་སོ་སོ་རེ་འབག་འོང་སྟེ་གིས་སྦེ་ཏེ་འདི་ནང་ལུ་གྲོས་བསྡུར་འབད་ནི་དང་ཏེ་ང་བཅས་མི་སེར་ཚུ་ལུ་གོ་བ་བརྡ་སྤྲོད་འབད་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་ལས་རིམ་འདི་ཚུ་ཏེ་མ་རུང་མ་འདྲཝ་སྦེ་ར་ཕུལ་དོ་ཟེར་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་ད་ད་རེས་ང་བཅས་ར་ལྷོ་མཚམས་རྫོང་ཁག་ཚུ་ནང་ལས་ཕར་ཏེ་དུས་ཚོད་ཅིག་ཁར་ང་བཅས་ཀྱིས་ལས་རིམ་ཚར་ཅིག་ཕུལ་ཡི་ལགས། ད་འདི་ང་བཅས་ར་ཕག་ནད་དང་ཕགཔ་ལས་བརྟེན་པའི་གི་ནད་ཏེ་ཨེཕ་རི་ཀན་སུའིན་ཕི་ཝར་ཟེར་མི་འདི་ཏེ་དར་ཁྱབ་འགྱོ་སྟེ་ཡོད་པའི་སྐོར་ལས་མི་སེར་ཚུ་ལུ་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་འབད་དེ་གིས་སྦེ་ད་རུང་ཏེ་ད་དུས་ཚོད་ཅིག་ཁར་ཚར་ཅིག་ཞི་སོང་ལགས། ཨིན་རུང་ཡང་ད་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་ད་འདི་གོ་བ་གཞུང་གི་ཁ་ཐུག་ལས་ཟད་འགྲོ་མང་སུ་ཅིག་བཏང་ལས་རིམ་འདི་ཚུ་མ་འདྲཝ་མ་འདྲཝ་བཏང་སྟེ་འབད་རུང་ཡང་ད་འདི་གོ་བརྡ་སྤེལ་ཏེ་འབད་རུང་ཏེ་མི་སེར་ཚུ་གིས་ཉན་མ་བཏུབ་པར་ད་རུང་ང་བཅས་ར་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་ད་འདི་ནད་གཞི་འདི་ཚུ་དར་ཁྱབ་འགྱོ་ཡི་གི་ཏེ་གནས་ཚུལ་དང་ལོ་རྒྱུས་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཡང་ཏེ་འདི་བཟུམ་སྦེ་ར་ད་ང་བཅས་ར་ཨེཕ་རི་ཀན་སུའིན་ཕི་ཝར་ཟེར་མི་འདི་ག་བཟུམ་ཅིག་ཨིན་ན་དེ་ལས་བརྟེན་ཏེ་གིས་སྦེ་ང་བཅས་ར་དང་ཏེ་ཕགཔ་གི་ནད་ཨིན་པའི་གི་ཁར་ལུ་སྒོ་ནོར་ལུ་ག་དེ་སྦེ་གནོད་པ་ཡོད་ག་དེ་ལས་བརྟེན་ཏེ་གིས་སྦེ་ཏེ་འདི་དང་འབྲེལ་བའི་གི་གཞན་མི་ཏེ་ང་བཅས་ར་གི་གནོད་ཉེན་འདི་ཚུ་ག་ཅི་ར་ཡོད་ག་མི་སེར་ལུ་གནོད་པ་ག་ཅི་ར་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ད་རེས་གོ་བརྡ་གི་ལས་རིམ་བཟུམ་ཅིག་སྦེ་ནཱ་ལས་མར་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་སྒོ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་སྐུ་མགྲོན་གཉིས་ཡོད་ལགས། ད་ངེའི་སྐུ་མགྲོན་འདི་ཚུ་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ། ངེ་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་དྲུང་འཚོ་རིག་འཛིན་དཔལ་མོ་ཨིན་ཟེར་ཞུ་ནི། ཏེ་མོ་ར་བཟུམ་ཅིག་འབད་བ་ཅིན་ཏེ་སྒོ་ནོར་གསོ་བའི་སྡེ་ཚན་ནང་ལུ་གཙོ་འཛིན་སྦེ་ཕྱག་ཞུ་མི། ཏེ་འདི་བཟུམ་སྦེ་ར་ཏེ་འདི་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་དྲུང་འཚོ་སངས་རྒྱས་རིན་ཆེན་ཨིན། ཏེ་ཁོ་བཟུམ་ཅིག་འབད་བ་ཅིན་ཏེ་ད་རེས་ང་བཅས་ལས་རིམ་འདི་མདོ་ཆེན་ངོ་ཚབ་སྦེ་ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་གསར་པའི་ཐང་ལུ་ཏེ་ད་རེས་ཕྱག་ཞུ་བའི་སྒང་འདུག་ཞུ་ནི། ད་དང་པ་ར་ང་བཅས་མདོ་ཆེན་ངོ་ཚབ་ལས་སྦེ་འགོ་བཙུགས་གེ་ལགས། ད་མ་གཞི་ད་ཅི་ང་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན། ཏེ་ལས་རིམ་འདི་ཏེ་དང་ཞག་ཚར་གཅིག་ང་བཅས་ཕུལ་ཨིན་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཨ་ཙི་ཙི་སེམས་མང་ཤོར་དོ་ཡོདཔ་མས། ཨ་ནི་འབདཝ་ད་ལུ་ཏེ་འདི་ནི་ད་ང་བཅས་ར་ཨེཕ་རི་ཀན་སུའིན་ཕི་ཝར་ཟེར་མི་འདི་ག་བཟུམ་ཅིག་ཨིན་ན་འདི་ལེགས་ཤོམ་སྦེ་ཧ་མ་གོཝ་བཟུམ་ཅིག་དང་དེ་གི་གནོད་པ་ཡང་མེདཔ་བཟུམ་གྱི་མི་ཚུ་གི་སེམས་ཁ་ལུ་འདི་ཚ་གྱང་མེདཔ་བཟུམ་ཅིག་མས། དང་པ་ར་ཨ་ནི་ངོ་སྤྲོད་ཆུང་ཀུ་ཅིག་ལགས། ཨེཕ་རི་ཀན་སུའིན་ཕི་ཝར་ཟེར་མི་འདི་ག་ཅི་བཟུམ་ཅིག་ཨིན་ན་དེ་ལས་གནོད་པ་ཅིག་ག་དེ་སྦེ་ར་འབྱུང་ག་དེ་གི་ཉེན་ཁ་ཅིག་ག་ཅི་ཡོད་ག་ཨ་ནི་ངོ་སྤྲོད་ཧེ་མ་ར་ཨ་ནི་མདོར་བསྡུས་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ལེགས་སོ། དང་པ་ར་རྒྱང་བསྒྲགས་གཟིགས་ཞུ་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་རུང་ང་བཅས་ར་སྒོ་ནོར་ལས་ཁུངས་ལུ་ཏེ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ད་ནད་གཞི་ཨེ་ཨེསི་ཨེཕ་གི་དོན་ལུ་ཏེ་གོ་བ་བརྡ་སྤྲོད་འབད་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནད་གཞི་ཨེ་ཨེསི་ཨེཕ་ཟེར་མི་འདི་ཨེཕ་རི་ཀན་སུའིན་ཕི་ཝར་ཏེ་འདི་ང་བཅས་ར་ནད་འབུབ་བཱའི་རཱསི་ལས་བརྟེན་ཏེ་འབོ་བའི་གི་ནད་གཞི་ཅིག་ཨིན་ཟེར་ཞུ་ནི་ལགས། ཏེ་འདི་ཏེ་སེམས་ཅན་ག་དང་ག་ལུ་ཐོབ་སྨོ་ཟེར་བ་ཅིན་ང་བཅས་ར་ཕགཔ་རྐྱངམ་ཅིག་ལུ་ལགས། ཏེ་ང་བཅས་ར་གསོ་སྐྱོང་འབད་དེ་ཡོད་མི་ཕགཔ་འདི་དང་འདྲཝ་སྦེ་ང་བཅས་ར་རི་དྭགས་ཀྱི་ཕགཔ་ཏེ་ཨ་ནི་གཉིས་ལུ་ཐོབ་ཟེར་ཞུ་ནི་ལགས། ཏེ་ད་ནད་གཞི་འདི་ད་ལྟོ་ཁག་ཆེ་བའི་གི་ཁག་ཆེཝ་སྦེ་བརྩི་དགོ་པའི་གནད་དོན་འདི་གཙོ་བོ་ར་ཏེ་ནད་གཞི་འདི་ཐོབ་ཚར་ཞིནམ་ལས་ཏེ་ང་བཅས་ར་ཕགཔ་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ར་ཤི་ནི་གི་ཉེན་ཁ་སྦོམ་སྦེ་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གཙོ་རིམ་སྒྲིག་སྟེ་བལྟཝ་ད་ལུ་ནད་གཞི་ནང་ལས་ཏེ་ང་བཅས་ར་འཚོ་བ་སྒོ་ནོར་དང་ཕགཔ་གསོ་སྐྱོང་འཐབ་སྟེ་སྡོད་མི་ཚུ་ལུ་ཏེ་གནོད་སྐྱོན་སྦོམ་ཡོད་ནི་དེ་གིས་ཏེ་ཁག་ཆེཝ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ། དེ་བཟུམ་སྦེ་དྲུང་འཚོ་རིག་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ད་ཅི་ང་ངོ་སྤྲོད་ནང་ལས་ཞུ་ཡི། ཏེ་ད་ང་བཅས་ཅིག་ཁར་ང་བཅས་ཀྱིས་ཚར་གཅིག་འབད་ཡི་ལགས། ད་ན་ཧིང་ཧ་ལམ་ད་དབྱིན་ཟླ་11 12ཀྱི་ནང་འཁོད་ནང་ལུ་ཡང་ཚར་གཅིག་ད་འདི་ནད་གཞི་འདི་དར་ཁྱབ་འགྱོ་ཡི་གི་ལོ་རྒྱུས་འདི་ཚུ་ཐོན་ཏེ་གིས་སྦེ་འདི་ནང་ལུ་དེ་སྐབས་ཚར་གཅིག་ད་རུང་ཞི་སོཔ་བཟུམ་གྱི་ཚོར་སྣང་ཞུ་ཡི། ད་རུང་ལོག་ཐོན་པའི་གི་ལོ་རྒྱུས་མ་ནི་འབདཝ་ད་འདི་ག་དེ་སྦེ་དར་ཁྱབ་ཡར་སོ་ཡི་ག་ནམ་ལས་ཐོན་ཡི་ག་ཨ་ནི་ཅིག་ལགས། ལགས། དང་པ་ར་རྒྱང་བསྒྲགས་གཟིགས་མི་ག་ར་ལུ་ཕྱི་རུ་བདེ་ལེགས་ཞུ་ནི་ལགས། ད་ནཱ་སློབ་དཔོན་ཚང་ལུ་གི་དྲི་བ་གི་ལན་རྐྱབ་པ་ཅིན་ལགས། ད་ང་བཅས་ཀྱི་ད་ལྟོ་གི་འདི་ཐེངས་ལྔ་པ་ཨིན་ལགས། ལགས། ད་ཐེངས་ལྔ་པ་ནི་ད་འགོ་དང་པ་འདི་ང་བཅས་2021ལུ་ལགས། དབྱིན་ཟླ་ལྔ་པ་ལུ། ལགས། ད་ང་བཅས་འགྱོ་ད་མེད་མི་གི་ཕགཔ་འདི་ཚུ་ད་ང་བཅས་འབད་བ་ཅིན་སི་ཀེ་ཝེན་ཇིང་པིགསི་སླབ་མས་ལགས། མར་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཕྱགས་སྙིགས་ནང་ལུ་བཏོན་ཏེ་བཟའ་སྡོད་མི་ལགས། ལགས། ཨ་ནི་འདི་ཚུ་ནང་ཐོན་ཡི་ལགས་འགོ་དང་པ་འདི། ཨ་ནི་འདི་ང་བཅས་ལོག་ཌའུན་གྱི་ཊའིམ་ནང་སྦེ་ད་ནཱ་གནམ་མེད་ས་མེད་དར་ཁྱབ་མ་འགྱོ་ཟེར་ཞུ་ནི་ཨིན་ལགས། ལགས། ཏེ་འདི་གི་ཤུལ་མ་འདི་ད་ན་ཧིང་མས་ལགས། 2022ནང་ལུ་དབྱིན་ཟླ་བཞི་པ་ནང་ལུ་མར་བསམ་འཕེལ་གླིང་རྒེད་འོག་ནང་ཐོན་ཡི་ལགས་ཆུ་ཁ་ལུ། ལགས། ཨ་ནཱ་ཡང་ད་གནམ་མེད་ས་མེད་མར་ལུ་ད་ཕགཔ་འབད་བ་ཅིན་ཧ་ལམ་1800 དེ་ཅིག་ལུ་ཨ་ནེམ་ཅིག་ལུ་ང་བཅས་ཀྱིས་ད་ཚེ་འདས་འབད་དགོཔ་ཐོན་ཡི་ཟེར་ཞུ་ནི་ཨིན་ལགས། ལགས། ཏེ་མང་ཡང་གནམ་མེད་ས་མེད་ཡར་སོ་ཡི་ལགས་ཟེར་སོ། ལགས། ཏེ་དེའི་རྒྱབ་ཁ་ལས་ད་ལྟོ་འབད་བ་ཅིན་ད་དབྱིན་ཟླ་11པ་ལུ་ལགས། ན་ཧིང་2022ནང་དབྱིན་ཟླ་11པ་ལུ་མར་བསམ་གྲུབ་ལྗོངས་མཁར་ལགས། བདེ་བ་ཐང་ཕུན་ཚོགས་ཐང་རྒེད་འོག་ལུ་ཐོན། དེའི་རྒྱབ་ཁ་ལས་ད་མར་དགེ་ལེགས་ཕུ་ལུ་ཐོན། ད་ལྟོ་འབད་བ་ཅིན་མར་རྟ་སྡིངས་རྒེད་འོག་ལགས། ལགས། བསམ་རྩེ་ལུ་འོང་ལགས། ལགས། ཨ་ནི་སྦེ་ད་ཨ་ནི་སྦེ་བལྟཝ་ད་ལུ་ང་བཅས་ར་ད་དུས་ཚོད་ཀྱི་ཨ་ནི་སྦེ་བལྟ་བ་ཅིན་ང་བཅས་མར་གཟིགས་སྒོ་ས་མཚམས་ཀྱི་གཟིགས་སྒོ་ད་སྒོ་ཕྱེཝ་དང་འབྲེལ་ཏེ་ད་ང་བཅས་ར་མི་གིས་ཡར་དང་མར་འགྲོ་འགྲུལ་འབད་ནི་མང་། ད་ཨ་ནི་འབདཝ་ད་ཨ་ནི་གིས་ཅིག་ད་ང་བཅས་གནམ་མེད་ས་མེད་དོགས་པ་སྦོམ་སྦེ་ར་ད་ལ་ལུ་ནང་འདི་ད་ཐད་རི་བ་རི་མར་ལས་ང་བཅས་ར་ད་ནགས་སྲུང་བཟུམ་མས་པ་ལགས། ལགས། ད་ང་བཅས་ཀྱི་ཕག་ཤ་འདི་ཚུ་ཕགཔ་འདི་ཚུ་མར་ལས་ནང་འགྲུལ་འབད་མ་ཆོགཔ་སྦེ་ང་བཅས་དབྱིན་ཟླ་ བདུན་པ་ལགས་ན་ཧིང་2022ནང་ལུ། ཨ་ནི་སྦེ་བཀག་དམ་འབད་དེ་ཡོད་ལགས། དེ་འབད་རུང་ང་བཅས་མི་སེར་འདི་ཚུ་གིས་ད་ཧ་མ་གོ་ཨིན་ན་ད་ང་བཅས་ཞུ་ཡང་མི་ཤེས་པས་ལགས། ད་ཨ་ཙི་ཙི་རྒྱབ་སྐྱོར་ཅིག་ང་བཅས་གནམ་མེད་ས་མེད་ལེགས་ཤོམ་ཐོབ་མ་ཚུགས་ལགས། ད་ཨ་ནི་སྦེ་ད་གནམ་མེད་ས་མེད་ད་ང་ས་མཚམས་ཀྱི་ད་ལྟ་བ་ཅིན་ང་བཅས་ར་མར་ང་བཅས་ར་རྒྱ་གར་གྱི་མངའ་སྡེ་ཨ་སམ་ལོ་ཝེསཊ་བེང་གཱལ་གྱི་ཨ་ནཱ་ས་མཚམས་ནང་ལུ་ང་བཅས་ཆགས་ཏེ་མར་ང་བཅས་ར་རྫོང་ཁག་ནང་ལུ་ཐོན་ཏེ་ཡོད་ལགས། ད་ཨ་ནི་སྦེ་གནམ་མེད་ས་མེད་ད་ང་བཅས་ལུ་ཨ་ནི་འབད་བ་ཅིན་ཚ་གྱང་ལང་མི་གི་ཨ་ནི་ཅིག་ཨིན་ལགས། ད་ཨ་ནི་ནད་གཞི་འདི་ལུ་ཡང་ཅིན་སྨན་ཁབ་ཡང་མིན་འདུག། ཡང་ཅིན་ང་བཅས་སྨན་བཅོས་འབད་མི་ཚུགས་པས་ལགས། ད་ཐོབ་ཅི་ཤིཝ་ཅིག་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ར་གི་ང་བཅས་ཕགཔ་གསོ་སྐྱོང་འབད་མི་མི་སེར་འདི་ལུ་གྱོང་གུད་མ་ཚད་ང་བཅས་ར་གཞུང་ལུ་ཡང་གྱོང་གུད་ཕོག་ནི་ཕོག་པའི་གི་ནད་གཞི་ཅིག་ཨིན་ལགས། ལགས་ལགས། ལགས་ལགས། བཀའ་དྲིན་ཆེ། ལགས། ནཱ་རྡོ་ཤིང་ངོ་ཚབ་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ར་ཌོག་ཊར་རིག་འཛིན་གྱིས་གསུངས་གནང་མི་ད་འདི་ང་བཅས་གཞུང་ལུ་གནམ་མེད་ས་མེད་གྱོང་གུད་ཕོག། ད་མི་སེར་ལུ་ཕོག་པའི་ཕར་སྦེ་ར་བཞག། གཞུང་ལུ་སྐུ་གྱོང་སྦོམ་སྦེ་ར་ཡོད་པའི་གི་མས། དེ་འབདཝ་ད་ཨ་ནི་ཚུ་ད་དར་ཁྱབ་ཅིག་ག་དེ་སྦེ་ཏེ་ནད་གཞི་ག་དེ་སྦེ་བྱུང་། ད་ལྟོ་ད་ང་བཅས་ར་ད་ནཱ་ཌོག་ཊར་རིག་འཛིན་གྱིས་གསུངས་དོ་བཟུམ་འབད་བ་ཅིན་ཨ་ཙི་ཙི་ད་འདི་ཚུ་ནག་ཚོང་ལས་བརྟེན་ཏེ་གིས་སྦེ་དར་ཁྱབ་འགྱོཝ་མེན་ན་ཟེར། ད་ཨ་ནི་འབདཝ་ད་ད་ང་བཅས་ར་ཕགཔ་ཤ་གི་རིགས་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་མ་བཏུབ་བཏུབ་མ་ལང་ལངམ་སྦེ་ཡོད་པའི་གི་ལོ་རྒྱུས་འདི་ཚུ་ང་བཅས་སོ་ནམ་ལྷན་ཁག་ནང་ལས་འབད་རུང་ཏེ་ད་སོ་ནམ་དང་སྒོ་ནོར་གྱི་ཁ་ཐུག་ལས་ད་འདི་ཚུ་ད་སྦོམ་སྦེ་ར་བཏང་བའི་གི་ལོ་རྒྱུས་འདི་ཚུ་ང་བཅས་ར་ནང་འཁོད་ལས་ཐོན་ཚུགས་པའི་གི་ཨ་ནི་ཨིན་རུང་ཡང་འདི་ཚུ་ད་ད་རེས་ནག་ཚོང་འདི་གིས་འཐབ་དགོ་མི་འདི་རྒྱུ་ག་ཅི་བཟུམ་ཅིག་ལས་ད་འདི་ག་དེ་སྦེ་དར་ཁྱབ་འགྱོ་ཡི་ན་ཨ་ནི་ཅིག་ལགས། ལགས་སོ་ལགས། ད་ནད་གཞི་འདི་ད་ནད་འབུབ་བཱའི་རཱསི་ལས་བརྟེན་ཏེ་བྱུང་སྟེ་གིས་ད་ནད་གཞི་ཡོད་མི་ཕགཔ་ཅིག་ལས་ཏེ་ནད་གཞི་མེད་མི་ཕགཔ་ཅིག་ལུ་འབོ་དགོ་པ་ཅིན་ད་བཱའི་རཱསི་འདི་ཕར་འབོ་དགོ་པས་ལགས། ད་ཨ་ནི་འབདཝ་ད་གཙོ་བོ་ར་ད་འབྲེལ་བ་དགོ་པས་ལགས། ད་ན་མི་ཕགཔ་ཅིག་དང་མ་ན་མི་ཕགཔ་ཅིག། ཏེ་ཅིག་ད་ག་དེ་སྦེ་གཅིག་གིས་གཅིག་ལུ་དར་ཁྱབ་འགྱོཝ་སྨོ་ཟེར་བ་ཅིན་ད་ཕགཔ་ན་མི་ཅིག་ལས་མ་ན་མི་ཅིག་འབྲེལ་བ་འཐབ་ད་ལུ་ཅིག་ལགས། ད་གཉིས་པམ་གྱི་ཐད་ཁར་ལྷོདཔ་ད་ལུ་ད་ང་བཅས་ར་ཏེ་ད་ད་ལྟོ་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ཏེ་ཁྲིམས་ལས་འགལ་བའི་གི་ནང་མཁོ་སྒྲུབ་འབད་ནི་གི་ལགས། ནང་འདྲེན་འབད་ནི་གི། ད་གཙོ་བོ་ད་ཕགཔ་ཤ་འབད་བ་ཅིན་ད་མར་ཨ་སམ་དང་རྒྱ་གར་གྱི་གཞན་མི་མངའ་སྡེ་ཚུ་ནང་ལས་ཏེ་གནམ་མེད་ས་མེད་ཁྱབ་སྤེལ་འགྱོ་སྟེ་ཡོད་པའི་གི་ནད་གཞི་ཅིག་ཨིན་མས། ཏེ་ཨ་ནི་འབདཝ་ད་ཏེ་མར་ལས་ཕགཔ་ཤ་དང་ཨ་ནི་ཚུ་བཏོན་འབདཝ་ད་ལུ་ཏེ་ཤ་ལས་བརྟེན་ཏེ་གིས་སྦེ་ཏེ་ནད་གཞི་ཡོད་མི་གི་ཕགཔ་ཚུ་བསད་ཨ་ནི་སྦེ་ཤ་བཟོ་སྦེ་ཏེ་ང་བཅས་ར་ནཱ་ནང་འདྲེན་འཐབ་ད་ལུ་ཤ་ལས་བརྟེན་ཏེ་གིས་སྦེ་ནད་འབུབ་འདི་ང་བཅས་ར་ནཱ་ཕགཔ་ཚུ་ལུ་སྦེ་འོང་། ཏེ་ཨ་ནི་སྦེ་ད་འབོཝ་ཨིན་ཟེར་ཞུ་ནི་ལགས། ཏེ་དེ་གིས་མ་ཚད་པར་ད་ང་བཅས་ར་གཅིག་གིས་གཅིག་ད་ཕགཔ་གསོ་ཁང་ཨིན་མས། ད་ཕཱརམ་བཟུམ་ཅིག་ནང་ལུ་ཏེ་ནད་གཞི་ཅིག་ཐོན་ཏེ་ཡོད་པ་ཅིན་ཏེ་དེ་ལས་བརྟེན་ཏེ་སྦེ་ད་སྣུམ་འཁོར་དང་མི་ཚུ་ནཱ་ལས་འགྲོ་འགྲུལ་འབད་འབད་འགྱོ། ཏེ་སྣུམ་འཁོར་དང་མི་དང་སྦྲགས་ཏེ་སྦེ་ཏེ་ནད་འབུབ་འདི་ཡང་ཏེ་གཅིག་ཁར་སྦེ་འགྱོ། ཏེ་རོགས་ཕཱརམ་ནང་ལུ་ཏེ་ནད་གཞི་མེད་མི་ཕཱརམ་ཚུ་ནང་ལྷོད་འབདཝ་ད་ལུ་ཏེ་ནད་འབུབ་འདི་དེ་སྦེ་ཁྱབ་སྤེལ་འགྱོ་སོ་ཡོད་ཟེར་ཞུ་ནི་ལགས། ཏེ་དེ་གིས་མ་དོ་བར་ཏེ་གཅིག་ང་བཅས་ར་ཁག་ཆེཝ་ཅིག་འདི་ང་བཅས་ར་རྫོང་ཁ་ནང་འབད་བ་ཅིན་ཀེན་ས་ར་ཟེར་སླབ་མས་ལགས། ཏེ་ཨིང་ལིཤ་ནང་འབད་བ་ཅིན་ཊིཀསི་ཟེར། ཏེ་ཨ་ནི་གིས་ཏེ་རོགས་ཨ་ནི་ཁྲག་འཐུང་སྟེ་སྡོད་མི་གི་སེམས་ཅན་ཆུང་ཀུ་ཅིག་ཨིན་མས་ལགས། ཏེ་ཨ་ནི་ནད་འབུབ་ཡོད་མི་གི་ཕགཔ་འདི་ནང་ལས་ཁྲག་འདི་འཐུང་སྟེ་མར་འབུད། ཏེ་གཞན་མི་ཨ་ནི་ནད་འབུབ་མེད་མི་ཕགཔ་འདི་ནང་ལུ་ཏེ་ཁྲག་འཐུངམ་ད་ལུ་ཏེ་ནད་འབུབ་འདི་ཨ་ནི་སྦེ་བརྗེ་སོར་འབད་དེ་ཏེ་འདི་ནང་ལུ་ཡང་ཐོབ་སོ་ཡོད་ཟེར་ཞུ་ནི་ལགས། ལགས་ལགས་ལགས། ད་མ་པ་འདི་ནད་འབུབ་འདི་ཚུ་ལས་བརྟེན་ཏེ་གིས་སྦེ་ད་ང་གིས་དང་ཞག་ལས་འདི་གིས་ང་བཅས་མི་གི་ཚེ་སྲོག་དང་འདི་ཚུ་ལུ་འདི་ཉེན་ཁ་མེད་པའི་གི་ལོ་རྒྱུས་འདི་ཚུ་ལེ་ཤ་ར་གོ་ཡི། ཨིན་དེ་འབད་ཟེར་རུང་ད་འདི་ང་བཅས་ནཱ་ལས་མར་ལས་རིམ་འདི་ཚུ་དེ་སྦེ་བཏང་འབདཝ་ད་མི་གི་ཚེ་སྲོག་ལུ་འདི་གནོད་པ་མིན་ནུག། ད་འདི་ཤ་འདི་ཚུ་བཟའ་ད་རུང་ཁྱད་མེདཔ་འདྲས་ཟེར་བའི་གི་ཨ་ནི་བཟུམ་ལས་བརྟེན་ཏེ་གིས་སྦེ་མི་ཚུ་གིས་འདི་ཚོང་འབྲེལ་འཐབ་མི་འདི་འདི་ལས་བརྟེན་ཏེ་མེན་ན། གཙོ་འཛིན་ལུ་ཚར་ཞུ་ད་གེ་ལགས། ཨ་ནི་འདི་ད། ལགས་སོ་ལགས། ད་ཅི་ཨ་ནི་ཡོད་བཟུམ་ཅིག་འདུག་ལགས། ད་ཨིན་རུང་ར་ང་བཅས་ཀྱིས་ཧ་གོ་དགོཔ་འདུག་ལགས། ད་ང་བཅས་ནད་ལས་ཤི་མི་གི་ཕགཔ་གི་ཤ་ཨིན་མས་པ་ལགས། ད་ཨ་ནི་འབདཝ་ད་ང་བཅས་ད་རུང་ར་ང་བཅས་ཀྱིས་ད་ཕགཔ་གི་ཚིལ་ལུ་ནང་ལུ་ལགས། ད་ཁྲག་བསགས་ཏེ། ལགས། ད་ཨ་ནི་སྦེ་ཨ་ནི་མས་ལགས། ད་ང་བཅས་ར་ནད་ཕོག་ཕོག་གི་ཤ་ཟེར། ད་མི་ལུ་ASF, African Swine Fever འདི་ང་བཅས་མི་ལུ་མ་འབོ་སྟེ་འབད་རུང་ར་ཏེ་ནད་ཐོབ་པའི་གི་ཤ་བཟའཝ་ད་ལུ་ང་བཅས་མི་ལུ་ཨ་ཙི་གནོད་པ་འདི་འོང་ར་འོང་ཟེར་ཞུ་ནི་ཨིན་ལགས། ལགས། ལགས། ཅིག་ནཱ་ལུ་འཕྲོ་མཐུད་དེ་ར་ཞུ་ད་གེ་ལགས། ད་ཨ་ནི་ང་བཅས་ར་འདི་བཟུམ་གྱི་ད་ང་བཅས་ར་ནད་ཡོད་མི་གི་ཤ་འདི་ཚུ་འབད་རུང་ད་འདི་ལས་བརྟེན་ཏེ་གིས་སྦེ་ད་ནད་གཞི་འདི་ཚུ་ད་ཁྱབ་སྤེལ་འགྱོཝ་ད་ལུ་ད་ཅི་ནཱ་གི་ཉེན་ཁ་དང་འདི་ཚུ་ཡང་ཡོད་ཟེར་གསུངས་དེས་པ་ལགས། ད་འདི་ཉེན་ཁ་ཡོད་པའི་གི་ཁར་ལུ་ད་ང་བཅས་ར་ཕགཔ་གསོ་མི་ཚུ་ལུ་སྐུ་གྱོང་གཞུང་ལུ་སྐུ་གྱོང་དེ་གིས་མ་དོ་ང་བཅས་མི་སྡེ་ནང་ལས་ཕར་ད་འདི་ཚུ་གི་གནོད་པ་ཅིག་ག་དེ་སྦེ་ཡོད་ག། ད་འདི་ལུ་ང་བཅས་ར་མི་སྡེ་གི་ཁ་ཐུག་ལས་ཀོ་མིའུ་ནི་ཊི་ཁ་ཐུག་ལས་འདི་ལུ་ཏེ་ཆ་རོགས་དང་རྒྱབ་སྐྱོར་འབད་དགོཔ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་ལགས། ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཕགཔ་གསོ་སྐྱོང་འབད་མི་སོ་ནམ་པ་འདི་ཚུ་ལུ་ལགས། ད་ཁོང་ལུ་ད་ད་ཅི་ཌོག་ཊར་སངས་རྒྱས་ཀྱིས་ཞུ་དོ་བཟུམ་སྦེ་ར་ཨིན། ད་ཕགཔ་ནད་ཐོབ་ཞིནམ་ལས་ཏེ་ཨིན་ཅི་མིན་ཅི་ག་ར་ཤི་ཡི་ལགས་ཕགཔ་འདི། ད་གནམ་མེད་ས་མེད་ནད་སྡུག་དྲགས་ཅིག་ཨིན་ལགས། ལགས། ད་ནི་སྨན་བཅོས་མེད་སྨན་ཁབ་མེད་སྨོ་ལགས། ད་ཤི་ནི་ཐག་ཆོད་ར་ཨིན་ལགས། ད་ཨ་ནི་འབདཝ་ད་ད་གནམ་མེད་ས་མེད་ཁོང་ལུ་ད་མ་པ་ལས་ར་རབས་ཆད་དོ་བཟུམ་ཅིག་ར་མས་ལགས་ཕགཔ་ཤ་ཕགཔ་ལགས། ད་ཨ་ནི་འབདཝ་ད་ཁོང་ར་འདི་ད་ཕགཔ་ཟེར་བའི་སྒང་ལས་ང་བཅས་མང་ཤོས་ར་ཤ་གི་དོན་ལུ་བཤམས་ཅི་སྨོ་ལགས། ད་ཁོང་ར་གི་སེམས་ཁ་ལུ་འབད་བ་ཅིན་ད་ཁོང་ར་གི་འོང་འབབ་ཅིག་བཟོ་གེ་ཟེར། ད་ཨ་ནི་སྦེ་ཕགཔ་གསོཝ་མ་གཏོགས་ཏེ་ ད་ཉམས་དགའ་སུ་མེན་པ་ལགས། ལགས། ད་ཨ་ནི་འབདཝ་ད་ད་ཅིག་ཨ་ནི་ཅིག་ལགས། ད་ཅི་ང་བཅས་ར་ད་གཞུང་ལུ་སྐུ་གྱོང་ཕོག་མི་འདི་ཨ་ནི་ལགས། ད་ང་བཅས་ཕར་འབདཝ་ད་ཁོང་ལུ་ཀམ་པེན་སེ་ཤཱན་ཟེར་ད་ཨ་ནི་རྒུད་འཐུས་ཕུལ་དགོ་པ་ལགས། ལགས། ད་རྒུད་འཐུས་ཕུལཝ་ད་ཨ་ནི་གིས་ཅིག་ལགས། ལགས། ལགས། ད་ཨ་ནི་ང་བཅས་ར་མི་སྡེ་གི་ཁ་ཐུག་ལས་ཨ་ནི་བཟུམ་ནང་ལུ་ཕར་རྒྱབ་སྐྱོར་དང་ཆ་རོགས་འབད་དགོཔ་ག་ཅི་ཡོད་ལགས། ད་དེ་ཚུ་ད་རེས་ང་བཅས་ད་ཅི་ང་གིས་ཚར་ཞུ་ཡི་ལགས། ད་ཧེ་མ་འབད་བ་ཅིན་ང་བཅས་ཕྱི་ཁ་ལས་ཤ་དེ་ཚུ་ནང་འདྲེན་འབདཝ་ད་ལུ་འདི་བཱ་ཕྲ་གི་བཟའ་བཅའ་ཁྲིམས་མཐུན་དབང་འཛིན་གྱི་ཁ་ཐུག་ལས་ད་འདི་ཚུ་ཞིབ་དཔྱད་འབད་འདི་གུ་ལུ་ཐིའུ་རྐྱབ་སྟེ་གིས་སྦེ་དེ་སྦེ་བཏངམ་མས་པ་ལགས། ཨ་ནི་འབདཝ་ད་རེས་ང་བཅས་གཞུང་གི་ཁ་ཐུག་ལས་ད་ང་བཅས་ར་ཤ་འདི་ཚུ་ནང་འཁོད་ལས་ལངམ་ལས་སྦེ་ཐོནམ་ལས་བརྟེན་ཏེ་གིས་སྦེ་ད་འདི་ཚུ་ཏེ་ནང་འདྲེན་འདི་ཚུ་བཀག་ཆ་འབདཝ་ལས་བརྟེན་འདི་ལས་བརྟེན་ཏེ་གིས་སྦེ་བྱུངམ་མེན་ན་ལགས། ག་དེ་སྦེ་ལགས། འདི་ཚུ་ཅིག་ད་འདི་ད་རེས་ང་བཅས་ར་ནག་ཚོང་དང་འདི་ཚུ་དང་འབྲེལ་ཡོད་ཀྱི་སྟབས་མ་བདེཝ་ཐོན་མི་འདི་ག་ཅི་ལས་བརྟེན་སྨོ། མདོ་ཆེན་ངོ་ཚབ་ཀྱིས་གསུང་རུང་བཏུབ་པས་ལགས་འདི། ལགས་སོ་ལགས། ད་མ་པ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་སོ་ནམ་དང་ནགས་ཚལ་སྒོ་ནོར་ལྷན་ཁག་གི་ཁ་ཐུག་ལས་མ་བཏུབ་བཏུབ་སྦེ་རྒྱབ་སྐྱོར་གནང་ནི་དང་སྒོ་ནོར་དང་ཨ་ནི་གི་ཐོན་སྐྱེད་འདི་མ་བཏུབ་བཏུབ་སྦེ་ཡར་འཕེལ་བཏང་ཡི་ལགས། ད་ཨིན་དེ་འབད་ས་ཅིག་རུང་ཡང་ད་བུང་དང་ཨ་ནི་གྱངས་ཁ་གི་ཁ་ཐུག་ལས་འབད་བ་ཅིན་རོགས་མར་རྒྱ་གར་གཞུང་དང་ཨ་ནི་ཚུ་ནང་ར་མངམ་སྦེ་འདུག་པ་ལགས། ལགས། ཏེ་མངམ་སྦེ་བཏོན་པའི་སྒང་ལས་ཏེ་རོགས་གོང་ཚད་ཨ་ཙི་ཙི་ཉུང་སུ་སྦེ་བཙོང་ཚུགས་པས་ལགས། ཏེ་ཨིན་དེ་འབད་ས་ཅིག་རུང་ཡང་ཏེ་གོང་ཚད་གནམ་མེད་ས་མེད་ཁྱད་པར་སྦོམ་སྦེ་ར་ཡོད་ག་ཟེར་བ་ཅིན་མེད་ལགས། ད་ཕག་ཤ་ཀེ་ཇི་རེ་ལུ་འབད་བ་ཅིན་ད་ཏི་རུ་མང་ར་མང་བ་ཅིན་ཏི་རུ་དངུལ་ཀྲམ་50་དེ་ཅིག་གི་ཁྱད་པར་ཅིག་ར་ཨིན་ལགས། ལགས། ཏེ་ཨ་ནི་ཏེ་མར་ལས་ཏེ་ད་ལྟོ་ང་བཅས་ནང་འདྲེན་འབད་ནི་གི་བཀག་དམ་འབད་འབདཝ་ལས་ཏེ་ཞིབ་དཔྱད་འབད་མི་ཐོནམ་དེ་ཁ་ལས་ཕར་ཚུར་པུ་ལིསི་ཁྲིམས་སྲུང་འགག་སྡེ་དང་ང་བཅས་ར་བཱ་ཕྲ་གི་ཁ་ཐུག་ལས་ཞིབ་དཔྱད་མ་བཏུབ་བཏུབ་འབདཝ་ད་ཨ་ཙི་ཅིག་ནང་འདྲེན་འབདཝ་ད་སྟབས་མ་བདེཝ་སྦོམ་ཨིན། ཨིན་དེ་འབད་ས་ཅིག་རུང་ཏེ་ང་བཅས་ར་མི་སྡེ་ནང་ལུ་མི་ཚུ་གིས་ཏེ་ཨ་ནི་སྦེ་འབག་འོང་བའི་གི་ལོ་རྒྱུས་དང་ཏེ་འཛིན་བཟུང་འབད་བའི་གི་ཏེ་ཨ་ནི་ཚུ་ཡང་ལེ་ཤ་ར་ཡོད་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་སྟབས་མ་བདེཝ་དེ་བྱུང་མི་འདི་ཏེ་ད་ཨ་ནི་སྦེ་ར་ཨིན་ཟེར་ང་བཅས་ཀྱིས་ཏེ་ཁ་པར་རིག་པ་སྦེ་ར་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་ནི་ལགས། ལགས། དེ་དང་རིགས་བསྒྲེས་ཏེ་གིས་ལགས་ད་ང་བཅས་ར་ག་དེམ་ཅིག་སྦེ་ད་ཨ་ནི་ནད་འདི་སུ་ཝའིན་ཕི་བར་འདི་ཐོབ་ཅི་བཟུམ་ཅིག་འབད་བ་ཅིན་ད་ང་བཅས་ར་ཕགཔ་གསོ་སྟེ་སྡོད་མི་ཚུ་གི་ཁ་ཐུག་ལས་དེ་ནང་ལུ་འབད་དགོཔ་དང་ཏེ་ནད་ཐོབ་ཅི་ག་མ་ཐོབ་ག་རྟགས་མཚན་འདི་ཚུ་ག་དེ་སྦེ་ཧ་གོ་འོང་ལགས་ཁོང་གིས། ལགས་སོ་ལགས། ད་ང་བཅས་ཨ་ནི་སྤྱིར་བཏང་ལུ་ད་ནོར་མཱལ་པི་རི་ཡོཌ་ནང་ཟེར་བ་ཅིན་ད་ཨ་ཙི་ཅིག་སྒྲིང་སྒྲིང་སྦེ་འཕྲོད་བསྟེན་ལེགས་ཤོམ་ཡོད་མི་ཕགཔ་ཚུ་འབད་བ་ཅིན་རོགས་བཞེས་སྒོ་དང་ཨ་ནི་ཚུ་ལེགས་ཤོམ་སྦེ་བཟའ་སྦེ་སྡོདཔ་མས་པ་ལགས། ཏེ་ད་ནད་གཞི་འདི་ཟིན་ཅི་བ་ཅིན་ཏེ་སྤྱིར་བཏང་ལུ་ང་བཅས་ར་ན་ཐང་འདི་ཏེ་དྲེག་པ་རྐྱབ་ནི་ཏེ་པགས་ཀོ་ཚུ་ཨ་ཙི་ཅིག་དམརཔོ་སྦེ་འགྱོ་ནི་ཏེ་ཁ་ལས་སྐྱུག་ནི་ཏེ་ཆབ་གསང་བཤལ་ནི་ཏེ་དབུགས་གཏོང་ལེན་འབདཝ་ད་ལུ་ཨ་ཙི་སྟབས་མ་བདེཝ་ཅིག་སྦེ་ཏེ་བཞེས་སྒོ་ཚུ་ཡང་བཟའ་མ་ཚུགས་པར་ཏེ་ཨ་ནི་སྤུང་སུ་ཅིག་སྦེ་ཨ་ནི་འཇམ་ད་ལུ་སྤུང་སྟེ་སྡོད་ནི་འདུག་པ་ལགས། ལགས་ལགས། ཏེ་ཨ་ནི་བཟུམ་སྦེ་སྡོད་དེ་དེ་འཕྲོ་ལས་ཤི་ཨ་ནི་སྦེ་ཏེ་རྟགས་མཚན་ངོ་མ་ར་ཨ་ནི་སྦེ་བཞི་ལྔ་དེ་ཅིག་སྟོན་ནི་ཡོད་ལགས། ཏེ་ཨ་ནི་འབདཝ་ཅིན་ཏེ་ང་བཅས་ད་ལྟོ་གོ་བ་བརྡ་སྤྲོད་འབད་དེ་ཏེ་རྫོང་ཁག་མར་ལྷོ་ཕྱོགས་ཀྱི་རྫོང་ཁག་ལྔ་ཏེ་རྒེད་འོག་ཡོད་རུང་ཡོད་ཚད་ཅིག་ནང་གོ་བ་བརྡ་སྤྲོད་ཚུ་ག་ར་འབད་ཚར་ཡི། ཏེ་དེ་དང་བསྟུན་ཏེ་སྦེ་ང་བཅས་ཕགཔ་གསོ་སྐྱོང་འབད་མི་གི་མི་སེར་ཚུ་ལུ་ག་ར་ལུ་གོ་བ་བརྡ་སྤྲོད་འབད་དེ་རྟགས་མཚན་དང་ཨ་ནི་ཚུ་ག་དེ་སྦེ་སྟོནམ་ཨིན་ན་ཏེ་ཨ་ནི་སྟོནམ་ཅིག་ཏེ་ང་བཅས་ལུ་དེ་འཕྲོ་ལས་སྙན་ཞུ་འབད་དགོ་པའི་གི་ཏེ་བརྡ་སྤྲོད་ཚུ་ཡང་འབད་ཚར་ཡི་ཟེར་ཞུ་ནི་ལགས། ལགས། གཙོ་ཅན་ཞུ་ད་གེ་ལགས། ད་ཨ་ནི་ང་བཅས་ཨ་ནི་ཕགཔ་ད་སུ་ཝའིན་ཕི་བར་འདི་ལྷོ་མཚམས་ཀྱི་རྫོང་ཁག་ནང་རྐྱངམ་ཅིག་ཐོབ་ཨིན་ན་ལགས། ང་བཅས་ནུབ་ཕྱོགས་ཁ་ཐུག་ལུ་དང་ཨིསཊ་རྫོང་ཁག་ཚུ་ནང་ཕར་འདི་ཚུ་ཐོབ་ནི་གི་ཉེན་ཁ་མེདཔ་ཨིན་ན་ལགས། ག་དེ་སྦེ་ཡོད་ལགས། དེ་ཚུ་ཤེས་ལགས། ད་ད་ལྟོ་ང་བཅས་ལོ་རྒྱུས་སླབ་ད་ལུ་འདི་ཚུ་ལྷོ་མཚམས་རྫོང་ཁག་སླབ་ད་ད་འདི་ལྷོ་མཚམས་དང་འདི་འབྲེལ་ས་ལས་ཕར་རྐྱངམ་ཅིག་ཐོབ་འདྲས་མནོ་གི་དོགས་པ་ཡང་ཆགས་སྲིད་ནི་མས་པ་ལགས། འདི་ཚུ་ག་དེ་སྦེ་ཡོད་ལགས། ད་ནཱ་ད་རུང་ང་བཅས་ར་ནཱ་ནུབ་ཕྱོགས་ཁ་ཐུག་ཡོད་མི་དང་ཨིསཊ་ཁ་ཐུག་ཡོད་མི་ཚུ་གིས་བདག་མེད་སྦེ་བཞག་ནི་གི་ཉེན་ཁ་ཡང་འདུག་པ་ལགས། ག་དེ་སྦེ་ཡོད་ལགས། འདི་ཉེན་ཁ་ཅིག་ལགས། ད་ཉེན་ཁ་འདི་ད་ཕགཔ་ཡོད་རིགས་ཡོད་ཚད་ཅིག་ད་ང་བཅས་ར་ཨི་ཕག་རྐྱངམ་ཅིག་སྦེ་རི་ཕག་ལས་ཕར་ཉེན་ཁ་སྦོམ་སྦེ་ཡོད་ལགས། ལགས། ད་ཕགཔ་ལགས། སེམས་ཅན་ཕགཔ་ནང་རྐྱངམ་ཅིག་ཐོབ་པ་ལགས་ཨ་ནི་འདི། ལགས། སོ་ང་བཅས་ཨི་ཕྱོགས་ག་ཏེ་ཡང་ཡོད་ལགས། ད་ནད་འབུཔ་འདི་ར་ལྷོད་པ་ཅིན་ད་ང་བཅས་ར་གི་ད་ཁོང་ར་གི་སྐྱེ་ལྡན་གྱི་ཉེན་སྲུང་ལེགས་ཤོམ་མེད་པ་ཅིན་ལགས། ད་ང་བཅས་ཤ་ནང་འདྲེན་འབད་ད་ལྟོ་འབད་ད་མ་ཆོགཔ་སྦེ་ཡོད་ལགས། ད་ཨ་ནི་ཤ་ནང་འདྲེན་འབད་ད་མར་ཕུན་ཚོགས་གླིང་ལས་ཤ་ནང་འདྲེན་འབད་མར་ཨིན་ཌི་ཡ་ལས་ཤ་ནང་འདྲེན་འབད་ད་ཕུན་ཚོགས་གླིང་ལས་ཐིམ་ཕུག་ལས་མར་ལྷོད་པ་ཅིན་ད་ཨ་ནི་ཤ་གི་ད་ལྟོ་དང་ཚོདམ་ཧ་འགྱོ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་བཙོ་མ་བྱིན་ཧོ་ཊེལ་གྱི་ཟ་ཚང་ཟ་ཁང་གི་ཨ་ནི་ལགས་ལྟོ་གི་ཧ་འགྱོ་འདི་ཚུ། ལགས། ད་ང་བཅས་ཕགཔ་འདི་ཚུ་ལུ་ཨ་ནི་སྦེ་ལེགས་ཤོམ་སྦེ་བཙོ་སྟེ་མ་བྱིན་ཨ་ནི་འབད་བ་ཅིན་ཨ་ནི་གིས་སྦེ་ད་ཕར་ད་སྤེལ་ནི་གི་གནམ་མེད་ས་མེད་ཉེན་ཁ་སྦོམ་ཨིན་ལགས། ལགས། ད་ཨེཕ་རི་ཀཱན་སུ་ཝའིན་ཕི་བར་འདི་ཨ་ནི་ལགས་གནམ་མེད་ས་མེད་སྤེལ་ནི་མགྱོགས་སུ་ཅིག། ལགས། དར་ཁྱབ་དར་ཁྱབ་གནམ་མེད་ས་མེད་འགྱོ་ཡི་ལགས། ལགས། ཁྱབ་འཕེལ་ཁྱབ་འཕེལ་གནམ་མེད་ས་མེད་འགྱོ་ཡི་ལགས། ད་ལྟོ་ང་བཅས་མར་བལྟ་བ་ཅིན་ད་དབྱིན་ཟླ་11པ་ནང་ར་ང་བཅས་ད་ཨ་ནི་བཟུམ་ཚར་གསུམ་ཐོན་ཏེ་ཡོད་ལགས། ད་མར་བསམ་གྲུབ་ལྗོངས་མཁར་ཅིག་ད་མར་དགེ་ལེགས་ཕུག་ལུ་ཚར་གཉིས་ལགས། ད་ལྟོ་མར་བསམ་རྩེ་ལུ་ལགས། ལགས། ད་ང་བཅས་མར་གཟིགས་སྒོ་ཕྱེ་བའི་སྒང་ལས་ད་ཅི་ཞུ་དོ་བཟུམ་སྦེ་ར་ཨིན། ད་ང་བཅས་མི་སེར་གྱིས་ད་ང་བཅས་ཀྱིས་འཛིན་བཟུང་ཡང་འབད་ལགས། ང་བཅས་ར་ཁྲིམས་སྲུང་འགག་སྡེ་ང་བཅས་ར་བཱ་ཕྲ་གི་ཆ་རོགས་འདི་ཚུ་གིས་སྦེ་འཛིན་བཟུང་མར་ལུ་ཨིན་ཊར་སེཔཊ་འབད་ལགས། ལགས། འོང་ལགས། ད་ནཱ་ཡང་ད་ད་ལྟོ་ད་ཅི་ད་ལྟོ་ང་བཅས་བལྟ་བ་ཅིན་ད་ག་རི་གི་གདོང་ཁ་ལས་ཕར་ཨིན་ཇིན་གྱི་ཐོག་ཁ་ལས་ཕར་ད་འདི་ཁྲི་བདུན་ཕྲག་གཅིག་གཉིས་ཀྱི་ཧེ་མ་ལགས། ཧ་ལམ་ཀེ་ཇི་151དེ་ཅིག་ཨ་ནི་སྦེ་བཙུགས་འབག་མས་ལགས། ང་བཅས་མི་འདི་ཚུ་གི་དབྱིབས་འདི་ལགས། ཏེ་ཤེས་ནི་ཤེས་དོ་མས་ལགས། ཁོང་གིས་འབག་ད་མི་ཤེས་ཟེར། དེ་འབད་རུང་ཨ་ཙི་ཟེར་རུང་ཁོ་ཁེ་ཕན་དུ་བལྟ་སྟེ་འོང་ནི་མས་ལགས། ཅིག་འདི་ཁོང་ར་གིས་ཨ་ཙི་མར་ཁེ་ཟེར་མནོ་སྟེ་ཨ་ནི་འབག་ད་འོང་ནི་མས་ཟེར་ཞུ་ནི་ཨིན་ལགས། ད་འདི་ཚུ་ཨ་ནི་སྦེ་འབག་འོང་ས་བདག་འཛིན་ཨ་ནི་འབད་བ་ཅིན་འདི་ལུ་ཁྲིམས་དང་འདི་ཚུ་ཅིག་ག་དེ་སྦེ་ཡོད་དེ་ལགས། འདི་ང་བཅས་ར་ཁྲིམས་ཀྱི་ཁ་ཐུག་ལས་ཀྱི་ད་འདི་འབད་ཆོག་མ་ཆོག་འདི་ཧེ་མ་ལས་ཧིང་སངས་ས་འདུག། ཨིན་རུང་ཡང་ཉེས་བྱ་དང་ཉེས་ཁྲིམས་འདི་ཚུ་ག་དེ་སྦེ་བཀལ་དོ་དེ་ལགས། འདི་ཚུ་ད་མི་ཚུ་གིས་འདི་ཚུ་ཅིག་འབག་འོངམ་ཅིག་ཏེ་ང་བཅས་སྦག་ཕར་འདི་ཚུ་གིས་ཆུ་ནང་བཀོ་ཡི་ཟེར་ལོ་རྒྱུས་ཨམ་ཅིག་གོ་ཡི་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་སོ་ལགས། ད་ནཱ་ལུ་ཡང་ང་བཅས་ར་གི་སྒོ་ནོར་གྱི་བཅའ་ཁྲིམས་2018་སྨོ་ལགས། དེ་ལས་བཅའ་ཡིག་དང་ཁྲིམས་ལུགས་ནང་ཡང་ག་ར་ལེགས་ཤོམ་སྦེ་ར་བཀོད་དེ་ཡོད་ལགས། ལགས། ད་ནཱ་ལུ་ད་ང་བཅས་ཀྱིས་ཕགཔ་གི་ཤ་འབག་པ་ཅིན་ལགས། ཕགཔ་གི་ཤ་ཕགཔ་གི་རྒྱུ་མ་ཨ་ནི་བཟུམ་འབག་པ་ཅིན་ལགས། ད་ཀེ་ཇི་1འབག་པ་ཅིན་ད་མ་ང་བཅས་ད་ཕགཔ་གི་ཤ་ཀེ་ཇི་1 ལུ་450འབད་བ་ཅིན་ལགས། ད་ཨ་ནི་འབད་བ་ཅིན་འདི་ཚར་10ལགས། ལགས། 4500། 4500ཕོག་ལགས། ད་ཅི་ཡང་ཞུ་དོ་བཟུམ་སྦེ་ད་151འབག་ནུག་ལགས། ཧ་ལམ་འབུམ་དྲུག་དེ་ཅིག་ཕོག་ཡི་ལགས་ཁོ་ལུ། ཁྲིམས་འདི། ཁྲིམས་འོང་ལགས། ཉེས་བྱ་འདི་ལགས། ལགས་ལགས། ད་ང་བཅས་ར་ཕགཔ་ལགས། ད་ཕགཔ་སྦེ་འབག་པ་ཅིན་ལགས་མར་ལས་ནང་འདྲེན་འབད་བ་ཅིན་ཤ་སྦེ་མེན་པ་ལགས། ཨ་ནི་འབད་བ་ཅིན་འདི་ད་ཕགཔ་ཕ་ཆུ་གཅིག་ལུ་7600འབད་བ་ཅིན་ལགས། ད་ཨ་ནི་གིས་ཚར་གཉིས་སྦེ་ཕོག་ཡི་ལགས། ལགས། ཨ་ནི་སྦེ་ཡོད་ལགས། ཤ་སྦེ་མེན་པར་འོང་ལགས། ཕགཔ་སྦེ་འབག་འོང་པ་ཅིན་ལགས། ད་ཨ་ནི་ཡང་ཚར་གཅིག་ཐོན་ཡི་ལགས། ང་བཅས་རྫོང་ཁག་ལུ་ཚར་གཅིག་པདྨ་ཐང་ལུ་ལགས། ལགས། ཕ་ཆུ་བཞི་འབག་ནུག་ལགས། ད་ཨ་ནི་ཡང་ད་འགོ་དང་པ་ཐོནམ་ད་ད་ཨ་ནཱ་ཨིན་ལགས། ཕ་ཆུ་འབག་མི་མར་ལས། ད་འདི་ཚུ་ད་འབག་འོངམ་རྐྱངམ་ཅིག་ན་ཡང་ཅིན་འདི་ཚུ་བརྟག་དཔྱད་འབད་ནད་ཡོད་ག་མེད་ག་བལྟ་ཞིནམ་ལས་སྦེ་ཏེ་ནད་ཡོད་དེ་འབད་བ་ཅིན་ཉེས་བྱ་བཀལཝ་ཨིན་ན་ཡང་ཅིན་ནད་ཡོད་རུང་མེད་རུང་འབག་འོང་མི་འདི་མི་འདི་ལུ་ཕོག་ར་ཕོགཔ་ཨིན་ན་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། འདི་ཕོག་ར་ཕོག་ལགས། ད་ནང་འདྲེན་འབད་མ་ཆོག་པའི་གི་ཨ་ནི་མས་པ་ལགས། ལགས། ཅ་ཆས་དང་ད་ཨ་ནི་མས་པ་ལགས། ཤ་འབད་རུང་ར་སེམས་ཅན་ག་ཅི་འབད་རུང་ཤ་འདི་གུ་ནད་ཡོད་རུང་འདྲ་མེད་རུང་མེད་རུང་འདྲ་མ་པ་ལས་ཕོག་ལགས། ཕར་བཟུང་ཞིནམ་ལས་འདི། ལགས་ལགས་ལགས། ཅིག་ཨ་ནི་ཅིག་ཞུ་ད་གེ་ལགས། ད་ང་བཅས་ར་ད་འདི་ཉེན་ཁ་འདི་ཚུ་ག་ར་གིས་མཁྱེན་མས། ཨ་ནི་འབདཝ་ད་ལུ་ད་ང་བཅས་ར་ནཱ་ལུ་ད་ང་བཅས་ར་འདི་བཀག་ཐབས་ད་འདི་ཚུ་ད་གཞུང་གི་ཁ་ཐུག་ལས་ཅིག་ག་དེ་སྦེ་མཛད་གནང་དོ་ག། ཏེ་ང་བཅས་ར་ཕགཔ་དང་འབྲེལ་བ་ཡོད་མི་ཕགཔ་ལག་ལེན་འཐབ་སྟེ་ཕགཔ་གསོ་སྐྱོང་འཐབ་སྟེ་མི་ཚུ་གིས་ག་དེ་འབད་དགོཔ་ཡོད་ལགས། འདི་བཀག་ཐབས་ཅིག་ད་བཀག་ཐབས་འདི་ནད་མ་འོངམ་ལས་ར་ཏེ་སྔོན་འགོག་འབད་དགོཔ་འདི་ཁག་ཆེ་བས། འདི་ཚུ་འབད་ཐབས་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ། ལགས་སོ། འདི་ཡོད་ཟེར་ཞུ་ནི་ལགས། ད་ནད་གཞི་ཨེཕ་རི་ཀན་སུའིན་ཕི་བར་བཱའི་རཱསི་འདི་འགོ་དང་པ་ཏེ་ག་ཏེ་ལས་ཐོན་ཡི་ཟེར་བ་ཅིན་རུང་ཨེཕ་རི་ཀ་ལས་ཐོན། ཏེ་འདི་ལས་རྩ་དེ་སྦེ་ཡར་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་དེ་ལས་ར་ཤི་ཡ་སྦེ་ཨ་ནི་སྦེ་ཏེ་ང་བཅས་ར་ནི་ཚན་རིག་པ་ཚུ་གིས་ལྟ་རྟོག་འབད་དེ་ར་བཞག་བཞག་པའི་གི་ནད་གཞི་ཅིག་ཨིན་ཟེར་ཞུ་ནི་ལགས། ལགས། ཏེ་ད་སྐབས་ཅིག་ལུ་འབད་བ་ཅིན་ཏེ་འདི་གི་སྒོ་ལས་སྦེ་ཁྱབ་སྤེལ་འགྱོ་སྟེ་ང་བཅས་ར་ཚོང་འབྲེལ་དང་སྐྱེལ་འདྲེན་གྱི་ཐོག་ལས་སྦེ་ཏེ་གོ་ལེ་གོ་ལེ་སྦེ་ནཱ་ཨེ་ཤི་ཡ་གི་ལུང་ཕྱོགས་ནང་ལྷོད། ཏེ་ཅའི་ན་ཨིན་མས། ཏེ་མར་སའུཐ་ཨིསཊ་ཨེ་ཤི་ཡ་ཟེར་ཏེ་ལྷོ་ཤར་གྱི་ཨེ་ཤི་ཡ་གི་ལུང་ཕྱོགས་ཀྱི་རྒྱལ་ཁབ་ཚུ་ནང་ལུ་ལྷོད་འབདཝ་ལས་ཏེ་ང་བཅས་ནཱ་སྒོ་ནོར་ལས་ཁུངས་ཀྱི་ཡོངས་འབྲེལ་གྱི་ཁ་ཐུག་ལས་སྦེ་ཏེ་ལྟ་རྟོག་འབད་དེ་གིས་སྦེ་ང་བཅས་ར་རྫོང་ཁག་21རྒེད་འོག་25གི་ནང་ལུ་སྒོ་ནོར་ཡིག་ཚང་ཡོད་རིགས་ཡོད་ཚད་ཅིག་ལུ་ཏེ་བརྡ་དོན་འབད་དེ་སྔོན་འགོག་བཀག་འཛིན་ག་དེ་སྦེ་འབད་ན་ཏེ་འདི་ཚུ་ག་ར་ང་བཅས་ཀྱིས་འབད་ཡི་ཟེར་ཞུ་ནི་ཨིན་ལགས། ལགས། འདི་གིས་མ་དོ་བར་ང་བཅས་ར་གཙོ་བོ་ཁག་ཆེཝ་ཅིག་ར་ང་བཅས་ར་རྒྱལ་ཡོངས་ཀྱི་སྔོན་འགོག་བཀག་འཛིན་དང་ཚོད་འཛིན་འབད་ནི་གི་ལམ་ལུགས་དང་སྒྲིག་གཞི་ཅིག་དགོ་པས་པ་ལགས། ཏེ་འདི་ཡང་ང་བཅས་2021ནང་ལུ་བཟོ་སྟེ་ཏེ་ཆ་འཇོག་གྲུབ་ཅི་ཟེར་ཞུ་ནི་ཨིན། ཏེ་ད་ང་བཅས་ར་ཨ་ནི་གིས་འབདཝ་མ་བཏུབ་པར་ཏེ་ང་བཅས་མི་སེར་ལུ་གོ་བ་བརྡ་སྤྲོད་དང་ཨ་ནི་ཚུ་སྤྲོད་དགོ་པས་པ་ལགས། ཏེ་ཨ་ནི་ཚུ་ཡང་མ་བཏུབ་བཏུབ་སྦེ་སྤྲོད། ཏེ་ད་མི་སེར་ཚུ་གིས་བཀག་འཛིན་འདི་ག་དེ་སྦེ་འབད་ཚུགས་ནི་ཟེར་བ་ཅིན་ད་ཨ་ནཱ་ལུ་ཧམ་པ་དབྱེ་བ་གཉིས་སྦེ་ཕྱེ་སྟེ་ཡོད་ལགས། གཅིག་ཁོང་ར་ཕགཔ་གསོཝ་ད་ལུ་ཏེ་ཁྱིམ་དང་ཨ་ནི་ཚུ་རྐྱབ་ད་ལུ་ག་དེ་སྦེ་རྐྱབ་ན། ཏེ་འདི་གི་བྱ་སྒོ་གི་ལམ་ལུགས་དང་ཏེ་སྒྲིག་གཞི་ཚུ་ག་དེ་སྦེ་ཡོད་ན། ཨ་ནི་ཚུ་ག་ར་མ་བཏུབ་བཏུབ་སྦེ་ཁྱིམ་འབད་བ་ཅིན་ང་བཅས་ར་འགྲོ་འགྲུལ་འབད་ས་གི་ལམ་སྣུམ་འཁོར་གྱི་ལམ་མས། མི་འགྲོ་འགྲུལ་འབད་ས་ལས་ཕགཔ་གི་ཁྱིམ་འདི་ཚད་གཞི་འབད་བ་ཅིན་མི་ཊར་20དེ་ཅིག་ཐག་རིང་ས་སྦེ་རྐྱབ་དགོ་པས། ལགས། ཏེ་འདི་རྐྱབ་ད་ལུ་ཏེ་འཛུལ་སྒོ་ཅིག་དགོ་པས། འཛུལ་སྒོ་ནང་ལས་ཏེ་ང་བཅས་ར་རྐངམ་དང་ལགཔ་འཁྱུ་སའི་གི་ཏེ་ཨ་ནི་རྫིང་ཅིག་བཟོ། དེ་ནང་སྨན་ཆུ་བཏབ། ཏེ་ཨ་ནི་སྦེ་བཟོ་དགོ་པས། ཏེ་ཕགཔ་གི་ཁྱིམ་འདི་ཏེ་ལྕགས་རི་རྐྱབ་སྦེ་ཏེ་ལགས། ལགས། ཏེ་ཨ་ནི་ང་བཅས་ར་གཞན་མི་ཕགཔ་ཚུ་དང་འབྲེལ་བ་མི་འོང་ནི། ཡང་ཅིན་རི་དྭགས་ཀྱི་ཕགཔ་ལགས། སེམས་ཅན་ཚུ་དང་འབྲེལ་བ་མི་འོང་ནི། ཨ་ནི་སྦེ་རྐྱབ་ནི་གི་ཏེ་སྒྲིག་གཞི་དང་ལམ་ལུགས་ཚུ་ཡོད་ཟེར་ཞུ་ནི་ལགས། ལགས། ཏེ་གཉིས་པམ་གྱི་ཐད་ཁར་ལྷོདཔ་ད་འདི་ང་བཅས་ར་གསོ་ཐངས་ཨིན་མས་ལགས། ད་ཏེ་གསོཝ་ད་ལུ་ཏེ་རབ་བྱུང་བ་ཅིན་ང་བཅས་ལྟོ་སྦྱིན་ནི་དང་ཨ་ནི་ཚུ་འདི་ཏེ་རོགས་ཚོང་འབྲེལ་གྱི་ཐོག་ལས་སྦེ་བཟོ་བཟོ་གི་ཕིཌ་དང་ཨ་ནི་ཚུ་འདུག་པ་ལགས། ཏེ་ཨ་ནི་ཚུ་བྱིན་ཚུགས་པ་ཅིན་འདི་རབ་ར་མས། ལགས། ཏེ་འདི་མེན་རུང་ཡང་ཏེ་ང་བཅས་ར་ནང་འཁོད་ལས་ཐོན་མི་གི་ཆུམ་དང་ལྟོ་ཡི་ཧན་ཇུ་ཚོད་མའི་ཧན་ཇུ་ཚུ་ལེགས་ཤོམ་སྦེ་བཙོ་སྟེ་ཏེ་བྱིན་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་ད་ང་བཅས་ར་ད་ལྟོ་གི་གནས་སྟངས་ནང་འབད་བ་ཅིན་རོགས་ཧོ་ཊེལ་ནང་ལས་ཕར་ཏེ་ད་ཧན་ཇུ་ཡོད་མི་ཚུ་ཕགཔ་ལུ་བྱིན། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འབོ་བའི་གི་ཏེ་ད་སྙན་ཞུ་ཡང་ལེ་ཤ་ར་ལྷོད་ཅི་ལགས། ལགས། ཏེ་ཨ་ནི་ཚུ་ག་ར་ལེགས་ཤོམ་སྦེ་ང་བཅས་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་བཅའ་སྒྲིག་མ་བཏུབ་སྦེ་རྐྱབ་སྟེ་ཏེ་ང་བཅས་ར་མར་ ཕགཔ་གསོ་མི་གི་མི་སེར་ཚུ་གིས་ཡང་འདི་ཚུ་ཏེ་ལེགས་ཤོམ་སྦེ་ཚུལ་མཐུན་གྱི་ཐོག་ལས་སྦེ་འབད་བ་ཅིན་ཏེ་ཧེ་མ་ལས་ནད་མ་འོངམ་ལས་རིམ་གྲོ་འདི་ད་ཨ་ནི་རིམ་གྲོ་བཟུམ་ཅིག་སྦེ་ཡར་སོ་ཡི་པ་ལགས། ལགས། ཏེ་ཨ་ནི་ང་བཅས་ཚད་འཛིན་འབད་ནི་གི་ཏེ་འགན་ཁུར་དང་ཏེ་འདི་གུ་ལུ་ཏེ་ཟད་སོང་ཚུ་བཏང་མ་དགོ་པར་འདི་གིས་ར་ཧ་ལམ་བཀག་ཚུགས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ད་ཅི་ནཱ་ཌོག་ཊར་རིག་འཛིན་ཞུ་ད་གི་ལགས། ད་ད་ལྟོ་ནཱ་ང་བཅས་རྡོ་ཤིང་ངོ་ཚབ་ཀྱིས་གསུངས་ཏེ་འདི་ང་བཅས་བཀག་ཐབས་འབད་ཐབས་དང་འདི་གཞུང་གི་ཁ་ཐུག་ལས་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་མཛད་གནང་ནུག། ཏེ་ང་བཅས་མི་སེར་ཕགཔ་གསོ་སྐྱོང་འཐབ་མི་འདི་ཚུ་འདི་ཁོང་ར་གི་འབབ་ཁུངས་ཀྱི་དོན་ལུ་མེན་ལོས་ཀྱང་ཏེ་འབདཝ་ད་ལ་ལུ་ཅིག་གིས་ད་ང་བཅས་ར་ང་བཅས་ནང་འཁོད་ཀྱི་ཤ་འདི་ཚུ་ཨ་ཙི་གོང་མཐོ་དྲགས་མས་ཟེར་ཨ་ནི་བཟུམ་སྦེ་ནག་ཚོང་དང་འདི་བཟུམ་འཐབ་མི་དེ་ལས་ཕྱི་ཁ་ལས་སྦེ་བཏོན་ཏེ་གིས་སྦེ་ཉོ་སྟེ་ཟ་མི་ཨ་ནི་ཚུ་ད་གཞུང་གིས་མ་མཁྱེན་ཏེ་འབད་རུང་ཡང་ང་བཅས་ལ་ལུ་ཅིག་རོགས་ཕགཔ་གསོ་མི་དང་འདི་ཚུ་ཤེས་ཏེ་སྦེ་འདི་ཚུ་སྙན་ཞུ་འབད་ཐངས་དང་འདི་ཚུ་ཏེ་ཕར་ད་ང་བཅས་ར་འབྲེལ་བ་ཡོད་པའི་གི་ལས་ཁུངས་ཚུ་ལུ་ཏེ་ཐོ་བཀོད་འབད་ཐངས་སྙན་ཞུ་འབད་ཐངས་འདི་ཚུ་འདི་གི་རིམ་པ་ཅིག་ཡོད་ག་ལགས། འདི་འབད་བ་ཅིན་ག་དེ་སྦེ་འབད་དགོཔ་འདི་འབད་ད་ཆོག་མ་ཆོག་ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ཡ་ཡོད་ལགས། ད་ང་བཅས་ར་གི་ད་ཊོལ་ཕི་རི་ནམ་བར་ཡོད་ལགས། ད་ལགས། ང་བཅས་ཀྱི་སྒོ་ནོར་ལས་ཁུངས་ཀྱི་འབད་བ་ཅིན་འདི་1244 ལགས། ལགས། 1244 ལགས། ལགས། ཏེ་བཱཕ་ར་གི་འབད་བ་ཅིན་འདི་1555 ལགས། ཨ་ནི་སྦེ་ཡོད་ལགས། ད་འདི་འཕྲོ་ལས་ད་རིན་མེད་ག་ནི་རིན་གོང་ག་ནི་མ་ཕོག་པར་ལགས། ད་སྙན་ཞུ་འབད་དགོ། ད་ང་བཅས་ASF འདི་ད་ནོ་ཊི་ཕའི་བཱལ་ཌི་ཟིས་ཨིན་ཅི་མིན་ཅི་སྙན་ཞུ་འབད་དགོ་པའི་གི་ཨ་ནི་ཅིག་ཨིན་ལགས། ད་དོགས་པ་སྤུ་ཙམ་ཅིག་མེད་པར་ར་ད་ག་དེམ་ཅིག་དོགས་པ་ཡོད་པ་ཅིན་ཨིན་ཅི་མིན་ཅི་ད་འདི་འཕྲོ་ལས་སྙན་ཞུ་འབད་དགོ་པའི་གི་ནད་གཞི་ཅིག་ཨིན་ལགས། ད་ག་དེམ་ཅིག་སྦེ་ད་ཕགཔ་གཅིག་ཤི་གཉིས་ཤི་ད་ང་བཅས་འབྲུག་པའི་མི་མང་ང་བཅས་ར་མང་ཤོས་ཅིག་གིས་ར་སོ་ནམ་པ་ལགས་ཕགཔ་གསོ་སྐྱོང་འབད་མི་འདི་ཚུ་གིས་ལགས་ད་གཅིག་ཤི་བ་ཅིན་གཅིག་ཙམ་ཅིག་ཤི་སོ་ཡི་ཟེར་ཨ་ཙི་མངམ་ཤོས་ད་སྙན་ཞུ་འབད་ནི་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་སྦེ་ད་སྙན་ཞུ་འབད་ནི་ནང་ང་བཅས་ཀྱིས་ད་དུས་ཚོད་གནམ་མེད་ས་མེད་འགོར་བ་ཅིན་ད་དར་ཁྱབ་འགྱོ་ནི་གི་གནམ་མེད་ས་མེད་ཉེན་ཁ་སྦོམ་ཨིན་ལགས། ད་སྙན་ཞུ་འདི་ཨིན་ཅི་མིན་ཅི་ད་རབ་བྱུང་འདི་འཕྲོ་ལས་དེ་མེན་འདི་ཆུ་ཚོད་24 གི་ནང་འཁོད་ནང་ར་འབད་དགོ་པའི་གི་ཨིན་ལགས། ཉིནམ་གཅིག་ནང་འཁོད་ནང་འོང་ལགས། ནང་འཁོད་ནང་འབད་དགོ་པའི་གི་ཨ་ནི་ཅིག་ཨིན་ལགས། ལགས། ལགས། ད་ང་བཅས་ད་དཔྱེ་འབད་བ་ཅིན་ད་ང་བཅས་བཟུམ་ཅིག་གིས་ད་རུང་ཨ་ནི་ཤ་འདི་ཚུ་ནང་འདྲེན་འབདཝ་ཨིནམ་ཤེས་ཏེ་འབད་བ་ཅིན་འདི་ཚུ་ཡང་སྙན་ཞུ་འབད་བ་ཅིན་ད་འབད་ས་གི་འདི་ས་གོ་འདི་ཚུ་འདུག་པ་འདི་སྨོ་ལགས། ཨིན། ལགས། ད་འདི་ཚུ་ང་བཅས་ར་མི་སེར་གྱིས་མཁྱེན་དགོ་པའི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཧ་ལམ་ང་ར་གིས་ཞུ་དགོ་མི་འདི་ཚུ་ད་རེས་དོན་ཚན་དང་འབྲེལ་བ་ཡོད་མི་ཚུ་དྲི་བ་འདི་ཚུ་ཞུ་ཚར་ཡི་ལགས། ཨ་ནི་འབདཝ་ལས་བརྟེན་ཏེ་ད་ང་ར་གིས་དྲི་བ་སྦེ་ལོགས་སུ་སྦེ་མི་ཞུ། དང་པ་ར་ནཱ་རྡོ་ཤིང་ངོ་ཚབ་པའི་ཁ་ཐུག་ལས་ད་ད་རེས་ངེ་གི་དྲི་བ་ནང་མ་ཚུདཔ་ད་ང་བཅས་ར་མི་སེར་ད་ད་རེས་ཕགཔ་དང་འབྲེལ་བ་ཡོད་མི་ཕྱག་ལཱ་གནང་མི་འབད་རུང་འདྲ་དེ་མེན་པའི་གི་སྤྱིར་བཏང་ང་བཅས་མི་སེར་གྱིས་མཁྱེན་དགོཔ་ཨ་ནི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ནཱ་གི་ཁ་ཐུག་ལས་ལགས། ལགས་ལགས། ད་ད་རེས་ནཱ་ང་བཅས་རྒྱང་བསྒྲགས་གཟིགས་སྡོད་མི་མི་སེར་ག་ར་ལུ་ཏེ་གསོལ་འདེབས་བཟུམ་ཅིག་སྦེ་ཞུ་དགོ་པས་ཟེར་ཞུ་ནི་ཨིན་ལགས། ཏེ་གཅིག་ད་དབྱེ་བ་ཕྱེ་སྟེ་ཞུ་བ་ཅིན་གཅིག་ང་བཅས་ར་མི་སེར་སྤྱིར་བཏང་མས་ལགས། ཏེ་སྤྱིར་བཏང་ལུ་ཏེ་ང་བཅས་གསོལ་འདེབས་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཏི་རུ་དངུལ་ཀྲམ་50 དང་ཁ་སྐོང་གི་ཏེ་ད་དེའི་ཁེ་ཕན་ལུ་བཏང་སྟེ་གིས་ཏེ་ང་བཅས་ར་ཏེ་ཕགཔ་ཤ་ནང་འདྲེན་ཚུལ་མིན་གྱི་ཐོག་ལས་ཁྲིམས་ལས་འགལ་ཏེ་གིས་སྦེ་ཏེ་ནང་འདྲེན་འབད་ནི་གི་འབད་ནི་འདི་ཨ་ཙི་ཅིག་འདི་ནང་ལས་འཛེམ་གནང་ཟེར་ཞུ་ནི་ལགས། ཏེ་རང་གིས་ཏེ་བལྟཝ་ད་ལུ་ཏེ་ཁེ་ཕན་ཧ་ལམ་དངུལ་ཀྲམ་50 དང་ཅིག་འཇལཝ་ཨིན་ཏེ་འབད་ས་ཅིག་རུང་དེ་ལས་བརྟེན་ཏེ་གིས་སྦེ་ནད་གཞི་འདི་ནཱ་རྒྱལ་ཁབ་ནང་ཐོན་མཐོང་བ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་གྱོང་གུད་སྦོམ་སྦེ་ཕོག་པས་ཟེར་ཞུ་ནི་ལགས། ཏེ་གྱོང་གུད་འདི་ང་བཅས་ར་མི་སེར་འཚོ་བ་ཕགཔ་ལུ་བརྟེན་སྡོད་མི་གི་མི་སེར་ཚུ་ལུ་མས། དེ་དང་བསྟུན་ཏེ་སྦེ་ང་བཅས་ར་གཞུང་ལུ་ལགས་ད་རྒུད་འཐུས་ཚུ་སྤྲོད་ཨ་ནི་འབདཝ་ད་ལུ་ཏེ་དེ་དང་བསྟུན་ཏེ་སྦེ་ང་བཅས་ར་ཚད་འཛིན་འབདཝ་ད་ལུ་མ་དངུལ་མང་ཧེང་བཟུམ་ཅིག་འགྱོ་ཡི་ལགས། ཏེ་ཨ་ནི་འབད་ནི་དེ་གིས་ཏེ་ཨ་ནི་ཅིག་འཛེམ་གནང་ཟེར་ཞུ་ནི་ལགས། ཏེ་གཉིས་པམ་འདི་ང་བཅས་ར་ཕགཔ་གསོ་མི་གི་མི་སེར་ཚུ་མས་ལགས། ཏེ་ཕགཔ་གསོ་མི་མི་སེར་ཚུ་ལས་ཏེ་ཨ་ཙི་ཅིག་ཏེ་ད་ང་གོང་ལུ་ཞུ་དོ་བཟུམ་སྦེ་ཕགཔ་གསོཝ་ད་བྱ་སྒོ་གི་ལམ་ལུགས་དང་རིམ་པ་ཚུ་ཡོད། ཏེ་ཨ་ནི་ཚུ་ལག་ལེན་འཐབ་ཐབས་ལུ་ཨ་ཙི་ཅིག་ད་མ་དངུལ་ཐེབས་ཏེ་འབྱུང་ལགས། ཏེ་ཨིན་ཏེ་འབད་ས་ཅིག་རུང་ཏེ་ཨ་ནི་གི་ཁེ་ཕན་འདི་སྦོམ་ལོག་ལྟབ་གསུམ་ལྟབ་ཏེ་བཅུ་ལྟབ་སྦེ་ཏེ་རྩིས་ར་རྐྱབ་པ་ཅིན་ཧ་ལམ་བརྒྱ་ལྟབ་སྦེ་ཏེ་ཁེ་ཕན་སྦོམ་སྦེ་ཡོད་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕགཔ་གསོ་མི་མི་སེར་ཚུ་གིས་ཏེ་ད་ཕགཔ་གསོ་ཐངས་ཏེ་ལྟོ་བྱིན་ཐངས་ལས་འགོ་བཙུགས་ཏེ་ཕགཔ་བཞག་ཐངས་ལས་འགོ་བཙུགས་ཏེ་འཕྲོད་བསྟེན་ཚུ་ག་དེ་སྦེ་བཞག་ན་འདི་ཚུ་ཏེ་ཨ་ཙི་ཅིག་སྒོ་ནོར་གྱི་སྒྲིག་གཞི་དང་ལམ་ལུགས་དང་བསྟུན་ཏེ་གིས་སྦེ་ཏེ་མཛད་གནང་ཟེར་ཞུ་ནི་ལགས། ལགས་ཞུ་ར་ལགས། ནཱ་གི་ཁ་ཐུག་ལས་ལགས་ད་ནཱ་ང་བཅས་ར་གྲོགས་རའི་ཁ་ཐུག་ལས་མ་ཚུད་མི་ནཱ་གིས་ཐེབས་རེ་གསུང་ནི་ཡོད་པ་ཅིན་ལགས། ལགས་བཀའ་དྲིན་ཆེ་ལགས། ད་གསོལ་འདེབས་ངོ་མ་ར་ང་བཅས་ར་མི་སེར་ལགས། ད་ང་བཅས་སྒོ་ནོར་ལས་ཁུངས་རྐྱངམ་ཅིག་མེན་པར་ང་བཅས་བཱཕ་ར་ལུ་ང་བཅས་ཁྲིམས་སྲུང་འགག་སྡེ་ལུ་རྐྱངམ་ཅིག་མ་བཞག་པར་ལགས། ད་ང་བཅས་མི་སེར་རེ་རེ་གི་འགན་ཁུར་ཕོགཔ་མས་ལགས་ནཱ་ལུ་འདི། ད་ག་ར་འགན་ཁུར་དང་འགན་འཁྲི་འབག་སྟེ་ལགས། ད་ནང་འདྲེན་འབད་ནི་གི་འདི་ཚུ་འདི་གནམ་མེད་ས་མེད་སྤང་དགོཔ་འདི་གལ་ཆེ་ལགས། ད་ཨ་ནི་གིས་སྦེ་ད་ང་བཅས་ད་ཉེན་ཁ་འདི་ར་ད་ཁ་ཙ་ཁ་ཉིནམ་བཟུམ་སྦེ་ང་བཅས་ASF འདི་འགྱོ་མ་བཅུག་ཟེར་བའི་ང་བཅས་ཨ་ནི་ལགས། ད་ཁ་ཙ་ཁ་ཉིནམ་བཟུམ་སྦེ་ག་ར་བརྡ་ཁྱབ་འགྱོ་བ་ཅིན་དེ་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ASF འདི་ཁ་ཙ་ཁ་ཉིནམ་བཟུམ་སྦེ་ར་འགྱོ་འོང་ལགས། ད་ལྟོ་འདི་ང་བཅས་ནང་ན་ཡོད་ཨ་ནི་ལགས། ད་བཀག་འཛིན་འབད་མི་འདི་ཡང་ད་མ་པ་ལས་མེདཔ་སྦེ་རྩ་མེད་བཏང་ནི་གི་ཨིན་པས་ལགས། ད་ཨ་ནི་ཅིག་ཡང་གསོལ་འདེབས་ཅིག་ད་ང་བཅས་མི་རེ་རེ་བཞིན་དུ་གིས་རྒྱབ་སྐྱོར་ཕུལ་དགོཔ་གནམ་མེད་ས་མེད་གལ་ཆེ་ཞུ་ནི་ཨིན་ལགས། ད་ཨ་ནི་བཟུམ་མཐོང་སྟེ་འབད་རུང་སྙན་ཞུ་འབད་དགོཔ་གནམ་མེད་ས་མེད་ཁག་ཆེ་ལགས། ལགས། ལགས་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ད་ད་རེས་ནཱ་ཌོག་ཊར་གཉིས་བྱོན་ཏེ་གིས་སྦེ་ད་ང་བཅས་ར་ད་རེས་ཏེ་ཨེཕ་རི་ཀན་སུ་ཝའིན་ཕི་བར་གྱི་ སྐོར་ལས་མ་བཏུབ་བཏུབ་སྦེ་གསུངས་གནང་། འདི་ང་བཅས་ར་མི་སེར་གྱི་མཛད་དགོཔ་དང་འདི་ཚུ་ཏེ་ཁྱེད་རའི་གི་བསླབ་བྱ་འདི་ཚུ་མ་བཏུབ་གསུངས་གནངམ་ལུ་བཀའ་དྲིན་ཆེ་ཞུ་ནི། ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་ནི་ག་ནི་མེད་ལགས། ད་དུས་ཚོད་ཅིག་ཁར་ང་བཅས་ལས་རིམ་བཏང་ཡི། ད་འདི་ད་ང་བཅས་ནད་གཞི་འདི་རྒྱལ་ཁབ་ནང་ལུ་ཐོནམ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་ཏེ་ཕར་དང་འབྲེལ་བ་འཐབ་སྟེ་གིས་སྦེ་སྡོད་མི་ཚུ་ལུ་སྐུ་གྱོང་ག་དེ་སྦེ་ཡོད་ག་གཞུང་ལུ་སྐུ་གྱོང་ག་དེ་འདི་ག་ར་གིས་མཁྱེན་ས་དང་གཟིགས་ས་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ར་ཏེ་ཏི་རུ་ཆམ་ཆིམ་ཅིག་གི་ཁེབ་ས་ལུ་མ་བལྟ་བར་འབད་ཞིནམ་ལས་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་དཔལ་འབྱོར་གྱི་གནས་སྟངས་འདི་ཚུ་ཡང་གཟིགས་དགོཔ་ཁག་ཆེ། ང་བཅས་ར་ཚོང་ལཱ་འདི་ལས་བརྟེན་སྡོད་མི་ཚུ་ལུ་ཡང་ཏེ་ཐུགས་ཞིབ་གནང་དགོཔ་ཁག་ཆེ་ལགས། དེ་གིས་མ་དོ་བར་རང་ཏི་རུ་ཏེ་500་600་གི་ཁེ་ཕན་བལྟ་ཡོད་ཟེར་ད་མ་ཏི་རུ་འབུམ་འབུམ་སྦེ་ཏེ་ཕར་རྒུད་འཐུས་འདི་ཚུ་བཏབ་དགོཔ་དང་ཉེས་བྱ་འདི་ཚུ་བཏབ་དགོཔ་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གིས་སྟབས་མ་བདེ་བའི་གནས་སྟངས་སྦོམ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་ཐུགས་ཁར་བསྣམ་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་6་ལུ་འགོ་འདྲེན་འཐབ་ནི་ཨིན་མི་མི་མང་གུང་སེང་འགྲན་བསྡུར་འདི་ཕར་འགྱངས་འབད་དེ་སྤྱི་ཟླ་ལྔ་པའི་སྤྱི་ཚེས་8་དྲོ་པ་ཆུ་ཚོད་10་ལུ་དངུལ་ཁང་གི་སྦྱོང་བརྡར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15་སྤྱི་ཟླ་ལྔ་པའི་སྤྱི་ཚེས་5་ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8་ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་བཅའ་ཆས་ཚུ་ཡུན་བརྟན་གནས་ཐབས་ལུ་རིལ་བུ་བསང་མཆོད་དང་སྡེ་བརྒྱད་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12་ཀྱི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5་ལས་15་ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5་ལས་16་ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176་དང་776་113དང་776་1135་ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021་དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787་དང་330788་ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://ims.rub.edu.bt གི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་6ལུ་འགོ་འདྲེན་འཐབ་ནི་ཨིན་མི་མི་མང་གུང་སེང་འགྲན་བསྡུར་འདི་ཕར་འགྱངས་འབད་དེ་སྤྱི་ཟླ་ལྔ་པའི་སྤྱི་ཚེས་8དྲོ་པ་ཆུ་ཚོད་10ལུ་དངུལ་ཁང་གི་སྦྱོང་བརྡར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་5ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་ཅ་ཆས་ཚུ་ཡུན་བརྟན་གནས་ཐབས་ལུ་རི་བོ་བསང་མཆོད་དང་སྡེ་དགེ་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2322་600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་སག་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760115དང་7760115ཡང་ན་གློག་འཕྲིན་ཁ་བྱང་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་སྒོམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://ims.rub.edu.bt གི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་འདི་ཚུ་གིས་ཧུམ་རིལ་ཟེར་བའི་གི་བྱག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་གི་ཧུམ་རིལ་རྫོང་ཟེར་མི་འདི་བཞེངས་གནང་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུན་རིལ་གྱི་མི་སེར་འབྱོར་པ་དང་ལྡན་མི་དེ་ཚུ་གིས་རྫོང་འདི་འབྲུག་པའི་གདུང་རྒྱུད་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་སྤྱི་ལོ་1644ལུ་ཞབས་དྲུང་རིན་པོ་ཆེ་གིས་རྫོང་འདི་དད་ཞིན་ན་སྦེ་ལོ་བཞེངས་ནི་གི་གཞི་འགྱམ་བཙུགས་གནང་སྟེ་སྦེ་ཡོདཔ་ད་སྤྱི་ལོ་1646ལུ་རྫོང་འདི་འབྲུག་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་སྟེ་སྦེ་ཡོད་མི་འདི་ད་རེས་ནངས་པ་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་དེ་ལས་རྒེད་འོག་10གྱི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོད་པའི་ཁར་ལུ་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་མཇལ་ནི་ཡོདཔ་ཨིན། སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་འདི་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་སྤྱི་ལོ་1638ལུ་ཕོ་ཆུ་གཡས་སྐོར་རྐྱབ་ས་དང་མོ་ཆུ་གཡོན་སྐོར་རྐྱབ་ས་གི་སྦུག་ལུ་རི་གླངམོ་ཆེ་འདྲ་བའི་གི་ལྷ་པ་གུ་ལུ་ག་ནི་བ་ཡ་མཚན་ཆེ་ཏོག་ཏོ་སྦེ་བཞེངས་གནང་སྟེ་ཡོདཔ་མ་ཚད་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྫོང་གཞིས་རྙིང་ཤོས་གཉིས་པམ་ཅིག་ཨིན། རྫོང་གཞིས་འདི་ཡང་སྤྱི་ལོ་1637ལས་1917ཚུན་འབྲུག་གི་རྒྱལ་ས་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྦེ་ཡོདཔ་ད་རྒྱལ་ཡོངས་ཚོགས་འདུ་ཆེན་པོ་འགོ་དང་པ་དེ་རྫོང་གཞིས་འདི་ནང་ལུ་ཚོགས་གནང་ནུག། རྫོང་གཞིས་འདི་གི་ཕྱིའི་བཟོ་བཀོད་ཚུ་ཆུ་རུད་དང་མེ་རྐྱེན་ཚུ་ལས་བརྟེན་ཏེ་གིས་སྦེ་གནོད་པ་བྱུང་སྟེ་སྦེ་ཡོདཔ་ཨིན་རུང་ནང་གི་ནང་རྟེན་ཚུ་ལུ་གནོད་པ་ག་ནི་ཡང་མ་བྱུང་པར་ཡོདཔ་མ་ཚད་ཤུལ་ལས་རྫོང་འདི་ཡང་ཡོངས་སུ་རྫོགས་པའི་ཉམས་གསོ་ཞུ་སྟེ་ཡོདཔ་ལས་ད་རེས་ནངས་པ་རྫོང་གཞིས་འདི་ཕྱི་ནང་གཉིས་ཀྱི་བཟོ་བཀོད་འདི་ཚུ་རང་ལུགས་འབྲུག་པའི་བཟོ་བཀོད་ཚུ་མ་ཉམས་པར་ག་ནི་བ་ཡ་མཚན་ཆེ་ཏོག་ཏོ་དང་མཛེས་ཆ་དང་ལྡན་པའི་གྲྭ་ས་འཕགས་པའི་དགེ་འདུན་པའི་གི་གནམ་དགུན་གྱི་བཞུགས་གནས་གཙོ་བོ་ཅིག་དང་སྤུ་ན་ཁ་རྫོང་ཁག་བདག་སྐྱོང་དང་རྒེད་འོག་11གི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་ཏེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་མི་སེར་རྒྱུ་ནོར་གཞི་བཟུང་དང་བིད་ཌི་ཊེག་ནོ་ལོ་ཇིས་གུ་རུབ་ལས་སྡེ་གིས་འབྲུག་རྒྱལ་ཁབ་ནང་ཌི་ཇི་ཊལ་ཨེ་སེཊ་ཟེར་མི་འཕྲུལ་རིག་བརྒྱུད་དེ་ཏི་རུ་བཟོ་ནིའི་ལས་འགུལ་ཅིག་འགོ་བཙུགས་ནི་ཨིན་མས། Reporters Without Borders ཟེར་མི་ལས་སྡེ་དང་འཁྲིལཝ་ད་རྒྱལ་སྤྱིའི་གནས་ཚུལ་ཐོབ་དབང་ནང་ལུ་འབྲུག་རྒྱལ་ཁབ་ཀྱི་གནས་རིམ་འདི་མར་ཕབ་སོང་སྟེ་ཡོདཔ་ཨིན་མས། ཧཱ་རྫོང་ཁག་ནང་གནག་ཚུ་དང་ཕྱདཔ་ད་ཕ་སྲིན་ཁབ་ལག་ལེན་འཐབ་ནི་འདི་ཡོངས་གྲགས་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་མི་སེར་རྒྱུ་ནོར་གཞི་བཟུང་གིས་ད་རེས་རྒྱལ་ཁབ་ནང་ལུ་ཏེ་ཌི་ཇི་ཊལ་ཨེ་སེཊ་ཟེར་འཕྲུལ་རིག་བརྒྱུད་དེ་ཏི་རུ་བཟོ་ནི་གི་དོན་ལས་བིད་ཌི་ཊེག་ནོ་ལོ་ཇིས་གུ་རུབ་ཟེར་མི་ཀྲིབ་ཊོ་ཀ་རེན་སི་མའི་ནིང་ལས་སྡེ་དང་གཅིག་ཁར་མཉམ་འབྲེལ་འབད་ནི་སྦེ་གསལ་བསྒྲགས་འབད་དེ་འདུག། ཏེ་མཉམ་འབྲེལ་གྱི་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་ཏེ་དེ་སྦེ་མཉམ་འབྲེལ་འབད་མི་འདི་གིས་བཟོ་རིག་ལས་འགོ་བཙུགས་ཏེ་ལས་འགུལ་འཛིན་སྐྱོང་པ་དང་ལྟ་རྟོག་པ་དེ་ལས་གཞན་མི་རྒྱབ་སྐྱོར་གྱི་ལས་རོགསཔ་ཚུ་བརྩིས་ཏེ་ཏེ་རྒྱལ་ཁབ་ནང་ལཱ་གཡོག་གི་གོ་སྐབས་ཚུ་བཟོ་ནི་ནང་ཕན་ཐོགས་པའི་རེ་བ་ཡོདཔ་ཨིན་མས། གནས་ཚུལ་གསར་བཏོན་དང་འཁྲིལཝ་ད་དེ་སྦེ་མཉམ་འབྲེལ་འབད་མི་དེ་གིས་དཔལ་འབྱོར་གྱི་ལས་སྣ་དང་ཕྱིའི་དངུལ་གྱི་འོང་འབབ་ཚུ་བཟོ་ནི་ནང་ཕན་ཐོགས་འོང་ཟེར་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་བཀོད་མི་ནང་དེ་བཟུམ་གྱི་མཉམ་འབྲེལ་འབད་མི་དེ་གིས་འཛམ་གླིང་གསར་གཏོད་ཀྱི་ཐད་ཁར་མ་རྩ་གཞི་བཙུགས་ཚུ་ཡུན་བརྟན་སྦེ་འབད་ནི་ནང་ལྷན་ཐབས་འབྱུང་འོང་ཟེར་བཤད་ཅི། ཏེ་གནས་ཚུལ་གསར་བཏོན་དང་འཁྲིལཝ་ད་འབྲུག་མི་སེར་རྒྱུ་ནོར་གཞི་བཟུང་དང་བིད་ཌི་ཨར་ལས་སྡེ་གི་མཉམ་འབྲེལ་འདི་ཡང་ཡུ་ཨེསི་ཌོ་ལར་ས་ཡ་500མ་རྩ་གཞི་བཙུགས་འབད་དེ་འབད་ནི་གི་ལཱ་འགོ་ཡོདཔ་ཨིན་མས། བིད་ཌི་ཨར་ལས་སྡེ་གི་ཁྲི་འཛིན་གྱིས་སླབ་མི་ནང་ལས་འགུལ་འདི་གིས་འབྲུག་ལུ་འཕྲུལ་རིག་དང་གསར་གཏོད་ཚུ་གོང་འཕེལ་བཏང་ནི་ནང་ཕན་སྦོམ་སྦེ་ར་ཐོགས་འོང་ཟེར་བཤད་ཅི། མ་རྩ་གཞི་བཙུགས་ཀྱི་ལས་རིམ་འདི་ཡང་ད་རེས་ཀྱི་ཟླ་མཇུག་ཁར་འགོ་བཙུགས་ཚུགས་པའི་རེ་བ་ཡོདཔ་ད་དེ་ཡང་རྒྱལ་སྤྱིའི་མི་སྡེ་ཚུ་གིས་ཡང་མ་རྩ་གཞི་བཙུགས་འབད་བའི་རེ་བ་འདུག། ཏེ་བིད་ཌི་ཨར་ལས་སྡེ་གི་ཡིག་ཚང་ལྟེ་བ་འདི་སིང་ག་པོར་ལུ་ཡོདཔ་ད་ལས་སྡེ་འདི་གི་མའི་ནིང་ཌེ་ཊ་གི་ལྟེ་བ་ཚུ་ཡུ་ཨེསི་དང་ནོར་ཝེ་ལུ་ཡང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་གིས་ཁ་ཙ་ Bold and Humble: How to Lead Public-Private Citizen Collaboration with Five Success Stories ཟེར་མི་ཀི་དེབ་ཅིག་གསར་བཏོན་འབད་ནུག། ཏེ་ཀི་དེབ་འདི་ཡང་སྤེལ་ཁང་འདི་ནང་གནས་སྐབས་ཀྱི་ལཱ་འབད་མི་མཁས་དབང་རོ་བཱཊ་གླིད་གཱརཌ་གིས་བྲིས་བྲིསཝ་ཨིན་མས། ཏེ་ཀི་དེབ་འདི་ནང་མཉམ་འབྲེལ་འབད་དགོ་པའི་སྐོར་ལས་དང་ཏེ་ལས་སྡེ་ནང་ལུ་ལཱ་འབད་མི་ཅིག་གིས་སྤྱིར་བཏང་ལས་སྡེ་འདི་གི་དམིགས་གཏད་འདི་གྲུབ་ཚུགསཔ་སྦེ་འབད་ནི་ནང་ཏེ་ལག་ལེན་འཐབ་བཏུབ་པའི་ཁྱད་ཚད་ཚུ་གི་སྐོར་ལས་ཚུད་དེ་ཡོདཔ་ཨིན་མས། ཏེ་ད་རུང་ཀི་དེབ་འདི་ནང་གསུང་གི་དོན་ཚན་ལྔ་ཡོད་ས་ལས་ཏེ་བཞི་འདི་འབྲུག་དང་འབྲེལ་བ་ཡོདཔ་ཨིན་མས། The first time I met His Majesty, he emphasized this point. He said, the biggest question ང་འགོ་དང་པ་མི་དབང་མངའ་བདག་རིན་པོ་ཆེ་དང་མཇལ་བའི་སྐབས་ལུ་མི་དབང་མཆོག་གིས་རྒྱལ་ཁབ་ནང་ཚན་རིག་དང་འཕྲུལ་རིག་གི་ཐབས་ལམ་དྲག་ཤོས་ཅིག་སྦེ་ག་དེ་སྦེ་བཟོ་ནི་ཨིན་ནའི་སྐོར་ལས་གསུངས་ཏེ། དེ་བཟུམ་སྦེ་འབྲུག་པའི་ཆོས་དང་ལམ་སྲོལ་ཚུ་གོང་འཕེལ་དང་ཉམས་སྲུང་འབད་དགོཔ་སྦེ་གསུངས་ཏེ། That task is not just something we can leave, he didn't say this, I'll say it, not something we can just leave to any particular government. The book offers a lot of lessons on leadership. In fact, the title of the book, Bold and Humble, is about leadership. And ཀི་དེབ་འདི་ནང་འགོ་ཁྲིདཔ་གི་སྐོར་ལས་གནད་དོན་ལེ་ཤ་བཙུགས་ཏེ་འདུག། དེ་ཡང་འགོ་ཁྲིདཔ་འདི་ལཱ་ལས་སྡེ་ག་ཅི་ནང་འབད་རུང་མནོ་བསམ་སྒྲིང་སྒྲི་སྦེ་བཏང་སྟེ་ཉམ་ཆུང་གི་སྒོ་ལས་ལཱ་འབད་དགོཔ་སྦེ་ཨིན་མས། For leaders, you know, to be bold in dreaming, to be bold in our vision, but at the same time, humble in our approach. ཕ་རཱནསི་ལུ་ཡོད་པའི་Reporters Without Borders ཟེར་མི་རྒྱལ་སྤྱིའི་གཞུང་མིན་ལས་ཚོགས་ཀྱིས་གསལ་བསྒྲགས་འབད་མི་དང་འཁྲིལཝ་ད་དུས་ཅི་རྒྱལ་སྤྱིའི་གནས་ཚུལ་ཐོབ་དབང་ནང་ལུ་འབྲུག་རྒྱལ་ཁབ་འདི་གནས་རིམ་90ནང་ཚུད་དེ་འདུག་ཡོདཔ་ཨིན་མས། ཏེ་དེ་ཡང་ཧེ་མའི་ལོ་ནང་ལུ་གནས་རིམ་33འབད་ས་ལས་ཏེ་ད་རེས་ཀྱི་གནས་རིམ་དང་འཁྲིལ་བ་ཅིན་གནས་ཚུལ་ཐོབ་དབང་གི་གནས་རིམ་འདི་མར་ཕབ་སོང་ཡོདཔ་ཨིན་མས། ཏེ་གནས་ཚུལ་ཐོབ་དབང་གི་གནས་རིམ་འདི་ཡང་སྲིད་དོན་དང་དཔལ་འབྱོར་ཁྲིམས་བཟོ་དང་མི་སྡེ་དེ་ལས་སྲུང་སྐྱོབ་ཀྱི་དོན་ཚན་ཁག་ལྔ་གུ་གཞི་བཞག་སྟེ་དབྱེ་ཞིབ་འབད་དོ་ཡོདཔ་ཨིན་མས། ཏེ་ཨིན་རུང་གནས་རིམ་མར་ཕབ་འགྱོ་མི་འདི་རྒྱལ་ཁབ་ནང་ལུ་བརྡ་བརྒྱུད་ལྟ་རྟོག་གི་འཐུས་མི་འདི་ཏེ་གཞུང་གིས་བསྐོ་བཞག་འབད་མི་དང་རྒྱལ་ཁམས་དང་འབྲེལ་བའི་བརྡ་དོན་ཚུ་ཐོབ་མ་ཚུགས་མི་དེ་ལས་བརྡ་བརྒྱུདཔ་ཚུ་ལུ་ཏེ་བཀག་ཆ་འབད་དོ་ཡོད་མི་ལུ་བརྟེན་ཏེ་རྒྱལ་ཁབ་ནང་བརྡ་བརྒྱུད་ཀྱི་རང་དབང་ལུ་གནོད་དོ་ཡོདཔ་ཨིན་མས། ཏེ་གནས་ཚུལ་ཐོབ་དབང་ནང་ལུ་ནོར་ཝེ་རྒྱལ་ཁབ་ཀྱིས་ལོ་བདུན་བརྗེཝ་བརྗེ་ས་ར་གནས་རིམ་དང་པའི་ནང་ཚུད་དེ་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་ཏེ་ཁ་གསལ་སྦེ་མཁྱེན་ནི་གི་དོན་ལུ་ཀུན་གསལ་གྱི་གནས་ཚུལ་རྩོམ་སྒྲིགཔ་ཅིག་ཨིན་མི་ཚེ་རིང་དཔལ་ལྡན་དང་གཅིག་ཁར་ཏེ་ཡོངས་འབྲེལ་ཛུམ་ནང་སྦེ་འབྲེལ་བ་འཐབ་སྟེ་ཕུལ་གེ་ཟེར་ཞུ་ནི། ལགས། ད་དང་པ་ར་ནཱ་ལུ་ད་ང་བཅས་ར་ད་སྙན་ཞུ་དང་འཁྲིལཝ་ད་ལུ་ཏེ་ད་གནས་རིམ་འདི་ང་བཅས་ར་རྒྱལ་ཁབ་ནང་ལུ་གནས་ཚུལ་ཐོབ་དབང་གི་གནས་རིམ་འདི་ཏེ་ད་33ལས་ཏེ་90ལུ་མར་ཕབ་སོང་ཡོདཔ་སྦེ་འབདཝ་ད་ལུ་ད་འདི་ཐད་རི་བ་རི་ར་ང་བཅས་ར་གི་རྒྱལ་ཁབ་ནང་ལུ་གནས་སྟངས་འདི་དེ་སྦེ་ར་ཨིན་མས་ག་ལགས། ལགས། གསན་ཚུགས་པས་ག་ལགས། ལགས། ལགས། གོ་ཡི་ལགས། གོ་ཡི་ལགས། ལགས། ལགས། སྐུ་གཟུགས་བཟང་པོ་ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། གོ་སྐབས་འདི་ནང་། དང་པ་ར་ད་རིས་རྒྱལ་ཡོངས་བརྡ་བརྒྱུད་བདེ་དབང་གི་ཉིནམ་ལུ་ང་བཅས་བརྡ་བརྒྱུད་ནང་ལཱ་འབད་མི་ཕྱག་ལཱ་གནང་མི་ཆ་རོགས་ག་ར་ལུ་ཏེ་ངེའི་ཁ་ཐུག་ལས་བཀྲ་ཤིས་བདེ་ལེགས་ཟེར་ཞུ་ནི་དང་བཅས་པའི་ཏེ་ང་བཅས་བརྡ་བརྒྱུད་ལུ་ཏེ་གྲོགས་རམ་མཛད་མི་ཏེ་རྒྱབ་སྐྱོར་གནང་མི་གཞུང་སྐྱོང་ཟེར་ཞུ་ནི་ཨིན། ཏེ་སྒེར་སྡེ་ཟེར་ཞུ་ནི་ཨིན། ཏེ་ནཱ་རྒྱལ་ཁབ་ནང་ལུ་ཨིན་མི་ག་ར་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཨ་ནི་གནས་ཚུལ་འདིའི་སྐོར་ལས་དུམ་གྲ་ཅིག་ཞུ་བ་ཅིན་དང་པ་ར་ད་རིས་ཉིནམ་འདི་དང་ཉིནམ་འདི་བརྩི་སྲུང་དང་འབྲེལ་ཏེ་རུང་རྒྱལ་སྤྱིའི་ལས་ཚོགས་གཉིས་ཀྱིས་ཨ་ནི་བཟུམ་སྦེ་གནས་ཚུལ་འདྲཝ་མ་འདྲཝ་བཏོན་ཏེ་འདུག་ཟེར་ཞུ་ནི་ཨིན་ལགས། མ་པ་བཅུད་འདི་གཅིག་ར་ཨིན་མས་ཟེར་ཞུ་ནི་ཨིན། ད་ད་ཅི་ནཱ་གིས་གསུངས་མི་འདི་ད་ལྟོ་ནཱ་གིས་གསུངས་མི་འདི་གནས་ཚུལ་འདིའི་སྐོར་ལས་ཞུ་བ་ཅིན་ཏེ་འདི་ད་ཆ་ལྔ་སྦེ་བགོ་བཤའ་རྐྱབ་སྟེ་འདུག་པ་ལགས། ཏེ་སྲིད་ཀྱི་ཁ་ཐུག་ལས་ཏེ་དཔལ་འབྱོར་གྱི་ཁ་ཐུག་ལས་དེ་ལས་ང་བཅས་ར་ཉེན་སྲུང་གི་ཁ་ཐུག་ལས་སྦེ་འབདཝ་ད་ལུ་ཏེ་ད་ནཱ་གིས་གསུངས་མི་དྲི་བ་འདི་གུ་ཐད་ཀར་གྱི་ལན་ཅིག་ཞུ་བ་ཅིན་ད་འདི་ད་ང་བཅས་ནཱ་བརྡ་བརྒྱུད་ནང་ལཱ་འབད་མི་ཚུ་ལུ་འདི་གནམ་མེད་ས་མེད་ཧ་ལས་སི་སི་ཅིག་འདི་མེན་མས་ཟེར་ཞུ་ནི་ཨིན་ལགས། གནས་ཚུལ་འདི། ཏེ་དེ་འབདཝ་ད་ལུ་ད་འདི་ད་ཕར་ཆ་ལྔ་ཡོད་མི་ནང་ལས་རེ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 ་བཞིན་དུ་བལྟ་བ་ཅིན་ང་བཅས་འབྲུག་གི་རྒྱལ་ཁབ་ནང་ལུ་བརྡ་བརྒྱུད་ནང་ལཱ་འབད་མི་ཚུ་ལུ་ཉེན་སྲུང་གི་ཐོག་ལས་འབད་བ་ཅིན་འཛམ་གླིང་ནང་ལུ་ཏེ་ད་དྲག་ཤོས་ར་ཨིན་མས་ཟེར་ཞུ་ནི་མེད། དྲག་ཤོས་31གི་ནང་གྲལ་ཁར་ཚུད་མས་ལགས། ད་ཨ་ནི་གནས་ཚུལ་གྱི་ཨ་ནི་རེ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 ་བཞིན་དུ་མཇལ་བ་ཅིན་ལགས། ཏེ་དེ་བཟུམ་སྦེ་ད་རུང་སྲིད་ཀྱི་ཁ་ཐུག་ལས་འབད་བ་ཅིན་པོ་ལི་ཊི་ཀལ་ཨིན་ཌི་ཀེ་ཊར་ཟེར་ཞུཝ་མས་ལགས། དེ་ནང་ལུ་ང་བཅས་རྒྱལ་ཁབ་ནང་ལུ་འཛམ་གླིང་ནང་ལུ་རྒྱལ་ཁབ་180ཡོད་མི་ནང་ལས་ང་བཅས་61ནང་ཚུད་སོང་ནུག་ལགས། ད་དཀའ་ངལ་འདི་ག་ཏེ་འདུག་ཟེར་བ་ཅིན་ང་བཅས་ཀྱི་ཨི་ཀོ་ནོ་མིཀ་ཨིན་ཌི་ཀེ་ཊར་ཟེར་ཞུཝ་མས་སྨོ་ལགས། དེ་ལས་ལེ་ཇིསི་ལེ་ཊིབ་ཁྲིམས་དང་འབྲེལ་བའི་དེ་ལས་སོ་ཤལ་ཨིན་ཌི་ཀེ་ཊར་ཟེརཝ་ད་ལུ་ཨ་ནི་གསུམ་ནང་ལུ་ང་བཅས་ཀྱི་ཏེ་ད་གནམ་མེད་ས་མེད་ཀྱི་ཨ་ཙི་ཙི་སྐྱོ་སུ་སྦེ་ར་ཡར་སོང་ནུག་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ཏེ་ང་བཅས་བརྡ་བརྒྱུད་ནང་ལུ་ཕྱག་ཞུ་མི་ཚུ་གིས་ཏེ་ཨ་ནི་ཚུ་གི་སྐོར་ལས་ད་རེས་ནངས་པ་རྐྱངམ་ཅིག་མེན། ཏེ་ད་ལྟོ་ཚུན་ཚོད་ཏེ་གནས་ཚུལ་དང་ཨ་ནི་ཚུ་འབད་དང་འབད་བཞིན་པ་ཡོད། ཏེ་ཞུ་ས་ལུ་ཡང་ད་འགོ་དཔོན་ཚུ་ལུ་ཡང་ང་བཅས་ཀྱིས་བཅར་ཏེ་གཞུང་ལུ་ཨིན་རུང་ཏེ་སྙན་ཞུ་ཕུལ་ཏེ་ད་ང་བཅས་ཀྱི་ཏེ་གནས་སྟངས་འདི་ཨ་ཙི་ལོ་གཅིག་བ་ལོ་གཅིག་སྐྱོ་དྲགས་འགྱོ་ནི་འགྱོ་དོ། ཏེ་ནཱ་གིས་ནཱ་བུ་གིས་མཛད་ཐབས་ཅིག་ཡོད་པ་ཅིན་ཟེར་ཏེ། ལགས། ཇར་ནལ་లిསཊ་ཨེ་སོ་སི་ཨེ་ཤཱན་གྱི་ཐོག་ལས་འབད་རུང་དེ་ལས་དེ་དང་དེ་བཟུམ་སྦེ་ཨ་ཙི་གཞུང་མིན་ལས་ཚོགས་ཨེན་ཇི་ཨོ་ཟེར་ཞུ་མི་ཨ་ནི་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་འཚོལ་ཏེ་ར་ཡོད་ཟེར་ཞུ་ནི་ལགས། ལགས། ད་ཅི་ད་ནི་ཞུ་གེ་ལགས། ད་ང་བཅས་ར་ད་ དེ་ནང་ལུ་ཏེ་བརྡ་དོན་འདི་ཚུ་ཏེ་ད་ཧིང་སངས་ས་སྦེ་ཏེ་ཚངམ་སྦེ་ཐོབ་མ་ཚུགས་པའི་གི་ལོ་རྒྱུས་ཅིག་ཏེ་དེ་སྦེ་ར་ཐོནམ་མས་ལགས། ཏེ་ཅིག་འདི་ད་ཨ་ནི་བརྡ་དོན་ཐོབ་མ་ཚུགསཔ་ཟེརཝ་ད་ལུ་ཏེ་ང་བཅས་ར་དེ་ནང་ལུ་གཞུང་ཡོད་ལྷན་ཁག་བཙུགས་ཏེ་དེ་ལས་ཏེ་ལས་འཛིན་ལེ་ཤ་ཅིག་ར་ཡོད་པ་ལགས། ད་ཨ་ནི་འདི་ཚུ་ནང་ལས་ད་གནས་ཚུལ་འདི་ཚུ་བསྡུ་ལེན་འབད་བར་འགྱོ་འབདཝ་ད་ལུ་ཏེ་ད་ཐོབ་མ་ཚུགས་པའི་གི་ས་གོ་འདི་མང་ཤོས་ར་དཀའ་ངལ་ག་ཏེ་གི་ཧོངས་ལས་ཐོན་དོ་ག་ལགས། ང་བཅས་ད་ཨ་ནི་ད་གནས་ཚུལ་ཟེར་སླབ་མི་ཁོང་གི་ད་རི་པོརཊ་འདི་གཟིགས་པ་ཅིན་ལགས། མང་ཤོས་ར་ད་ལེ་ཇིསི་ལེ་ཊིབ་དང་ཨ་ནི་ཨི་ཀོ་ནོ་མིཀ་གི་ནང་འདུག་པ་ལགས། ལགས། གནམ་མེད་ས་མེད་ད་གི་ད་ལས་ཏེ་སོ་ཤལ་ཨིན་ཌི་ཀེ་ཊར་ཟེར་ཞུ་ནི་ཨ་ནི་ཚུ་ནང་ལུ་ཚ་གྱང་ལང་ངོ་སྦོམ་ཤོས་ཅིག་ཨ་ནི་ས་གོ་ཚུ་ནང་ཨིན་མས་པ་ལགས། ཏེ་ད་རྒྱལ་ཁབ་ཀྱི་གནས་སྟངས་འདི་ཨ་ནི་སྦེ་སྤྱིར་བཏང་ལུ་གཟིགས་པ་ཅིན་ཨ་ནི་འདས་པའི་ལོ་གཅིག་གཉིས་ནང་ལུ་ང་བཅས་རྒྱལ་ཁབ་ནང་ལུ་ཏེ་འགྱུར་བཅོས་རྣམ་པ་སྣ་ཚོགས་སྦེ་འོང་དོ་པ་ལགས། ད་ལྟོ་ཏེ་དེ་དང་བསྟུན་གྱི་ང་བཅས་ཀྱི་བརྡ་བརྒྱུད་ཀྱི་ཨ་ནི་ནང་ལུ་ཏེ་ད་འགྱུར་བཅོས་གནམ་མེད་ས་མེད་འགྱོ་དོ་ལགས། ཨ་ནི་དང་འཁྲིལ་ཏེ་གིས་ཨ་ནི་འབདཝ་ད་ལུ་ད་ང་བཅས་ཧ་གོ་དགོཔ་ཅིག་ག་ཅི་འདུག་ཟེར་བ་ཅིན་ད་ཊེན་ཇི་བཱལ་ར་འབད་ཚུགས་ག་ཟེར་བ་ཅིན་འབད་མི་ཚུགས་ལགས། ཏེ་དུས་དང་བསྟུན་ཏེ་སྦེ་འགྱུར་བཅོས་ཅིག་འགྱོ་མི་འོང་ག་ཟེར་བ་ཅིན་དུས་ཚོད་འདི་རན་ར་རན་ཆི་ནུག་ཟེར་ཞུ་ནི་ཨིན་ལགས། ད་གནས་ཚུལ་ཐོག་ཨ་ནི་ང་བཅས་ཀྱིས་ཐོབ་མ་ཚུགས་མི་འདི་ཅིག་ག་ཅི་སྨོ་ཟེར་བ་ཅིན་ང་ད་ཅི་ཞུ་དོ་བཟུམ་སྦེ་ཨ་ནི་འགྱུར་བཅོས་འདི་ཚུ་གི་བཀའ་དྲིན་ལས་སྦེ་ཏེ་ང་བཅས་ཀྱི་སྲིད་བྱུས་ཀྱི་འགྱུར་བ་འདུག་སྨོ་ལགས། ཏེ་དེ་དང་བསྟུན་ད་ལུ་ཏེ་ཡང་གཞུང་གཡོགཔ་རྐྱབ་མི་ཚུ་འབད་རུང་ཏེ་ད་རིས་མི་ནངས་པ་རུང་གནས་སོར་འགྱོ། ཏེ་ལ་ལུ་ཅིག་དགོངས་ཞུ་འགྱོ་འབདཝ་ད་ལུ་ཏེ་ལ་ལུ་ཅིག་ཡང་གོ་གནས་གསརཔ་བཞེས་འབདཝ་ད་ལུ་ཧེ་མ་གི་ཨ་ནི་མཛད་དོ་བཟུམ་སྦེ་ལ་ལུ་ཅིག་གིས་མཛད་མི་ཚུགས་པས། ཏེ་ཁྲིམས་གསརཔ་དེ་ལས་སྲིད་བྱུས་གསརཔ་འོངམ་ད་ལུ་ལ་ལུ་ཅིག་གིས་ད་མནོ་ཐངས་མ་འདྲཝ་མ་འདྲཝ་འདུག་པ་ལགས། ཏེ་ཨ་ནི་བཟུམ་སྦེ་ཏེ་མང་སུ་ཅིག་ཡར་སོང་པ་ཅིན་ཏེ་ང་བཅས་ལུ་ཨ་ནི་གནས་ཚུལ་འདི་ཐོབ་ད་ལུ་གནམ་མེད་ས་མེད་དཀའ་ངལ་བྱུང་དོ་ཟེར་ཞུ་ནི་ཨིན་ལགས། ཏེ་ལགས། ད་དཔེ་ཅིག་ཞུ་བ་ཅིན་ད་ཅིག་ད་ཨ་ནི་ཞུ་གེ་ལགས། ད་ང་བཅས་ར་ད་ལོ་རྒྱུས་ཅིག་འདི་ལོག་ཅི་ལོག་ཅི་ར་ཏེ་ད་གནས་ཚུལ་འདི་ཚུ་ད་བརྡ་བརྒྱུད་ཚུ་གི་ཐད་ཁར་ལས་ཨིན་པས་ལགས། ད་བརྡ་བརྒྱུད་ཚུ་ལུ་འཕྲལ་འཕྲལ་སྐབས་ཏེ་ད་གནས་ཚུལ་རོགས་ཕར་ང་བཅས་ཀྱི་གནས་ཚུལ་ལེན་སའི་གི་ས་གོ་ནང་ལས་ར་ཏེ་ང་བཅས་ལུ་བརྡ་དོན་འདི་ཚུ་ཏེ་ག་ར་ཚངམ་སྦེ་ཐོབ་མི་ཚུགས་པས། ཏེ་འཕྲལ་འཕྲལ་སྐབས་ཏེ་ད་བརྡ་བརྒྱུད་འདི་ཚུ་གིས་བརྡ་དོན་འདི་ཚུ་ཚངམ་སྦེ་ཐོབ་སྟེ་འབད་ས་ཅིག་རུང་ཏེ་བརྡ་དོན་སྤེལ་ནི་ནང་ལུ་ཨ་ཙི་ཙི་ད་ཁོང་རའི་ཁོང་ར་ལུ་ཏེ་ད་ཨ་ནི་ཅིག་ད་ཁོང་གིས་ག་ཨིན་མི་འདི་སྤེལ་དཔ་འདྲཝ་ཅིག་འབད་བ་ཅིན་ཁོང་ལུ་འཚེར་སྣང་ཅིག་འདུག་པ་ལགས། ད་ཨ་ནི་ད་བརྡ་དོན་འདི་ཚུ་ཡང་ཏེ་འཕྲལ་འཕྲལ་སྐབས་ད་ཐོབ་སྟེ་འབད་རུང་དྲིན་མ་ཧོ་མ་ཨ་ནི་བཟུམ་གྱི་ཡང་འདྲོག་ས་ནི་ཅིག་འདུག། ད་ཨ་ནི་འདི་ག་ཅི་ལས་བརྟེན་ཏེ་གིས་སྦེ་ཨིན་ན་ཟེར་མི་ཅིག་ལགས། ད་ཅི་ཕར་གྱི་འདི་ལུ་ཀུ་ཅི་ཟེར་ཞུ་བ་ལུ་ང་བཅས་ར་དཔྱེ་ཐེངས་ཧ་གོ་དགོ་པས་ལགས། ཏེ་འདི་ལོ་གཅིག་གཉིས་ཀྱི་བར་ན་ལུ་ང་བཅས་བརྡ་བརྒྱུད་ནང་ལས་གནམ་མེད་ས་མེད་མི་ཨ་ནི་སྦེ་ཧེ་མ་ད་ཉམས་མྱོང་ཡོད་དེ་ལཱ་ལེགས་ཤོམ་སྦེ་ཤེས་མི་ཚུ་ག་ར་འགྱོ་ཚར་དོ་བ་ལགས། ཏེ་གསརཔ་མང་སུ་མང་སུ་བཙུགསཔ་ད་ལུ་ད་ང་བཅས་ཀྱིས་སྟོན་བྱིན་ཚུགས་མི་ཚད་ཅིག་དང་ཏེ་ཁོང་གིས་ལྷབ་ཚུགས་མི་ཚད་ཅིག་འོང་བ་ལགས། ཨ་ནི་འབདཝ་ད་ལ་ལུ་ཅིག་གིས་མ་ཤེས། ཏེ་ང་བཅས་ཏེ་གནས་ཚུལ་འདི་ད་ཨ་ནི་སྦེ་རོགས་གཞན་མི་བཟུམ་སྦེ་ད་ནངས་པ་ལས་འབད་འབད་གེ་བཅོ་ཁ་རྐྱབ་ད་གེ་ཟེར་བཞག་པ་མི་བཏུབ་པས་ལགས། ཆད་འཇོག་སྦེ་འབད་དགོ་ནི་འདི་གིས་དུས་ཚོད་གནམ་མེད་ས་མེད་མ་ཐོབ་པའི་དབང་ལས་ཏེ་ཕར་ལས་ག་བྲིས་བཏང་མི་འདི་གིས་བཙུགས་ཏེ་ར་ད་ང་བཅས་ཀྱི་ནང་ལུ་ཞུན་དག་འབདཝ་ད་ལུ་དུས་ཚོད་འགོར་འབདཝ་ད་ལུ་དེ་ལས་ཏེ་ང་བཅས་ཀྱི་གནས་ཚུལ་བསྡུ་ལེན་པ་ཧ་ལམ་གསརཔ་སྦེ་ལོ་གཉིས་གསུམ་ཉམས་མྱོང་མེད་འབདཝ་ད་ལུ་ཕར་ལས་ཕར་གནས་ཚུལ་བསྡུ་ལེན་འབད་བར་འགྱོཝ་ད་ལུ་དཀའ་ངལ་འདུག་པ་ལགས། དེ་ལས་ཚར་གཅིག་མ་ཐོབ་ཚར་གཉིས་མ་ཐོབ་ཚར་གཅིག་འགྱོཝ་ད་ཕར་གྱི་འདི་དགོངསམ་ཁྲེལ་སུ་ཅིག་སྦེ་ཨ་ཙི་ཅིག་འཚུབ་སུ་ཅིག་སྦེ་སོང་འབདཝ་ད་ལུ་ཝའི་ད་ང་གིས་ཨ་ནི་བཙུགས་ད་པ་ཅིན་ཕར་གྱི་འདི་གིས་སེམས་ཁར་ཐུགས་ཁར་མི་ལྷོད་ག་མི། ཨ་ནི་བཟུམ་སྦེ་བཙུགས་ད་པ་ཅིན་ཏེ་ཡར་ལས་ཏེ་རུང་བཀའ་ཁྲིམས་དགོངས་ཁྲེལ་རེ་གནང་། ཕར་ལས་གཞུང་གཡོག་འགོ་དཔོན་ཚུ་གིས་ད་ཨ་ནི་བཟུམ་རེ་མི་གསུང་ག་ཟེར་མི་གི་ཚ་གྱང་ཚར་གཅིག་ཚར་གཉིས་ལང་མི་ག་ལས་དེ་ལས་ཨ་ནི་ཨ་ཙི་ཤུགས་སུ་ཅིག་སྦེ་འགྱོ་འོང་པ་ལགས། ཏེ་ང་བཅས་ཉམས་མྱོང་ཡོད་མི་ཚུ་གིས་དེ་ལས་ཏེ་རུང་ཨ་ནི་ཨ་ཙི་ཅིག་ད་ཨ་ནི་ལཱ་གཡོག་འབད་དེ་ར་ཡུན་རིངམོ་འགྱོ་མི་ཚུ་གིས་འདི་ད་ལྟོ་འདི་ང་བཅས་ཀྱིས་འབད་ལོང་ཡོད། ང་བཅས་ཀྱིས་བཙུགས་ད་ཆོག། ཏན་ཏན་འདི་ཕེཀཊ་ཟེར་ཞུ་མི་སྨོ་ལགས། ད་ཐད་རི་བ་རི་དེ་ར་ཨིན། ཏེ་ང་བཅས་འདི་བཙུགས་པ་ལུ་ཏེ་འཚོལ་དགོཔ་བཅོ་དགོཔ་མེད་ཟེར་འབད་ཚུགས་མི་གི་ཨ་ནི་སྤོབས་ཤུགས་ཅིག་ཨ་ནི་སྟོབས་ཤུགས་ཅིག་ཨ་ནི་སྤོབས་ཅིག་མི་འོང་པ་ལགས། ཨ་ནི་ང་བཅས་ག་ཅི་སྨོ་ཟེར་བ་ཅིན་དམ་ཅིག་ལུ་མང་ཤོས་ར་ད་གསརཔ་སྦེ་སྡོདཔ་ད་ལུ་དཀའ་ངལ་ཅིག་ཨ་ནི་འདུག་ཟེར་མནོཝ་མས་ལགས། ང་བཅས་མི་ཧང་ཏོ་ལུ་འབད་བ་ཅིན་ད་ལགས། གཞན་མི་ཧ་ལུ་ཏེ་ང་ཞུ་ནི་ཨིན། ལགས། བཀའ་དྲིན་ཆེ་ལགས། ལགས། ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་ནང་ལྷོད་པའི་ག་བི་ཐང་གཡུས་ཚན་འདི་ཏེ་རྒྱ་གར་གྱི་ས་མཚམས་ཁར་ཆགས་ཏེ་ཡོདཔ་ལས་མི་ཚུ་གླངམོ་ཆེ་ཚུ་གིས་གནོདཔ་མི་བཀལ་ག་མནོ་སྟེ་ཚ་གྱང་ལང་སྟེ་ར་སྡོད་དགོ་དོ་ཡོདཔ་ཨིན་མས། ཏེ་དེ་ཡང་ས་མཚམས་འདི་བདའ་སྟེ་ཚེར་མ་སྦོམ་སྦེ་ལྷོདཔ་ལས་གླངམོ་ཆེ་འཁྱམས་སྡོད་དོ་ཡོདཔ་ཨིན་མས། ཏེ་ཨིན་རུང་ད་རེས་ས་མཚམས་འདི་བདའ་སྟེ་གླངམོ་ཆེ་ར་གློག་མེ་གི་ར་བ་བསྒོར་བའི་བསྒང་ར་ཡོདཔ་ལས་ཏེ་མི་ཚུ་སེམས་དགའ་སྟེ་འདུག། ད་རེས་བསྒོར་བའི་བསྒང་ཡོད་མི་གློག་མེ་ར་བ་དེ་གིས་ག་བི་ཐང་སྤྱི་འོག་དང་བདེ་སྐྱིད་གླིང་སྤྱི་འོག་གི་མི་སེར་ཕྱེད་ཀ་དེ་ཅིག་ལུ་ཕན་ཐོགས་ནི་ཨིན་མས། ཏེ་དགའ་བའི་ཐང་དུ་ལོ་རིན་ཆད་མེད་པར་རི་དྭགས་སེམས་ཅན་དང་དམིགས་བསལ་གྱིས་ར་གླངམོ་ཆེ་ཚུ་གིས་རྒྱུ་དངོས་དང་ལོ་ཐོག་ཚུ་ལུ་གནོདཔ་བཀལ་ཏེ་ར་ཡོདཔ་ཨིན་མས། མི་ཚུ་གིས་སླབ་མིའི་ནང་གློག་མེ་ར་བ་འདི་གིས་ཁོང་གི་མི་སྡེ་ནང་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཡོད་མི་ཚུ་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། ང་བཅས་ཀྱི་གཡུས་ཁར་གླངམོ་ཆེ་ཚུ་ད་ལྟོ་དང་ད་ལྟོ་ར་འོངམ་མས། ན་ཧིང་བཀྲ་ཤིས་གླིང་གཡུས་ཚན་ནང་གླངམོ་ཆེ་གི་ཁྱིམ་བཞི་དེ་ཅིག་མེདཔ་བཏང་ཡི། ཏེ་ཁྱིམ་གཅིག་གུ་ལུ་འདི་ཚར་གསུམ་དེ་ཅིག་ར་གནོདཔ་བཀལ་ཡི། གློག་མེ་ར་བ་འདི་གིས་ཕན་སྦོམ་སྦེ་ར་ཐོགས་པའི་རེ་བ་ཡོད། यो फेन्सिङले गर्दा अलिकति प्रोटेक्सन त राम्रै हुन्छ होला। अलिक सुबिस्ता हुँदो रहेछ, डाइरेक्ट आउँदो रहेछ। གླངམོ་ཆེ་ཚུ་གནམ་ཉིནམ་ཡང་འོངམ་མས། ད་རེས་ཡང་ཁྱིམ་དག་པ་ཅིག་ར་མེདཔ་བཏང་ཡི། དེ་གིས་སྦེ་ད་རེས་གློག་མེ་ར་བ་འདི་དགོ་པའི་བསྒང་ར་ཡོད། चाहिँ हामीले यही कामहरू गर्दैछौँ। ཏེ་ཀི་ལོ་མི་ཊར་3འབད་མི་གློག་མེ་ར་བ་འདི་ཡང་འགྲོ་སོང་དངུལ་ཀྲམ་ས་ཡ་1དེ་ཅིག་བཏང་སྟེ་འགོ་དོ་ཡོདཔ་ཨིན་མས། དེ་བཟུམ་སྦེ་རྒྱུ་ཆ་ཚུ་རྒེད་འོག་གིས་བྱིན་དོ་ཡོདཔ་ད་ལས་མི་གི་རྒྱབ་སྐྱོར་ཚུ་མི་སེར་ཚུ་གིས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། མགར་ས་ཁ་སྨད་རྒེད་འོག་དམ་རྗེ་དང་ལྷོདཔ་རྒྱ་བི་ས་སྤྱི་འོག་གི་མི་ཚུ་གིས་ཏེ་ཞིང་ཆུ་བརྟན་ཏོག་ཏོ་ཅིག་ཐོབ་སྟེ་ཡོདཔ་ད་དེ་ཡང་ན་ཧིང་སྤྱི་ཟླ་9པའི་ནང་བཏོན་ནི་འགོ་བཙུགས་མི་ཏེ་སྲིབ་རྒྱ་ནང་གི་ཞིང་ཆུའི་ལས་འགུལ་འདི་ད་རེས་སྒོ་འབྱེད་འབད་མི་ལུ་བརྟེན་ཏེ་ཨིན་མས། ཏེ་ཀི་ལོ་མི་ཊར་3འབད་མི་ཞིང་ཆུ་བཏོན་ནི་གི་ལས་འགུལ་འདི་ཡང་སྡེ་ཟུར་80དེ་ཅིག་གིས་འགོ་འདྲེན་འཐབ་ནུག། དངུལ་ཀྲམ་ས་ཡ་18དེ་ཅིག་གི་རྩིས་གནས་པའི་ཞིང་ཆུའི་ལས་འགུལ་འདི་གིས་ཏེ་སྤྱི་འོག་འདི་གཉིས་ནང་ལུ་སོ་ནམ་གྱི་ལཱ་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་ཧེ་མ་ཞིང་ཆུ་མེད་མི་ལུ་བརྟེན་ཏེ་སྤྱི་འོག་འདི་ནང་ལུ་ས་གཞི་བརྒྱ་ཆ་20དེ་ཅིག་ས་བཅུད་མ་འབད་བར་བཞག་ནུག། བྷུ་ཊཱན་རྟེན་འབྲེལ་ཚོགས་པ་གིས་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་ཏེ་དོ་འགྲན་འབད་ནི་གི་དོན་ལུ་ད་རེས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད་ཡི། ཏེ་ཁོང་འདེམས་ངོ་གཉིས་ཀྱི་གྲས་ལས་གཅིག་དར་དཀར་ན་དང་ཏེ་གཞན་མི་འདི་དབང་འདུས་ཕོ་བྲང་ལས་ཨིནམ་ད་ད་ལྟོ་ཚུན་ཚོད་ཚོགས་པ་འདི་གི་འདེམས་ངོ་30གསལ་བསྒྲགས་འབད་ཚར་ཏེ་ཡོདཔ་ཨིན། དར་དཀར་ན་འབྲུག་རྗེ་སྒང་རྩེ་བཟའ་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་54ལང་མི་ཉི་མ་ཚེ་རིང་ཨིནམ་ད་ཁོ་གིས་ནེ་དར་ལེནཌསི་ཕ་རའི་གཙུག་ལག་སློབ་སྡེ་ནང་ལས་མཐའ་འཁོར་དང་ཐོན་སྐྱེད་འཛིན་སྐྱོང་ནང་ལུ་གཙུག་ལག་མཐོ་རིམ་གྱི་ཤེས་ཚད་མཐར་འཁྱོལ་ནུག། ད་རུང་འདེམས་ངོ་དེ་གིས་ལོ་ངོ་27གྱི་རིང་ནགས་ཚལ་འགོ་དཔོན་སྦེ་ཕྱག་ཞུ་བའི་ཤུལ་མ་སྒེར་སྡེ་ནང་ཚོང་འབྲེལ་གྱི་འཛིན་སྐྱོང་པ་སྦེ་ཕྱག་ཞུ་ཡོད་པའི་ལཱ་གི་ཉམས་མྱོང་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་20གསེར་ཕུག་འདེམས་ཁོངས་ནང་ལས་ཚོགས་པའི་འདེམས་ངོ་དེ་སྐྱེས་ལོ་54ལང་མི་ཀརྨ་རྡོ་རྗེ་ཨིན་མས། ཁོ་གིས་སྟག་རྩེ་སྐད་ཡིག་དང་ལམ་སེལ་མཐོ་རིམ་སློབ་གྲྭ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་ནུག། ད་རུང་ཁོ་གིས་ལོ་ངོ་30ལྷགཔ་ཅིག་གི་རིང་འབྲུག་རྒྱང་བསྒྲགས་ལས་འཛིན་ནང་ཕྱག་ཞུ་ཡོདཔ་ཨིན་མས། ཏེ་བྷུ་ཊཱན་རྟེན་འབྲེལ་ཚོགས་པ་འདི་རྒྱལ་ཁབ་ནང་སྲིད་དོན་ཚོགས་པ་ལྔ་ཐོ་བཀོད་འབད་ཡོད་མི་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གིས་ཡང་ཏེ་ད་རེས་བཀྲ་ཤིས་སྒང་ལུ་སྦེ་ཚོགས་པའི་འདེམས་ངོ་གསུམ་གསལ་བསྒྲགས་འབད་དེ་འདུག། ཏེ་ཁོང་འདེམས་ངོ་གསུམ་གྱིས་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་ལྷུན་རྩེ་རྫོང་ཁག་གི་འདེམས་ཁོངས་ཚུ་ནང་ལས་དོ་འགྲན་འབད་ནི་ཨིན་མས། ཏེ་དེ་དང་གཅིག་ཁར་ད་ལྟོ་ཚུན་ཚོད་ཚོགས་པ་འདི་གི་འདེམས་ངོ་26གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཚེ་རིང་རྡོ་རྗེ་དེ་བཀྲ་ཤིས་སྒང་རྫོང་ཁག་བཀང་ལུང་བསམ་མཁར་དབུ་ཟོ་རོང་འདེམས་ཁོངས་ཀྱི་འདེམས་ངོ་སྦེ་གསལ་བསྒྲགས་འབད་ཡོདཔ་ད་ཁོ་གིས་ཨོསི་ཊེ་ལི་ཡ་ལུ་ཡོད་པའི་University of Sydney ལས་སོ་ནམ་གྱི་ནང་མཁས་དབང་གི་ཤེས་ཚད་སྦྱངས་ནུག། ཏེ་སྐྱེས་ལོ་51ལང་མི་ཚེ་རིང་ལུ་ལོ་20གི་རིང་ལཱ་འབད་ཡོད་པའི་ཉམས་མྱོང་ཡོདཔ་ད་ཁོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་གངས་རི་ཧ་ཟེ་ལས་འགུལ་ནང་ཞིབ་འཚོལ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་བཀྲ་ཤིས་གཡང་རྩེ་རྫོང་ཁག་ཁམས་དྭངས་རམ་སྦྱར་འདེམས་ཁོངས་ཀྱི་འདེམས་ངོ་དེ་སྐྱེས་ལོ་37ལང་མི་ཕུན་ཚོགས་དབང་འདུས་ཨིན་མས། ཏེ་ཁོ་ལུ་རྒྱ་གར་ལས་ཞི་བའི་བཟོ་རིག་གི་ཤེས་ཚད་ཡོད་མི་དང་བསྟུན་ཡུདཔ་ཅིག་ལོ་10དེ་ཅིག་གི་རིང་བཟོ་རིག་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་སྐྱེས་ལོ་31ལང་མི་མཚོ་སྐྱེས་ལྷ་མོ་གིས་ལྷུན་རྩེ་རྫོང་ཁག་སྨན་སྦིས་བཙན་མཁར་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། མོ་གིས་སྟག་རྩེ་སྐད་ཡིག་དང་ལམ་སེལ་མཐོ་རིམ་སློབ་གྲྭ་ནང་ལས་སྐད་ཡིག་དང་རྩོམ་རིག་གི་ཤེས་ཚད་སྦྱངས་ཡོདཔ་ད་མོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ལོ་ངོ་6གི་རིང་མོ་རའི་གཡུས་ཁར་ཚོང་ལཱ་ཚུ་འབད་དེ་སྡོད་ནུག། ཏེ་འབྲུག་མཐུན་སྒྲིལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ཅིག་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཧཱ་རྫོང་ཁག་ནང་མི་ཚུ་གིས་གླང་དང་ཞིབ་དང་ཕ་སྲིན་ཁབ་ཚུ་ལག་ལེན་འཐབ་ནི་ནང་གདམ་ཁ་རྐྱབ་དོ་ཡོདཔ་ལས་ཏེ་ད་རེས་གནད་དོན་འདི་སྐར་ཚོགས་རྒེད་འོག་ནང་ཡོངས་གྲགས་ཐོན་དོ་ཡོདཔ་ཨིན་མས། ཏེ་དེ་གིས་སྦེ་ད་རེས་སྐར་ཚོགས་རྒེད་འོག་གི་མི་མང་ཤོས་ཅིག་གིས་ར་གླང་ཚུ་གསོ་ནི་བཤུལ་བཞག་སྟེ་འདུག། ཏེ་དེ་བཟུམ་སྦེ་རྒེད་འོག་སྒོ་ནོར་རྒྱ་སྐྱེད་ཡིག་ཚང་གིས་ཡང་མི་ཚུ་ལུ་ཕ་སྲིན་ཁབ་ལག་ལེན་འཐབ་དགོ་པའི་སེམས་ཤུགས་བྱིན་དོ་ཡོདཔ་ཨིན་མས། ཏེ་སྔོན་འགྲོའི་སྙན་ཞུ་དང་འཁྲིལཝ་ད་ད་ལྟོ་ཚུན་ཚོད་ཕ་སྲིན་ཁབ་1000ལྷགཔ་ཅིག་ལག་ལེན་འཐབ་ས་ལས་ཏེ་70དེ་ཅིག་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་ཏེ་ཡོདཔ་ཨིན་མས། རྒེད་འོག་སྒོ་ནོར་རྒྱ་སྐྱེད་འགོ་དཔོན་ཨིན་མི་སངས་རྒྱས་རྡོ་རྗེ་འདི་བག་ལེབ་མོན་བི་མཚོ་ཁ་སྤྱི་འོག་ནང་ཕོ་སྲིན་ཁབ་བཙུགས་པར་འགྱོཝ་ཨིན་མས། ཏེ་རྒེད་འོག་འདི་ནང་ཕོ་སྲིན་ཁབ་བཙུགས་ཤེས་མི་ཁོ་ར་རྐྱངམ་ཅིག་འབདཝ་ལས་ཁོ་ར་དུས་ཚོད་མང་ཤོས་ཅིག་ར་རྩ་ཚུགས་མ་ཚུགས་པར་སྡོད་དོ་ཡོདཔ་ཨིན་མས། དེ་གིས་སྦེ་འཕྲལ་འཕྲལ་ར་ཁོ་གིས་ཁྱིམ་སྒོ་བཤལ་ཡི་ར་ཞབས་ཏོག་ཚུ་བྱིན་ནི་གི་དོན་ལས་དུས་ཡུན་ཆུ་ཚོད་ལས་བཅད་དེ་རྐང་སྟོང་སྦེ་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཀི་ལོ་མི་ཊར་25འགྱོ་དགོ་པའི་ས་གོ་ཡོད་ལགས། ཏེ་འོང་ནང་ལུ་ཏེ་ང་བཅས་མོ་བཱའིལ་AIS སླབ་སྟེ་སྦེ་ང་བཅས་ཕར་ཚུར་ཁབ་འབག་སྟེ་སྦེ་ཏེ་ཁོང་རའི་གི་ས་གོ་ནང་སྒོ་ལས་སྒོ་བཤལ་ཏེ་སྦེ་ཏེ་ཁབ་འདི་ཨ་ནི་སྦེ་རྐྱབ་དོ་ཟེར་ཞུ་ནི་ཨིན་ལགས། ཕར་ཚུར་ཁབ་ཀྱི་སྐོར་ལས་ཏེ་སྦྱོང་བརྡར་རྐྱབ་ཅིན་ཏེ་ཨ་ནི་ལས་ཕར་ཚུར་ཁབ་རྐྱབ་ནི་ཡོད་པ་ཅིན་ཁོང་ར་དུས་ཚོད་འདི་ནོར་གྱི་དུས་ཚོད་འདི་ག་དེམ་ཅིག་ཁ་ལས་ཏེ་བོ་ཚུ་འོང་ནི་གི་དུས་ཚོད་བཀག་སྟེ་སྦེ་ཏེ་ང་བཅས་ལུ་ཀོལ་རྐྱབ་ར་ང་བཅས་ཀྱིས་བརྒྱུད་འཕྲིན་ནམ་བར་སྤྲོད་བཞག་སྦེ་ཏེ་རོགས་ཁོང་གིས་རོགས་དུས་ཚོད་རནམ་ཅིག་ཏེ་རོགས་བརྒྱུད་འཕྲིན་རྐྱབ་ང་བཅས་འོང་རནམ་ཅིག་ཁར་མར་ལུ་ལྷོདཔ་སྦེ་མཐོང་བ་ཆ་ར་ས་གོ་ནང་ལུ་ཏེ་འོང་ནང་ལུ་ནོར་གྱི་ཀྲིག་ཀྲི་སྦེ་བཞག་སྟེ་འོང་ནང་ཁབ་འདི་ཏེ་མར་འོང་ནང་ཁར་ཏེ་རྐྱབ་དོ་ལགས། ཨ་ནི་སྦེ་ལགས། མི་ཚུ་གིས་སླབ་མིའི་ནང་གླང་དང་ཕྱདཔ་ད་ཕར་ཚུར་ཁབ་འདི་ལུ་ཁེ་ཕན་ལེ་ཤ་ར་འདུག་ཟེར་ཨིནམ་ད་འདི་ཡང་རིག་ཚན་སྤེལ་ཡོད་པའི་བུ་ཆུ་ཚར་ནི་ལས་འགོ་བཙུགས་ཏེ་ཕན་ཐོགས་ལེ་ཤ་ཡོདཔ་ཨིན་མས། ད་རུང་སྒོ་ནོར་འགོ་དཔོན་ཚུ་དང་འཁྲིལཝ་ད་ཕར་ཚུར་ཁབ་འདི་གིས་ནོར་སེམས་ཅན་ཚུ་ལུ་སྒོ་ནོར་དང་འབྲེལ་བའི་ནད་གཞི་ཚུ་བཀག་ནི་ནང་ཡང་ཕན་ཐོགས་སྦོམ་ཡོད་ཟེར་ཨིན་མས། ཕར་བཀལ་བ་ཅིན་ཏེ་ཕར་འདི་གིས་ཏེ་བཞི་བཀལཝ་འདྲཝ་འབད་བ་ཅིན་ཏེ་གཉིས་འདི་ཉིནམ་ར་ཐོནམ་མས་པ་ལགས། གཉིས་འདི་ཏེ་མོ་ཐོན་གཉིས་འདི་ཕོ་ཐོནམ་མས་པ་ལགས། ད་ངེ་གི་ནང་བཟུམ་ཅིག་འབད་བ་ཅིན་ད་རུང་ཁབ་ཀྱིས་རྐྱབ་སྟེ་ག་ར་མོ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཅི་ཙེ་ཁོ་མོ་མེན་ལགས། ཏེ་གཅིག་ལས་ཨ་ནི་གིས་ཕན་ཐོགས་འདུག། ཏེ་གཉིས་ལས་སོངམ་ད་ཏེ་ང་བཅས་རའི་གི་ཕར་ཚུར་འདི་ད་ཉིནམ་ནི་བར་ན་སྔོན་མ་ཕ་ལོང་ཅིག་ང་བཅས་རའི་ནཱ་ལུ་མར་རྩི་ལུང་ཁ་ལུ་ཡོད་པ་ལགས། ཏེ་ཨ་ནི་ཚུ་ད་ཇོ་བོ་འདི་མི་ཏེ་ད་ང་བཅས་མི་སེར་གྱི་ཇོ་བོ་འདི་མི་སྒོ་ནོར་གྱི་ད་གོ་སྦེ་སྒོ་ནོར་གྱི་ཕི་ལས་ཏེ་ད་མི་གནམ་མེད་ས་མེད་མི་འབད་དགོ་ལགས། འདི་འདྲ་གི་དོན་འདི་ཡང་ཨིན་མས་པ་ལགས། ད་ཁབ་འདི་འབད་བ་ཅིན་ག་དེ་ཟེར་དྲག་པས་ཟེར་ཞུ་ནི་སྦེ་ལགས། ཏེ་ཁབ་མ་རྐྱབ་པ་ཅིན་ཏེ་ང་བཅས་ཀྱིས་ནོར་འདི་ཐག་ཉེ་ས་ཉར་དགོ་པས་ལགས། ཅོག་སོ་སོ་ཉར་དགོ་པས་ལགས། ད་ཨ་ནི་འཇམ་འདི་གིས་ཏེ་ཁབ་ཅིག་རྐྱབ་དོ་ལགས། ཏེ་ཁབ་ནི་དྲག་ནི་དྲག་པས་ལགས། ཏེ་ཁབ་འདི་གིས་བུ་གཉིས་ཡོད་ལགས། ཏེ་སྐར་ཚོགས་རྒེད་འོག་ལྟེ་བ་ལས་ཀི་ལོ་མི་ཊར་5དེ་ཅིག་གི་ས་ཁར་སྡོད་མི་ཚུ་ལུ་ཨིན་པ་ཅིན་ཁོང་རའི་ཕར་ཚུར་ཕར་ཚུར་ཁབ་འདི་ཚུ་ཕར་ཚུར་ཁབ་ལྟེ་བ་ནང་བདའ་འོང་བཅུགཔ་ཨིན་མས། ཨིན་རུང་སྒོ་ནོར་རྒྱ་སྐྱེད་ཡིག་ཚང་གིས་ས་གནས་ཐག་རིང་སར་སྡོད་མི་ཚུ་ལུ་ཞབས་ཏོག་ཚུ་ཁོང་ར་ར་འགྱོ་སྟེ་བྱིན་དོ་ཡོདཔ་ཨིན་མས། ཏེ་རྒེད་འོག་འདི་ནང་ད་རེས་ནངས་པ་གླང་ཚུ་ལུ་དང་འདོད་མེདཔ་སྦེ་འགྱོ་མི་འདི་གཅིག་འདི་འཕྲུལ་གླང་པ་ཝར་ཊི་ལར་ཚུ་ཡོངས་གྲགས་འགྱོ་མི་ལུ་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཧཱ་ལས་ཚེ་དབང་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཕུན་ཚོགས་གླིང་ལུ་ནད་ཡམས་ཞི་བའི་ཤུལ་ལུ་ད་རེས་འགོ་དང་པ་བེཌ་མིན་ཊོན་གྱི་འགྲན་བསྡུར་ཅིག་འགོ་འདྲེན་འཐབ་མི་ནང་ལུ་གྲལ་ཁར་གཏོགས་མི་ལེ་ཤ་ཐོན་ནུག། ཏེ་དེ་ཡང་ནད་ཡམས་མ་ཐོན་པའི་ཧེ་མ་འགྲན་བསྡུར་འདི་འགོ་འདྲེན་འཐབ་པའི་སྐབས་གྲལ་ཁར་གཏོགས་མི་60ལས་བརྒལ་མ་ཐོནམ་ཨིན་རུང་ཏེ་ད་རེས་ཀྱི་འགྲན་བསྡུར་ནང་ལུ་མི་160ལྷགཔ་ཅིག་ཐོན་ཡོདཔ་ཨིན་མས། ཏེ་ཁ་ཙ་ལས་འགོ་བཙུགས་མི་འགྲན་བསྡུར་འདི་ནང་རྒྱ་གར་གྱི་མངའ་སྡེ་ཚུ་ནང་ལས་ཡང་གྲལ་ཁར་གཏོགས་མི་ཡོདཔ་ཨིན་མས། འབྲུག་བེཌ་མིན་ཊོན་ཚོགས་པ་གི་འགྲན་བསྡུར་འདི་ཡང་འགྲན་བསྡུར་འབད་མི་ཚུ་གིས་ཁོང་རའི་རིག་རྩལ་ཚུ་སྟོན་ཏེ་ཆེ་རིམ་གནས་ཚད་ཀྱི་འགྲན་བསྡུར་ཚུ་ནང་གོ་སྐབས་བྱིན་ནི་གི་དོན་ལུ་ཨིན་མས། འགོ་དཔོན་ཚུ་གིས་སླབ་མི་ནང་བེཌ་མིན་ཊོན་གྱི་རྩེདམོ་འདི་རྒྱལ་ཁབ་ནང་ཡོངས་གྲགས་སྦེ་འགྱོ་དོ་ཡོདཔ་སྦེ་བཤད་ཅི། Firstly, to promote, to have this strong ང་བཅས་ཀྱིས་རྩེད་འགྲན་འདི་འགོ་འདྲེན་འཐབ་མི་འདི་ཡང་དང་པ་འབྲུག་ལུ་རྩེདམོ་འདི་དར་ཁྱབ་བཏང་ནི་དང་གཉིས་པ་རྩེད་རིགས་ཀྱི་ཐོག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཡར་དྲག་བཏང་ནི་གི་དོན་ལུ་ཨིན། The sports of badminton, but also to promote the friendship between our two countries. ད་རུང་ཁོང་གིས་འགྲན་བསྡུར་འདི་ཕུན་ཚོགས་གླིང་ལུ་འགོ་འདྲེན་འཐབ་དགོ་མི་འདི་ཡང་རྒྱ་གར་གྱི་མངའ་སྡེ་ཚུ་ནང་ལས་བཅའ་མར་གཏོགས་མི་མང་སུ་སྦེ་འོང་བཅུག་ནི་གི་དོན་ལུ་ཨིནམ་སྦེ་བཤད་ཅི། ད་རེས་ཀྱི་འགྲན་བསྡུར་ནང་རྒྱ་གར་ལས་རྩེད་འགྲན་འབད་མི་ཁལ་གཅིག་གསུམ་གྱིས་གྲལ་ཁར་གཏོགས་ཡོདཔ་ད་འབྲུག་བེཌ་མིན་ཊོན་ཚོགས་པ་གིས་བཀོད་མི་ནང་དེ་བཟུམ་གྱི་རྩེད་རིགས་འགྲན་བསྡུར་ནང་རྒྱ་གར་ལས་རྩེད་འགྲན་པ་གྲལ་ཁར་གཏོགས་བཅུག་མི་འདི་ད་རེས་འགོ་དང་པ་ཨིནམ་སྦེ་བཤད་ཅི། मैंने एक 2016 को ང་གིས་རྩེདམོ་འདི་སྤྱི་ལོ་2016ལས་རྩེད་ནི་འགོ་བཙུགས་ཡི། ཏེ་ང་ར་ཧེ་མ་གོ་ཝ་ལུ་སྡོད་དོ་ཡོད་རུང་ད་རེས་ཨ་སམ་ལུ་ལྷོད་ཅི། ཏེ་ང་ར་རྩེདམོ་འདི་ལུ་གནམ་མེད་ས་མེད་དགའ་མི་ཅིག་འབདཝ་ལས་འགྲན་བསྡུར་འདི་གི་སྐོར་ལས་ལོ་རྒྱུས་གོ་སྟེ་གྲལ་ཁར་གཏོགས་པར་འོང་ཡི། Actually, my sir told me there is a tournament over here. मुझे बैडमिंटन पसंद है और लास्ट ང་གིས་རྩེདམོ་འདི་ལུ་གནམ་མེད་ས་མེད་དགའ། དེ་མ་ཚད་ད་རེས་ཀྱི་འགྲན་བསྡུར་ནང་གྲལ་ཁར་གཏོགས་ཚུགས་ནི་འདི་གིས་སེམས་དགའ་ཡི། तो यहाँ पे पार्टिसिपेट करने आई। ཨིན་རུང་ད་རེས་འགྲན་བསྡུར་ནང་ཨམ་སྲུ་གྲལ་ཁར་གཏོགས་མི་30ལས་བརྒལ་མ་ཐོན་པས། འབྲུག་བེཌ་མིན་ཊོན་ཚོགས་པ་གིས་ད་ལས་ཕར་འགྲན་བསྡུར་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་གི་འཆར་གཞི་ཡོདཔ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་པེབ་སི་བྷུ་ཊཱན་པི་རི་མི་ཡར་ལིག་གི་གོ་སྐབས་ཀྱི་རྩེད་འགྲན་འདི་འགོ་འདྲེན་འཐབ་པའི་བསྒང་ར་ཡོདཔ་ཨིན། ཏེ་ད་རེས་བསྟན་སྲུང་ཨེཕ་སི་དང་ཐིམ་ཕུག་ར་ཝིན་ཨེཕ་སི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་བའི་སྐབས་བསྟན་སྲུང་ཨེཕ་སི་གིས་གོལ་གསུམ་བཙུགས་ཡོདཔ་ཨིན་རུང་ཏེ་ཐིམ་ཕུག་ར་ཝིན་ཨེཕ་སི་གིས་གོལ་གཅིག་ར་བཙུགས་མ་ཚུགས་པས། དེ་ལས་ཁ་ཙ་སའུཐ་འབྲུག་ཡུ་ནའི་ཊེཌ་ཨེཕ་སི་གིས་ རྩི་རང་ཨེཕ་སི་ལུ་གོལ་ལྔ་བཙུགས་ཏེ་རྒྱལ་ཁ་ཐོབ་ནུག། ཏེ་གོ་སྐབས་རྩེད་འགྲན་འདི་ནང་སྡེ་ཚན་བརྒྱད་ཀྱིས་གྲལ་ཁར་གཏོགས་ས་ལས་སྡེ་ཚན་བཞི་གིས་དུས་ཅི་སྤྱི་ཟླ་བདུན་པའི་ནང་ལས་འགོ་བཙུགས་ནི་ཨིན་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་གོ་སྐབས་ཐོབ་ཚུགས་ནི་ཨིན་མས། ཏེ་གོ་སྐབས་ཀྱི་རྩེད་འགྲན་འདི་ཡང་ཧེ་མའི་ཟླཝ་ནང་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྐང་རྩེད་ཐང་ནང་སྦེ་རྩེད་འགྲན་འབད་ནི་འགོ་བཙུགས་ནུག། ཏེ་དེ་དང་གཅིག་ཁར་ནངས་པ་ཉིན་མ་ཆུ་ཚོད་2་ལུ་གནམ་ལྷ་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། འབྲུག་མི་སེར་རྒྱུ་ནོར་གཞི་བཟུང་དང་བིད་ཌི་ཡ་ཊེཀ་ནོ་ལོ་ཇིས་གུ་རུབ་ལས་སྡེ་གིས་རྒྱལ་ཁབ་ནང་ཌི་ཇི་ཊལ་ཨེ་སེཊ་ཟེར་མི་འཕྲུལ་རིག་བརྒྱུད་དེ་ཏི་རུ་བཟོ་ནིའི་ལས་འགུལ་ཅིག་འགོ་བཙུགས་ནི་ཨིན་མས། Reporters Without Borders ཟེར་མི་ལས་སྡེ་དང་འཁྲིལཝ་ད་ལུ་ཏེ་རྒྱལ་སྤྱིའི་གནས་ཚུལ་ཐོབ་དབང་ནང་ལུ་འབྲུག་རྒྱལ་ཁབ་ཀྱི་གནས་རིམ་འདི་མར་ཕབ་སོང་སྟེ་ཡོདཔ་ཨིན་མས། ཧཱ་རྫོང་ཁག་ནང་གླང་ཚུ་དང་ཕྱདཔ་ད་ཕ་སོན་ཁབ་ཚུ་ལག་ལེན་འཐབ་ནི་འདི་ཡོངས་གྲགས་ཐོན་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་སྐེམ་ནི་བཟུམ་ཅིག་ཡོདཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཆུ་ཚོད་8་ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་6་ལུ་འགོ་འདྲེན་འཐབ་ནི་ཨིན་མི་མི་མང་གོང་ཚད་འགྲན་བསྡུར་འདི་ཕར་འགྱངས་འབད་དེ་སྤྱི་ཟླ་ལྔ་པའི་སྤྱི་ཚེས་8་དྲོ་པ་ཆུ་ཚོད་10་ལུ་དངུལ་ཁང་གི་སྦྱོང་བརྡར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15་སྤྱི་ཟླ་ལྔ་པའི་སྤྱི་ཚེས་5་ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8་ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་ཅ་ཆས་ཚུ་ཡུན་བརྟན་གནས་ཐབས་ལུ་རི་བོ་བསང་མཆོད་དང་སྡེ་དགེ་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10་པ་དང་12་པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12་ཀྱི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་bbclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5་ལས་15་ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5་ལས་16་ཚུན་ཧ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176011735དང་776011735ཡང་ན་གློག་འཕྲིན་ཁ་བྱང་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787་དང་330788་ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་གོངམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེག་ཅར་པ་16་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ http://ims.rub.edu.bt གི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454་དང་ཀླད་ཀོར་2336523་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་དང་ཏེ་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་རིས་ང་བཅས་ར་ནཱ་ཏེ་ཐིམ་ཕུག་ཝང་སི་སི་ནང་ལུ་སྦེ་ཏེ་ང་བཅས་ར་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་ཏེ་སྦྱོང་བརྡར་གྱི་ལས་རིམ་འདི་ཚུ་ཏེ་མ་འདྲཝ་འདི་ཚུ་བྱིན་ཏེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཐག་རིས་ཀྱི་ནང་ལུ་དང་དེ་ལས་ཏེ་ཚེམ་རྐྱབ་ནི་གི་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ང་བཅས་ར་ཨམ་སྲུ་ཚུ་ལུ་ཏེ་དེ་སྦེ་སྦྱོང་བརྡར་བྱིན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ད་རིས་ང་བཅས་ར་ནཱ་ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་ཏེ་མི་སྡེ་རིག་རྩལ་གྱི་ཏེ་མཁས་མཆོག་ཏེ་ནཱ་བཀྲ་ཤིས་དབང་པོ་ཨིན་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ལུ་ཏེ་དེ་སྦེ་དམིགས་བསལ་དུ་ཏེ་དེ་སྦེ་སྦྱོང་བརྡར་གྱི་ལས་རིམ་འདི་ཚུ་ཏེ་ཁག་མ་འདྲཝ་གཉིས་དེ་ཅིག་དེ་སྦེ་འགོ་འདྲེན་འཐབ་སྟེ་གི་མས། ད་ཨ་ནི་འབདཝ་ད་ལུ་འདི་ཚུ་སྦྱོང་བརྡར་གྱི་ལས་རིམ་ཏེ་འགོ་འདྲེན་འཐབ་དགོ་མི་གི་དམིགས་ཡུལ་ག་ཅི་ཨིན་ན་དང་པ་ར་ཏེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། དང་པ་ར་བི་བི་ཨེསི་ལུ་ཏེ་དེ་བཟུམ་མའི་དུས་ཚོད་ཅིག་བཏོན་སྦེ་ནཱ་བྱོན་གནང་མི་འདི་ལུ་ཏེ་ང་བཅས་ཀྱིས་ནཱ་ཕྱག་ལཱ་ག་ཅི་ར་མཛད་དོ་ག་དེ་སྦེ་ནཱ་གཟིགས་པར་བྱོན་གནང་སྟེ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ལཱ་ག་ཅི་འབད་དོ་ག་ཏེ་ག་ར་གིས་མཁྱེན་དགོཔ་འདུག་ཟེར་ཨ་ནི་སྦེ་མནོཝ་མས་ལགས། ང་ར་གི་བསམ་འཆར་ལས་འབད་བ་ཅིན་ག་ཅི་སྨོ་ཟེར་བ་ཅིན་ང་བཅས་རི་ནིའུ་ཟེར་སླབ་ད་ཏེ་ག་ར་གིས་ཧ་གོ་དགོཔ་འདུག་སྨོ་ལགས། རི་ནིའུ་གིས་ཕྱག་ལཱ་ག་ཅི་མཛད་དོ་ག། ཏེ་ད་རིས་གནམ་མེད་ས་མེད་ཏེ་སྐལ་བ་བཟང་ནུག་ཟེར་ཞུ་ནི་སྦེ་ལགས། ཨ་བཟུམ་གོ་སྐབས་ཅིག་གནང་སྦེ་ལགས། བཀའ་དྲིན་ཆེ་ལགས། ཏེ་ད་ཨ་ནི་ང་བཅས་ཀྱི་ཨ་ནི་ད་ལྟོ་ཝང་སི་སི་ནང་ཨེག་ཅུ་ལི་ག་ཝ་གླིང་ཧེ་པི་ཧོམ་ཟེར་སླབ་ཨིན་ལགས། ང་བཅས་ནཱ་གི་ས་གོ་འདི་ལགས། ཏེ་ང་བཅས་ར་གི་རྒྱལ་ཡུམ་ཨ་ཞེ་སངས་རྒྱས་ཆོས་སྒྲོན་མཆོག་གིས་སྦེ་ཏེ་མིང་ཡང་ཏེ་ག་ཝ་གླིང་ཧེ་པི་ཧོམ་ཟེར་ཏེ་ང་བཅས་རྒྱལ་ཡུམ་མཆོག་གིས་སྦེ་དེ་སྦེ་གནང་སྟེ་ཨིན་ལགས། ཏེ་ནཱ་ཨ་ནི་མིང་འདི་ལགས། དེ་ལས་མིང་ཡང་དེ་སྦེ་གནང་ཡི་ས། ཏེ་ནཱ་མིང་དང་བཅསཔ་སྦེ་ས་ཆ་ཡང་གནམ་མེད་ས་མེད་དགའ་ཏོག་ཏོ་དགའ་ཏོག་ཏོ་ཡོད་ལགས། ཏེ་ང་བཅས་ར་ནཱ་ཕྱག་ཞུ་སྦེ་སྡོདཔ་ད་ལཱ་ག་ཅི་འབད་རུང་ཡང་ཏེ་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་མེན་ཟེར་ནཱ་སྦྱོང་བརྡར་གནང་པར་བྱོན་མི་ཆ་ཁྱབ་ཡང་ར་རུང་གནམ་མེད་ས་མེད་རུང་ནཱ་སྤྲོ་བ་བསྐྱེད་སྦེ་ཏེ་སྦྱོང་བརྡར་ཨ་ནི་སྦེ་གནང་འོང་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཀྱི་ནཱ་ཝོ་ཀེ་ཤ་ནཱལ་ཊེ་ནིང་ཨིན་སི་ཊི་ཊིའུཊ་འདི་གཞི་བཙུགས་འདི་2021ལུ་སྦེ་གཞི་བཙུགས་གནང་ཡི་ཟེར་ཞུ་ནི་ཨིན་ལགས། ཏེ་ང་བཅས་རྒྱལ་ཡུམ་མཆོག་ནཱ་བྱོན་སྦེ་ཏེ་ང་བཅས་རྟེན་འབྲེལ་ཨ་ནི་སྦེ་རྩིས་སྦེ་ཏེ་ཨ་ནཱ་གཞི་བཙུགས་གནང་ཡི། ཨིན་ནི་འདི་ང་བཅས་ཆུང་ཀུ་ཆུང་ཀུ་སྦེ་ཧེ་མ་ལས་ར་འབད་སྦེ་སྡོད་འོང་པ་ལགས། མི་སྡེ་ནང་ད་མི་སྡེ་ནང་སྦེ་ཨ་ཙི་རེ་ཨ་ཙི་རེ་འབད་ད་དཔེར་ན་འབད་བ་ཅིན་ད་ཨ་ནི་ག་ཅི་ལོ་ལགས་ས་ག་གི་སྒོ་རམ་འདྲཝ་བཟོ་ནི་གི་དེ་ལས་ད་ང་བཅས་ཨིང་སྐད་ལས་འབད་བ་ཅིན་པི་ཀལ་སླབ་མས་སྨོ་ལགས། ཏེ་ང་བཅས་ཁ་ལས་འབད་ཨེ་ཟེ་ཟེར་ཞུ་དགོ་པས། ཏེ་པི་ཀལ་འདྲ་མ་འདྲཝ་འདི་ཚུ་བཟོ་ནི་ཨ་བཟུམ་འདི་ང་བཅས་ཨ་ཙི་རེ་ཨ་ཙི་རེ་འབད་དེ་ར་སྡོད་ཡི་ལགས། ཏེ་ཤུལ་ལས་ཏེ་ད་ང་བཅས་ཀྱིས་ཨ་ཙི་ད་ཡར་རྒྱས་འབད་དགོ་པས་ཟེར་ཏེ་ཨ་ནི་སྦེ་མནོ་བསམ་བཏང་སྦེ་དེ་ལས་ཡར་རྒྱས་འབད་དེ་ལས་མི་ནིས་ཊི་རི་ཨོཕ་ལེ་བར་ད་ལེ་བར་མེན་མས་སྨོ་ལགས། ད་ཨེ་ཇུ་ཀེ་ཤཱན་གྱི་འོག་ལུ་ཨིན་མས། ཨ་ནི་ཁོང་མི་ནིས་ཊི་རི་ཨོཕ་ལེ་བར་གྱིས་སྦེ་ང་བཅས་ལུ་ཏེ་གནམ་མེད་ས་མེད་རྒྱབ་སྐྱོར་མཛད་སྦེ་དེ་ལས་ང་བཅས་ནཱ་སར་ཊི་ཕའིཌ་ཊེ་ནིང་ཨིན་སི་ཊི་ཊིའུཊ་ཨིན་ཟེར་ཞུ་ནི་ཨིན་ལགས། ད་ད་རིས་དེ་སྦེ་ལགས་ད་སྦྱོང་བརྡར་གྱི་ལས་རིམ་འགོ་འདྲེན་འཐབ་དགོ་མི་དམིགས་ཡུལ་འདི་ག་ཅི་ཨིན་ན་ལགས། ཏེ་དང་པ་མར་ལུ་འབད་བ་ཅིན་ད་རིས་ཐགས་འཐག་ནི་གི་ནང་ལུ་ཨིན་མས། གཉིས་པ་ནཱ་ལུ་བཟུམ་ཅིག་འབད་བ་ཅིན་ད་རིས་ཏེ་ང་བཅས་ར་ཚེམ་རྐྱབ་ནི་གི་འདི་ཚུ་ཨིན་མས་ལགས། ཨ་ནི་འབདཝ་ད་ལུ་འདི་ཚུ་ཏེ་ཁོང་ལུ་སྦྱོང་བརྡར་ག་ཅི་ག་ཅི་འདྲཝ་ར་བྱིན་དོ་ག་ཨ་ནི་ཅིག་སླབ་གནང་། ལགས་ལགས། ད་ང་བཅས་ཀྱི་དམིགས་ཡུལ་ངོ་མ་འདི་འབད་བ་ཅིན་ང་བཅས་ཀྱི་ཨམ་སྲུ་དང་བུམོ་ཆ་ཁྱབ་སྨོ་ཤིག་ལགས། ཨམ་སྲུ་དང་བུམོ་ཆ་ཁྱབ་ལྕོགས་གྲུབ་བཟོ་ནི་གི་ཨིན་ལགས། ལྕོགས་གྲུབ་ཅན་བཟོ་ནི་གི། ད་ང་བཅས་ཀྱི་འབྲུག་རྒྱལ་ཁབ་ནང་ མི་འདི་ཚུ་མ་པ་ག་ར་འདུག་སྡོད་ནི་འདི་ཁག་དྲགས་སྨོ་ཤིག་ལགས། ཨ་ནི་འབདཝ་ད་མི་འདི་རིག་རྩལ་འདི་ཚུ་མི་ཤེས་པས་ལགས་མང་ཤོས་ཀྱིས་ར། ད་དཔེར་ན་འབད་བ་ཅིན་ཚེམ་ཁྲུས་ཚེམ་རྐྱབ་ནི་གི་ཐགས་འཐག་ནི་གི་སྨོ་ཤིག་ལགས། ཏེ་རེས་སྐབས་ཨམ་སྲུ་ཚུ་ང་བཅས་བ་ཛར་ལས་ཕར་འགྱོ་སྦེ་ཨ་ནི་སྦེ་ཆས་སྦེ་ཁ་སླབ་ད་ཐགས་མ་པ་ལས་འཐག་མ་ཤེས་མི་འདུག་ཟེར་ཞུ་ནི་ལགས། ད་འདི་གནམ་མེད་ས་མེད་བློ་ཕམ་ཤོས་ཅིག་ཨིན་མས་ང་ར་སྦེ་འབད་བ་ཅིན་ལགས། ག་ཅི་སྨོ་ཟེར་བ་ཅིན་ང་འདི་ང་ར་གི་ཨའི་གིས་སྦེ་བསྟན་སྦེ་ལྷབ་ཅི་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ཨའི་ཕམ་ག་འབད་རུང་ང་བཅས་ར་གི་ཨ་ལུ་ཚུ་ལུ་ང་བཅས་ར་གིས་ག་ཤེས་མི་འདི་བསྟན་བྱིན་དགོཔ་འདི་ཁག་ཆེ་བས་ལགས། ཏེ་ཐགས་འཐག་མི་ཤེས་ཟེར་འདུག་ལགས། ཐགས་འཐག་མི་ཤེས་པས་ལགས། ཏེ་ང་འདི་ཏེ་ཧ་ལས་ཡི་ལགས། ང་འདི་ཧེ་མ་མནོ་ཡི་པ་ལགས། ང་བཅས་འབྲུག་པའི་ཨམ་སྲུ་ཚུ་མང་ཤོས་ར་ཐགས་འཐག་ཤེས་ཟེར། ཐགས་འཐག་མ་ཤེས་མི་འདུག་ཟེར་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཨ་ནི་ཡང་བཙུགས་དགོ་པས་སླབ་སྦེ། དེ་ལས་ད་ཅི་ནཱ་གཟིགས་སྨོ་ལགས། ཨ་ནི་ཐགས་ཀྱི་སྦྱོང་བརྡར་གནང་ས། ཏེ་ང་བཅས་ཀྱིས་ཐགས་འབད་བ་ཅིན་ཏེ་རྣམ་པ་གསུམ་དེ་ཅིག་ཡོད་ལགས། ང་བཅས་ཀྱི་འབྲུག་པའི་གི་སྤང་ཐགས། དེ་ལས་འཕྲུལ་ཐགས། དེ་ལས་ཨ་ནི་ཨ་སམ་ད་ང་བཅས་ག་ར་གིས་ང་བཅས་རྒྱལ་ཁབ་ནང་འདི་མེ་ལྕེ་གི་ཐགས་སླབ་མས། མེ་ལྕེ་མེན་ཨ་ནི་ཨ་སམ་གྱི་ཐགས་ཨ་ནི་ཐགས་ཤིང་སྦོམ་འདི་ལགས། ཨ་ནི་ཐགས་ཤིང་གསུམ་ནང་སྦེ་ང་བཅས་ཀྱིས་སྦྱོང་བརྡར་བྱིན་དོ་ཟེར་ཞུ་ནི། ཨ་ནི་ཅིག་མ་འདྲཝ་ཅིག་མཐོང་ཡི་ལགས། ད་རིས་ཏེ་མ་པ་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་གི་ཐགས་ཀྱི་རིགས་འདི་ཚུ་སྤང་ཐགས་ཨིན་མས་ཅིག་ཏེ་འཕྲུལ་ཐགས་ཨིན་མས་གཉིས་པ་འདི་ལགས། ད་ཨ་ནི་གཉིས་འདི་ང་ཡོངས་གྲགས་ལུ་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་དེ་འབད་རུང་འདི་ཚུ་ཏེ་ང་བཅས་ར་ཨམ་སྲུ་འདི་ཚུ་གི་ཁ་ཐུག་ལས་ཏེ་འཐག་འཐག་ས་ར་ཨིན་མས་པ་ལགས། ད་རིས་ཨ་ནི་ཨ་སམ་ཐགས་ཟེར་མི་འདི་ཏེ་མ་པ་ནཱ་གིས་གསུངས་དོ་བཟུམ་སྦེ་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ག་ཅི་སླབ་སྨོ་ཟེར་བ་ཅིན་ད་ང་བཅས་ར་མེ་ལྕེ་གི་བུ་ར་ཟེར་དེ་སྦེ་ར་ཏེ་ཡོངས་གྲགས་འདི་དེ་སྦེ་ར་ཡར་སོང་ནུག་ལགས། ད་ཨ་ནི་འབདཝ་ད་འདི་ཅིག་ནཱ་ལུ་ག་དེ་སྦེ་གཞི་བཙུགས་འབད་ཚུགས་ཅི་ག་ཨ་ནི་ཅིག་སླབ་གནང་། ལགས་ལགས། ཧེ་མ་ཨ་ནི་2015ནང་ཨིན་ལགས། ཨ་ནི་Australian Himalayan Foundation ཟེར་ཡོད་པས་ལགས། ང་བཅས་ལུ་རྒྱབ་སྐྱོར་གནང་མི་ལགས། ཏེ་ཁོང་གིས་སྦེ་ང་བཅས་ལུ་མ་དངུལ་གནང་སྦེ་ཏེ་ཐགས་ཤིང་འདི་ཚུ་ཡང་ཏེ་ག་ར་ཁོང་གིས་སྦེ་ང་བཅས་ལུ་མ་དངུལ་གནང་སྦེ་ཏེ་ཨ་ནི་སྦེ་གཞི་བཙུགས་འབད་ཡི་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ཨ་ནི་ཐགས་ཤིང་འདི་ནཱ་ལུ་བཙུགས་པའི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་མི་འདི་ཚུ་ང་འདི་འབྱུང་ཁུངས་མེད་ཟེར་ར་སླབ་ཨིན་ཨ་རྟག་ར། ག་ཅི་སྨོ་ཟེར་བ་ཅིན་རོགས་ཕྱི་ཁ་ལས་ར་ཉོ་སྦེ་ང་བཅས་ར་ཏི་རུ་ཡོད་མི་འདི་རོགས་ལུ་ར་བླུགསཔ་མས་སྨོ་ཤིག་ལགས། ཨ་རྟག་ར་ཏི་རུ་ཕྱི་ཁར་བཏངམ་མེན་མེན་ན་ལགས། ད་ང་བཅས་ཨ་ནི་བཟུམ་ཅིག་ནང་གཞི་བཙུགས་བཙུགས་སྦེ་སྒྲིང་སྒྲིང་འགྱོ་ཚུགས་པ་ཅིན་སྨོ་ཤིག་ལགས། ཏི་རུ་ག་ར་ང་བཅས་ར་ནང་ན་ལུས་ནི་མས་པ་ལགས། ཏེ་ད་དཔེར་ན་འབད་བ་ཅིན་ང་བཅས་ཀྱི་ནཱ་ཨམ་སྲུ་ཆ་ཁྱབ་སྦྱོང་བརྡར་གནང་མི་འདི་ཚུ་མང་ཤོས་ར་ད་ཨ་ནི་སྔོན་ཡར་གྲལ་ཐོན་སྨོ་ལགས། ཏེ་ལ་ལུ་ཅིག་ཀི་ལཱསི་10 ཀི་ལཱསི་8 12 ད་ཏེ་ལཱ་གཡོག་མེད་པའི་དཀའ་ངལ་ཐོན་མི་ཨ་ནི་བཟུམ་ཙང་ཙང་ནཱ་འོངམ་འབད་དོ་བ་ལགས། སྦྱོང་བརྡར་གནང་པ། ཏེ་ཨ་ནི་ཚུ་ལུ་གནམ་མེད་ས་མེད་ཕན་ཐོགས་ནི་མས་པ་ལགས། ཏེ་ཨ་ནི་ཚུ་ལུ་ཕན་ཐོགས་པ་ཅིན་ཏེ་ད་ཨམ་སྲུ་གཅིག་ལུ་ཕན་ཐོགས་པ་ཅིན་ཁྱིམ་ནང་ད་ག་ར་ལུ་ཕན་ཐོགས་པས་བཟའ་ཚང་སྨོ་ཤིག་ལགས། ཏེ་ང་བཅས་ར་ཨིང་སྐད་ལས་ཞུཝ་མེན་ན་ཏེ་ལགས། ཨའི་འདི་ཏེ་ཆོས་ཡོན་ཏན་ཏག་ཏག་ཡོད་པ་ཅིན་ཏེ་བཟའ་ཚང་ག་ར་ཆོས་ཡོན་ཏན་ལྟ་ནི་གི་གོ་སྐབས་ཐོབ་ཨིན་ཟེར་སྨོ་ཤིག་ལགས། ཨ་ནི་བཟུམ་ཅིག་ཞུ་དོ་ལགས་ངེ་འདི། ད་སྤྱིར་བཏང་ད་རིས་ཏེ་ང་བཅས་ར་ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་ཏེ་ད་རིས་བཟུམ་སྦེ་གི་སྦྱོང་བརྡར་ཏེ་ད་རིས་འབད་ས་ཏེ་ང་བཅས་ར་ཐགས་རིས་དང་དེ་ལས་ཚེམ་རྐྱབ་ནི་གི་ནང་ཨིན་མས། གཞན་མ་འདྲཝ་ཁག་སོ་སོ་སོ་ག་ཅི་ག་ཅི་བཟུམ་ཅིག་ར་བྱིན་དོ་ག་ལགས། ལགས་ལགས། ད་ད་ཅི་ཐགས་ཀྱི་ཨ་ནི་སྐོར་ལས་ཨ་ཙི་ཞུ་གེ་ལགས། ལགས། ཐགས་ཀྱི་འདི་ང་བཅས་ཟླཝ་བཞི་སྦྱོང་བརྡར་བྱིན་མི་ཟེར་ཞུ་ནི་ལགས། ཏེ་འདི་ཐགས་འཐག་ནི་གི་རྐྱངམ་ཅིག་མེན་ལགས། ཨ་ནི་ཐགས་འཐག་པའི་ཨ་ནི་རིགས་ཚུ་ནང་ང་བཅས་ཀྱིས་སྐུདཔ་འདི་ཚུ་ཚོས་ཡང་ག་དེ་སྦེ་རྐྱབ་ན། ལགས། ཧེ་མ་སྨོ་ཤིག་ལགས་ཕམ་འདི་ཚུ་གིས་རྐྱབ་རྐྱབ་འདི་ཚུ་ད་ད་རེས་ནངས་པ་ཨ་ལུ་ཚུ་གིས་མི་ཤེས་པས་པ་ལགས། ད་ང་བཅས་ཀྱིས་ད་ལོག་སྟེ་སྦེ་བསྟན་དགོ་པས་པ་ལགས། སྐུདཔ་འདི་ཚུ་ཚོས་ག་དེ་སྦེ་རྐྱབ་ཨིན་ན། ཏེ་ང་བཅས་སྐུདཔ་ཚོས་རྐྱབ་ནི་གི་བསྟན་དོ་ཟེར་ཞུ་ནི་ཨིན་ལགས། ཏེ་ང་བཅས་ཨ་ནི་ཟླཝ་བཞིའི་རིང་ཁོ་ན་ཨིན་ལགས་ཨ་ནི་འདི། དེ་ལས་ཚེམ་རྐྱབ་ནི་འདི་ང་བཅས་ཀྱིས་ཟླཝ་བཞི་ཨིན་ལགས། ཏེ་ཟླཝ་བཞི་གི་ནང་འཁོད་ནང་འོག་འཇུག་སྟོད་གོ་དེ་ལས་ད་རེས་ནངས་པ་ཨ་ནི་ང་བཅས་ཀྱི་རེ་ཌི་མེཌ་ཀི་ར་སླབ་མས་པ་སྨོ་ལགས། ཨ་ནི་བཟུམ་ཁོང་གིས་སྦྱང་བ་ཚུདཔ་ཨིན་ལགས། ཏེ་ཟླཝ་དྲུག་འབདཝ་ད་འདི་ང་བཅས་ཀྱིས་གོ་འདི་ཚུ་ཡང་བཙེམ་ནི་གི་ཁོང་ག་ར་སྦྱང་བ་ཚུདཔ་ཨིན་ལགས། ལགས་ལགས། ཏེ་ད་ཅི་ཞུ་དོ་བཟུམ་ཨིན་ལགས། གཅིག་འདི་ད་རིས་ནཱ་བུ་གི་ཁ་ཐུག་ལས་ད་སྦྱོང་བརྡར་གྱི་ལས་རིམ་འདྲཝ་ལགས། ད་གཞན་ད་རིས་བཟུམ་ཅིག་འབད་བ་ཅིན་ཐགས་རིས་དང་ད་ཚེམ་རྐྱབ་ནི་གི་ཨིན་མས་སྨོ་ལགས། ད་སོ་སོ་མ་འདྲཝ་ད་ག་ཅི་ག་ཅི་ར་ཏེ་བྱིན་དོ་ག་ཨ་ནི་ཅིག་ལགས། ལགས། ད་ང་བཅས་ཀྱི་སྦྱོང་བརྡར་རྣམ་པ་མ་འདྲཝ་12དེ་ཅིག་ཡོད་ཟེར་ཞུ་ནི་ལགས། ད་ཨིང་སྐད་ནང་ཞུ་རུང་བཏུབ་པས་སྨོ་ལགས་ཨ་ནི་འདི། ད་དང་པ་འདི་ཚེམ་རྐྱབ་མི་ལགས། དེ་ལས་ཐགས་འཐག་ནི་གི། དེ་ལས་བེ་ཀིང་ཟེར་ད་མངར་ཟས་ཀེག་མངར་ཟས་བཟོ་ནི་གི་སྨོ་ལགས། དེ་ལས་མེ་ཏོག་གསོ་སྐྱོང་འབད་ནི་གི། སོན་ལས་ར་འགོ་བཙུགས་ཏེ་བཙུགས་སྦེ་མེ་ཏོག་གསོ་སྐྱོང་འབད་ནི་གི། ད་ཨ་ནི་མེ་ཏོག་གསོ་སྐྱོང་འབད་ནི་གི་ཏེ་ང་བཅས་པྲོ་ཇེཀཊ་ཧེ་མ་SGP་UNDP གི་ནང་ལས་ང་བཅས་རྒྱབ་སྐྱོར་ཐོབ་སྦེ་གཞི་བཙུགས་འབད་ཚུགསཔ་ཅིག་ལགས། ཏེ་ཨ་ནཱ་ལས་ང་བཅས་སྦྱོང་བརྡར་ཧ་ལམ་ཅིག་ཁོང་ཨམ་སྲུ་དང་བུཚ་ག་ར་འབད་དེ་200དང་ཅིག་200ལྷགཔ་སྦེ་ང་བཅས་ཀྱིས་སྦྱོང་བརྡར་བྱིན་ཚུགསཔ་ཅིག་ཟེར་ཞུ་ནི་ལགས། SGP་UNDP གིས་ལགས། ཁོང་གིས་ང་བཅས་ལུ་རྒྱབ་སྐྱོར་གནང་སྦེ་ལགས། དེ་ལས་ཨ་ནཱ་ལས་ང་བཅས་ཀྱིས་ཨ་ནི་ཡོད་ལགས། རི་སའིཀ་ལིང་ལགས། རི་སའིཀ་ལིང་ག་ཅི་ག་ཅི་ར་འབད་དོ་ཟེར་བ་ཅིན་ད་ཅ་ལ་རྙིངམ་འདི་ཚུ་ང་བཅས་ ཅ་ལ་གསརཔ་བཟོ་ནི་གི་སྨོ་ཤིག་ལགས། ད་དཔེར་ན་འབད་བ་ཅིན་ནཱ་བུ་གིས་གཟིགས་ཚུགས་པས་ལགས། ཨ་ནི་ཤོག་ཀུ་འདི་ཚུ་ང་བཅས་ཅ་ལ་འདྲ་མ་འདྲཝ་བཟོ། འབགཔ་རེ་ཆུང་ཀུ་ཆུང་ཀུ་བཟོ་སྨོ་ལགས། ཏེ་ཨ་ནི་བཟུམ་ཏེ་གོ་ལ་རོག་རོག་འདི་ཚུ་གི་མེ་ཏོག་འདི་ཚུ་བཟོ་ནི་གི་ལགས། ཨ་ནི་བཟུམ་ག་ར་རི་སའི་ཀལ་ལིང་ནང་ཡོད་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱི་ཤ་མུ་ལགས། ཤ་མུ་གསོ་སྐྱོང་འབད་ནི་གི་ཤ་མུ་གསོ་སྐྱོང་ཧམ་པ་གཉིས་ལགས། ཤི་ཏ་ཀི་མཤ་རུམ་དང་དེ་ལས་ཨོའི་སི་ཊར་མཤ་རུམ་ཨ་ནི་ཡོད་ལགས། དེ་ལས་ཕའི་ནན་ཤལ་ལི་ཊ་རེ་སི་ལགས། ཕའི་ནན་ཤལ་ལི་ཊ་རེ་སི་ད་ང་གིས་ཨ་རྟག་ར་སླབ་ཨིན་ལགས་ཁོང་ཚུ་ལུ། ཚོང་མ་རྐྱབ་རྩིས་རྐྱབ་ཟེར་ལགས། ཏེ་ཚོང་མ་རྐྱབ་ལས་རྩིས་རྐྱབ་དགོཔ་ཁག་ཆེ་བས་སྨོ་ལགས། ལགས། ག་ཅི་སྨོ་ཟེར་ང་བཅས་ཀྱི་དམིགས་ཡུལ་འདི་ར་ནཱ་ལས་ཁོང་སྦྱོང་བརྡར་མཇུག་བསྡུ་ཚར་ཞིནམ་ད་ལས་ཏེ་ལོག་མི་འདི་ནང་འགྱོ་ཞིནམ་ད་ལས་ཁོང་ར་གི་མི་ཚེ་སྐྱོང་ནི་གི་སྨོ་ཤིག་ལགས། ཐབས་ཤེས་གནས་སྐབས་དགོ་པས་སྨོ་ལགས། ཨ་ནི་འབདཝ་ད་ཏེ་ཚོང་རྐྱབ་དགོ་ཟེར་ཏེ་རང་གི་བཟའ་ཚང་སྐྱོང་ནི་གི་ཐབས་ཤེས་ཨ་ནི་སྦེ་སྟོན་དགོ་ཟེར། དེ་ལས་ཨེན་ཊར་པི་རི་ནར་ཤིབ་ཊེ་རེ་ནིང་ཟེར་ཨ་ནི་འདི་ཚུ་ཡོད་ཟེར་ཞུ་ནི་ལགས། ལགས། ད་ཅི་ད་རིས་ད་ང་བཅས་ར་ནཱ་ཏེ་རི་ནིའུ་གི་ཁ་ཐུག་ལས་ད་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་ད་ཨ་ནི་བཟུམ་མའི་གི་སྦྱོང་བརྡར་གྱི་ལས་རིམ་ད་ལེ་ཤ་ཅིག་ར་བྱིན་སྦེ་འབདཝ་ད་ལུ་ཁྱད་ཆོས་ཅིག་ནཱ་བུ་གི་ཁ་ཐུག་ལས་ག་དེ་སྦེ་ཡོད་ག། སྦྱོང་བརྡར་པ་འདི་ཚུ་ལུ་ཁྱད་ཆོས་ཅིག་ག་དེ་སྦེ་ཡོད་ག། གནང་བ་ཅིག་ཡང་ཅིན་ཏེ་ཡར་ལས་ང་བཅས་ར་ཏེ་ཁོང་ནཱ་རི་ནིའུ་གི་ཁ་ཐུག་ལས་འབད་ཆོག་པའི་གི་ད་འདི་ཚུ་ཨ་ནེམ་ཅིག་ད་ཚད་གཞི་ཅིག་ཏེ་ནཱ་རི་ནིའུ་གི་ཁ་ཐུག་ལས་འབད་ཚུགས་ཟེར་ཁོ་ལུ་ལྕོགས་གྲུབ་འབད་རུང་དེ་སྦེ་ཡོད་ཟེར་བའི་གི་གནང་བ་ཅིག་ག་དེ་སྦེ་ཡོད་ག། སྦྱོང་བརྡར་བྱིན་མི་སློབ་སྟོན་པ་འདི་ཚུ་ག་དེ་སྦེ་ཡོད་ག། ཨ་ནི་ལགས་ཅིག་ལགས། གསུངས་གནང་། ཏེ་ང་བཅས་སློབ་སྟོན་པ་ཡང་ག་ར་ཨ་ནི་ང་བཅས་Ministry of Labour ལས་རུང་NC2ལེ་ཝེལ་ལོ་ཟེར་འདུག་པ་སྨོ་ལགས། Ministry of Labour གི་སར་ཊི་ཕའིཌ་ར་ཨིན་ཟེར་ཞུ་དོ་ལགས། ལགས། དེ་ལས་རི་སའི་ཀལ་ལིང་གི་སློབ་དཔོན་འབད་བ་ཅིན་ང་བཅས་ཕར་ཨིན་ཌི་ཡ་ཀོལ་ཀ་ཏ་ལས་ར་སར་ཊི་ཕའིཌ་འབད་འབད་ཡོད་ཟེར་ཞུ་ནི་ལགས། ལགས། ཏེ་ལ་ལུ་ཅིག་ང་བཅས་ར་ཁྱད་ཆོས་ང་བཅས་ར་ཚུ་གཅིག་ཁར་མེད་མི་འདི་ཚུ་ང་བཅས་ཨེན་ཊར་པི་རི་ནར་ཤིབ་ཊེ་རེ་ནིང་ལོ་ཨ་ནི་ཚུ་འདི་ང་བཅས་ཏེ་ང་བཅས་ཕྱི་ཁ་ལས་ར་ཁྱད་ཆོས་འདི་ཚུ་ང་བཅས་ཀྱི་ནཱ་ནང་འཁོད་ནང་ཞུ་དོ་ཟེར་ཞུ་ནི་ལགས། ལགས། ཁོང་ཏེ་འདི་ཚུ་གིས་ད་རིས་ད་ལྟོ་ཚུན་ཚོད་ནང་ཏེ་ང་བཅས་ར་ཏེ་ཨམ་སྲུ་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་དེ་བཟུམ་སྦེ་ད་སྦྱོང་བརྡར་འདི་ཚུ་བྱིན། དེ་ལས་སྦྱོང་བརྡར་བྱིན་ཚར་ཞིནམ་ལས་ཚུར་ཏེ་ཁོང་ད་ལྟོ་ད་སྦྱོང་བརྡར་འབད་ཚར་མི་ཚུ་ཡང་ཏེ་ང་བཅས་ར་གི་ཁྲོམ་ཁ་ནང་ལས་ཕར་འབད་རུང་འདྲ་ཡི་ག་ཏེ་རང་རང་སོ་གི་རྫོང་ཁག་ནང་འབད་རུང་འདྲ་ཡི་ལ་ལུ་གིས་རང་རང་སོ་གི་རྒེད་འོག་ནང་ལུ་འགྱོ་སྟེ་གི་སྦེ་ལོག་སྟེ་ཁོང་ར་ནཱ་ལས་སྦྱོང་བརྡར་འབད་མི་འདི་ཏེ་ཁོང་གི་ཚོང་འདི་ཚུ་བཙུགས་ཏེ་གི་སྦེ་ད་རིས་དཔྱེ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཚེམ་རྐྱབ་ནི་མས། ཁོ་ར་གཡུས་ཁ་ལུ་འབད་རུང་འདྲ་ཡི་ཐིམ་ཕུ་ཁྲོམ་ཁ་ལུ་འབད་རུང་འདྲ་ཡི་ཚེམ་གྱི་དེ་ནང་ལུ་ཚོང་ཁང་ཅིག་བཙུགས་ཏེ་གི་སྦེ་དེ་བཟུམ་མའི་གི་ད་གནས་སྟངས་ཅིག་ཡོད་ག་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ཁོང་ཨ་ནི་སྦེ་ལེགས་ཤོམ་འབད་ཚུགས་མི་གི་ཏེ་ལ་ལུ་གིས་འབད་མ་ཚུགས་མི་འོང་། དེ་ཚུ་གནས་སྟངས་ཅིག་ག་དེ་སྦེ་འདུག་ལགས། ཡོད་ལགས། ཨ་ནི་ད་ང་བཅས་ཀྱི་ཨིང་སྐད་ལས་ཞུ་བ་ཅིན་སག་སེསི་སི་ཊོ་རི། ང་བཅས་ཀྱི་སག་སེསི་སི་ཊོ་རི་ལེ་ཤ་ཡོད་པས་ཡོད་ཟེར་ཞུ་ནི་ལགས། ད་འགོ་དང་པ་འབད་བ་ཅིན་ང་བཅས་ཀྱི་ད་ཧེ་མ་ཐགས་འཐག་མི་གི་ལས་འགོ་བཙུགས་གེ་ལགས། ཏེ་ཐགས་འཐག་མི་ཨམ་ཆ་ཁྱབ་ང་བཅས་ཀྱི་ད་ལྟོ་འབདཝ་ད་ང་བཅས་ཀྱི་ཕོརཐ་བེཆ་སླབ་ཨིན་ལགས་སྨོ་ལགས། ལགས། ཕོརཐ་བེཆ་ཨིན། ཨ་ནི་ཨ་ནི་འབདཝ་ད་ཕོརཐ་བེཆ་ནང་འཁོད་ནང་ད་ང་བཅས་ཀྱི་ད་འབད་བ་ཅིན་ཁོང་60 70དེ་ཅིག་ང་བཅས་ཀྱིས་ཊེ་ནིང་བྱིན་ནུག་ཟེར་ཞུ་ནི་ཨིན་ལགས། ཏེ་ད་དེ་ལས་ཨ་ནི་ཐགས་འཐག་མི་ཆ་ཁྱབ་ད་རུང་ཨ་ནི་ཨ་སམ་གྱི་ཐགས་འཐག་མི་ལགས། ལགས། ཏེ་ང་བཅས་ལ་ལུ་ཅིག་གི་རིན་ཝི་ཝིང་ཟེར་YDFནང་ཨ་ནཱ་ཁོང་འདི་ཚུ་ལཱ་གཡོག་ཐོབ་སྟེ་ཡོད། ཏེ་ལ་ལུ་ཅིག་ཁོང་ཨ་ནི་ཁོང་ར་སྒེར་སྡེ་གིས་སྦེ་ཕྱེ་སྟེ་འདུག་པ་ལགས། ལགས། ཨ་ནི་ཨ་སམ་གྱི་ཐགས་འཐག་ནི་གི་ཏེ་ཨ་ནཱ་ཡོད་ཟེར་ཞུ་ནི་ཨིན་ལགས། ལགས། དེ་ལས་ལ་ལུ་ཅིག་རུང་སློབ་སྟོན་པ་འབད་དེ་སི་ཀུལ་ལས་ཕར་ཡང་ཐོབ་ནུག་ཟེར་ཞུ་ནི་ཨིན་ལགས། ཨ་ནི། ལགས། སློབ་སྟོན་པ་ཟེར་ཨ་རྟག་ར་སློབ་དཔོན་སྦེ་སློབ་དཔོན་བཟུམ་སྦེ་འགྱོ་མི་དགོ་པས། རེ་སྐབས་རེ་སྐབས་ཁོང་སྦྱོང་བརྡར་ཡོདཔ་ད་དེ་ལས་ཁོང་འདི་ཚུ་ཨ་ནི་བཟུམ་འབོ་སྦེ་ཨིན་མས་ལགས། དེ་ལས་ཚེམ་རྐྱབ་མི་ཚེམ་རྐྱབ་མི་འདི་ང་བཅས་ལེ་ཤ་ཡོད་ལགས། ལ་ལུ་ཅིག་འདི་ཨ་ནི་སྒེར་སྡེ་གི་ནང་ལས་གཡོག་ཐོབ་སྦེ་ཡོད། དེ་ལས་ལ་ལུ་ཅིག་འདི་རུང་ཁོང་ར་གིས་ཚེམ་ཁང་ཕྱེ་སྟེ་ཡོད་ལགས། བ་བི་ས་ལས་ཏེ་ཨ་ཡ་ཐིམ་ཕུ་ཁྲོམ་ཁ་ལས་དེ་ལས་བུམ་ཐང་ལུ་ལགས། བུམ་ཐང་ལུ་ང་བཅས་ཝི་མེན་གུ་རུབ་ཅིག་ཡོད་ལགས། ང་བཅས་བུམ་ཐང་ཝི་མེན་ཀོ་ཨོ་པ་རེ་ཊིབ་ཟེར་ར། ལགས། དེ་ག་ར་ཨམ་སྲུ་ཚུ་ང་བཅས་ཀྱི་སྦྱོང་བརྡར་ང་བཅས་ནང་ལས་འགྱོ་སྦེ་ཏེ་ཁོང་ཝི་མེན་ཀོ་ཨོ་པ་རེ་ཊིབ་ཕྱེ་སྦེ་ཡོད་ལགས། ཡ་ཚེམ་རྐྱབ་མི་ཁོང་སྡེ་ཚན་ཅིག་ར་ཡ་བུམ་ཐང་ཡོད་ཟེར་ཞུ་ནི་ལགས། And they are doing very well ལགས། ཨེན་དེ་ལས་ཀེག་མངར་ཟས་བཟོ་ནི་གི་ཨ་ནི་འདི་ཚུ་ཡང་ཏེ་ཅིག་ཡོད་ལགས། ཧོབ་ཀེ་ཕེ་ཟེར་ཐིམ་ཕུ་ཁྲོམ་ལགས། ཁྲོམ་ཁ་ནང་ར། ཨ་ནི་ཡང་ནཱ་ང་བཅས་ནང་ལས་སྦྱོང་བརྡར་མཇུག་བསྡུ་སོང་སྦེ་ཏེ་མོ་ར་གིས་རུང་ཚོང་ལཱ་འགོ་བཙུགས་ཡི་ལགས། དེ་ལས་ཅིག་སྤུ་ན་ཁ་ཡོད་ལགས། ཨ་ནི་སེའུ་སྦྲང་ས་ཟེར་ཅིག་ས་གོ་ཅིག་འདུག་པ་ལགས། སྤུ་ན་ཁ་སེའུ་སྦྲང་ས་ལགས་ཟེར། ལགས། ཨ་ནཱ་མོ་ཡང་ཨ་ཕར་བཙུགས་ཏེ་ཡོད་ལགས་ཚོང་འདི། ཏེ་ཨ་ནི་བཟུམ་སྦེ་ང་བཅས་ཀྱི་སག་སེསི་སི་ཊོ་རི་ཨ་ནི་ཚུ་ཨིན་ལགས། ལ་ལུ་ཅིག་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་སྦྱོང་བརྡར་ཚར་སྦེ་ང་བཅས་ཀྱིས་དེ་སྦེ་ར་བཀོ་མི་བཞག་པ་ལགས། ད་ལགས། ད་སྦྱོང་བརྡར་བྱིན་ཚར་ཡི་ད་ང་བཅས་ཀྱི་ལཱ་རྫོགས་ཅི་ཟེར་ལགཔ་འཁྱུ་སྦེ་བཞག་ནི་མེད་ལགས། འོང་ལགས། ཨ་ནི་ཅིག་ཞུ་དགོ་པས། འོང་ལགས། ད་ནཱ་ ཅིག་འབད་བ་ཅིན་ད་རིས་ཁོང་ཚེམ་རྐྱབ་ནི་དང་དེ་ལས་ཐག་རིས་འཐག་མི་ཐགས་འཐག་མི་འདི་ཚུ་ད་སྦྱོང་བརྡར་འབད་དོ་སྨོ་ལགས། ད་ཟླཝ་གསུམ་བཞི་དེ་ཅིག་གི་བར་ན་ལུ་ཏེ་ཁོ་ར་ཏེ་སྦྱོང་བརྡར་འདི་མཐར་འཁྱོལ་ཞིནམ་ལས་ལོག་སྟེ་འགྱོ་བའི་སྒང་ལས་ལ་ལུ་གིས་ཏི་རུ་ཡོད་མི་གིས་སྨོ་ལགས་མ་དངུལ་ཡོད་མི་གིས་འདི་ནང་ལུ་ཚོང་ཁང་རེ་བཙུགས་འབད་ཚུགས་ནི་མས། ལ་ལུ་གིས་རང་ལུ་ལྕོགས་གྲུབ་ཡོད་དེ་གིས་འབད་དེ་འབད་ཟེར་རུང་ག་དེམ་ཅིག་ལེགས་ཤོམ་སྦེ་ད་ལྟོ་ནཱ་གོ་ལ་འདི་ཚུ་དཀྱི་ར་འདི་ཚུ་བཙེམ་ཚུགས་ཟེར་རུང་ཏེ་མ་དངུལ་རེ་མེད་པ་ཅིན་འགོ་བཙུགས་ཚུགས་པར་ལཱ་ཁག་བཏང་ནི་མས་ལགས། འདི་ཚུ་གི་ཐད་ཁར་ལྷོདཔ་ད་ནཱ་བུ་གི་ཁ་ཐུག་ལས་རྒྱབ་སྐྱོར་ཅིག་ག་དེ་སྦེ་འབད་གཞི་བཙུགས་ཅིག་ག་དེ་སྦེ་འབད་ཅི་ནུག་ག་ཅིག། དེ་ལས་ང་བཅས་ཀྱིས་ནཱ་ལས་ཁོང་སྦྱོང་བརྡར་ཚར་ཞིནམ་ད་ལས་ནཱ་ལས་འགྱོ་ཞིནམ་ད་ལས་དེ་ལས་ང་བཅས་ཀྱིས་ལ་ལུ་ཅིག་རུང་གཡོག་ལཱ་གི་གོ་སྐབས་ཕར་ལས་ཚུར་ལས་ང་བཅས་ཀྱིས་འཚོལ་སྦེ་དེ་ལས་ཨ་ནི་སྦེ་འཚོལ་བྱིན་མི་ཟེར་ཞུ་དོ། ཏེ་ལ་ལུ་ཅིག་ད་ལྟོ་ང་གིས་དཔེར་ན་ཅིག་ཞུ་བ་ཅིན་ད་ལྟོ་ཨ་ནཱ་མེ་ཏོག་བཟོ་མི་འབད་བ་ཅིན་བཟང་ལྡན་ཕ་ལ་ཝར་ཟེར་ཡོད་ལགས། ཨའི་དང་བུམོ་ཆ་འགྲིག་སྦེ་ཨ་ནི་ཚོང་ལཱ་འབད་དོ་ལགས། ཏེ་ཁོང་གིས་དེ་ལས་ང་བཅས་རི་ནིའུ་གིས་སྦེ་ཨ་ནི་ལོ་ལྡན་ཕའུན་ཌེ་ཤཱན་ལས་རྒྱབ་སྐྱོར་འཚོལ་སྦེ་ཏེ་ཁོང་ཨོན་ལའིན་སྦེ་ཨ་ནི་ཚོང་རྐྱབ་དོ་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་རྒྱབ་སྐྱོར་ཨ་ནི་སྦེ་འབད་དོ་ལགས། ཏེ་ད་ཅི་སྤུ་ན་ཁ་ཨ་ནི་ཚོང་ལཱ་འགོ་བཙུགས་ཡི་ཟེར་མི་འདི་ཨ་ནི་ལགས་ང་བཅས་ཀྱིས་རྒྱབ་སྐྱོར་ཕར་ལས་ཚུར་ལས་འཚོལ་སྦེ་ལོ་ལྡན་ཕའུན་ཌེ་ཤཱན་གྱིས་སྦེ་མ་དངུལ་གྱི་རྒྱབ་སྐྱོར་གནང་སྦེ་ཏེ་ཁོང་ཨ་ནི་སྦེ་འགོ་བཙུགས་ཡི་ཟེར་ལགས། དེ་ལས་རུང་མང་ཤོས་ར་ཁོང་ར་གི་གཡུས་ཁར་ལོག་འགྱོ་སྦེ་ཏེ་གཡུས་ཁར་རུང་ཁོང་ར་འགོ་བཙུགསཔ་མས་ལགས། ག་ཅི་སྨོ་ཟེར་ཧེ་མ་འདི་ང་བཅས་ཀྱིས་ཨ་ནི་འཕྲོད་བསྟེན་གྱི་སྦྱོང་བརྡར་འབད་མི་འདི་ཚུ་ཧེ་མ་ཡང་མེན་མ་པ་ད་ལྟོ་ཡང་ང་བཅས་ཀྱིས་འཚོལ་ཡི། ཨ་ནི་བཟུམ་འབད་ནི་གི་འཕྲོད་བསྟེན་འདི་ང་བཅས་ཁོང་ལུ་བྱིན་འོང་པ་ལགས། བྱིན་འོང་མེན་སྟོང་པ་མེན་ལགས། ཨ་ནི་ང་བཅས་ཀྱིས་གོང་ཚད་ཕབ་སྦེ་ལགས། ང་བཅས་ཉོ་མི་བ་ཕབ་སྦེ་གོང་ཚད་ཨ་ནི་གུ་རྐྱབ་ཞིནམ་ད་ལས་ཁོང་ལུ་ང་བཅས་ཀྱིས་ཟླཝ་གྲངས་ཀྱི་ད་ང་བཅས་ལུ་བཏབ་ནི་གི་ལགས། ད་སྟོང་ཕྲག་རེ་རེ་གཉིས་རེ་སྨོ་ལགས། ཁོང་ར་གི་ལྕོགས་གྲུབ་དང་འཁྲིལ་སྦེ་ཏེ་ང་བཅས་ལུ་ལོག་སྟེ་བཏབ་བཅུག་པས་ཟེར་ཞུ་དོ་ལགས། ལགས། ད་ཅི་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་རིས་མ་པ་ཏེ་ནཱ་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་ཅིག་དམིགས་ཡུལ་ག་ཅི་སྨོ་ཟེར་བ་ཅིན་ད་གཙོ་བོ་ར་ང་བཅས་ར་ཏེ་མི་སྡེ་ལུ་ཏེ་ང་བཅས་ར་ཨམ་སྲུ་ཆ་བཞག་འབད་རུང་ཏེ་ཕམ་ཏེ་ཡ་བྲལ་འགྱོ་ལ་ལུ་གཉེན་ཡ་བྲལ་འགྱོ་ཏེ་ཨ་ནི་ཡོད་མི་འདི་ཚུ་དཀའ་ངལ་ཡོད་མི་འདི་ཚུ་མང་ཤོས་ཅིག་དེ་སྦེ་བལྟཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་གནས་སྟངས་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་གི་རྒྱལ་ཁབ་ནང་འཁོད་ནང་ལུ་ཏེ་ཨམ་སྲུ་འདི་ཚུ་ག་དེ་སྦེ་དཀའ་ངལ་ཐོན་ཏེ་འདུག་ག། དེ་ཚུ་ལུ་ནཱ་བུ་གི་ཁ་ཐུག་ལས་དམིགས་བསལ་དུ་ཏེ་རྒྱབ་སྐྱོར་ཅིག་ག་དེ་སྦེ་བྱིན་ཚུགས་དོ་ག། ཨ་ནི་ཅིག་གསུང་གནང་བ་ཅིན་ལགས། ལགས་ལགས། ད་དང་པ་ར་ད་ང་བཅས་ཀྱི་ཡར་ཧེཌ་ཨོ་ཕིསི་ནང་རི་ནིའུ་སེ་ཀེ་ཊི་རི་ཨེཊ་ནང་ལུ་ང་བཅས་ཡར་ཀའུན་སི་ལར་ཟེར་ཡོད་ལགས། དེ་ལས་ལི་གཱལ་ཌི་པཱརཊ་མེནཊ་ཟེར་ཡོད་ལགས། ཏེ་པོ་རོ་གརམ་ཌི་པཱརཊ་མེནཊ་ཟེར་ཡོད་ལགས། ཏེ་ལའིབ་ལི་ཧུཌ་འདི་ང་བཅས་ཀྱི་ཨིན་ལགས། ང་བཅས་ཌི་པཱརཊ་མེནཊ་ང་བཅས་ཁག་མ་འདྲཝ་མ་འདྲཝ་ཡོད། དེ་ལས་ད་ཅི་ང་གིས་ཅིག་ཞུ་ནི་ཅིག་ཟེར་ན་མའི་ཀོ་རོ་ཕའི་ནཱནསི་བེངཀ་ཟེར། བེངཀ་བཟུམ་སྦེ་ར་ཕྱག་ལཱ་ཨ་ནི་སྦེ་མཛད་འོང་ཁོང་གིས། ཏེ་ཨ་ནཱ་རྒྱབ་སྐྱོར་ཅིག་ཨ་ནི་ལགས། མ་དངུལ་གྱི་རྒྱབ་སྐྱོར་སྦོམ་ཤོས་ར་ཁག་ཆེ་མི་འདི་ར་ཨ་ནི་ཡང་གནང་དོ་པ་ལགས། ཏེ་ཨ་ནི་འདི་ཁོང་གི་མེམ་བར་སྦེ་འཛུལ་ཞིནམ་དེ་ལས་ཁོང་གིས་ཨ་ནི་ལོན་ཆུང་ཀུ་རེ་ཏེ་ཨ་ནཱ་ལས་ཚོང་ལཱ་འགོ་བཙུགས་ནི་གི་ཨ་ནི་བྱིན་མི་ལགས་ང་བཅས་ཀྱིས། དེ་ལས་ད་དང་པར་དུ་ཨ་ནི་ཡང་ང་བཅས་ཀྱིས་ད་རུང་ཁོང་ཨ་ནི་དཀའ་ངལ་ཐོནམ་ད་ཡང་ང་བཅས་ཀྱི་སེ་ཀེ་ཊི་རི་ཨེཊ་ནང་འགྱོ་འོང་པ་ལགས། ད་བུམོ་འབད་རུང་ཨམ་སྲུ་འབད་རུང་ཨཔ་འབད་རུང་ལགས། ཨཔ་འདི་ཚུ་ཡང་འགྱོ་མི་མས་ལགས། བུམོ་རྐྱངམ་ཅིག་ཨམ་སྲུ་རྐྱངམ་ཅིག་མེན་ལགས། ཨཔ་འདི་ཚུ་ཡང་ང་བཅས་ཀྱིས་ཡ་ཨ་ནི་ག་ཅི་ལོ་ལགས། ཨ་ནི་འདི་བ་ང་དང་མ་སོ་སོ་སྦེ་ཞུ་གེ། ད་ལྟོ་ཨ་ནི་ཅིག་གསུངས། ཏེ་ང་བཅས་ཡར་འགྱོཝ་ད་ཏེ་ང་བཅས་ཀྱིས་བལྟ་འོང་ལགས། ཁོང་འདི་ཚུ་ཀའུན་སི་ལིང་འབད་འོང་སྨོ་ཤིག་ལགས། ཏེ་ཀའུན་སི་ལིང་འབད་དགོཔ་ཡོད་པ་ཅིན་ང་བཅས་ཀའུན་སི་ལིང་འདི་ཚུ་འབད་ལེགས་ཤོམ་སྦེ་ཀའུན་སི་ལིང་འབད་འོང་ལགས། དེ་ལས་ད་ཀའུན་སི་ལིང་འབདཝ་ད་ང་བཅས་ཀྱིས་དེ་ལས་ཧ་གོ་ཡི་པ་སྨོ་ལགས། ཨ་ནི་ཨམ་སྲུ་དང་བུམོ་འདི་ཚུ་ལུ་ང་བཅས་ཀྱིས་ཆ་རོགས་ག་བཟུམ་ཅིག་དགོ་པ་ག་རྒྱབ་སྐྱོར་ག་བཟུམ་ཅིག་དགོ་པ་ང་བཅས་ཀྱིས་ཧ་གོ་ཡི་པ་ལགས། དེ་ལས་ཨིན་མས་མས། ད་ཨ་ནི་བུམོ་འདི་ད་ཨ་ནི་མི་སྡེ་རིག་རྩལ་གྱི་ཏེ་སྦྱོང་བརྡར་ཅིག་དགོ་པས་ཟེར་བ་ཅིན་དེ་ལས་ང་བཅས་ཀྱིས་ནཱ་འཁྱིད་འོང་མས་ལགས་ཁོང་ཚུ། ཏེ་དེ་འཕྲོ་ལས་ང་བཅས་ཁོང་རེ་ཇིས་ཊར་འབད་ཞིནམ་དེ་ལས་ང་བཅས་ཀྱིས་ཨ་ནི་བཟུམ་ཊེ་ནིང་འདྲཝ་ཨ་ནི་བཟུམ་སྦེ་འཁྱིད་འོང་མས་ང་བཅས་ཀྱིས་ལགས། དེ་ལས་ཨ་ནི་ལ་ལུ་ཅིག་ཁ་འབྱལ་སྦེ་འོང་གེ་ལགས་འོང་པ་ལགས། ཏེ་ཁ་འབྱལ་འདི་ང་བཅས་ཀྱིས་མི་བྱིན་པ་ལགས། ཏེ་འདི་མ་པ་ལས་ར་ཏེ་ང་བཅས་ར་རྒྱལ་ཁབ་ནང་ཁྲིམས་ཡང་འདུག་སྨོ་ལགས། ཁྲིམས་དང་འཁྲིལ་སྦེ་ར་ཁོང་འགྱོ་དགོ་ཟེར་ར་ང་བཅས་དེ་སྦེ་སླབ་ཨིན་ལགས། ཨ་ནི་འབདཝ་ད་ང་བཅས་ལི་གཱལ་གྱི་ཌི་པཱརཊ་མེནཊ་གིས་ཁོང་ལུ་རྒྱབ་སྐྱོར་ག་ཅི་གནང་ཟེར་བ་ཅིན་ཁྲིམས་ཀྱི་སྐོར་ལས་ག་ར་ལེགས་ཤོམ་སྦེ་བཏུབ་མ་བཏུབ་བཤད་གནང་འོང་ལགས། ཨ་ནི་སྦེ་ཨིན་ཟེར་སྨོ་ཤིག་ལགས། ད་དཔེར་ན་ད་ཨ་ལུ་གི་སོ་འཐུ་འདྲཝ་གི་སྐོར་ལས་འོང་ནི་ཡོད་པ་ལགས་ལ་ལུ་ཅིག། ཏེ་སོ་འཐུ་འབད་བ་ཅིན་ཨ་ནཱ་ལས་ཏེ་ཨེམ་ཆི་ཐོབ་ཟེར། ཏེ་ཨ་ལུ་སྨོ་ཤིག་ལགས་ལ་ལུ་ཅིག་གིས་ཨ་ལུ་གི་ལོ་ཚད་མི་ཤེས་པ་ལགས། ག་དེམ་ཅིག་ལས་ག་ཚོད་ཐོབ་པས་ན། ཨ་ནི་དཔེར་ན་ཨ་ནི་བཟུམ་འབད་བ་ཅིན་ག་ར་ང་བཅས་ཀྱིས་ཨ་ནི་བཟུམ་སྦེ་རྒྱབ་སྐྱོར་ཨ་ནི་བཟུམ་གནང་འོང་། དེ་ལས་ཁོང་ག་དེམ་ཅིག་སྦེ་ཁྲིམས་ཁང་ནང་འགྱོ་དགོཔ་ཐོན་པ་ཅིན་ལ་ལུ་ཅིག་འདྲི་སླབ་མི་ཤེས་པས་སྨོ་ལགས། ཏེ་ཨ་ནི་བཟུམ་ང་བཅས་ཀྱིས་ད་ཞུ་ཚིག་སྨོ་ལགས། ཞུ་ཚིག་འདི་ཚུ་བཞེངས་ནི་གི་ དེ་ཚུ་ཡང་ང་བཅས་ཀྱིས་ཆ་རོགས་ཨ་ནི་བཟུམ་འབད་འོང་ཟེར་ཞུ་དོ་ལགས། ལགས་སོ། ད་ཅི་ནཱ་གིས་གསུངས་མི་གུ་ཞུ་དགོ་པས་ལགས། ད་རེས་རི་ནིའུ་ཟེརཝ་ད་ལུ་ང་བཅས་ར་གི་ད་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ཡར་རྒྱས་ལས་སྡེ་ཟེརཝ་ད་ལུ་འདི་ང་བཅས་ར་གི་ཏེ་དཀའ་ངལ་ཡོད་མི་འདི་ཚུ་ཏེ་ཨམ་སྲུ་རྐྱངམ་ཅིག་བཟུམ་སྦེ་ང་བཅས་ཀྱིས་དེ་སྦེ་མནོ་བསམ་བཏང་སྟེ་གིས་སྦེ་དེ་ནང་ལུ་ཏེ་ཕར་ག་ཅི་ར་ཡོད་རུང་ཨམ་སྲུ་རྐྱངམ་ཅིག་འོང་དོ་བཟུམ་ཚོརཝ་ཨིན་མས་ལགས། ཨ་ནི་འབདཝ་ལས་ད་རེས་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ཕོ་སྐྱེས་ཆ་ཁྱབ་ཡང་དེ་ནང་ལུ་འོང་ནི་ཨིན་ཟེརཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཅིག་ཡང་། ལགས་ལགས། ད་ཨ་ནི་ཕོ་སྐྱེས་ལ་ལུ་ཅིག་ད་ང་བཅས་ཀྱིས་མནོཝ་མས་པ། མང་ཤོས་ར་ད་ང་བཅས་ཀྱི་སེམས་མས་པ་ལགས། ལགས། ཨ་ནི་ཨ་ཙི་ང་བཅས་ཀྱི་མནོ་ཐངས་འདི་བསྒྱུར་བཅོས་འབད་དགོཔ་ཅིག་འདུག་ཟེར་ལགས། ག་ཅི་སྨོ་ཟེར་བ་ཅིན་ཕོ་རྒྱས་ཨིན་རུང་འདྲ་ཨམ་སྲུ་ཨིན་རུང་འདྲ་ང་བཅས་ག་ར་མི་མེན་མེན་ན་ལགས། ལགས། མི་ལས་རིན་པོ་ཆེ་ཨིན་མས། ང་བཅས་ཚུ་ལགས་དཀའ་ངལ་ག་ཡང་ཅོག་ར་འཐདཔ་འབྱུངམ་མས་ལགས། ད་ལ་ལུ་ཅིག་འདི་ཕོ་རྒྱས་ཚུ་ཨ་ནི་སྦེ་འདུག་པ་ལགས། ཨམ་སྲུ་ཚུ་ཨ་ཙི་བང་ཆེ་སུ་ཅིག་སྦེ། ལགས། ཏེ་ཕོ་རྒྱས་འདི་ཚུ་ཨ་ཙི་བང་དམའ་སུ་ཅིག་འབདཝ་ད། ལགས། ཏེ་ཨ་ནི་སྦེ་ཁོང་གིས་ཨ་ཙི་རེ་སེམས་མནོ་མི་མ་མཐུན་པ། ལགས། དེ་ལས་ཕར་ཅིག་སླབ་ད་ཚུར་ཅིག་སླབ་དེ་ལས་ཨ་ནི་བཟུམ་གྱི་དཀའ་ངལ་ཐོན་དོ་མས་ལགས། དཀའ་ངལ་སྦོམ་འདི་མེན་མས་ལགས། ད་ང་བཅས་ཀྱིས་ཨ་ནི་མང་ཤོས་ར་ནམ་ཐོན་ཡི་ཟེར་བ་ཅིན་ང་བཅས་ཀྱི་ཨ་ནཱ་ལོག་ཌའུན་ཊའིམ་ནང་སྨོ་ལགས། ལགས། ང་བཅས་ཀྱི་ལོག་ཌའུན་གྱི་ཨ་ནི་ནང་ང་བཅས་ཀེསི་ཨ་ནི་བཟུམ་ལེ་ཤ་ཐོན་ཡི་ཟེར་ཞུ་དོ་ལགས། དེ་ལས་ལ་ལུ་ཅིག་ཕོ་རྒྱས་ལ་ལུ་ཅིག་ང་བཅས་ཀའུན་སི་ལིང་འབད་དགོ་པའི་ཐོནམ་མས་ལགས། ལགས། ད་ག་ཅི་སྨོ་ཟེར་བ་ཅིན་ཁོ་ར་གི་གཉེན་དང་འགྲོགས་ཏེ་ཁོ་ར་གིས་ཧ་མ་གོ་དོ་མས་ལ་ལུ་ཅིག། ལགས། ཏེ་ཧ་གོ་དགོཔ་འདི་ཁག་ཆེ་སྨོ་ལགས། གཉེན་དང་འགྲོགས་ཏེ་ལེགས་ཤོམ་སྦེ་བཀྲ་ཤིས་ཕུན་སུམ་ཚོགས་ཏོག་ཏོ་སྡོད་དགོ་པ་ཅིན་གཅིག་གིས་གཅིག་གིས་ཧ་གོ་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་ཧ་གོ་ནི་གི་དེ་ལས་ཨ་ནི་བཟུམ་སྦེ་ང་བཅས་ཀྱིས་ཀའུན་སི་ལིང་ཟེར་སླབ་སྨོ་ལགས། ད་ཀའུན་སི་ལིང་འབད་བ་ཅིན་ང་བཅས་ཀྱི་ཁ་ལས་འབད་བ་ཅིན་ལམ་སྟོན་པ་ཨིན་མས་སྨོ་ལགས། ལགས། ང་བཅས་ཀྱིས་ལམ་བཟངམ་ཨ་ནི་སྟོན་སྦེ་ཨ་ནི་སྦེ་ཨིན་པས་ཟེར་ཞུ་ནི། ལགས། ད་ཅི་ད་རིས་ད་རིས་ནུ་གི་ཁ་ཐུག་ལས་སྦེ་ཏེ་ད་ལྟོ་བཟུམ་སྦེ་ཏེ་ང་བཅས་ར་གི་སྦྱོང་བརྡར་གྱི་ལས་རིམ་འདི་ཚུ་ད་རིག་རྩལ་གྱི་སྦྱོང་བརྡར་གྱི་ལས་རིམ་ཨིན་མས་པ་ལགས། ཨ་ནི་བཟུམ་མའི་གི་ད་གཞན་ད་ནཱ་ལས་ཕར་འབད་རུང་ཏེ་དེ་བཟུམ་མའི་གི་ལས་རིམ་རེ་འགོ་འདྲེན་འཐབ་ནི་གི་འཆར་གཞི་རེ་སྦེ་ཏེ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་། ལགས། ཨ་ནི་འདི་ང་བཅས་ཨ་རྟག་ར་ཨ་ནི་སྦྱོང་བརྡར་འདི་ཨ་རྟག་ར་འབད་འབད་ས་ར་སྡོད་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་མི་སྡེ་ནང་ལས་ལེ་ཤ་འོང་ནི་ཡོད་ལགས། ད་ང་བཅས་མེ་རག་སག་སྟེང་ལས་ཨ་ནི་འཁྲུལ་སེམས་ཀྱི་སྦྱོང་བརྡར་དགོ་ནི་ཟེར་ལྷོད་ཅི་ལགས། དེ་ལས་བཀྲ་ཤིས་སྒང་མཐའ་ཟུར་ཨ་ནི་ཅིག་མས་ལགས། ད་ཨ་ནི་རྫོང་ཁག་གི་མིང་འདི་ཡང་བརྗེད་སོ་ཡི་ལགས། ལགས། རྫོང་ཁག་མེན་པར་གཡུས་སྒོ་གི་ཨ་ནི་ལགས། གཡུས་སྒོ་གི་མིང་ཡང་བརྗེད་སོ་ཡི་ལགས། ཡར་ལངས་ན་ག་ཅི་ན་ཅིག་སླབ་དེས་ལགས། ཨ་ནི་བཟུམ་ལས་ཏེ་ཨ་ནི་བཟུམ་སྦེ་ང་བཅས་མི་སྡེ་ནང་ལས་ཏེ་ཨ་ནི་བཟུམ་སྦེ་སྦྱོང་བརྡར་དགོ་ནི་ཟེར་ལྷོད་ནི་ཡོད་ལགས་ང་བཅས་ལུ། ཕྱི་ཁ་ལུ་ཡང་དེ་སྦེ་འབག་ནི་ཡོད་ག་ལགས། ཡང་ཅིན་སྦྱོང་བརྡར་འདི་ཚུ་རྫོང་ཁག་ནང་ལས་ཕར་ཡང་འགྱོ་ནི་ཡོད་ག་ལགས། ད་ད་རིས་ཐིམ་ཕུག་ནང་ར་དེ་སྦེ་འབད་དོ་ག། ད་དཀའ་ངལ་ཡོད་མི་འདི་ལགས་སྨོ་ལགས། ལགས། སྤྱིར་བཏང་རྒྱལ་ཁབ་ནང་ལུ་ད་རྫོང་ཁག་ནང་རྒེད་འོག་ནང་ལས་ཕར་ག་ཏེ་འདུག་ལ་ལུ་གིས་ནཱ་འོང་མ་ཚུགས་པའི་ཡང་འོང་མས་ལགས། ཨ་ནི་བཟུམ་འབདཝ་ད་ལུ་ཕྱི་ཁ་ལས་ག་དེ་སྦེ་ལྷོད་དོ་ག་ཟེར་མི་ཅིག། གཞན་རྫོང་ཁག་ལས་ང་བཅས་འབག་ནི་ཡོད་ལགས། ད་འཁྲུལ་སེམས་ཀྱི་འབད་བ་ཅིན་ཧེ་མ་ང་བཅས་ཀྱི་གསར་སྤང་རྫོང་ཁག། ལགས། རྩི་རང་། དར་དཀར་ན། ཀྲོང་གསར། བསམ་རྩེ། ལགས། ཏེ་དར་དཀར་དཔལ་ལ་སྨོ་ལགས། ཨ་ནི་བཟུམ་སྦེ་ང་བཅས་འབག་འབགཔ་ཡོད་ཟེར་ཞུ་ནི་ལགས། ལགས། འཁྲུལ་སེམས་ཀྱི་ལགས། དེ་ལས་ང་བཅས་ཀྱི་དེ་ལས་ཨ་ནི་དེ་རུ་ཕེལ་ཊིང་ཟེར་ཡོད་པ་ལགས། ཨ་ནི་ལུག་གི་སྤུ་གི་ཨ་ནི་ཅ་ཆས་འདི་ཚུ་བཟོ་ནི་གི། ལགས། ཨ་ནི་འདི་ཚུ་ང་བཅས་བུམ་ཐང་ནང་འབག་སྟེ་ཡོད་ལགས། དེ་ལས་དང་ཞག་ཁམས་ཅིག་ཁར་ལུ་ན་ན་གི་ཨ་ནི་ཨམ་སྲུ་དང་བུམོ་ཚུ་ལུ་ང་བཅས་ཀྱིས་སྐུདཔ་ཚོས་རྐྱབ་ནི་དང་དེ་ལས་ཨ་ནི་ཨོམ་སྲུ་དང་སུ་ཝེ་ཊར་ལྷ་ནི་གི། ལགས། ཨ་ནི་བཟུམ་སྦྱོང་བརྡར་རེ་འབག་ཡི་ལགས། དེ་ལས་ཕུན་ཚོགས་གླིང་ནང་ལགས། ཨ་ནི་བཟུམ་གྱི་ང་བཅས་སྦྱོང་བརྡར་འབག་ཡི་ཟེར་ཞུ་དོ་ལགས། ལགས། ཏེ་ང་བཅས་ཕྱི་ཁར་ཡང་འབག་པས་ལགས། ད་ང་བཅས་ཀྱི་ཨ་ནི་འཆར་གཞི་ནང་དོ་རུང་འོང་ནི་གི་ཡོད་པ་ལགས། ཨ་ནི་རྩི་རང་ལས་ཕར་དེ་ལས་རྩི་རང་ནང་ཡང་འགྱོ་ཡི་ལགས། ཨ་ནི་རི་སའི་ཀལ་ལིང་གི་སྦྱོང་བརྡར་འབད་བར་འབག་ཡི་ལགས། ལགས། ཏེ་དང་ཞག་ཁམས་ཅིག་ཁར་ར་ཨིན་ཏེ་མར་རུང་སྡེ་ཚན་ཅིག་ཊེ་ནིང་རྐྱབ་ད་རུང་ཨ་ནི་བཟུམ་ཅ་ཆས་ཤོག་ཀུ་གི་ཅ་ཆས་བཟོ་བཟོཝ་རུང་བཙོང་ཡང་ཚུགསཔ་འདུག་ལགས། ལགས། སྟོང་ཕྲག་བརྒྱད་དེ་ཅིག་ཐོབ་ཐོབ་ཀྱི་ལོ་རྒྱུས་ཅིག་འདུག་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ནཱ་གི་ཁ་ཐུག་ལས་ད་རིས་ཏེ་ང་བཅས་ར་ད་ཨ་ནི་བཟུམ་མའི་གི་ཏེ་སྦྱོང་བརྡར་གྱི་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་མ་དངུལ་གྱི་ཐད་ཁར་འབད་བ་ཅིན་མ་དངུལ་གྱི་རྒྱབ་སྐྱོར་འདི་ཚུ་ག་དེ་ལས་ཐོབ་དོ་ག། དེ་ལས་ཅིག་ད་རིས་ནཱ་གི་ཁ་ཐུག་ལས་ད་ང་བཅས་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ལས་སྡེ་ཏེ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་ཏེ་ཨ་ནི་བཟུམ་གྱི་ད་རིག་རྩལ་གྱི་སྦྱོང་བརྡར་འདི་ཏེ་ང་བཅས་ར་གི་སྤྱིར་བཏང་འབྲུག་པའི་མི་སེར་ག་ར་ལུ་བྱིན་དོ་ཨིན་མས། དེ་ནང་དུ་ནི་ལས་ཡང་ཏེ་ང་བཅས་ར་གི་གཉེན་ཉེ་ཡ་འབྲེལ་འགྱོ་མི་དཀའ་ངལ་ཐོན་མི་འདི་ཚུ་ལུ་ཏེ་ནཱ་བུ་གི་ཁ་ཐུག་ལས་ཏེ་དེ་སྦེ་གཟིགས་ཏེ་གིས་སྦེ་དེ་སྦེ་བྱིན་མི་མས། ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་གཞན་ག་ཅི་ར་གསུང་ནི་ཡོད་རུང་ད་མཇུག་ཅིག་ལགས། ལགས་ལགས། ད་མཇུག་ཟེར་རུང་ད་ང་ར་གི་བསམ་འཆར་སྦེ་ཞུ་བ་ཅིན་ད་ཨ་ནི་བཟུམ་སྦྱོང་བརྡར་ཡོད། ཏེ་ང་བཅས་རི་ནིའུ་ཨོ་ཕིསི་ནང་བྱོན་ཟེར་ཞུ་ནི་ལགས། དེ་ལས་ད་ལཱ་གི་གནས་སྟངས་ར་ཨ་ནི་བཟུམ་ནང་འབད་ཞིནམ་དེ་ལས་ཏེ་རང་གཉེན་དང་འགྲོགས་ཏེ་གཅིག་གིས་གཅིག་གི་ཏེ་ཁག་ཆེ་གཅིག་གིས་གཅིག་གི་ཧ་གོ་དགོཔ་འདི་ཁག་ཆེ། དེ་ལས་ཕམ་ཆ་ཁྱབ་ལུ་ཞུ་བ་ཅིན་ཏེ་རང་ཨ་ལུ་ འདི་ཚུ་ལུ་སྨོ་ལགས་བདག་འཛིན་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཨ་ནི་བཟུམ་མི་སྡེ་གི་རིག་རྩལ་གྱི་སྦྱོང་བརྡར་འདི་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ལགས། ཨ་ནི་སྦྱོང་བརྡར་འདི་ག་དེ་དྲག་དྲག་ཏེ་ཕམ་ཆ་ཁྱབ་ཀྱིས་ཕར་ལས་ཚུར་ལས་དྲིས་སྦེ་སྨོ་ཤིག་ལགས། ལགས། ཏེ་ཨ་ལུ་ཚུ་ལུ་ཨ་ནི་བཟུམ་རིག་པ་འདི་རིག་པ་ཐེབས་ཨིན་མས་པ་ཏེ་སྨོ་ལགས། ཏེ་སློབ་གྲྭ་ནང་འགྱོ་འགྱོཝ་ཙམ་ཅིག་གིས་རིག་པ་མི་བཏུབ། ཏེ་ཨ་ནི་བཟུམ་མི་སྡེ་རིག་རྩལ་གྱི་རིག་པ་འདི་རིག་པ་ཐེབས་ཨིན་མས། གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། ཏེ་ཨ་ནི་བཟུམ་བྱིན་པ་ཅིན་གནམ་མེད་ས་མེད་ཁེ་ཕན་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཨམ་སྲུ་ཆ་བཞག་དང་ཏེ་ལྕོགས་གྲུབ་ཡར་རྒྱས་ལས་སྡེ་གི་ཁ་ཐུག་ལས་སྦེ་ཏེ་ང་བཅས་ར་རིག་རྩལ་སྦྱོང་བརྡར་གྱི་ལས་རིམ་འདི་ཚུ་ཏེ་ཁོང་གི་ཁ་ཐུག་ལས་དེ་སྦེ་ཏེ་ཕུལ་ཕུལ་ས་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ནཱ་ཐིམ་ཕུག་ཝང་སི་སི་ལུ་སྦེ་ཏེ་ང་བཅས་ར་གིས་ཏེ་ཁོང་གི་ཁ་ཐུག་ལས་ཏེ་ང་བཅས་ར་ཚེམ་རྐྱབ་ནི་གི་དང་དེ་ལས་ཏེ་ཐགས་འཐག་ནི་གི་ནང་ལུ་ཏེ་སྦྱོང་བརྡར་འདི་ཚུ་བྱིན་པའི་སྒང་ན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གི་ཁ་ཐུག་ལས་ག་དེ་སྦེ་ཏེ་སྦྱོང་བརྡར་གྱི་ལས་རིམ་འདི་ཚུ་ག་དེ་སྦེ་གནང་དོ་ག། སྦྱོང་བརྡར་མཐར་འཁྱོལ་ཞིནམ་ལས་ཚུར་ཏེ་ཁོང་སྦྱོང་བརྡར་པ་འདི་ཚུ་འབད་རུང་ཏེ་ག་དེ་སྦེ་ར་ཏེ་ཁོང་གི་འཆར་གཞི་ལས་རིམ་འདི་ཚུ་སྒྲིག་སྟེ་གིས་སྦེ་ཏེ་ག་དེ་སྦེ་ར་མཛད་དོ་ག། ཏེ་ང་བཅས་ཀྱིས་ནཱ་ལས་མར་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ལས་རིམ་འདི་དེ་ཅིག་སྦེ་ཏེ་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་6ལུ་འགོ་འདྲེན་འཐབ་ནི་ཨིན་མི་མི་མང་གུང་སེང་འགྲན་བསྡུར་འདི་ཕར་འགྱངས་འབད་དེ་སྤྱི་ཟླ་ལྔ་པའི་སྤྱི་ཚེས་8དྲོ་པ་ཆུ་ཚོད་10ལུ་དངུལ་ཁང་གི་སྦྱོང་བརྡར་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། བྱ་སྟབས་མ་བདེཝ་བྱུང་མི་ལུ་བཟོད་པ་བཞེས་གནང་ཟེར་མས། རང་བྱུང་ངལ་གསོའི་ཆོས་གླིང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་གསུམ་པའི་ཚེས་15སྤྱི་ཟླ་ལྔ་པའི་སྤྱི་ཚེས་5ལུ་རང་བྱུང་ངལ་གསོའི་ཆོས་གླིང་གྲྭ་ཚང་ནང་ལུ་སྦེ་ལོ་ལྟར་དུས་འཁོར་དུས་ཆེན་བརྩི་སྲུང་ཞུ་ནི་དང་དྲོ་པ་ཆུ་ཚོད་8ལས་སྦྱིན་བདག་ཚུ་གིས་བསམ་དོན་འགྲུབ་དུས་འཁོར་ཅ་ཆས་ཚུ་ཡུན་བརྟན་གནས་ཐབས་ལུ་རི་བོ་བསང་མཆོད་དང་སྡེ་དགེ་གསེར་སྐྱེམས་བགེགས་བསྐྲད་ཁྲུས་གསོལ་བཀྲ་ཤིས་རབ་གནས་གནང་ནི་དེ་ལས་དུས་འཁོར་སྐུ་པར་དང་དར་སྣ་ལྔའི་སྲུང་མ་བཏགས་ནི་གི་དོན་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཡང་ན་གློག་འཕྲིན་ཁ་བྱང་ bbsclhr2023@gmail.com ནང་ལུ་བཏང་གནང་ཟེར་ཞུ་ནི། ཞུ་ཡིག་འབྲི་ཤོག་ཚུ་ www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་མི་ཐུབ་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ལྷན་ཁག་དང་ས་གནས་གཞུང་གི་ཡིག་ཚང་དེ་ལས་བདེ་སྲུང་ཡིག་ཚང་མཉམ་རུབ་ཀྱི་ཐོག་ལས་སྤྱི་ཟླ་ལྔ་པ་ལས་དྲུག་པ་ཚུན་ཐིམ་ཕུག་དང་ཕུན་ཚོགས་གླིང་གི་ས་གོ་ཚུ་ནང་ཁྱིམ་དང་དེ་ནང་གི་བཟའ་ཚང་གི་ཐོ་དུས་མཐུན་བཟོ་ནི་གི་ལས་རིམ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་རྒྱལ་ཡོངས་ལུ་ཕན་རླབས་ཆེ་བའི་ལས་རིམ་གྱི་སྐབས་ལུ་མི་མང་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་གང་དྲག་མཛད་དེ་རང་གི་ཁ་གསལ་ཚུ་ག་ཨིནམ་སྦེ་སྤྲོད་གནང་དགོ་པའི་ཞུ་བ་ཕུལཝ་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་བདུན་པའི་སྤྱི་ཚེས་5ལས་15ཚུན་ལ་དྭགས་ལུ་གནས་སྐོར་འཁྱིད་ནི་དང་སྤྱི་ཟླ་བརྒྱད་པའི་སྤྱི་ཚེས་5ལས་16ཚུན་ཧ་སག་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་ཤོག་འཛིན་དང་སྣུམ་འཁོར་འགྲོ་འགྲུལ་ངན་སྤྱོད་སྡོད་གནས་བཟའ་འཐུང་ཚུ་ལས་སྡེའི་ཧོངས་ལས་འགོ་འདྲེན་འཐབ་འོང་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760173དང་776011135ཡང་ན་གློག་འཕྲིན་ཁ་བྱང་ drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་སྒོམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་གཙོ་འཛིན་གཉིས་དང་བརྡ་དོན་དང་འཕྲུལ་རིག་འགོ་དཔོན་སྒོམ་གཅིག་བཟོ་རིག་འགོ་དཔོན་གཉིས་འཆར་གཞི་འགོ་དཔོན་གཅིག་དེ་ལས་ལེགས་སྦྱར་པ་16གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་http://ims.rub.edu.bt གི་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ཀླད་ཀོར་2336523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching BBS News with me, Kulawati Guragai. Our top stories. The Druk Holding and Investment and Bitdeer to develop digital asset mining operation in the country. Bhutan's press freedom ranking drops 57 places to 90th in the world. And farmers in Haa choose artificial insemination of cows over natural breeding. The Druk Holding and Investment has announced a strategic partnership with Bitdeer Technologies Group, a cryptocurrency mining company listed in the US Nasdaq Stock Exchange, to develop environmentally sustainable, carbon-free digital asset mining operation in the country today. According to a joint news release, the partnership is expected to create local jobs in areas ranging from engineering to project management, supervisory and supportive functions. The news release states that the partnership will generate economic activity and foreign currency revenue for the country. According to the Chief Executive Officer of the DHI, the partnership represents an investment in a more connected and sustainable domestic economy, helping ensure that we are at the forefront of global innovation. According to the news release, the DHI and Bitdeer expects to launch the partnership by establishing a closed-end fund, which is estimated at up to 500 million US dollars. The chairman of Bitdeer Technologies Group, Yihan Wu, said the new fund will also represent a pathway to foster global stakeholder networks that are driving growth and innovation in the technology sector in Bhutan. The fundraising is expected to commence at the end of May, with the goal to attract investment from international community. The fund raised will be channeled towards greenfield operations in Bhutan, including the construction of data centers and the acquisition of cutting-edge technology. The investment aligns with Bhutan's ambitious plans to accelerate the country's digital transformation and economic diversification by exploring emerging sectors, states the news release. Bitdeer has mining data centers in the United States and Norway and is headquartered in Singapore. Bitdeer Technologies Group commenced trading on Nasdaq on the 14th of April. Sherab Dorji, BBS News. The Royal Institute for Governance and Strategic Studies launched a book titled Bold and Humble: How to Lead Public-Private Citizen Collaboration, with five success stories written by a visiting faculty at the institute, Professor Robert Klitgaard, yesterday. The book talks about collaboration, which can be practiced by anybody in any organization in order to leverage individual strengths to achieve a common goal. Among the five success stories covered in the book, four are from Bhutan. I met His Majesty, he emphasized this point. He said, "The biggest question facing our country is how do we open ourselves to the best of the world, the science, the technology, the ideas of the world, while at the same time advancing and protecting our unique Bhutanese culture and religion." And that task is not just something we can leave, he didn't say this, I'll say it, not something we can just leave to any particular sector of government. The book offers a lot of lessons on leadership. In fact, the title of the book, Bold and Humble, is about leadership, and it calls for us as leaders, you know, whether we are in the public service or in the private sector or CSO, it calls for leaders, you know, to be bold in dreaming, to be bold in our vision, but at the same time, humble in our approach. Now, in the latest World Press Freedom Rankings released by the France-based international non-profit organization Reporters Without Borders, Bhutan has ranked 90th this year, a drop from previous year's position of 33. The score is based on political, economic, legislative, social and security indicators. The drop in 57 places has been attributed problems such as direct appointment of members of media regulatory body by the government, difficulties in getting access to state-held information, and self-censorship by journalists in the country. Globally, Norway is ranked first for the seventh year running, while China and North Korea occupies the last spots in the press freedom rankings. To discuss more on the latest press freedom ranking, we have with us the editor of Kuensel newspaper, Tshering Palden, joining in live from the Kuensel newsroom. Thank you so much for joining, la. First thing first, does this significant drop in the rankings reflect the on-ground situation in the country, la? Yes, yes. Thank you for this opportunity, la. There were actually two reports released today to mark the World Press Freedom Day. The other report was from the International Federation of Journalists, which also indicates similar findings, la. Yes. I agree with the reports generally, but have two issues, la. Specifically related to economic, I mean, indicator. They said Bhutanese media ranked 66 out of 180 measured in this report. But the ground reality is different. Bhutanese media today are at the worst situation, I should say, in terms of sustainability issues. Yes. We have big issues in terms of finance and revenue streams, because the advertisement from the government, especially after the pandemic, has shrunk so much, and our private sector is so small to take us out of this, especially in terms of advertisement revenue. So I would agree mostly with four of the indicators, but on the economic indicator, I think I'd like to, I beg to differ. So we talk about access to information being difficult. Like, which agency are we talking about in particular, or is it across the board? Because the report mentions difficulty in getting access to state-held information. I think this report got it right when it says the political indicator is quite high for us. We ranked 61 out of 180. So basically indicating we have quite good access in terms of getting information from the politicians or the cabinet members. That's true. The problem is, if you tell me names of 10 officers, I can assure you that we have problem in accessing information from nine out of them. So that is the, I mean, the gravity of problem that we face today, as Bhutan undergoes tremendous changes in terms of rules and regulations, and there are so many reforms, mostly in the bureaucracy. So that has currently that has created a big hurdle for reporters and journalists or media industry in Bhutan. Yes, the report also talks about high level of self-censorship, and this has been a recurring theme over the past years la. Why is self-censorship so prevalent among the journalists? It is, in a way, has a big relevance or connection to the problem of accessibility in terms of getting information from the bureaucrats or the officials la. So now if after a reporter, yes. Sorry to interrupt you, but if a reporter has trouble getting information, then he or she would hesitate putting in details that wouldn't really be pleasing to the source of information, because the next time you reappear in their office, I think most of the time they return empty-handed. So that has a recurring effect on their mentality, and then most of them being new, because the attrition has been so high in the media industry. Yes. So that has resulted in, I think, huge self-censorship in terms of content. So after this drastic drop, what do you think the journalists and those who have information should do to address this? Like you pointed out, it's a collective effort. Media houses alone cannot do, because we are in such a situation financially, we are not able to hire people who have experience, who can mentor our young ones. And my hope is that as we settle with the reforms, certain rules and regulations and the changes in the society would also come in sync with the needs of and demand, see that the media and recognize the importance of media and journalists and what we do la. And hopefully, because media has, like we acknowledge in other sectors as well, reached an inflection point. If we don't do it right now, I think 2 or 3 years down the road, it will be too late, Sushma. Yes, that was the last question. Thank you for joining us la. Moving on, Kawithang village in Sarpang's Dekyiling Gewog lies in proximity to the Indian border. The villagers live in constant threat of the wild Asian elephants intruding their village. The border area along the Gelephu-Sarpang highway is covered in dense vegetation and is a perfect hiding spot of the elephants. Much to the relief of the villagers, works to install electric fencing along the border area is ongoing to deter elephants from entering the village. The ongoing electric fencing work will benefit Kawithang Chiwog and half of Dekyiling Chiwog in Dekyiling Gewog. People of Kawithang have been losing their crops and property to wild animals, especially elephants, throughout the year. Villagers are hoping that the ongoing electric fencing project would be a solution for human-wildlife conflict in their community. अब हामीलाई त दिनरात हात्ती आएको आएकै गर्दछ। Wild elephants have been visiting our community from time to time. Last year, around four houses were damaged in Tashiling village. One of the houses was attacked about three times. I hope the fencing would give us good protection. त्यसले गर्दा अब यो फेन्सिङले गर्दा अलिकति प्रोटेक्सन त राम्रै हुन्छ होला। अलिक सुबिस्ता हुँदो रहेछ, डाइरेक्ट आउँदैछ दिउँसो पनि। Elephants used to visit even during the daytime. They fear the electric fencing due to electric current. This time, quite a number of houses were damaged. That is why we are working for electric fencing. त्यसले गर्दा चाहिँ हामीले यही कामहरू गर्दैछौँ। The 3-kilometer electric fencing works is being carried out at a cost of about a million ngultrum, with the beneficiaries and the Dekyiling Gewog administration sharing the cost. The Gewog is providing materials while the villagers are contributing labor. For Kama Wangdi in Sarpang, Tsering Deki for BBS News. In Gasa, the people of Damji and Jabisa Chiwog in Khame Gewog finally got a reliable irrigation water supply. The Sipjana Irrigation Water Supply Project, which began in September of last year, was inaugurated today. The 3-kilometer water supply project was carried out by about 80 Desuups under the Desuung National Service Water Project. The project cost almost 18 million ngultrum and is expected to enhance agricultural works in the two chiwogs. Earlier, without irrigation water, about 20% of land in the two chiwogs was left fallow. The Bhutan Tendrel Party announced two more candidates today. They will represent a constituency each in Dagana and Wangdue Phodrang. With this, the party has declared 30 candidates so far. 54-year-old Nyima Tshering is Bhutan Tendrel Party's candidate from the Drudzegang Cheza constituency in Dagana. Nyima Tshering has a Master of Environment and Resources Management from Vrije University at Amsterdam in the Netherlands. He served as a forestry officer for 27 years and later joined the private sector as a business manager. The party's candidate for Wangdue Phodrang's Nyisho Sepho constituency is 54-year-old Karma Dorji. Karma Dorji has a Bachelor of Arts in Language and Culture from the College of Language and Culture Studies, Taktse. He worked with the Bhutan Broadcasting Service for more than three decades. The Bhutan Tendrel Party is one of the five registered political parties in the country. Kinzang Lhaden, BBS News. Similarly, the Druk Tendrel Tshogpa has declared three more candidates today in Trashigang. The three candidates will represent a constituency each in Trashigang, Trashiyangtse and Lhuentse. With this, the party has declared 26 candidates so far. Tshering Dorji is the party's candidate for the Kanglung Samkhar Uzarong constituency in Trashigang. He has a doctorate in agriculture from the University of Sydney in Australia. The 51-year-old has about 20 years of working experience and served as the Director of Field Operations and Research with the Mountain Hazelnut Venture Private Limited before joining politics. The party's candidate for the Khamdang Ramjar constituency in Trashiyangtse is 37-year-old Phuntsho Wangdi. With a Bachelor of Technology in Civil Engineering from India, he worked as an engineer for almost a decade. And finally, 31-year-old Tshoki Lhamo will represent the party from the Menbi Tsengkhar constituency in Lhuentse. She graduated from the College for Language and Culture Studies in Taktse with a Bachelor of Arts in Language and Literature. Tshoki Lhamo has been running a business in her hometown for 6 years. The Druk Tendrel Tshogpa is the country's fifth registered political party. Kinzang Lhaden, BBS News. In Haa, people are now choosing to artificially inseminate their cows over natural breeding. This is particularly gaining popularity in Katsho Gewog, where most of the farmers have now stopped raising breeding bulls. The Gewog Livestock Extension Office is also encouraging farmers to take up the new fertility treatment method. So far, over 1,000 cows have been inseminated, out of which around 700 of them have been successful, according to preliminary reports. Sangay Dorji, the Gewog Livestock Extension Supervisor, is pouring liquid nitrogen in a cryogenic storage container, which will store the semen. He then puts the frozen semen in the container. He is heading to Pali Mombi Tshokha Chiwog, where a farmer has requested to artificially inseminate his cow. As he is the only artificial insemination specialist in the Gewog, he remains busy most of the time. Sometimes he has to walk 4 hours to provide door-to-door services to the farmers. There are some places where I have to travel for 20 to 25 kilometers. In such cases, we have to go to their areas to provide artificial insemination. We have given some basic training to farmers about artificial insemination. We have also given our contact numbers, so as soon as we get a call, we fix timing and go there to provide our service. ཀྲིག་ཀྲི་སྦེ་བཞག་སྟེ་ཨ་ནི་ཁབ་འདི་ཏེ་ཨ་ནི་ཕར་ཏེ་རྐྱབ་དོ་ལགས། People said that artificial insemination has various advantages over natural breeding, producing hybrid calf and increasing the production of cattle. According to livestock officials, the method will also help in stopping the spread of any livestock-related diseases. Moreover, farmers do not have to waste their resources in taking care of breeding bulls. ཕ་སྐྱེ་བ་ཅིན་ཏེ་ཕ་འདི་གིས་ཏེ་བཞི་སྐྱེཝ་འདྲཝ་འབད་བ་ཅིན་ཏེ་གཉིས་འདི་ཉིནམ་ར་ཐོནམ་མས་པ་ལགས། གཉིས་འདི་ཏེ། If we use breeding bulls, the probability of cow giving birth to bull and heifer calves is equal. However, in my case, with artificial insemination, all of my cows bore heifer calves, which is always advantageous as a farmer. Moreover, artificial insemination is reliable, unlike breeding bulls, which have to be constantly looked after. ད་གོ་སྦེ་གོ་ནོ་གི་ཕི་ལས་འདི་ད་མི་གནམ་མེད་ས་མེད་མི་འབད་དགོ་ལགས། འདི་འདྲ་གི་དོན་འདི་ཡོད་ནི་མས་པ་ལགས། ད་ཁབ་འདི་འབད་བ་ཅིན་ག་དེ་ཟེར་དྲག་པས་ཟེར་ཞུ་ནི་མས་ལགས། ཏེ་ཁབ་མ་རྐྱབ་པ་ཅིན་ཏེ་ང་བཅས་ཀྱིས་ནོར་འདི་ཐག་ཉེ་ས་ཉར་དགོ་པས་ལགས། སྤྱི་འོག་སོ་སོ་ཉར་དགོ་པས་ལགས། ད་ཨ་ནི་འཇམ་འདི་གིས་ཏེ་ཁབ་ཅིག་རྐྱབ་དོ་ལགས། ཏེ་ཁབ་ནི་དྲག་ནི་དྲག་པས་ལགས། ཏེ་ཁབ་འདི་གིས་བུ་གཉིས་ཡོད་ལགས། People living within 5 kilometers from Gewog Livestock Center are encouraged to bring their cattle to the center for artificial insemination. However, the livestock office provides free services to farmers living in far-flung villages. Meanwhile, farm mechanization has also influenced farmers in losing interest in raising bulls. For Tshewang in Haa, this is Kipchu for BBS News. Held for the first time after the pandemic, the Open Badminton Championship in Phuentsholing saw an overwhelming number of participants. From less than 70 participants in the previous tournaments, there are more than 160 players taking part this year. The tournament that started yesterday has also attracted over 120 players from neighboring states of India. The Bhutan Badminton Federation is organizing the Open Championship to provide a platform for players to showcase their skills and compete at a higher level. Officials from the federation said badminton is now gaining popularity in the country. Firstly, to promote, to have this strong badminton community, culture and traditions in the Bhutanese community. And secondly, it is not only to promote the sports of badminton, but also to promote the friendship between our two countries. He said the tournament is being held in Phuentsholing so that there can be maximum participation from the neighboring states of India. This is the first time the federation has invited players from India. मैंने 2016 I started playing badminton since 2016. Before, I used to play in Goa, and now we are staying in Assam. I still like and play the sport. I came to know about this open tournament here, so I excitedly came here. Actually, my sir told me there is a tournament over here. मुझे badminton know about the badminton open tournament. I was so excited, and here I am. टूर्नामेंट हो रहा है, वो भी ओपन चैंपियनशिप। तो However, there are less than 30 women participants in the tournament. The youngest player is a 12-year-old girl. The Bhutan Badminton Federation is planning to make the championship an annual event. For Kinley Dem in Phuentsholing, Yeshe Gyaltsuen, BBS News. In the ongoing Pepsi Bhutan Premier League qualifiers, Tensung FC defeated Thimphu Raven FC 3 goals to nil today. Eight teams are vying for the four spots available for the BOB Bhutan Premier League, which is scheduled to start in July. The qualifiers began at the end of last month. Among eight teams, Namlha FC and Thimphu Raven FC are the only teams to hire foreign players and coaches. Yesterday, South Druk United FC defeated Tsirang FC in a five-goal thriller. All qualifier matches are played at the Royal Thimphu College football ground. Tomorrow, Namlha FC will take on the BFF Academy at 2 p.m. Now a recap of our main stories. The Druk Holding and Investments and Bitdeer to develop digital asset mining operation in the country. Bhutan's press freedom ranking drops 57 places to 90th in the world. And farmers in Haa choose artificial insemination of cows over natural breeding. In weather updates from the NCHM, partly to mostly cloudy weather with light rain is expected towards evening and night hours over the country, with thunderstorms, lightning and gusty wind likely over isolated places of the country. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram and YouTube. Thank you for joining us. See you next time. Raising and grooming a child is one of the greatest pleasures and responsibilities of parenthood. It is an endeavor of joy. But how do you prepare a child for the challenges of an imperfect world? Not every child is an academic topper. How then can you stop worrying about their security and about a future that is not in your hands? The answer may lie at Athang Training Academy, where we offer a 2-year diploma course in IT. At half the cost of a college degree, our interactive and practical course imparts the skills and knowledge actually demanded in the IT industry. We believe that we may not be able to prepare the future for our children, but we can at least prepare our children for the future. The Pende Culture Consultancy and Knowledge Development House will be providing services related to culture and Dzongkha language for 1 year through social media platforms. Therefore, interested individuals may call 17116965 or email at plwangchu2023@gmail.com for registration. The Bhutan Development Bank informs that the auction scheduled to take place on 6th of May 2023 has been postponed to 8th of May 2023 at 10 a.m. in the BDB Training Hall, head office in Thimphu. The BDB highly regrets the inconvenience caused. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02322600 during office hours. The Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view of the importance of the initiative, they kindly request that residents and property owners extend full support and provide correct details during the enumeration. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Matra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great ralis, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. a Bengal tiger. There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་འདབ་ཆགས་དང་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perceptive, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་དགོ་རུང་ཁྲོམ་ཁར་ཁྱིམ་རྐྱབ་དགོ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེན་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་ཏེ་ཨ་ནི་གི་འོང་འབབ་བཟོ་སྟེ་ཨ་ནི་གིས་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ཨ་ནི་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, what we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because the lack of mindfulness. The other one is awareness. If we are not aware and if we are not mindful, that is the cause, the main cause coming from there. But these causes are not a natural. These are human man-made problems. So that's a, we can control that one. So it's very easy because if you're really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་། དོང་ནང་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། དེ་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མེ་བཏང་ནི་འདི་རུ་ཁོང་ར་གི་ཨ་རྟག་གི་ལམ་ལུགས་ར་གནས་ཏེ་འདི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མི་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མེ་ཅིག་ར་བཏངམ་མས་ལགས་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you are going to experience. Even in the next life, so you will be, according to Buddhism, you will be born in the hot realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆར་པའི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེངས་པོ་ཅིག་གུ་ལུ་ཡར་ལས་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོང་མི་ག་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོད་པའི་ག་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཐོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་ག་ལས་རུང་ལོ་ཐོག་ལུ་ཡང་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལུ་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the things not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམ་ས་འགྱོ་འོང་སྨོ་ལགས། ཨ་ནི་འཁྱམ་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we the Bhutanese can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30བཏང་ནི་མས། མི་འབུམ་དྲུག་གིས། ཏེ་ལོ་གཅིག་ལུ་ག་དེམ་ཅིག་འགྱོ་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ། མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལངམ་ཅིག་ར་ཚར་གཅིག་ཏེ་དྲོ་པ་ལ་ཅིག་རེ་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་ད་ལུ་ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་འདི་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་ཨིན་པས། སངས་རྒྱས་ཀྱིས་འབད་བ་ཅིན་ཏེ། ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་ཨིན་པས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་དེ་གི་སེམས་འདི་ཚུ་ཡང་ག་མི་རྟག་པ་དྲན་ཚུགས་ཟེར་ཨིན་པས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་བླ་མེད་མེད་པར་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུ་འགོ་འདི་ཚུ་མར་རྒྱུག་འགྱོཝ་ད་ལུ་འདི་གི་ཧེམ་པའི་གི་སྒྲ་ཨ་ནི་བཟུམ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་སྦེ་མི་འདི་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས་ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. Raising and grooming a child is one of the greatest pleasures and responsibilities of parenthood. It is an endeavor of joy. But how do you prepare a child for the challenges of an imperfect world? Not every child is an academic topper. How then can you stop worrying about their security and about a future that is not in your hands? The answer may lie at Athang Training Academy, where we offer a 2-year diploma course in IT. At half the cost of a college degree, our interactive and practical course imparts the skills and knowledge actually demanded in the IT industry. We believe that we may not be able to prepare the future for our children, but we can at least prepare our children for the future. The Pende Culture Consultancy and Knowledge Development House will be providing services related to culture and Dzongkha language for 1 year through social media platforms. Therefore, interested individuals may call 17116965 or email at plwangchu2023@gmail.com for registration. The Bhutan Development Bank informs that the auction scheduled to take place on 6th of May 2023 has been postponed to 8th of May 2023 at 10 a.m. in the BDB Training Hall, head office in Thimphu. The BDB highly regrets the inconvenience caused. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02-322-600 during office hours. The Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view of the importance of the initiative, they kindly request that residents and property owners extend full support and provide correct details during the enumeration. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Matha, produced by the Royal Textile Academy. Learn about the traditional process of weaving an authentic matha from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With crash course study skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Kuzuzangpo, you're watching BBS News with me, Kulawati Guragai. Our top stories. The Druk Holding and Investment and Bitdeer to develop digital asset mining operation in the country. Bhutan's press freedom ranking drops 57 places to 90th in the world. And farmers in Haa choose artificial insemination of cows over natural breeding. The Druk Holding and Investment has announced a strategic partnership with Bitdeer Technologies Group, a cryptocurrency mining company listed in the US Nasdaq Stock Exchange, to develop environmentally sustainable, carbon-free digital asset mining operation in the country today. According to a joint news release, the partnership is expected to create local jobs in areas ranging from engineering to project management, supervisory and supportive functions. The news release states that the partnership will generate economic activity and foreign currency revenue for the country. According to the Chief Executive Officer of the DHI, the partnership represents an investment in a more connected and sustainable domestic economy, helping ensure that we are at the forefront of global innovation. According to the news release, the DHI and Bitdeer expects to launch the partnership by establishing a closed-end fund, which is estimated at up to 500 million US dollars. The chairman of Bitdeer Technologies Group, Yihan Wu, said the new fund will also represent a pathway to foster global stakeholder networks that are driving growth and innovation in the technology sector in Bhutan. The fundraising is expected to commence at the end of May, with the goal to attract investment from international community. The fund raised will be channeled towards greenfield operations in Bhutan, including the construction of data centers and the acquisition of cutting-edge technology. The investment aligns with Bhutan's ambitious plans to accelerate the country's digital transformation and economic diversification by exploring emerging sectors, states the news release. Bitdeer has mining data centers in the United States and Norway and is headquartered in Singapore. Bitdeer Technologies Group commenced trading on Nasdaq on the 14th of April. Sherab Dorji, BBS News. The Royal Institute for Governance and Strategic Studies launched a book titled Bold and Humble: How to Lead Public-Private Citizen Collaboration, with five success stories written by a visiting faculty at the institute, Professor Robert Klitgaard, yesterday. The book talks about collaboration, which can be practiced by anybody in any organization in order to leverage individual strengths to achieve a common goal. Among the five success stories covered in the book, four are from Bhutan. I met His Majesty, he emphasized this point. He said, the biggest question facing our country is how do we open ourselves to the best of the world, the science and technology, the ideas of the world, while at the same time advancing and protecting our unique Bhutanese culture and religion. And that task is not just something we can leave, he didn't say this, I'll say it, not something we can just leave to any particular sector of government. The book offers a lot of lessons on leadership. In fact, the title of the book, Bold and Humble, is about leadership. And it calls for us as leaders, you know, whether we are in the public service or in the private sector or CSO, it calls for leaders, you know, to be bold in dreaming, to be bold in our vision, but at the same time, humble in our approach. Now, in the latest World Press Freedom Rankings released by the France-based international non-profit organization Reporters Without Borders, Bhutan has ranked 90th this year, a drop from previous year's position of 33. The score is based on political, economic, legislative, social and security indicators. The drop in 57 places has been attributed problems such as direct appointment of members of media regulatory body by the government, difficulties in getting access to state-held information, and self-censorship by journalists in the country. Globally, Norway is ranked first for the seventh year running, while China and North Korea occupies the last spots in the press freedom rankings. To discuss more on the latest press freedom ranking, we have with us the editor of Kuensel newspaper, Tshering Palden, joining in live from the Kuensel newsroom. Thank you so much for joining, la. First thing first, does this significant drop in the rankings reflect the on-ground situation in the country, la? Yes, yes. Thank you for this opportunity, la. There were actually two reports released today to mark the World Press Freedom Day. The other report was from the International Federation of Journalists, which also indicates similar findings, la. Yes. I agree with the reports generally, but have two issues, la. Specifically related to economic, I mean, indicator. They said Bhutanese media ranked 66 out of 180 measured in this report. But the ground reality is different. Bhutanese media today are at the worst situation, I should say, in terms of sustainability issues. Yes. We have big issues in terms of finance and revenue streams, because the advertisement from the government, especially after the pandemic, has shrunk so much, and our private sector is so small to take us out of this, especially in terms of advertisement revenue ལགས། So I would agree mostly with four of the indicators, but on the economic indicator, I think I'd like to beg to differ. So we talk about access to information being difficult. Like, which agency are we talking about in particular, or is it across the board? Because the report mentions difficulty in getting access to state-held information. I think this report got it right when it says the political indicator is quite high for us. We ranked 61 out of 180. So basically indicating we have quite good access in terms of getting information from the politicians or the cabinet members. That's true. The problem is, if you tell me names of 10 officers, I can assure you that we have problem in accessing information from nine out of them. So that is the, I mean, the gravity of problem that we face today, as Bhutan undergoes tremendous changes in terms of rules and regulations, and there are so many reforms, mostly in the bureaucracy. So that has currently that has created a big hurdle for reporters and journalists or the media industry in Bhutan. The report also talks about high level of self-censorship, and this has been a recurring theme over the past years. Why is self-censorship so prevalent among the journalists? It is, in a way, has a big relevance or connection to the problem of accessibility in terms of getting information from the bureaucrats or the officials ལགས། So now after, If a reporter, Yes. Sorry to interrupt you, but if a reporter has trouble getting information, then he or she would hesitate putting in details that wouldn't really be pleasing to the source of information, because the next time you reappear in their office, I think most of the time they return empty-handed. So that has a recurring effect on their mentality, and then most of them being new, because the attrition has been so high in the media industry. Yes. So that has resulted in, I think, huge self-censorship in terms of content. So after this drastic drop, what do you think the journalists and those who have information should do to address this? Well, like you pointed out, it's a collective effort. Media houses alone cannot do, because we are in such a situation financially, we are not able to hire people who have experience, who can mentor our young ones. And my hope is that as we settle with the reforms, certain rules and regulations and the changes in the society would also come in sync with the needs of and demand, see that the media and recognize the importance of media and journalists and what we do ལགས. And hopefully, because media has, like we acknowledge in other sectors as well, reached an inflection point. If we don't do it right now, I think 2 or 3 years down the road, it will be too late, Sushmita. That was the last question. Thank you for joining us, sir. Moving on, Kawithang village in Sarpang's Dekyiling Gewog lies in proximity to the Indian border. The villagers live in constant threat of the wild Asian elephants intruding their village. The border area along the Gelephu-Sarpang highway is covered in dense vegetation and is a perfect hiding spot of the elephants. Much to the relief of the villagers, works to install electric fencing along the border area is ongoing to deter elephants from entering the village. The ongoing electric fencing work will benefit Kawithang Chiwog and half of Dekyiling Chiwog in Dekyiling Gewog. People of Kawithang have been losing their crops and property to wild animals, especially elephants, throughout the year. Villagers are hoping that the ongoing electric fencing project would be a solution for human-wildlife conflict in their community. अब हामीलाई त दिनरात हात्ती आएको आएकै गर्दछ। Wild elephants have been visiting our community from time to time. Last year, around four houses were damaged in Tashiling village. One of the houses was attacked about three times. I hope the fencing would give us good protection. त्यसले गर्दा अब यो फेन्सिङले गर्दा अलिकति प्रोटेक्सन त राम्रै हुन्छ होला। अलिक सुबिस्ता हुँदो रहेछ, डाइरेक्ट आउँदैछ दिउँसो पनि। Elephants used to visit even during the daytime. They fear the electric fencing due to electric current. This time, quite a number of houses were damaged. That is why we are working for electric fencing. त्यसले गर्दा चाहिँ हामीले यही कामहरू गर्दैछौँ। The 3-kilometer electric fencing works is being carried out at a cost of about a million ngultrum, with the beneficiaries and the Dekeling Gewog administration sharing the cost. The Gewog is providing materials while the villagers are contributing labor. For Karma Wangdi in Sarpang, Tsering Deki for BBS News. In Gasa, the people of Damji and Jabisa Chiwog in Khame Gewog finally got a reliable irrigation water supply. The Sipjana Irrigation Water Supply Project, which began in September of last year, was inaugurated today. The 3-kilometer water supply project was carried out by about 80 Desuups under the Desuung National Service Water Project. The project cost almost 18 million ngultrum and is expected to enhance agricultural works in the two chiwogs. Earlier, without irrigation water, about 20% of land in the two chiwogs was left fallow. The Bhutan Tendrel Party announced two more candidates today. They will represent a constituency each in Dagana and Wangdue Phodrang. With this, the party has declared 30 candidates so far. 54-year-old Nyima Tshering is Bhutan Tendrel Party's candidate from the Drujigang Tseza constituency in Dagana. Nyima Tshering has a Master of Environment and Resources Management from Vrije University at Amsterdam in the Netherlands. He served as a forestry officer for 27 years and later joined the private sector as a business manager. The party's candidate for Wangdue Phodrang's Nyisho Sepho constituency is 54-year-old Karma Dorji. Karma Dorji has a Bachelor of Arts in Language and Culture from the College of Language and Culture Studies, Taktse. He worked with the Bhutan Broadcasting Service for more than three decades. The Bhutan Tendrel Party is one of the five registered political parties in the country. Kinzang Lhaden, BBS News. Similarly, the Druk Tendrel Tshogpa has declared three more candidates today in Trashigang. The three candidates will represent a constituency each in Trashigang, Trashiyangtse and Lhuentse. With this, the party has declared 26 candidates so far. Tshering Dorji is the party's candidate for the Kanglung Samkhar Uzarong constituency in Trashigang. He has a doctorate in agriculture from the University of Sydney in Australia. The 51-year-old has about 20 years of working experience and served as the Director of Field Operations and Research with the Mountain Hazelnut Venture Private Limited before joining politics. The party's candidate for the Khamdang Ramjar constituency in Trashiyangtse is 37-year-old Phuntsho Wangdi. With a Bachelor of Technology in Civil Engineering from India, he worked as an engineer for almost a decade. And finally, 31-year-old Tshoki Lhamo will represent the party from the Menbi Tsengkhar constituency in Lhuentse. She graduated from the College for Language and Culture Studies in Taktse with a Bachelor of Arts in Language and Literature. Tshoki Lhamo has been running a business in her hometown for 6 years. The Druk Tendrel Tshogpa is the country's fifth registered political party. Kinzang Lhaden, BBS News. In Haa, people are now choosing to artificially inseminate their cows over natural breeding. This is particularly gaining popularity in Katsho Gewog, where most of the farmers have now stopped raising breeding bulls. The Gewog Livestock Extension Office is also encouraging farmers to take up the new fertility treatment method. So far, over 1,000 cows have been inseminated, out of which around 700 of them have been successful, according to preliminary reports. Sangay Dorji, the Gewog Livestock Extension Supervisor, is pouring liquid nitrogen in a cryogenic storage container, which will store the semen. He then puts the frozen semen in the container. He is heading to Pali Mombi Tshokha Chiwog, where a farmer has requested to artificially inseminate his cow. As he is the only artificial insemination specialist in the Gewog, he remains busy most of the time. Sometimes he has to walk 4 hours to provide door-to-door services to the farmers. ཀི་ལོ་མི་ཊར་ཁེ་རི་ལྔ་ལྔ་འགྱོ་དགོ་པའི་ས་གོ་ཡོད་ལགས། ཏེ་འོང་ནང་ལུ་ཏེ་ང་བཅས་མོ་བཱའིལ། There are some places where I have to travel for 20 to 25 kilometers. In such cases, we have to go to their areas to provide artificial insemination. We have given some basic training to farmers about artificial insemination. We have also given our contact numbers, so as soon as we get a call, we fix timing and go there to provide our service. དུས་ཚོད་རིམ་ཅིག་ཏེ་རུང་རྒྱུ་མཚན་ཅང་ང་བཅས་བང་རིམ་ཅིག་ཁར་མར་ལྷོདཔ་སྦེ་མཐོང་བ་ཆ་ར་ས་གོ་ནང་ལུ་ཏེ་བང་ནང་ལུ་ནོར་གྱི་ཀྲིག་ཀྲི་སྦེ་བཞག་སྟེ་ཨ་ནི་ཁབ་ཏེ་ཨ་ནི་ཁར་ཏེ་རྐྱབ་དོ་ལགས། People said that artificial insemination has various advantages over natural breeding, producing hybrid calf and increasing the production of cattle. According to livestock officials, the method will also help in stopping the spread of any livestock-related diseases. Moreover, farmers do not have to waste their resources in taking care of breeding bulls. ཕ་སྐྱེ་བ་ཅིན་ཏེ་ཕ་འདི་གིས་ཏེ་བཞི་སྐྱེཝ་འདྲཝ་འབད་བ་ཅིན་ཏེ་གཉིས་འདི་ཉིནམ་ར་ཐོནམ་མས་པ་ལགས། གཉིས་འདི་ཏེ། If we use breeding bulls, the probability of cow giving birth to bull and heifer calves is equal. However, in my case, with artificial insemination, all of my cows bore heifer calves, which is always advantageous as a farmer. Moreover, artificial insemination is reliable, unlike breeding bulls, which have to be constantly looked after. ད་གོ་པའི་གོ་ནོ་གི་ཕི་ལས་འདི་ད་མི་གནམ་མེད་ས་མེད་མི་འབད་དགོ་ལགས། འདི་འདྲ་གི་དོན་འདི་ཡོད་ནི་མས་པ་ལགས། ད་ཁབ་འདི་འབད་བ་ཅིན་ག་དེ་ཟེར་དྲག་པས་ཟེར་ཞུ་ནི་མས་ལགས། ཏེ་ཁབ་མ་རྐྱབ་པ་ཅིན་ཏེ་ང་བཅས་ཀྱིས་ནོར་འདི་ཐག་ཉེ་ས་ཉར་དགོ་པས་ལགས། ཅོག་སོ་སོ་ཉར་དགོ་པས་ལགས། ད་ཨ་ནི་འཇམ་འདི་གིས་ཏེ་ཁབ་ཅིག་རྐྱབ་དོ་ལགས། ཏེ་ཁབ་ནི་དྲག་ནི་དྲག་པས་ལགས། ཏེ་ཁབ་འདི་གིས་བུ་གཉིས་ཡོད་ལགས། People living within 5 kilometers from Gewog Livestock Center are encouraged to bring their cattle to the center for artificial insemination. However, the livestock office provides free services to farmers living in far-flung villages. Meanwhile, farm mechanization has also influenced farmers in losing interest in raising bulls. For Tshewang in Haa, this is Kipchu for BBS News. Held for the first time after the pandemic, the Open Badminton Championship in Phuentsholing saw an overwhelming number of participants. From less than 70 participants in the previous tournaments, there are more than 160 players taking part this year. The tournament that started yesterday has also attracted over 120 players from neighboring states of India. The Bhutan Badminton Federation is organizing the Open Championship to provide a platform for players to showcase their skills and compete at a higher level. Officials from the federation said badminton is now gaining popularity in the country. Firstly, to promote, to have this strong badminton community, culture and traditions in the Bhutanese community. And secondly, it is not only to promote the sports of badminton, but also to promote the friendship between our two countries. He said the tournament is being held in Phuentsholing so that there can be maximum participation from the neighboring states of India. This is the first time the federation has invited players from India. मैंने 2016 I started playing badminton since 2016. Before, I used to play in Goa, and now we are staying in Assam. I still like and play the sport. I came to know about this open tournament here, so I excitedly came here. Actually, my sir told me there is a tournament over here. मुझे badminton Know about the badminton open tournament. I was so excited, and here I am. टूर्नामेंट हो रहा है, वो भी ओपन चैंपियनशिप। तो However, there are less than 30 women participants in the tournament. The youngest player is a 12-year-old girl. The Bhutan Badminton Federation is planning to make the championship an annual event. For Kinley Dem in Phuentsholing, Yeshe Gyaltshen, BBS News. In the ongoing Pepsi Bhutan Premier League qualifiers, Tensung FC defeated Thimphu Raven FC 3 goals to nil today. Eight teams are vying for the four spots available for the BOB Bhutan Premier League, which is scheduled to start in July. The qualifiers began at the end of last month. Among eight teams, Namlha FC and Thimphu Raven FC are the only teams to hire foreign players and coaches. Yesterday, South Druk United FC defeated Tsirang FC in a five-goal thriller. All qualifier matches are played at the Royal Thimphu College football ground. Tomorrow, Namlha FC will take on the BFF Academy at 2 p.m. Now a recap of our main stories. The Druk Holding and Investments and Bitdeer to develop digital asset mining operation in the country. Bhutan's press freedom ranking drops 57 places to 90th in the world. And farmers in Haa choose artificial insemination of cows over natural breeding. In weather updates from the NCHM, partly to mostly cloudy weather with light rain is expected towards evening and night hours over the country, with thunderstorms, lightning and gusty wind likely over isolated places of the country. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram and YouTube. Thank you for joining us. See you next time. Raising and grooming a child is one of the greatest pleasures and responsibilities of parenthood. It is an endeavor of joy. But how do you prepare a child for the challenges of an imperfect world? Not every child is an academic topper. How then can you stop worrying about their security and about a future that is not in your hands? The answer may lie at Athang Training Academy, where we offer a 2-year diploma course in IT. At half the cost of a college degree, our interactive and practical course imparts the skills and knowledge actually demanded in the IT industry. We believe that we may not be able to prepare the future for our children, but we can at least prepare our children for the future. The Pende Culture Consultancy and Knowledge Development House will be providing services related to culture and Dzongkha language for 1 year through social media platforms. Therefore, interested individuals may call 17116965 or email at plwangchu2023@gmail.com for registration. The Bhutan Development Bank informs that the auction scheduled to take place on 6th of May 2023 has been postponed to 8th of May 2023 at 10 a.m. in the BDB Training Hall, head office in Thimphu. The BDB highly regrets the inconvenience caused. The Bhutan Broadcasting Service would like to announce vacancies for four TV producers Dzongkha, three radio producers or anchors English, and three radio producers or anchor Lhotshamkha. Interested applicants must have minimum qualification of bachelor's degree from a recognized university and should have scored an average 60% and above in class 10, 12, and college. Therefore, applicants fulfilling the criteria may apply along with all your relevant documents within 12th of May 2023 before 5 p.m., or you can also email to bbsclhr2023@gmail.com. Application forms can be downloaded from our website www.bbs.bt. For detailed information, please contact HR section 02322600 during office hours. The Department of Human Settlement under the Ministry of Infrastructure and Transport informs the general public that the ministry, in collaboration with the local government and Desuung office, will be carrying out enumeration of households across Thimphu and Phuentsholing from May till June 2023. This is being done to allocate finalized building and unit members and institute the city and street addressing system for Thimphu and Phuentsholing. Furthermore, this initiative will also help in developing a robust building database that is critical for effective and efficient public service delivery. During the first phase, the officials from the ministry, respective local governments, and the Desuups will be carrying out enumeration and pasting QR codes containing building and unit numbers so that the physical data collection in the future could be minimized. The existing building and unit numbers will no longer be relevant after the completion of this initiative. In view of the importance of the initiative, they kindly request that residents and property owners extend full support and provide correct details during the enumeration. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Matha, produced by the Royal Textile Academy. Learn about the traditional process of weaving an authentic matha from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment, which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། over half of all the world's trees, deciduous and evergreen, stand in these great ralis, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger. There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་འདབ་ཆགས་དང་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perceptive, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་དགོ་རུང་ཁྲོམ་ཁར་ཁྱིམ་རྐྱབ་དགོ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེད་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་ཏེ་ཨ་ནི་གི་འོང་འབབ་བཟོ་སྟེ་ཨ་ནི་གིས་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ཨ་ནི་ཨིན་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, what we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because the lack of mindfulness. The other one is awareness. If we are not aware and if we are not mindful, that is the cause, the main cause coming from there. But this cause is not a natural. These are human man-made problems. So that's a, we can control that one. So it's very easy because if you're really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་། དོང་ནང་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། དེ་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མེ་བཏང་ནི་འདི་ལུ་ཁོང་ར་གི་ཨ་རྟག་གི་ལམ་ལུགས་ལུ་གནས་ཏེ་ནི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མི་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མེ་ཅིག་ར་བཏངམ་མས་ལགས་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you are going to experience. Even in the next life, so you will be, according to Buddhism, you will be born in the hot, the realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆརཔ་གི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེམ་པོ་ཅིག་གུ་ལུ་ཡར་ལས་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོང་མི་ག་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོད་པའི་ག་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཐོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་ག་ལས་རུང་ལོ་ཐོག་ལུ་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལས་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the things, not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱི་ཆུ་མེད་ས་ལུ་ ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམས་ས་འགྱོཝ་མས་ལགས། ཨ་ནི་འཁྱམས་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we the Bhutanese can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30་བཏང་ནི་མས། མི་འབུམ་དྲུག་གིས། ཏེ་ལོ་གཅིག་ལུ་ག་དེམ་ཅིག་འོང་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ། མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལངམ་ཅིག་ར་ཚར་གཅིག་ཏེ་དྲོ་པ་ལ་ཅིག་རེ་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་ད་ལུ་ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་སྡེ་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་ཨིན་པས། སངས་རྒྱས་ཀྱིས་འབད་བ་ཅིན་ཏེ། ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་ཨིན་པས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་དེ་གི་སེམས་འདི་ཚུ་ཡང་མི་རྟག་པ་དྲན་ཚུགས་ཟེར་ཨིན་པས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་བླ་མེད་མེད་པར་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུང་ཀུ་འདི་ཚུ་མར་རྒྱུག་འགྱོཝ་ད་ལུ་དེ་གི་ཧན་པའི་གི་སྒྲ་ཨ་ནི་ཚུ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་ཨིན་པས། མི་སྡེ་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ང་བཅས་ཨ་ནི་སེམས་ཁར་བཞག་འོང་མས་ཤིག་ལགས། ཨིན་པས་ཨིན་པས་ལགས། ལགས་སོ་ལགས་སོ། ད་འདི་རིག་གསར་ཅིག་རིག་གསར་འདི་ལེགས་ཤོམ་ཅིག་འགྱོ་མ་བཏུབ་འདི་ར་སྤྲོ་བ་མ་གནས་ཚུལ་ལགས། ནུ་ད་ག་ཤེས་གོ་ཤེས་ཅིག་འགོ་བཙུགས་པ་ཆོག་ལགས། ཟེར་ཏེ། ལགས་སོ་བཀའ་དྲིན་ཆེ་ལགས། ལགས་སོ་ལགས། ལགས་སོ་ད་ལྟོ་ས་གནས་ཐོནམ་ཐད་ཁར་ལས་ཏེ་གླུ་གཞས་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་འཐེན་མི་ག་ར་ཡོད། ཏེ་ཨིན་རུང་ད་ལྟོ་ཉི་མ་ཆུ་ཚོད་2ཀྱི་རྒྱལ་རབས་ཀྱི་ལས་རིམ་འདི་ཕུལ་རན་པ་ལུ་ཏེ་དུས་ཡུན་སྐར་མ་3ལྷགཔ་ཅིག་ལས་བརྒལ་མིན་འདུག། ད་ལྟོ་ལས་རིམ་གསན་གནང་མི་ཡོངས་ཐུགས་སྤྲོ་བཅུག་ནི་དོན་ལུ་ཏེ་ཐུགས་སྤྲོ་གླུ་གཞས་ཚུ་གི་གྲས་ལས་སྟོད་ཀྱི་ལས་ཚེ་རིང་གིས་འཐེན་ཏེ་ཡོད་པའི་རང་སེམས་དགའ་བའི་བུམོ་གི་མནོ་བསམ་ཟེར་མི་འདི་ཕུལ་དོ། སྙན་གསན་གནང་། ད་ད་ལྟོ་གླུ་གཞས་འདི་དེ་ཅིག་སྦེ་སྙན་གསན་ཚརཝ་དང་གཅིག་ཁར་ཉི་མ་ཆུ་ཚོད་2ཁྲིག་ཁྲི་བཏང་སྟེ་ཡོད་ཟེར་ཞུ་ནི་ལགས། ཏེ་དེ་དང་གཅིག་ཁར་ད་རེས་ཀྱི་རྒྱལ་རབས་ཀྱི་ལས་རིམ་ནང་མི་དབང་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་མཛད་རྣམ་འཕྲོ་མཐུད་དེ་ཕུལ་དོ། སྙན་གསན་གནང་། གཉིས་པ་ཡར་རྒྱས་གོང་འཕེལ་འགོ་བཙུགས་པའི་གི་སྐབས་ལུ་དཀའ་ངལ་བྱུང་ཚུལ་གྱི་སྐོར་ལས་གསལ་བཤད་ཞུ་བ་ཅིན། དེ་ཡང་ དེ་སྐབས་མི་དབང་མངའ་བདག་རིན་པོ་ཆེ་ལུ་མི་བཟོད་པའི་གི་དཀའ་ངལ་ལེ་ཤ་ཅིག་བྱུང་ཡོད་པའི་གི་ལ་ལས་དཀའ་ངལ་སྦོམ་ཤོས་ཅིག་འབྲུག་རྒྱལ་ཁབ་ནང་ཕྱི་རྒྱལ་གྱི་ཡོན་ཏན་ཅན་མེད་པའི་གི་དཀའ་ངལ་འདི་ཨིན་མས། འདི་ཨིནམ་ལས་ཏེ་རྒྱལ་བཙུན་མི་དབང་ཨ་ཞེ་སྐལ་བཟང་ཆོས་སྒྲོན་གྱི་སྐུ་མཆེད་ཚུ་ཏེ་ཕྱི་རྒྱལ་གྱི་སྐུ་ཡོན་ལུ་སྦྱངས་པ་ཡོད་པའི་ཁར་ལུ་ལྕོགས་གྲུབ་ཅན་ཙང་ཙང་ཨིན་ནི་དེ་གིས་ཏེ་སྲིད་དོན་གྱི་ཕྱག་ལཱ་དང་གོང་འཕེལ་གྱི་ཕྱག་ལཱ་ཚུ་ནང་ཏེ་ཁོང་ལས་རྒྱབ་སྐྱོར་གྱི་རོགས་རམ་ཏེ་བཞེས་དགོཔ་བྱུང་ཡོད་པའི་གི་སྐབས་ལུ་ཏེ་འབྲུག་མི་ཚུ་གི་སེམས་ཁ་ལས་ཏེ་རྒྱལ་པོའི་གི་དབང་ཚད་བློན་ཆེན་འཇིགས་མེད་དཔལ་ལྡན་རྡོ་རྗེ་དང་དྲག་ཤོས་ལྷུན་གྲུབ་རྡོ་རྗེ་ཨ་ཞེ་བཀྲ་ཤིས་ཚུ་ལུ་ཤོར་འདུག་པའི་གི་དོགས་པ་ཟ་མི་ཡང་ཏེ་བྱུང་ཡོདཔ་ཨིན་མས། དེ་ལས་གཞན་ཡང་ཡར་རྒྱས་གོང་འཕེལ་རྒྱ་ཆེ་ཏོག་ཏོ་སྦེ་འགོ་བཙུགས་པའི་གི་དོན་ལས་དེའི་ལག་ལེན་འཐབ་ཤེས་མི་འབོར་ཆེ་ཏོག་ཏོ་དགོས་མཁོ་ཡོདཔ་ཨིན་མས། དེ་ཨིནམ་ལས་ཏེ་དེ་སྒང་འབྲུག་རྒྱལ་ཁབ་ནང་ལག་ལེན་འཐབ་ཤེས་ག་དེ་སྦེ་ཡོདཔ་ཨིན་ན་གི་ཏེ་དབྱེ་ཞིབ་མཛད་པའི་གི་དོན་ལས་རྒྱལ་ཡོངས་ཚོགས་འདུ་ཆེན་མོ་ཐེངས་13པའི་གི་ནང་ལུ་ཏེ་སྙན་ཞུ་ཕུལ་བའི་གི་ཐོག་དང་འཁྲིལ་བའི་གི་སྐབས་འབྲུག་མི་ཨིང་ལིཤ་སློབ་སྦྱོང་འབད་བའི་སྒང་ཡོད་མི་གྱངས་ཁ་72མ་གཏོགས་མ་སྡོད་ནི་དེ་གིས་ཏེ་ལཱ་འབད་མི་ཆ་མཉམ་ཁྱིམ་མཚེས་རྒྱ་གར་རྒྱལ་ཁབ་ནང་ལས་ཏེ་ལས་མི་འཚོལ་ཏེ་སྦེ་ལཱ་འབད་དགོཔ་བྱུང་ནུག། དེ་སྦེ་ཡར་རྒྱས་གོང་འཕེལ་གྱི་དོན་ལས་ཕྱི་མི་ལེ་ཤ་བཙུགས་ཏེ་ལཱ་འབད་བའི་གི་སྐབས་འབྲུག་མི་ཚུ་གི་སེམས་ཁར་མི་དབང་མངའ་བདག་རིན་པོ་ཆེ་འདི་སྔར་གྱི་ཡབ་མེས་ཚུ་བཟུམ་སྦེ་ཏེ་ནང་པའི་གི་ཆོས་ལུ་དད་པ་མེད་པར་ཕྱིའི་ཆོས་རྐྱངམ་ཅིག་གཟིགས་ནི་དེ་གིས་ཏེ་འབྲུག་རྒྱལ་ཁབ་ནང་རྒྱ་མི་ལོ་གཅིག་ལས་ལོ་གཅིག་མངམ་བཏོན་མི་འདི་ང་བཅས་རའི་རྒྱལ་ཁབ་རྒྱ་གར་ལུ་བཙོང་དཔ་མེན་ན་མནོ་བའི་གི་དོགས་པ་ཟ་མི་ཡང་ཐོན་ཡོད་ལུགས་སྤྱི་ལོ་1966གི་ལོ་ལུ་ཚོགས་མི་འབྲུག་གི་རྒྱལ་ཡོངས་ཚོགས་འདུ་ཐེངས་24པའི་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་གིས་གསུངས་མི་ནང་ལུ་གསལ་ནུག། དེ་སྦེ་འབྲུག་རྒྱལ་ཁབ་ནང་འཛམ་གླིང་གསར་བརྗེ་གི་ཤེས་ཡོན་ཅན་མེད་ནི་དེ་གིས་ཏེ་གོང་འཕེལ་གྱི་ཕྱག་ལཱ་འགོ་བཙུགསཔ་ད་ཏེ་ལས་མི་རྒྱ་གར་རྒྱལ་ཁབ་དང་འབྲས་ལྗོངས་དེ་ལས་ནེ་པཱལ་ཚུ་ནང་ལས་ཏེ་ལས་མི་འཚོལ་དགོཔ་བྱུང་བའི་གི་སྐབས་དེ་ཚུ་ག་ར་ས་དྲོད་ས་སྡོད་མི་ཨིན་ནི་དེ་གིས་གནམ་དགུན་འབྲུག་ལུ་ས་བསིལ་ཏེ་སྦེ་སྡོད་མ་ཚུགས་པའི་གི་དཀའ་ངལ་ཐོནམ་ལས་ཏེ་ལོ་ལྔ་པའི་གི་འཆར་གཞི་འགོ་བཙུགས་ཞིནམ་ལས་གོང་འཕེལ་ལས་ཁུངས་ཟེར་ཏེ་ཡར་རྒྱས་གོང་འཕེལ་གྱི་ལས་སྡེ་ག་ར་ཏེ་གཅིག་ཁར་བཙུགས་མི་གི་ཁུངས་འདི་གནམ་དགུན་བསམ་རྩེ་དང་གནམ་བྱཱར་སྤ་རོ་ལུ་སྦེ་ས་གནས་ཁག་གཉིས་ནང་ལུ་གཞིས་ཆགས་ཐོག་ལས་ལཱ་འབད་དགོ་པའི་གི་དཀའ་ངལ་ཐོན་ཏེ་ནུག། དེ་བཟུམ་ཡར་རྒྱས་འགོ་དང་པ་བཙུགས་དགོཔ་དེ་ར་རྒྱལ་ཁབ་ཕྱི་ནང་གཉིས་ཀྱི་ཤེས་ཡོན་དར་ཁྱབ་གཏང་ནི་གི་ཐུགས་བཞེད་གནང་སྟེ་སྦེ་རྫོང་ཁག་སོ་སོ་གི་སློབ་གྲྭ་ཚུ་བཙུགས་གནང་རུང་ཏེ་སློབ་གྲྭ་དེ་ཚུ་གི་ནང་ལུ་སློབ་ཕྲུག་བཙུགས་མི་མེད་པའི་གི་དཀའ་ངལ་སྦོམ་ཐོན་ཏེ་སྦེ་མི་སེར་ཚུ་གིས་སློབ་གྲྭའི་ནང་ལུ་བུ་ཚུ་དང་བུམོ་ཚུ་བཏང་མི་བཏུབ་དོ་ཡོདཔ་ཨིན་མས། ཏེ་དེ་གིས་སྦེ་འགོ་ཐོག་སློབ་གྲྭ་བཙུགས་པའི་གི་གྲལ་ཚུད་མི་ཨ་ལུ་མང་ཤོས་ར་ཕམ་ཉམ་ཆུང་ཚུ་གི་ཨ་ལུ་རྐྱངམ་ཅིག་ཨིན་ཟེར་མས། སློབ་གྲྭའི་ནང་ཕམ་ཉམ་ཆུང་ཚུ་གི་ཨ་ལུ་མ་གཏོགས་མ་བཙུགས་པའི་གི་རྒྱུ་མཚན་ཡང་ཕམ་རྒྱུ་ནོར་ཡོད་མི་ཚུ་གིས་སློབ་ཕྲུག་ཐུ་མི་སློབ་དཔོན་དང་དཔོན་ཁག་ཚུ་ལུ་ཆ་འཇལ་དང་ནང་སོ་ཕུལ་ཚུགས་ཏེ་སྦེ་ཏེ་ཁོང་གི་ཨ་ལུ་ཚུ་སློབ་གྲྭ་ནང་ལུ་མ་བཞག་པར་ཏེ་རང་སོའི་གི་ཁྱིམ་ནང་ལུ་ནོར་སེམས་ཅན་རེ་འཚོ་བའི་གི་དོན་ལུ་ཏེ་གཞུང་ལས་ཞུ་སྟེ་སྦེ་སློབ་གྲྭ་གི་གྲལ་ལས་བཏོན་ཚུགས་པའི་གི་སྐབས་ཕམ་ཉམ་ཆུང་ཚུ་གིས་ཆ་འཇལ་དང་ནང་སོ་ཕུལ་མ་ཚུགས་པར་ཏེ་སློབ་སྦྱོང་ནང་ལུ་འཕྲོ་མཐུད་དེ་སྦེ་བཞག་དགོཔ་བྱུང་སྟེ་སྦེ་སྡོད་ནུག། དེ་བཟུམ་མའི་གི་དཀའ་ངལ་གསོ་བའི་སྡེ་ཚན་གྱི་ལཱ་ནང་ཡང་ཏེ་ཐོན་ཡོདཔ་ཨིན་མས། དེ་སྐབས་འབྲུག་རྒྱལ་ཁབ་ནང་ལུ་ཏེ་འབྲུམ་ནད་དང་མཛེ་ནད་ལ་སོགས་པ་དར་ཁྱབ་སོང་ཡོད་ནི་དེ་གིས་ནད་འདི་ཚུ་ཏེ་གཅིག་གིས་གཅིག་ལུ་མི་འབོ་བའི་གི་དོན་ལས་བཅོམ་སྨན་བཏང་པར་མི་སེར་གྲོང་ཡུལ་བཤལ་ཏེ་སྦེ་རྒྱལ་བཙུན་མི་དབང་ཨ་ཞེ་སྐལ་བཟང་ཆོས་སྒྲོན་གྱི་སྐུ་མཆེད་ཨ་ཞེ་བཀྲ་ཤིས་མོ་ར་གིས་འཁྱིད་དེ་བྱོན་ཞིནམ་ལས་ཡུལ་མི་རྒན་གཞོན་མེད་པར་ཆ་མཉམ་ར་ཏེ་ལག་པའི་གུ་ལུ་བཅོམ་སྨན་སྨན་ཁབ་གནང་དོ་ཡོདཔ་ཨིན་མས། དེ་སྐབས་ཀྱི་ཏེ་སྨན་པ་བ་ལ་ཚེ་རིང་གིས་སླབ་ཚེ་ལག་པའི་གུ་ཡོད་མི་སྨན་ཆུ་འདི་ཏེ་མ་སྐམ་ཚུན་ཚོད་བཞག་དགོཔ་ཨིན་རུང་ཏེ་མི་ཚུ་གིས་སྨན་འདི་གིས་ལགཔ་སྦོ་ནི་འདུག་ཟེར་སླབ་སྟེ་སྦེ་ཏེ་འགོ་འདྲེན་པ་ཚུ་གི་གདོང་ཁར་མི་སེར་ཚུ་འཁྱིད་འོང་སྟེ་སྦེ་ཁབ་རྐྱབ་བཅུག་རུང་ཏེ་སྨན་ཁབ་བཙུགས་ཚར་ཏེ་སྦེ་ཏེ་གཟུགས་ཁར་ལྷོད་པའི་གི་སྒང་ལས་ལག་པའི་གུ་གི་སྨན་འདི་ཕྱགས་བཏངམ་ལ་སོགས་པ་འབད་དེ་ཏེ་སྨན་བཅོས་ལུ་ཡང་མི་མང་གིས་ཡིད་ཆེས་མ་འབད་བའི་གི་དཀའ་ངལ་ཐོན་ཡོད་ཟེར་ཏེ་བ་ལ་ཚེ་རིང་གྱོང་མེད་ཀྱིས་བཤད་ནི་འདུག། སྔར་འབྲུག་རྒྱལ་ཁབ་འདི་ནང་མཛེ་ནད་ཀྱིས་ཚར་གཅིག་ཟིན་ཆི་བ་ཅིན་མི་འདི་ཤི་སོཔ་ལས་ཐག་ཆོད་སྦེ་ཏེ་བརྩི་དོ་ཡོད་པའི་གི་རྒྱུ་མཚན་ཡང་ནད་འདི་ལུ་སྨན་བཅོས་མེད་པའི་ཁར་ལུ་ནདཔ་འདི་གི་སྦོ་ལོགས་ཁར་ཏེ་ནད་གཡོགཔ་རྐྱབ་མི་ག་འོང་རུང་ཏེ་དེ་འཕྲོ་ལས་ནད་གཡོག་རྐྱབ་མི་འདི་ལུ་འབོ་དོ་ཡོདཔ་མ་ཚད་གཡུས་ཅིག་ནང་མཛེ་ནད་ཀྱིས་ན་བའི་གི་ནདཔ་ཅིག་ཡོད་པ་ཅིན་གཡུས་མི་ཆ་མཉམ་ལུ་ནད་འདི་འབོ་དོ་ཡོདཔ་ལས་ཏེ་སྔོན་གྱི་དུས་ལུ་རང་གི་ཕམ་དང་བུ་ར་ཨིན་རུང་ཏེ་ནད་འདི་ཐོབ་ཆི་བ་ཅིན་ཏེ་དེ་འཕྲོ་ལས་མཛེ་ནད་ཀྱིས་ན་མི་ནདཔ་འདི་རི་སྟོང་ལུང་སྟོང་མི་ག་ཡང་མ་ལྷོད་པའི་གི་ས་ཁར་བསྐྱལ་ཏེ་སྦེ་བཞག་སྲོལ་ཡོདཔ་མ་ཚད་ནདཔ་འདི་ལུ་ཏེ་གཉེན་ཚང་རེ་སྐྱེལ་བར་འགྱོ་རུང་ཏེ་སྦོ་ལོགས་ཁ་གི་ས་གནས་ནདཔ་འདི་མ་མཐོང་པའི་ཁར་ནད་པའི་གི་ཕྱོགས་ལས་རླུང་འཕུ་རུང་རླུང་འདི་རང་ལུ་མ་ཕོག་པའི་གི་ས་ཁར་གཉེན་ཚང་བསྐྱལ་བཞག་སྟེ་སྦེ་ཏེ་ཐག་རིང་ས་ལས་གཉེན་ཚང་བསྐྱལ་ཡི་ཟེར་བའི་གི་བརྡ་འབད་ཞིནམ་ལས་ནདཔ་ཁོ་ར་དེ་ཁར་འོང་སྟེ་སྦེ་གཉེན་ཚང་ལེན་ཏེ་སྦེ་ཏེ་ཁོ་རའི་གི་ལྟོ་ཁོ་ར་གིས་འབད་དེ་སྦེ་ ཏེ་མ་ཤི་བར་ན་ནམ་ཤི་བཏུབ་ག་མནོ་སྟེ་ཏེ་སྒུག་སྟེ་སྦེ་སྡོད་དགོ་དོ་ཡོདཔ་ཨིན་མས། རྒྱུ་མཚན་དེ་གིས་སྦེ་ཏེ་འབྲུག་རྒྱལ་གསུམ་པ་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་ཁབ་དབུལ་ཕོངས་ཀྱི་ཏེ་སྡུག་བསྔལ་གཞན་བ་ཡང་ཏེ་མཛེ་ནད་ཐོབ་ཡོད་མི་ཚུ་ལུ་ཏེ་ཐུགས་ཀྱི་གཏིང་ལས་སྙིང་རྗེ་ཚད་མེད་པ་སྐྱེས་ཏེ་སྦེ་ཏེ་ནད་འདི་འབྲུག་རྒྱལ་ཁབ་ནང་རྩ་མེད་བཟོ་དགོཔ་འདི་ཏེ་གནམ་མེད་ས་མེད་གལ་ཆེཝ་གཟིགས་ནུག། དེ་ཨིནམ་ལས་བརྟེན་ཏེ་སྦེ་འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོ་ཐེངས་30པའི་གི་ནང་ལུ་གསུང་གྲོས་ཞིབ་པར་གནང་སྟེ་སྦེ་མཛེ་ནད་ཀྱི་སྨན་ཁང་རྐྱབ་ནི་འགོ་བཙུགས་ཏེ་སྦེ་དྲུང་འཚོ་མཁས་པ་ཕྱི་རྒྱལ་ལས་འབོ་ཞིནམ་ལས་འབྲུག་རྒྱལ་ཁབ་ཀྱི་ས་གནས་མཐའ་ཡས་ག་ཏེ་ཡོད་རུང་མཛེ་ནད་ཀྱིས་ན་མི་ཡོད་པ་ཅིན་གྱི་ད་མཛེ་ནད་ཀྱི་སྨན་ཁང་ནང་ལུ་སྐྱེལ་དགོ་པའི་གི་ཁྱབ་བསྒྲགས་མཛད་དེ་སྦེ་ཏེ་རིན་གོང་ག་དེ་ཅིག་གནས་རུང་ཁྱད་མེད་ཟེར་གསུངས་ཏེ་སྦེ་ཕྱིའི་རྒྱལ་ཁབ་ཚུ་ནང་ལས་སྨན་ཚུ་ཐོགས་པ་མེད་པར་ཉོ་གནང་སྟེ་སྦེ་སྨན་བཅོས་འབདཝ་མ་ཚད་ཏེ་གཞུང་ལས་ཟད་འགྲོ་བཏང་སྟེ་སྦེ་གཡུས་ཁར་ནདཔ་ཡོད་མེད་ཀྱི་བརྟག་དཔྱད་བཏང་པར་ཡང་འཕྲལ་འཕྲལ་ར་བཏང་ནི་འགོ་བཙུགས་ནུག། དེ་སྦེ་དྲུང་ཡིག་བཤེར་ཏེ་སྦེ་ནདཔ་འཚོལ་མི་ཚུ་གིས་ཏེ་དབྱེ་ཞིབ་འབད་བའི་གི་སྐབས་ལུ་ཏེ་ནད་ཀྱི་དོགས་པ་ཡོད་མི་རེ་ཡོད་རུང་ཏེ་འདི་ཚུ་ལུ་ཁོང་ར་སྡོད་ས་སྨན་འདི་ཚུ་དུས་ཚོད་ལུ་ལྷོདཔ་སྦེ་ཏེ་གཞུང་གིས་རིན་མེད་སྟོང་པ་སྐྱེལ་བའི་གི་ལམ་སྲོལ་བཟོ་གནང་བ་ལ་སོགས་པའི་གི་ཐབས་ཤེས་སྣ་ཚོགས་མཛད་ཐོག་ལས་ཏེ་འབྲུག་རྒྱལ་ཁབ་ནང་ནད་འདི་རྩ་མེད་ཐོན་ནི་དེ་གིས་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཁོ་ར་ཐུགས་ངལ་རངས་ཏེ་སྦེ་བཞུགསཔ་ཨིན་ཟེར་ཏེ་ཕྱག་གཡོག་བགྲེསཔ་ཚུ་གིས་བཤད་དོ་བཟུམ་ཏེ་འབངས་མི་སེར་སྤྱི་དང་ལྷག་པར་ཏེ་ནད་ཀྱིས་ན་བའི་གི་ནད་ཚུ་ལུ་སྙིང་རྗེ་ག་ཅི་བཟུམ་སྟོན་ནུག་ག་ཏེ་རྒྱུ་མཚན་དེ་གིས་ཡང་ཧ་གོ་ཚུགས་ནི་ཨིནམ་ལས་ཏེ་འབྲུག་གི་མ་འོངས་ན་གཞོན་ཚུ་གིས་དུས་ནམ་ཡང་མངའ་བདག་ཞིང་འབེབས་ཁོ་གི་སྐུ་དྲིན་མི་བརྗེད་པའི་གི་རེ་འདུན་ཏེ་རྩོམ་སྒྲིག་པ་ལུ་ཡོད་ནི་དེ་གིས་ཏེ་ལོ་རྒྱུས་དེའི་ལེའུ་འདི་ནང་བཀོད་དོན་མེད་རུང་ཏེ་ཤུགས་ཀྱིས་ཐལ་ཡོད་མི་ལུ་ཏེ་བཟོད་པ་བཞེས་གནང་ཟེར་ཞུ་ནི། དེ་བཟུམ་ཏེ་འཁོར་ལམ་སེལ་བའི་སྐབས་ལུ་ཡང་ཏེ་འཁོར་ལམ་དེ་གིས་རང་གི་ཞིང་མེདཔ་བཏངམ་མས་ཟེར་ཐ་ན་ཏེ་འཕྲུལ་གླང་བཏང་མི་དེ་ཡོབ་ཡན་ཆད་ལུ་ཏེ་ནང་སོ་དང་གསོལ་རས་བྱིན་ཏེ་སྦེ་འཁོར་ལམ་ཐིག་ཚད་གུ་བཀལ་མ་སྟེར་བའི་གི་དཀའ་ངལ་ལ་སོགས་པ་ལེ་ཤ་ཅིག་མི་དབང་མངའ་བདག་རིན་པོ་ཆེ་གིས་གདོང་བཟོད་དགོཔ་བྱུང་ནུག། མི་དབང་མངའ་བདག་རིན་པོ་ཆེ་ཁོ་རའི་གི་དབང་ཚད་ལུ་ཏེ་ཡོད་མི་འདི་འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོ་ལུ་གནང་བཞག་ནི་དེ་གིས་ཤུལ་ལས་ཏེ་དཔོན་ཁག་བཀལ་ཕབ་མཛད་པའི་གི་སྐབས་ལུ་ཡང་ཏེ་ཚོགས་འདུ་གིས་ཉན་མ་བཏུབ་པར་དཀའ་ངལ་སྦོམ་བྱུང་བའི་གི་སྐོར་ལས་ཏེ་དཔྱད་རྩོམ་ཅིག་སྦེ་ཞུ་བ་ཅིན་ཕྱི་འབྲེལ་བློན་པོ་ཟླ་བ་ཚེ་རིང་འདི་ཕྱི་རྒྱལ་གྱི་ཤེས་ཡོན་ཡོད་པའི་ཁར་ལུ་ཏེ་ལྕོགས་གྲུབ་ཅན་ཅིག་ལུ་གཟིགས་ཏེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་ཞབས་ལས་བློན་པོའི་གི་གོ་གནས་ཁར་བསྐོས་པའི་གི་དགོངས་འཆར་ཚོགས་ཐེངས་30པའི་གི་ནང་ལུ་བཙུགས་ཡོད་རུང་ཚོགས་འདུ་གི་འཐུས་མི་ཚུ་གིས་ཁོ་སྐྱེས་ས་འབྲུག་ལུ་མེནམ་ལས་ཕྱི་མི་ལུ་ཡིད་ཆེས་མེད་ཟེར་ཞུ་སྟེ་སྦེ་ཁས་ལེན་འབད་མ་བཏུབ་ནི་དེ་གིས་ཐབས་ཤེས་སྣ་ཚོགས་ཀྱི་སྒོ་ལས་ཚོགས་འདུ་གི་འཐུས་མི་ཚུ་ལུ་ཞུ་སྐུལ་གནང་སྟེ་མ་གཏོགས་ཁས་ལེན་མ་འབད་ནི་དེ་གིས་ཏེ་འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོ་ཐེངས་36པའི་ནང་མ་གཏོགས་བློན་པོ་བསྐོས་པའི་གི་ཏེ་གྲོས་ཆོད་གྲུབ་མ་ཚུགས་པའི་གི་དཀའ་ངལ་ཐོན་ནུག། དེ་མ་ཚད་རྒྱལ་སྲས་ལག་ལེན་ནང་འགའ་ཞིག་བདག་ལ་མི་སྙན་སྣ་ཚོགས་པ། སྟོང་གསུམ་ཁྱབ་པར་སྒྲོག་པར་བྱེད་ན་ཡང་། བྱམས་པའི་སེམས་ཀྱིས་སླར་ཡང་དེ་ཉིད་ཀྱི། ཡོན་ཏན་བརྗོད་པར་རྒྱལ་སྲས་ལག་ལེན་ཡིན་ཟེར་གསུངས་དོ་བཟུམ་སྦེ་ཏེ་མི་ཚུ་གིས་སྔར་གྱི་མེས་པོ་ཨོ་རྒྱན་དབང་ཕྱུག་དང་ཡབ་འཇིགས་མེད་དབང་ཕྱུག་ཚུ་གི་ངོ་སྐབས་ལུ་རྩ་བའི་བླ་མ་བསྟེན་ཏེ་སྦེ་ཆོས་དང་གདམས་ངག་ཚུ་ཞུ། ཁོང་ར་གིས་ཡང་ཏེ་དུས་རྒྱུན་དུ་ཐུགས་དམ་གནང་སྲོལ་ཡོད་པ་ཅིན་ད་རེས་འབྲུག་རྒྱལ་གསུམ་པ་ཏེ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་དེ་སྦེ་བླ་མ་བསྟེན་ཏེ་སྦེ་ཆོས་གསན་ནི་དང་ཐུགས་དམ་གནང་སྟེ་ཏེ་ཆོས་སྤྱོད་ཀྱི་ཕྱག་ལཱ་མ་མཛད་པར་ཉིན་མཚན་མེད་པར་ཤ་བདའ་ནི་དང་གཞན་ལུ་ཏེ་འབྲེལ་ཐོགས་མེད་པར་གཏམ་གུ་བཞེས་ནི་ལ་སོགས་པ་ཏེ་ཆོས་དང་རྒྱབ་འགལ་གྱི་ཕྱག་ལཱ་ཙང་ཙ་མཛདཔ་མས་ཟེར་ཁོ་རའི་གི་གདོང་ཁར་ཡང་ཞུ་མི་ཐོན་ཡོད་རུང་འདི་ལུ་མངའ་ཞབས་ལས་ཏེ་དགོངས་ཁྲེལ་མེདཔ་མ་ཚད་ཐུགས་མཉེས་གནང་སྟེ་སྦེ་ཏེ་གསོལ་རས་དེ་ཡང་གནང་བའི་གི་ལོ་རྒྱུས་འདུག། དེ་ལས་གཞན་ཡང་སྤྱི་ལོ་1959ལས་ཚུར་ཏེ་རྒྱ་ནག་གིས་བོད་རྒྱལ་ཁབ་བཙན་དབང་ཐོག་ལས་ཏེ་རྒྱ་ནག་གི་འོག་ལུ་བཙུགས་པའི་གི་སྐབས་ལུ་ཏེ་འབྲུག་རྒྱལ་ཁབ་ནང་ཡང་ས་སྲུང་གི་དཀའ་ངལ་སྦོམ་བྱུང་ནི་དེ་གིས་བསྟན་སྲུང་དམག་མི་ཁ་སྐོང་བཙུགས་དགོཔ་བྱུང་ཡོདཔ་ཨིན་མས། དེ་ཨིནམ་ལས་དམག་ས་ཚུ་གི་དོན་ལས་ཏེ་འཚོ་བ་བཟའ་བཏུང་མ་ལང་པའི་གི་དཀའ་ངལ་སྦོམ་ཐོན་ནུག། དཀའ་ངལ་འདི་སེལ་བའི་གི་ཐབས་ལམ་གཞན་མ་ཐོབ་པར་ཏེ་དང་ཕུ་ལས་གཞུང་གྲྭ་ཚང་གི་དོན་ལུ་རྒྱུ་དངོས་འབོར་ཆེ་ཏོག་ཏོ་བཏང་སྲོལ་ཡོད་ནི་དེ་གིས་ཏེ་དགེ་འདུན་པའི་གི་ཐོབ་ལམ་གསོལ་ཚོགས་ཀྱི་གཉེར་ཚང་འདི་ཚུ་ཏེ་དུམ་གྲ་ཅིག་ཕབ་ཆ་མཛད་དེ་ཐོན་པའི་གི་ཏེ་གཉེར་ཚང་ལྷག་ལུས་ཚུ་ཏེ་དམག་མི་ཚུ་གི་བཟའ་བཏུང་གི་དོན་ལུ་བཏང་བའི་གི་ཐུགས་བཞེད་གནང་སྟེ་སྦེ་ཏེ་སྔར་གྱི་ཐོབ་ལམ་ལས་ཕབ་ཆ་དུམ་གྲ་ཅིག་མཛད་མི་ལུ་ཏེ་གྲྭ་ཚང་དགེ་སློང་ཚུ་མ་རངས་པར་བྲིས་མི་འདི་མིང་མ་བཏོན་པའི་གི་ཡི་གུ་ཅིག་ཏེ་རྫོང་གི་སྒོ་ར་ཁར་སྦྱར་བཞག་མི་འདི་ཚིག་དོན་ཡང་ཏེ་སྔར་གྱི་ཡབ་རྗེ་དམ་པ་ཚུ་གི་ངོ་སྐབས་ལུ་བསྟན་པའི་གི་ཞབས་ཏོག་རང་བཞིན་བསོད་ནམས་བསགས་པའི་གི་དོན་ལུ་ཏེ་དགེ་འདུན་ལུ་བསྙེན་བཀུར་ཞུ་སྟེ་ཕུལ་བའི་གི་ཐོབ་ལམ་ཚུ་ཡང་ད་རེས་འབྲུག་རྒྱལ་གསུམ་པ་འདི་བསྟན་པ་ལུ་མ་མོས་མི་ཨིནམ་ལས་ཏེ་དགེ་འདུན་གྱི་བསྙེན་བཀུར་རྒྱུན་བཅད་མི་འདི་ཏེ་བསྟན་པའི་གི་དགྲ་བོ་ཨིན་པས་ཟེར་བའི་གི་ཡི་གུ་བྲིས་ཏེ་སྦེ་ ཏེ་ག་ར་གིས་མཐོང་བའི་གི་ས་ཁར་བྱ་བཞག་ཡོདཔ་ཨིན་མས། འདི་གི་སྐོར་ལས་ཏེ་མི་དབང་མངའ་བདག་རིན་པོ་ཆེ་གྲྭ་ཚང་དམངས་དང་གཅིག་ཁར་ཞལ་འཛོམས་གནང་སྟེ་སྦེ་ཁྱོད་ཀྱིས་ང་ལུ་བསྟན་པའི་གི་དགྲ་བོ་ཟེར་མིང་བཏགས་མི་འདི་ཐུགས་བདེན། སྔར་ཕ་མེས་ཀྱི་སྐབས་ལུ་ཏེ་སྐུ་བསོད་དབང་ཐང་ཆེཝ་ལས་རྒྱལ་ཁབ་ཞི་འཇམ་གྱི་ངང་ལུ་སྡོད་ནི་འདི་གིས་ཏེ་ཧང་སྟོང་མ་དམག་གི་གྲ་སྒྲིག་རྐྱབ་དགོཔ་མ་བྱུང་རུང་ཏེ་ད་རེས་ང་བཅས་རའི་གི་ངོ་སྐབས་ལུ་ཁྱིམ་མཚེས་རྒྱལ་ཁབ་ཀྱི་ཏེ་འཛིང་འཁྲུག་འདི་བཟུམ་བྱུང་ནི་འདི་གིས་སྲུང་སྐྱོབ་ཀྱི་བཅའ་སྒྲིག་ཧང་སྟོང་མ་མ་རྐྱབ་པར་ཏེ་བྱ་ཐབས་མེདཔ་བྱུང་མི་འདི་ཡང་ཏེ་དགེ་འདུན་པ་དམངས་ཀྱིས་མཁྱེན་དགོ་ཟེར་དང་འདི་གིས་རྒྱལ་ཁབ་སྲུང་སྐྱོབ་ཀྱི་དོན་ལས་དམག་མི་ཚུ་བཙུགས་པའི་གི་སྐབས་འདི་ཚུ་ལུ་ཏེ་ལྟོ་བྱིན་དགོ་པའི་གི་དོན་ལས་ཏེ་རྒྱལ་ཁབ་ནང་ཐོན་ཁུངས་གཞན་ག་ཅི་ཡང་མེདཔ་ལས་ཏེ་དགེ་འདུན་པའི་གི་སོ་སོ་གི་ལྷ་ལུས་དུམ་གྲ་རེ་སྤྲོད་དགོཔ་བྱུང་མི་ལུ་ཏེ་དགོངས་ཁྲེལ་མེདཔ་ཅིག་མཛད་དགོ་ཟེར་ཏེ་ཕྱག་ཐལ་མོ་སྦྱར་ཏེ་སྦེ་གསུངས་པའི་གི་སྒང་ལས་དགེ་འདུན་པ་ག་ར་ངོ་ཚཝ་ཨིན་ན་བློ་ཕམ་ཨིན་ན་མ་ཤེསཔ་ཐལ་ཏེ་སྦེ་ཏེ་ག་ཅི་ཡང་ཞུ་མ་ཚུགས་ཟེར། དེ་སྒང་དགེ་འདུན་པའི་གི་གྲལ་ཡོད་མི་གདུང་སྤུན་གྲུབ་སྟོདཔ་རྡོ་རྗེ་འབྱུང་མེད་ཀྱིས་སློབ་དཔོན་ཀུན་བཟང་འཕྲིན་ལས་ལུ་བཤད་ནུག། རྒྱུ་མཚན་འདི་གིས་སྦེ་ཏེ་རྒྱལ་ཁབ་ཀྱི་སྲུང་སྐྱོབ་མ་འབད་བར་བཞག་ཐབས་མེད་པའི་ཁར་ལུ་དམག་མི་ལེ་ཤ་ཐུག་རུང་འདི་ཚུ་ལུ་སྔ་ཕྱི་གཉིས་ཀྱི་ལྟོ་དང་དམག་གུ་བྱིན་མ་ཚུགས་པའི་གི་དཀའ་ངལ་ཆེ་ནི་འདི་གིས་དེ་སྐབས་གཞུང་གཡོག་ནང་ཡོད་མི་ཕོ་སྐྱེས་དང་ཨམ་སྲུ་གིས་མ་ཚད་པར་དམག་མི་དང་གཞུང་གཡོག་པའི་གི་གནས་ཚང་དང་དེ་ལས་དགེ་འདུན་པ་ཚུ་ལས་འགོ་བཙུགས་ཏེ་སྦེ་ཏེ་དམག་སྦྱོང་གི་སྦྱོང་བརྡར་འབད་དགོཔ་བྱུང་སྟེ་སྦེ་ཏེ་དཔོན་ཁག་མན་ཆད་དང་ཁང་གཡོག་ཡན་ཆད་ག་ར་དམག་གི་སྦྱོང་བརྡར་རྐྱབ་བཅུག་དགོཔ་བྱུང་ནུག། དེ་ཨིནམ་ལས་དགེ་སློང་ཚུ་དམག་གི་སློབ་སྦྱོང་གྲལ་ཁར་བཅའ་མར་གཏོགས་ནི་འདི་འོས་འབབ་མིན་འདུག་ཟེར་ཏེ་འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོ་ཐེངས་དང་པའི་ནང་ལུ་གསུང་གྲོས་གནང་སྟེ་སྦེ་དེ་ལས་ཚུར་ཏེ་དགེ་སློང་ཚུ་སྤྲོ་བདེ་གི་ཚད་ལྷག་མ་དགོ་པར་བཟོ་བའི་གི་གྲོས་ཆོད་དོན་ཚན་བཞི་པའི་ནང་ལུ་ཏེ་གྲོས་ཐག་བཅད་ནུག། རྒྱལ་པོའི་ལུགས་ཀྱི་བསྟན་བཅོས་ས་གཞི་སྐྱོང་བའི་རྒྱུད་ནང་ལུ། བློ་ལྡན་སེམས་དཔའ་མཆོག་རྣམས་ལ། བྱས་པ་ཆུང་ཡང་དྲིན་གཟོ་ཆེ། གནོད་པ་མང་ཡང་མི་འཁྲུགས་པའི། ས་ཞིང་བཞིན་དུ་གནས་མོད་ཀྱི། གང་དུ་སྤྱོད་ཡུལ་མ་ཐོབ་བཞིན། ཕན་དང་གནོད་པ་ངོ་ཤེས་ནས། ཚར་གཅོད་ཇི་སྲིད་མཐུ་ཡོད་པ། དེ་སྲིད་དེ་ནི་ཀུན་གྱིས་བརྩི་ཟེར་གསུངས་དོ་བཟུམ་སྦེ་ཏེ་མི་དབང་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་དགེ་འདུན་པ་ཚུ་གིས་ཏེ་རྒྱལ་པོ་ལུ་མ་གུས་པའི་གི་བྱ་ངན་དེ་བཟུམ་འབད་རུང་དེ་ལུ་དགོངས་པ་ཁྲེལ་ནི་ཕར་བཞག། དགེ་འདུན་པའི་གི་གྲལ་མཇུག་ལས་བཞེངས་ཏེ་ཏེ་ཕྱག་ཐལ་མོ་སྦྱར་བའི་གི་སྐོར་ལས་གསོལ་བཏབ་ཟེར་ནི་འདི་གིས་བྱང་ཆུབ་སེམས་དཔའི་གི་མཛད་བྱ་ངོ་མཚར་བའི་གི་རང་བཞིན་ཅན་ཨིན་མས་ཟེར་དགེ་སློང་སྐུ་བགྲེས་ཚུ་གིས་གསུངས་ནི་འདུག། ད་ད་ལྟོ་རྒྱལ་རབས་ཀྱི་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི། ཏེ་ལས་རིམ་གསན་མི་ཚུ་ལུ་ད་ལྟོ་གླུ་གཞས་ཚུ་གི་གྲས་ལས་འབྲུག་ལུ་དགའ་བ་དཀོན་མཆོག་ཐུགས་རྗེ་ལས་གསུངས་ཏེ་ཕུལ་དོ། སྙན་གསན་གནང་། ད་ད་ལྟོ་བསོད་ནམས་བསྟན་འཛིན་དང་འཆི་མེད་གཡུ་སྒྲོན་གྱིས་འཐེན་ཏེ་ཡོད་པའི་གླུ་གཞས་འབྲུག་ལུ་དགའ་བ་དཀོན་མཆོག་ཐུགས་རྗེ་མས། དཀའ་ངལ་མེད་པ་མི་བ་བཀའ་དྲིན་ཆེ་ཟེར་མི་འདི་དེ་ཅིག་སྦེ་སྙན་གསན་ཚར་ཡི། ད་ད་ལྟོ་གི་ལས་རིམ་འདི་འབད་བ་ཅིན་ཏེ་འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་བརྒྱད་པ་གཞི་རྟེན་འགན་ཁུར་གྱི་སྐོར་ལས་ཕུལ་དོ། སྙན་གསན་གནང་། རྩ་ཚན་བརྒྱད་པ་གཞི་རྟེན་འགན་ཁུར། དང་པ། འབྲུག་པའི་མི་སེར་གཅིག་གིས་འབྲུག་གི་རང་བཙན་དང་ས་ཁྱོན་གཅིག་སྒྲིལ་བདེ་སྲུང་གཅིག་མཐུན་དེ་གཉེར་སྲུང་དང་ཉེན་སྐྱོབ་སྲུང་སྐྱོབ་འབད་དགོ་པའི་ཁར་སྤྱི་ཚོགས་ཀྱི་གསལ་བརྡ་རྣམས་དང་རྒྱལ་ཡོངས་ཞབས་ཏོག་ཞུ་དགོ། གཉིས་པ། འབྲུག་པའི་མི་སེར་གཅིག་ལུ་རྒྱལ་ཁབ་ཀྱི་མཐའ་འཁོར་དང་ལམ་སྲོལ་སྲོལ་རྒྱུན་དེ་གཉེར་སྲུང་དང་ཉེན་སྐྱོབ་བརྩི་བཀུར་ཞུ་དགོ་པའི་འགན་ཁུར་ཡོད། གསུམ་པ། འབྲུག་པའི་མི་སེར་གཅིག་གིས་ཆོས་ལུགས་སྐད་ཡིག་ལུང་ཕྱོགས་ཡང་ན་དབྱེ་ཚན་འདྲ་མིན་ཚུ་ལུ་མ་བལྟ་བར་འབྲུག་མི་ཡོངས་ཀྱི་བར་ན་བཟོད་སེམས་དང་ཕན་ཚུན་བརྩི་བཀུར་དང་སྤུན་ཟླའི་འདུ་ཤེས་བསྐྱེད་དགོ། བཞི་པ། མི་ངོ་གཅིག་གིས་རྒྱལ་ཡོངས་ཀྱི་རྒྱལ་དར་དང་རྒྱལ་ཡོངས་བརྟན་བཞུགས་ལུ་བརྩི་བཀུར་ཞུ་དགོ། ལྔ་པ། མི་ངོ་གཅིག་གིས་གཞན་ལུ་གནོད་འཚེའམ་མནར་གཅོད་སྲོག་གཅོད་ཡང་ན་དྲག་ཐོང་དབང་བཙོང་ཨམ་སྲུའམ་ཨ་ལུ་མི་ངོ་གཞན་ག་ལུ་ཨིན་རུང་ལོག་སྤྱོད་འབྲེལ་བའི་བྱ་བ་ཚུ་ལུ་བཟོད་སེམས་བསྐྱེད་ནི་མེད་པར་ཡང་ན་གཏོང་ནི་མེད་པའི་ཁར་དེ་ལུགས་ཀྱི་བྱ་བ་ཚུ་སྔོན་འགོག་ལུ་མཁོ་བའི་ཐབས་ཤེས་སྒྲིག་དགོ། དྲུག་པ། མི་ངོ་གཅིག་ལུ་བར་རྐྱེན་གྱི་ཉམས་རྒུདཔ་ཚུ་ལུ་དང་འབྱུང་ཁམས་ཀྱི་རྐྱེན་ངན་བྱུང་བའི་སྐབས་སྤྱི་ཕན་གྱི་གྲོགས་རམ་གང་དྲག་འབད་དགོ་པའི་ཁག་འགན་ཡོད། བདུན་པ། མི་ངོ་གཅིག་ལུ་སྤྱི་དངུལ་ཉེན་སྲུང་འཐབ་དགོ་པའི་ཁག་འགན་ཡོད། བརྒྱད་པ། མི་ངོ་གཅིག་ལུ་ཁྲིམས་དང་འཁྲིལ་བའི་ཁྲལ་འབབ་ཚུ་ཕུལ་དགོ་པའི་ཁག་འགན་ཡོད། དགུ་པ། མི་ག་ར་གིས་དྲང་ཁྲིམས་གོང་ལུ་བཀུར་ནི་དང་ངན་ལྷད་ཀྱི་བཟློག་ཐབས་སྒྲིག་དགོ་པའི་འགན་ཁུར་ཡོད། 10པ། མི་ག་ར་གིས་ཁྲིམས་ལུགས་སྤུན་གྲོགས་ཀྱི་དང་ལེན་འབད་དགོ་པའི་འགན་ཁུར་ཡོད། 11པ། མི་ག་ར་གིས་རྩ་ཁྲིམས་ཆེན་མོ་འདིའི་དགོངས་དོན་ཚུ་ལུ་བརྩི་བཀུར་ཞུ་ནི་དང་གནས་དགོ་པའི་འགན་ཁུར་དང་ཁག་འགན་ཡོད། འབྲུག་གི་རྩ་ཁྲིམས་ཆེན་མོ་གི་རྩ་ཚན་བརྒྱད་པ་འདི་དེ་ཅིག་སྦེ་སྙན་གསན་ཚར་ད་ཅི་ཁར་ཆུ་ཚོད་2དང་སྐར་མ་19བསྡོམས་ཏེ་ཡོད། ཏེ་ཆུ་ཚོད་2དང་སྐར་མ་30ལུ་འབད་བ་ཅིན་དོ་རུང་ར་རིག་གསར་གླུ་གཞས་འཐེན་ནི་གི་ལས་རིམ་ནང་གོ་སྐབས་ལེན་ཚུགས་ཟེར་ཞུ་ནི། ཏེ་ད་ལྟོ་འདི་རན་པ་ལུ་དུས་ཡུན་དུམ་གྲ་ཅིག་འདུག། ཏེ་དེ་གི་ནང་གི་ཐུགས་སྤྲོ་གླུ་གཞས་འདི་ཚུ་འཕྲོ་མཐུད་དེ་སྦེ་ཕུལ་གེ། ཏེ་ད་ལྟོ་གི་གླུ་གཞས་འདི་བདེན་བཞིའི་ཆོས་འཁོར་བསྐོར་བའི་དུས་ཆེན་ཟེར་མི་ཕུལ་དོ། སྙན་གསན་གནང་། ཤེས་རིག་ཡོན་ཏན་ནང་ལས་ཕུན་ཚོགས་ཆོས་གླིང་གིས་འཐེན་ཏེ་ཡོད་པའི་གི་གླུ་གཞས་དུས་ཆེན་རྟ་མགོ་ཆེ་དེ་ཚུ་གི་དེམ་ཅིག་སྦེ་སྙན་གསན་ཚར་ཡི། ད་གླུ་གཞས་འཕྲོ་མཐུད་ནང་ལུ་གཟུགས་ངོ་རིས་ལེགས་པའི་སྟག་ཤར་ང་ར་ཨིན་ཟེར་མི་གློག་བརྙན་སོ་རི་ཨོ་ཡི་ནང་ལས་པདྨ་བདེ་སྐྱིད་དང་ཨོ་རྒྱན་དཔལ་ལྡན་གྱིས་འཐེན་ཏེ་ཡོད་མི་དེ་སྙན་གསན་གནང་། ལགས་ལགས། ད་ཁྱོད་བརྒྱ་དང་སྟོང་སྦེ་མཐོང་ནི་ཡོད་རུང་ངེ་གི་སེམས་ལུ་སུན་ནི་མིན་འདུག་ཟེར་མི་གླུ་གཞས་འདི་ལེགས་ཤོམ་སྦེ་ཐུགས་སྤྲོ་བའི་སྒོ་ལས་ལེགས་ཤོམ་སྙན་གསན་ཚར་ཡི། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ཉིན་མ་གི་ཆུ་ཚོད་2དང་སྐར་མ་37་དེ་གིས་སྦེ་ཏེ་ད་རིག་གསར་གྱི་གླུ་གཞས་འཐེན་ནི་གི་ལས་རིམ་ནང་ལུ་ཏེ་ག་ར་བྱོན་པ་ལེགས་སོ་ཞུ་ཡི་ལགས། ཏེ་ད་རིག་གསར་གྱི་གླུ་གཞས་འཐེན་མི་དང་གཅིག་ཁར་ཏེ་འཐེན་མི་སྤྲོ་བ་ཡོད་པ་ཅིན་ད་འབྲེལ་བ་འཐབ་སྟེ་བཀའ་དྲིན་བསྐྱང་འབྲེལ་བ་འཐབ་གེ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། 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 ག་ཏེ་ལས་གསུངས་དོ་ལགས། ང་འབད་བ་ཅིན་ཐིམ་ཕུག་ལས་བུམོ་ཅིག་ཚེ་རིང་དབང་མོ་ཞུ་དོ་ལགས། ནཱ་ཨུ་ག་ཨིན་ན་སྨོ་ལགས། ལགས་སོ་ལགས། ཐིམ་ཕུག་ལས་བུམོ་ཅིག་ཚེ་རིང་དབང་མོ་ལགས། ཞུ་དོ་ལགས། ལགས་སོ་ལགས། ཏེ་ནཱ་ངེ་གི་ངོ་སྤྲོད་འདི་འབད་བ་ཅིན་ངེ་གི་མིང་འདི་འབད་བ་ཅིན་ལྷབ་ཚེ་རིང་ཟེར་སླབ་ཨིན་ལགས། ཏེ་ནཱ་ད་ལྟོ་འོངམ་སྦེ་ད་ལྟོ་ནཱ་གསརཔ་ར་ཨིན་ལགས། ལེགས་ཤོམ་སྦེ་ར་བཞུགས་ཡི་ག་ལགས། ཡོད་ལགས། ཏེ་ནཱ་ཡང་ལེགས་ཤོམ་སྦེ་བཞུགས་ཡི་ག་སྨོ་ལགས། ཡོད་ལགས། ང་ཧ་ལམ་ཅིག་སྦེ་སྡོད་ཡི་ལགས། ད་ལྟོ་ཅང་མ་གཏོགས་པ་ཟླཝ་ཡང་ལྷག་ཅི་ལགས། ལགས་སོ་ལགས། ལོག་སྟེ་བྱོན་གནང་མི་འདི་ལུ་བྱོན་པ་ལེགས་སོ་ཡོད་ལགས། ཏེ་ད་རེས་ཞབས་ཁྲ་ག་ཅི་བཟུམ་ཅིག་འཐེན་གནང་ནི་འབད་དོ་ལགས། ལགས་སོ་ལགས། ད་རེས་འདི་རིག་གསར་ཨིན་སྨོ་ལགས། ང་འདི་ ཨིན་ལགས། ཐུགས་བདེན་ལགས། བདེན་ལགས། ལགས་ཐུང་ཀུ་ཅིག་ཕུལ་གེ་ལགས། ད་ཅི་ཆ་རོགས་ཅིག་གིས་འཐེན་གནང་ཟེར་སླབ་དེས་པ་ལགས། ཏེ་ཁོང་སྙན་གསན་ཏེ་ཡོད་པ་ཅིན་ཏེ་ང་གིས་ཐུང་ཀུ་ཅིག་ཕུལ་གེ་ཟེར་ཞུ་དོ་ལགས། ལགས་སོ་ལགས། གོ་སྐབས་ཕུལ་དོ་ལགས། འཇིག་རྟེན་སེམས་ཀྱི་འཁྲུལ་སྣང་མནོ་བསམ་བཏང་ར་མ་ཚུགས། ཧེ་མ་འབད་བའི་གནས་ཚུལ་ད་རིས་སེམས་ཁར་དྲན་དོ། ད་རིས་སེམས་ཁར་དྲན་དོ། ན་ཟུག་ཡིད་ལུ་ཕོག་སྟེ་སྐྱོ་ཡི་སྐྱོ་ཡི་མེན་དོ། འཇིག་རྟེན་འཁོར་བའི་སྡུག་བསྔལ་སེམས་ཀྱིས་བཟོད་ཐབས་མིན་འདུག། འཇིག་རྟེན་འཁོར་བའི་སྡུག་བསྔལ་སེམས་ཀྱིས་བཟོད་ཐབས་མིན་འདུག། མ་ད་མ་ཤི་བར་ལུ་འཇིག་རྟེན་འཛམ་གླིང་འདི་ན་མ་ད་སེམས་ཀྱི་སྣང་བ་འཁྲུལ་བའི་རང་བཞིན་ཨིན་མས། འཁྲུལ་བའི་རང་བཞིན་ཨིན་མས། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ་ལགས། ཏེ་ནཱ་གིས་གནམ་མེད་ས་མེད་ཧན་ཏོང་ཏོ་སྦེ་འཐེན་གནང་ཡི་མས་ལགས། ད་གླིངམ་འདྲཝ་ཅིག་འབད་བ་ཅིན་གླིངམ་ལག་པ་གི་སྙིང་ཁུ་ལག་པ་གིས་བི་རྩ་སྦེ་བཙུགས་བཙུགསཔ་འདི་ཏེ་འཁྲུལ་ལྷང་ལྷང་སྦེ་འཐེན་གནང་ཡི་ལགས། ལགས་སོ་ལགས། ལགས་སོ་ལགས། གོ་སྐབས་བཅའ་མར་གཏོགས་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། ད་ལྟོ་ཏེ་རིག་གསར་གླུ་གཞས་འཐེན་ནི་གི་ལས་རིམ་ནང་ལུ་ཏེ་ད་ལྟོ་བརྒྱུད་འཕྲིན་ལྷོད་མི་མིན་འདུག། ཏེ་ས་གནས་ཁག་ལས་ཕར་ལས་རིམ་གསན་མི་ཚུ་ཐུགས་སྤྲོ་བ་བཅུག་ནི་དོན་ལུ་ཏེ་ད་ལྟོ་གླུ་གཞས་ཚུ་གི་གྲས་ལས་སེམས་ཁའི་གླུ་འདི་ནང་ན་ཡིབ་སྟེ་བཞག་གེ་ཟེར་སེམས་ཀྱིས་ཉན་མ་བཏུབ་ཟེར་མི་འདི་ཕུལ་དོ། སྙན་གསན་གནང་། ལགས་སོ་ལགས། ད་གླུ་གཞས་འདི་ལེགས་ཤོམ་སྦེ་ཐེངས་ཅིག་ཐུགས་སྤྲོ་བའི་སྒོ་ལས་གསན་ས་ཡི། ད་བརྗོད་དོན་ཕུལ་མི་འདུག་ལགས། ཏེ་འབྲེལ་བ་འཐབ་ད་གེ་ལགས། སྐུ་གཟུགས་བཟང་པོ་ལགས། ལགས་སོ་གོ་མ་ཁྲེལ། ད་ད་ལྟོ་ཏེ་བརྒྱུད་འཕྲིན་གནང་མི་འདི་ག་ཨིན་རུང་ཏེ་ད་བརྒྱུད་ལམ་གྱི་སྟབས་མ་བདེཝ་ཐོན་སོངམ་བཟུམ་ཅིག་སྦེ་ཨིན་ལགས། ཏེ་ག་ལུ་གོ་ཅི་རུང་དོ་རུང་ར་དུས་ཡུན་དུམ་གྲ་ཅིག་གི་རྒྱབ་ལས་ཏེ་གོ་སྐབས་ལེན་ཚུགས་པའི་རེ་བ་ཡོད་ཟེར་ཞུ་ནི། ད་ད་ལྟོ་ཏེ་ཆུ་ཚོད་2་དང་སྐར་མ་37་འགྱོ་སྟེ་འདུག། ཏེ་རིག་གསར་གླུ་གཞས་འཐེན་ནི་ལུ་སྤྲོ་བ་དང་དང་འདོད་ཡོད་མི་ཚུ་གི་དོན་ལུ་ཏེ་ད་ལྟོ་གོ་སྐབས་འདི་སྒོ་ཕྱེ་སྟེ་ར་ཡོད་ཟེར་ཞུ་ནི་ལགས། ནཱ་ད་ལྟོ་བརྒྱུད་འཕྲིན་ཅིག་ལྷོད་དེ་གོ་སྐབས་ཕུལ་གེ་ལགས། སྐུ་གཟུགས་བཟང་པོ་ལགས། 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 ག་སོང་དོ་ལགས། ཧ་ལས་རྡོ་རྗེ་ཞུ་དོ་ལགས། ལགས་སོ་ལགས། ཧ་ལས་རྡོ་རྗེ་ཏེ་ད་རེས་སྐབས་ཅིག་ག་ཅི་ར་མཛད་དོ་ལགས། ད་ང་ནཱ་འདི་དཀར་མེ་ར་ཕུལ་སྡོད་ཡོད་པ་ལགས། ལགས་སོ་ལགས། ལྷ་ཁང་ནང་ལུ་དཀར་མེ་ར་ཕུལ་ཡོད་པས། ཏེ་ཚོགས་བསགས་སྒྲིབ་སྦྱོང་གི་ལགས་ཕྱག་ལཱ་རེ་མཛད་སྦེ་བཞུགས་ནུག་སྨོ་ལགས། ཨ་ནི་འབད་དོ་ལགས་ནང་ཆུ། ལགས་སོ་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཁྱབ་བསྒྲགས་ག་ཅི་ཐོན་གནང་ནི་འབད་དོ་ལགས། ད་རེས་ཚར་ཨིན་སྨོ་ལགས། ཨིན་ལགས། ཐུགས་བདེན་ལགས། རིག་གསར་གྱི་ལས་རིམ་ཨིན་ལགས། གངས་དཀར་ཚུ་ལུ་ཚུ་ནི་ཐུང་ཀུ་ཅིག་ཕུལ་ད་གེ་ལགས། ལགས་སོ་ལགས། གོ་སྐབས་ཕུལ་དོ་ལགས། ལགས། གངས་དཀར་རྩེ་ལས་འབབ་པའི་གཙང་ཆུ་ཁྱོད། གངས་དཀར་རྩེ་ལས་འབབ་པའི་གཙང་ཆུ་ཁྱོད། ང་སེམས་ཡང་ཁྱོད་ལུ་དགའཝ་མས་སྨོ། ཁྱོད་དང་ང་ནམ་མཁའི་མི་ད་རེས་འདི་སྦེ་རང་དབང་མིན་འདུག་སྨོ། ད་རེས་འདི་སྦེ་རང་དབང་མིན་འདུག་སྨོ། མེ་ཏོག་པདྨ་ཤར་ས་ཐོབ་ད་ལུ། ང་སེམས་འཇམ་ཁྱོད་ལུ་དགའཝ་མས་སྨོ། མེ་ཏོག་པདྨ་ཤར་ས་ཐོབ་ད་ལུ། ང་སེམས་འཇམ་ཁྱོད་ལུ་དགའཝ་མས་སྨོ། ཁྱོད་དང་ང་ནམ་མཁའི་མི། ཁྱོད་དང་ང་ནམ་མཁའི་མི། ད་རེས་འདི་སྦེ་རང་དབང་མིན་འདུག་སྨོ། ད་རེས་འདི་སྦེ་རང་དབང་མིན་འདུག་སྨོ། ལགས་སོ། ལགས་སོ་ལགས། ཏེ་ཨོ་རྡོ་རྗེ་གིས་ཏེ་ད་ལེགས་ཤོམ་སྦེ་ཐོན་གནང་ཡི་ལགས། ཏེ་ད་སེམས་འཇམ་ཁྱོད་ལུ་ཡང་ཏེ་ད་སྔོན་གྱི་ལས་འཕྲོ་ཡོད་པའི་གི་མེ་ཏོག་ཅིག་འཁོར་བཅུག་ཟེར་བའི་སྨོན་ལམ་བཏབ་དོ་མས་ལགས་ཨོ་རྡོ་རྗེ། གོ་སྐབས་གནང་མི་བཀའ་དྲིན་ཆེ་ནང་ཆུ། ལགས་སོ་ལགས། འོ་ལོ་ཏེ་ཤུལ་ལས་འབད་རུང་བཅའ་མར་གཏོགས་ཏེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། ལགས་སོ། ད་ལྟོ་ཏེ་རིག་གསར་གླུ་གཞས་འཐེན་ནི་གི་ལས་རིམ་ནང་ལུ་ཏེ་ཨ་རྟག་འབད་བ་ཅིན་བརྒྱུད་འཕྲིན་འདི་ཚུ་ཡང་ཆུ་ཚོད་20་སྦེ་ར་འོང་ནི་ཡོད་ལགས། ད་ལྟོ་དུམ་གྲ་ཅིག་ཏེ་ད་ག་ར་ལཱ་དང་གཡོག་གི་བར་ལས་རྩ་མ་ཚུགས་པར་ལུས་སོཔ་འོང་ནི་མས། ཏེ་བརྒྱུད་འཕྲིན་ཧེ་མ་ཡང་དེ་ཅིག་མིན་ནུག་ལགས། ཏེ་ད་ལྟོ་ཚུན་ཚོད་མི་ངོམ་གཉིས་ཀྱིས་རྐྱངམ་ཅིག་གྲལ་ཁར་གཏོགས་ཡི། ཏེ་ད་རུང་ར་ལས་རིམ་གསན་མི་ཚུ་སྤྲོ་བ་བྱུང་ནི་ཡོད་དེ་ལུ་ཏེ་ད་ལྟོ་གླུ་གཞས་ཚུ་གི་གྲས་ལས་ངེའི་སེམས་འདི་ཁྱོད་ལུ་ཤོར་ཟེར་མི་འདི་ཕུལ་དོ། སྙན་གསན་གནང་། ལགས་སོ་ལགས། ད་ང་བཅས་བརྒྱུད་འཕྲིན་ཕུལ་མི་ཡོདཔ་ལས་བརྟེན་ཏེ་གིས་སྦེ་གོ་སྐབས་ཕུལ་གེ་ལགས། སྐུ་གཟུགས་བཟང་པོ་ལགས། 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 ག་གསུང་དོ་ལགས། ང་འདི་ནཱ་གླིང་བུ་ཁ་ལས་བསོད་ནམས་དབང་འདུས་ཟེར་མི་འདི་གིས་ཞུ་དོ་ལགས། སར་ག་ཨིན་ན་ལགས། ལགས་སོ་ལགས། གླིང་བུ་ཁ་ལས་ཨའུ་བསོད་ནམས་དབང་འདུས་ལགས། ད་ང་ངེའི་མིང་འདི་ལྷབ་ཚེ་རིང་ཞུ་དོ་ལགས། ཏེ་ང་ནཱ་གསརཔ་ཨིན་ལགས། ལགས་སོ། ད་རིས་ལས་ཀྱི་མ་བརྗེད་ལགས་ང་ད། ལགས་སོ་ལགས། ཏེ་ནཱ་དང་མཇལ་སྦེ་ཏེ་གནམ་མེད་ས་མེད་ང་ཡང་སེམས་དགའ་ཡི་ལགས། ཏེ་ད་རིས་སྐབས་བཀའ་དྲིན་ཆེ་ལགས། ག་ཅི་མཛད་དོ་ལགས་ཨའུ། ང་འདི་མ་ཎི་ཅིག་བགྱང་སྦེ་སྡོད་པས་ལགས། ང་དབང་པོའི་ལམ་ལུ་ཐོ་ཕོག་མི་མི་ཅིག་ཨིན་ལགས། ཏེ་མ་ཎི་བགྱང་སྦེ་ཏེ་རང་གི་ཚེ་ཤུལ་མ་གི་ལམ་ལེགས་ཤོམ་བཟོ་དེས་སྨོ་ལགས། ཏེ་འོང་ལགས། ཏེ་ད་རིག་གསར་གྱི་གླུ་གཞས་ག་ཅི་འཐེན་གནང་ནི་འབད་དོ་ལགས། ད་ལྟོ་གོ་སྐབས་ལེགསམ་ཅིག་ཐོབ་སྟེ་ད་ཐུང་ཀུ་ཅིག་ཕུལ་ད་ག་སྦེ་ལགས། ལགས་སོ་ལགས། གོ་སྐབས་ཕུལ་དོ་ལགས། ལགས་སོ་ལགས། ཏེ་ཨ་ནི་འདི་གླུ་གཞས་འདི་ད་ཕར་བཀྲ་ཤིས་ང་ཏེ་ནུབ་མཚོ་སྐྱེས་གཡུ་སྒྲོན་དང་དེ་ལས་བུམ་ཐང་ལུ་ཚེ་རིང་དེ་ལས་ཏེ་ཁོང་ཆ་ཁྱབ་ག་ར་ཉན་ནི་གི་དོན་ལུ་ཏེ་གཞན་མི་འདི་ཚུ་གིས་ཏེ་ང་ལུ་ཕར་ད་ལེགས་ཤོམ་འདུག་ཟེར་འབད་བ་ཅིན་ཏེ་ང་ལུ་ངོས་ལེན་མཛད་དེ་ཁོང་གིས་ཞབས་ས་ཆེ་ན་ངེའི་མིང་ཐོ་དགོ་ཟེར་ཞུ་ནི་ལགས། ལགས་སོ་ལགས། ཏེ་ཁོང་གིས་ངོས་ལེན་མཛད་འོང་མནོ་བའི་རེ་བ་ཡོད་ལགས། གོ་སྐབས་ཕུལ་དོ་ལགས་ཨའུ། ལགས་སོ་ལགས། གངས་ཁ་བ་ཆ་ཆ་གངས་ལོ་ཆ། གངས་མེད་ན་ཁ་བ་ཆ་ས་མེད། གངས་མེད་ན་ཁ་བ་ཆ་ས་མེད། ཉ་མོ་ཆ་ཆ་སོ་ལོ་ཆ། མཚོ་མེད་ན་ཉ་མོ་ཆ་ས་མེད། མཚོ་མེད་ན་ཉ་མོ་ཆ་ས་མེད། ངེའི་སེམས་ཆ་ཆ་གེ་ས་ཆ། གེ་མེད་ན་སེམས་བདེ་ཤོས་ས་མེད། གེ་མེད་ན་སེམས་བདེ་ཤོས་ས་མེད། རང་བསམ་བསམ་དམ་པའི་ཆོས་ལུ་བསམ། རང་དམ་པའི་ཆོས་ལུ་བསམ་དེ་གིས། རང་ཏན་ཏན་མཇལ་བའི་སྨོན་ལམ་ཡོད། རང་ཏན་ཏན་མཇལ་བའི་སྨོན་ལམ་ཡོད། ལགས་སོ་ལགས། ལགས་སོ་ལགས། ཏེ་ཨའུ་བསོད་ནམས་དབང་འདུས་ལུ་ཡང་ད་ཉ་མོ་ཁྱོད་ལུ་ད་མཁོ་ནི་ཡོད་པའི་གི་རྒྱ་མཚོ་ཅིག་མཁོ་བཅུག་ཟེར་བའི་སྨོན་ལམ་བཏབ་དོ་མས་ལགས། བཀའ་དྲིན་ཆེ་ལགས། དེ་སྦེ་གསུང་གནང་མི་འདི་ལུ་ལགས། ལགས་སོ་ལགས། ཨའུ་ཏེ་གོ་སྐབས་གནང་གོ་སྐབས་བཅའ་མར་གཏོགས་མི་འདི་ལུ་བཀའ་དྲིན་ཆེ་ལགས། ལགས་སོ་ལགས། ལགས་སོ་ལགས། ད་ཤུལ་མམ་དང་གཅིག་ཁར་འབྲེལ་བ་འཐབ་ད་གེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཁྱོད་མདོ་སྡེ་ནང་ལས་ཨོ་དངོས་གྲུབ་ཨིན་ལགས། ལགས་སོ་ལགས། མདོ་སྡེ་ནང་ལས་ཨོ་དངོས་གྲུབ། ད་རུང་ཡང་བསྐྱར་ལོག་མཇལ་དོ་སྨོ་ལགས། ཁ་ཙ་མེད་ཚར་གཅིག་མཇལ་ཡི་སྨོ་ལགས། ཐུགས་བདེན་ལགས། ནང་མི་གི་མཚན་འདི། ཨོ་གིས་མ་བརྗེད་པས་སོང་ལགས། ལགས། ཨོ་གིས་མ་བརྗེད་པས་སོང་ལགས་ང་། ད་ཨ་ནི་མཚན་འདི་བརྗེད་སོང་མས་ལགས། ཡ། ཁྱད་མེད་ལགས། ཨོ་ཁྱད་མེད། ཏེ་ངེའི་མིང་འདི་འབད་བ་ཅིན་ལྷབ་ཚེ་རིང་ཟེརཝ་ཨིན་ལགས། ལགས་སོ། ལྷབ་ཚེ་རིང་སྨོ་ལགས། ཨིན་ལགས། ཏེ་ཨོ་ཉི་མ་གི་གསོལཝ་བཞེས་ཏེ་ཡི་ག་ལགས། ཟ་ཡི་ལགས། ཟ་ཡི་ལགས། ད་ལྟོ་ཟ་ཕོ་ཅིག་འདི་ཚེ་ཚུ་གེ་ལགས། ལགས་སོ་ལགས། ཏེ་ད་གནམ་བཟང་ངན་ག་དེ་སྦེ་འདུག་ལགས་ཡ་མདོ་སྡེ་ནང་ལུ། ད་རིས་སྐབས་ཅིག་ཁར་ཏེ་ག་ས་ག་ཨིན་ལས་འགོ་བཙུགས་ཏེ་སྦེ་ཨ་ཙི་རེ་དྭངས་ཏེ་སྦེ་སྤུ་ཆརཔ་ཨ་ཙི་རེ་རྐྱབ་མེད་པར་ཡོད་ཟེར་ཞུ་གེ་ལགས། ལགས་སོ་ལགས། ལགས་སོ། ཏེ་ད་ཆརཔ་ཆད་ནི་གི་དོན་ལུ་ཨོ་གིས་ད་གླུ་གཞས་ཅིག་ག་ཅི་ཐོན་གནང་ནི་འབད་དོ་ལགས། ལགས་སོ་ལགས། ད་ཆརཔ་ཆད་འོང་ག་ཧེང་སྐལ་བུད་འོང་ག་ད་བལྟ་གེ་སྨོ་ལགས། ལགས་ལགས། གོ་སྐབས་ཕུལ་དོ་ལགས། ལགས་སོ་ལགས། ད་ངེ་གི་ཞབས་ཁྲ་ད་རིས་རེ་ས་རེ་འབད་བ་ཅིན་སྤུ་ན་ཁ་ལས་ང་རའི་གི་སིང་རྟ་མགྲིན་གྱིས་ཁ་ཙ་ལས་ར་འཐེན་དགོ་པས་གསུངས་ཡི་ལགས། ཏེ་ད་རིས་ག་དེ་སྦེ་ཕུལ་ཚུགས་ག་མོ་གི་དོན་ལུ་སྦེ་ཐུང་ཀུ་ཅིག་ཕུལ་གེ་ལགས། ལགས་སོ་ལགས། གོ་སྐབས་ཕུལ་དོ་ལགས། ལགས་སོ་ལགས། མོ་དང་མོ་གི་ཨའི་ལེགས་ཤོམ་སྦེ་ཉན་ཏེ་ཨིན་ཟེར། གངས་སྟོད་བཙན་པོ་ཟེར་མི་ཅིག་ང་སེང་གེ་ཁོ་ས་ཆུ་ལུ་ཨིན། རང་ཉིད་ལས་དཀར་བའི་གངས་དཀར་ལུ། དུས་རྟག་ཏུ་སྲིད་རྣམས་ལྡན་པར་ཤོག། རང་ཉིད་ལས་དཀར་བའི་གངས་དཀར་ལུ། དུས་རྟག་ཏུ་སྲིད་རྣམས་ལྡན་པར་ཤོག། སྤང་ཤོག་ཐལ་མོ་དགའ་མི་དགའ། ང་ཤཝ་རྒྱལ་མ་ཁོ་ཐག་མིན་འདུག། རང་ཉིད་ལས་དཀར་བའི་སྤང་ཤོག་ན། དུས་རྟག་ཏུ་རྩྭ་ཆུ་མ་སྐམ་མེད། རང་ཉིད་ལས་དཀར་བའི་སྤང་ཤོག་ན། དུས་རྟག་ཏུ་རྩྭ་ཆུ་མ་སྐམ་མེད། མཚོ་སྟོད་ལྟད་མོ་སྐྱིད་མི་སྐྱིད། ང་སྲིད་ཉ་མ་ཁོ་ཐག་མིན་འདུག། རང་ཉིད་ལས་དཀར་བའི་མཚོ་ཆེན་ན། དགྲ་བསམ་ཆུ་ནང་མགུ་འཁོར་མ་བཅུག། རང་ཉིད་ལས་དཀར་བའི་མཚོ་ཆེན་ན། དགྲ་བསམ་ཆུ་ནང་མགུ་འཁོར་མ་བཅུག། སྨན་ཆུ་བུམོ་འཇའ་མི་འཇའ། ང་སྟག་ཤར་ཁོ་ས་ཆུ་ལུ་ཨིན། རང་ཉིད་ལས་དཀར་བའི་སྨན་ཆུ་ལུ། དུས་རྟག་ཏུ་དམ་ཚིག་བཟུང་སྟེ་སྡོད། རང་ཉིད་ལས་དཀར་བའི་སྨན་ཆུ་ཁྱོད། དུས་རྟག་ཏུ་དམ་ཚིག་བཟུང་སྟེ་སྡོད། ཨ་ནི་ཅིག་བཞག་གེ་ནུ་གཅུང་། ལགས་སོ་ལགས། ཏེ་ཨའུ་དངོས་གྲུབ་ད་དགའ་བའི་སྤང་ཤོག་འདི་ནང་ལུ་ད་ལེགས་པའི་གི་ཀ་ཤ་འདི་ཏེ་ད་སྤྲིན་པ་ནང་གི་གངས་པ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྟེ་གི་སྦེ་དུས་གཏན་འཇགས་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་བཅུག་ཟེར་སྦེ་སྨོན་ལམ་ཕུལ་དོ་མས་ལགས། ལགས་སོ་ལགས། དེ་དང་འདྲཝ་སྦེ་ཏེ་དེ་དང་ཆ་འདྲཝ་སྦེ་ནང་ནུ་གཅུང་བཟའ་ཚང་ནང་ལུ་དུས་གཏན་འཇགས་ར་ཏེ་རྒྱང་བསྒྲགས་ནང་ལུ་ཏེ་དཀའ་ངལ་ག་ནི་ཕོག་མ་བཅུག་པར་གོང་ལས་གོང་དུ་འཕེལ་བཅུག་ཟེར་སྨོན་ལམ་ཏེ་ནཱ་ཕོ་རྒནམ་ང་ཐུགས་ལས་བཏབ་དོ་ལགས། ལགས་སོ་ལགས། ཕོ་རྒནམ་ང་གིས་ཏེ་སྨོན་ལམ་ག་བཏབ་མི་འདི་ཐེབས་བཅུག་ཟེར་བའི་གི་སྨོན་ལམ་རེ་བ་དང་སྨོན་ལམ་ཡོད་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་མདོ་དོན་ནང་ལུ་ཨའུ་དངོས་གྲུབ་ཨིན་མས། ད་ཤུལ་མ་གི་བརྗོད་དོན་དང་གཅིག་ཁར་འབྲེལ་བ་འཐབ་ད་གེ་ལགས། སྐུ་གཟུགས་བཟང་པོ་ལགས། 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 ག་སོང་དོ་ལགས། ཧ་ལས་ལོ་ཏོ་རྡོ་རྗེ་ཞུ་དོ་ནུ་གཅུང་། ལགས་སོ་ལགས། ད་རུང་ཨའུ་རྡོ་རྗེ་ཨའུ་རྡོ་རྗེ་ད་རུང་ཏེ་ཚར་གཅིག་གོ་སྐབས་ལེན་ད་ནི་སྦེ་མེན་སྨོ་ཤིག་ལགས། ད་ཅི་གི་འདི་བར་མཚམས་ར་མ་འཇོམས་འདྲ་མེན་ན་ལགས་ཨའུ། ད་ནུ་གཅུང་ག་ཨིན་ན་སྨོ་ལགས། ང་ལྷབ་ཚེ་རིང་ཞུ་དོ་ལགས་ཨའུ། ལྷབ་ཚེ་རིང་ཡ་ལགས། ཨིན་ལགས། ཏེ་ནཱ་གསརཔ་ཨིན་ལགས་ད་ལྟོ། ཨིན་ལགས། ལགས། ཏེ་ཨའུ་གིས་ད་ལྟོ་བཟུམ་ཅིག་འབད་བ་ཅིན་ག་ཅི་ཐོན་གནང་ནི་འབད་དོ་ལགས། ནང་ཁ་ལས་ཐུང་ཀུ་ཅིག་ཕུལ་གེ་ལགས། ལགས་སོ་ལགས། གོ་སྐབས་ཕུལ་དོ་ལགས། ལེགས་ཤོམ་སྦེ་ཐོན་གནང་ཤིག་ལགས། ལགས། ནམ་མཁའ་ལས་སྐར་མ་བརྒྱ་ཅིག་ཤར་ཡ་ཡིན་ནོ། སྐར་མ་མི་འགྲོ་ཤར་ཡ་ཡིན་ནོ། སྐར་མ་མི་འགྲོ་ཤར། སྐར་མ་མི་འགྲོ་གླིང་བཞི་བསྐོར། ནམ་མཁའི་སྟོང་པ་ཟེར་མི་འདི་ལས། ཡང་སྐར་མ་ཤར་བའི་དུས་མི་འདུག། ཡང་ང་ཡ་ཁྱི་མ་ཏུ་སེམས་པ་སྐྱོ། ལྡུམ་རའི་ནང་མེ་ཏོག་བརྒྱ་ཅིག་ཤར་ཡ་ཡིན་ནོ་ལེ། པདྨ་མེ་ཏོག་ཤར། པདྨ་མེ་ཏོག་ལྷ་ལུ་ཕུལ། ལྡུམ་རའི་སྟོང་པ་ཟེར་མི་འདི་ལས། ཡང་མེ་ཏོག་ཤར་བའི་དུས་མི་འདུག། ཡང་ང་ཡ་ཁྱི་ ཡིས་མ་ཐུབ་སེམས་དཔའ་ཁྱོད། ལགས་སོ་ལགས། ལགས་སོ་ལགས། ཏེ་ཨོ་རྒྱན་ཏེ་གནམ་མེད་ས་མེད་ཧན་ཏོང་ཏོ་སྦེ་ཐོན་ནུག་ལགས། ཏེ་ཨོ་རྒྱན་རྒྱ་མཚོ་ནང་གི་པདྨ་མེ་ཏོག་འདི་གནམ་མེད་ས་མེད་དྲན་དོ་སྦེ་སྨོ་ཤོ། ལགས་སོ། ད་ཨོ་རྒྱན་ད་རྒྱ་མཚོ་ནང་གི་པདྨ་མེ་ཏོག་འདི་ད་ག་ཏེ་ར་བཞུགས་ཏེ་རུང་ཨོ་རྒྱན་སྦོ་ལོགས་ཁར་འཕྲད་བཅུག་ར་ལྷོད་བཅུག་ཟེར་བའི་སྨོན་ལམ་བཏབ་དོ་མས་ལགས་ཨོ། དེ་གསུམ་ཕྱི་མའི་བཀའ་དྲིན་གྱིས་ལོངས་སྤྱོད། ལགས་སོ་ལགས་ཨོ། ལོག་སྟེ་མཇལ་བའི་གི་སྨོན་ལམ་ཡོད་ལགས་ཨོ། ལགས་སོ། གོ་སྐབས་གནང་མི་བཀའ་དྲིན་ཆེ་ལོངས་སྤྱོད། ལགས་སོ་ལགས། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ད་བཅའ་མར་གཏོགས་མི་བརྒྱུད་འཕྲིན་མེདཔ་ལས་བརྟེན་ཏེ་གིས་སྦེ་ད་གནམ་གྱི་འཇིགས་ཀྱིས་ཐོན་ཏེ་གིས་ཡོད་པའི་གི་གོམ་ཐེངས་གང་ཟེར་མི་འདི་ཕུལ་ནི་ཨིན། དེ་ལས་མཇུག་མའི་སྙན་གསན་གནང་ཤིག་ལགས། ལགས་སོ་ལགས། ད་གློག་བརྙན་གཅེས་པའི་བུ་ལས་འཇིགས་མེད་དངོས་གྲུབ་ཀྱིས་འཐེན་ཏེ་ཡོད་པའི་ཧིང་གི་ནོར་བུ་གཅེས་གཅེས་ཁྱོད་ཟེར་མི་འདི་ལེགས་ཤོམ་སྦེ་སྙན་གསན་ཚར་ཡི། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ཆུ་ཚོད་3་ཏིག་ཏིག་བརྡུང་ནི་གི་སྦེ་ཡོད། ཏེ་ད་ཆུ་ཚོད་3་གྱི་ལས་རིམ་ནང་ལུ་འབད་བ་ཅིན་ཚོང་འབྲེལ་གྱི་ལས་རིམ་ཨིན་ལགས། ཏེ་ད་ད་རེས་ཀྱི་ལས་རིམ་ནང་ལུ་འབད་བ་ཅིན་ནད་ཡམས་ཀྱི་སྒྲིག་གཞི་ཡར་ཆག་བཏང་བའི་ཤུལ་ལུ་མི་ཚུ་ཕྱི་རྒྱལ་ལས་ཕར་འགྱོ་མི་གི་གྱངས་ཁ་ཡར་སེང་འགྱོཝ་ལས་ཁྲོམ་ཁ་ལས་ཕར་ཚོང་ཉོ་མི་གི་གྱངས་ཁ་མར་ཕབ་འགྱོཝ་ཨིན་མས། དེ་ལས་ཚོང་པ་ཚུ་གིས་རང་སོའི་ཚོང་ཁང་སྤོ་ནི་གི་དོན་ལུ་ལས་སྣ་ཚུ་བརྩམ་འདྲཝ་ཅིག་འབད་བ་ཅིན་དེ་ནང་ལུ་བལྟ་དགོཔ་དང་ཤེས་དགོཔ་ག་ཅི་ར་ཡོདཔ་ཨིན་ན་དེ་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་གསན་ཚུགས། དེ་ལེགས་ཤོམ་སྦེ་སྙན་གསན་གནང་ལགས། ས་གནས་ཁག་ལས་ཕར་རྫོང་ཁ་དངུལ་གསན་གྱི་ལས་རིམ་སྙན་གསན་གནང་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དེ་དང་གཅིག་ཁར་ལུ་བདུན་ཕྲག་ཨ་རྟག་ར་ཕུལ་སྲོལ་ཡོད་པའི་གི་ཚོང་འབྲེལ་གྱི་ལས་རིམ་ཕུལཝ་དང་གཅིག་ཁར་ལུ་ད་རེས་ཀྱི་ཚོང་འབྲེལ་གྱི་ལས་རིམ་ནང་ལུ་ག་ཅི་དེ་བྱོན་པ་ལེགས་སོ་ཡོད་ཟེར་ཞུ་ནི། ད་རེས་ཀྱི་ཚོང་འབྲེལ་གྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་ནད་ཡམས་ཀྱི་སྒྲིག་གཞི་འདི་ཚུ་ཡངས་ཆག་བཏང་མི་གི་ཤུལ་ལུ་མི་མང་ཤོས་ཅིག་ཕྱི་རྒྱལ་ཨོསི་ཊྲེ་ལི་ཡ་དང་སོ་སོ་རྒྱལ་ཁབ་འདི་ཚུ་ནང་ལུ་ཕར་འགྱོ་མི་དང་བསྟུན་ཁྲོམ་ཁ་ལས་ཕར་ཚོང་ཉོ་མི་གི་གྱངས་ཁ་འདི་མར་ཕབ་འགྱོ་དོ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ཚོང་པ་ཚུ་གི་ཁ་ཐུག་ལས་རང་གི་ཚོང་འདི་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཚོང་ཁང་གི་ས་གོ་འདི་ཚུ་ཡང་སྤོ་ནི་གི་འཆར་གཞི་འདི་ཚུ་ཡང་བརྩམས་ཏེ་གིས་སྦེ་འདུག་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གིས་སྦེ་མ་རྐྱབ་པའི་ཚོང་ལུ་རྒྱལ་ཕམ་མེད། རྐྱབ་པའི་གི་ཚོང་ལུ་བློ་འགྱོད་མེད་ཟེར་སླབ་དོ་ཡོད་དོ་བཟུམ་སྦེ་ཚོང་ཁང་གི་ས་གོ་འདི་ཚུ་མ་སྤོ་བའི་ཧེ་མ་ལུ་རང་གིས་སྤོ་ནི་ཨིན་མི་གི་ས་གོ་འདི་གི་གནས་སྟངས་ འདི་ཚུ་ཡང་ཚོང་འདི་ཚུ་ག་དེ་སྦེ་འགྱོ་དོ་ག་དང་འདི་ཚུ་གི་ནང་ལུ་ཡང་ཚོང་ཉོ་མི་གི་གྱངས་ཁ་འདི་ཚུ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་ཏེ་འདི་ཚུ་ག་ར་ལེགས་ཤོམ་སྦེ་ཧིང་སངས་ས་སྦེ་ཤེས་དགོཔ་འདི་ཁག་ཆེ་བའི་གི་སྐོར་ལས་སྦེ་འཁྲབ་སྟོན་གྱི་ཐོག་ལས་སྦེ་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་གསན་ཚུགས་ཟེར་ཞུ་ནི། ཡ་ཝེ་ད་རིས་བུམ་ཐང་ལུས་སྲུང་དམག་ཅིག་རེ་རྣམ་རྟོག་མེད་སི་སི་སྦེ་ད་ད་རིས་ག་འབད་ས་སྡོད་ན་སྨོ། ངོ་ཤེསཔ་འདི་ག་ཡང་མེད། འགྲུལ་འཁོར་བཱསི་འདི་ནངས་པ་རྐྱངམ་ཅིག་སྦེ་མེད། ད་རིས་ག་ཅི་མི་འགྱོ་ན་སྨོ། མེད་མེད། ད་ད་རིས་ནི་ལཱ་འདི་ག་ཏེ་རྐྱབ་རུང་ཏི་རུ་ཕེ་ཕེ་སུ་མ་པ་ལས་འགྱོ་ར་མ་བཏུབ་ད། ཞུ་དོ་ཝེ། སྣུམ་འཁོར་ལམ་ཁར་ག་ཅི་འབདཝ་ཨིན་ན། འདི་གནམ་ཉིནམ་ཝེ་གཉིད་ལོང་ལོངམ་བཟུམ་སྦེ། ཟླཝ་མེད་དེ་ཝེ་གདོང་ཡང་བཅོམ་དོ་ཤི་ཤི་སྦེ་ནཱ་ག་ཅི་འབདཝ་ཝེ་སྣུམ་འཁོར་ལམ་སྦུག་ན། ད་རིས་བཅོམ་དོ་ཤི་ཤི་སྦེ་མ་སྡོད་པར་མ་སྡོད་ནི་མེད་མས། བུམ་ཐང་ལུ་འགོ་དང་པ་འབད་སྦེ་ད་ནཱ་སྡོད་ས་ཁྱིམ་ཅིག་ག་ཡང་མེད། ངོ་ཤེསཔ་ཅིག་ག་ཡང་མེད་པས། ད་ཅི་ར་མེད་པར་ཨ་ནི་སྦེ་གླིང་ངོ་ཟླཝ་གི་གྲངས་སུ་བཟུམ་སྦེ་ལམ་སྦུག་ལུ་མ་སྡོད་པར་ཐབས་ར་མེད་པས། ཨ་ཙི་ཁོ་རེ་ཏེ། ཝ་ང་ག་ཨིན་ན་ཟེར་མནོ་ཡི་དེ་ཝེ། གླ་འཁོར་བཏང་སྡོད་ནི་དེ་སྨོ་ཝེ། ཕུན་ཚོགས་མས་དེ་ཝེ། ཡ་ད་ཨ་ནི་སྦེ་སྡོད་མས་ཝེ། ཏེ་ལཱ་གཞན་ག་ནི་ཡང་མིན་འདུག། ཏེ་ནེམ་ཅིག་སྦེ་སྡོད་ཡི། ཏེ་ད་གླ་འཁོར་ཅིག་བཏང་སྦེ་ཨ་ནི་སྦེ་སྡོད་མས། ཝ་ཏེ་ཁྱོད་ག་ཏེ་འགྱོཝ་སྨོ་ཏེ། ད་ང་འབད་བ་ཅིན་ད་ལྟོ་ནཱ་ཁྲོམ་ཁ་ལས་ཏེ་མི་རེ་མི་ཐོབ་ག་ཟེར་ཏེ་ཡར་མར་འགྱོ་མི་རེ་ཡོད་པ་ཅིན་ཕར་ཚུར་སྐྱེལ་བྱིན་ནི་སྦེ་མནོ་སྦེ་སྡོད་དོ་ཝེ། དེ་ཏེ་ཝ་ང་ཡང་ཙི་ཙི་ཁྱོད་དང་གཅིག་ཁར་འགྱོ་དགོ། ང་ཡང་ནཱ་ད་ག་ཡང་ངོ་མ་ཤེས་པས་སྦེ་ལམ་སྦུག་ལུ་ཏེ་དུ་གོ་ཚ་སི་སྦེ་ཁོ་རེ་སྡོད་འདྲཝ་ཅིག་འབད་བ་ཅིན་མི་ང་ར་ར་ཅོ་ཅོ་འདྲཝ་བཟུམ་སྦེ་ཨ་ནི་སྦེ་སྡོད་མས་ཁོ་རེ། ཝེ་ཚ་གྱང་ལང་མི་དགོ། དེ་ཙི་ཙི་འགྱོ་གེ་ང་བཅས། ཏེ་ཝ་ཏེ་ཁྱོད་ལེགས་ཤོམ་སྦེ་ར་ཡོད་ག། སྡོད་ཝེ་ལེགས་ཤོམ་སྦེ་ར་སྡོད། ཏེ་ཁྱོད་ལེགས་ཤོམ་སྦེ་ར་སྡོད་དོ། ཡོད། ད་ཁོ་རེ་ང་ཡང་ནམ་སོ་ད་རེས་དཀོན་མཆོག་གསུམ་གྱི་བཀའ་དྲིན་ལས་ཏེ་ད་ལྟོ་སྦེ་ར་ཡོད་ཝ། ཏེ་ཨ་ནི་ཁྱོད་གླ་འཁོར་བཏང་སྟེ་ག་དེམ་ཅིག་ཨ་ཙི་ཁོ་རེ། ད་གླ་འཁོར་བཏང་སྟེ་ལོ་ལྔ་དེ་ཅིག་འགྱོ་དོ་ཁོ་རེ། ད་རེས་ཆ་རོགས་ཅིག་སྦེ་ཏེ་གནམ་མེད་ས་མེད་སེམས་དགའ་ཡི། ཏེ་མ་པ་ཁྱོད་ད་ལྟོ་ག་ཏེ་སྐྱེལ་ནི་སྨོ་མ་པ་ང་འདི་ཝ། ཡ་ད་འདི་སྐོར་ལས་འདི་ཁྱོད་ར་ཚ་གྱང་ར་ལང་མ་དགོ་མས་ད་རེས། ཏེ་འདི་སྒང་ང་བཅས་ཕར་སློབ་གྲྭ་ནང་དཔེ་ཆ་ལྟ་སྡོད་པའི་སྒང་ཡོད་བོ། ཏེ་ཁྱོད་ཀྱིས་གནམ་མེད་ས་མེད་དགའ་མོ་གིས་ཁྱོད་ལུ་ད་ར་མ་བཏུབ་སྦེ་སྡོད་པའི་སྒང་བུམོ་ཅིག་ཡོད་བོ། བུམོ་པདྨ་ལ་མི་འདི་མོ་འབད་སར་འགྱོ་གེ་ཟེར་ཏེ་སླབ་སྦེ་སྡོད་སྡོད་པའི་ད་མོ་ནཱ་ཚོང་བཙུགས་སྦེ་ཚོང་ཁང་ཅིག་ནང་སྡོད་དོ་བ། ཨ་ནི་འབདཝ་ད་ལུ་ཏེ་ཁྱོད་འདི་ཁར་སྐྱེལ་བཞག་སྟེ་ཁྱོད་ཨོམ་ཉོ་འདི་ཡང་སང་འགྱོ་འོང་མནོ་སྦེ། ཝའི་པདྨ་ནཱ་ཡོད་བོ། ཡོད་ཝའི་མོ་ནཱ་ཏེ། ཁོ་རེ་ང་མི་འགྱོ་ང་མི་འགྱོ། དེམ་ངོ་ཚ་སི་སྦེ་ཝའི། ཧེ་མ་གི་ལོ་རྒྱུས་ད་རེས་མནོ་བསམ་བཏངམ་ད་ང་གནམ་མེད་ས་མེད་ངོ་ཚ་ནུག་ཁོ་རེ། ང་གདོང་ར་སྟོན་མི་ཚུགས་ནི་མས་ཝའི། པ་ཆ་རོགས་ང་ཨིན་ཞིནམ་ལས་ཏེ་ཁྱོད་ར་ཚ་གྱང་ལང་མི་འདི་ཤི་ཀི་ལེ་ཤ་ར་ལང་ནི་སྨོ། ཡ་ད་ཝ་ཝའི་རོགས་ཏེ་མོ་ཡང་གཉེན་ར་མ་རྐྱབ་པར་སྡོད་ནུག་ཝའི་ད་ལྟོ། ཏེ་ཁྱོད་ར་ཡང་གཉེན་མ་རྐྱབ་པར་སོང་སྟེ། ཡ་ཏེ་ཝའི་ད་རེས་ནངས་པ་ལཱ་ཁག་འདུག་ཁོ་རེ། ད་གཉེན་རྐྱབ་རུང་ཝའི་ད་སྤྱིར་བཏང་ཨམ་སྲུ་ཟེར་ནི་མིན་ནུག་མ་པ་རེ། ང་བཅས་ཕོ་རྒྱས་ཟེར་ནི་མིན་ནུག། རྒྱབ་ལས་ཅིག་འབད་གདོང་ཁ་ལས་ཅིག་འབད་མ་འདྲཝ་ལེ་ཤ་འབད་ནི་འདུག། ཨ་ནི་འབདཝ་ད་ང་འཇིག་རྟེན་ཤེས་ན་འདི་ནང་ལུ་མགུ་ཏོ་ནོར་མི་ཁོ་རེ། ད་ལྟོ་འདི་མནོ་བསམ་མ་བཏང་། དེ་འདི་ཏེ་ཚ་གྱང་ལང་དགོཔ་ར་མིན་ནུག། ཀྲིག་ཀྲི་མས་ད་རེས་ཝའི། དེ་ཚར་ཅིག་མོ་འབད་སར་འགྱོ་གེ་སྨོ། ཝའི་ད་ཁྱོད་ཀྱིས་ཉན་ར་མ་བཏུབ། ད་མ་གཞི་ད་མོ་གིས་ཝའི་ཕར་ལས་ང་མཐོངམ་ཅིག་ར་གནམ་མེད་ས་མེད་འདྲོག་སི་ཅིག་འབད་བ་ཅིན་ཏེ་ད་ཅི་ཡང་ས་ཀ་ཀ་ཅིག་མེད་ས་ཁོ་རེ། པ་མོ་ཡང་ས་ལང་སྟེ་སྡོད་དོ་འོང་ག་ཡང་སླབ་མི་ཤེས་མས། དེ་འབདཝ་ད་ཚར་ཅིག་འགྱོ་བལྟ་གེ། བཏུབ་བཏུབ་ཝ། ཏེ་མ་པ་ཏེ་ཧེ་མ་ག་དེ་སྦེ་མ་འཆམ་སྟེ་ར་འབད་ཞུ་རུང་ད་རེས་སྦོམ་འགྱོ་འབདཝ་ད་ཏེ་རུང་མོ་ཡང་དགའ་ཏོག་ཏོ་སྡོད་དོ་འོང་། ད་ཨ་ནི་སྦེ་འབདཝ་ད་ལུ་ཕར་འགྱོ་བཤད་ཐོ་རེ་བཏང་སྦེ་ཚར་ཅིག་ཡར་སོང་པ་སྨོ། མ་པ་ཏེ་ནཱ་ལས་ཕར་ཧེ་མ་གི་སྦེ་ལོ་རྒྱུས་འདི་སྦེ་མ་པ་ལས་སླབ་མི་འོང་ཡང་ཕུན་ཚོགས་ཁོ་རེ། འདི་ང་ཀྲིག་ཀྲི་འབད་འོང་ཝའི། དེ་ཚར་ཅིག་འགྱོ་བལྟ་གེ་སྨོ། བཏུབ་བཏུབ་ཝ། ཏེ་འགྱོ་ཡི་དེ་འདི། ཡ་ད་འབདན་ལྷོད་ཅི་མས་ཝའི། ད་འབདན་ལྷོད་ཅི། མོ་ཨ་ནཱ་སྡོད་པས་ཏེ། མོ་གི་ཚོང་ཁང་ཨ་ནཱ་ཨིན། ཡ་ཨིན་ན་ཝའི། ཡོ་ཚོང་ཁང་འདི་སྦོམ་སྦེ་ཕྱེ་ད་ནུག་མས་ཝའི། ནང་ན་ག་དེ་སྦེ་ཡོད་རུང་རུང་ཕྱི་ཁ་ལས་འདི་དགའ་ཏོག་ཏོ་ཡོད་ད། འགྱོ་ཡི་དེ་ཚར་ཅིག་འགྱོ་བལྟ་གེ། ཚར་ཅིག་ག་དེ་སྦེ་འབད་ཚུགས་རུང་ཚར་བལྟ་གེ་ཝའི། ཨིན་མས་ཝའི། མོ་ཡང་སེམས་དགའ་སྟེ་འོང་སྟེ། ཡ་སྦྱིན་བདག་པདྨ་ག་དེ་སྦེ་ར་བཞུགས་ཡི་གོ་ཝའི། ཚོང་ཁང་ནང་ལེགས་ཤོམ་སྦེ་ར་བཞུགས་ཡི་ག། ཕུན་ཚོགས་མས་ཏེ། ཤོག་ཤོག། ཡོད་ཝའི་ལེགས་ཤོམ་སྦེ་ར་ཡོད། ཏེ་ད་རེས་ཅིག་ར་མེད་སི་སྦེ་ཐོན་ཏེ་འབད་ཁྱོད་ཡང་། ཡ་ད་འབདན་ཐོན་ཡི་མས་ཝའི། ལམ་ཁར་ཆ་རོགས་ཅིག་ཕྱད་སྦེ་ཏེ་ཁོ་ཡང་ཨོམ་ཉོ་ཡི་ཟེར་སླབ་སྦེ་ཏེ་ཚར་ཅིག་ང་བཅས་གཉིས་ཏེ་ཧེ་མ་གི་ཆ་རོགས་ཨིན་མནོ་སྦེ་གི་མནོ་བསམ་ཅིག་བཏང་སྦེ་ཏེ་ད་རེས་ནཱ་ཕྱད་པར་འོང་ཡི་ཟེར། ཁྱོད་ངོ་ཤེས་པས་ག་ཁོ། ཟླཝ་མས་ཏེ། མ་ཕྱད་པར་ཧ་ལམ་ཡར་སོ་ས། ད་རེས་མཐོང་པའི་སྒང་ལས་མ་རོགས་ཅིག་ར་ཡར་སོ་ནུག་མས་ཟླཝ། ཏེ་ལེགས་ཤོམ་སྦེ་ཡོད་ག། ཏེ་བུམ་ཐང་ལུ་ག་དེམ་ཅིག་སྦེ་འོང་ཡི་ཏེ་ཁྱོད། ཝའི། ཏེ་ཁྱོད་ཀྱིས་ར་དེ་སྦེ་ཆ་རོགས་སྦེ་བྱིན་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་པ་ད་པ། ཏེ་ང་བཅས་ར་ཕར་མ་ལྷོད་ནི་འདི་གིས་ཏེ་སེམས་ཁར་མནོ་མི་འདི་དང་ཏེ་རོགས་ཕར་དངོས་སུ་སྦེ་ཏེ་ག་དེ་སྦེ་འགྱོཝ་ཨིན་ན་ཏེ་འདི་སླབ་མི་ཤེས་པས་པ། ཏེ་ཁྱོད་ཀྱིས་ཨ་ནི་སྦེ་ཆ་རོགས་ཅིག་འབད་གནང་མས་ཏེ་ད་པ་མ་བརྗེད་པར་ར། དེ་མ་སླབ་པ་ཏེ་ཅིག་འདི་ཏེ་ནཱ་ལས་ཕར་རྒྱུ་རྐྱེན་ཅིག་དང་ཁོ་ལུ་ག་དེ་སྦེ་ག་ཅིག་དྲིས་ད་ནི་མས་ཏེ་ད་ཁྱོད་ཚོང་འདི་ང་གིས་བཙོང་དགོ་པས་མ་པ་ཏེ། བཏུབ། ང་ཚར་གཅིག་ཁ་ལས་གུ་རུ་ང་གུ་རུ་ཞུ་ཡི། ང་གིས་ནཱ་ལས་ཚར་གཅིག་ཁོ་ལུ་རྒྱུ་རྐྱེན་བཏང་གེ། བཏུབ་ག། ཏེ་ཁྱོད་ར་གཉིས་ཚར་གཅིག་ཁ་སླབ་ད་ཤིག། ཨོ་སྐུ་གཟུགས་བཟང་ཕོ་རྒནམ། ཨོ་ཟླ་བ་ལགས་ག་ཏེ་སྨོ་ཁྱོད་ད་རིས། ཕོ་རྒནམ་ང་ད་རིས་ནཱ་བུམ་ཐང་ས་ཆ་ལྷོད་དེ་ཡོད་ཟེར་ན་གཡུས་ཀྱི་ས་སྟོང་ཅིག་ཐོན་སྦེ་ནཱ་ཚར་གཅིག་བཅའ་མར་གཏོགས་པར་འོང་ཡི། ཏེ་ཨ་ནི་ཀྲིག་ཀྲི་ང་ར་གི་ཆ་རོགས་འདི་ཚུ་ཡང་ནཱ་ཕྱད་དེ་པ། ཏེ་ང་ཆ་རོགས་ཅིག་ཏེ་ཨ་ནི་ཚོང་པོ་འོང་མ་ཤེས། ཨ་ཙི་ནཱ་ལས་འབད་སྦེ་ཏེ་ང་བཅས་ཉིན་ལྟར་བཞིན་དུ་ར་ཡུདཔ་ཅིག་ཏི་རུ་སྟོང་ཕྲག་20 30 ཨ་ནི་སྦེ་བཙོང་ཚུགས། སྐབས་ཅིག་ལས་ཏེ་ད་ནད་ཡམས་ཀྱི་སྒྲིག་གཞི་འདི་ཚུ་ཡར་ཆ་བཏང་སྦེ་མི་འདི་ཚུ་མར་ཕྱི་རྒྱལ་ཁབ་འགྱོ་ནི་འགོ་བཙུགས་ཞིནམ་ཏེ་འཕྲལ་འཕྲལ་ལས་ཉིནམ་གཅིག་ནང་ཏི་རུ་སྟོང་ཕྲག་གཅིག་ཡང་མ་ཐོབ་པར་དཀའཝ་སྤྱད་དོ་སྨ་རེ་ང་བཅས། ཏེ་ང་བཅས་ནཱ་ཐིམ་ཕུག་ཁྲོམ་ཁར་སྡོད་མི་གི་གོ་ལ་གི་ཚོང་ཁང་འདི་ཚུ་ཡང་ག་ར་ཏེ་ད་ཚོང་ཉོ་མི་མེད། ང་བཅས་ས་གོ་སོ་སོ་ནང་སྤོ་དགོ་འདྲས་མནོ་སྟེ་ཡོད་ས་ད་ཁོང་ཕར་ལས་ཕར་སྡོད་མི་ཚུ་ཡང་ནཱ་ད་སྤོ་ནི་སྦེ་སྡོད་ཡོདཔ་འདྲས་སྨོ་ཤིག། ཨིན་མས། འོ་མ་པ་ང་གིས་མོ་ལུ་སླབ་ནི་སླབ་ཅི་པ། ཏེ་ད་ཨོ་མ་པ་རུང་ཕར་ཚོང་འདི་ལེགས་ཤོམ་རྐྱབ་སྦེ་རྐྱབ་སྟེ་ར་འབད་ཞུ་རུང་ལཱ་ཁག་བཏངམ་མས་ཟེར་སླབ་ཅི། ཏེ་ཚར་གཅིག་མོ་གིས་བློ་བདེ་ཧིང་ཁེངས་པ་སྦེ་ང་གིས་ཚར་གཅིག་ང་འདི་ནཱ་བུམ་ཐང་ལུ་ཏེ་མི་གནམ་མེད་ས་མེད་མེད། ཚོང་ཉོ་མི་གནམ་མེད་ས་མེད་མི་འོང་མི་ཨ་ནི་འབད་ནི་འདི་གིས་ཏེ་ཐིམ་ཕུག་ལུ་མི་རློབས་མང་ནི་འདི་གིས་ཏེ་ཕར་དྲག་དོ་འོང་ཟེར་ཏེ་དེ་སྦེ་མནོ་དོ། ཏེ་ཕར་ཡང་དེ་སྦེ་འོང་ནི་མས་སྨོ་ཤིག་ཨའུ། ད་ནཱ་ལུ་ཡང་དེ་ས་སྲིད་མས། མི་རློབས་འདི་ཏེ་བུམ་ཐང་དང་ཤིང་མི་རློབས་འདི་ཐིམ་ཕུག་མང་མས། ཏེ་ཨིན་རུང་ཏེ་རུང་རྒྱུ་དཔེ་ཆ་དང་ཐབས་དང་གནས་སྐབས་ཡོད་མི་འདི་ཚུ་གིས་ཏེ་ཁོང་ར་གི་ཚོང་ཁོང་ར་གིས་འབད་སྡོད་དཔ་མས། དེ་བཟུམ་སྦེ་ཏེ་གཡོག་ནང་ལུ་ཨ་ཙི་རེ་འཛུལ་ཏེ་མཐོ་རིམ་ཤེས་ཚད་མཐར་འཁྱོལ་མི་ཨ་ལུ་ཚུ་མང་ཤོས་ཏེ་རོགས་ཕྱི་རྒྱལ་ཨོསི་ཊྲེ་ལི་ཡ་དང་ཕར་ཕར་སོ་སོ་རྒྱལ་ཁབ་འདི་ཚུ་ནང་ལུ་ཕར་ཡར་སོ་ནུག། ཏེ་ནཱ་ཡོད་མི་འདི་ཚུ་ཏེ་ང་བཅས་ར་བཟུམ་སྦེ་ཏེ་ཚོང་ཆམ་ཆིམ་རེ་རྐྱབ་སྟེ་རང་གི་བཟའ་ཚང་རེ་སྐྱོང་རང་གིས་རང་ལང་ཚུགས་མ་ཚུགས་ཅིག་སྦེ་སྡོད་མི་གི་མི་ཙང་ཙང་མས། ཨ་ནི་འབདཝ་ད་ལུ་ཚོང་ཉོ་མི་འདི་ནཱ་ཡང་མིན་ནུག། ཏེ་ཡང་ཅིན་ཏེ་མ་པ་ཁྱོད་ར་གིས་ཟླ་བ་ལུ་བསྟུན་གྲོས་འཚོལ་དོ་བཟུམ་སྦེ་ས་གོ་སོ་ཐིམ་ཕུག་ལུ་མེན་པར་ས་གོ་སོ་སོ་ཅིག་ནང་ལུ་ཕར་འཚོལ་ཡོད་པའི་ཚར་གཅིག་ཏེ་དེ་འཕྲོ་ལས་སྤོ་ནི་མེན་པར་ཞིནམ་ལས་ཁྱོད་ར་གིས་འདི་ནང་ལུ་ཕར་ངོ་ཤེསཔ་རེ་ཡོད་པ་ཅིན་ཁོང་གིས་ཕར་ལུ་ཚོང་འབྲེལ་གྱི་གནས་སྟངས་འདི་ཚུ་ག་དེ་སྦེ་ཡོད་ག་འདི་བལྟ་ཡི་བལྟ་ཡི་སྦེ་ས་གོ་སོ་སོ་ཅིག་ནང་སྤོ་བ་ཅིན་དྲག་དོ། ནཱ་ཐིམ་ཕུག་ར་འདི་ཁྱོད་ཀྱིས་དོ་རུང་ཁྱོད་ནཱ་ལྷོདཔ་ཅིག་ཚོང་ཁང་གསརཔ་འབདཝ་ད་ལུ་ཏེ་རུང་མི་འདི་ཚུ་ཚོང་ཉོ་མི་ཡོད་རུང་རང་གི་ངོ་ཤེས་མི་གི་ཚོང་ཁང་ནང་ཡར་ཉོ་སྨོ་ཤིག། ཨ་ནི་འབདཝ་ད་ལུ་ནཱ་ལུ་ཡང་གནས་སྟངས་འདི་ལེགས་ཤོམ་ཅིག་མིན་ནུག། ཏེ་ཁྱོད་ར་ཚར་གཅིག་མནོ་བསམ་བཏང་སྦེ་བལྟ་ཏེ་བཏུབ་ག། ཨིན་པས་ཨའུ། དེ་འདི་ཀྲིག་ཀྲི་མས། དེ་འབད་བ་ཅིན་ཏེ་ད་པ་ད་རེས་འདི་ཟླ་བ་དང་མ་ཕྱད་པ་ཅིན་ཏེ་ཤུལ་མ་གི་བདུན་ཕྲག་ནང་ར་ང་ཕར་སྤོ་འོང་ནི་སྦེ་སྡོད་ཡི་མས་ཨའུ། ཏེ་ང་ཨ་པ་དང་ཨའི་གཅིག་ཁར་ཡང་ཏེ་ནཱ་ལུ་ཚོང་ཉོ་མི་མིན་འདུག་ཟེར་ཏེ་བསྟུན་གྲོས་ག་ར་རྐྱབ་ཚར་ཡི། ད་རེས་ཟླ་བ་དང་ཕྱད་སྦེ་ཀྲིག་ཀྲི་བཏང་ཡི་ཨའུ། ཡ་ཡ་བཏུབ། ཏེ་ག་ཏེ་ར་སྤོ་རུང་ཡང་ཏེ་ཕར་ཧེ་མ་ལས་ར་མ་སྤོ་བའི་ཧེ་མ་ཏེ་བསྟུན་གྲོས་འདི་ཚུ་རྐྱབ་སྟེ་གནས་སྟངས་འདི་ཚུ་ག་དེ་སྦེ་ཡོདཔ་ཨིན་ན་བལྟ་སྦེ་ཏེ་དེ་སྦེ་འབད་དགོཔ་འདི་ཁག་ཆེ་སྨོ་ཤིག་ཨའུ། ཨིན་ཡ། ཨ་ནི་འདི་ལེགས་ཤོམ་སྦེ་བལྟ་བ་ཅིན་ཏེ་རང་སྤོ་ཚརཝ་ད་བློ་འགྱོད་སྐྱེ་དགོཔ་མེད་པ་ཏེ་སྨོ་ཤིག། ཏེ་ག་དེ་སྦེ་ར་འབད་རུང་ཏེ་ཟླ་བ་ད་ཅི་ང་ལུ་སླབ་དོ་བཟུམ་འབད་བ་ཅིན་ཏེ་ཁོ་གི་ཆ་རོགས་འདི་ཚུ་གིས་ཕར་གཅིག་ཁར་ཡོད་ཟེར་སླབ་སྟེ་ལེགས་ཤོམ་སྦེ་སྡོད་དེ་མས། ཡ་ཡ་ཏེ་ཏེ་ཨའུ་བཞག་ཡི་མས། ཏེ་ཏེ་ད་ནངས་པ་ང་ཡང་ནཱ་ལས་ཕར་འགྲུལ་འཁོར་བཱས་ནང་འོང་དོ། ཏེ་ཕར་ལྷོདཔ་ད་མཇལ་གེ་ཨའུ། ཡ་ཡ་བཏུབ་ཟླ་བ་བཏུབ། ད་རེས་ང་བཅས་ནཱ་གཅིག་ཁར་ཕྱད་སྦེ་ཏེ་ཕྱད་པའི་གི་དགའ་ཚོར་མས། ཏེ་དེ་དང་འདྲཝ་སྦེ་པདྨ་གི་དཀའ་ངལ་འདི་ཡང་རོགས་ཟླ་བ་གིས་སེལ་སྦེ་ཏེ་མ་པ་ཁྱེད་གཉིས་འདི་ཡོད་ར་ཡོད་ཟེར་སྨོ། ལས་རྣམ་མཁྱེན་ཅིག་ང་ད་ནི་ཡོདཔ་འོང་ནི་མས། དེ་མ་སླབ་པ། ཁྱོད་ཝའི། ད་རེས་ང་བཅས་ཕྱད་པའི་དགའ་ཚོར་མས། ཏེ་ཨ་ནི་འབད་ནི་འདི་གིས་ད་རེས་ཕྱི་རུ་ཏེ་ཟླ་བ་ཁྱོད་ར་ཏེ་ཞག་ཟ་ཁང་ནང་ལུ་ཏེ་སྡོད་མི་དགོ་པས། ཏེ་ང་བཅས་ར་ག་ར་འབད་རུང་གཡོག་ཚུད་པའི་སྒང་ལུ་ཏེ་ཏི་རུ་མེད། ཨ་ནི་འབདཝ་ད་ལུ་ཏེ་དཀའ་ངལ་འདི་སྦོམ་ར་ཡོད། ཨ་ནི་འབདཝ་ད་ལུ་ད་ང་བཅས་གསུམ་ད་རེས་ཕྱི་རུ་ངེའི་ཁྱིམ་ནང་འགྱོ། ཏེ་ངེའི་ཨམ་སྲུ་དང་ཨ་ལུ་ཡང་ཁྱིམ་ནང་ར་ཡོད། ཨ་ནི་འབདཝ་ད་ལུ་བཞེས་སྒོ་རེ་བཟའ་བཞེས་ཐུག་རེ་བཏང་སྦེ་སྡོད་གེ་ཏེ་མས། ཝའི་ཏེ་ཏེ་ཀྲིག་ཀྲི་མས། ཏེ་མ་པ་ཏེ་ང་ཡང་ཆ་རོགས་ཨ་ནི་བཟུམ་ཅིག་ནམ་འབད་འོང་ཟེར་མནོ་སྟེ་ཡོད། ཁོ་ར་ད་རེས་མ་པ་ལམ་གྱི་སྦུག་སྡོད་མི་གནད་དོན་ཅིག་འདི་ཨ་ནི་མས། ཏེ་ད་རེས་ཆ་རོགས་རེ་མི་ཕྱད་ག་ཟེར་མནོ། མ་པ་པདྨ་ཡང་ད་རེས་ཕྱད་པའི་གནམ་མེད་ས་མེད་སེམས་དགའ་ཡི། ཏེ་ང་ཏེ་ད་ཕུན་ཚོགས་ནཱ་པདྨ་དང་གཅིག་ང་བཅས་གསུམ་གཅིག་ཁར་སྡོད་གེ་ཟེར་ཏེ་དོ་རུང་པདྨ་ཕུན་ཚོགས་ཡང་ཨམ་སྲུ་དང་ཨ་ལུ་ཡར་འདུག། ཏེ་ད་ཨ་ནི་འབདཝ་ད་སྟབས་ར་མི་བདེ། ཏེ་ཨ་ནི་འབདཝ་ད་པདྨ་ཡང་ཡར་འགྱོ་ཡི་སྨོ། ང་བཅས་ཡར་འགྱོ་བཞེས་ཐུག་བཏང་ལྟོ་ཅིག་ཟ་སྦེ་ང་བཅས་ར་ཏེ་བརྒྱ་ལམ་ཕྱད་པའི་དགའ་སྤྲོ་མས། ཚར་གཅིག་ཡར་འགྱོ་སྦེ་འགྱོ་གེ། ཏེ་ཚར་གཅིག་མེན་ན། བཏུབ་པས་ཟླ་བ། ཀྲིག་ཀྲི་ར་མས། ཏེ་ད་རེས་ཏེ་ཅིག་ར་མེད་སི་སི་སྦེ་ཁྱོད་གཉིས་ཕྱད་སྦེ་ཏེ་གནམ་མེད་ས་མེད་སེམས་དགའ་ཡི། ཏེ་ད་རེས་ང་ནཱ་ཚོང་ཁང་ནང་སྡོད་རུང་ཏེ་ཚོང་ཉོ་མི་འོང་མི་མིན་འདུག། ཏེ་ང་ཡང་ད་ལྟོ་ར་ཡར་སོང་ནི། ཏེ་ཡར་ཕུན་ཚོགས་ཀྱི་ཨམ་སྲུ་ང་བཅས་ཆ་རོགས་གཡུ་སྒྲོན་ཡོད་མེན་ན། ཏེ་ཨ་ནི་ཡང་ཡོད་པ། ཏེ་འདི་ཚུ་ཡང་ཕྱད་སྦེ་ཏེ་ང་བཅས་ར་ཧེ་མ་གི་སྣང་བ་ཚར་གཅིག་ཤར་གེ་ད་རེས། ཏེ་ཀྲིག་ཀྲི་མས། ཏེ་ད་ལྟོ་ནཱ་ལས་ཕར་འགྱོ་བ་ཅིན་ཏེ་ཕུན་ཚོགས་ཀྱི་གླ་འཁོར་རེ་འདུག། ཏེ་གཅིག་ཁར་འཛུལ་ཡར་སོང་གེ། ཏེ་སྨོ་ཤིག། ཡར་འགྱོ་ཚར་གཅིག་ཨམ་གཡུ་སྒྲོན་དང་ཚར་གཅིག་ག་དེ་སྦེ་ག་མ་ཤེས། ད་ཚར་གཅིག་ཕྱད་པར་འགྱོ་གེ། ཏེ་སྨོ་ཤིག། ཡ་ཨིན་པས་ཨིན་པས་ཝའི། འགྱོ་གེ་ཏེ། ད་རེས་ཀྱི་ཚོང་འབྲེལ་ལས་རིམ་ནང་ལུ་ ཏེ་ཕུལ་མི་གི་འཁྲབ་སྟོན་འདི་གིས་ང་བཅས་ར་འབྲུག་མི་ཡོངས་དང་ལྷག་པར་དུ་དེ་ནང་ལས་ཚོང་པ་འདི་ཚུ་གིས་ཏེ་རང་གི་ཚོང་འདི་ཚུ་ཕར་ཚུར་སྤོ་བའི་སྐབས་ལུ་ཏེ་ས་གོ་གསརཔ་འདི་ནང་ལུ་བལྟ་དགོ་པའི་གི་གནད་དོན་ག་ཅི་ར་ཡོདཔ་ཨིན་ན་དང་དེ་ནང་དེ་གཉིས་ལས་ཡང་ས་གནས་གཞན་ཅིག་ཁ་ལས་སོ་སོ་ཅིག་ཁར་སྤོཝ་ད་ལུ་དེ་ནང་ལས་འགྲོ་སོང་འདི་ཚུ་མ་རྩ་བཙུགས་ཡོད་མི་འདི་ཚུ་ཆུད་ཟོས་མ་འགྱོ་ནི་གི་དོན་ལུ་སྦེ་སྔོན་གོང་ལས་ར་ང་བཅས་ར་ག་ཅི་ར་བལྟ་དགོ་པའི་ཨིན་ན་གི་སྐོར་ལས་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་གིས་ག་ར་ལུ་ཕན་ཐོགས་ཏོག་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་རེས་ཀྱི་ལས་རིམ་སྙན་གསན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཤུལ་མམ་གྱི་ཚོང་འབྲེལ་གྱི་ལས་རིམ་ཕུལཝ་དང་གཅིག་ཁར་ལུ་ག་ར་དང་གཅིག་ཁར་ལོག་སྟེ་ར་གཟུགས་བཟང་སྦེ་མཇལ་ཚུགས་པའི་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་ལགས། ཏེ་ད་ཆུ་ཚོད་3་གྱི་ལས་རིམ་ཚོང་འབྲེལ་གྱི་ལས་རིམ་འདི་ལས་རིམ་བསྐྱར་ཞུ་འདི་ལེགས་ཤོམ་སྦེ་སྙན་གསན་ཚར་ཡི། ཏེ་ད་ང་བཅས་ར་ས་གནས་ཐེམ་ཐེ་ཁ་ལས་ཕར་བཞུགས་ཏེ་རྒྱང་བསྒྲགས་སྙན་གསན་ཞུ་མི་ཡོངས་ཐུགས་སྤྲོ་བ་འབྱུང་ནི་གི་དོན་ལུ་གནམ་སྐྱིད་གནམ་སྐྱིད་མི་ཚེ་ངེ་གི་གནམ་སྐྱིད་ཟེར་མི་འདི་ཕུལ་ནི་ཨིན། ཏེ་ལེགས་ཤོམ་སྦེ་སྙན་གསན་གནང་ལགས། ཝའི་ཨཔ་ཤ། ད་ད་རིས་ནངས་པ་ག་ཏེ་འགྱོ་རུང་ད་ཨ་ལུ་ལུ་རྩུབ་སྤྱོད་རྩ་མེད་བཏང་དགོ་པའི་གི་སྐོར་ལས་ལོ་རྒྱུས་ལེ་ཤ་ཅིག་ར་གོཝ་མས་ས། ཏེ་དེ་འབདཝ་ད་རྩུབ་སྤྱོད་འདི་ག་ཏེ་ལུ་ར་བྱུངམ་ཨིན་ན་མ་ཤེས་ཟེར། དེའི་སྐོར་ལས་ཁྱོད་མི་ཤེས་ག་ཁོ་རེ། ཨ་ཞང་ཧ་པ། ཨ་ལུ་ལུ་རྩུབ་སྤྱོད་འདི་ཏེ་ཉིན་ལྟར་བཞིན་དུ་ག་ཏེ་བྱུང་བྱུངམ་ས་ར་འདུག་མེན་ན་ཏེ། ཁྱིམ་ནང་དང་སྤེལ་ཁང་། སློབ་གྲྭ་དང་ཏེ་སློབ་གྲྭ་ནང་འགྱོ་སའི་གི་ལམ་ཁ། དེ་ལས་ཡོངས་འབྲེལ་གྱི་ཐོག་ལས། དོ་རུང་ལཱ་འབད་སའི་གི་ས་གོ་དང་ཁྲོམ་ཁ། ཏེ་མི་སྡེ་ཚུ་ནང་ལུ་བྱུངམ་མས་ཏེ། དེ་བཟུམ་སྦེ་ཏེ་དོ་རུང་དཔལ་འབྱོར་གྱིས་ཕྱུག་པའི་གི་ས་གོ་དང་དབུལ་ཕོངས་ཀྱི་ས་གོ་གཉིས་ཆ་ར་གི་ནང་ཡང་བྱུངམ་མ་ཚད། དེ་དང་འདྲཝ་སྦེ་ཏེ་འཐབ་འཛིང་དང་འཛིང་འཁྲུག་གི་གནོད་སྐྱོན་རྐྱབ་པའི་གི་ས་གོ་ཚུ་ནང་ལས་ཕར་ཡང་ཨ་ལུ་ལུ་རྩུབ་སྤྱོད་འདི་བྱུངམ་མས་ཁོ་རེ། པ་ཨིན་མས་སྨོ་ཁོ་རེ། ཏེ་ཨ་ལུ་ལུ་རྩུབ་སྤྱོད་རེ་བྱུང་སྦེ་འབདཝ་ད་ལུ་གནོད་པ་འདི་ཚུ་ཡང་ག་དེ་སྦེ་ར་ཡོདཔ་ཨིན་ན་དེ་ཚུ་ཡང་ཚར་གཅིག་ཧིང་སངས་ས་སྦེ་ཚར་གཅིག་བཤད་གནང་ཝའི། ད་དེ་གི་སྐོར་ལས་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་སླབ་པ་ཅིན་ཁོ་རེ། ཏེ་རྩུབ་སྤྱོད་འདི་ལུ་བརྟེན་ཏེ་གིས་སྦེ་འབད་ཞིནམ་ད་ཁོང་ཨ་ལུ་འདི་ཚུ་གི་ཚེ་སྟོད་ཅིག་ལུ་ར་གནོད་པ་ཡོདཔ་ཨིན། དེ་ཡང་ཏེ་རྩུབ་སྤྱོད་འདི་གིས་སྦེ་འབད་ཞིནམ་ད་ཁོང་ཨ་ལུ་འདི་ཚུ་གི་གཟུགས་ཁམས་དང་སེམས་ཁམས་གཉིས་ཆ་ར་གུ་ཏེ་ཐོ་རྐྱབ་སྟེ་གིས་སྦེ་མི་ཚེ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་སྡོད་ཚུགས་པའི་གི་གོ་སྐབས་འདི་དཔེ་འབད་བ་ཅིན་ནམ་རྒྱུན་སྲིད་ཀྱི་མེ་ཏོག་བཅོམ་དོ་བཟུམ་སྦེ་ར་བཅོམ་ཨིན་ཁོ་རེ། དོ་རུང་ཏེ་རྩུབ་སྤྱོད་འདི་ལུ་བརྟེན་ཏེ་གིས་སྦེ་ཤི་རྐྱེན་དང་གནོད་སྐྱོན་ལས་ལྷག་པའི་གི་གནོད་པ་ཡོད། དེ་ཡང་ཏེ་རྩུབ་སྤྱོད་འདི་གིས་སྦེ་འབད་ཞིནམ་ད་ལུ་འབུ་ཉེན་ཅན་དང་མ་བུ་ཡོད་ཀྱི་ཉེས་གཞི། ཏེ་སེམས་ཁམས་ལུ་གནོད་པ། ཉེན་ཁ་ཅན་གྱི་བྱ་སྤྱོད། དེ་ལས་ཤེས་ཡོན་དང་ལཱ་གཡོག་ནང་འབད་རུང་ལག་ཤུབས་དང་གྲུབ་འབྲས་སྟོན་མ་ཚུགས་པའི་གི་གནས་སྟངས་ཡང་བྱུངམ་མ་ཚད། ཁྲིམས་འགལ་གྱི་ལཱ་ནང་ཐེ་གཏོགས་འབད་མི་ཚུ་ཚུདཔ་ཨིན། མ་པ་མདོར་བསྡུས་བསྡུས་སྦེ་ར་སླབ་འདྲཝ་ཅིག་འབད་བ་ཅིན་ད་ཁོང་ཨ་ལུ་འདི་ཚུ་གི་མི་ཚེ་ནང་ལུ་རྩུབ་སྤྱོད་ཚར་གཅིག་བྱུང་སྟེ་ར་འབད་རུང་དེ་གིས་སྦེ་ཏེ་ཁོང་གི་མི་ཚེ་གཅིག་གི་རིང་ལུ་ར་གནོད་པ་ཡོདཔ་ཨིན། ཨ་ནི་ཧ་གོ་དགོཔ་འདི་ཁག་ཆེ་མས་ཨིན་དོ་ས། པ་ཨིན་མས་ཨིན་མས་ཝའི་ཁོ་རེ། ད་ང་བཅས་རབ་རུབ་དང་ཨ་ལུ་ཚུ་ལུ་རྩུབ་སྤྱོད་འདི་འབདན་རྩ་མེད་བཏང་དགོཔ་འདི་ཁག་ཆེ་ར་ཆེ་སྨོ། འོ་འོ་བཀའ་དྲིན་ཆེ་ཝའི། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་ཕུརཔ་གི་ཏེ་ལས་རིམ་ཚུ་མངོན་སུམ་སྦེ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་བའི་བསྒང་ཡོད། ཏེ་ད་ལྟོ་ཆུ་ཚོད་ཕྱེད་དང་བཞི་ཀྲིག་ཀྲི་དོན་དུ་ཡོད་ལགས། དེ་འབདཝ་ལས་ད་ལམ་སྲོལ་གྱི་ལས་རིམ་བསྐྱར་ཞུ་གི་ནང་ལུ་ཏེ་དང་ཕུ་ལས་ར་ང་བཅས་རའི་ཕ་མེས་ཀྱི་ངོ་སྒང་ལས་ར་ཏེ་རྡོག་མ་འདི་སྤྲོ་ཟེར་ཅིག་སྦེ་ར་ཏེ་ལོངས་སྤྱོད་ནི་ཡོད་མི་གི་སྐོར་ལས་སྦེ་ཏེ་ལས་རིམ་འདི་གསན་གནང་ཞུ་ནི། རྡོག་མ་བྱ་ཟེ་དབང་ཕྱུག་བརྒྱ་ཤིང་བཀའ་བདེ་བཀའ་བརྒྱད་པ་ནི་ཡིད་འཕྲོག་ལྷ་མོ་ཤོམ་མདའ་འབེབས་ཏེ་དཔལ་གྱི་གཙུག་ན་ཀམ་ཆོས་འཛོམས་ཀ་ར་བཏང་སྟེ་བཏང་གེ་ཟེར་སླབ་སྲོལ་ཡོད་དོ་བཟུམ་སྦེ་དུས་དང་ཕུ་ལས་ར་ང་བཅས་ར་གི་ཕམ་ཚུ་གིས་རྡོག་མ་འདི་སྤྲོ་ཟེར་ཅིག་སྦེ་ལོངས་སྤྱོད་དེ་ཡོདཔ་ཨིན། ད་འདི་ཚུ་ཟ་སྲོལ་མི་དགའ་ཟེར་བ་ཅིན་ཏེ་ད་ཡར་ལས་མར་གོང་དུ་མི་དགའ་ལས་གནམ་མེད་ས་མེད་དུས་རབས་བརྒྱད་པ་ལས་ཚུར་འོང་ནི་འདི་གིས་ཨ་ནི་ཚུ་བཟུམ་འདི་མིང་ཅིག་བཏགས་ཞིནམ་ལས་ཨ་ནི་གི་ཚབ་མ་ཨ་ནི་གིས་བཏུབ་པས། ཨ་ནི་གི་ཚབ་མ་ཨ་ནི་གིས་བཏུབ་པས་ཟེར། ད་ད་ལྟོ་ང་བཅས་ར་ལ་ལུ་གིས་ཆང་མི་འཐུང་བེར་འཐུང་མི་ཟེར་འགྱུར་བཅོས་འགྱུར་དེ་མེན་ན། ཨ་ནི་ཚུ་བཟུམ་སྦེ་རོགས་ས་ནང་ལས་ཟ་སྲོལ་ཡོད། ས་ནང་གི་མིང་འདི་ལུ་ཀོབ་ཏ་ནི་ས་ལེ་སྦྲེམ་ཟེར་སླབ་མས། ཀོབ་ཏ་ས་ལེ་སྦྲེམ་ནི་བདུན་ས་ནང་སྡོད་རུང་སྡོད་མ་བཏུབ། རྒྱུན་སོ་པ་ཕར་གཏོང་མ་བཏུབ་ཟེར། ཏེ་སོ་པ་ནང་སོ་བཏབ་མུ་འདུག་མི་འདི་ཨ་ནི་ཚུ་བཟུམ་སྦེ་རོགས་རིགས་ཤིག་གིས་སླབ་མས། ཏེ་ཤིང་གི་ནི་ཤིང་གི་པགས་ཀོ་ནི་ཨ་ནི་རུ་ཤི་ཟེར་སླབ་འོང་། ང་བཅས་ར་གུམ་སི་སི་གི་པགས་ཀོ། ཨ་ནི་འདི་ཚུ་གིས་ཏེ་རྡོག་མ་གི་ཁྱད་ཆོས་སྦེ་ཏེ་དང་པོ་རྡོག་མ་མ་ལ་སྟོན་མི་གིས་སྟོན་མི་རྒྱས་པ་འབག་སྟོན་སྟོནམ་ཅིག། ནཱ་ཟ་མི་གིས་འབད་བའི་སྒང་ལས་ཏེ་དོམ་ཡང་སྐུ་ཆེམ་ཚུ་གིས་བླམ་སློབ་དཔོན་དཔོན་ཁག་འདི་ཚུ་གིས། གཉིས་པ་འདི་ཏེ་ཕྱུགཔོ་འབྱོར་ལྡན་སྟབས་བདེ་མི་ཚུ་གིས་ཟ། ཏེ་གཞན་མི་ནི་མ་ཐོབ་མི་གིས་རོགས་ཟ་དེས་ཟེར་ཟ། ཁ་ལོངས་སྤྱོད་ཅིག་གིས་འབད་བའི་སྒང་ལས་ཏེ་ཨ་ནི་བཟུམ་སྦེ་ཤིང་གི་པགས་ཀོ་གིས་རྡོག་མ་གི་ཁྱད་ཆོས། ས་ནང་ལས་ས་ལེ་སྦྲེམ་གིས་ཏེ་རྡོག་མ་གི་ཁྱད་ཆོས། ཨ་ནི་ཚུ་བཟུམ་སྦེ་གཅིག་གཅིག་གི་ཚབ་མ་སྦེ་ཟ་འདི་གི་རྒྱུ་རྒྱུ་ཅིག་ཨིན། ད་ཨ་ནི་ཚུ་ཟ་མི་བཏུབ་ག་ཟེར་བ་ཅིན་རོགས་སྔོན་མ་ལས་ར་འདུག། ད་རེས་ནངས་པ་ཚན་རིག་གི་ཐོག་ལས་རྡོག་མ་པ་ནི་བཙུགས་ནི་ཚུ་གིས་རང་གི་གཟུགས་ཁམས་འཕྲོད་བསྟེན་ལུ་གནོདཔ་ཨིན་ཟེར་སླབ་དོ་ཡོདཔ་ཨིན་རུང་ང་བཅས་ར་གི་རྒྱལ་ཁབ་ནང་ལུ་སྔོན་དང་ཕུ་ལས་ར་དར་ཏེ་འོང་བའི་གི་ལམ་སྲོལ་ཅིག་འབདཝ་ལས་ གསོ་བའི་ཁ་ཐུག་ལས་ག་དེ་སྦེ་སླབ་རུང་ཡང་ཏེ་འབྲུག་མི་ཚུ་གིས་རྡོག་མ་ལོངས་སྤྱོད་ནི་གི་ལུགས་སྲོལ་འདི་སྔར་ག་ཨིནམ་སྦེ་ར་ཡོདཔ་ཨིན། ད་ཚན་རིག་གི་སྐོར་ལས་འབདཝ་ད་ཏེ་འདི་ཚུ་ནང་གི་རྫས་སྦྱོར་རྡོ་འབདན་རྡོ་ལས་གནོད་པ། ཤིང་འབདན་ཤིང་ལས་གནོད་པ། རྡོག་མ་འབདན་ཁོ་ལས་ཀྱི་གནོད་པ་རེ་ཏེ་ད་རུང་ཚན་རིག་གི་མིང་བཏགས་ཐོནམ་ད་བཏུབ་དང་མི་བཏུབ་ཀྱི་ལོ་རྒྱུས་ཅིག་སླབ་མས། ད་ལྟོ་གི་བཏུབ་དང་མི་བཏུབ་འདི་གིས་ང་བཅས་ཀྱི་སྔོན་མ་ལམ་སྲོལ་ཁྱད་དུ་འཕགས་པ་འདི་ཚུ་འགྱོ་ནི་གི་ཉེན་ཁ་ཡོད་ཟེར། ཏེ་ད་ལྟ་འདི་གུ་ལུ་ཏེ་ང་བཅས་ར་གི་རྡོག་མ་པ་ནི་ནི་མི་ཐབས་མེདཔ་ཅིག་འབད་དོ་ཏེ། ཨ་ནི་མི་བཏུབ་ཟེར་མི་ད་རིས་ནངས་པ་རྐྱངམ་ཅིག་སླབ་པ་མ་གཏོགས་ཅིག་པོ་ང་བཅས་ར་གི་རྟགས་དང་རྟེན་འབྲེལ་འདི་ཚུ་ནང་ལས་ཏེ་ང་བཅས་ར་རྟེན་འབྲེལ་གྱི་མཛད་སྒོ་ནང་ལུ་ཆོས་རྗེ་འགྲོ་བའི་མགོན་གཙང་པ་རྒྱ་རས་ཀྱིས་འབད་དེ་འབད་རུང་ལེགས་པའི་ཕྱོགས་སུ་རྟེན་འབྲེལ་ཟབ་མོ་འགྲིག། ཕུན་སུམ་ཚོགས་པ་རང་གིས་བྱས་པའི་ཕྱོགས་སུ་ཕུན་སུམ་ཚོགས་པ། ད་ཨ་ནི་ཕུན་སུམ་ཚོགས་པ་གི་གྲངས་ནང་ལས་ཏེ་བཞུགས་གྲལ་ཕུན་སུམ་ཚོགས་པ་ཟེར་བའི་སྒང་ལས་འགོ་མིང་འདི་ར་བཞུགས་གྲལ་འདི་གིས་བཙུགས་འགྱོ་དགོ་ནི་གི་ང་བཅས་རའི་རྟགས་དང་རྟེན་འབྲེལ་འདི་བརྩི་བ་ཅིན་ཏེ་ད་རྡོག་མ་ནི་ཟ་མི་གི་མང་མ་རབས་ཅིག་རྒྱུན་མ་ཆདཔ་ཅིག་འདི་ང་བཅས་ར་གི་ལམ་སྲོལ་དང་འདི་འཐབ་དགོ་པ་ཅིན་ནི་བཞག་རུང་བཞག་དགོ་ཟེར། ང་བཅས་ར་གི་རྒྱལ་ཁབ་ནང་ལུ་རྡོག་མ་ཟ་ནི་གི་སྲོལ་འདི་ནམ་ལས་དར་ཏེ་འོངམ་ཨིན་ན་གི་སྐོར་ལས་ཞུ་བ་ཅིན། དེ་སྒང་འབྲུག་རྒྱལ་ཁབ་འདི་ལྷོ་ཕྱོགས་མོན་པའི་གི་ཡུལ་ཟེར་མི་ལུ་མོན་པ་དང་ཡུལ་ལུ་མོན་པའི་ཡུལ། ཏེ་འདི་ནང་ལུ་སྡོད་མི་ཚུ་གི་སྣང་བ་ལུ་དམ་པའི་ཆོས་ཟེར་མི་འདི་གོ་ར་མ་གོཝ་ལས་ཏེ་དགེ་སྡིག་སྤང་བླང་གི་སྣང་བ་ཚུ་ཡང་ག་ནི་མ་ཤེས་པར་རི་ལས་རི་བརྒྱུད་དེ་གི་སྦེ་སེམས་ཅན་སྲོག་བཅད་སྦེ་ཤ་དང་ཁྲག་ལུ་ལོངས་སྤྱོད་དེ་གི་སྦེ་དབང་ཆེ་ཤོས་ཀྱིས་ཕྱུག་མི་ཚུ་ལུ་བང་ཆེན་བཙོང་། དེ་ཁར་མི་ཚུ་གི་རྒྱུད་ལུ་ཚེ་ཕྱི་མ་རང་ལུ་ཕན་པའི་གི་ཏེ་དམ་པའི་ཆོས་མེད། ད་རེས་སེམས་ལུ་བདེ་བ་མེད། རི་དྭགས་སེམས་ཅན་དང་དབྱེ་བ་ག་ནི་མེདཔ་སྦེ་སྡོད་པའི་གི་སྐབས་ལུ་ལྷོ་མོན་པའི་གི་ཡུལ་འདི་ཏེ་དམ་པའི་ཆོས་ཀྱི་བསྟན་པ་དར་ནི་གི་ཏེ་ལུང་བསྟན་དུས་ལུ་བབས་ཏེ་གི་སྦེ་དུས་རབས་བརྒྱད་པའི་ནང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་འབྲུག་རྒྱལ་ཁབ་ནང་ལུ་བྱོན། དམ་པའི་ཆོས་ཀྱི་བསྟན་པ་འདི་གཞི་བཙུགས་གནང་། དེ་ཁར་གྱི་མི་སེར་ཚུ་ལུ་མཐར་ཐུག་བདེ་བ་ཐོབ་པའི་གི་རྒྱུ་ལུ་དང་པ་འདྲེ་སྲིན་གདུག་པ་ཅན་འདི་ཚུ་དམ་ལུ་བཏགས། ས་ཆ་འདི་ཚུ་ག་ར་ཏེ་ལྷོ་མོན་ཁ་བཞི་ལུ་བསྒྱུར། ལུང་པ་འདི་ནང་ལུ་ཏེ་གནས་དང་སྐུ་རྟེན་གསུང་རྟེན་འདི་ཚུ་ག་ར་བྱིན་གྱིས་བརླབས་སྦེ་གནང་ནུག། ད་འདི་ཚུ་ཡང་ཏེ་རུང་སྔོན་གྱི་རྒྱལ་བ་གོངམ་འདི་ཚུ་གི་ཐུགས་ཀྱི་སྨོན་ལམ་དང་ཏེ་ཐབས་དང་ཤེས་རབ་ཅིག་འབད་ནི་འདི་གིས་ཏེ་གདོང་མ་འདི་ཕྱི་ཁ་ལས་ཨིན་ཏེ་འབད་རུང་ཁོ་གི་ནང་ན་ལུ་ད་ལྟོ་ང་བཅས་ཀྱིས་དཔེ་འབད་བ་ཅིན་ཚན་རིག་གི་ཐོག་ལས་བལྟཝ་ད་ལུ་ཨ་ནི་ནང་ལས་སྨན་ཨ་ནི་འདུག་ལོ། ཨ་ནི་གུ་ནང་ལས་དུག་ཨ་ནི་འདུག་ལོ་ཟེར་ཚན་རིག་གིས་བསྒྲགས་ཚུགས་པས་སྨོ་ལགས། ད་ལྟོ་ཚན་རིག་འདི་སྔོན་མ་ང་བཅས་རའི་ཆོས་ལས་ད་དྲངས་ཏེ་འོངམ་ཅིག་ཨིན་པས། ཏེ་དུས་གསུམ་མཁྱེན་པའི་སངས་རྒྱས་དེ་ཚུ་གིས་ཨ་ནི་གིས་ཨ་ནི་གི་ཁྱད་ཆོས་ཨ་ནི་གིས་ཨ་ནི་ཁྱད་ཆོས་ཟེར། ད་ལྟོ་ང་བཅས་ར་གཡུས་ཁ་ལས་ཕར་བཀོཝ་ལུ་མ་བརྟེན་ཡང་རུང་ཤིང་གི་འདབ་མ་ཨ་ནི་དབུ་དྲ་བའི་ཟེར་ཡོད་མི་ཚུ་ག་ར་ཨ་ནི་དུས་གསུམ་མཁྱེན་པའི་སངས་རྒྱས་དེ་ཚུ་གིས་གསུངས་སྦེ་འདུག་པ་ལགས། སྣང་ཆུང་ཅིག་མེན། ཨ་ནི་བཟུམ་འབདཝ་ད་གདོང་མ་འདི་མར་ལས་ཐོན་མི་པ་ནེ་འདི་ཕར་ང་བཅས་ར་སྤུ་ན་ཁ་འདི་མན་ཆད་ང་བཅས་ར་ནཱ་ལུ་ཨ་ནི་སྦེ་ས་དྲོད་ཡོད་ས་གངས་ཅན་ལྟ་བུ་འབདཝ་ད་སྤ་རོ་བྱིའུ་ཕུག་ལས་ཕར་ཨ་ཙི་རེ་ཐོན་ནི། པ་ནེ་ར་ཏ་ཟེར་མི་འདི་ཚུ་ཨ་ནི་ཨིན། ཏེ་རུང་བཙུགས་ནི་འདི་ཏེ་རྡོ་འདི་མེ་གཏོང་སྟེ་སྦེ་བཙུགས་ནུག། དེ་ཚུ་ཏེ་རུང་ཨ་ནི་གི་རྒྱུད་ཨ་ནི་ནང་ལས་སྨན་རྫས་ཨ་ནི་ཐོབ། ཨ་ནི་ནང་ལས་གཟུགས་ལུ་ཕན་མི་གི་ཨ་ནི་ཐོབ་ཟེར་མི་འདི་ཚུ་ག་ར་ཏེ་རུང་དུས་གསུམ་མཁྱེན་པའི་སངས་རྒྱས་འབད་ཞིནམ་ད་ཁོང་གིས་མངོན་ཤེས་ཀྱིས་གཟིགས་ཞིནམ་ད་སྦེ་ཏེ་བཟོ་བཞག་བཞགཔ་ཅིག་འབད་ནི་འདི་གིས་ང་བཅས་ར་ད་གུ་རུ་རིན་པོ་ཆེ་དུས་རབས་བརྒྱད་པ་མས། བར་སྐབས་ལུ་འབད་དེ་འབད་རུང་ང་བཅས་སྐབས་ལུ་ཏེ་ཕུན་ཚོགས་གླིང་ལུ་ག་རི་ལམ་མེད་པའི་སྒོ་དོག་པོ་གི་ཚོང་འབྲེལ་མི་གི་ནང་ལས་མར་ཕུན་ཚོགས་གླིང་ནང་ལས་མར་ཉེ་ལམ་ལྔ་མར་ལས་ཡར་ཉེ་ལམ་ལྔ་བརྒྱུད་གདོང་མ་དོ་ཅིག་འབག་སྟེ་གི་ནཱ་སྒོ་ཤེས་བཙོང་སྟེ་གི་ཏེ་ཚོང་འབྲེལ་འཐབ་འཚོ་སྐྱོང་འཐབ་ས་འདུག། རྡོག་མ་འདི་ཐོན་ས་རྒྱ་ལུ་ཨིན་རུང་ཏེ་ལོངས་སྤྱོད་ས་འདི་འབྲུག་རྒྱལ་ཁབ་ནང་ལུ་ཨིན་མས། ཏེ་གུ་རུ་རིན་པོ་ཆེ་གིས་ཏིང་ངེ་འཛིན་གྱིས་བྱིན་གྱིས་བརླབས། རྡོག་མ་འདི་མིའི་མགུ་ཏོ་སྦེ་པ་ནེ་འདི་མིའི་གཟུགས། བཙུགས་ནི་འདི་མིའི་མགུ་ཏོ་གི་ཀླདཔ་སྦེ་ཏེ་འདི་ཚུ་བཟའ་ཞིནམ་ལས་རྡོག་མ་གི་ཚིགས་མ་དམརཔོ་སྦེ་ཐོན་མི་འདི་མིའི་ཁྲག་གི་ཚབ་ལུ་སྦེ་ བྱིན་གྱིས་བརླབས་གནང་ཞིནམ་ལས་ཚུར་མི་འདི་ཚུ་གིས་ཤ་བཟའ་ཁྲག་འཐུང་ནི་འདི་མར་ཕབ་འབད་དེ་སྦེ་ཡོདཔ་ཨིན་མས། དེ་ལས་རིམ་པ་བཞིན་དུ་སྦེ་ལུང་ཕྱོགས་འདི་ནང་གི་མི་འདི་ཚུ་གིས་རྡོག་མ་བཟའ་ནི་གི་སྲོལ་འདི་དེ་ལས་བྱུང་བྱུངམ་ཨིན་མས། དེ་སྒང་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་པ་ཎི་རཏྣ་སླབ་མི་འདི་རྐྱངམ་ཅིག་ཨིནམ་མ་གཏོགས་ཅིག་གཞན་མི་མི་ཐོབ་དོ་ཡོདཔ་ཨིན་མས། ཨིན་རུང་ཤུལ་ལས་ཏེ་རྒྱ་ཕུན་ཚོགས་གླིང་དང་བསམ་རྩེ་ལས་པ་ཎི་དཀྲོག་གཏམ་ཟེར་མི་འདི་ཏེ་ཡོངས་གྲགས་སྦེ་ཐོན་དོ་ཡོདཔ་ཨིན་མས། ཨིན་རུང་ད་རེས་ནངས་པ་རྒྱལ་ཁབ་ཡར་རྒྱས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་པ་ཎི་ལྷམ་པ་མ་འདྲཝ་ལེ་ཤ་ཅིག་ར་ཐོབ་དོ་ཡོདཔ་ཨིན། བཙུགས་ནི་འདི་འབད་བ་ཅིན་བཙུགས་ནི་རྡོ་དཀརཔོ་སྦེ་ཡོད་མི་འདི་བཙོ་སྟེ་གིས་སྦེ་བཟའ་སྲོལ་ཡོདཔ་ཨིན་ཟེར་ཏེ་ང་བཅས་ར་ཕམ་རྒན་ཤོས་འདི་ཚུ་གིས་ཨ་ནེ་སྦེ་སླབ་ཨིན་མས། ཏེ་རྡོག་མ་འདི་འབད་བ་ཅིན་མུ་ཟ་དང་རྐང་ཟ་ཟེར་ལྷམ་པ་མ་འདྲཝ་གཉིས་སྦེ་ཡོདཔ་ཨིན་མས། རྡོག་མ་མེད་པ་ཅིན་དེ་གི་ཚབ་ལུ་ཀོབ་ཏ་ས་ལེ་སྒྲོལ་མ་ཟེར་མི་བཟའ་སྲོལ་ཡོད་པའི་གི་སྐོར་ལས་ཨཔ་འདྲེ་སྒང་གིས་སླབ་ཨིན་མས། དུས་ཀྱི་འགྱུར་བ་དང་འཁྲིལ་ཏེ་གིས་ཏེ་མིང་ཐེབས་འགྱུར་བ་མ་གཏོགས་ཅིག་པོ་དཔེར་ན་ང་བཅས་ཁབ་ཟས་ཟེར་བ་ཅིན་ཏེ་དོ་པོ་ཁབ་ཟས་ཟེརཝ་ད་མར་ཁུ་ནང་ངོ་ངོ་ཕུད་རྡོག་གཅིག་ཙམ་ཅིག་རུང་ད་ཏེ་མིང་འདི་ཁབ་ཟས་གུ་ལས་བཏགས་ཐོག་མི་ཐོན་ན་ཁབ་ཟས་མིང་མ་འདྲཝ་བཟོ་བཀོད་མ་འདྲཝ་བྲོཝ་མ་འདྲཝ་ག་དེ་སྦེ་བཟོ་རྒྱུ་འདི་ཨ་ནི་ཚུ་བཟུམ་སྦེ་ཡར་ཕར་འགྱུར་འགྱུར་ཅིག་མ་གཏོགས་ཅིག་པོ་དང་པོ་ངོ་མ་འདི་ང་བཅས་ར་གི་ནང་ལས་ཐོན་མི་གི་པ་ཎི་ཐོག་མ་དང་པ་འདི་རཏྣ་འདི་སྨོ་ལགས། ཨ་ནི་འདབ་མ་ཕྱ་སི་སི་འདི། ཏེ་དེའི་ཤུལ་མ་ལས་ཏེ་མར་ལས་ང་བཅས་རྡོག་མ་འདི་མར་ལས་བཏོན་པ་ཎི་འདི་ནཱ་ལས་བཏོན་ཟ། ཏེ་བཙུགས་ནི་ནི་རྡོ་བཙུགས་སྦེ་ཟ་སྟེ་སྡོད་པ། ཏེ་མར་ལས་རྡོག་མ་དང་གཅིག་ཁར་པ་ཎི་དཀྲོག་གཏམ་ཟེར་ཅིག་མི་ཅིག་ཐོནམ་སྨོ་ང་བཅས་འབྲུག་པའི་གི། དཀྲོག་གཏམ་འདི་ཐོན་དགོ་མི་ནི་ང་བཅས་ནཱ་གི་ཚུ་གིས་ཟ་དེས་ཟེར་མར་ཏེ་རྡོག་མ་ཐོན་ས་ས་གོ་ནང་གི་ཚུ་གིས་ཨ་ཙི་རེ་ད་རོགས་ཟ་དེས་ཟེརཝ་ད་ཟ་བལྟཝ་མས་པ། ད་ལྟོ་ང་བཅས་ཀྱི་རོགས་ཕྱི་པ་གིས་བཞེས་སྒོ་མ་འདྲཝ་ཟ་དོ་བཟུམ་སྦེ། ད་ཨ་ནི་ཟཝ་ད་ཁོང་མར་ལུ་པ་ཎི་རཏྣ་མེད་ནི་འདི་གིས་ཏེ་དཀྲོག་གཏམ་འདི་ཟ། ཏེ་འདི་འདི་རིགས་ཀྱི་བྲོཝ་ཅིག་ནི་ར་ཐོནམ་འབདཝ་ད་ལུ་ཏེ་ཁོ་རའི་གི་མིང་ཅིག་བཏགས་ཁོ་ར་སྦེ་བཟོ་ཟ། དཔེར་ན་ང་བཅས་ཤ་གཅིག་གི་ད་ལྟོ་ཚོདམ་རྣམ་པ་གསུམ་བཞི་སྦེ་ལ་ལུ་གིས་པགས་སྦེ་བཙོ་ཟ། ལ་ལུ་གིས་ཚོདམ་སྦེ་བསྐོལ་ཟ། ལ་ལུ་གིས་སུབ་སྦེ་བཏོན་འཐུང་། ཨ་ནི་བཟུམ་སྦེ་འདུག་པ། ཏེ་མོ་ཨ་ནི་བཟུམ་སྦེ་ཁོ་ཕར་ཡན་ལག་བརྒྱད་དེ་སྦེ་འགྱུར་འགྱུར་རྐྱངམ་ཅིག་མ་གཏོགས་པའི་གི་ཏེ་དཀྲོག་གཏམ་འདི་མར་ལས་ཤུལ་མ་ལས་ཁོང་མར་ལས་མར་ཡོད་མི་ཚུ་གིས་རྡོག་མ་འདི་ནཱ་ལས་མི་གིས་ཉོ་འབགཔ་མས་ཟཝ་མས་ཟེར། མར་ནཱ་ལས་མར་འབདཝ་ད་ད་རེས་ཕུན་ཚོགས་གླིང་ཟེརཝ་མས། དང་པོ་དྷུ་ཏི་ཧེ་ཁ་ཟེར། ཧེ་མ་ལས་ད་བསམ་རྩེ་ཨ་ནི་གུ་ནང་བྱོན། དྷུ་ཏི་ཧེ་ཁ་ཟེར་མི་ནི་ད་ལྟོ་ཕུན་ཚོགས་གླིང་སྨོ། དང་པོ་ནཱ་ལས་མར་གྱི་ཚོང་འབྲེལ་འདི་ཧཱ་དང་སྤ་རོ་གི་ཚུ་གིས་ནཱ་ལས་མར་དྷུ་ཏི་ཧེ་ཁ་འགྱོ་ནི་སྨོ། ཏེ་ཕར་ལས་སྤུ་ན་ཁ་དང་དབང་འདུས་ཀྱི་ཚུ་ཕར་ལས་མར་རྩི་རང་རྒྱ་ཟེར། ད་ཡོངས་གྲགས་འདི་མོམ་འདི་སྤུ་ན་ཁ་ལས་ར་ཐོན་མི་ནི་འབདཝ་ད་ས་དྲོད་ནམ་ཡོད་ས་དབང་འདུས་ལས་ཕར་ཨ་ནི་བལ་ཡུལ་ལམ་འདྲ་གི་ཕར་ཧ་ཏོ་ལས་ཕར་ཐོན་ནི་ཡོད། ནཱ་སྤ་རོ་ལས་དང་པོ་ནཱ་གི་མི་གིས་ཟ་ལུ་ཆོགཔ་ཅིག་སྤ་རོ་ཧ་ཏོ་གི་ཚུ་གིས་བྱིའུ་ཕུག་ལས་ཕར་ཐོན་ནི་ཡོད། ཨ་ཡ་རྔམ་པའི་ཕུག་ལས་ཨ་ཙི་རེ་ཡོད། ཏེ་དེ་ལས་ཏེ་ད་འགྲོ་བ་དང་བདག་འཛིན་འབད་མི་མི་ཏེ་ཨ་ནི་ཟ་བཏུབ་པའི་གི་ནི་ཡལཝ་འགྱོ་བས་སྨོ། ཏེ་ཧིན་དུ་དང་ཤིང་ནགས་གཞན་གྱི་སྒོ་ལས་ཏེ་ཁོ་ཡལ་ཡལ་འགྱོ། ཏེ་ནི་ད་ཅིག་ཁར་མི་ཐ་པན་ལོ་ས་ད་ལོ་དེ་ལས་པ་ཎི་ལོ་མི་བང་ལ་པ་ཏ་ལོ་མི་ཐ་པ་ཏ་ལོ་ཟེར་མི་ཚུ། ཏེ་ཨ་ནི་སྦེ་ང་བཅས་ཅིག་ཟ་ཟ་ཅིག་གུ་ལུ་ཅིག་ཡན་ལག་བརྒྱད་ཅིག་བརྒྱད་ཅིག་འགྱོ། ཏེ་ཨིན་དྲའི་ནང་ལས་ཏེ་རོགས་རྒྱ་གར་གྱི་མིང་སྦེ་འོང་མི་གུ་ལས་ཏེ་ད་ལྟོ་མི་ཐ་པན་ལོ་ཟེར་མི་ཚུ་རྒྱ་གར་གྱི་མིང་སྨོ་ལགས། ད་བཙུགས་ནི་འདི་ཏེ་ཨ་ནི་ས་ཕྱོགས་ལུང་ཕྱོགས་ཀྱི་སྦེ་ད་རེས་ནངས་པ་བཟུམ་སྦེ་ཏེ་སྣུམ་འཁོར་དང་ནེམ་གྱི་རྒྱུན་ལམ་མེད་ནི་འདི་གིས་དང་པོ་ལུང་ཕྱོགས་སོ་སོ་ནང་རང་སོའི་ས་གོ་ནང་ར་ཐོན་ཏེ་ར་སྡོདཔ་ཨིན། ད་རེས་ནངས་པ་རྒྱལ་ཁབ་ཡར་རྒྱས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་གསོ་བའི་མཐུན་རྐྱེན་འདི་ཚུ་ཡར་རྒྱས་འགྱོཝ་ལས་དྲུང་འཚོ་ཚུ་གིས་རྡོག་མ་པ་ཎི་ཟ་བ་ཅིན་རང་གི་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོད་པའི་གི་སྐོར་ལས་ལེ་ཤ་ཅིག་ར་བཤད་བྱིན་དོ་ཡོདཔ་ལས་ཏེ་ད་རེས་ནངས་པ་ཆོས་ཡོན་ཏན་ཡོད་མི་དང་ཏེ་རྡོག་མ་གིས་རང་གི་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོད་པའི་གི་སྐོར་ལས་ཧ་གོ་མི་ཚུ་གིས་རྡོག་མའི་ལོངས་སྤྱོད་ནི་འདི་སྤང་དོ་ཡོདཔ་ཨིན་མས། རྡོག་མ་གི་རྫས་འགྱུར་ག་ཅི་གིས་ཐོབ་ཟེར་བ་ཅིན་གཙོ་བོ་ར་རྡོག་མ་དང་རྡོག་མ་གི་རིགས་ཀྱིས་སྦེ་ར་ཨིན་ལགས་ནི་འདི། ཏེ་བཙུགས་ནི་ཟེརཝ་ད་བཙུགས་ནི་གི་འདི་ད་ལྟོ་ཚུན་ཚོད་ང་བཅས་ཀྱིས་ཐོབ་ཐོབ་ཨ་ནི་སྦེ་ར་ཡོད་ཟེར་འདི་སླབ་མི་ཚུགས། ཧེ་མ་གི་ཞིབ་དཔྱད་འབད་མི་འདི་ཚུ་ནང་ལུ་འབདཝ་ད་འདི་ག་ར་རྡོག་མ་དང་རྡོག་མ་གི་རིགས། ཏེ་རྡོག་མ་དང་རྡོག་མ་གི་རིགས་ཟེར་བ་ཅིན་སུ་པ་རི་འདུག། ས་ཀི་ལ་འདུག། དེ་ལས་པཱན་པ་རཱག་འདུག། རཇ་ནི་གནྡྷ་ལོ་ཝིཛ་ལོ། ཨ་ནི་འདི་ཚུ་ག་ར་གིས་ཨོ་རལ་སབ་མིའུ་ཀས་ཕའི་བྲོ་སིས་ཟེར་མི་འདི་ཐོབ་ལགས། ཏེ་ཨོ་རལ་སབ་མིའུ་ཀས་ཕའི་བྲོ་སིས་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཀེན་སར་ལུ་མ་འགྱུར་བའི་གི་ཧེ་མ་གི་གནས་སྟངས་འདི་ཨིན་ལགས་ནི་འདི། ཨ་ནི་ཨོ་རལ་སབ་མིའུ་ཀོས་ཕའི་བྲོ་སིས་ཀྱི་ཨ་ནེམ་ཅིག་གི་སྨན་བཅོས་འབད་ཚུགས་པ་ཅིན་ཏེ་ལེགས་ཤོམ་སྦེ་དྲག་འོང་ལགས། ཏེ་ད་ལྟོ་ཚུན་ཚོད་ང་བཅས་ཀྱིས་ལེགས་ཤོམ་སྦེ་དྲག་མི་ཡང་ཡོད་ལགས། ང་བཅས་ནཱ་ཟླཝ་རེ་ནང་འབད་བ་ཅིན་ཐིམ་ཕུག་གཙོ་བསྟེན་སྨན་ཁང་བཟུམ་ཅིག་ནང་འབད་བ་ཅིན་10་དང་15་གི་བར་ན་ལུ་ཨོ་རལ་སབ་མིའུ་ཀོས་ཕའི་བྲོ་སིས་དང་ཀེན་སར་ཨ་ནི་སྦེ་འོང་དོ་ཟེར་ཞུ་ནི། ཞིབ་དཔྱད་འབད་དོ། ལེགས་ཤོམ་སྦེ་འབད་དོ། དེ་ལས་སྨན་བཅོས་ཡང་འབད་དོ། ང་བཅས་ནཱ་འབད་མ་ཚུགས་མི་འདི་ཚུ་ང་བཅས་ཕྱི་ཁ་ལས་ཕར་ཡང་བཏང་དོ། ཏེ་ང་བཅས་མི་འདི་ཚུ་གིས་ག་ཅི་ཧ་གོ་དགོ་ཟེར་བ་ཅིན་ག་དེམ་ཅིག་སྦེ་ཁོང་རྡོག་མ་ཟ་མི་ཨིན། ཏམ་ཁུ་འཐུང་མི་ཨིན། ཆང་འཐུང་མི་ཨིན། ཡང་ཅིན་ཕྱི་ཁར་ཉི་མ་ནང་ཐོན་སྦེ་ལཱ་འབད་མི་ཨིན་པ་ཅིན་ཏེ་ཨ་ནི་བཟུམ་རྨ་ཐོན། ཡང་ཅིན་བཞེས་སྒོ་ལེགས་ཤོམ་སྦེ་ཟ་མ་བཏུབ། ཁ་ནང་ལས་སྦོ་ཏོ་སྐྱེ། ཁྲག་ཐོན། ཨ་ནི་བཟུམ་འབད་བ་ཅིན་ཉེ་འདབས་ཀྱི་སྨན་ཁང་ནང་འགྱོ་སྦེ་བརྟག་དཔྱད་ཨ་ནི་འབད་དགོ་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལས་ཕར་ཞིབ་དཔྱད་འབད་མི་འདི་ཚུ་ནང་ལུ་འདི་ཨ་ཙི་རནམ་སྦེ་ལག་ལེན་འཐབ་མི་འདི་ཚུ་ལུ་ཨ་ཙི་མངམ་སྦེ་འདུག་ཟེར་ཞུ་ནི། དེ་ཡང་ང་བཅས་ནང་ལུ་འབད་བ་ཅིན་རྒྱ་གར་རྒྱལ་ཁབ་སྦོ་ལོགས་ཁར་འབད་ནི་འདི་གིས་ཁོང་གི་པཱན་པ་རག་ས་ཀི་ལ་འདི་ཚུ་ང་བཅས་ཀྱིས་ཨ་ཙི་མངམ་སྦེ་ནཱ་ཐོབ་པས། རྡོག་མ་མ་ཟ་རུང་རྡོག་མ་ཟ་ནི་ཡོད་ག་ཟེརཝ་ད་རྡོག་མ་ཟ་ནི་མེད་ཟེར་སླབ་མས། དེ་འབདཝ་ད་པཱན་པ་རག་ས་ཀི་ལ་འདི་ཚུ་ཟ་ཡི་ན་ཟེར་བ་ཅིན་འདི་ཟ་ཡི་ཟེར་སླབ་མས། འདི་ག་ར་རྡོག་མ་གི་རིགས་ནང་ཚུད་འོང་ཟེར་ཞུ་ནི་ལགས། ཅིག་འདི་ཨ་ནི་ཧ་གོ་དགོ་ལགས། ཟླཝ་དྲུག་དེ་ཅིག་ཟ་མི་འདི་ཚུ་ཡང་ཨ་ནི་སྦེ་ཨོ་རལ་སབ་མིའུ་ཀོས་ཕའི་བྲོ་སིས་ཐོན་སྦེ་འོང་ཡི་ལགས། ང་བཅས་ཀེན་སར་ཐོབ་ནི་གི་ཉེན་ཁ་ཡོད་མི་ཨ་ནི་སྦེ་འོང་ཡི་ལགས། ད་དེ་སྦེ་སླབ་ད་ལུ་ལ་ལུ་ཅིག་གིས་ང་བཅས་ལུ་ཏེ་ག་དེ་སྦེ་སྨོ་ཏེ་ང་བཅས་ད་རྡོག་མ་ཟ་སྦེ་ད་ལོ་40་50་དེ་ཅིག་ཡར་སོ་ཡི། མ་ཐོབ། ག་དེ་སྦེ་སྨོ་ཟེར་སླབ་མི་ཡང་ཐོན་མས་ལགས། ཁྲེ་ཁྲེ་ར། དེ་འབདཝ་ད་དེ་འདི་ད་ཁོ་ར་སྟབས་ལེགས་སྟེས་དབང་གིས་སྦེ་ལེགས་ཤོམ་ཡོད་མས། སྒྲིང་སྒྲིང་སྦེ་ཡོད་མས། ཁོ་ར་གཟུགས་ཀྱི་སྟོབས་ཤུགས་འདི་ལེགས་ཤོམ་སྦེ་ཡོད་མས། ཨ་ནི་འབད་ནི་གིས་མ་ཐོབ་ཨིན་མས། དེ་འབདཝ་ད་ཁོང་གིས་མ་ཐོབ་ཟེར་སླབ་ད་ལུ་ད་གཞན་མི་འདི་ཚུ་གིས་མི་ཐོབ་ཟེར་འདི་མེན། ཏེ་འབད་ཚུགས་པ་ཅིན་མངམ་ཟ་མི་ཡོད་པ་ཅིན་ཨ་ཙི་ཨ་ཙི་རེ་སྦེ་ཕབ་སྦེ་སྤང་ཚུགས་པ་ཅིན་ལེགས་ཤོམ་ཨིན། ཏེ་མ་པ་ལས་ད་ཟ་ར་མ་ཟ་ཟེར་ལགས་ང་བཅས་ཀྱིས་སླབ་ནི་མེད་ལགས། ཨ་ནི་སྦེ་འབྱུང་ཟེར་ཏེ་ཨ་ནི་གི་རྟགས་མཚན་འདི་ཚུ་ཨ་ནི་སྦེ་ཨིན། ཡུན་རིངམོ་སྦེ་ཟ་བ་ཅིན་ཨ་ནི་སྦེ་འབྱུང་ཟེར་མི་འདི་ང་བཅས་ལུ་འགན་ཁུར་ཕོག་པས། ཨ་ནི་འདི་ང་བཅས་ཀྱིས་ཨ་ནི་འདི་ནདཔ་འདི་ལུ་ང་བཅས་ཀྱིས་ཨ་ནི་ལེགས་ཤོམ་སྦེ་སླབ་བྱིན་མི་ལགས། ཏེ་ད་རེས་ལམ་སྲོལ་གྱི་ལས་རིམ་ནང་ལུ་ཏེ་རྡོག་མ་པ་ཎི་བཙུགས་ནི་འདི་ང་བཅས་ར་གི་ལམ་སྲོལ་ནང་ལུ་མེད་ཐབས་མེདཔ་ཅིག་ཨིན་དགོ་པའི་གི་ཁུངས་དང་དགོས་པའི་གི་སྐོར་ལས་དང་ད་རེས་ནངས་པ་གསོ་བའི་གི་ཁ་ཐུག་ལས་འབད་བ་ཅིན་རྡོག་མ་ལོངས་སྤྱོད་པ་ཅིན་ཏེ་རང་གི་གཟུགས་ཁམས་འཕྲོད་བསྟེན་ལུ་གནོད་པ་ག་དེ་སྦེ་ར་ཡོདཔ་ཨིན་ན། དེ་སྒང་འབད་བ་ཅིན་ཏེ་རྡོག་མ་པ་ཎི་བཙུགས་ནི་འདི་ཚུ་ག་ཏེ་ལས་ར་ཐོབ་ནི་གི་སྲོལ་ཡོདཔ་ཨིན་ན། ད་རེས་ནངས་པ་ག་དེ་སྦེ་ར་ཐོབ་དོ་ཡོདཔ་ཨིན་ན། ཏེ་འདི་ཚུ་གི་སྐོར་ལས་ལམ་སྲོལ་གྱི་ལས་རིམ་ཅིག་བཟོ་སྟེ་གིས་སྦེ་རྒྱང་བསྒྲགས་ཞུ་མི་འདི་ཨ་ནེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། བཀའ་དྲིན་ཆེ། ད་ལྟོ་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ད་རེས་ཀྱི་ལམ་སྲོལ་གྱི་ལས་རིམ་བསྐྱར་ཞུ་ནང་ལུ་རྡོག་མ་རྒྱ་བཟའ་དབང་ཕྱུག་བྱ་ཤིང་བཀབ་སྟེ་བཀག། པ་ཎི་ཡིད་འཕྲོག་ལྷ་མོ་ཤོམ་དང་འབད་དེ་འབད། ཙུ་ན་ཀམ་ཆོས་འཛོམས་ཀ་ར་བཏང་སྟེ་བཏང་གེ་ཟེར་ཏེ་སླབ་ནི་ཡོདཔ་བཟུམ་སྦེ་ར་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་དང་ཕུ་ལས་ར་ང་བཅས་ར་གི་ཕམ་ཚུ་གིས་ཏེ་རྡོག་མ་འདི་ཚུ་སྤྲོ་ཟས་ཅིག་སྦེ་ར་ཏེ་ལོངས་སྤྱོད་དོ་ཡོད་མི་འདི་གི་སྐོར་ལས་སྦེ་ཏེ་ལས་རིམ་ཅིག་བཟོ་ཡོད་མི་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ལགས། ད་ལས་རིམ་འདི་ནང་ལུ་ཏེ་ང་བཅས་ར་རྡོག་མ་འདི་དང་ཕུ་ལས་ར་ཏེ་སྲོལ་བཟུམ་ཅིག་སྦེ་ཏེ་ཟ་སྲོལ་ཡོདཔ་ཨིན་པས། ཏེ་ཨིན་དེ་ར་འབད་རུང་དེ་དང་འབྲེལ་བའི་གི་ཏེ་ང་བཅས་ར་གསོ་བའི་གི་ཁ་ཐུག་ལས་ཏེ་གནོད་ཉེན་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ཏེ་ག་ར་གིས་ལེགས་ཤོམ་སྦེ་ར་གསན་གསནམ་འོང་ནི་གི་རེ་བ་ཡོད་ཟེར་ཞུ་ནི། ད་ཆུ་ཚོད་4་གི་འཕྲལ་གྱི་ལས་རིམ་འདི་རྒྱང་བསྒྲགས་ཞུ་རནམ་ད་ལུ་ཏེ་ད་རུང་རེ་ཅིག་སྐར་མ་14་དེ་ཅིག་གི་རྩིས་འདུག་ལགས། དེ་གི་ནང་འཁོད་ལུ་ཏེ་ཐུགས་སྤྲོ་བའི་གི་གླུ་གཞས་དང་གཞན་ལས་རིམ་ཚུ་ཏེ་རིམ་པ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཆུ་ཚོད་4་ལུ་འབད་བ་ཅིན་འཕྲལ་གྱི་ལས་རིམ་འདི་ཕུལ་འོང་ཟེར་ཞུ་ནི། ད་ད་ལྟོ་གི་ཞབས་ཁྲ་འདི་འབད་བ་ཅིན་བསོད་ནམས་དབང་འདུས་དང་ཀརྨ་དབང་མོ་གིས་འཐེན་ཏེ་ཡོད་མི་ཧིང་ཁ་ལུ་ན་ཟུག་ཡོད་ནད་དང་གདོན་གྱི་ན་ཟུག་མེན་ཟེར་མི་འདི་གསན་གནང་། ཨ་མ་ ད་ད་ལྟོ་འཇིགས་མེད་འཕྲིན་ལས་དང་ཨོ་རྒྱན་དབང་མོ་གིས་འཐེན་ཏེ་ཕུལ་མི་གི་ཞབས་ཁྲ་ཚེ་ཧེ་མ་ཟེར་མི་འདི་དེ་ཅིག་སྦེ་གསན་ཚར་ཡི། ད་ལྟོ་ར་འཕྲལ་གྱི་ལས་རིམ་འདི་རྒྱང་བསྒྲགས་མ་ཞུ་གི་ཧེ་མ་ལུ་ཏེ་འབྲུག་གི་སྲས་ཟེར་མི་གི་ཏེ་གླུ་གཞས་འདི་ཕུལ་དོ་ཟེར་ཞུ་ནི་ལགས། ག་ར་གིས་ཐུགས་སྤྲོ་བའི་གི་སྒོ་ལས་སྦེ་གསན་གནང་། རྒྱལ་ཁབ་ཆུང་ཀུ་ཅིག་འབྲུག་པ་ཚུ་གིས་དགའ་ཏོག་ཏོ་སྦེ་སྡོད་དགོ་མནོ་སི་སི། འཛམ་གླིང་རྒྱལ་ཁབ་གཞན་ཚུ་གིས་མི་ཤེས། དེ་གི་འགྱུར་བ་གིས་མེདཔ་བཏང་བཏངམ་མས། དབང་ཕྱུག་རྒྱལ་པོ་ཚུ་གི་ཐུགས་རྗེ་ལས་རྒྱལ་ཁབ་དགའ་ཤོས་ཀྱི་གྲངས་སུ་ཨིན། རྒྱལ་ཁབ་དགའ་ཤོས་ཀྱི་གྲངས་སུ་ཨིན། འདི་ངེ་ཚུ་གི་གསུང་ཅིག་ཨིན། འདི་ངེ་ཚུ་གི་གསུང་ཅིག་ཨིན། ཞིང་ཁམས་ནང་བཞུགས་མི་ལྷ་ཚུ། ད་རུང་ཚར་གཅིག་བཀའ་དྲིན་ཆེ། མ་འོངས་པའི་དགའ་སྤྲོའི་རྟགས་མཚན། རྒྱལ་ཁབ་ཀྱི་ནོར་བུ་རྒྱལ་སྲས་འཁྲུངས། དོན་དག་ཟབ་ཅིག་ཐོབ་ཅིག། དགའ་འཛོམས་བརྟན་མི་ཚེ་སྐྱོང་ནི་གི། སེམས་དགའ་ཡི་སེམས་དགའ་ཡི། འབྲུག་གི་སྲས་ཅན་འདི། སེམས་དགའ་ཡི་སེམས་དགའ་ཡི། འབྲུག་གི་སྲས་ཅན་འདི། ཤར་ལས་ཐོན་མི་ཉིམ་བདེ་སྐྱིད་ཀྱི་འོད་ཟེར། ཁ་ཚིག་ཤར་དོ་བཟུམ་སྦེ་ར། ཁ་ཚིག་ཤར་དོ་བཟུམ་སྦེ་ར། ལམ་སྟོན་མི་མེད་པ་ཅིན་མགུ་འཐོམ་སྦེ་ལུས་ནི་མས། མི་སེར་ཚུ་ལུ་ཟེར་ར་བཟུམ། མི་སེར་ཚུ་ལུ་ཟེར་ར་བཟུམ། འདི་ངེ་ཚུ་གི་གསུང་ཅིག་ཨིན། འདི་ དོན་དག་ཟབ་ཅིག་ཐོབ་ཅི། ག་བཟུམ་བསྟེན་མི་ཚེ་སྐྱོང་ནི་གི། སེམས་དགའ་ཡི་སེམས་དགའ་ཡི། འབྲུག་གི་སྲས་ཅན་འདི། སེམས་དགའ་ཡི་སེམས་དགའ་ཡི། འབྲུག་གི་སྲས་ཅན་འདི། སེམས་དགའ་ཡི་སེམས་དགའ་ཡི། འབྲུག་གི་སྲས་ཅན་འདི། སེམས་དགའ་ཡི་སེམས་དགའ་ཡི། ད་གི་གླུ་གཞས་འདི་དང་གཅིག་ཁར་ལུ་ཏེ་ཆུ་ཚོད་4་ཐོན་ཏེ་ཡོད། དེ་འབདཝ་ལས་ད་འཕྲལ་གྱི་ལས་རིམ་ཕྱོགས་བཞི་ནང་ལུ་ཐིམ་ཕུག་ཀ་ཇ་ཁྲོམ་ཁ་ལུ་དར་དཀར་ན་གི་མི་སེར་སོ་ནམ་པ་ཚུ་གིས་ཏེ་ཚོང་ཁང་ཅིག་སྒོ་ཕྱེ་སྟེ་ཡོད་པའི་གི་སྐོར་ལས་ལས་རིམ་ཅིག་ཚུ་ཡོད་མི་འདི་གསན་གནང་ཞུ་ནི། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྫོང་ཁ་སྙན་སེང་གི་ལས་རིམ་སྙན་གསན་ཞུ་མི་ག་ར་ལུ་ད་རེས་ཟླཝ་གི་འཕྲལ་གྱི་ལས་རིམ་ཕུལ་མི་དངོས་གྲུབ་དང་ཚེ་དབང་ང་བཅས་གཉིས་ཀྱི་ཁ་ཐུག་ལས་སྙན་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་ག་ནི་བ་ཁག་ཆེ་ཏོག་ཏོ་དང་ག་ནི་བ་སྤྲོ་བ་ཆེ་ཏོག་ཏོ་ཅིག་ཡོད་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་ང་བཅས་རའི་རྒྱལ་ཁབ་འདི་ཡར་རྒྱས་ཀྱི་གོམ་པ་གདོང་ཁར་སྤོ་བའི་སྒང་འབད་ནི་འདི་གིས་མི་སེར་བརྒྱ་ཆ་ལས་བཅའ་མང་ཤོས་ཅིག་སོ་ནམ་གྱི་ལཱ་ལུ་གཙོ་བོ་བཏོན་ཏེ་གི་སྦེ་སྒོ་ནོར་གྱི་ལཱ་ལུ་གཙོ་བོ་བཏོན་ཏེ་གི་སྦེ་ཏེ་དེ་སྦེ་སྡོད་མི་ལེ་ཤ་ཅིག་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ལུ་ང་བཅས་ག་ར་གི་ཁ་ཐུག་ལས་རྒྱབ་སྐྱོར་འབད་དགོཔ་འདི་ག་ནི་བ་གལ་ཆེ། ཏེ་དེ་སྦེ་རྒྱབ་སྐྱོར་མ་འབདཝ་འདྲཝ་ཅིག་འབད་བ་ཅིན་འདི་གིས་མི་སེར་སོ་ནམ་པ་མང་ཤོས་ཅིག་ལུ་ཐོ་ཕོག་ནི་མས་ལགས། ཏེ་མི་སེར་འདི་ཚུ་ལུ་ཐོ་ཕོག་པའི་སྒང་ལས་རྒྱལ་ཁབ་ཀྱི་ཞི་བདེ་དང་དགའ་སྐྱིད་ལུ་ཏེ་ཐོ་ཕོགཔ་ངེས་གཏན་ཨིན་པས་ཟེར་ཞུ་ནི། ད་ད་ལྟོ་བཟུམ་ཅིག་འབད་བ་ཅིན་དར་དཀར་ན་རྫོང་ཁག་དང་སོ་ནམ་སྡེ་ཚན་གྱི་ཁ་ཐུག་ལས་ཏེ་མི་སེར་ཉམ་ཆུང་འཚོ་བ་སྒོ་ནོར་དང་སོ་ནམ་ལུ་བརྟེན་སྡོད་མི་འདི་ཚུ་ལུ་རྒྱབ་སྐྱོར་བཟུམ་ཅིག་སྦེ་ཏེ་ཁོང་གི་ཐོན་སྐྱེད་འདི་ཚུ་ཚོང་འབྲེལ་འཐབ་ནི་གི་དོན་ལས་ཐིམ་ཕུག་ཀ་ཇ་ཁྲོམ་ནང་ལུ་ཁོང་གིས་ཚོང་ཁང་ཅིག་སྒོ་ཕྱེ་སྟེ་གི་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་དར་དཀར་ན་གི་སོ་ནམ་འགོ་དཔོན་ཀུན་ལེགས་དང་གཅིག་ཁར་ལུ་ཏེ་ཁོང་གིས་ཀ་ཇ་ཁྲོམ་ནང་ལུ་ཚོང་ལམ་ཅིག་དེ་སྦེ་སྒོ་ཕྱེ་དགོ་པའི་གི་གནས་སྐབས་ག་དེ་སྦེ་ཐོབ་ཅི་ག། ཏེ་འདི་ཚོང་ལམ་འདི་ལེགས་ཤོམ་འགྱོ་བཏུབ་འདྲཝ་ཅིག་འབད་བ་ཅིན་ཁོང་རའི་གི་ཁ་ཐུག་ལས་ནཱ་ལས་ཕར་ད་རུང་འཕྲོ་མཐུད་དེ་གི་སྦེ་མི་སེར་འདི་ཚུ་གི་ཕྱག་ག་དེ་སྦེ་ཞུ་ན། ཏེ་མི་སེར་འདི་ཚུ་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་འདི་ནང་ལུ་འབད་དགོཔ་བཅའ་དགོཔ་དང་ཏེ་མི་སེར་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་གནང་དགོཔ་ག་དེ་སྦེ་ཡོད་ག། འདི་གུ་གཞི་བཞག་སྟེ་གི་སྦེ་དྲི་བ་དྲིས་ལན་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ལགས་སོ། དང་པ་ར་སོ་ནམ་འགོ་དཔོན་གྱིས་ང་གིས་ནཱ་ལས་ཞུ་མི་འདི་ག་དེ་སྦེ་གསན་ཚུགས་པས་གོ་ལགས། གོ་ཡི་ལགས། ལགས། ད་དང་པ་ར་ང་བཅས་ར་ཐོན་སྐྱེད་ཀྱི་སྐོར་ལས་མ་འགྱོ་བའི་གི་སྔོན་མ་ཏེ་དར་དཀར་ན་རྫོང་ཁག་ནང་ལུ་ཏེ་ད་ལྟོ་བཟུམ་ཅིག་གི་གནས་སྟངས་ལུ་ཆ་བཞགཔ་འདྲཝ་ཅིག་འབད་བ་ཅིན་མི་སེར་འདི་ཚུ་གིས་སོ་ནམ་གྱི་ཐོན་སྐྱེད་ག་ཅི་ག་ཅི་ར་ཁོང་རའི་གི་ཁ་ཐུག་ལས་བཙུགས་ཏེ་གི་སྦེ་ཚོང་འབྲེལ་འཐབ་ནི་ཡོད་ག། ཨ་ནི་གི་སྐོར་ལས་དང་པ་ར་ཅིག་ར། ལགས་སོ་ལགས། ད་ང་བཅས་ཀྱི་ནཱ་འདི་ད་སོ་ནམ་གྱི་འདི་ཐོན་སྐྱེད་ཏེ་ག་ནི་ཐོན་ཟེར་ཞུ་ནི་ཨིན་ལགས། ད་ལགས། ཤིང་འབྲས་ཀྱི་རིགས་དེ་ལས་ད་ཚོད་བསྲེ་གི་རིགས་དེ་ལས་ད་འབྲུ་སྣ་དགུ་ག་ར་ད་ཚོགས་པའི་གི་ས་གོ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ས་གོ་ལས་བྱས་པ་ཅིན་ད་མར་ལྷ་མོའི་རྫིང་ཁ་ལས་ང་བཅས་ནཱ་དར་དཀར་ན་ཁ་ཐུག་ཚུན་ཚོད་འབདཝ་ད་ཏེ་ད་ནི་ཏེ་ཤིང་འབྲས་འདི་ཏེ་ཧམ་པ་མ་འདྲཝ་ལེ་ཤ་ཐོན་འོང་ལགས། ཏེ་ད་ལྟོ་ང་བཅས་ཀྱི་དཀའ་ངལ་ཅིག་ར་ཚོད་བསྲེ་དང་ཨ་ནི་ཚུ་གི་ནང་ལུ་ཏེ་ཚོང་འབྲེལ་གྱི་དཀའ་ངལ་ཐོན་ལས་བརྟེན་ཏེ་ད་ཨ་ནི་གི་དོན་ནང་ང་བཅས་ཀྱིས་ལགས་ཏེ་ཨ་ནི་ཁར་བརྩོན་ཤུགས་བསྐྱེད་དེ་འབད་བ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ཏེ་དར་དཀར་ན་རྫོང་ཁག་ནང་ལུ་ཚོད་བསྲེ་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་འབྲུ་སྣ་གི་རིགས་འབད་དེ་འབད་ཟེར་ཅི་རུང་ག་ནི་བ་ཚོགས་པའི་གི་ཏེ་རྫོང་ཁག་ཅིག་ཨིན་པས་ཟེར་ཞུ་ནི་ལགས། ཨིན་རུང་ད་ལྟོ་བཟུམ་ཅིག་འབད་བ་ཅིན་མི་སེར་འདི་ཚུ་གིས་ཁོང་རའི་གི་དངུལ་ཐོག་སྨོ་ལགས་ཏི་རུ་བཟོ་ནི་གི་དོན་ལས་ཏེ་ཐོན་ཁུངས་ཆེ་བའི་གི་དངུལ་ཐོག་འདི་ར་ག་དེ་སྦེ་ཆ་བཞག་དོ་ག་ཅིག་ལགས་ད་རེས་ནངས་པ། ད་ང་བཅས་ནཱ་ལུ་འབད་བ་ཅིན་ད་གཅིག་འདི་ཐལ་ལུ་འདི་ཨིན་ལགས། དེ་ལས་ལགས། ཏེ་གཅིག་ཨ་ལན་ཇི་ཨིན་ལགས། ཏེ་ད་སྔོན་མ་འབད་བ་ཅིན་ཨ་ནི་ཨིན་ན་ཏེ་ཁོང་མི་སེར་ག་ར་ཏེ་ཨ་ནི་འཚོ་བ་ཨ་ནི་ལུ་སྐྱོང་སྟེ་འདུག་ཟེར་ཞུ་ནི་ཨིན་ལགས། ལགས། ད་ད་རེས་ནངས་པ་འབད་བ་ཅིན་ད་ང་བཅས་ཀྱི་ད་ནཱ་ལུ་ཚོད་བསྲེ་གི་ནང་ཅིག་ད་ཤུགས་འདི་ཚོད་བསྲེ་ནང་བཏོན་དོ་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཀྱི་ས་ག་ནང་ལུ་ལགས། ལགས། དེ་ལས་ཏེ་རྡོག་མ་མར་ཀ་ལི་ཁོ་ལ་བཟུམ་ཅིག་འབད་བ་ཅིན་མར་ལྷ་མོའི་རྫིང་ཁ་གི་ས་གོ་ནང་འབད་བ་ཅིན་ཏེ་རྡོག་མ་ཏེ་ཨ་ནི་ཚུ་ནང་ཁོང་གི་ཤུགས་ཨ་ནཱ་ལུ་བཏོན་དོ་ཟེར་ཞུ་ནི་ཨིན་ལགས། དེ་ལས་ད་ཁ་ཐུག་ལུ་ཅིག་ང་བཅས་ཀྱི་ད་སེམས་ཅུམ་གྱི་ནང་ལགས། ཏེ་རོགས་ དཱལ་དཱལ་ཟེར་སླབ་མས་ལགས། དཱལ་ནང་ཤུག་བཏོན་དོ་ཟེར། ལགས། ཨ་ནི་ཅིག་ནང་ཁོང་གིས་ད་ལྟོ་ཤུག་འདི་ཨ་ནཱ་ཡོད་ཟེར་ཞུ་དོ་ཨིན་ལགས། ལགས་ལགས། ད་ང་བཅས་ར་དར་དཀར་ན་རྫོང་ཁག་ལུ་མི་སེར་སོ་ནམ་པ་འདི་ཚུ་གི་ཁ་ཐུག་ལས་ཁོང་ར་གི་ཏེ་སོ་ནམ་གྱི་ཐོན་སྐྱེད་མ་འདྲཝ་མ་འདྲཝ་འདི་ཚུ་བཙུགས་ཏེ་གི་སྦེ་ཏེ་དེ་སྦེ་ཚོང་འབྲེལ་འཐབ་ནི་གི་མནོ་བསམ་ཡོད་དེ་འབད་ཟེར་ཅི་རུང་ཏེ་ཚོང་ལམ་ཅིག་མེད་པའི་གི་སྟབས་མ་བདེཝ་འདི་ཧེ་མ་ལས་ར་ཐོན་ཏེ་འདུག་པ་ལགས། ཨིན་རུང་ད་རེས་ནངས་པ་ཏེ་རྫོང་ཁག་གི་ཁ་ཐུག་ལས་ཏེ་རྫོང་ཁག་སོ་ནམ་འགོ་དཔོན་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་ཕྱག་ལཱ་འདི་ཚུ་མ་ཐུབ་ཐུབ་སྦེ་གནང་སྟེ་གི་སྦེ་ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ནཱ་རྒྱལ་ས་ལུ་ཀ་ཅ་ཁྲོམ་ཁ་ལུ་ཚོང་ལམ་ཅིག་སྒོ་ཕྱེ་སྟེ་ཡོད་པའི་གི་སྐོར་ལས་ཏེ་ལོ་རྒྱུས་འདི་ཚུ་དང་གནས་ཚུལ་འདི་ཚུ་དེ་སྦེ་གོ་ཡི། ད་ཨ་ནི་འབདཝ་ད་ཨ་ནི་ཚོང་ལམ་འདི་དམིགས་གཏད་ག་ཅི་ལུ་གཞི་བཞག་སྟེ་གི་སྦེ་ཏེ་ནཱ་ལུ་སྒོ་ཕྱེ་ཡི་ག་གི་སྐོར་ལས་ཅིག་ལགས་དང་པ་ར། ལགས་སོ་ལགས། ཨ་ནི་ད་ང་བཅས་ཡར་ཀ་ཅ་ཁྲོམ་ནང་ཚོང་འབྲེལ་གྱི་ཨ་ནི་ས་གོ་ཅིག་ཁ་མ་ཕྱེ་སྔོན་མ་ར་ང་བཅས་ར་ནཱ་དར་དཀར་ནང་ལུ་མར་དར་དཀར་དཔེ་ལ་སྦེ་ཨེབ་སབ་པྲོ་ཇེཀཊ་ཟེར་ཅིག་ལས་འགུལ་ཅིག། ལགས། ཨ་ནི་གི་ཁ་ཐུག་ལས་སྦེ་ང་བཅས་མར་ཕར་མ་སེལསི་ཨའུཊ་ལེཊ་ཟེར་སླབ་སྦེ་མར་ལས་ཅིག་ཕྱེ་སྟེ་ཡོད་པས་ལགས་ད་ཅི། ལགས། ད་ཨ་ནི་ཕྱེ་སྦེ་འབདཝ་ད་ཏེ་ནཱ་ལུ་ཤུགས་སྦེ་གནམ་མེད་ས་མེད་བཙོང་ས་གི་ཏེ་ཚོང་འབྲེལ་ཅིག་སྦོམ་སྦེ་འགྱོ་མ་བཏུབ་ལགས། ག་ཅི་སྨོ་ཟེར་བ་ཅིན་ཏེ་ནཱ་འདི་བཙོང་མི་མང་ཉོ་མི་ཉུང་མས་པ་ལགས། ཏེ་ཨ་ནི་ད་ལེགས་ཤོམ་སྦེ་འགྱོ་དགོ་པ་ཅིན་ཏེ་མི་རློབས་མང་ས་བཀལ་དགོ་པས་ལགས། ལགས། ད་མི་རློབས་མང་ས་བཀལ་ནི་གི་ཏེ་ཐབས་ཤེས་ལུ་སྦེ་ང་བཅས་ཀྱིས་ཡར་ཏེ་ཐིམ་ཕུག་ཀ་ཅ་ཁྲོམ་ནང་ལུ་ང་བཅས་ཀྱིས་ས་གོ་ཅིག་ལེན་སྦེ་ཏེ་ཨ་ནི་ནང་ནཱ་གི་དེ་གིས་ཡར་ད་བཏང་ནི་སྦེ་ནཱ་བཙོང་མ་ས་མི་ཚུ་ཡར་ལུ་བཏང་ནི་སྦེ་ཏེ་ད་ཨ་ནི་གི་དོན་ལུ་ང་བཅས་ཡར་ཕྱེ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་སོ་ནམ་གྱི་ཐོན་སྐྱེད་ཟེར་ག་ལས་འདི་ནང་ལུ་ཏེ་སྒོ་ནོར་ལས་ཐོན་པའི་གི་ཐོན་སྐྱེད་མར་དར་སིལ་འདི་ཚུ་ཚུད་ནི་ཨིན་ན། ཡང་ཅིན་ཏེ་སོ་ནམ་གྱི་ཐོན་སྐྱེད་ཚོད་བསྲེ་ལ་སོགས་པ་འདི་ཚུ་རྐྱངམ་ཅིག་ཚུད་ནི་ཨིན་ན་ག་དེ་སྦེ་སྨོ་ལགས། ཨ་ནི་གི་ཐད་ཁར་ལགས། ད་ཨ་ནི་ལགས་སོ་ནམ་ཟེརཝ་ད་ང་བཅས་སོ་ནམ་གྱི་ཐོན་སྐྱེད་རྐྱངམ་ཅིག་མེན་ལགས། ད་ནཱ་ལུ་སྒོ་ནོར་གྱི་ཚུད་འོང་ལགས། སྒོ་ནོར་གྱི་མར་དར་དཀར་དཔེ་ལ་ཡང་དེ་སྦེ་ར་གོ་སྐབས་འདྲ་འདྲ་ཕུལ་ཏེ་ཡོད་ལགས་མི་སེར་ལུ། ལགས། དེ་ལས་དེ་དང་འཁྲིལ་འཁྲིལ་བའི་གི་ང་བཅས་ར་ད་ཨ་ནི་ནགས་ཚལ་ནང་ལས་ཐོན་མི་གི་བཙོང་ཤོག་ལགས། ལགས། དཔེ་འབད་བ་ཅིན་པ་ཚྭ་ཨིན་པས་འདམ་རུ། དེ་ལས་ཏེ་ཚྭ་བཟོ་གི་ལཱ་འདི་ཚུ། དེ་ལས་གཡུས་ཁར་ཁོང་གིས་ཏེ་ཨ་ནི་ཁོང་ར་གི་གཡུས་ཁར་འཐག་མི་གི་སྐེ་རགས་དཀྱི་རགས་ཨ་ནི་ཚུ་ང་བཅས་ཀྱིས་ཏེ་ད་ཨིང་སྐད་ནང་འབད་བ་ཅིན་ཧེན་ཌི་ཀརེཕཊ་ཨིན་མས་པ་ལགས། ལགས། ཨ་ནི་ཚུ་ང་བཅས་གོ་སྐབས་ཕུལ་ཏེ་ཡོད་ལགས། ཨ་ནི་ད་ང་ནཱ་ལས་ཐོན་མི་གི་ཐོན་སྐྱེད་ག་ཅི་ར་ཐོན་རུང་ཏེ་ཨ་ནི་བཙོང་ས་གི་ས་གོ་སྦེ་ཏེ་ཨ་ནི་སྦེ་གི་དོན་ལུ་ང་བཅས་ཀྱིས་ཏེ་ཕུལ་མི་ད་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཨ་ནི་ཐོན་སྐྱེད་འདི་ཚུ་ཏེ་ནཱ་ཀ་ཇ་ཁྲོམ་ནང་ལུ་བཙོང་པར་འོངམ་ད་ལུ་ཡང་ཅིན་མེན་ཏེ་མི་སེར་ཁོང་ར་དོན་རྐང་བཙུགས་ནཱ་འོང་སྟེ་གི་སྦེ་ཀ་ཇ་ཁྲོམ་ནང་བཙོང་ནི་སྦེ་སྨོ། ཡང་ཅིན་ཏེ་རྒེད་འོག་གི་ཁ་ཐུག་ལས་སྨོ་ལགས། ཡང་ཅིན་རྫོང་ཁག་གི་ཁ་ཐུག་ལས་མི་སེར་ལས་ཏེ་ཐོན་སྐྱེད་འདི་ཚུ་བསྡུ་ཞིནམ་ལས་ནཱ་འབག་འོང་སྟེ་གི་སྦེ་ཚོང་འབྲེལ་ག་དེ་སྦེ་འཐབ་སྨོ་ལགས། ད་ཚོང་འབྲེལ་འདི་ཨ་ནི་མེན་ལགས། ད་ཁོང་ར་མི་སེར་རེ་རེ་བཞིན་དུ་སྦེ་འགྱོ་མི་དགོ་ལགས། ལགས། ད་མི་སེར་རེ་རེ་བཞིན་དུ་སྦེ་འགྱོ་དགོ་པ་ཅིན་དེ་ལས་ཏེ་ག་ར་གིས་ག་ར་གི་ནང་ལས་ཀྱི་ཁ་ད་ལ་ཏེ་འབོ་ང་ལས་ཏེ་ཁོང་ལུ་ཧེང་སྐལ་ར་ཏི་རུ་མངམ་འགྱོ་ནི་མས་པ་ལགས། ལགས། ད་ཨ་ནི་མི་འོང་ནི་གི་དོན་ལུ་ང་བཅས་མར་ལུ་ད་ཕར་མ་སེལསི་ཨའུཊ་ལེཊ་ཟེར་ཁོང་གི་མི་སེར་གྱི་ཁོང་ར་གི་ཚོང་ཁང་འདི་ཕུལ་མི་འདི་གིས་ཏེ་ཁོང་ར་སྡེ་ཚན་ཅིག་ཡོད་པས་ལགས། ལགས། ད་ཨ་ནི་ཁོང་གིས་ནཱ་ཁོང་ལུ་སྤྲོད་དེ་ཁོང་གིས་སྦེ་ཚོང་འབྲེལ་ཁོང་གིས་འཐབ་འོང་ལགས། ཏེ་མར་བཙོང་ཚུགས་པ་ཅིན་བཙོང་བཙོང་མ་ཚུགས་པ་ཅིན་ཨ་ནི་ཧང་ཇོ་འདི་ཏེ་འབག་སྟེ་ཡར་ཏེ་ཀ་ཇ་ཁྲོམ་གྱི་ས་གོ་ནང་ལུ་སྦེ་ཏེ་དོ་རུང་ཡར་བཙོང་སྡོད་མི་ཅིག་ཡོད་ལགས། ཁོང་ལུ་ཨ་ནི་ལུ་སྤྲོད་སྦེ་འབདཝ་ལས་མི་སེར་ཁོང་ར་རེ་རེ་བཞིན་དུ་འགྱོ་མི་དགོ་ལགས། ཏེ་ཁོང་གིས་སྦེ་འགོ་འདྲེན་འཐབ་སྟེ་ཏེ་བོང་མངམ་སྦེ་ཡོད་པ་ཅིན་ཁོང་ག་རི་བདའ་སྟེ་ར་ཁོང་ར་གི་ས་གོ་ནང་འོང་སྦེ་ལེན་པར་འོང་ལགས། ལགས། ཏེ་ཡར་བཙོང་ནི་ཚུ་ཡོད་པ་ཅིན་ཏེ་དེ་དང་འཁྲིལ་ཞིནམ་ལས་ཁོང་ར་ཁ་སླབ་སྦེ་མར་སྐྱེལ་འོང་ནི་ཨིན་ན་ཡར་ལེན་པར་འགྱོ་ནི་ཨིན་ན་ཨ་ནི་ཁོང་ར་གིས་ཏེ་ཁོང་ར་ནང་འཁོད་ནང་ཁ་སླབ་ཞིནམ་ལས་སྦེ་སྟབས་བདེ་ཏོག་ཏོ་སྦེ་ཏེ་ཨ་ནི་སྦེ་ཚོང་འབྲེལ་ད་ཨ་ནི་སྦེ་འཐབ་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་ང་བཅས་ར་མི་སེར་ཉམ་ཆུང་ཏེ་སོ་ནམ་གྱི་ཞིང་ལཱ་ལུ་གཙོ་བོ་བཏོན་སྡོད་མི་འདི་ཚུ་གིས་ཁོང་ར་གི་དམིགས་གཏད་གཙོ་བོ་གཙོ་བོ་འདི་ར་ཏེ་ཞིང་ཁ་སོན་གཅིག་ལས་མ་བཏབ་སྟེ་འབད་ཟེར་ཅི་རུང་འདི་ནང་ལས་ཏེ་ཐོན་སྐྱེད་ཅིག་རང་གིས་ཚོང་འབྲེལ་འཐབ་སྟེ་གི་སྦེ་མི་ཚེ་ནང་ལུ་ཏེ་ཨ་ཙི་ཙི་ཕན་ཐོགས་ཚུགས་པ་ཅིན་ཟེར་ཏེ་བུ་གཞི་བུམོ་འདི་ཚུ་རྐང་ཐང་དྲང་ཚུགས་པ་ཅིན་ཟེར་ཏེ་དེ་སྦེ་མནོ་བསམ་བཏང་སྟེ་གི་སྦེ་ཕྱག་ལཱ་གནང་མི་ཙང་ཙ་ར་ཨིན་པས་ལགས། ད་ཨ་ནི་འབདཝ་ད་རྫོང་ཁག་སོ་ནམ་སྡེ་ཚན་གྱི་ཁ་ཐུག་ལས་ཕྱག་ལཱ་འདི་ཚུ་མ་ཐུབ་ཐུབ་སྦེ་གནང་སྟེ་མི་སེར་ཉམ་ཆུང་དཀའ་སྡུག་ཕོག་སྡོད་མི་འདི་ཚུ་ལུ་རྒྱབ་སྐྱོར་མ་ཐུབ་ཐུབ་སྦེ་མཛད་དེ་གི་སྦེ་ཏེ་དེ་བཟུམ་གྱི་ཕྱག་ལཱ་གནང་སྟེ་འདུག། ད་མི་སེར་སོ་ནམ་པ་འདི་ཚུ་ལས་ནཱ་གི་ཐོན་སྐྱེད་འདི་ཚུ་བསྡུ་བར་འགྱོཝ་ད་ལུ་ཡང་ཅིན་ཐོན་སྐྱེད་འདི་ཚུར་ལེན་ཏི་རུ་འདི་ནང་ར་སྤྲོདཔ་སྨོ། ཡང་ཅིན་ཚོང་འདི་བཙོང་ཚར་ཞིནམ་ལས་འདི་གི་བསྟུད་མར་སྤྲོདཔ་སྨོ་ལགས། ཨ་ནི་འདི་ད་ང་བཅས་ཀྱིས་ཏེ་ཁོང་བསྡུ་ལེན་འབད་མི་ཚུ་ལུ་ཨིན་རུང་མེན་རུང་སྤྲོད་དགོ་ཟེར་ཞུ་ནི་མེད་ལགས། ལགས། ཏེ་ཤུལ་མ་སྤྲོད་ད་ཟེར་ང་བཅས་ཀྱིས་ཞུ་ནི་མེད། ཨ་ནི་ཁོང་ར་གཉིས་ཀྱི་ནང་ལུ་འགྱོ་འོང་ལགས། ཉོ་མི་དང་བཙོང་མི་གི་ནང་ལུ། ལགས། ཏེ་ད་ཉོ་མི་འདི་གིས་ཁོང་ནང་ཏི་རུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཁོང་སྤྲོད་དེ་འགྱོཝ་མས། ཏེ་མེད་པ་ཅིན་ ད་ལྟོ་གི་ཁོང་གི་ཐོན་སྐྱེད་འདི་འབག་འགྱོ་ཧབ་ཏ་ཤུལ་མ་ཏོ་ར་ཁོང་ནང་འོངམ་ད་སྔོན་མ་གི་ག་དེམ་ཅིག་སྤྲོད་ནི་ཡོད་མ་ཨ་ནི་སྤྲོད་ཡོད་པས། ཏེ་ཨ་ནི་སྦེ་ཏེ་ཁོང་ནང་ཚོང་འབྲེལ་འདི་མང་ཤོས་ར་ད་ལྟོ་ཨ་ནི་ནང་ཨ་ནི་སྦེ་འཐབ་དོ་ཟེར་ཞུ་ནི་ཨིན་ལགས། ཨ་ནི་འབད་བ་ཅིན་ཏེ་ཁོང་ཏི་རུ་སོ་སོ་སྦེ་གཞན་མི་ཁ་ལས་འཚོལ་མི་དགོ་པས། ཏེ་ཁོང་ར་ནང་འཁོད་ནང་ར་ཅིག་ཅིག་ཏེ་དཀའ་ངལ་འདི་ཨ་ནི་སྦེ་སེལ་ཏེ་འགྱོ་བཏུབ་པས་ཟེར་ལགས། ལགས། ད་དར་དཀར་ན་རྫོང་ཁག་གི་ཁ་ཐུག་ལས་ཏེ་ད་ལྟོ་ནཱ་ཀ་ཇ་ཁྲོམ་ནང་ལུ་མི་སེར་འདི་ཚུ་གི་དོན་ལས་ཏེ་ཚོང་ལམ་ཅིག་སྒོ་ཕྱེ་འབདཝ་ད་ལུ་ཁོང་ར་གི་ཁ་ཐུག་ལས་འོང་འབབ་བཟོ་ནི་གི་ཏེ་གནས་སྐབས་གནམ་མེད་ས་མེད་ལེགས་ཤོམ་ཅིག་ཨིན་པས། ཁོང་ར་ལུ་གནམ་མེད་ས་མེད་ཕན་ཐོགས་ནི་མས་ལགས་ལས་རིམ་འདི་གིས། ཨིན་རུང་ཏེ་ཨ་ནི་བཟུམ་གྱི་ལས་རིམ་འདི་དར་དཀར་ན་རྫོང་ཁག་ཡང་ཅིན་སོ་ནམ་སྡེ་ཚན་འབད་རུང་འདྲ་ཡང་ཅིན་རྫོང་ཁག་བདག་སྐྱོང་གི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ཧེ་མ་ལས་ཨ་ནི་བཟུམ་གྱི་ཚོང་ལམ་སོ་སོའི་སྒོ་ཕྱེ་སྟེ་ཡོད་ག་ཡང་ཅིན་ད་རེས་འགོ་དང་པ་སྨོ་ལགས། ད་ང་བཅས་ཀྱི་ནང་ན་འདི་ང་བཅས་ར་གི་གནས་སྐབས་ལེ་ཤ་ཅིག་ཨིན་པས་ལགས། ལགས། ཏེ་དཔེ་འབད་བ་ཅིན་ནཱ་ལས་ཐིམ་ཕུག་ལས་འབག་སྟེ་དར་དཀར་ན་ལས་འབག་སྟེ་ཐིམ་ཕུག་འགྱོ་མི་གི་ཁོང་ཨ་ལུ་ཁོང་གཞོནམ་བུ་ཚུ་གཞོནམ་ཚུ་རུང་ག་རི་ཡོད་མི་ཚུ་ཏེ་ནཱ་ལས་བསྡུ་ལེན་འབད་ཐིམ་ཕུག་ལས་ཕར་བཙོང་པར་འགྱོ་སྦེ་ཏེ་ཁོང་ར་གིས་ཡར་བཙོང་སྤྲོད་སའི་གི་ས་གོ་འདུག་ལགས། ལགས། ད་ཨ་ནི་ཚུ་ནང་ལུ་ལ་ལུ་གིས་ཐིམ་ཕུག་བསྐྱལ་ལ་ལུ་དབང་འདུས་བསྐྱལ་ལ་ལུ་སྤུ་ན་ཁ་བསྐྱལ་སྦེ་ཁོང་ར་རང་ས་གི་བསྐྱལ་སའི་གི་ས་གོ་འདུག། ཨ་ནི་སྦེ་ཚོང་འབྲེལ་ཨ་ནི་སྦེ་འཐབ་སྟེ་ཡོད་ལགས། ཏེ་ཡར་ལུ་ཏེ་ང་བཅས་ཀྱིས་ཚོང་ཁང་སྦེ་ཏེ་སྔོན་མ་འགོ་འདྲེན་མ་འཐབ་ཟེར་ཞུ་ནི་ཨིན་ལགས། ལགས། དེ་འབདཝ་ད་ད་ལྟོ་ད་སྔོན་མ་བཟུམ་སྦེ་བཀྲམ་སྟེ་སྡོདཔ་ད་དཀའ་ངལ་འདི་ཡར་ཚུ་གིས་ལེན་མ་བཏུབ་པ་ཅིན་དེ་ལས་ཁོང་གིས་ཡར་བསྐྱལ་མི་ཚུགས་པས་ལགས། ཡར་བསྐྱལ་མ་ཚུགསཔ་ད་དེ་ལས་ནཱ་ལཱ་འབད་མི་ཚུ་ནཱ་ཁོང་གི་ཐོན་སྐྱེད་འདི་ཚོང་འབྲེལ་འབད་མ་ཚུགས་པས། ཨ་ནི་དཀའ་ངལ་ཅིག་ཐོནམ་མས་པ་ལགས། ལགས། ཏེ་ཨ་ནི་འབད་ནི་གིས་དེ་ལས་ང་བཅས་དུས་ཅི་འགོ་དང་པ་ཏེ་ད་ག་དེ་སྦེ་འགྱོ་བཏུབ་ག་ཟེར་ཏེ་ཨ་ནི་ཅིག་ཡར་ཞུ་ཡི་ཟེར་ཞུ་ནི་ཨིན་ལགས། ལགས། ད་ཧེ་མ་འབད་བ་ཅིན་ཨིན་པས་ལགས། ཏེ་རྫོང་ཁག་སོ་སོ་དང་རྒེད་འོག་སོ་སོ་ནང་ཕར་འབད་དེ་འབད་ཟེར་ཅི་རུང་གཞོན་སྐྱེས་སྡེ་ཚན་སྦེ་འཐོན་ཏེ་གིས་ཏེ་ཁོང་གི་ཐོན་སྐྱེད་འདི་ཚུ་མི་སེར་ལས་བསྡུ་སྟེ་གིས་སྦེ་ཏེ་གདོང་ཁ་ལས་ཕར་ཡོད་པའི་གི་སྨོ་ཡང་ཅིན་ཐག་རིང་ས་ལས་ཕར་ཡོད་པའི་གི་ཚོང་ཁང་འདི་ཚུ་ནང་ལས་ཕར་ཏེ་ཁོང་གི་ཐོན་སྐྱེད་འདི་ཚུ་དེ་སྦེ་བཙོང་ས་ལེ་ཤ་གིས་ར་མཛད་མཛདཔ་འོང་ལགས། ད་ཨ་ནི་འབདཝ་ད་ཕར་དར་དཀར་ན་བཟུམ་ཅིག་འབད་རུང་ཏེ་གཞོན་སྐྱེས་དེ་སྦེ་ཚོང་འབྲེལ་འཐབ་སྟེ་གིས་སྦེ་སྡོད་མི་ལེ་ཤ་ཅིག་འདུག། ད་ནཱ་གིས་ཨ་ནི་བཟུམ་འདི་ཚུ་འགོ་འདྲེན་འཐབ་འབདཝ་ད་ཁོང་གི་ཁ་ཐུག་ལས་ད་ང་བཅས་ཀྱི་ཚོང་ལམ་འདི་མེད་སྨ་རེ་ཟེར་བའི་གི་སྟབས་བདེཝ་མ་བདེཝ་རེ་བཤད་ནི་མིན་ནུག་ག་ལགས། དེ་འདི་ཁོང་ར་ཨ་རྟག་ཧ་ལུགས་སྦེ་ཚོང་འབྲེལ་འཐབ་སྡོད་མི་ཚུ་ང་བཅས་སྤྲོ་ནི་མེད་ལགས། ལགས། ཏེ་ཁོང་ར་རོགས་སྔོན་མ་ལས་ཀྱི་ཡར་ལེན་མི་ཡོད་པ་ཅིན་ཁོང་ར་དེ་ནང་ར་སྤྲོད་ནི། ཏེ་ལེན་མི་མེད་པ་ཅིན་ཏེ་ད་ཨ་ནི་འདི་ང་བཅས་ཀྱིས་གོ་སྐབས་སོ་སོ་ཅིག་སྦེ་ཁོང་ཨ་ནི་བཙོང་སའི་གི་ས་གོ་སོ་སོ་ཅིག་སྦེ་བཟོ་སྟེ་ཨིན་ལགས། ལགས། ད་སོ་ཅིག་ནཱ་ཨིན་ན་ཏེ་ང་བཅས་གཞན་མི་གི་ཅ་ལ་མི་བཙོང་པ་ལགས། ནང་འདྲེན་འབད་མི་ཅ་ལ་ཅིག་མི་བཙོང་། ལགས། ད་ཨིན་ང་བཅས་མི་གི་ས་གོ་ནང་འདི་ང་བཅས་ར་དར་དཀར་ནང་ལས་ཐོན་མི་གི་ཐོན་སྐྱེད་ཙམ་ཅིག་བཙོང་ནི་དེ་གིས་ཏེ་ད་ཐིམ་ཕུག་ལུ་བཞུགས་མི་ཚུ་གིས་ཉོ་བཞུགས་མི་ཚུ་གིས་ཏེ་ཨ་ནཱ་ལུ་མར་ལས་ཀྱི་ནང་འདྲེན་འབད་མི་གི་སླ་བསྲེ་སྦེ་རྩ་ལས་མེད་པར་ང་བཅས་ར་ད་གཡུས་ཁ་ལས་ཐོན་མི་གི་ཐོན་སྐྱེད་འདི་ཙམ་ཅིག་ཨིན་པས་ཟེར་གི་ཏེ་ད་ཨ་ནི་ཚོར་སྣང་ཐོན་སྦེ་ཏེ་ཉོ་མི་མངམ་ཡོད་པ་ཅིན་ཏེ་ཁོང་གིས་ཨ་ནཱ་ལུ་བཙུགས་ནི་གི་གོ་སྐབས་ཏེ་ས་གོ་ཅིག་སྦེ་བཟོ་སྟེ་ཨིན་ལགས། ལགས། ཏེ་ད་གཞན་མི་ཚུ་ང་བཅས་ཀྱིས་དཀྲོག་ཞིནམ་ཨིན་རུང་མེན་རུང་ཨ་ནཱ་བཙུགས་དགོ། གཞན་མི་ནང་སྤྲོད་ནི་མེད་ཟེར་ང་བཅས་ཀྱིས་དེ་ནང་ལུ་ཏེ་ཨ་ནི་སྔོན་མ་ལས་ཡོད་མི་གི་ལམ་ཁོང་ར་གི་ཚོང་ལམ་འདི་ང་བཅས་ཀྱིས་དཀྲོག་ནི་མེད་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ར་དར་དཀར་ན་རྫོང་ཁག་གི་ཁ་ཐུག་ལས་ནཱ་ཐིམ་ཕུག་ཀ་ཇ་ཁྲོམ་ལུ་ཏེ་མི་སེར་སོ་ནམ་པ་འདི་ཚུ་གི་དོན་ལས་ཏེ་ཚོང་ལམ་ཅིག་དེ་སྦེ་སྒོ་ཕྱེ་འབད་མི་འདི་ད་ལྟོ་བཟུམ་ཅིག་འབད་བ་ཅིན་ངོ་མོ་བཏབ་བཟུམ་ཅིག་ཨིན་པས་ལགས། ཏེ་མོ་བཏབ་བཟུམ་ཅིག་སྦེ་ད་ལྟོ་འགོ་བཙུགས་པའི་སྒང་ར་ཨིན་པས། ད་ཨ་ནི་འབདཝ་ད་ཨ་ནི་ལས་རིམ་འདི་ལེགས་ཤོམ་སྦེ་མཇུག་བསྡུ་ཅིག་འབད་བ་ཅིན་ད་རུང་ནཱ་ལས་ཕར་ནཱ་རྫོང་ཁག་བདག་སྐྱོང་འབད་རུང་འདྲ་དེ་བཟུམ་སྦེ་ཏེ་སོ་ནམ་སྡེ་ཚན་གྱི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ལས་རིམ་འདི་ཏེ་རྫོང་ཁག་སོ་སོ་ལས་ཕར་བཙུགས་ནི་གི་འཆར་གཞི་དང་ཡང་ཅིན་དེ་བ་ལྷགཔ་སྦེ་ཚོང་ལམ་སྦོམ་བཟོ་ནི་གི་ཐབས་དང་གནས་སྐབས་ཅིག་ག་དེ་སྦེ་ཡོད་གོ་ལགས། འཆར་གཞི་ཅིག་ལགས། ད་ང་བཅས་ཀྱིས་འདི་ད་ལྟོ་འདི་ཐིམ་ཕུག་གི་འདི་ར་བལྟ་དོ་ལགས། ད་ཐིམ་ཕུག་འདི་འབད་བ་ཅིན་ཏེ་བཙོང་སའི་གི་ས་གོ་དང་མ་ས་གོ་ཅིག་སྔོན་མ་ལས་ཐོབ་སྟེ་འདུག་ལགས། དེ་ཁ་ལས་མི་རློབས་སྦེ་ཡར་མར་འབད། དེ་ལས་ང་བཅས་ར་གི་རྫོང་ཁག་དང་འབད་རུང་ཏེ་ཧ་ལམ་ཐག་ཉེ་ཤོས་ཅིག་ཏེ་ཐིམ་ཕུག་ཨིན་མས་ལགས། ད་སྤུ་ན་ཁ་དང་དབང་འདུས་ལས་མར་འབད་ང་བཅས་གོ་སྐབས་འདུག། དེ་འབདཝ་ད་ཡར་ཁོང་ར་མངམ་ཏེ་ཡར་ལས་ཚོད་བསྲེ་གི་ལཱ་འབད་མི་ཡོདཔ་ལས་བརྟེན་ཏེ་གནམ་མེད་ས་མེད་ང་བཅས་ཀྱིས་ཡར་ལུ་ཤུགས་སྦེ་ང་བཅས་ཀྱིས་བཙོང་སའི་གི་ས་གོ་སྦོམ་ཅིག་སྦེ་མི་མཐོང་མས་ལགས། ད་ཐིམ་ཕུག་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་འདི་ལེགས་ཤོམ་ཡར་སོང་པ་ཅིན་དེ་ལས་ང་བཅས་རྒྱ་སྐྱེད་སྦོམ་སྦེ་བཏང་ཞིནམ་དེ་ལས་ཏེ་ཡར་ལས་ཕར་ཏེ་གཞན་མི་ཐིམ་ཕུག་གི་ས་གོ་ནང་ར་ཏེ་ང་བཅས་ཀྱི་ཟ་ཁང་སྦོམ་ཚུ་ནང་ལས་ཕར་ཨ་ནཱ་ལས་ཕར་ཏེ་སྤྲོད་ནི་གི་ཅིག་ད་ཨ་ནི་ཚུ་སྦེ་འཆར་གཞི་སྦོམ་ང་བཅས་ཀྱིས་ནཱ་ལས་ཏེ་འཆར་གཞི་སྦོམ་སྦེ་བརྩམ་དོ་ཟེར་ཞུ་ནི་ཨིན་ལགས། ལགས། སོ་ནམ་འགོ་དཔོན་གྱི་ཁ་ཐུག་ལས་ད་ཅི་འགོ་བཙུགསཔ་ད་ལུ་ཞུ་དེས་པ་ལགས། སོ་ནམ་གྱི་ཐོན་སྐྱེད་ཟེརཝ་ད་ལུ་ང་བཅས་ར་སོ་ནམ་གྱི་ཐོན་སྐྱེད་དང་དེ་བཟུམ་སྦེ་སྒོ་ནོར་གྱི་ཐོན་སྐྱེད་དེ་ལས་ལག་བཟོ་འདི་ཚུ་ཡང་ཏེ་ག་ཅི་ཁྲོམ་ནང་ལུ་ཏེ་ནཱ་ཚོང་ལམ་ཅིག་བཟོ་སྟེ་གིས་སྦེ་དར་དཀར་ན་རྫོང་ཁག་གི་ཏེ་ཐོན་སྐྱེད་འདི་ཚུ་ཚོང་འབྲེལ་འཐབ་ནི་ཨིན་ཟེར། ད་ཨ་ནི་འབདཝ་ད་ང་བཅས་ར་ལག་བཟོ་གུ་འགྱོ་འབདཝ་ད་ལུ་དར་དཀར་ན་རྫོང་ཁག་བཟུམ་ཅིག་ནང་ལས་འབད་བ་ཅིན་ལག་བཟོ་མ་འདྲཝ་ག་ཅི་ག་ཅི་ར་ཐོན་ནི་ཡོད་ག་ཅི་ལགས། ད་ང་བཅས་ཀྱི་ནཱ་ལས་འབད་བ་ཅིན་ད་གཅིག་འདི་ཨ་ནི་ང་བཅས་ཚྭ་གི་བཱས་ཀེཊ་འདུག་པ་ལགས། བེམ་བོ་གི་པགས་ཤིང་གི་བཱས་ཀེཊ། ལགས། ཁོང་གིས་འཐག་ནི་ཡོད་ལགས། ཨ་ནི་འཐག་མི་ཁོང་སྡེ་ཚན་ཅིག་ཡོད་པས་ལགས། ཏེ་གཅིག་ཨ་ནི་ནང་གཙོ་བོ་ཐོན་འོང་ལགས། དེ་ལས་གཅིག་འདི་ཁོང་ཨ་ནི་རོགས་ནཱ་ལྷོ་མཚམས་ཚུ་གིས་ཁོང་གདིང་འཐག་ནི་འདུག་ལགས། ཨ་ནི་ལུག་གི་དེ་ལས་གེ་ཛ་པགས་ཀོ་གི་འཐག་ནི་འདུག། དེ་ལས་ཁོང་གིས་རོགས་གཡུས་ཁ་ལུ་ད་རུང་དེ་དང་འཁྲིལ་འཁྲིལ་བའི་གི་གེ་ཛ་གི་སྦེ་བཱས་ཀེཊ་འདི་འཐག་ནི་འདུག་ལགས། ཨ་ནི་ཚུ་ནཱ་ལས་ཕར་ང་བཅས་ཀྱིས་ཏེ་ཁོང་མི་སེར་གྱི་འོང་འབབ་ཅིག་ལ་ལུ་ཅིག་མི་གིས་ཤོབ་སྦེ་ལཱ་འབད་མ་ཚུགས། ཏེ་ནི་འཐག་བཟོ་གི་ལཱ་འབད་སྦེ་འོང་འབབ་བཟོ་ནི་གི་ཏེ་གོ་སྐབས་ཅིག་ཨིན་མས་ཟེར་སླབ་སྟེ། ཏེ་ཨ་ནི་ཚུ་ནང་ད་ལྟོ་ང་བཅས་ཀྱིས་ཨ་ནི་ཚོང་འབྲེལ་འཐབ་དོ་ཟེར་ཞུ་ནི་ཨིན་ལགས། ལགས་ལགས། ད་སོ་ནམ་འགོ་དཔོན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་ར་གསལ་ཏེ་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ར་སོ་ནམ་གྱི་ཕྱག་ལཱ་གནང་སྟེ་གིས་སྦེ་བཞུགས་མི་མི་སེར་ག་ར་ཏེ་སྐྱིད་སྡུག་ཕོག་སྟེ་གིས་སྦེ་དེ་སྦེ་བཞུགས་མི་ཙང་ཙང་ར་ཨིན་པས། ད་ཨ་ནི་འབདཝ་ད་གཞུང་གི་ཁ་ཐུག་ལས་དེ་བཟུམ་སྦེ་སོ་ནམ་སྡེ་ཚན་གྱི་ཁ་ཐུག་ལས་གནས་སྐབས་མ་བཏུབ་བཏུབ་སྦེ་བཏོན་ཏེ་གིས་སྦེ་ཏེ་ནཱ་ལས་ཕར་མི་སེར་འདི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཐབས་དང་གནས་སྐབས་འདི་བཟུམ་ཅིག་བཏོན་འབདཝ་ད་ལུ་ཏེ་དེ་གིས་མི་སེར་འདི་ཚུ་ལུ་ཕན་སྦོམ་སྦེ་ར་ཐོགས་པས་ལགས། ཨིན་རུང་ང་བཅས་ར་མི་ནོར་རིས་མེད་ཅིག་བྱ་སྤུ་རིས་མེད་ཅིག་ཟེར་བའི་གི་གཏམ་བཟུམ་སྦེ་ཨིན་པས། ནཱ་གི་ཕྱག་ལཱ་འདི་ཚུ་ཨ་ནི་བཟུམ་གནང་འབདཝ་ད་ལུ་མི་སེར་འདི་ཚུ་གི་ཁ་ཐུག་ལས་ཡང་ཅིན་ཏེ་གཞུང་གིས་འདི་བཟུམ་གྱི་ལཱ་ཅིག་འབད་དེ་རང་གིས་དགོ་མནོ་བའི་གི་ཏི་རུ་འདི་མི་ཐོབ་པས། རང་གིས་མཁོ་འདོད་བསྐྱེད་དོ་བཟུམ་སྦེ་རེ་བ་བསྐྱེད་དོ་བཟུམ་སྦེ་ཏི་རུ་མི་ཐོབ་པས་ཟེར་ཏེ་ཉོགས་བཤད་བཀོད་མི་འདུག་པོ། ཡང་ཅིན་ཁོང་གི་ཁ་ཐུག་ལས་ངལ་རངས་དང་རྒྱབ་སྐྱོར་ཅིག་ག་དེ་སྦེ་འདུག་གོ་ལགས་ལས་རིམ་འདི་ལུ། ད་ད་ལྟོ་འདི་ང་བཅས་ཀྱི་ཨ་ནི་གོང་ཚད་ནང་ཨིན་མས་པ་ལགས། ད་གོང་ཚད་འདི་ཏེ་ང་བཅས་ཀྱིས་སྤྲོད་ནི་མེད་ལགས། ལགས། གོང་ཚད་འདི་རོགས་ནཱ་ཁོང་ར་སོ་ནམ་པ་གིས་ག་དེམ་ཅིག་རྐྱབ་ནི་ཨིན་ན། ནཱ་ལས་འབག་འགྱོ་མི་འདི་གིས་ག་དེམ་ཅིག་རྐྱབ་ནི་ཨིན་ན། དེ་ལས་ཡར་བཙོང་མི་འདི་གིས་ག་དེམ་ཅིག་རྐྱབ་ནི་ཨིན་ན། ཨ་ནི་ག་ར་ཁོང་ར་ལུ་བཞག་འབད་དོ་བ་ལགས། ལགས། ཏེ་ད་ཨ་ནི་འབདཝ་ད་ད་ཡར་བཙོང་འདི་ལེགས་ཤོམ་འགྱོ་བ་ཅིན་ཏི་རུ་དེ་དང་འཁྲིལ་འཁྲིལ་བའི་གོང་ཅིག་ཡར་སེང་འགྱོ་འོང་ལགས། ཏེ་ཡར་བཙོང་འདི་ཡར་ལེགས་ཤོམ་མ་འགྱོ་བར་འབད་བ་ཅིན་དེ་ལས་དེ་དང་འཁྲིལ་འཁྲིལ་བའི་གོང་ཅིག་མར་ཕབ་སྦེ་ད་ཨ་ནི་གོང་ཚད་ཀྱི་འདི་ང་བཅས་ཀྱིས་གོང་ཚད་ནང་ང་བཅས་ལགཔ་རྐྱབ་ནི་མེད་ལགས། ལགས། ད་བཙོང་མི་དང་ཉོ་མི་གཉིས་ཀྱི་བར་ན་ར་བཞག་པས་ལགས། ཏེ་གོང་ཚད་ང་བཅས་ཀྱིས་ཏེ་ནཱ་མི་སེར་ལས་ཨེམ་ཅིག་སྤྲོད་དགོ་འབག་མི་གིས་ཨེམ་ཅིག་སྤྲོད་དགོ་ཡར་བཙོང་མི་གིས་ཨེམ་ཅིག་སྤྲོད་དགོ་ཟེར་བ་ཅིན་དེ་ལས་ཁོང་ཡར་འགྲན་བསྡུར་འབད་ནི་ནང་ལཱ་ཁག་རྐྱབ་ནི་མས་ལགས། ལགས། ཏེ་ཨ་ནི་འགྲན་བསྡུར་གོང་ཚད་ཀྱི་འགྲན་བསྡུར་དང་སྟབས་བདེ་ཧེ་འདི་ག་ར་ཁོང་ར་ནཱ་ར་བཞག་སྟེ་ཨིན་ལགས། ད་ང་བཅས་ཁ་ཐུག་ལས་འདི་རྒྱབ་སྐྱོར་འདི་ལགས། ཅ་ལ་ག་ཅི་དགོཔ་ཨིན་ན། དེ་ལས་ཚོང་འབྲེལ་འདི་ག་དེ་སྦེ་འཐབ་ཨིན་ན། དེ་ལས་འདི་ག་དེ་སྦེ་བཙོང་དགོཔ་ཨིན་ན། ཨ་ནི་གི་རྐྱངམ་ཅིག་ང་བཅས་ཀྱིས་ད་ལྟོ་རྒྱབ་སྐྱོར་འདི་ཨ་ནི་སྦེ་འབད་དོ་ཟེར་ཞུ་ནི་ཨིན་ལགས། ལགས། ད་སོ་ནམ་འགོ་དཔོན་གྱི་ཁ་ཐུག་ལས་ཏེ་དར་དཀར་ན་རྫོང་ཁག་མི་སེར་སོ་ནམ་གྱི་ཏེ་ལཱ་ལུ་གཙོ་བོ་བཏོན་སྡོད་མི་འདི་ཚུ་གི་དོན་ལས་ཚོང་ལམ་བཟུམ་ཅིག་སྦེ་ནཱ་ཐིམ་ཕུག་ཀ་ཇ་ཁྲོམ་ཁ་ལུ་ཚོང་ལམ་ཅིག་སྒོ་ཕྱེ་མི་འདི་གནད་དོན་ག་ཅི་ལུ་བརྟེན་ཏེ་ཨིན་ན། དེ་གིས་མི་སེར་འདི་ཚུ་ལུ་ག་དེ་སྦེ་ཕན་ཐོགས་ཚུགས་ག། ཏེ་ལེགས་ཤོམ་སྦེ་མཇུག་སྒྲིལ་ཅིག་འབད་བ་ཅིན་ནཱ་ལས་ཕར་ཕྱག་ལཱ་འདི་ཚུ་ག་དེ་སྦེ་གནང་ནི་ཨིན་ན། ཏེ་འདི་མ་ཐུབ་ཐུབ་སྦེ་མི་སེར་འདི་ཚུ་ལུ་གསལ་ཏེ་ལགས། ད་ང་རའི་ཁ་ཐུག་ལས་ཞུ་དགོ་པའི་གི་དྲི་བ་འདི་ཚུ་ཡང་ཞུ་ཚར་ཡི། ད་སོ་ནམ་འགོ་དཔོན་ཁྱོད་རའི་གི་ཁ་ཐུག་ལས་སྨོ་མི་སེར་འདི་ཚུ་གིས་ལས་རིམ་འདི་གི་སྐོར་ལས་མཁྱེན་དགོཔ་རེ་ཡོདཔ་འདྲཝ་ཅིག་འབད་བ་ཅིན་མཇུག་གོ་སྐབས་ཅིག་ཕུལ་གེ་ལགས། ད་ང་ར་ཁ་ཐུག་ལས་ཞུ་ནི་ར་ཟེར་རུང་ལགས། ད་ང་བཅས་ནཱ་ད་ང་ནཱ་མི་སེར་གྱི་ཁ་ཐུག་ལས་འདི་ཏེ་ལཱ་འདི་ཚུ་ད་ཤུགས་སྦེ་ར་ཏེ་ཚོད་བསྲེ་ནང་འབད་རུང་ཤིང་འབྲས་ནང་འབད་རུང་ཏེ་སྒོ་ནོར་གྱི་ཁ་ཐུག་ལས་དེ་སྦེ་ར་བརྩིས་ཏེ་ལགས། དེ་ལས་རུང་ལག་བཟོ་གི་ཁ་ཐུག་ལས་ཁོང་གིས་ཨ་ནི་སྦེ་མི་སེར་གྱི་སྤྲོ་བ་ཐོན་ཏེ་འོང་དོ་ལགས། ད་ང་གིས་ད་གཞན་མི་ཚུ་ལུ་གསོལ་འདེབས་ར་ཟེར་རུང་ཏེ་ང་བཅས་ར་མི་སེར་གྱི་ཏེ་ཚོང་འབྲེལ་འདི་ལེགས་ཤོམ་འགྱོ་དགོ་པ་ཅིན་ཏེ་མ་གཞན་མི་ཚུ་ལུ་ཁག་ཆེ་བས་ལགས། ད་གཞན་མི་ཆ་ཁྱབ་ཀྱིས་ཏེ་ང་བཅས་ར་གདམ་ཁ་འདི་ང་བཅས་ར་གཡུས་ཁ་ལས་ཐོན་མི་གི་ཤིང་འབྲས་དེ་ལས་ཚོད་བསྲེ་ཏེ་ཨ་ནི་ཚུ་ནང་ལུ་གདམ་ཁ་གནང་ད་པ་ཅིན་ཏེ་ད་ལས་ཕར་ད་མི་སེར་གྱི་ནང་ལཱ་འབད་ནི་གི་ཐ་ཡང་ནི་མེད། མི་སེར་ལུ་འོང་འབབ་ཅིག་ཐོབ་ནི་མེད། དེ་ལས་ནཱ་གཞན་མི་ཆ་ཁྱབ་སྦེ་ཏེ་རང་གཡུས་ཁ་ལས་ཐོན་མི་གི་ཐོན་སྐྱེད་འདི་ཏེ་མ་ནང་འདྲེན་འབད་མི་དང་གཅིག་ཁར་ལཱ་མ་ཚུགས་པར་བཞེས་སོངམ་འགྱོ་ནི་མས། ཏེ་ཨ་ནི་འབདཝ་ད་རང་གི་གཟུགས་ལུ་ཕན་ཐོགས་ནི་མས། དེ་ལས་ང་བཅས་ར་གི་རྒྱལ་ཁབ་ཀྱི་ཏེ་འོང་འབབ་ང་བཅས་ར་རྒྱལ་ཁབ་ཀྱི་འཚོ་བ་གནས་སྟངས་ཨ་ནི་ཚུ་ལས་ཏེ་གནམ་མེད་ས་མེད་ཕན་ཐོགས་ནི་མས་ཟེར། ཏེ་ཨ་ནི་ཅིག་ང་གི་ཁ་ཐུག་ལས་ཏེ་གཞན་མི་ཆ་ཁྱབ་ལུ་ཏེ་ང་བཅས་ར་ད་ག་ནཱ་གི་སྒོ་ཕྱེ་བཞག་མི་ཀ་ཇ་ཁྲོམ་གྱི་ཏེ་ནམ་བར་འདི་འབད་བ་ཅིན་136དང་137ཨིན་ལགས། ཏེ་ཨ་ནཱ་ལུ་བྱོན་སྦེ་ཏེ་གདམ་ཁ་འདི་ང་བཅས་ར་ལོ་ཀོལ་གྱི་ཟེར་སླབ་མས་པ་ལགས། རང་བཞིན་གྱི་ལགས། ཚོད་བསྲེ་དང་ཤིང་འབྲས་ནང་གནང་པ་ཅིན་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་ལགས། ད་ད་ལྟོ་ད་ག་ནཱ་སོ་ནམ་སྡེ་ཚན་གྱི་འགོ་དཔོན་ཏེ་ཀུན་ལེགས་ཁྱོད་ར་གི་ཁ་ཐུག་ལས་མ་ཐོབ་ཐོབ་སྦེ་མི་སེར་འདི་ཚུ་ལུ་གསལ་གནང་སྟེ་ལས་རིམ་འདི་གིས་མི་སེར་ག་ར་ལུ་ཕན་ཐོགས་ཐོགསཔ་འོང་མནོ་བའི་རེ་བ་དང་གཅིག་ཁར་ཏེ་ཁྱོད་ར་གིས་ཁག་ཆེ་བའི་གི་ཕྱག་ལཱ་ལེ་ཤ་ཅིག་ཡོད་དེ་འབད་ཟེར་ཁྱོད་ར་རྒྱབ་ཁར་བཞག་སྟེ་གིས་སྦེ་ཏེ་ནཱ་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་ལས་རིམ་ནང་གྲལ་ཁར་གཏོགས་གནང་མི་འདི་ལུ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། ད་དེ་དང་གཅིག་ཁར་ད་རེས་འཕྲལ་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུཝ་ཨིན། ད་རེས་འཕྲལ་གྱི་ལས་རིམ་ནང་ལུ་ང་བཅས་རའི་རྒྱལ་ཁབ་འདི་ཡར་རྒྱས་ཀྱི་གོམ་པ་གདོང་ཁར་སྤོ་བའི་སྒང་འབད་ནི་འདི་གིས་ཏེ་མི་སེར་བརྒྱ་ཆ་ལས་ཏེ་བཅའ་མང་ཤོས་ཅིག་སོ་ནམ་གྱི་ལཱ་ལུ་གཙོ་བོ་བཏོན་ཏེ་གིས་སྦེ་དེ་སྦེ་སྡོད་མི་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ལུ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་མ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་གིས་མི་སེར་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཞུ་ནི་ལགས། ཏེ་མི་སེར་ལུ་ཐོ་ཕོག་ཅི་འདྲཝ་ཅིག་འབད་བ་ཅིན་རྒྱལ་ཁབ་ཀྱི་གོང་འཕེལ་དང་དཔལ་འབྱོར་ལུ་ཏེ་ཐོ་ཕོགཔ་ཨིནམ་ངེས་གཏན་ཨིན་པས་ཟེར་ཞུ་ནི། ཏེ་ད་ལྟོ་བཟུམ་ཅིག་འབད་བ་ཅིན་ད་ག་ནཱ་རྫོང་ཁག་བདག་སྐྱོང་དང་དེ་བཟུམ་སྦེ་སོ་ནམ་སྡེ་ཚན་གྱི་ཁ་ཐུག་ལས་ཏེ་ད་ག་ནཱ་གི་མི་སེར་འདི་ཚུ་ལུ་ཁོང་གི་ཁ་ཐུག་ལས་སོ་ནམ་གྱི་ལཱ་ནང་ལུ་གཙོ་བོ་བཏོན་བཅུག་ནི་གི་དོན་ལས་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་བཅུག་ནི་གི་དོན་ལས་ཏེ་ནཱ་ཐིམ་ཕུག་ཀ་ཇ་ཁྲོམ་ནང་ལུ་ཚོང་ཁང་ཅིག་སྒོ་ཕྱེ་སྟེ་གིས་སྦེ་ཏེ་ཁོང་གིས་རྒྱབ་སྐྱོར་འབད་དོ་ཡོད་པའི་གི་སྐོར་ལས་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི། ད་རུང་ཤུལ་མའི་གི་ལས་རིམ་ཕུལཝ་དང་གཅིག་ཁར་ག་ར་དང་གཅིག་ཁར་སྐུ་ཁམས་བཟང་སྦེ་བྱོན་འོང་ཟེར་ཞུ་ནི། བཀའ་དྲིན་ཆེ། ད་ད་ལྟོ་རྒྱང་བསྒྲགས་ཀྱི་ལས་རིམ་གསན་མི་ཚུ་གིས་ཏེ་ད་རེས་ཀྱི་འཕྲལ་གྱི་ལས་རིམ་ཕྱོགས་བཞུགས་ཀྱི་ནང་ལུ་ཏེ་ཐིམ་ཕུག་ཀ་ཇ་ཁྲོམ་ཁ་ལུ་ད་ག་ནཱ་གི་མི་སེར་སོ་ནམ་པ་ཚུ་གིས་ཏེ་ཚོང་ཁང་ཅིག་སྒོ་ཕྱེ་སྟེ་ཡོད་མི་འདི་གི་སྐོར་ལས་ལས་རིམ་ཅིག་ཏེ་བཟོ་ཡོད་མི་འདི་དེ་ཅིག་སྦེ་གསན་ཚར་ཡི་ལགས། ཏེ་ཆུ་ཚོད་ཕྱེད་དང་ལྔ་ལུ་འབད་བ་ཅིན་ན་གཞོན་གྱི་ལས་རིམ་ཕྱོགས་བཞུགས་ཨིན། ཏེ་དེ་མ་རིམ་ཚུན་ཚོད་ལུ་ཐུགས་སྤྲོ་བའི་གི་གླུ་གཞས་ཚུ་ཏེ་འཕྲོ་མཐུད་དེ་སྦེ་ཕུལ་གེ་ཟེར་ཞུ་ནི། ཏེ་ད་ལྟོ་གླུ་གཞས་འདི་ཡིད་འོང་མཛེས་པའི་གསེར་གྱི་བུམ་པ་ལས་ཟེར་མི་གི་ཏེ་གླུ་གཞས་འདི་ཨིན་ཟེར་ཞུ་ནི་ལགས། ཏེ་ག་ར་གིས་ཐུགས་སྤྲོ་བའི་གི་སྒོ་ལས་སྦེ་གསན་གནང་ཟེར་ཞུ་ནི། ལགས། དེ་དང་གཅིག་ཁར་ལུ་ཆུ་ཚོད་ཕྱེད་དང་ལྔ་བདུན་ནི་ཡོད། དེ་འབདཝ་ལས་ད་ན་གཞོན་གྱི་ལས་རིམ་བསྐྱར་ཞུ་ནང་ལུ་ཏེ་དང་ཕུ་དང་ད་རེས་ཀྱི་གནས་སྟངས་ཀྱི་བར་ན་ལུ་ས་དང་གནམ་གྱི་ཁྱད་པར་ཡོདཔ་ལས་ང་བཅས་ར་གི་ཕ་མེས་ཀྱི་ངོ་དགའ་དང་ཏེ་ད་རེས་ནངས་པ་གི་གནས་སྟངས་ཚུ་མ་འདྲཝ་སྦེ་ཡོད་ནི་དེ་གིས་དུས་ཀྱི་འགྱུར་བ་ལས་བརྟེན་ཏེ་སྦེ་ཏེ་ཕམ་དང་བུ་གཞི་དེ་བཟུམ་སྦེ་ཏེ་རྒན་ཤོས་དང་གཞོན་ཤོས་ཚུ་གི་བར་ན་ལུ་ཏེ་སྟབས་མ་བདེཝ་ཙི་རེ་ཐོན་དོ་ཡོད་པའི་གི་སྐོར་ལས་འཁྲབ་སྟོན་གྱི་ལས་རིམ་འདི་གསན་གནང་ཟེར་ཞུ་ནི། ད་རེས་ཀྱི་ན་གཞོན་མ་འོངས་ཀྱི་འགོ་ཁྲིདཔ་ཟེར་བའི་ན་གཞོན་གྱི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ན་གཞོན་ཚུ་གིས་ང་བཅས་རའི་རྒྱལ་ཁབ་ནང་དུས་དང་ཕུ་ལས་ཡོད་པའི་ལམ་ལུགས་སྲོལ་ཚུ་བདག་འཛིན་འཐབ་དགོཔ་འདི་གལ་ཆེཝ་ལས་སླབ་སྲོལ་ལས་ཇི་སྲིད་ལམ་སྲོལ་གནས་པའི་རིང་དེ་སྲིད་རྒྱལ་ཁབ་རང་དབང་བརྟན་ཟེར་དོ་བཟུམ་ན་གཞོན་ཚུ་གིས་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་བདག་འཛིན་འཐབ་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་ད་རེས་ཀྱི་ལས་རིམ་ནང་ལུ་འབད་རུང་མོང་སྒར་རྫོང་ཁག་ས་གླིང་རྒེད་འོག་ནང་ལས་ན་གཞོན་ནག་ཕེ་གིས་གསུང་བཏང་མི་འདི་གསན་ཚུགས་ཟེར་ཞུ་ནི། ཧེ་མ་ཨི་སེམས་ཅན་ནང་ལུ་ཏེ་བཟའ་ཚང་ཅིག་སྡོད་ནུག་ཟེར་ཞུ་ནི་ལགས། ཏེ་བཟའ་ཚང་འདི་ཏེ་བཟའ་ནི་འཐུང་ནི་གིས་མ་ལང་པར་ལཱ་ག་དེམ་ཅིག་ར་འབད་ས་ཅིག་འབད་རུང་ར་བཟའ་ནི་འཐུང་ནི་གི་དཀའ་ངལ་ཐོན་ཏེ་གི་སྦེ་སྡོད་ནུག་ཟེར་ཞུ་ནི་ལགས། དེ་ནམ་ཅིག་གི་ཚེ་ཏེ་ཁོང་ཨ་པ་གིས་མནོ་བསམ་ཅིག་བཏང་ནུག་ཟེར་ཞུ་ནི་ལགས། ཨ་པ་གིས་མནོ་བསམ་འདི་ག་དེ་སྦེ་བཏང་ནུག་ག་ཟེར་བ་ཅིན་ད་ང་བཅས་ག་དེམ་ཅིག་ལཱ་འབད་ས་ཅིག་འབད་རུང་ར་ཏེ་བཟའ་ནི་འཐུང་ནི་གི་འདི་དཀའ་ངལ་ཐོན་ར་ཐོན་ས་ཨིན་པས་ཟེར། ད་ང་བཅས་ར་གིས་སྐད་བགོ་བཤའ་ཅིག་བཏང་དགོ་པས་ཟེར་བའི་གི་ཨ་པ་གིས་མནོ་བསམ་འདི་སྦེ་བཏང་ནུག་ཟེར་ཞུ་ནི་ལགས། དེ་འབདཝ་ལས་ཏེ་ཁོང་སྤུན་ཆ་ག་ར་ཏེ་ཨ་ལུ་དང་ཏེ་ཁོ་བཟའ་ཚང་འདི་ཚུ་ག་ར་འཛོམས་ཏེ་གི་སྦེ་དེ་ནང་ལུ་སླབ་ནུག་ལགས། ཏེ་ཨ་པ་གིས་ད་ང་བཅས་དེ་སྦེ་མི་བཏུབ་པས་ཟེར། ལཱ་ག་དེམ་ཅིག་ར་འབད་ས་ཅིག་འབད་རུང་ར་དེ་ནང་ལུ་དཀའ་ངལ་ཐོན་ཏེ་གི་ར་སྦེ་བཟའ་ནི་མ་ལང་པར་འཐུང་ནི་མ་ལང་པར་དེ་སྦེ་ར་སྡོད་དོ་ཟེར་ལས་ཨ་པ་གིས་ཏེ་ད་ག་ར་ཏེ་ཁོ་ར་ཨ་ལུ་འདི་ཚུ་འབོ་ཞིནམ་ལས་ཁོང་འདི་ཚུ་བློ་སླབ། དེ་ལས་ཏེ་ཨ་ལུ་འདི་ཚུ་གིས་འབད་རུང་ར་ཁ་འཆམ་སྦེ་ཏེ་ད་བཏུབ་པས། ད་ཨ་པ་གིས་སླབ་མི་འདི་ཏེ་བཏུབ་པས། ཏེ་ང་བཅས་ར་ལཱ་ག་དེམ་ཅིག་ར་འབད་རུང་ར་ཡར་ལྟ་མེད་པར་མར་ལྟ་མར་ལྟ་འགྱོ་མས་ཟེར་མནོ་བསམ་འདི་དེ་སྦེ་བཏང་ནུག་ཟེར་ཞུ་ནི་ལགས། མནོ་བསམ་དེ་སྦེ་བཏང་སྟེ་སླབ་ཡང་དེ་སྦེ་བློ་སླབ་ནུག་ཟེར་ཞུ་ནི། བཟའ་ནི་འཐུང་ནི་གིས་མ་ལང་པར་ཏེ་དགོ་ནི་ཡང་མེདཔ་ཨིན་པས་ལགས། དགོ་ནི་དང་ཨ་ནི་འདི་ཚུ་མེདཔ་ཨིན་མས་པ་ལགས། ཨ་ནི་འབད་འབདཝ་ད་ལུ་ཏེ་ཨ་པ་གིས་ཨཔ་དང་ཨའི་འདི་མནོ་བསམ་བཏང་སྦེ་ད་སྐད་བགོ་བཤའ་འདི་ག་ཅི་སྟོན་ནི་ཨིན་ན། ཏེ་བུ་སྦོམ་ཤོས་ལུ་འདི་ག་ཅི་བྱིན་ནི་ཨིན་ན། བུ་ཆུང་ཤོས་ལུ་འདི་ག་ཅི་བྱིན་ནི་ཨིན་ན། བར་མ་འདི་ཚུ་ལུ་ག་ཅི་བྱིན་ནི་ཨིན་ན་ཟེར་མནོ་བསམ་བཏང་སྦེ་སྡོད་པའི་གི་བར་ན་ལུ་ལོག་ར་ཨ་པ་གིས་མནོ་བསམ་ཅིག་བཏང་ནུག་ལགས། ཏེ་བུ་སྦོམ་ཤོས་འདི་ཨ་པ་དང་འདྲ། བུ་སྦོམ་ཤོས་འདི་ཨའི་དང་འདྲ་ཟེར་ཏེ་ང་བཅས་ར་གིས་དང་ཕུ་འབད་ས་ཅིག་འབད་རུང་ལམ་ལུགས་སྲོལ་འདི་དེ་སྦེ་ར་སྡོད་ནུག་ལགས། ད་རེས་ནངས་པ་འབད་ས་ཅིག་འབད་རུང་ར་ང་བཅས་ར་ཕམ་འདི་ཚུ་གིས་བུ་སྦོམ་ཤོས་འདི་ཨ་པ་དང་འདྲ་ཟེར་སླབ་ས་ཅིག་ང་གིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཨ་ནི་གི་འབདཝ་ལས་བརྟེན་ཏེ་གི་སྦེ་ཏེ་དེ་འབདཝ་ད་ལུ་ཅ་ལ་ལེགས་ཤོམ་ད་ང་བཅས་ར་ཏེ་ཧེ་མ་འདི་དང་ཕུ་གི་འདི་ལུ་འདི་ཏེ་ཨ་ནི་ང་བཅས་ར་བུ་ར་ཟེར་སླབ་ནི་འདུག་ལགས། ང་བཅས་ཀྱི་ཤར་ཕྱོགས་ཀྱི་ཁ་གི་ནང་ལས་འབད་བ་གོ་ལུ་ལགས། ཏེ་བུ་སྦོམ་ཤོས་ལུ་ཨ་ནི་སྦེ་བྱིན་ནུག་ལགས། གོ་ལ་འདི་ཚུ་བྱིན་ཏེ་ལེགས་ཤོམ་ཡོད་མི་འདི་ཚུ་འདི་ག་ར་བྱིན་ནུག་པ་ལགས། ཨ་ནི་སྦོམ་ཤོས་འདི་ཚུ་ལུ་ལགས། ཨ་པ་གིས་ཐང་ཨའི་གིས་ཐང་ཟེར་ཏེ་སྦོམ་ཤོས་འདི་ཚུ་ཏེ་ཆུང་ཤོས་འདི་ལུ་འདི་བྱིན་ནི་གི་ཅ་ལ་ག་ནི་ཡང་མེད་པར་ཁོ་གིས་འདི་གོ་མི་ཆོད་ཟེར་ཆུང་ཤོས་འདི་ཚུ་དང་དེ་སྦེ་ང་བཅས་ར་ཕམ་གིས་འབད་ས་ཅིག་འབད་རུང་མནོ་བསམ་དེ་བཏང་སྟེ་ཨིན་མས་པ་ལགས། ཆུང་ཤོས་འདི་ཚུ་འདི་གོ་མི་ཆོད་ཟེར་སྦོམ་དང་འདྲ། ང་ལུ་ལཱ་ཕན་ཐོགས་རུང་སྦོམ་གྱིས་ར་ཐོགས་ནི་མེད་ཟེར། ཆུང་ཤོས་ཀྱིས་འདི་ལཱ་ས་ཅིག་གོ་མི་ཆོད་པས་ཟེར་ཧེ་མ་འབད་རུང་དེ་སྦེ་ར་སྡོད་ནུག་པ་ལགས། དེ་སྦེ་འབདཝ་ད་ལུ་བུ་ཆུང་ཤོས་འདི་བྱིན་ནི་ག་ནི་ཡང་མེད་པར་ཏེ་བུ་ཆུང་ཤོས་ཀྱིས་འདི་ཨཔ་དང་ཨའི་མནོ་བསམ་བཏང་ནུག་ལགས། ཏེ་ང་བཅས་གཡུས་ཁ་ལས་ཕར་འབད་བ་ཅིན་ད་རུ་ཏོ་བཟའ་མི་གི་གི་ཅུང་འདི་སྡོད་འོང་པ་ལགས། ཨ་ནི་ཐབ་ཚང་གི་པ་ཏང་འདི་བྱིན་ནུག་ལགས། ཏེ་ག་ནི་ཡང་བྱིན་ནི་མེདཔ་ཅིག་སྦེ་ཁོ་ཏེ་སེམས་དང་མ་ལྡན་པར་སྦེ་ཏེ་ཁོ་འགྱོ་ནུག་ལགས། ཨ་ནི་གི་འདི་གི་ཅུང་འདི་ག་ནི་ཡང་མི་བཏུབ། དེ་འབད་རུང་ར་ཕམ་གིས་ཏེ་བྱིན་མི་འདི་ང་བཅས་ར་གསེར་ཟེར་སླབ་དོ་བཟུམ་ཅིག་སྦེ་ཏེ་ཁོ་གིས་བདག་འཛིན་འབད་ཞིནམ་ལས་ཏེ་ཁོ་གི་ཅུང་འབག་སྟེ་འགྱོ་ནུག་ལགས། ལྷན་ཁ་ལས་ཕར་བཀོ་སྟེ་འགྱོ་ནུག་ལགས་ཁོ། ཏེ་བཀོ་འགྱོ་བའི་སྐབས་སུ་ལུ་ཨིན་ཟེར་སྦོམ་ཅིག་ནང་ལྷོད་ནུག་ལགས་ཁོ་བུ། ལྷོད་སྦེ་དེ་ལས་དེ་ནང་ལུ་ཏེ་ལྷ་ཁང་སྦོམ་ཅིག་ཡོདཔ་ཨིན་པས་ལགས། ལྷ་ཁང་སྦོམ་ཅིག་འདི་ནང་འདི་ག་ཅི་སྨོ་ཟེར་བ་ཅིན་ལྷ་ཁང་འདི་སྡེ་དགེ་ལྷ་ཁང་སྦེ་སྡོད་ནུག་ཟེར་ཨིན་པས་ལགས། ལྷ་ཁང་འདི་ལགས་སྡེ་དགེ་ལྷ་ཁང་སྦེ། ཨ་རྟག་ར་ཨིན་ཟེར་འདི་ནང་གི་མི་འདི་ད་དཀོན་གཉེར་སྦེ་ང་བཅས་ར་ནུབ་མོ་ཨ་རྟག་ར་སོ་ཡི་སོ་འགྱོ་དགོཔ་ཨིན་པས་ལགས། གཅིག་ད་རིས་འགྱོ་བ་ཅིན་གཅིག་དོ་རུང་ནངས་པ། ཨ་ནི་ཁྱིམ་ཚང་འདི་ག་དེ་སྦེ་སྨོ་ཟེར་བ་ཅིན་ལྷ་ཁང་ནང་ལས་འདྲེ་འཐེན་ནི་གི་སྦེ་བཟའ་སྡོདཔ་ཨིན་པས་ལགས། ཧེ་དང་ཕུ་གི་དུས་ལུ་འདི་ལགས། དེ་ལས་ཨ་ནི་བུཚ་གིས་སླབ་ནུག་ལགས། ཨ་ནི་ལྷ་ཁང་ནང་ལུ་འགྱོ་སྦེ། ད་རིས་ང་ནཱ་འོངམ་ད་ལུ་ང་གནསཔ་ཅིག་ཤོང་ག་ཟེར་སླབ་ནུག་ལགས། དེ་ལས་ཨ་ནི་བུཚ་འདི་ཨ་ནི་དཀོན་གཉེར་འདི་གནམ་མེད་ས་མེད་སེམས་དགའ་ནུག་ལགས་ཁོ་འདི། ད་རིས་ང་ཤབ་ཅིག་འདི་ང་བྱིན་ནི་མེད་ཟེར། ད་རིས་ང་གིས་ཨ་ནི་འདི་གིས་མི་བཟའ་ནི་མེད་ཟེར། ད་རིས་ངེ་གི་ཚབ་ཁོ་ཆགས་དགོ་པས་ཟེར། ཏེ་ཁོ་གནམ་མེད་ས་མེད་སེམས་དགའ་སྟེ་གི་སྦེ་ཏེ་དེ་རུ་ཁོ་གིས་ཨ་ནི་གཙོ་བོ་འདི་ཚུ་ལེགས་ཤོམ་སྦེ་བྱིན་བཞག་ནུག་ལགས། ཨ་ནི་སྦེ་ཏེ་ཉལ་ཆ་འདི་ཚུ་སྡོད་ས་ཅིག་འབད་རུང་ར་ལེགས་ཤོམ་སྦེ་བཟོ། ཏེ་ལྷ་ཁང་ནང་ལུ་ལེགས་ཤོམ་སྦེ་བཞག་ནུག་ལགས་ཁོ། ཏེ་ཨ་ནི་བུཚ་འདི་ཏེ་ཁོ་དཀོན་གཉེར་འདི་ལྷ་ཁང་ནང་ལས་འཐོན་འགྱོ་སྦེ་ཕྱི་ཁ་ལས་ལྡེ་མིག་རྐྱབ་བཞག་སྦེ་ཁོ་འདི་ཁྱིམ་ནང་འགྱོ་ནུག་ལགས། མར་ཁོ་ར་གི་ཁྱིམ་ནང་ལུ། ཁྱིམ་ནང་འགྱོ་སྦེ་འབདཝ་ད་ལུ་ཨམ་སྲུ་འདི་ཚུ་གནམ་དུ་ལངས་ནུག་ལགས། གནམ་དུ་ལངས་སྦེ་ཝའེ་ཕྱི་ག་དེ་སྦེ་སྨོ་ཏེ་ད་རིས་ག་དེ་སྦེ་འོང་ཡི་ཟེར་སླབ་ནུག། ཨམ་སྲུ་གིས་ཨ་ནི་རྨགཔ་ལུ་བལྟ་སྟེ་ལགས། ཁོ་གིས་སླབ་ནུག་ལགས་ཁ་གསལ་སྦེ། ད་ང་ཡར་ལྷ་ཁང་དཀོན་གཉེར་ཡོདཔ་ད་འདི་མི་ཅིག་ལྷོད་དེ་ཕར་ལས་ཨ་ནི་སྦེ་ངེ་གི་ཚབ་བགོ་བཤའ་ཡི། ལྟོ་གོང་ལུ་ཕུལ་མི་སྲུང་འདི་ཡང་ང་བཅས་རའི་རྒྱལ་ཁབ་ཀྱི་ལམ་ལུགས་སྲོལ་ཅིག་ཨིནམ་ལས་ལས་རིམ་གསན་མི་ན་གཞོན་ཚུ་གིས་དང་ཕུ་ལས་ཡོད་པའི་སྲུང་དང་གཏམ་གྱི་ཞབས་ཁྲ་གཞས་དང་གཞསམ་བློ་རྩེ་དང་གཙང་མོ་ཚུ་འཛིན་སྐྱོང་འཐབ་སྟེ་ང་བཅས་རའི་རྒྱལ་ཁབ་འདི་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ད་རེས་ཀྱི་ན་གཞོན་ཚུ་གི་ལག་པར་ཨིནམ་ལས་ན་གཞོན་ཚུ་གིས་ང་བཅས་རའི་རྒྱལ་ཁབ་ཀྱི་ལམ་ལུགས་སྲོལ་ཚུ་སྣང་མེད་སྦེ་མ་བཞག་པར་སྤྲོ་བ་བསྐྱེད་དེ་བདག་འཛིན་འཐབ་དགོཔ་འདི་ག་ནི་བ་གལ་ཆེ་ཟེར་ཞུ་ནི། དེ་དང་གཅིག་ཁར་ན་གཞོན་གྱི་ལས་རིམ་བཟོ་སྟེ་རྒྱང་བསྒྲགས་ཞུ་མི་རྣམ་རྒྱལ་ཆོས་སྒྲོན་གྱིས་ལས་རིམ་གསན་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ད་ལྟོ་རྒྱང་བསྒྲགས་ལས་རིམ་གསན་མི་ཚུ་གིས་ན་གཞོན་གྱི་ལས་རིམ་བསྐྱར་ཞུ་དེ་དང་ཏེ་དེ་གི་ཤུལ་ལས་སྐལ་བཟང་ཕུན་ཚོགས་ཀྱིས་བཏོན་ཏེ་ཡོད་མི་ཞབས་ཁྲ་ཨའུ་ལས་སྒུག་སྒུག་ཟེར་མི་འདི་དེ་ཅིག་སྦེ་གསན་ཚར་ཡི། ཏེ་ད་རུང་གླུ་གཞས་འཕྲོ་མཐུད་ཀྱི་ནང་ལུ་ཏེ་ཚེ་རིང་རི་གླུ་མ་ཟེར་མི་འདི་གསན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཚེ་འདི་ནང་ལེགས་པའི་བུ་མོ་ཁྱོད་བཟུམ་ཅིག་མཐོང་ར་མ་མཐོང་ན། ཁྱོད་ལུ་ལྟ་ཡི་ལྟ་ཡི་དྲན་མེད་དགེ་ནི་མེད། དེན་ལྷ་ཡི་བུམོ་ཡང་མེན་ན་སྨོ། སི་རི་རི་ལུ་མ་བ་སྤུ་ཕོག་སྟེ་འོངམ་ད་ཁྱོད་ཀྱི་སྐྱིད་པོ་ལུ་ཡོད་དོ་བཟུམ། ཁྱིའུ་སི་ལུ་མ་མེན་པར་རྡོ་རྗེ་ཙམ་ཅིག་མེན་པར་དཀར་པོ་ནག་པོ་ང་དང་སྡོད་ན་མེད། ཁྱོད་འཇའ་རིསམོ་མཐོངམ་ད་ལུ་ང་ཁ་སླབ་མ་ཤེས་བཟུམ། ཁྱོད་གསུང་སྐད་གོ་ད་ལུ་ང་དབྱངས་ཀྱི་མཆོད་པ་བཟུམ། རྒྱ་མཚོ་ནང་གི་པདྨ་མེ་ཏོག། ཁྱོད་ཞལ་དང་འགྲན་ཟླ་མིན་འདུག། ཁྱོད་ལེགས་པའི་མེ་ཏོག་ཤར་ས་མཐོངམ་ད་ཨེ་ལས་ཀྱི་ཁོག་རི་སིབ་ཅང་འདྲ། ཁྱོད་ལུ་ཆ་དགོ་མནོ་སྟེ་ས་ཆ་ལས་འོང་ཡི། མངར་བའི་སྦྲང་རྩི་འཐུང་སྟེ་སྡོད་ནི་གི། སི་རི་རི་ལུ་མ་བ་སྤུ་ཕོག་སྟེ་འོངམ་ད་ཁྱོད་ཀྱི་སྐྱིད་པོ་ལུ་ཡོད་དོ་བཟུམ། ཁྱིའུ་སི་ལུ་མ་མེན་པར་རྡོ་རྗེ་ཙམ་ཅིག་མེན་པར་དཀར་པོ་ནག་པོ་ང་དང་སྡོད་ན་མེད། ཟེར་མི་ཚུ་གིས་ཏེ་གློག་བརྙན་བུམ་པ་དང་འཆི་མེད་རིག་འཛིན་གྱི་ནང་ལས་བདེ་ཆེན་དཔལམོ་གིས་འཐེན་ཏེ་ཡོད་མི་གི་ཞབས་ཁྲ་ཁ་སྐོམ་ཆུ་ལས་བསྐྲུན་པའི་ངེའི་མཉམ་རོགས་ཟེར་མི་འདི་ཏེ་སྤྲོ་བ་ཆེ་ཏོག་ཏོ་སྦེ་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ལགས། ད་རུང་ར་ཏེ་ཐུགས་སྤྲོ་བའི་གི་གླུ་གཞས་འཕྲོ་མཐུད་ཀྱི་ནང་ལུ་འབྲུག་གི་བུ་མོ་ཟེར་ལེགས་སྐྱིད་དབང་འདུས་ཀྱིས་འཐེན་ཏེ་ཡོད་མི་འདི་ཕུལ་དོ་ལགས། ག་ར་གིས་ཐུགས་སྤྲོ་བའི་སྒོ་ལས་སྦེ་གསན་གནང་། མེ་ཏོག་འདྲ་བའི་མཛེས་ལྡན་མ། མ་དག་སེམས་ཀྱི་མི་ཆགས་པའི། འཛམ་གླིང་ཆེན་པོ་འདི་ཡི་ནང་ལུ་མོ། ཁྱོད་བཟུམ་འཁྲུངས་པ་ཡ་མཚན་ཆེ། ཁྱོད་ཀྱི་དགའ་སེམས་ཕུད་རྡོག་རེ་རེ། ང་ཡི་དགའ་བ་བྱུང་ས་ཨིན། ཁྱོད་རང་ད་འདི་སྡོད་ནི་ཡོད། མི་ཚེ་རྫོགས་དོ་མི་ཚོར་བས། སྨན་ལྗོངས་ད་ནི་སྨན་ལྗོངས་འབྲུག་གི་བུ་མོ། ལྷ་ཡི་ཡུལ་ལས་མེན་ན། ཀླུ་ཡི་ཡུལ་ལས་མེན་ན། ས་ཕྱོགས་ག་ལས་ཨིན་ན་སྨོ། ང་ཡི་སྨན་ལྗོངས་འབྲུག་གི་བུ་མོ། སྨན་ལྗོངས་འབྲུག་གི་བུ་མོ། དཀར་གསལ་འདྲ་བའི་ཡིད་འོང་མ། གཉིད་ལམ་ན་ཡང་ཁྱོད་ཀྱི་དབང་། དེ་ཡིན་ང་ཡི་ཡོན་ཏན་འདི་མོ། ལྷག་ལུས་མེད་པ་ཁྱོད་ལུ་ཚང་། ཁྱོད་ཀྱིས་བཤད་པའི་སྙིང་གཏམ་རེ་རེ། ང་ཡི་ཧོན་པའི་ཆོས་དབྱངས་ཨིན། ཁྱོད་དང་ལྟ་བུ་སྡོད་ནི་ཡོད། བུ་ངའི་བསམ་པ་འདི་ཡི་བཟོ། སྨན་ལྗོངས་ལ་ནི་སྨན་ལྗོངས་འབྲུག་གི་བུ་མོ། ལྷ་ཡི་ཡུལ་ལས་མེན་ན། ཀླུ་ཡི་ཡུལ་ལས་མེན་ན། ས་ཕྱོགས་ག་ལས་ཨིན་ན་སྨོ། ང་ཡི་སྨན་ལྗོངས་འབྲུག་གི་བུ་མོ། སྨན་ལྗོངས་འབྲུག་གི་བུ་མོ། སྨན་ལྗོངས་ལ་ནི་སྨན་ལྗོངས་འབྲུག་གི་བུ་མོ། ལྷ་ཡི་ཡུལ་ལས་མེན་ན། ཀླུ་ཡི་ཡུལ་ལས་མེན་ན། ས་ཕྱོགས་ག་ལས་ཨིན་ན་སྨོ། ང་ཡི་སྨན་ལྗོངས་འབྲུག་གི་བུ་མོ། སྨན་ལྗོངས་འབྲུག་གི་བུ་མོ། ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་སྐྱེས་ཆེན་དམ་པ་ཚུ་བྱོན་པའི་གི་སྐོར་ལས་མདོར་བསྡུས་སྦེ་ཞུ་དགོཔ་ཅིག་འབད་བ་ཅིན། སྤྱི་ལོ་1300ལུ་འབྲུག་པ་བཀའ་བརྒྱུད་ཀྱི་བསྟན་པ་འཛིན་མི་ཕ་ཇོ་འབྲུག་སྒོམ་ཞིག་པོ་བྱོན་སྦེ་ཕྱག་ཆེན་བཀའ་བརྒྱུད་ཀྱི་བསྟན་པའི་གི་སྲོལ་བཙུགས་གནང་སྟེ་བླ་དཔོན་འདྲེན་མ་སྦེ་བསྟན་པ་སྐྱོང་གནང་ནུག། སྤྱི་ལོ་1300ལུ་འབྲི་གུང་སྐྱོབ་པ་འཇིག་རྟེན་གསུམ་མགོན་གྱི་ཞལ་སློབ་གཉོ་རྒྱལ་བ་ལྷ་ནང་པ་བྱོན་ཏེ་འབྲུག་རྒྱལ་ཁབ་འདི་ནང་ལུ་གཡུས་སྒོ་དག་པ་ཅིག་གི་བླ་དཔོན་འདྲེན་མ་མཛད་དེ་གི་སྦེ་བསྟན་པ་སྐྱོང་གནང་ནུག། སྤྱི་ལོ་1400ལུ་མདོ་སྔགས་བསྟན་པའི་གི་བདག་པོ་ཀུན་མཁྱེན་ཀློང་ཆེན་རབ་འབྱམས་བྱོན་ཏེ་གསང་སྔགས་རྡོ་རྗེ་ཐེག་པའི་གི་བསྟན་པ་ཕྱོགས་ཀུན་ལུ་དར་ཞིང་རྒྱས་གནང་ནུག། དེ་ལས་སྐྱེས་ཆེན་དམ་པ་མང་རབས་ཅིག་བྱོན་པའི་གི་ནང་ལས་སྤྱི་ལོ་1616ལུ་འབྲུག་རྒྱལ་ཁབ་འདི་གི་ལུང་བསྟན་འདི་ལུ་བབས་པའི་ལྷ་སྐལ་འཕགས་པ་སྤྱན་རས་གཟིགས་དང་ཨོ་རྒྱན་གུ་རུ་རིན་པོ་ཆེ་གཉིས་སུ་མེད་པའི་སྤྲུལ་སྐུ་ཞབས་དྲུང་ངག་དབང་རྣམ་རྒྱལ་མཆོག་བྱོན་ཏེ་ཕྱག་ཆེན་འབྲུག་པ་བཀའ་བརྒྱུད་ཀྱི་བསྟན་པ་གངས་རི་ལུ་ཉིམ་ཤར་དང་བཟུམ་དར་ཞིང་རྒྱས་གནང་བའི་ཁར་རྫོང་གཞིས་དགོན་སྡེ་མང་རབས་ཅིག་ཕྱག་བཏབ་གནང་ཞིནམ་ལས་བསམ་གྱིས་མི་ཁྱབ་པའི་གི་ཆོས་སྲིད་གཉིས་ཀྱི་སྒོ་ལས་བསྟན་པ་སྐྱོང་གནང་ནུག། ཏེ་འབྲུག་རྒྱལ་ཁབ་འདི་ཨོ་རྒྱན་སངས་རྒྱས་གཉིས་པ་དང་བླམ་ཞབས་དྲུང་རིན་པོ་ཆེ་གཉིས་ཀྱིས་གདུལ་བྱའི་གི་ཞིང་ལུ་གཟིགས་ཏེ་དངོས་སུ་ཞབས་ཀྱིས་བཅགས་བྱིན་གྱིས་བརླབས་གནང་ནི་འདི་གིས་འབྲུག་མི་ཚུ་ཕྱག་རྒྱ་ཆེན་པོ་དང་རྫོགས་པ་ཆེན་པོ་ཆོས་རྗེ་བཟུམ་མའི་ཞལ་སློབ་ངོ་མ་ཅིག་ཨིནམ་ད་ལྷག་པར་དུ་ཡང་ང་བཅས་ར་ཆ་ཁྱབ་ཀྱིས་ཡི་རང་དང་དཔའ་ཉམས་བསྐྱེད་དགོཔ་ཅིག་ཨིན་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་5འི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། དར་དཀར་ན་རྫོང་ཁག་འབྲུག་རྒྱལ་སྒང་རྒེད་འོག་ནང་ལུ་ཉལ་ཁྲི་10་འབད་བའི་སྨན་ཁང་རྐྱབ་པའི་སྒང་ཡོད་མི་འདི་ཏེ་སང་ཕོད་མཇུག་བསྡུ་ཚུགས་པའི་རེ་བ་འདུག། རང་བཞིན་མཐའ་འཁོར་གནས་སྟངས་ཀྱི་མཁས་མཆོག་འཇམ་དབྱངས་རྒྱ་མཚོ་གིས་ཏེ་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ལྷན་འཛོམས་ཀྱི་དོན་ལུ་འབྲུག་ལས་བལ་པོ་ཚུན་ཚོད་ལུ་རྐང་འཁོར་སའི་ཀལ་བཏང་སྟེ་འགྱོ་ནི་ཨིན་མས། ད་གནས་ཚུལ་ཁ་གསལ། དར་དཀར་ན་རྫོང་ཁག་འབྲུག་རྒྱལ་སྒང་རྒེད་འོག་ནང་ལུ་ཏེ་ཉལ་ཁྲི་10་འབད་བའི་སྨན་ཁང་རྐྱབ་ནི་གི་ལཱ་ཚུ་འབད་བའི་སྒང་ར་ཡོདཔ་ད་ལཱ་ཚུ་སང་ཕོད་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། ཏེ་སྨན་ཁང་འདི་གྲུབ་པའི་སྒང་ལས་གསོ་བའི་ལཱ་འབད་མི་མང་སུ་འོང་ནི་ཨིནམ་མ་ཚད་གསོ་བའི་ཞབས་ཏོག་ཚུ་ཡང་ཧེ་མའི་སྨན་ཁང་ཆུང་བ་ལས་དྲགཔ་སྦེ་འོང་ནི་ཨིན་མས། དེ་གི་སྐོར་ལས་དར་དཀར་ན་ལས་ཀྲིཤ་ན་ག་ལེ་གིས་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབད་མི་ནང་། ད་རེས་གསོ་བའི་སྨན་ཁང་ཆུང་བ་འདི་ནང་ལས་གསོ་བའི་གཞི་རྟེན་གྱི་སྨན་བཅོས་དང་ཨའི་དང་ཨ་ལུ་གི་གསོ་བའི་འཕྲོད་བསྟེན་གྱི་སྨན་བཅོས་འབད་དོ་ཡོདཔ་ཨིན། དེ་ལས་སྨན་ཁང་ནང་གསོ་བའི་ལཱ་འབད་མི་ཡང་གསོ་བའི་ལས་རོགསཔ་གཅིག་དང་གཞན་མི་གསོ་བའི་སྨན་པ་གཉིས་ལས་བརྒལ་མེདཔ་ཨིན་མས། ཏེ་སྨན་ཁང་འདི་ནང་ཟླཝ་རེ་ནང་ནདཔ་800་དེ་ཅིག་འོང་དོ་ཡོདཔ་སྦེ་བཤད་ཅི། ཨིན་རུང་སྨན་ཁང་གསརཔ་འདི་གྲུབ་པའི་སྒང་ལས་དྲུང་འཚོ་གཅིག་དང་གསོ་བའི་སྨན་གཡོགཔ་10་འོང་ནི་ཨིན་མས། ད་རུང་སྨན་ཁང་འདི་ནང་ཚན་རིག་བརྟག་དཔྱད་འབད་ས་དང་གསོ་བའི་སྨན་བཅོས་དེ་ལས་གློ་པ་དང་ཨལ་ཊ་སའུནཌ་དེ་བཟུམ་སྦེ་ནང་སྨན་གྱི་ཞབས་ཏོག་ཡང་ཐོབ་ཚུགས་ནི་ཨིན་མས། ཏེ་ད་རེས་སྨན་ཁང་འདི་ནང་ལས་ཞབས་ཏོག་ཚངམ་སྦེ་ཐོབ་མ་ཚུགསཔ་ལས་རྒེད་འོག་འདི་ནང་གི་ནདཔ་ཚུ་དུས་ཡུན་ཆུ་ཚོད་2་ལྷགཔ་ཅིག་སྣུམ་འཁོར་ནང་འགྱོ་དགོ་པའི་ས་ཁར་རྫོང་ཁག་སྨན་ཁང་ནང་འགྱོ་དགོཔ་ཐོན་ཏེ་འདུག། ང་བཅས་ནཱ་གི་ད་ཨེན་སི་ཌི་པེ་ཤེནཊ་ད་གཅིག་གིས་གཅིག་ནད་གཞི་མ་འབོ་མི་ནད་གཞི་ཟླཝ་རེ་ཆད་མེན་པར་ང་བཅས་ཀྱིས་HbA1c་སླབ་མི་ཨ་ནི་བཟུམ་ཅིག་གི་ད་ཐད་ཀར་ཨ་ནི་ལྟ་ནི་གི་དོན་ལུ་ཨ་ནི་ཁྲག་ཅིག་ལྟ་ནི་དོན་ལུ་ར་འབད་རུང་ར་ད་དཔེ་འབད་བ་ཅིན་ད་ག་དཔེ་ལ་ཡང་ཅིན་རྩི་རང་སྨན་ཁང་ནང་ལུ་སྦེ་འགྱོ་དགོ་ཟེར་ཞུ་ནི་ལགས། སྨན་ཁང་འདི་གྲུབ་ཚར་ཞིནམ་ལས་གཞི་བཙུགས་འབད་ཚར་ཞིནམ་ལས་ཕར་ད་འབད་བ་ཅིན་ཏེ་ཁོང་ནདཔ་འདི་ཚུ་གནམ་མེད་ས་མེད་ཏེ་ཧེང་སྐལ་ཟད་འགྲོ་བཏང་སྦེ་འགྱོ་མི་དགོ་མི་དགོ། ཧེ་མ་བཟུམ་ཅིག་འབད་བ་ཅིན་ད་ནཱ་ལས་རེ་ཕར་འདི་ཌའི་རེཀཊ་ཕར་ད་ག་དཔེ་ལ་འགྱོ་དགོཔ་ཨིན་ལགས། གཞན་འདི་ཚུ་འདི་ད་ག་དཔེ་ལ་འདི་ཧེ་མ་འདི་ལམ་ལེགས་ཤོམ་མེད་ལགས། ལམ་ཐག་རིང་ས་ཨིན་སྨོ་ལགས། གཞན་འདི་འཇམ་ནི་ནཱ་རྩི་རང་རྫོང་ཁག་ལུ་འཇམ་པ་ལགས། དེ་འབདཝ་ད་ང་བཅས་རྫོང་ཁག་འབད་ནི་འདི་སྟབས་མ་པ་ལས་མི་བདེ་ལགས། ད་ནཱ་འབྲུག་རྒྱལ་སྒང་རྒེད་འོག་ཧོསི་པི་ཊལ་ལུ་ང་བཅས་ལུ་གནམ་མེད་ས་མེད་ཕན་ཐོགས་བྱུང་ཡི་ལགས། ནཱ་འབྲུག་རྒྱལ་སྒང་ར་ཨ་ནི་སྦོམ་སྦེ་ཨ་ནི་གནམ་མེད་ས་མེད་མི་སེར་ལུ་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། སྟབས་བདེཝ་གནམ་མེད་ས་མེད་འོང་ནི་མས་ཟེར་ཞུ་ནི་ལགས། སྨན་ཁང་ཨ་ནི་སྦེ་གཞུང་གིས་ཨ་ནི་སྦེ་རྒྱབ་སྐྱོར་མཛད་གནང་མི་འདི་ལགས། སྨན་ཁང་གསརཔ་འདི་གྲུབ་པའི་སྒང་ལས་ང་བཅས་གསོ་བའི་ཞབས་ཏོག་ཚུ་ས་གནས་གཞན་ཁར་འགྱོ་མ་དགོ་པར་ནཱ་ལས་ར་ཐོབ་ཚུགས་ནི་མས། སྨན་ཁང་འདི་སྦོ་ལོགས་ཁར་ར་འབདཝ་ལས་ཟད་འགྲོ་སྦོམ་སྦེ་བཏང་སྟེ་སྨན་ཁང་གཞན་མི་ནང་འགྱོ་མ་དགོཔ་ལས་སྟབས་བདེ་ནི་མས། སྨན་ཁང་གསརཔ་དེ་གིས་འབྲུག་རྒྱལ་སྒང་རྒེད་འོག་གིས་མ་དོ་བར་ཉེ་འདབས་ལུ་ཡོད་པའི་རྒེད་འོག་ཚུ་ལུ་ཡང་ཕན་ཐོགས་ཚུགས་ཟེར་བཤད་ཅི། ཏེ་ཧེ་མ་འབད་བ་ཅིན་ང་བཅས་ཀྱི་སྨན་ཁང་སྡེ་རིམ་གཉིས་པ་ཅིག་ཡོད་པ་ལགས། ཏེ་ད་ཨ་ནི་འདི་ད་ང་བཅས་ཀྱིས་ད་ཡར་སེང་འབད་དེ་གིས་སྦེ་ཏེ་ང་བཅས་ཀྱིས་སྡོད་ཁྲི་10་འབད་མི་གི་སྨན་ཁང་ཅིག་རྐྱབ་པའི་སྒང་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ཧེ་མ་འབད་བ་ཅིན་ང་བཅས་ཏེ་ནཱ་ལུ་ཨེཆ་ཨེ་གསུམ་དེ་ཅིག་ཡོད་མི་དེ་ལས་ཨེམ་བུ་ལེནསི་ཅིག་ཏེ་དེ་ནང་གི་སྦོ་ལོགས་ཁར་ཡོད་མི་གི་ཏེ་ད་རྒེད་འོག་དཔེ་འབད་བ་ཅིན་ཏེ་ལ་རྒྱ་རྒེད་འོག་ གཙང་ཁ་རྒེད་འོག་ཁེ་བི་ས་རྒེད་འོག་དང་དེ་ལས་མར་འབྲུག་སྤྱི་སྒང་རྒེད་འོག་སྦེ་ད་རྒེད་འོག་བཞི་དེ་ཅིག་ལུ་ཏེ་དེ་གི་ཕན་ལེགས་ཤོམ་སྦེ་ར་ཐོབ་ཚུགས་ཟེར་ཞུ་ནི་ལགས། ཏེ་སྨན་ཁང་གསརཔ་དེ་ནང་ན་ཧིང་ལས་སྒེར་གྱི་ཁག་འབགཔ་ལས་སྡེ་ཅིག་གིས་རྐྱབ་ནི་འགོ་བཙུགས་ཏེ་སང་ཕོད་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་ཀྲིཤྣ་ག་ལི་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་ཏེ་བཙག་འཐུ་གི་ནང་ལུ་དོ་འགྲན་འབད་ནི་གི་དོན་ལུ་ད་རེས་ཚོགས་པའི་གི་འདེམས་ངོ་གཉིས་གསལ་བསྒྲགས་འབད་ནུག། ཏེ་ཁོང་འདེམས་ངོ་གཉིསཔོ་དེ་གཅིག་དར་དཀར་ན་དང་ཏེ་གཞན་མི་དེ་དབང་འདུས་ཕོ་བྲང་ལས་ཨིནམ་ད་ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་30་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཏེ་དར་དཀར་ན་འབྲུག་རྒྱལ་ཁང་རྩེ་བཟའ་འདེམས་ཁོངས་ཀྱི་འདེམས་ངོ་དེ་ལོ་54་ལང་མི་ཉི་མ་ཚེ་རིང་ཨིནམ་ད་ཏེ་ཁོ་གིས་ནེ་དར་ལེནཌསི་ལུ་ཡོད་པའི་གཙུག་ལག་སློབ་སྡེ་ཅིག་གི་ནང་ལས་མཐའ་འཁོར་དང་ཏེ་ཐོན་སྐྱེད་འཛིན་སྐྱོང་གི་ནང་ལུ་གཙུག་ལག་མཐོ་རིམ་གྱི་ཏེ་ཤེས་ཚད་མཐར་འཁྱོལ་ནུག། ཏེ་འདེམས་ངོ་དེ་གིས་ལོ་27་གྱི་རིང་ནགས་ཚལ་འགོ་དཔོན་སྦེ་ཕྱག་ཞུ་བའི་ཤུལ་ལུ་སྒེར་སྡེ་གི་ནང་ལུ་ཚོང་འབྲེལ་གྱི་འཛིན་སྐྱོང་པ་སྦེ་ཕྱག་ཞུ་བའི་གི་ལཱ་གི་ཉམས་མྱོང་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་ཉི་ཤུ་གསལ་ཕུག་འདེམས་ཁོངས་ཀྱི་ནང་ལས་ཚོགས་པའི་འདེམས་ངོ་དེ་ལོ་54་ལང་མི་ཀརྨ་རྡོ་རྗེ་ཨིན་པས། ཏེ་ཁོ་གིས་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་གྱི་སློབ་གྲྭ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་ནུག། ཏེ་ཁོ་གིས་ལོ་30་ལྷགཔ་ཅིག་གི་རིང་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་ལས་རིམ་བཟོ་མི་དང་གསལ་བཤད་འབད་མི་སྦེ་ཕྱག་ཞུ་ཡོདཔ་ཨིན་པས། ཏེ་བྷུ་ཊཱན་རྟེན་འབྲེལ་ཚོགས་པ་དེ་རྒྱལ་ཁབ་ནང་ལུ་སྲིད་དོན་ཚོགས་པ་ལྔ་ཐོ་བཀོད་འབད་ཡོད་མི་གི་གྲས་ལས་གཅིག་ཨིན་མས། ཧཱ་ས་མ་རྒེད་འོག་ནོར་བུ་སྒང་ལུ་ཏེ་ན་གཞོན་སྡེ་ཚན་གཅིག་གིས་ཁོང་རའི་འཚོ་བ་སྐྱོང་ནི་གི་དོན་ལས་ཏེ་གཡུས་ཁར་སྡོད་དེ་སོ་ནམ་གྱི་ལཱ་འབད་ནི་སྦེ་ཐག་བཅད་ནུག། ཏེ་ད་རེས་ཉ་ཆུ་ཐང་སོ་ནམ་པའི་སྡེ་ཚན་འདི་གིས་ལཱ་རྩ་འགེངས་འབད་དེ་སྦེ་ཏེ་ཁོང་གི་ལཱ་དེ་ལེགས་ཤོམ་འགྱོ་བའི་རེ་བ་བསྐྱེདཔ་ཨིན་མས། ཏེ་དེ་གི་སྐོར་ལས་ཧཱ་ལས་ཚེ་དབང་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབད་མི་ཨིན། ན་གཞོན་སྐྱེས་ལོ་ཁལ་གྲངས་ནང་འབད་མི་ཁོང་བཞི་གིས་སོ་ནམ་གྱི་སྡེ་ཚན་བཟོ་སྟེ་ན་ཧིང་ལས་ལཱ་འབད་ནི་འགོ་བཙུགས་ནུག། ཏེ་དུས་ཅི་ཁོང་ཆ་ཁྱབ་ཀྱིས་ས་ཆ་ཨེ་ཀར་5་ནང་ལུ་ཀེ་བ་བཙུགས་ཡོདཔ་ཨིན་མས། ས་ཆ་དེ་རྫོང་ཁག་བདག་སྐྱོང་གིས་ན་གཞོན་ཚུ་ལུ་རྒྱབ་སྐྱོར་འབད་དེ་བཟའ་སྤྱོད་འབད་བཏུབ་སྦེ་བཟོ་བྱིན་ནུག། ང་བཅས་ནཱ་སྡེ་ཚན་ནང་ཡོད་མི་ག་ར་ལ་ལུ་སློབ་རིམ་8་པ་བལྟ་མི་ལ་ལུ་10་པ་བལྟ་མི་ཏེ་ང་ར་འབད་བ་ཅིན་སློབ་རིམ་12་པ་བལྟ་མི་ཨ་ནི་སྦེ་ཨིན་ཟེར་ཞུ་དོ་ལགས། ཏེ་ང་བཅས་ག་ར་ད་ལཱ་མ་འདྲཝ་མ་འདྲཝ་ཧེ་མ་ལས་མ་འདྲཝ་མ་འདྲཝ་ལ་ལུ་ཚོང་རྐྱབ་ད་ལ་ལུ་ལཱ་མ་འདྲཝ་མ་འདྲཝ་འབད་ད་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ག་ར་ལེགས་ཤོམ་འགྱོ་མ་བཏུབ་སྨོ་ལགས། ཏེ་ག་དེ་སྦེ་འབད་རུང་འགྱོ་མ་བཏུབ་པའི་ཙང་ཙང་ཨིན་ཟེར་ཞུ་དོ་ལགས། དེ་ལས་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ན་གཞོན་གདོང་ཁར་ཐོན་ཏེ་སྦེ་འབད་མི་ང་བཅས་བཞི་ར་ཨིན་ལགས། ཏེ་རྒྱབ་ཁ་ལས་སྦེ་བཅའ་མར་གཏོགས་ལཱ་འབད་གེ་ཟེར་སླབ་མི་ཁོང་རྩིས་དང་འཐབ་མི་སྦེ་ཡོད་ཟེར་ཞུ་ནི་ལགས། ད་གཡུས་ཁ་གི་རྐྱངམ་ཅིག་འབད་བ་ཅིན་15་16་དེ་ཅིག་ཡོད་ལགས། ཕམ་སོ་ནམ་པ་གི་ཏེ་བུ་གཞི་ལུ་སྐྱེས་སྐྱེསཝ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་སོ་ནམ་གྱི་ལཱ་འདི་ར་འབད་སྦོམ་སྦོམ་འབད་ནི་འདི་གིས་ཏེ་ང་ར་གི་སྤྲོ་བ་འདི་ནང་ཨིན། ཏེ་ང་གིས་འབད་ཚུགསཔ་འདི་ཏེ་ཨ་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་ཏེ་འདི་ནང་ར་ཏེ་སྤྲོ་བ་འདི་ནང་ཡོད་པ་ལས་བརྟེན་འདི་ནང་ར་ཏེ་བརྩོན་ཤུགས་བསྐྱེད་འདི་ནང་ར་དེ་སྦེ་ར་ཡར་འགྱོ་ནི་ཟེར་ཞུ་ནི་ལགས། ཏེ་རྫོང་ཁག་བདག་སྐྱོང་གིས་ས་ཆ་བཟའ་སྤྱོད་འབད་བཏུབ་སྦེ་བཟོ་བའི་ཁར་གློག་མེ་གི་ར་བ་ཡང་བགོ་བྱིན་ནུག། ང་བཅས་ན་གཞོན་དག་པ་ཅིག་རོགས་ལཱ་གཡོག་མེད་པར་སྡོད་མི་ཚུ་ལུ་གོ་སྐབས་བཟང་པོ་ཅིག་འོང་ནི་མས་ཟེར་མནོ་སྟེ་ཏེ་ང་བཅས་ཀྱི་རྒྱབ་སྐྱོར་གྱི་ཧོངས་ལས་སྦེ་ས་ལེགས་བཅོས་སྦེ་ཏེ་གློག་མེ་ར་བ་ཅིག་སྦེ་ཏེ་ནཱ་གི་འདི་དང་འདྲ་བའི་སོན་ཡང་ཏེ་རྒྱབ་སྐྱོར་གྱི་ཐོག་ལས་སྦེ་འབད་སྦེ་ཏེ་ཁོང་ལུ་རྩིས་སྤྲོད་སྤྲོདཔ་ཨིན་ཟེར་ཞུ། སོ་ནམ་སྡེ་ཚན་འདི་གིས་ལཱ་ཚུ་ཁོང་གིས་མནོ་དོ་བཟུམ་སྦེ་ར་འགྱོ་བཏུབ་པ་ཅིན་དཔལ་འབྱོར་གྱི་གོ་སྐབས་བཟོ་ནི་གིས་མ་དོ་བར་གཞན་མི་ན་གཞོན་ལཱ་གཡོག་མེད་མི་ཚུ་ལུ་ལཱ་གཡོག་གི་གོ་སྐབས་དང་སོ་ནམ་གྱི་ལཱ་འབད་ནི་ལུ་སེམས་ཤུགས་བྱིན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། འབྲུག་པའི་འཁྲབ་རྩེདཔ་དང་ཏེ་རང་བཞིན་མཐའ་འཁོར་གནས་སྟངས་ཀྱི་ཁྱད་ཆོས་ཅིག་ཨིན་མི་འཇམ་དབྱངས་རྒྱ་མཚོ་གིས་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ལྷན་འཛོམས་ཀྱི་དོན་ལུ་ལས་རིམ་གོ་རིམ་དང་པ་དེ་འབྲུག་ལས་བལ་པོ་ཚུན་ཚོད་ལུ་རྐང་འཁོར་སའི་ཀལ་བཏང་སྟེ་འགྱོ་ནི་ཨིན་པས། དེ་གི་དོན་ལས་ཁོ་ཁ་ཙ་ཐིམ་ཕུག་ལས་ཕུན་ཚོགས་གླིང་ལུ་སོང་ཡོདཔ་ད་ཏེ་ཁོ་དང་གཅིག་ཁར་ཨ་མེ་རི་ཀ་ལས་ཏེ་གློག་བརྙན་བཟོ་མི་བེན་ཀླརཀ་ཡང་ཡོདཔ་ཨིན་མས། ཏེ་གློག་བརྙན་བཟོ་མི་དེ་གིས་འཇམ་དབྱངས་རྒྱ་མཚོ་དང་གཅིག་ཁར་གློག་བརྙན་བཟོ་ཡི་ར་ཏེ་འཛམ་གླིང་ནང་ལུ་གངས་རི་མཐོ་ཤོས་ཅིག་ཨིན་མི་མའུནཊ་ཨེ་ཝ་རེསཊ་གི་རྩ་བ་ཚུན་ཚོད་ལུ་འགྱོ་ནི་ཨིན་པས། དེ་ལས་ལས་རིམ་གོ་རིམ་གཉིས་པ་དེ་ཁོ་གིས་བལ་པོ་ལས་COP28་གི་ལྷན་འཛོམས་ཚོགས་ས་དུ་བཱའི་ལུ་འགྱོ་ནི་ཨིན་མས། The whole purpose of this is basically to མཐའ་འཁོར་གྱི་དོན་ལུ་དེ་སྦེ་འགྱོ་དགོ་མི་འདི་ཡང་འབྲུག་རྒྱལ་ཁབ་འདི་ནགས་རླུང་མ་པ་ལས་མེད་པའི་རྒྱལ་ཁབ་ཅིག་འབད་རུང་གནམ་གཤིས་འགྱུར་བ་ལུ་བརྟེན་དེ་གི་ལྗིམ་ཕོག་སྟེ་སྦེ་ཡོད། དེ་འབད་ནི་འདི་གིས་འཛམ་གླིང་རྒྱལ་ཁབ་ག་ར་མཉམ་རུབ་འབད་དེ་དཀའ་ངལ་འདི་སེལ་དགོཔ་ཨིན། To address this. So this is going to be our message. ཐིམ་ཕུག་ལྕང་གླིང་མི་ཐང་ནང་ལུ་ཡོད་པའི་ལག་རྩེད་བོ་ལི་བོལ་གྱི་རྩེད་ཐང་ནང་ལུ་ཏེ་ཕོ་སྐྱེས་ཀྱི་Open Men's Challenge Cup ཟེར་མི་འགྲན་བསྡུར་ཅིག་འགོ་འདྲེན་འཐབ་པའི་སྒང་དུ་ཏེ་ཁ་ཙ་ རྩེད་འགྲན་ཉིནམ་དང་པའི་གི་ནང་ལུ་བསྟན་སྲུང་དང་ཝེན་ཌལསི་དང་ཏེ་དེ་བཟུམ་སྦེ་རྩེད་འགྲན་གཉིས་པའི་གི་ནང་ལུ་ཨོལ་ཕྲེནཌསི་དང་ཝི་སི་པའི་ཀརསི་སྡེ་ཚན་ཚུ་གི་བར་ན་ལུ་རྩེད་འགྲན་འབད་ནུག། ཏེ་དེ་ཁར་རྩེད་འགྲན་དང་པའི་གི་ནང་ལས་བསྟན་སྲུང་དང་ཏེ་རྩེད་འགྲན་གཉིས་པའི་གི་ནང་ལས་ཝི་སི་པའི་ཀརསི་གིས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འབྲུག་བོ་ལི་བོལ་ཚོགས་པ་གིས་ཉིནམ་དྲུག་གི་འགྲན་བསྡུར་དེ་ཡང་རྒྱལ་ཁབ་ནང་བོ་ལི་བོལ་གྱི་རྩེདམོ་དེ་དར་ཁྱབ་གཏང་ནི་དང་རྩེད་རིགས་ལུ་བརྟེན་གཟུགས་ཁམས་འཕྲོད་བསྟེན་ཡར་དྲག་གཏང་ནི་ལུ་དམིགས་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་འགྲན་བསྡུར་དེ་ནང་ལུ་བསྟན་སྲུང་དང་ཝེན་ཌལསི་དེ་ལས་ཨོལ་ཕྲེནཌསི་དང་ཝི་སི་པའི་ཀརསི་དེ་བཟུམ་སྦེ་འབྲུག་པོལ་སྡེ་ཚན་ལྔ་གིས་གྲལ་ཁར་གཏོགས་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཞུ་གེ། དར་དཀར་ན་རྫོང་ཁག་འབྲུག་རྒྱལ་སྒང་རྒེད་འོག་ནང་ལུ་210་འབད་མི་སྨན་ཁང་རྐྱབ་པའི་སྒང་ཡོད་མི་དེ་སང་ཕོད་མཇུག་བསྡུ་ཚུགས་པའི་རེ་བ་འདུག། རང་བཞིན་མཐའ་འཁོར་གནས་སྟངས་ཀྱི་མཁས་མཆོག་ཏེ་འཇམ་དབྱངས་རྒྱ་མཚོ་གིས་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ལྷན་འཛོམས་ཀྱི་དོན་ལུ་འབྲུག་ལས་བལ་པོ་ཚུན་ཚོད་ལུ་རྐང་འཁོར་སའི་ཀལ་བཏང་སྟེ་འགྱོ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རེས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་ཡང་བཀྱེ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་གི་རྒྱབ་ཁ་ལུ་མི་མང་གསལ་བསྒྲགས་ཅིག་ཡོད་མི་འདི་རྒྱང་བསྒྲགས་ཞུ་འོང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྫོང་ཁའི་ལས་རིམ་བཟོ་མི་བཞི་དང་ཏེ་རེ་ཌིའོ་གི་དོན་ལུ་ཨིང་སྐད་ལས་རིམ་བཟོ་མི་དང་ཡང་གསལ་བཤདཔ་གསུམ་དེ་ལས་རེ་ཌིའོ་ལྷོ་མཚམས་ཁའི་ལས་རིམ་བཟོ་མི་དང་ཡང་གསལ་བཤདཔ་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10པ་དང་12པ་དེ་ལས་མཐོ་རིམ་ཤེས་ཚད་ཀྱི་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་12་ཏེ་ཕྱི་རུ་ཆུ་ཚོད་5འི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཁ་གསལ་གྱི་དོན་ལུ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་དང་མི་སྟོབས་སྡེ་ཚན་གྱི་ནང་ལུ་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཏེ་ཡང་གློག་འཕྲིན་ཁ་བྱང་bbsclhr2023@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཆུ་ཚོད་5འི་གནས་ཚུལ་དང་གནམ་བཟང་ངན་མི་མང་གསལ་བསྒྲགས་ཅིག་ཡོད་མི་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་ར་གསན་གནང་། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཆུ་ཚོད་5འི་གནས་ཚུལ་དང་གནམ་བཟང་ངན་མི་མང་གསལ་བསྒྲགས་ཅིག་ཡོད་མི་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ཏེ་ད་ཕྱི་ཁ་ལུ་ཆུ་ཚོད་ལྔ་ཕྱེད་དེ་སྦེ་སྐར་མ་11་ལྷགཔ་ཅིག་ཐོན་ཏེ་གི་སྦེ་ཡོད་ལགས། ཏེ་ཆུ་ཚོད་5དང་སྐར་མ་20ལས་འབད་བ་ཅིན་རྒྱང་བསྒྲགས་སྤྲོ་བ་གི་ལས་རིམ་འདི་དངོས་སུ་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་ཟེར་ཞུ་ནི། ཏེ་ད་རེས་ཀྱི་རྒྱང་བསྒྲགས་སྤྲོ་བ་གི་ལས་རིམ་ནང་ལུ་རྒྱལ་ཁབ་ནང་ལུ་ཞབས་ཁྲ་ཏེ་མ་ཧེ་བཟུམ་ཅིག་ཏེ་བརྩམས་ཏེ་ཡོད་མི་ཏེ་ལོ་76ལང་མི་ཨཔ་ནཱ་ཁུ་དང་གཅིག་ཁར་ལུ་ཏེ་ཐུགས་སྤྲོ་དང་དྲི་ལན་གྱི་ལས་རིམ་ཅིག་ཕུལ་འོང་ཟེར་ཞུ་ནི། ཏེ་དེ་མ་རིང་ཚུན་ཚོད་ལུ་གཞན་ཐུགས་སྤྲོ་བའི་གི་གླུ་གཞས་དང་ཏེ་ལས་རིམ་ཚུ་འཕྲོ་མཐུད་དེ་སྦེ་གསན་གནང་། ཏེ་ད་ལྟོའི་གླུ་གཞས་འདི་རེ་ལ་རེ་ཆུ་མོ་ཟེར་མི་འདི་གསན་གནང་། སྙན་ཆ་འདི་དང་གཅིག་ཁར་ལུ་རྒྱང་བསྒྲགས་འཕྲུལ་ཁང་ནང་ལས་ཉིནམ་གསུམ་གྱི་གཟའ་སྐར་བཟང་ངན་ཚུ་ཞུ་གེ། ཏེ་ནངས་པ་རང་ཟླ་3པའི་ཚེས་14་གཟའ་པ་སངས་སྐར་མ་ནག་རྟེན་འབྲེལ་མ་རིག་འཕྲོད་སྦྱོར་གཟའ་རླུང་འཕྲད་པ་ཉིནམ་མེ་ཡོས་ཨིན་པས། ཏེ་ནངས་པ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ས་བརྟག་རིམ་གསུམ་འགྲོ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་དང་ཕྱི་རུ་ཆུ་ཚོད་8དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་ཨིན་པས། ཏེ་བུམ་པ་གང་བ་ནུབ་དང་ཡར་འཕེལ་འདི་བྱང་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་3པའི་ཚེས་15གཟའ་སྤེནམ་སྐར་མ་ས་རི་རྟེན་འབྲེལ་དགའ་བཞི་འཕྲོད་སྦྱོར་གཟའ་རླུང་འཕྲད་པ་ཉིནམ་ས་འབྲུག་ཨིན་པས། ཏེ་གནངས་ཚེ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ལྷ་བའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་གྱི་རྟེན་འབྲེལ་རྩིས་ནི་དང་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དེ་ལས་ཉི་མ་ཆུ་ཚོད་12ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཨིན་པས། ཏེ་བུམ་པ་གང་བ་ནུབ་དང་ཡར་འཕེལ་འདི་བྱང་ཁ་ཐུག་ཕོགཔ་ཨིན་མས། མཇུག་ར་གཞེས་ཚེ་རང་ཟླ་3པའི་ཚེས་16གཟའ་ཉིམ་སྐར་མ་ས་ག་རྟེན་འབྲེལ་མིང་གཟུགས་འཕྲོད་སྦྱོར་མེ་གཉིས་འཕྲད་པ་ཉིནམ་ལྕགས་སྦྲུལ་ཨིན་པས། ཏེ་གཞེས་ཚེ་གཟའ་སྐར་འཕྲོད་སྦྱོར་བཟང་རུང་ཏེ་དུས་ཚོད་ངན་པ་ཉི་ནག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལྷ་བའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དར་འཕྱར་ནི་དང་གཉེན་གྱི་རྟེན་འབྲེལ་རྩིས་ནི་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཨིན་པས། ཏེ་བུམ་པ་གང་བ་ནུབ་དང་ཡར་འཕེལ་འདི་འབད་བ་ཅིན་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཉིནམ་གསུམ་གྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི་ལགས། ཏེ་གཟའ་སྐར་བཟང་ངན་ཚུ་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གིས་སྦེ་ཕྱོགས་སྒྲིག་འབད་ཡོད་མི་གཟའ་སྐར་བཟང་ངན་ཚུ་ཨིན་ཞུ་ནི། ཏེ་ད་ཆུ་ཚོད་5དང་སྐར་མ་30དེ་ཅིག་ལས་འབད་བ་ཅིན་རྒྱང་བསྒྲགས་སྤྲོ་བ་གི་ལས་རིམ་འདི་དངོས་སུ་སྦེ་ཕུལ་འོང་ཟེར་ཞུ་ནི། ཏེ་ད་རིས་ཀྱི་ལས་རིམ་ནང་ལུ་འབད་བ་ཅིན་ཏེ་ལོ་84ལང་མི་ཨཔ་ནཱ་གུ་དང་གཅིག་ཁར་ལུ་ཐུགས་སྤྲོ་དང་ཏེ་དྲི་ལན་གྱི་ལས་རིམ་ཅིག་དངོས་སུ་སྦེ་ཕུལ་འོང་། ཏེ་དེ་མ་རིང་ཚུན་ཚོད་ཐུགས་སྤྲོ་བའི་གི་གླུ་གཞས་འཕྲོ་མཐུད་སྦེ་ཕུལ་གེ་ཟེར་ཞུ་ནི། ཏེ་ད་ལྟོའི་གླུ་གཞས་འདི་ག་ཡོད་ག་ས་ཅིག་ལུ་རིང་མོ་བཀྲ་ཤིས་རྟགས་བརྒྱད་ཟེར་མི་འདི་གསན་གནང་། རྒྱང་བསྒྲགས་རྫོང་ཁ་གི་ལས་རིམ། རྒྱང་བསྒྲགས་རྫོང་ཁ་གི་ལས་རིམ་འདི་དྲོ་པ་ཆུ་ཚོད་6ལས་མཆོད་པའི་རྒྱ་ལས་ཀྱི་འགོ་བཙུགས་ཏེ་ཕྱི་རུ་ཆུ་ཚོད་9ཚུན་ཚོད་ལུ་སྙན་གསན་དང་ཕྱི་རུ་ཆུ་ཚོད་9ལས་ལས་རིམ་ཚུ་བསྐྱར་ཞུ་སྦེ་དྲོ་པ་ཆུ་ཚོད་6ཚུན་ཚོད་ཕུལ་ཏེ་ལས་རིམ་ཚུ་ཡང་ཆུ་ཚོད་24གི་རིང་། གནས་ཚུལ། ཁྱབ་བསྒྲགས་དང་མི་མང་གསལ་བསྒྲགས། གཟའ་སྐར་བཟང་ངན། ཆོས་བཤད་ཆོས་ཕྱོགས། སྲུང་དང་གཏམ་བརྗོད། ས་གནས་བྱུང་རབས། སོ་ནམ། འཁྲབ་སྟོན། གསོ་བ། ན་གཞོན། རྐང་ལུང་ཕྱོགས་ཀྱི་ལས་རིམ། ལམ་སྲོལ། རྒྱང་བསྒྲགས་སྤྲོ་བ། མཐའ་འཁོར། བདུན་ཕྲག་གནས་ཚུལ་བསྐྱར་ཞུ། ཨམ་སྲུ། རྫོང་ཁ་བརྡ་སྤྲོད། རྒེད་འོག་གོང་འཕེལ། ཤེས་རིག། དཀོན་ནོར། ཨ་ལུ། དཔྱེ་གཏམ་གྱི་ལས་རིམ་དང་། ཚོང་འབྲེལ་གྱི་ལས་རིམ་འདི་ཚུ་ཡོད་པའི་ཁར། འཕྲལ་གྱི་ལས་རིམ་དང་། ཚེས་བཟང་དང་དུས་བཟང་དུས་ཆེན་ཚུ་གི་སྐབས་ལུ་དམིགས་བསལ་གྱི་ལས་རིམ། སྔར་སྲོལ་མི་ཉམས་དང་དར་ཁྱབ་བཏང་ནི་གི་དོན་ལུ་གཞུང་སྒྲ་དང་བོད་སྒྲ་གཞས་དང་གཞསམ་བློ་གཟེར་དང་གཙང་མོ། ཨ་ལུ་ཚུ་གི་དོན་ལུ་ཨ་ལུ་དང་སྙན་ཆའི་ལས་རིམ། རིག་རྩལ་འགྲན་བསྡུར། རྒྱལ་རབས། བླ་སྤྲུལ་རིམ་བྱོན། རྩ་ཁྲིམས་དང་བཅའ་ཁྲིམས། རྣམ་ཐར། བདུན་ཕྲག་སྐུ་མགྲོན། རྒྱང་བསྒྲགས་སྒྲུང་གསོ། བྱུང་རབས་གནས་སྟངས། སྣ་ཚོགས་ལས་རིམ། གཞན་ཡང་བརྒྱུད་འཕྲིན་དང་ཕྱག་ཡིག་ཁ་འཐེན། ཞབས་ཁྲ་གདམ་ཁ་དང་ཞབས་ཁྲ་འཐེན་ནི་ཚུ་བརྩིས་ཏེ་སྤྲོ་སྣང་དང་ཡོན་ཏན་ཁུངས་ཐུབ་ཅན་གྱི་ལས་རིམ་ཚུ་གཞུང་སྐད་རྫོང་ཁ་ཉ་ཆ་ནང་སྦེ་སྙན་འབུལ་ཞུ་དོ་ཡོདཔ་ལས་རྒྱང་བསྒྲགས་གཉིས་པའི་གི་ལས་རིམ་ཚུ་ཨེཕ་ཨེམ་མེ་ག་ཧརཊས་99.92དེ་ལས་98ཀྱི་ཐོག་ལས་གསན་གནང་། ལགས་སྐུ་གཟུགས་བཟང་པོ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཕྱི་རུ་གི་ཆུ་ཚོད་5དང་ཕྱེད་དུམ་གྲ་ཅིག་ཁར་ལུ་ད་དུས་ཚོད་ཨ་ནེམ་ཅིག་ཁར་ལུ་ཏེ་རེས་གཟའ་ཕུརཔ་ལུ་ཨ་རྟག་ར་ཏེ་རྒྱང་བསྒྲགས་ཞུ་ས་ཡོད་པའི་གི་ལགས། ཏེ་རྒྱང་བསྒྲགས་སྤྲོ་བ་གི་ཏེ་དགེ་མཚན་ལས་རིམ་འདི་འགོ་བཙུགསཔ་ཨིན་ཟེར་ཞུ་ནི། ཏེ་འདི་དང་གཅིག་ཁར་ཏེ་ད་ལྟོ་གི་ལས་རིམ་ཕུལ་མི་ལགས་བདེ་སྐྱིད་ཆོས་སྒྲོན་གྱིས་ལས་རིམ་སྙན་གསན་ཞུ་མི་ག་ར་ལུ་ལགས་ཏེ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ང་བཅས་ད་རིས་ཀྱི་ཏེ་རྒྱང་བསྒྲགས་སྤྲོ་བ་གི་ཏེ་ལས་རིམ་ནང་ལུ་མགྱོནམ་འགོ་དང་པ་ཨིན་མས་ལགས། ང་བལྟ་བ་ཅིན་ལགས་ཏེ་ ཕམ་རྒན་ཤོས་ལགས་ཏེ་ལོ་ཚད་ཀྱི་ཐད་ལས་འབད་རུང་ཏེ་རྒན་ཤོས་ད་རེས་འགོ་དང་པ་ལོ་ཚད་འབད་བ་ཅིན་ཏེ་ལོ་84ལང་མི་གི་ཏེ་ད་ཁོ་ར་གི་ངོ་མིང་འབད་བ་ཅིན་ཨཔ་ནག་ཀུ་ཟེར། ད་ང་བཅས་ཀྱི་གུས་ཞབས་ཀྱི་ཐོག་ལས་འབད་བ་ཅིན་ང་བཅས་སྤྱིར་བཏང་གི་མི་རྒན་ཤོས་ཕམ་རྒན་ཤོས་ཨིན་པ་ཅིན་ཏེ་ཨ་ཞང་ཟེར་ཞུཝ་ཨིན་ལགས། ཏེ་དེ་བཟུམ་སྦེ་ད་རེས་ང་བཅས་དང་གཅིག་ཁར་ཏེ་ནཱ་ཨ་ཞང་ནག་ཀུ་ང་བཅས་དང་གཅིག་ཁར་ཡོད་ཟེར་ཞུ་ནི་ལགས། ད་ཨ་ཞང་ནག་ཀུ་གིས་ཁྱོད་རའི་ཁ་ཐུག་ལས་ད་རེས་ཀྱི་ཏེ་ལས་རིམ་ནང་ལུ་ག་ཅི་སྦེ་འོང་དགོཔ་ཨིན་ན། ཏེ་དམིགས་ཡུལ་ག་ཅི་ཨིན་ན་འདི་ང་བཅས་ལོ་རྒྱུས་སྒྲིག་གེ་སླབ་གེ་སྨོ་ཨ་ཞང་ནག་ཀུ་ལགས། ད་འདི་ཧེ་མ་ད་ཁྱོད་རའི་ཁ་ཐུག་ལས་ངོ་སྤྲོད་མདོར་བསྡུས་སུ་ཅིག་ལགས། སྐུ་གཟུགས་བཟང་པོ་ལགས། ད་རེས་ནཱ་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ང་ནཱ་འབོ་སྟེ་སྦེ་ཨ་ནི་སྦེ་རྒྱང་བསྒྲགས་གོམ་བགྲོད་འཐབ་སྟེ་སྦེ་ནཱ་ཨམ་བདེ་སྐྱིད་ཆོས་སྒྲོན་དང་ནཱ་ངེའི་སློབ་དཔོན་ངོ་ཤེསཔ་ཅིག་སྦེ་ཨ་ནི་ཏེ་གོམ་བགྲོད་འཐབ་སྟེ་སྦེ་གནང་མི་འདི་ལུ་ང་གནམ་མེད་ས་མེད་སེམས་མོ་མེན་ཡིད་དགའ་ཟེར་ཞུ་ནི་དང་པ་ར་ཅིག་ཏེ། ལགས། དེ་ལས་གཉིས་པ་ལུ་ག་ཅི་སྨོ་ཟེར་བ་ཅིན་ད་ང་ལོ་84ཡར་སོ་ཡི། ཏེ་ང་ད་ལྟོ་ཚུན་ཚོད་ཨ་ནི་མི་གི་བཅའ་མར་གཏོགས་རུང་མ་གཏོགས་ཏེ་ནི་གི་མནོ་བསམ་བཏང་སྟེ་ད་ཧ་ལམ་ཅིག་ཡར་སོ་ཡི། མགུ་འཐོམ་མ་ཚུགས་པར་ནཱ་རྒྱང་བསྒྲགས་ནང་མགུ་འཐོམ་ར་མ་ཚུགས་པར་ད་ད་རིས་འབདཝ་ད་ཁོང་གཉིས་ཀྱི་བཀའ་དྲིན་ལས་ང་ནཱ་གནམ་མེད་ས་མེད་ནཱ་བསྐྱལ་ཏེ་ང་ཉིནམ་དཀར་པོ་ལུ་མི་ཚེ་མགུ་སྟེ་རེ་ཏེ་ནི་བཟུམ་མ་ཐོབ་འོང་། ཏེ་ང་ད་རིས་གནམ་མེད་ས་མེད་བསམ་པ་རྫོགས་ཏེ་སྦེ་ང་ཅིག་ཡང་ནི་ཞུ་ནི། ད་མི་ད་ནཱ་ལས་མར་ཤོར་ཏེ་སྦེ་ཞུ་བ་ཅིན་ང་རའི་གཡུས་འདི་གླང་ཆེན་ཕར་ཁ་ལས་དེ་ལས་མིང་འདི་ནག་ཁོ་ཟེར་ལོ་84ཡར་སོ་ཡི། ཏེ་ང་ད་རིས་ནཱ་ང་གིས་ཤེས་ཤེསཔ་མཐོང་མཐོང་དུམ་གྲ་ཅིག་རོགས་བཟུམ་སྦེ་མཁསཔ་རྐྱབ་མི་རུང་འདྲཝ་མི་རུང་ཚུལ་ཅིག་སྦེ་ཏེ་ནཱ་རྒྱང་བསྒྲགས་ནང་ལུ་ཞབས་ཁྲ་ཅིག་གཞུང་ཁྲ་ཅིག་ཕུལ་ནི་སྦེ་ང་རའི་རེ་བ་བློ་འདོད་བསྐྱེད་ད་ཧ་ལམ་ཅིག་ཡར་སོ་ཡི་ལགས། ཏེ་ཨ་ནི་ད་རིས་ང་ར་བསམ་པ་རྫོགས་ཅི། ཏེ་ཨ་ནི་ཕུལ་ནི་སྦེ་ཨིན་ཟེར། དེ་ལས་ང་ལས་ད་ལྟོ་ཞབས་ཁྲ་གི་ལས་རིམ་གྱི་སྒོ་ལས་འགོ་བཙུགས་རནམ་ད་ཏེ་ང་ལས་ད་ལྟོ་ཞུ་ནི་ཨ་ནེམ་ཅིག་ཨིན་ལགས། ལགས་གནམ་མེད་ས་མེད་བཀའ་དྲིན་ཆེ། ད་ལྟོ་ཨ་ཞང་གིས་བཟུམ་གྱི་ངོ་སྤྲོད་དེ་བཟུམ་སྦེ་འབད་མི་ད་ལྟོ་ཚུན་ཚོད་ཕྲང་སྟེ་ར་ཞུ་དོ་ལགས། ཨ་ཞང་ངོ་སྤྲོད་ཨ་ནི་བཟུམ་སྦེ་འབད་མི་མ་ཐོན། བཏུབ་ག་ལགས། མགྱོནམ་ག་དེ་སྦེ་ཏེ་ནཱ་རྒྱང་བསྒྲགས་སྤྲོ་བ་གི་ལས་རིམ་ནང་ལུ་མགྱོནམ་བྱོན་ཡི། དེ་འབདཝ་ད་ད་ལྟོ་ཨ་ཞང་གིས་ཏེ་ངོ་སྤྲོད་འབད་ཐངས་འདི་ལུ་བལྟ་བ་ཅིན་ལགས་དེ་བཟུམ་གྱི་ངོ་སྤྲོད་འབད་མི་མ་ཐོན་ལགས། ཨ་ཞང་བཏུབ་ག་ལགས། གནམ་མེད་ས་མེད་སེམས་དགའ་ཡི། ཏེ་འདི་གི་ཧེ་མ་ཏེ་ད་རུང་ཚར་གཅིག་ད་རིས་རོགས་ད་ཕམ་རྒན་ཤོས་ཏེ་ང་བཅས་ཀྱི་ལས་རིམ་ནང་ལུ་ད་སྤྲོ་བ་ཅིག་བསྐྱེད་ད་ད་རིས་ཚར་གཅིག་དེ་སྦེ་ཐོན་དགོ་ཟེར་གསུང་གནངམ་ཙམ་ཅིག་ལགས། ཏེ་ང་བཅས་གཞོནམ་ད་ནཱ་ཨ་རྒས་ཀྱི་ཚའོ་དང་འཚམས་སྦེ་ཆ་བཞག་དགོ་སྨོ་ཤིག་ལགས། ང་བཅས་ཚོགས་བསགས་ཡི་ལགས། སེམས་དགའ་ཡི། ཏེ་དགའ་ཚོར་སྦོམ་ཡོད་ཨ་ཞང་བཏུབ་ག་ལགས། བཀའ་དྲིན་ཆེ། དུས་ཚོད་བཏོན་ཏེ་གིས་བཀའ་དྲིན་ཆེ། ཏེ་ང་བཅས་ཀྱི་ལས་རིམ་ནང་ལུ་མགྱོནམ་སྦེ་བྱོན་གནང་མི་འདི་ལུ་སེམས་ཀྱི་གཏིང་ལས་ཏེ་བཀའ་དྲིན་ཆེ། ཏེ་མ་གཞི་ང་བཅས་རྒྱང་བསྒྲགས་སྤྲོ་བ་ཟེརཝ་ད་ལུ་ད་ལས་རིམ་འདི་ནང་ལུ་ད་ང་བཅས་ར་མི་ངོམ་ཏེ་སྐད་གྲགས་ཅན་གྱི་ཞབས་ཁྲ་འཐེན་མི་འཁྲབ་རྩེདཔ་ཏེ་ཕོ་འཁྲབ་རྩེདཔ་མོ་འཁྲབ་རྩེདཔ་ཞབས་ཁྲ་འཐེན་མི་གི་སྐད་གྲགས་ཅན་འདི་ཚུ་ཏེ་ནཱ་ང་བཅས་ལས་རིམ་ནང་ལུ་མགྱོནམ་སྦེ་དེ་སྦེ་ཞུ་དོ་ལགས། ད་ལགས་སོ། ད་རིས་ནཱ་ཨ་ཞང་ཞུ་དགོ་པའི་གི་དམིགས་ཡུལ་གཙོ་བོ་ཅིག་ལགས། ད་ཕམ་རྒན་ཤོས་ཅིག་གིས་ང་བཅས་ཀྱི་ལས་རིམ་ད་སྐྱེས་ལོ་འབད་བ་ཅིན་84ཨིན་མས། ཕམ་རྒན་ཤོས་ལགས། ཏེ་ཕམ་རྒན་ཤོས་ཅིག་གིས་ང་བཅས་ཀྱི་ལས་རིམ་ནང་ལུ་དེ་སྦེ་འོང་དགོ་པས་ཟེར་གསུང་གནངམ་ད་ལུ་ང་བཅས་ཀྱིས་ད་དེ་སྦེ་མི་བཏུབ་ཟེར་སྐད་གྲགས་ཅན་ཅིག་ཨིན་ན་ཟེར་ག་དེ་སྦེ་ཨིན་ན་ཟེར་དེ་སྦེ་ང་བཅས་དྲི་བ་བཀོད་མི་ནུམ་ལགས། ང་བཅས་ལས་བསགས་འོང་སྨོ་ལགས་ཨ་ཞང་ལགས། ཐུགས་བདེན་ཐུགས་བདེན་ལགས། ཏེ་ཨ་ནི་ཐད་རི་བ་རི་ཨིན་ལགས། ཏེ་ཨ་ཞང་གིས་ཅིག་ང་བཅས་ཀྱིས་ག་ཅི་ཡིད་ཆེས་ཡི་ཟེར་བ་ཅིན་ད་ཨ་ཞང་གིས་ཁྱོད་ར་གི་ཁ་ཐུག་ལས་གཞུང་སྒྲ་འཐེན་ནི་ནང་ལུ་གནམ་མེད་ས་མེད་སྤྲོ་བ་ཅིག་འདུག། དེ་གི་ཞོར་ཁ་ལུ་ཨ་ཞང་ཁྱོད་ར་གིས་དེ་མེན་མ་དུས་ཚོད་ཐོབ་ད་ལུ་ཁྱོད་ར་གི་ཁ་ཐུག་ལས་ཁས་བླངས་ཀྱི་ལཱ་འདི་ཚུ་ཁྱོད་ར་གི་སེམས་ཀྱི་གཏིང་ལས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་ཁས་བླངས་ཀྱི་ལཱ་དུམ་གྲ་རེ་འབད་ཡོད་པའི་གི་ང་བཅས་ཀྱིས་ལོ་རྒྱུས་གོ་ཡི། དེ་གི་སྐོར་ལས་ཏེ་ང་བཅས་ཀྱིས་ད་ལྟོ་ར་ལས་རིམ་གྱི་བར་ན་ལུ་ཏེ་ཐད་ཐད་ནཱ་ཨ་ཞང་གིས་སྦེ་ང་བཅས་ལུ་གསུང་དགོ་བཏུབ་ག་ལགས། ལགས་སོ། ཏེ་གནམ་མེད་ས་མེད་སེམས་དགའ་ཡི། ཏེ་དེ་བཟུམ་སྦེ་ད་རིས་རུང་ད་རྒྱང་བསྒྲགས་སྤྲོ་བ་གི་ཏེ་ལས་རིམ་སྙན་གསན་ཕུལཝ་དང་གཅིག་ཁར་ལུ་ཏེ་བརྒྱུད་འཕྲིན་གནང་སྟེ་གིས་སྦེ་ཏེ་ནཱ་ད་རིས་ཨ་ཞང་དང་གཅིག་ཁར་ཡང་དྲི་བ་དྲིས་ལན་ཡང་ཁ་སླབ་ནི་གི་ཏེ་ཐུགས་འདོད་ཡོད་པ་ཅིན་ལགས་ང་བཅས་ཀྱི་བརྒྱུད་འཕྲིན་གྱི་ཏེ་བརྒྱུད་ལམ་འདི་ཚུ་ཡང་ཏེ་སྒོ་ཕྱེ་སྟེ་ར་ཡོད་ཟེར་ཞུ་ནི། བརྒྱུད་འཕྲིན་གནང་ནི་གི་དོན་དག་ལས་33235132326862 326864དང་དེ་ལས་བཀྲ་ཤིས་འགྲུལ་འཕྲིན་གྱི་ཨང་གྲངས་འབད་བ་ཅིན་7719342དང་7719343ནང་ལུ་ཏེ་འབྲེལ་བ་བརྒྱུད་འཕྲིན་བཏང་། དེ་ལས་ནཱ་ད་རིས་བྱོན་མི་གི་ཏེ་ཕམ་རྒན་ཤོས་ཏེ་ཨ་ཞང་ནག་ཀུ་དང་གཅིག་ཁར་ཏེ་འབྲེལ་བ་འཐབ་ནི་ར་ཨིན་ཟེར་ཞུ་ནི་ལགས། ལགས་ཨ་ཞང་གྲ་སྒྲིག་ཡོད་སྨོ་ལགས་ཨ་ཞང་། བཀའ་དྲིན་ཆེ། བཀའ་དྲིན་ཆེ་ལགས། ཨ་ནི་ད་ལྟོ་ང་བཅས་མ་ཤེསཔ་ག་ར་ནང་ལས་གནམ་མེད་ས་མེད་གསལ་ཏོག་ཏོ་སྦེ་གསུང་མི་འདི་གིས་རང་གི་ཡི་གེ་གཅིག་གི་མི་འབད་རུང་ཨ་ནི་སྦེ་སླབ་མི་ད་རིས་ནངས་པ་དུས་ནང་ལུ་རྩ་ལས་མི་ཐོན་མས་ལགས། ལགས། ག་ར་མི་ང་ཡི་བྱ་ཆུང་ཡི་ར་མནོ་མ་གཏོགས་པའི་ཕར་ཕ་རོལ་འདི་དེ་སྦེ་མནོ་ནི་ཕར་བཞག། ཕར་འདི་ཚ་ཁ་ཚུད་ས་ཡི་དོ། ཕར་འདི་མགུ་འཐོམ་ནི་ཡི་དོ། སེམས་གཞན་སེམས་མནོ་དེ་སྦེ་སྡོདཔ་མ་གཏོགས་པའི་ད་རིས་ནཱ་གི་བྱང་ཆུབ་སེམས་གནམ་མེད་ས་མེད་བྱ་ལྷོད་པས། ད་ཐུགས་རྗེ་གནང་། གནམ་མེད་ས་མེད་ང་གནམ་མེད་ས་མེད་སེམས་ག་ཅི་དེ་ཅིག་དགའ་ཡི་ལགས། ད་བསོད་ནམས་བསགས་བསགས་རུང་ཐེབས་ ག་ནི་མེད་ལགས། ཏེ་ང་བཅས་བསོད་ནམས་བསགས་ཟེར་མི་འདི་བསམ་པ་བཟང་མི་གིས་བསམ་པ་བཟང་ས་དང་ལམ་བཟང་ཟེར། ཏེ་དགེ་བ་བརྒྱ་དང་སྟོང་འབད་བ་འདི་བསམ་པ་འདི་བཟང་པ་ཅིན་རང་ལས་ཟད་འགྲོ་ཕར་བཏང་མི་དགོ། བསམ་པ་འདི་ཏེ་ཕར་སེམས་ཀྱིས་མནོ་ནི་ཅིག་ར་ཨིན། ཏེ་སེམས་ཀྱིས་མནོ་མི་འདི་ལུ་བྱང་ཆུབ་སེམས་མནོ་ད་པ་ཅིན་ཆོས་ཟེར་རུང་གང་དྲན་རི་དྲན་འགྲིམ་མི་ཟེར་རྩ་བ་རྩ་བ་ར་གང་དྲན་རི་དྲན་འགྲིམ་སྡོད་མི་འདི་བཞུགས་མི་ཚུ་ག་ཅི་སྨོ་ཟེར་བ་ཅིན་རྩ་བ་ར་ནི་འདི་བྱང་ཆུབ་སེམས་འདི་འདི་ལས་བརྟེན་ཏེ་མས། དེ་མེན་པ་ཅིན་འདི་ག་ཏེ་སྡོད་རུང་བཏུབ་པས། ཏེ་ཨ་ནི་འབདཝ་ད་ཏེ་ད་རེས་བློ་ཕར་བསྡུས་བསྡུས་སྦེ་ཡོད་ཅི་སྦེ་ཞུ་དགོ་པས། ལགས་ཏེ་ལགས། ལཱ་ཚར་མི་ཚུགས་པས་སྨོ་ཤིག་ལགས། ལགས། ཨ་ནི་འབད་མི་འདི་ཏེ་ང་ལགས། ད་ལྟོ་ང་ར་ཤེས་ཤེས་མི་ནག་མི་འབད་རུང་ཤེས་ཤེས་མཐོང་མཐོང་འདི་ནཱ་རྒྱང་བསྒྲགས་ནང་ལུ་ཁ་གསལ་ཏེ་སྦེ་ཞུ་ད་པ་ཅིན་དེ་ལྟ་བུ་གི་འདི་ནཱ་བཅར་མི་ཚུགས་པས། ཏེ་ད་རེས་བཅར་ཚུགསཔ་ད་དུམ་གྲ་ཅིག་ཏེ་ཁ་གསལ་སྦེ་ཞུ་ད་པ་ཅིན་ནཱ་གིས་འབད་རུང་ཨའོ་རོགས་ཨ་ནི་ཨཔ་འདི་མི་ནག་པའི་མི་འབད་བ་མནོ་འོང་། ཁྱོད་འབྲུག་པའི་རྫོང་ཁ་ལས་རྩ་ཚ་བའི་ཁོང་ང་མེན་སྨ་རེ་མནོ་འོང་ཅིག། ཐུགས་རྗེ་ནཱ་ལུ་འབད་རུང་ཞུ་མནོ་འོང་ཅིག། ང་རའི་སེམས་ཁོང་ལས་དེ་སྦེ་ར་མནོ་འོང་ཅིག། ང་བཅས་ཀྱིས་ད་ནཱ་ག་ཅི་ལོ་ལགས་མི་ནགཔ་ཅིག་ཨིན་མས་ལོ་སྨོ་ལགས། དེ་ལས་ནཱ་ཆོས་དཔེ་ཆ་ལྟ་རྟོག་ཅིག་ཨིན་མས་ལོ་མགྱོནམ་སྦེ་བྱོན་ཆོག། ནཱ་མི་ནགཔ་ཅིག་ཨིན་མས་ལོ་ང་བཅས་ལས་རིམ་ནང་ལུ་བྱོན་ཆོག་ཟེར་གྱི་ང་བཅས་བར་ན་ལུ་འདི་བཟུམ་གྱི་དབྱེ་བ་ཕྱེ་ནི་མེད་འདུག་ག་ལགས་ཨ་ཞང་ལགས། ལགས་སོ། ཏེ་གཙོ་བོ་ར་ད་ཨ་ཞང་གི་བཟུམ་ལུ་ང་བཅས་ཀྱིས་བརྩི་བཀུར་དང་གུས་ཞབས་ཀྱི་ཐོག་ལས་སྦེ་ཝ་ད་ཕམ་རྒན་ཤོས་ཅིག་གིས་ང་བཅས་ཀྱི་རྒྱང་བསྒྲགས་སྤྲོ་བ་གི་ནང་ལུ་ཨ་ནེམ་ཅིག་སྤྲོ་བ་བསྐྱེད་མཐོངམ་ད་ལུ་ང་བཅས་ཕྱག་ཞུ་མི་འབད་རུང་ར་ཝའེ་ད་ང་བཅས་ཀྱི་ལས་རིམ་ཨ་ནེམ་ཅིག་སྤྲོ་བ་བསྐྱེད་འོང་མི་ཅིག་ད་ནཱ་ཕམ་རྒན་ཤོས་ཅིག་མས། ང་བཅས་ཀྱི་ཁག་ཆེ་བའི་གི་མགྱོནམ་ག་དེམ་ཅིག་གི་ཐོ་བཀོད་འབད་བཞག་སྟེ་ར་འབད་རུང་ཏེ་འདི་ཚུ་ག་ར་ལོག་ཤུལ་ལས་ཀྱི་ཏེ་ལས་རིམ་ནང་ལུ་བཙུགས་སྦེ་བཞག་ཡི་ལགས་ཞེས་དྲང་བདེན་ཞུ་དོ་འདུག་པ་ལགས། ཏེ་ད་རེས་ཀྱི་ནང་ལུ་འབད་བ་ཅིན་ཁོང་སྡེ་ཚན་ཅིག་ཏེ་དེ་བ་མི་ངོམ་གསུམ་འབད་མི་ད་རེས་སྡེ་ཚན་ཅིག་སྡོད་ཡི་ལགས། དེ་བ་ད་རོགས་སྡེ་ཚན་འདི་ཚུ་གི་ཁ་ཐུག་ལས་འབད་རུང་ད་རེས་རོགས་ཕམ་རྒན་ཤོས་ཅིག་མས། ད་རེས་རོགས་ལས་རིམ་གྱི་དོན་དག་ལུ་ཨིན་མས། ད་ཁོང་གིས་འདི་ལོག་ཤུལ་ལས་ནམ་ར་འབད་རུང་བཏུབ། ཏེ་ད་རེས་རོགས་ཕམ་རྒན་ཤོས་འདི་ལོག་ལོག་ཅིག་ར་མི་ལྷོད། ཏེ་ད་རེས་ལྷོདཔ་ད་ལུ་ཁོང་ལུ་གོ་སྐབས་ཅིག་ནཱ་ཨ་ཞང་ལུ་བྱིན་ད་ཟེར་ཁོང་ཨ་ལུ་འདི་ཚུ་གིས་ཨ་ནི་སྦེ་སླབ་སྟེ་ལགས། ཨ་ནི་འབད་ནི་འདི་ཏེ་ད་རེས་ནཱ་ཨ་ཞང་ལུ་གོ་སྐབས་ཅིག་ཕུལ་ཡི། ད་ཨ་ཞང་ལས་རིམ་འདི་འགོ་བཙུགས་གེ་སྨོ་ཨ་ཞང་། གྲ་སྒྲིག་ཡོད་ག་ལགས། ད་དུམ་གྲ་ཅིག་ང་ཚེ་ཏེ་ཅིག་གསལ་ཞུ་ནི་ཡོད་ལགས། ལགས། ཏེ་ནཱ་གིས་ད་ལྟོ་བློ་ཞུ་བའི་སྒང་ལུ་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་གཞུང་བསྒྲགས་དང་ཨ་ནི་ཚུ་ནཱ་ཕུལ་ནི་གི་རེ་བ་བསྐྱེད་མི་འདི་རྒྱུ་འདི་ག་ཅི་སྨོ་ཟེར་བ་ཅིན་ད་དུས་ལས་དུས་ཐག་འགྱོ་ཡི་འགྱོ་ཡི་ཨ་ནི་གཞུང་བསྒྲགས་ཚུ་དང་པོ་གི་རོགས་ཡར་རྒྱལ་གོངམ་ཚུ་གི་ཕྱོགས་ལས་བཀག་བཀགཔ་ཡར་ལས་མར་གྱི་ཨ་ནི་རྒྱལ་གོངམ་ཡར་ལས་མར་བཀག་བཀགཔ་ཚུ་ཡར་འགྱོ། དེ་ལས་མར་ལས་ཕར་ད་རིས་ང་ཁྱོད་མེད་པར་མི་ཤར་ལོ། ང་ཁྱོད་མེད་པར་ང་མི་དགའ་ལོ་ཟེར། ལགས། ག་ར་ཨ་ནི་ནམ་ནཱ་འགྱོ་སྟེ་ཏེ་ཨ་ནི་འབདཝ་ད་དང་པོ་གི་གཞུང་བསྒྲགས་འདི་ཡར་འདི་ནང་འདི་ང་དགྲ་བོ་མེད་རུང་ཚུལ་ཅིག་ད་རིས་ནཱ་རྒྱང་བསྒྲགས་ནང་ལུ་བཅར་མི་གཙོ་བོ་འདི་ར་ངེའི་སེམས་ཁར་རེ་བ་ལོན་འདི་ར་ཨ་ནི་ང་གདོང་ང་སྦེ་བཅང་ས་བཅུག་སྟེ་ཞུ་བ་མེན། ང་ར་ཏེ་ཨ་ནི་སྦེ་སེམས་ཁར་རེ་བ་ཅིག་ཨ་ནི་ཡོད་པས། ད་ལྟོ་ང་ལོགས་སུ་སྦེ་ཁ་གསལ་ཞུ་མི་འདི་ར་གཙོ་བོ་ར་ཨ་ནི་ཨིན་ལགས། རྒྱང་བསྒྲགས་ཨ་ནི་སྦེ་ཞུ་ད་པ་ཅིན་མི་རྣམས་ཀུན་ག་གིས་ཧ་གོ་བས་སྨོ། གླང་ཆེན་ཕ་ཁ་ཨཔ་ནག་པོ་ཟེར་མི་འདི་གིས་གཏམ་ཨ་ནི་སྦེ་སླབ་དེས་ཟེར་མནོ་བསམ་ཨ་ནི་སྦེ་བཏང་ནུག་ཟེར། ཁོ་ར་མི་ནི་སྦེ་མི་ཅིག་འབད་རུང་ཁོ་གིས་ཏེ་ཁོ་ནི་སྦེ་སླབ་ཁོ་ནི་སྦེ་ཤེས་མནོ་མི་འདི་ང་བཅས་མི་ག་གིས་ང་བཅས་མི་ང་ཡི་བྱ་ཁྱོད་ཨིན་མནོ་མི་ག་གིས་དེ་བཟུམ་མའི་གི་མནོ་བསམ་བཏང་ནི་མེན་ནོ། ད་རིས་ནངས་པ་ད་རིས་གཟའ་ཉི་མ་ད་ནངས་པ་མིང་ཁྱད་མེད་པའི་སྡོད་མི་ཙང་ཙ་ར་མེན། དེ་འབདཝ་ད་ཏེ་ཨ་ནི་ཤུལ་ལས་ཀྱི་ཨ་ནི་རྒྱལ་གོང་མའི་གཏམ་རྒྱུད་ཚུ་ཡར་ཉན་ཏོག་སྟེ་ང་ད་རིས་སེམས་ཁར་བསྐྱེད་མི་འདི་ལགས། ནཱ་སློབ་དཔོན་དང་མེ་སྒྲོམ་ལུ་ཞུ་མི་འདི་ར་ཨ་ནི་ཨིན་ལགས། ལགས་གནམ་མེད་ས་མེད་བཀའ་དྲིན་ཆེ། ཏེ་ཕ་རྒས་པའི་གི་གཏམ་ར་མེན་སྨོ་ལགས། ཏེ་ནཱ་ཨ་ཞང་གིས་རོགས་ད་ཅི་ལོ་རྒྱུས་གནམ་མེད་ས་མེད་ཡ་མཚན་ཆེ་བའི་གི་ལོ་རྒྱུས་འདི་ཚུ་ཏེ་ལེ་ཤ་ང་བཅས་ལུ་བཤད་དེ་ལགས། གནམ་མེད་ས་མེད་སེམས་དགའ་ཡི། ཨ་ཞང་གི་ལོ་རྒྱུས་འདི་ཚུ་ལུ་ཉན་ལྟཝ་ད་ལུ་ལགས། དང་ཕུ་ཨ་ནི་སྦེ་སྡོད་ནུག་ཟེར། ད་ད་རེས་ནངས་པ་འབད་བ་ཅིན་འདི་ཚུ་ག་ཏེ་འདུག་ཟེར་བའི་གི་ཏེ་ང་བཅས་ལོ་རྒྱུས་དེ་སྦེ་སླབ་དགོཔ་ཐོན་སྲིད། ལས་རིམ་འདི་འགོ་བཙུགས་གེ་སྨོ་ལགས་ཨ་ཞང་ལགས། བཏུབ་བཏུབ་ལགས། ད་ཨ་ཞང་གི་ཁ་ཐུག་ལས་ཧེ་མ་ར་ཏེ་དགོན་རྟ་ལོག་དཔལ་གྱི་དགོན་པ་ལུ་ཟེར། ད་མ་པ་རོགས་གཞུང་བསྒྲགས་གསོལ་ཁ་ལས་ཏེ་ཞབས་ཁྲ་གནམ་མེད་ས་མེད་རིངམ་ཨིན་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་དུས་ཚོད་དང་བསྟུན་ཏེ་གིས་ཏེ་ཐུང་ཀུ་ཐུང་ཀུ་སྦེ་ཐོན་དགོ་འདུག་པ་ལགས། ཨ་ཞང་མི་མཁྱེན་དོ། ཨ་ནི་འབདཝ་ད་ལུ་ད་ཧེ་མ་ར་ད་ལྟོ་གླུ་གཞས་འདི་འབད་བ་ཅིན་ཏེ་དགོན་རྟ་ལོག་དཔལ་གྱི་དགོན་པ་ལུ་ཟེར་གླུ་གཞས་འདི་ཐོན་འོང་། དེ་གི་ཤུལ་ལས་ད་བརྒྱུད་འཕྲིན་གནང་མི་གཅིག་ཤུལ་གཉིས་ཤུལ་སྦེ་ཐོན་ཏེ་ལགས། ཏེ་ངེའི་ཚོགས་དང་གཅིག་ཁར་སྦེ་ཏེ་བརྒྱུད་འཕྲིན་འདི་ཚུ་དང་གཅིག་ཁར་འབྲེལ་བ་འཐབ་གེ་སྨོ་ལགས། ཀྲིག་ཀྲི་སྨོ་ལགས། ལགས་ལགས། ད་ཞབས་ཁྲ་འདི་འབད་བ་ཅིན་དགོན་རྟ་ལོག་དཔལ་གྱི་དགོན་པ་ལུ་ཟེར་ཐུང་ཀུ་ཅིག་འཐེན་གནང་ཤིག་ལགས། ཞབས་བྲོ་གི་སྐོར་ལས་ཨིན་ལགས། ལགས། བྲོ་ལ་སྐད་འགྱོ་མ་ལགས་མི་འགྱོ། བྲོ་ལ་ཡ་ཡ། བྲོ་ལ་ཡ་ཡ། དགོན་རྟ་ལོག་དཔལ་གྱི་དགོན་པ་ལུ། བྲོ་ལ་ཡ་ཡ། བྲོ་ལ་ཡ་ཡ། ཡུམ་སངས་རྒྱས་སྒྲོལ་མ་སྲས་བཅས་འཁྲུངས་འཁྲུངས་ལ་ཡ་ཡ། འཁྲུངས་ལ་ཡ་ཡ། སྲས་སྒྲོལ་མ་ངག་དབང་རྣམ་རྒྱལ་འཁྲུངས་འཁྲུངས་ལ་ཡ་ཡ། འཁྲུངས་ལ་ཡ་ཡ། ལགས་གནམ་མེད་ས་མེད་བཀའ་དྲིན་ཆེ། ཨ་ཞང་ནཱ་ཁུ་ལགས་གནམ་མེད་ས་མེད་བཀའ་དྲིན་ཆེ། ད་ཞབས་དྲུང་ཁོ་རའི་གི་གསུང་རྩོམ་དང་ཁོ་རའི་ཡུམ་མིང་མཚན་ནི་ཞུ་ད་ཨིན་སྨོ། ད་རེས་ཨ་ནི་ཅིག་སྦེ་ཡར་གི་ད་རེས་འགོ་དང་པ་ལགས། ལགས། ལོག་ཤུལ་ལས་ཏེ་ཨ་ཞང་ད་རུང་ཚར་གཅིག་མགྱོནམ་སྦེ་ཞུ། ཏེ་ཡང་སྒྲ་བཟུང་འབད་ཞིནམ་ལས་སྨོ་ཤིག་ལགས་ཨ་ཞང་། ཏེ་བརྒྱུད་འཕྲིན་ཅིག་ལྷོད་ཅི་ཨ་ཞང་། ད་བརྒྱུད་འཕྲིན་དང་གཅིག་ཁར་འབྲེལ་བ་འཐབ་གེ་བཏུབ་ག་ལགས་ཨ་ཞང་ལགས། ཨ་ཞང་གྲ་སྒྲིག་གི་ཡོད་སྨོ་ལགས། ཡོད་ལགས། ཊི་བི་ནང་ཨ་ནི་སྦེ་ཐོན་འདུག་པ། ཏེ་གླུ་ཕར་སླབ་སྟེ་དྲི་བ་ཅིག། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ག་སོང་སྨོ་ལགས། ལགས་སོ་ལགས། ང་ཀི་ལེ་འབྲུག་པ་ཞུ་དོ་ལགས། ལགས། ཨའུ་ཀི་ལེ། ལགས། ཨའུ་ཀི་ལེ་གིས་ཕྲང་ཕྲང་ས་དྲི་བ་འདི་གསུང་ད་བཏུབ་ག་ལགས། ལགས་སོ། ཨ་ཞང་གཅིག་ཁར་སྨོ་ལགས། ཨོ་ཨོ་ལགས། ལགས་སོ་ལགས་སོ། བཀའ་དྲིན་ཆེ་ལགས། ཨོ་སྐུ་གཟུགས་བཟང་པོ་ཨ་ཞང་ལགས། ནཱ་གསུང་མི་འདི་ག་ལས་སྨོ་ལགས། ང་ནཱ་ཐིམ་ཕུག་ལས་ར་ཞུ་དོ་ལགས། ཀི་ལེ་འབྲུག་པ་ཟེར་མི་འདི་ཨིན་ལགས། ནཱ་ལས་ཕར་ལས་སླབ་ང་ནཱ་མི་གོ་བ་ཅིན། ལགས་སོ། དགོངསམ་མ་ཁྲེལ། ཨོ་ལགས། ལགས་ལགས། ནཱ་གིས་གོ་ཡི་ག་ལགས། ང་གིས་འདི་གོ་ཡི་ལགས། ལགས་ལགས། ནཱ་གིས་དྲི་བ་འདི་གསུང་ད་ལགས། འོ་ནི་འོ་ནི་འོ་ནི་གོ་བས་ལགས། ལགས་སོ། བཀའ་དྲིན་ཆེ་ལགས། ཨ་ཞང་ཏེ་ད་ཨ་ཞང་གིས་ད་རིས་ཏེ་ད་དགུང་ལོ་ཏེ་ཡར་ལས་ལྷོད་སོང་སྟེ་འབད་ས་ཅིག་རུང་ཡར་རྒྱང་བསྒྲགས་ནང་བྱོན་གནང་མི་འདི་ལུ་བྱོན་པ་ལེགས་སོ་དང་གནམ་མེད་ས་མེད་བཀའ་དྲིན་ཆེ་ཟེར་ང་རའི་ཁ་ཐུག་ལས་དེ་སྦེ་ཞུ་ནི་ལགས། ཏེ་འདི་དང་གཅིག་ཁར་ཏེ་ད་ང་བཅས་ར་གི་ཏེ་ཕམ་རྒན་ཤོས་ཚུ་གིས་དེ་སྦེ་ཏེ་གཞུང་སྒྲ་དང་བོད་སྒྲ་འདི་དེ་སྦེ་གནམ་མེད་ས་མེད་ཏེ་བརྩི་མཐོང་བསྐྱེད་གནང་མི་འདི་ལུ་ཏེ་ད་ང་བཅས་ར་གི་ཏེ་ཨ་ལོ་ཆུང་ཀུ་འདི་ཚུ་འབད་རུང་འབད་ས་ཅིག་རུང་འདྲ་ཡི། བར་ན་སྐུམ་འདི་ཚུ་འབད་རུང་འདྲ་ཡི། ཏེ་ག་ར་གིས་ཏེ་དཔེ་ལྟ་དགོཔ་ཅིག་གནམ་མེད་ས་མེད་ཏེ་ཁག་ཆེ་ཟེར་ཏེ་ད་རིས་ཨ་ཞང་གིས་རྒྱང་བསྒྲགས་ནང་གསུངམ་ད་མ་པ་ག་ར་གིས་ཏེ་སྙན་གསན་ཟེར་སྨོ་ལགས། ཏེ་གསན་ཏེ་འབད་ས་ཅིག་རུང་ཕམ་འདི་ཚུ་གིས་ཏེ་སྙན་གསན་ཏེ་ཡོད་པ་ཅིན་ཏེ་བུ་གཞི་འདི་ཚུ་གིས་འབད་རུང་ད་རིས་རུང་ཨ་ཞང་ཅིག་ཨ་ནི་སྦེ་བྱོན་ནུག། དགུང་ལོ་ཨ་ནི་བཞེས་མི་ཅིག་ཏེ་ཁོ་གིས་གཞུང་སྒྲ་ཨ་ནི་སྦེ་ཏེ་ཐོན་མི་སྦེ་དར་ཁྱབ་བཏང་ནི་གི་དོན་ལས་ཟེར་ཏེ་གསུང་གནང་བ་ཅིན་དཔེ་གནང་བ་ཅིན་གནམ་མེད་ས་མེད་ཏེ་བཀའ་དྲིན་ཆེ་ནི་མས་ཟེར་ཞུ་དོ། ཨ་ཞང་གིས་ང་གིས་ཞུ་མི་འདི་གསན་མི་ཚུགས་དོ་མས་སྨོ་ལགས། ང་གོ་ཡི་གོ་ཡི་ལགས། གོ་ཡི། ལགས་སོ་ལགས་སོ། ཨ་ཞང་ཏེ་རེ་ཌིའོ་གསན་བཞུགསཔ་བཟུམ་ཅིག་འབད་བ་ཅིན་ང་ལྟ་བུ་ར་རེ་ཌིའོ་ནང་བཅའ་མར་གཏོགས་རྒྱང་མཐོང་ནང་བཅའ་མར་གཏོགས་མི་ཅིག་ཨིན་ཟེར་ཞུ་དོ། ཨ་ཞང་ཏེ་ད་ཨ་ཞང་གིས་ཏེ་དེ་སྦེ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཨ་ནེམ་ཅིག་སྦེ་བཞག་གེ་ལགས། ལགས་སོ། ཏེ་ང་ཞུ་མི་འདི་ནཱ་སྙན་གསན་མི་འོང་ལགས། གོ་ཡི་ལགས། ཨ་ཞང་གོ་ཡི་ལགས། ད་ཨོ་ལགས། ད་ང་ཞུ་ག་མི་ཞུ་ག་ལགས། ཨོ་ལགས་སོ། ཨ་ཙི་གསུང་ད་ཨ་ཞང་། ཏེ་ནཱ་ཁྱོད་ཞུ་དགོ་པས་ལན་ཞུ་དགོ་པས་འབད་བ་ཅིན་ད་ང་ལོ་84ཡར་སོང་སྟེ་ང་ད་རེས་དགྲ་བོ་མི་རུ་ཚུ་ཅིག་ནཱ་རྒྱང་བསྒྲགས་ནང་འོང་སྟེ་ང་ར་བསམ་པ་རྫོགས་ནི་དོན་དག་ལས་དུམ་གྲ་ཅིག་ནཱ་དང་ཕུ་གི་ཞབས་ཁྲ་ཚུ་ཡར་འགྱོ་སྟེ་ནོ་ནོ་ནཱ་མེན་འགྲོམ་དང་ས་རུ་ལུ་དེ་སྦེ་ཞུ་ཡི། ཏེ་ཨ་ནི་ཁྱོད་ཀྱིས་འབད་རུང་ཐུགས་ཁ་ལུ་སྐད་དཀར་བཅང་གནང་ཟེར་ཞུ་ནི་ཨིན་ལགས། ལགས་སོ། ཨ་ཞང་དེ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས། བཏུབ་ཅི་སྨོ་ལགས། ཨོ་ཀེ་ལགས། ད་རུང་ཡོད་ག་ལགས། བཏུབ་བཏུབ་ཅི་ལགས། ནམ་དེ་ཀེ་ལགས། ལགས་ལགས། བཀའ་དྲིན་ཆེ་ལགས། ཨོ་ཀེ་ལགས། ལགས་སོ། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ་ལགས། ཨ་ནི་ཏིག་ཏིག་འདུག་ཨ་ནི་མེན་ལོ་ཨིན་ཙང་། ལགས། ད་ལྟོ་ཏེ་འབྱུང་བཞི་ནང་གི་ཨོ་ཀེ་ལགས་ཀྱི་ཏེ་དྲི་བ་ལེགས་ཤོམ་ཅིག་མས་སྨོ་ལགས། ཨིན་མས་ལགས། ལགས། ད་ཤུལ་མམ་གྱི་ཏེ་ད་རུང་བརྒྱུད་འཕྲིན་ཅིག་འདུག། ཨ་ཞང་ད་འབྲེལ་བ་འཐབ་ན་ལགས། འཐབ་གེ་འཐབ་གེ་ལགས། ད་ནཱ་ལྟ་བུ་ར་མི་ཡོད་པའི་རྒྱང་ཅིག་བ། ཨ་ནི་དྲི་བ་ཡོད་པ་ཅིན་གསན་ག་ས་ལགས། དེ་མེན་ཏེ་ཨ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བྱོན་པ་ལེགས་སོ་ཟེར་ཞུ་དོ་ལགས། ལགས། སྐུ་གཟུགས་བཟང་པོ། ག་སོང་སྨོ་ལགས། ལགས། ང་འབད་བ་ཅིན་སེམས་རྟོགས་ཁ་གི་ཨ་ཞང་ཨོ་རྒྱན་ཨིན་ལགས། ལགས། སེམས་རྟོགས་ཁ་གི་ཨ་ཞང་ཨོ་རྒྱན། ལགས། ད་ལྟོ་རྒྱང་བསྒྲགས་སྙན་གསན་མི་ག་ར་སྨོ་ལགས། ཡོད་ཡོད་ལགས། ལགས། ད་ནཱ་གི་དྲི་བ་ཕྲང་ཕྲང་ས་དེ་གསུང་ད་བཏུབ་ག་ལགས། ལགས་སོ་ལགས་སོ་ལགས། ལགས། སྐུ་གཟུགས་བཟང་པོ་ལགས། ཨོ། ནཱ་སེམས་རྟོགས་ཁ་ཨ་ཞང་ཨོ་རྒྱན་མེན་སྨོ་ལགས། སེམས་རྟོགས་ཁ་ཨ་ཞང་ཨོ་རྒྱན་ཏན་ཏན་ཨིན་ལགས། ནཱ་ཏེ་ད་རིས་ནཱ་ཨ་ཞང་ནཱ་ཁོ་ནཱ་རྒྱང་བསྒྲགས་ནང་བྱོན་ནུག་ཟེར་མནོ་སྦེ་ཏེ་བཅའ་མར་ཅིག་གཏོགས་ཡི་ལགས། ལགས་སོ། ཏེ་ནཱ་གནམ་མེད་ས་མེད་སྐུ་གཟུགས་བཟང་སྦེ་ར་བྱོན་ནུག། གནམ་མེད་ས་མེད་སེམས་དགའ་ཡི། ཏེ་དང་ཕུ་གི་ལམ་ལུགས་ཚུ་སྐོར་ལས་གསུང་གནང་མི་ལུ་གནམ་མེད་ས་མེད་ཏེ་ངལ་རངས་ཡི། ཏེ་དེ་ཁར་ཏེ་ད་སྤུ་ན་སྒྲོམ་ཆུང་སྐབས་ལུ་ཏེ་གཟིམ་དཔོན་རྐྱབ་སྟེ་ར་ཏེ་རྒན་གྱི་རིགས་ཀྱི་ཕ་གིར་ཅིག་ཨིན་སྨོ་ལགས། ཨིན་ཨིན་ལགས། ནཱ་གི་ནཱ་ཏེ་ཁྱད་མེདཔ་འོང་ལགས། ནཱ་འདི་ཏེ་ལྟ་བུ་ར་ལོ་ལྟར་བཞིན་དུ་ར་ནཱ་དང་གཅིག་ཁར་འབྲེལ་བ་རྐྱབ་སྟེ་ཏེ་དེ་ཅིག་ལགས། ཏེ་པ་ཙབ་རྐྱབ་ནཱ་གཟིམ་སྦས་རྐྱབ་དགོ་རུང་གནས་མ་རྐྱབ་དགོ་རུང་ག་ཅི་འབད་དགོ་རུང་ཕོ་རྒྱས་གཅིག་ཟེར་གཉིས་ཀྱི་གྲལ་ཁར་ར་ཏེ་ཨ་ནེམ་ཅིག་ཐོན་ཚད་ལུ་ཨ་ནེམ་བཞུགས་མི་ཅིག་ཨིན་ནི་འདི་གིས་ཏེ་གནམ་མེད་ས་མེད་ཏེ་ཆ་བཞག་པའི་ཟེར་ཞུ་དོ་ལགས། བཀའ་དྲིན་ཆེ། ད་ཏེ་ད་རྒྱུན་དུ་སོ་སོ་ཅིག་ཆུང་ཀུ་རེ་ཆུང་ཀུ་རེ་ཐོན་གནང་པ་ཅིན་ཏེ་བཀའ་དྲིན་ཆེ་ནི་མས་ལགས། ཞབས་ཁྲ་ཡོད་ལགས། ཡོད་ལགས། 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 ནཱ་ལས་མར་ད་རིས་ཀྱི་ཐོག་ནང་ལུ་ཡོད་ལགས། ཞབས་ཁྲ་གཞུང་གྲྭ་ཙང་ཙ་ཡོད་དོ་གོ་ལགས། འོ་བརྒྱལ་ལགས། ལགས་སོ་ལགས་སོ་ལགས་སོ་ལགས་ལགས་སོ། ལགས་བཀའ་དྲིན་ཆེ་ལགས། འོ་བརྒྱལ། བརྒྱུད་འཕྲིན་གནང་མི་དེ་བཀའ་དྲིན་ཆེ་ལགས། ལགས་ལགས། ཞབས་ཁྲ་ཅིག་ཕུལ་དགོ་པས་ནི། ལགས་ད་ད་ལྟོ་ཏེ་ལས་རིམ་སྙན་གསན་ཞུ་མི་འདི་ཚུ་གིས་ཏེ་རོགས་མང་ཤོས་ཅིག་ར་ད་ནཱ་ཨཔ་ནཱ་ཁུ་གི་སྐོར་ལས་ལོགས་སུ་སྦེ་ཏེ་ང་བཅས་ནཱ་ལས་མར་ངོ་སྤྲོད་ཕུལ་དགོཔ་མིན་འདུག་ལགས། ཏེ་མང་ཤོས་ཅིག་གིས་ར་ད་ཧེ་མ་ཕྱག་ལཱ་ག་ཅི་གནང་ཡི་ག་ཕྱག་ལཱ་ག་ཅི་གནང་ཡི་ག་ག་ཅི་མཛད་ཡི་ག་འདི་ཚུ་ག་ར་ཏེ་མ་བཏུབ་བཏུབ་སྦེ་ཏེ་ནཱ་རོགས་མཁྱེན་མི་འདུག་སྨོ་ལགས། ཨ་ཞང་ལགས། ཏེ་འདི་གི་འདི་བ་ལྷག་པའི་ལགས་ད་ཨ་ཞང་གིས་ང་བཅས་མི་སྡེ་ལུ་ཕན་པའི་གི་ཏེ་ཁས་བླངས་ཀྱི་ཐོག་ལས་ཕྱག་ལཱ་ག་ཅི་གནང་ཡི་ག་དེ་ང་བཅས་ཀྱི་ལས་རིམ་གྱི་བར་ན་སྐོར་ཞུ་འོང་། ད་ད་ལྟོ་གླུ་གཞས་ཅིག་ཕུལ་གེ་སྨོ་ལགས། ལགས། ད་ད་ལྟོ་གི་གླུ་གཞས་འདི་འབད་བ་ཅིན་ལན་སླབ་མི་ཨ་ནི་བཟུམ་དགོ་པས་ཨ་ཞང་ཏོ་ག་ལགས། ཨིན་ཐད་རི་བ་རི་ལགས། ཐད་རི་བ་རི་ལགས། ཨིན་ཨིན་ལགས། ལགས་ད་ཤུལ་མམ་གྱི་གླུ་གཞས་འདི་འབད་བ་ཅིན་མཚན་ལྡན་ཚོགས་པའི་ཚོགས་གླུ་ཟེར་འདི་ཐུང་ཀུ་ཅིག་འཐེན་གནང་ཏོ་ག་ལགས་ཨ་ཞང་ལགས། ལགས། ད་ནཱ་མི་སྣ་ཡོངས་ག་ར་ལུ་ཏེ་དང་པོ་གི་གཞུང་གྲྭ་འདི་ང་དུམ་གྲ་ཅིག་འདྲཝ་མེད་རུང་ཚུལ་ཅིག་ཕུལ་གེ་སྨ་རེ་ལགས། སྙན་ལེགས་ཤོམ་སྦེ་གསན་ག་དེ་ར་འབད་རུང་། ཡ་ལགས། འདྲཝ་མེད་རུང་ཚུལ་ཅིག་བཏང་དོ་མས་ལགས་ནཱ་ལས་ཕར། ཐུགས་དགྱེས་རུང་མ་དགྱེས་རུང་། ལགས་གནམ་མེད་ས་མེད་ཧན་ཏོང་ཏོ་སྦེ་ཏེ་མཚན་ལྡན་ཚོགས་པའི་ཚོགས་གླུ་ཟེར་ཨ་ཞང་ནཱ་ཁུ་གིས་ལགས་ཏེ་ད་རིས་ང་བཅས་མགྱོནམ་གྱི་ཁ་ཐུག་ལས་ཕུལ་ཡི། ག་རའི་ཐུགས་ཁར་བབ་འོང་། ཏེ་ད་རུང་ཅིག་ཞུ་དགོ་པས། ད་ང་བཅས་ད་རིས་ཀྱི་ཏེ་ཨ་རྟག་འབད་བ་ཅིན་རྒྱང་བསྒྲགས་སྤྲོ་བ་གི་ཏེ་ལས་རིམ་ནང་ལུ་ད་འཁྲབ་རྩེདཔ་འདི་ཚུ་ཡང་ནཱ་ཞུ་སྦེ་ཏེ་ལས་རིམ་འདི་ཚུ་དེ་སྦེ་ཕུལ་དོ་ལགས། ད་ང་བལྟ་བ་ཅིན་ཨ་ཞང་ནཱ་ཁུ་བ་རྔམ་མི་གི་འཁྲབ་རྩེདཔ་ངོ་མ་ལགས་ཏེ་ག་ཡང་མེད་ཟེར་ཞུ་ནི་སྨོ་ལགས་ཨ་ཞང་ལགས། འཁྲབ་རྩེདཔ་ངོ་མ་ཨིན་སྨོ་ལགས་ཨ་ཞང་། མི་སེར་ནང་གི་ངོ་མ་འཁྲབ་རྩེདཔ་འདི་ར་ཏེ་ནཱ་ཨ་ཞང་ནཱ་ཁུ་ཨིན་མས་ཟེར་ཞུ་ནི་ལགས། ད་ཨ་ཞང་གིས་ད་རུང་ད་རིས་ཨ་ཞང་འཁྲབ་རྩེདཔ་ངོ་མ་ནཱ་བྱོན་སྦེ་བརྒྱུད་འཕྲིན་གནང་མི་ད་རིས་མངམ་མས་ཨ་ཞང་། ད་རུང་བརྒྱུད་འཕྲིན་ཅིག་འདུག་འབྲེལ་བ་འཐབ་ན་ལགས། འཐབ་གེ་འཐབ་གེ་ལགས། ཏེ་ད་རིས་ནད་པའི་ཡོན་ཏན་ཡོདཔ་ག་ཏེ་མེད་པ་ཅིན་རོགས་རང་མི་ཞིག་མེད་དོ་བཟུམ་ཅིག་ཨ་ནི། སྐུ་གཟུགས་བཟང་པོ་ལགས། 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 ལགས་ཨ་ཞང་བརྒྱུད་འཕྲིན་བརྒྱུད་ལམ་ཆད་སོ་ཡི། ཏེ་ང་བཅས་ར་ལས་རིམ་འདི་འཕྲོ་མཐུད་གེ་སྨོ་ཨ་ཞང་། ལགས། ཨ་ཞང་གིས་ད་འདི་མེན་མ་ད་གཞུང་སྒྲ་འདི་ཚུ་འཐེན་མི་ཏེ་བོད་སྒྲ་ཨ་ནེམ་ཅིག་འཐེན་ནི་མེད་ལོ་སྨོ་ལགས་ཨ་ཞང་། ད་ཨ་ཞང་གི་སྤྲོ་བ་འདི་མང་སུ་ཅིག་ཏེ་གཞུང་སྒྲ་ནང་ར་འཐེན་མི་མས། ད་ཏེ་འདི་མེན་ཨ་ཞང་གིས་ད་ང་བཅས་ཏི་སི་ཁམས་ཅིག་ཁར་ལུ་གནས་ཚུལ་ནང་ལུ་ཕར་ཡང་གོ་ཡི། ད་ཨ་ཞང་གིས་ཁྱོད་ར་ཁས་བླངས་ཀྱི་ཐོག་ལས་ཏེ་ལམ་བདའ་སྟེ་གིས་ཏེ་ཧོ་ཀ་ཡོད་མི་འདི་ཚུ་ག་ར་ཁྱོད་ར་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་སེམས་ཀྱི་གཏིང་ལས་ར་འདི་ཚུ་ད་མི་འདི་གི་འགན་ཁུར་ཨིན་ལོ། ཡིག་ཚང་འདི་གི་འགན་ཁུར་ཨིན་ལོ། ཁོ་གི་འགན་ཁུར་ཨིན་ལོ། མོ་གི་འགན་ཁུར་ཨིན་ལོ་ཟེར་ འདི་ཚུ་ག་ནི་མ་ནོར་བར་འབད་ཞིནམ་ལས་ལམ་འདི་ཧོ་ཀ་ཚུགསཔ་ནུག། ད་ལམ་ཅིག་གསན་ཏེ་འདི་ང་བཅས་ར་གི་དགེ་བ་སྒྲུབ་པའི་གི་ཏེ་ལཱ་བཟངམ་ཅིག་ཨིན་ཟེར་དེ་བཟུམ་གྱི་མནོ་བསམ་བཏང་སྟེ་གིས་ཏེ་ལམ་བདའ་སྟེ་གིས་ཧོ་ཀ་ཡོད་མི་འདི་ཚུ་ཡང་བསུབ་པའི་གི་ལོ་རྒྱུས་ཡོད་སྨོ་ལགས། ད་ཨ་ནི་འབདཝ་ད་ཨ་ཞང་ཁྱོད་ར་གིས་མནོ་བསམ་ག་ཅི་བཏང་སྟེ་གིས་ད་ལོ་ཨ་ནེམ་ཅིག་རྒསཔ་ད་ལུ་དེ་འབད་རུང་མནོ་བསམ་ཨ་ནི་བཟུམ་སྒྲིང་སྒྲིང་བཏང་སྟེ་གིས་ག་ཅི་མནོ་བསམ་བཏང་སྟེ་གིས་ད་ཨ་ནི་བཟུམ་གྱི་ལཱ་འབད་ཡི་གོ་ལགས། ཐུགས་རྗེ་མེད་ལགས། ད་ང་ཨ་ནི་ད་ལམ་འདི་གི་ད་ལྟོ་ཊེན་ལམ་འདི་གུ་ལུ་འབདཝ་ད་ལུ་ཏེ་ང་ཤེས་ཤེས་མཐོང་མཐོང་ཅིག་ད་རིས་ནཱ་ཏེ་ཞུ་ནི་གོ་སྐབས་ཐོབ་ད་ཏེ་ཞུ་དགོ་པས། ཏེ་ང་ལམ་འདི་ག་ཅི་སྨོ་ཟེར་བ་ཅིན་མོ་ཊ་ཙིག་ཏ་འབད་རུང་ཨའོ་ཁྱོད་ཚུ་ལམ་སེང་རྐྱབ་དགོ་པས། ཁྱོད་ཚུ་ལམ་སེང་རྐྱབ་པ་ཅིན་ཁྱོད་དྲག་ནི་མས་ཟེར་དུས་ཡུན་ནང་ལས་དེ་སྦེ་ར་ཐོནམ་མས། ཏེ་དེ་བ་ཧ་སྦེ་ར་ལྟ་མ་ཁྱིམ་ད་རེས་འོ་འདི་ལྟ་མ་བར་དོ་རྒྱུན་ཐག་རིང་མས། དེ་གི་དོན་དག་ལས་དུམ་གྲ་ཅིག་ད་རེས་ལམ་འདི་བསལ་ད་པ་ཅིན་དང་པ་ར་དབང་ཐང་རླུང་རྟ་དར་ཡི། དེ་ལས་གཉིས་པ་ལུ་ག་རི་ད་རིས་ནངས་པ་ག་རི་ས་ནང་འབུབ་འགྱོ་མ་པ་ག་རི་གྱངས་ཁ་མང་མས། ཨ་ནི་གི་དོན་དག་ལས་འབད་དེ་ང་ལམ་འདི་བསལ་ད་པ་ཅིན་ཏེ་ག་རི་གཅིག་གཅིག་ལུ་རྡུང་རྫོབ་རྐྱབ་དེ་མེན་པར་རྡུང་མི་ལོ་ཚུ་རེ་བའི་ལོ་ཚུ་འབད་མི་དགོ་པས། རྩིས་རྐྱབ་ཆི་མི་དགོ་པས་མནོ་སྟེ་ཏེ་ང་དང་པ་ར་གཅིག་ཨ་ནི། ཏེ་གཉིས་པ་ལུ་ཏེ་ང་གིས་ཡར་ག་དེ་སྦེ་བསལ་ཡི་ཟེར་བ་ཅིན་ཡར་བཀའ་བཞི་ཆོས་སྐུ་ལས་འགོ་བཙུགས་མི་འདི་ཨིན་མས། ལུམ་ས་མ་ཨ་མ་དེམ་ས་མི་གི་འོག་གི་ཧོ་ཀ་ཐེ་རི་རི་སྦེ་དེམ་གནམ་མེད་ས་མེད་གནམ་ས་ག་སི་འདུག། ཨ་ནི་རྡོ་ཕར་ལས་སྒྲོམ་ཚུར་ལས་སྒྲོམ་རང་རུ་ཆརཔ་རྐྱབ་རུང་རྐྱབ་ཉིམ་ཤར་རུང་ཤར་ཏེ་གྱང་རུང་གྱང་ཚིག་རུང་ཚིག་ཏེ་ང་ར་རྩ་འགེངས་ཏེ་འབད་ཚུགས་ཏེ་ཨ་ནི་ཏེ་བུང་འདི་ས་མ་བཞག་པར་ཞིནམ་ས་པའི་ནང་ལུ་བུང་བཟོ་དགོ་ཟེར། བུང་ས་བཞག་པ་ཅིན་གནོད་མ་ཤེས་ཕན་ག་ནི་མི་ཐོགས་པས། ཡང་ཡོ་ག་ས་མ་ཚུགས། ཡང་གཉིད་ལོག་མ་ཚུགས། ཏེ་ཨ་ནི་ལམ་འདི་བསལ་ད་པ་ཅིན་རོགས་མི་དགའ་བ་ལོ་རང་གཟུགས་ནད་གཞི་ཤོར་བ་ལོ། དེ་ལས་ཏེ་དེའི་ཤོར་བ་ལོ་ཏེ་ཅིག་ག་ཅི་ཞུ་དགོ། མི་བསམ་པ་བཟང་དྲགས་ཚུ་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་མར་ལུམ་ས་མའི་ཊེག་སི་ཌའི་ཝར་ལུ་ཚུ་ད་ད་རིས་ཏེ་རོགས་ཁོང་གིས་ང་གིས་ཁོང་གཉིས་བསལཝ་མས་ཏེ། ཏེ་ཁག་གཉིས་མས། གཅིག་གིས་སླབ་མས། ཏེ་ཁོང་ཁག་གཅིག་གིས་ཏི་རུ་500འབག་ནུག། ང་མར་ལུམ་ས་མ་ལམ་བསལཝ་ད་ལགས། ཏེ་དེ་ལས་ཝའི་དོ་རུང་གཅིག་གིས་1000འབག་ནུག། ཝའི་ཏེ་ད་ཅི་ནཱ་ཨ་ནི་སྦེ་འབག་ཡི། ཏེ་ཨ་ནི་སྦེ་ག་དེ་སྦེ་མས། ཁོང་དང་ང་བཅས་མི་གཅིག་ང་བཅས་མི་ཊིང་རྐྱབ་སྟེ་སྦེ་ཁྱོད་མི་གི་གེ་སྦེ་ནཱ་ལུམ་ས་མ་ལུ་ཨ་ནི་ཚུན་ཚོད་ཀྱི་ད་རིས་མེན་དོ་ཧེ་མ་ལས་ར་ཡང་ལས་ཡང་ར་ཨ་ནི་སྦེ་ང་བཅས་ཀྱི་དོན་དག་ལས་ལམ་ཁྱོད་ཀྱི་དོན་དག་མེན། ལམ་ང་བཅས་ཀྱི་དོན་དག་ཨིན། ཁྱོད་ཨ་ནི་སྦེ་འོང་ཟེར་1500ཨ་ནི་ཅིག་མ་འབག་ནུག། དེ་ལས་དེ་དང་འདྲཝ་སྦེ་ཏེ་ད་རིས་ད་བློ་སླབ་སྦེ་ཞུ་དགོ་ར་ཞུ་དགོ་པས། ཡར་བརྒྱུད་ཅིག་ནང་ལུ་ཨ་ཡར་ཕོ་རྒོད་ཧེ་ཇོ་ནང་ལས་ཡར་ཕེབས་ནང་འགྱོ་ས་ལམ་འདི་སྐད་འདི་བཙོ་སྟེ་སྦེ་འགྱོ་དགོཔ་མ་འདི་དཀའ་དཀའ་སྦེ། ཏེ་ངེའི་སེམས་ཁ་ལུ་གནམ་མེད་ས་མེད་ཅིག་དེ་སྦེ་སྡོད་དེ་ཏེ་ང་ཨ་ནི་བསལ་སོང་བས་ཕོ་རྒོད་ཅིག་འོང་དེས་ལགས། ཏེ་ཕོ་རྒོད་ཅིག་ལུ་ཏེ་ཨ་པ་ཁྱོད་ཨ་ཙི་ནཱ་སྡོད་འོང་ང་ལོ། ཏེ་ང་གྷན་ཊ་གཉིས་དེ་ཅིག་འགོར་ནི་ཨ་ནི་བཟོ་ཚར་ཚར། དེ་ལས་ཁོ་ཡུལ་འགྱོ་བས་ཟེར་ཏི་རུ་རྒྱ་གར་ཏི་རུ་ཨ་ནི་ཏེ་ང་ཏེ་ཡོན་ཏན་ད་ལྟོ་མེད་པར་སླབ་མི་ཤེས་པས་རྒྱ་ལོ་ཅིག་འབག་འོང་ནུག། དེ་ལས་ང་ཁྱིམ་ནང་མཚམས་འདི་ལུ་ཁོ་སླབ་སྟེ་ཁྱོད་ཁྱིམ་ནང་ཆོས་བལྟ་མི་ཡོད་ག་ལོ། ཏེ་ངེའི་ཁྱིམ་ནང་ཆོས་བལྟ་མི་མཚམས་ལོ་བཅུ་ཀ་ལ་སུ་12བལྟ་མི་ཅིག་ཡོད་ལགས་ཟེར་ལོ། ཨ་ནི་ཏེ་ཁྱོད་ཏི་རུ་ཐོབ་ལོ་ཞུ་བས་ཟེར་དེ་མཚམས་འདི་འབག་མ་འབག་ས་སོང་ཞིནམ་ལས་7700འབག་འོང་ནུག་ཏེ། ལགས་ད་ལྟོ་ཨ་ནི་ཅིག་སྦེ་བཞག་གེ། ལགས་གནམ་མེད་ས་མེད་བཀའ་དྲིན་ཆེ། ད་ད་ལམ་འདི་གི་སྐོར་ལས་ད་ལྟོ་ཨ་ནི་ཅིག་སྦེ་བཞག་གེ། ཧེ་མ་ཞབས་ཁྲ་འདི་ར་ཚུགས་ཏེ་གེ། ལགས་ལགས་གནམ་མེད་ས་མེད་བཀའ་དྲིན་ཆེ། ད་ད་རིས་ད་ད་རིས་ཞབས་ཁྲ་རྐྱངམ་ཅིག་མེན་པར་ལགས། ད་ང་བཅས་ཀྱི་ནང་ལུ་ཨ་ཞང་གིས་ཏེ་ཞབས་ཁྲ་འཐེན་ནང་ལུ་སྤྲོ་བ་ཡོདཔ་དང་གཅིག་ཁར་ལུ་ཏེ་ང་བཅས་ཀྱི་ལོགས་ཅིག་ཁར་ལུ་ཨ་ཞང་ཁྱོད་ར་གིས་ད་ལོ་ཨ་ནེམ་ཅིག་རྒས་ཏེ་ར་འབད་རུང་ར་ཁྱོད་ར་གིས་ཏེ་ལུས་ཀྱི་ཅོག་ཅོག་གི་ཏེ་མི་སྡེ་ལུ་ཕན་པའི་གི་ཏེ་ཁས་བླངས་ཀྱི་ཐོག་ལས་ལམ་བདའ་སྟེ་གི་ད་ཉིནམ་ནམ་ཆོས་མེད་པར་ལགས་ཏེ་ལམ་བདའ་སྟེ་གི་སྣུམ་འཁོར་སྟོང་ཕྲག་སྟོང་ཕྲག་སྦེ་སྨོ་ལགས། མི་འདི་ཚུ་ག་དེམ་ཅིག་རྒྱུན་འགྲུལ་འཐབ་ནི་ཨ་ནི་འབདཝ་ད་ལུ་ད་འདི་ནང་ལས་རྒྱུན་འགྲུལ་འཐབ་མི་གི་གླ་འཁོར་བཏང་མི་ཨིན་རུང་འདྲ་ང་བཅས་སྒེར་འཁོར་བཏང་མི་ཨིན་རུང་སྣུམ་འཁོར་བཏང་མི་ཨིན་རུང་ཡོད་ཚད་ཅིག་གིས་སྨོན་ལམ་བཏང་འོང་ལགས། ད་མི་འདི་གི་ལམ་འདི་ག་གིས་ར་བསལ་སོང་ཨིན་རུང་ཚེ་རིང་ཟེར་རུང་ང་བཅས་ལུ་ཕན་པའི་གི་ལམ་ཅིག་ལཱ་ཅིག་འདི་གིས་འབད་ད་ནུག་ཟེར་བའི་གི་ཏེ་ཨ་ཞང་ཁྱོད་ར་ཚོར་སོང་སྨོ་ལགས། བརྒྱུད་འཕྲིན་བཏང་མི་ཁྱོད་ཅིག་ད་རུང་བརྒྱུད་འཕྲིན་མཇུག་དང་གཅིག་ཁར་འབྲེལ་བ་འཐབ་གེ་སྨོ་ལགས་ཨ་ཞང་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། བཀའ་ཟུར་སྨོ་ལགས། ལུ་ནག་ནང་ལས་མགོན་པོ་དབང་འདུས་ཞུ་དོ་ལགས། ལུ་ནག་ནང་ལས་མགོན་པོ་དབང་འདུས་ལགས། ཨོ་ལགས་ཞུ་དོ་ལགས། ལགས་ལགས། ནཱ་གིས་ཕྲང་ཕྲང་ས་ཏེ་མགྱོནམ་དང་གཅིག་ཁར་འབྲེལ་བ་འཐབ་གནང་བཏུབ་གོ་ཤིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་གསུངས་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ། ཏེ་ལགས་སོ། ཨ་ཞང་ཏེ་ང་བཅས་ར་ཕམ་རྒས་ཤོས་ཏེ་གནམ་མེད་ས་མེད་བསོད་ནམས་ཅན་ཏེ་དགུང་ལོ་འབད་རུང་ ཏེ་ད་84ཡར་སོ་ནུག་སྨོ་ལགས། ཨིན་ལགས། བཀའ་དྲིན་ཆེ་ལགས། ཏེ་ངེའི་ཨའི་གུ་ཏེ་ནཱ་ཨ་ཙི་ཙི་གཞོནམ་ལགས། ནཱ་དོ་རུང་གཉིས་ཀྱིས་ཏེ་ངེའི་ཨའི་གུ་ཏེ་ནཱ་གཞོནམ་ཟེར་ཞུ་དོ་ལགས། ལགས་ལགས། ཏེ་དེ་དང་གཅིག་ཁར་ལུ་ང་རའི་ཁ་ཐུག་ལས་གནམ་མེད་ས་མེད་ཏེ་ད་དྲི་བ་ལོགས་སུ་སྦེ་ཅིག་ཏེ་ཞུ་དགོཔ་ཅིག་མེད། མེད་དེ་ར་འབད་ཟེར་ཅི་རུང་ཏེ་དང་པ་ཏེ་དགུང་ལོ་གཞོནམ་སྦེ་བཞུགས་པའི་སྐབས་ལུ་ཏེ་ཕྱག་ལཱ་ག་ཅི་གནང་ཡི་ག་ག་ཏེ་དང་ག་ཏེ་བཞུགས་ཅི་ག་ཟེར་ཏེ་དྲི་བ་ཅིག་ཨ་ནི་ཞུ་དོ་ལགས། ཐུགས་རྗེ་ཆེ། ལགས། ད་ཧེ་མ་གཞོནམ་སྦེ་བཞུགསཔ་ད་ཨ་ཞང་ལོ་ད་ག་ནི་མེད་ག་ལགས། ད་ད་ལྟོ་འབད་བ་ཅིན་སྨོ་ལགས་ཨ་ཞང་ད་རུང་ད་ལྟོ་དགུང་ལོ་འབད་བ་ཅིན་84མས། ཧེ་མ་24དེ་ཅིག་ཁར་བཞུགསཔ་ད་ལུ་ག་ཅི་ར་མཛད་ཡི་ག་གསུངམ་མས་ལགས། བརྒྱུད་འཕྲིན་བཏང་མི་འདི་གིས་ལགས། ཨིན་མས་ལགས། དེ་སྔ་འདི་ང་བཅས་འུ་ལག་ར་རྐྱབ་དགོ་ནི་ལགས། དཔེར་ན་ཁ་ལུ་ཆུ་བྱའི་འུ་ལག་འདི་ཏེ་དགུན་ནང་ལས་ཕར་ཟླཝ་11་12ནང་ཡང་ཏེ་ལཱ་གཞན་ག་ནི་འབད་མནོ་བསམ་བཏང་དགོ། དཔེར་ན་ཁ་ཆུ་བྱའི་འུ་ལག་འདི་བ་ལན་ལང་ག་ནི་མི་ཚོགས་ཡི་གུ་ཏེ་ཐོབ་ཐོབ་ཉིན་གྲངས་15ཟླཝ་རེ་ཞག་ལྔ་ལྔ་ཨ་ནི་སྦེ་ཏེ་དེ་ལས་ཉིན་གྲངས་འདི་ཚངམ་སྦེ་ད་རིས་ནངས་པ་བཟུམ་སྦེ་500ལོ་700ལོ་800ལོ་ཟེར་མིན་ནུག། དེ་སྔ་ག་ནི་མེད་པར་ཏེ་ཡི་གུ་འདི་ཐོབ་ཐོབ་ཡང་ཏེ་ཁོང་ལས་གནམ་མེད་ས་མེད་གསེར་དང་དངུལ་འཛག་ནི་བཟུམ་སྦེ་གནམ་མེད་ས་མེད་དཀའ་ལས་སྤྱད། ད་རིས་འགྱོ་བ་ཅིན་ནངས་པ་ཞུ། ནངས་པ་འགྱོ་བ་ཅིན་གནངས་ཚེ་ཞུ། ཏེ་ལྟོ་ལངམ་ཟ་བ་ཟེར་རྒྱགས་སྐལ་བཟོ་སོང་། གཡུས་ཁར་འགྱོ་བ་ཡི་གུ་འདི་མ་ཐོབ། ལཱ་འདི་གྱངས་ཁ་འབད་ད་གཡུས་ཁར་ཡོད་ད་གཡུས་ཁར་གྱི་མི་ཚུ་གིས་ཁྱོད་ཡི་གུ་འབག་ཡི་ག་ཟེར་ཏེ་སྟོན་ནི་མེད་པའི་གི་ཐོག་ཏེ་ཨ་ནི་སྦེ་ཏེ་ལཱ་འདི་དེ་སྔ་དཀའ་ངལ་འདི་ཅིག་ཡང་ནི་ལགས། ད་ལྟོ་ལགས་སོ་ལགས། ཚིག་ཐུང་ཚུ་ཅིག་སྦེ་ཨ་ནི་སྦེ་བཞག་གེ། ཏེ་གནམ་མེད་ས་མེད་ང་བཅས་ར་ཨ་ཞང་གིས་ཞུ་གེ། གནམ་མེད་ས་མེད་ཏེ་གསལ་ཏོག་ཏོ་སྦེ་གསུངས་ཏེ་ཏེ་ནི་ཨའི་གིས་འབད་རུང་ཏེ་དང་ཕུ་ཏེ་ང་བཅས་ར་མར་ཕུན་ཚོགས་གླིང་སྨོ་ལགས། ཨོ་ལགས། རྒྱ་གར་ལ་ཁ་ཟེར་ཏེ་ཨ་ནི་ལས་ཡར་ཏེ་ད་འུ་ལག་རྐྱབ་སྟེ་སྦེ་ཏེ་དཀའཝ་སྤྱད་དེ་སྦེ་ཏེ་ང་བཅས་ར་ཁུར་ཆ་རྒྱ་ཁུ་རྒྱ་བ་འབག་སྟེ་སྦེ་ཏེ་དཀའཝ་སྤྱད་པའི་ལོ་རྒྱུས་ཏེ་ངེའི་ཨའི་གིས་དེ་སྦེ་སླབ་ནི་ཡོད་ཟེར་ཞུ་ནི་ཨིན་ལགས། ལགས་ལགས་ལགས། ཨ་ནི་ཅིག་ཏེ་ད་ཏེ་ད་ཕྱི་ཁ་ལུ་ཏེ་ད་ང་བཅས་ར་སྟོང་ཉིད་རྐང་ཟེར་16རྐང་ཟེར་ཏེ་ད་དང་ཕུ་ཏེ་ད་འུ་ལག་དེ་སྦེ་འགྱོ་བའི་ལུགས་སྲོལ་ཏེ་ལམ་ལུགས་སྲོལ་དང་ཕུ་དེ་སྦེ་ཨིན་པས་ཟེར་ཞུ་ནི་ལགས། ཏེ་ད་རིས་ནངས་པ་ང་བཅས་ར་གི་ཏེ་ད་ང་བཅས་ར་གཞུང་བཀའ་དྲིན་ཆེ། ཏེ་ང་བཅས་ར་རྒྱ་གཞུང་གི་ཁ་ཐུག་ལས་གནམ་མེད་ས་མེད་ཏེ་ད་རུང་ང་བཅས་ར་འཕྲུལ་ཆས་ཀྱི་ཐོག་ཁར་ལཱ་གནམ་མེད་ས་མེད་ཏེ་ག་ཅི་འབད་དགོ་རུང་འབད་སྟབས་བདེ་ཏོག་ཏོ་སྦེ་འགྱོ་ནི་འདི་གིས་ཏེ་ད་ཡར་རྒྱས་རྒྱལ་ཁབ་ཡར་རྒྱས་འགྱོ་ལས་བརྟེན་ཏེ་སྦེ་ཡར་སོངམ་མས། ཏེ་དང་ཕུ་ང་བཅས་ར་ཏེ་ག་རི་ལམ་འདི་ཚུ་ཏེ་ད་ལྟོ་ནཱ་ང་བཅས་ར་ཕ་རྒས་པའི་གསུང་དོ་བཟུམ་སྦེ་ར་ཨིན་མས་ལགས། ཐད་རི་བ་རི། ངེའི་ཨའི་གིས་སླབ་ནི་འདུག། ཏེ་མར་ལས་མར་གནམ་མེད་ས་མེད་མར་ཕུན་ཚོགས་གླིང་ལས་ཏེ་རྒྱ་བ་ཁུར་ཆ་འབག་སྟེ་སྦེ་ཏེ་དེ་སྦེ་འུ་ལག་དེ་སྦེ་འགྱོ་སྟེ་སྦེ་འགྱོ་ཡི་གི་ལོ་རྒྱུས། དེ་ལས་ཏེ་ད་ལྟོ་ནཱ་གི་གསུང་དོ་བཟུམ་སྦེ་ཏེ་ང་བཅས་ར་སྤུ་ན་ཁ་ལུ་རྫོང་ནང་ལུ་དེ་ལས་ཕར་ཐིམ་ཕུག་ཏེ་བཀྲ་ཤིས་རྫོང་ཏེ་ཨ་ནཱ་ལས་ཕར་ཏེ་འུ་ལག་རྐྱབ་སྟེ་སྦེ་དཀའཝ་སྤྱད་པའི་གི་ལོ་རྒྱུས་ཏེ་ད་ལྟོ་གསལ་ཏོག་ཏོ་སྦེ་ ལགས། ཏེ་ནཱ་གིས་དེ་སྦེ་གསུངས་ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ལགས། ཅིག་ཁར་ལུ་ཏེ་ད་རྒས་ཤོས་ལུ་ཏེ་གསོལཝ་ཅིག་བཏབ་དགོ་པས། ཏེ་ང་བཅས་ར་ནམ་མཁའ་སྤྲིན་གྱི་བདག་མོ་ཟེར། ཏེ་ཨ་ནི་ཡོད་ཡོད་ལགས། ད་ཐུང་ཀུ་ཅིག་ཐོ་ནང་ཡོད། ཏེ་ཏེ་ནང་མ་ཏེ་གནམ་མེད་ས་མེད་ མགོན་པོ་ཨིན་སྨོ་ལགས་ནཱ། ཟེར་ཞུ་དོ་ལགས། མགོན་པོ་ཨིན་སྨོ་ལགས་ལུ་ནང་ན། འོང་ལགས་འོང་ལགས། ད་ལྟོ་མགོན་པོ་འདི་ལགས། ད་གནས་ཚུལ་ཆུ་ཚོད་6གི་གནས་ཚུལ་རན་ནི་སྦེ་ཏེ་ཆུ་ཚོད་6གི་གནས་ཚུལ་གྱི་ཤུལ་ལས་ཏེ་ནམ་མཁའ་སྤྲིན་གྱི་བདག་མོ་ཟེར་མི་འདི་ང་བཅས་ཀྱིས་ནཱ་ལས་མར་ཕུལ་འོང་མགོན་པོ་གི་ཁ་ཐུག་ལུ། བཏུབ་ག་ལགས། ལས་རིམ་སྙན་གསན་ཞུ་གནང་། ལགས་སོ། ད་བཀའ་དྲིན་ཆེ། ནཱ་གིས་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ། ལགས། ལགས། ད་ད་ལྟོ་ཏེ་ད་ལྟོ་ང་བཅས་ཀྱི་མགྱོནམ་ད་རིས་ཕམ་རྒས་ཤོས་ལགས་ཏེ་ཨ་ཞང་ནཱ་ཁུ་དང་གཅིག་ཁར་ཏེ་རྒྱང་བསྒྲགས་སྤྲོ་བ་གི་ལས་རིམ་འགོ་འདྲེན་འཐབ་པའི་ཁར་ཡོད་ཟེར་ཞུ་ནི། ཏེ་ལེའུ་གཉིས་པམ་འདི་ཏེ་ད་མ་ཆུ་ཚོད་6གི་གནས་ཚུལ་གྱི་ཤུལ་ལས་ལོག་སྟེ་འཕྲོ་མཐུད་དེ་ཞུ་འོང་། ཏེ་ལས་རིམ་སྙན་གསན་ཞུ་གནང་ཟེར་ཞུ་ནི། ད་ད་ལྟོ་ཏེ་རྒྱང་བསྒྲགས་གནས་ཚུལ་གྱི་ཏེ་ལས་ཁང་ནང་ལས་འཕྲུལ་ཁང་ནང་ལས་ཏེ་ད་ལྟོ་ལས་རིམ་སྙན་གསན་ཞུ་མི་ག་ར་ལུ་ད་རུང་ཚར་གཅིག་ལགས་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་མི་སེར་རྒྱུ་ནོར་གཞི་བཟུང་གིས་ཏེ་རྒྱལ་ཁབ་ནང་ལུ་འཕྲུལ་རིག་བརྒྱུད་དེ་འོང་འབབ་བཟོ་ནི་གི་དོན་ལས་ཀྲིཔ་ཊོ་ཀ་རེན་སི་མའི་ནིང་ལས་སྡེ་དང་གཅིག་ཁར་ལུ་མཉམ་འབྲེལ་འབད་ནི་སྦེ་གསལ་བསྒྲགས་འབད་ནུག། དར་དཀར་ན་རྫོང་ཁག་འབྲུག་རྒྱལ་སྒང་རྒེད་འོག་ནང་ལུ་ཏེ་ཉལ་ཁྲི་10 འབད་བའི་སྨན་ཁང་རྐྱབ་པའི་བསྒང་ཡོད་མི་དེ་སང་ཕོད་མཇུག་བསྡུ་ཚུགས་པའི་རེ་བ་འདུག། རང་གཞིས་མཐའ་འཁོར་གནས་སྟངས་ཀྱི་མཁས་མཆོག་ཏེ་འཇམ་དབྱངས་རྒྱ་མཚོ་གིས་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ལྷན་འཛོམས་ཀྱི་དོན་ལུ་འབྲུག་ལས་བལ་པོ་ཚུན་ཚོད་ལུ་རྐང་འཁོར་སའི་ཀལ་བཏང་སྟེ་འགྱོ་ནི་ཨིན་མས། ད་གནས་ཚུལ་ཁ་གསལ། འབྲུག་མི་སེར་རྒྱུ་ནོར་གཞི་བཟུང་གིས་ཏེ་ད་རེས་རྒྱལ་ཁབ་ནང་ལུ་ཌི་ཇི་ཊལ་ཨེ་སེཊ་ཟེར་ཏེ་འཕྲུལ་རིག་བརྒྱུད་དེ་ཏི་རུ་བཟོ་ནི་གི་དོན་ལས་བི་ཊི་ཨར་ཊེཀ་ནོ་ལོ་ཇིཀསི་གུ་རུབ་ཟེར་མི་ཏེ་ཀྲིབ་ཊོ་ཀ་རེན་སི་མའི་ནིང་ལས་སྡེ་དང་གཅིག་ཁར་མཉམ་འབྲེལ་འབད་ནི་སྦེ་གསལ་བསྒྲགས་འབད་ནུག། ཏེ་མཉམ་འབྲེལ་གྱི་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་དེ་སྦེ་མཉམ་འབྲེལ་འབད་མི་དེ་གིས་ཏེ་བཟོ་རིག་ལས་འགོ་བཙུགས་ཏེ་ལས་འགུལ་འཛིན་སྐྱོང་དང་ལྟ་རྟོག་དེ་ལས་གཞན་མི་རྒྱབ་སྐྱོར་གྱི་ལས་རོགས་ཚུ་བརྩིས་ཏེ་སྦེ་རྒྱལ་ཁབ་ནང་ལུ་ཏེ་ལཱ་གཡོག་གི་གོ་སྐབས་ཚུ་བཟོ་ནི་ལུ་ཕན་ཐོགས་པའི་རེ་བ་ཡོདཔ་ཨིན་མས། དེ་བཟུམ་སྦེ་ཏེ་དཔལ་འབྱོར་ལས་རིམ་དང་ཕྱི་དངུལ་གྱི་ཏེ་འོང་འབབ་ཚུ་བཟོ་ནི་ལུ་ཡང་ཕན་ཐོགས་ཟེར་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་བཀོད་མི་ནང་དེ་བཟུམ་གྱི་མཉམ་འབྲེལ་འབད་མི་དེ་གིས་འཛམ་གླིང་གསར་གཏོད་ཀྱི་ཐད་ཁར་མ་རྩ་གཞི་བཙུགས་ཚུ་ཡང་ཡུན་བརྟན་སྦེ་འབད་ནི་ལུ་ཏེ་ལྷན་ཐབས་འབད་ཚུགས་ཟེར་བཤད་ཅི། ད་རུང་གནས་ཚུལ་གསར་བཏོན་དང་འཁྲིལ་བ་ཅིན་འབྲུག་མི་སེར་རྒྱུ་ནོར་གཞི་བཟུང་གི་བི་ཊི་ཨར་ལས་སྡེ་གིས་མཉམ་འབྲེལ་གྱི་ལས་འགུལ་དེ་ཡང་ཏེ་ཡུ་ཨེསི་ཌོ་ལར་ས་ཡ་500་མ་རྩ་གཞི་བཙུགས་ཀྱི་ལས་འགུལ་ཨིན་མས། ཏེ་ལས་འགུལ་དེ་ཡང་ད་རེས་ཀྱི་ཟླ་མཇུག་ཁ་ལས་འགོ་བཙུགས་ཚུགས་པའི་རེ་བ་ཡོདཔ་ད་དེ་ནང་ཏེ་རྒྱལ་སྤྱིའི་མི་སྡེ་ཚུ་གིས་ཡང་མ་རྩ་གཞི་བཙུགས་འབད་བའི་རེ་བ་འདུག། ཏེ་བི་ཊི་ཨར་ལས་སྡེ་གི་ཡིག་ཚང་ལྟེ་བ་དེ་སིང་ག་པོར་ལུ་ཡོདཔ་ད་ཏེ་ལས་སྡེ་དེ་གི་མའི་ནིང་ཊའི་ཊལ་ལྟེ་བ་དེ་ཡུ་ཨེསི་དང་ནོར་ཝེ་ལུ་ཡོདཔ་ཨིན་མས། ཧཱ་ས་མ་རྒེད་འོག་ནོར་བུ་སྒང་ལུ་ན་གཞོན་སྡེ་ཚན་ཅིག་གིས་ཏེ་ཁོང་རའི་འཚོ་བ་སྐྱོང་ནི་གི་དོན་ལས་གཡུས་ཁར་ར་སྡོད་དེ་སྦེ་ཏེ་སོ་ནམ་གྱི་ལཱ་འབད་ནི་སྦེ་ཐག་བཅད་ནུག། ཏེ་ད་རེས་ཉ་ཆུ་ཐང་སོ་ནམ་པའི་སྡེ་ཚན་དེ་གིས་ཏེ་ལཱ་རྩ་འགེངས་འབད་དེ་སྦེ་ཁོང་གི་ལཱ་དེ་ལེགས་ཤོམ་འགྱོ་བའི་རེ་བ་བསྐྱེདཔ་ཨིན་མས། ཏེ་དེ་གི་སྐོར་ལས་ཧཱ་ལས་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབད་མི་ནང་། ན་གཞོན་སྐྱེས་ལོ་ཁལ་གྲངས་ནང་འབད་མི་ཁོང་བཞི་གིས་སོ་ནམ་གྱི་སྡེ་ཚན་བཟོ་སྟེ་ན་ཧིང་ལས་ལཱ་འབད་ནི་འགོ་བཙུགས་ནུག། ཏེ་དུས་ཅི་ཁོང་ཆ་ཁྱབ་ཀྱིས་ས་ཆ་ཨེ་ཀར་5་ནང་ལུ་ཀེ་བ་བཙུགས་ཡོདཔ་ཨིན་མས། ས་ཆ་དེ་རྫོང་ཁག་བདག་སྐྱོང་གིས་ན་གཞོན་ཚུ་ལུ་རྒྱབ་སྐྱོར་འབད་དེ་བཟའ་སྤྱོད་འབད་བཏུབ་སྦེ་བཟོ་བྱིན་ནུག། ང་བཅས་ནཱ་སྡེ་ཚན་ནང་ཡོད་མི་ག་ར་ལ་ལུ་སློབ་རིམ་བརྒྱད་པ་བལྟ་མི་ལ་ལུ་10་པ་བལྟ་མི་ཏེ་ང་ར་འབད་བ་ཅིན་སློབ་རིམ་12་པ་བལྟ་མི་ཨ་ནི་སྦེ་ཨིན་ཟེར་ཞུ་དོ་ལགས། ཏེ་ང་བཅས་ག་ར་ད་ལཱ་མ་འདྲཝ་མ་འདྲཝ་ཧེ་མ་ལས་མ་འདྲཝ་མ་འདྲཝ་ལ་ལུ་ཚོང་རྐྱབ་ད་ལ་ལུ་ལཱ་མ་འདྲཝ་མ་འདྲཝ་འབད་ད་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ག་ར་ལེགས་ཤོམ་འགྱོ་མ་བཏུབ་སྨོ་ལགས། ཏེ་ག་དེ་སྦེ་འབད་རུང་འགྱོ་མ་བཏུབ་པའི་ཙང་ཙང་ཨིན་ཟེར་ཞུ་དོ་ལགས། དེ་ལས་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ན་གཞོན་གདོང་ཁར་ཐོན་ཏེ་སྦེ་འབད་མི་ང་བཅས་བཞི་ར་ཨིན་ལགས། ཏེ་རྒྱབ་ཁ་ལས་སྦེ་བཅའ་མར་གཏོགས་ལཱ་འབད་གེ་ཟེར་སླབ་མི་ཁོང་རྩིས་དང་མཐའ་མེད་སྦེ་ཡོད་ཟེར་ཞུ་ནི་ལགས། ད་གཡུས་ཁ་གི་རྐྱངམ་ཅིག་འབད་བ་ཅིན་15 16་དེ་ཅིག་ཡོད་ལགས། ཕམ་བསོད་ནམས་པ་གི་ཏེ་བུ་གཞི་ལུ་སྐྱེས་སྐུ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་སོ་ནམ་གྱི་ལཱ་འདི་ར་འབད་སྦོམ་སྦོམ་འབད་ནི་འདི་གིས་ཏེ་ང་ར་གི་སྤྲོ་བ་ཡང་འདི་ནང་ཨིན། ཏེ་ང་གིས་འབད་ཚུགསཔ་འདི་ཏེ་ཨ་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་ཏེ་འདི་ནང་ར་ཏེ་སྤྲོ་བ་འདི་ནང་ཡོད་པ་ལས་ཏེ་འདི་ནང་ར་ཏེ་བརྩོན་ཤུགས་བསྐྱེད་འདི་ནང་ར་དེ་སྦེ་ར་ཡར་འགྱོ་ནི་ཟེར་ཞུ་ནི་ལགས། ཏེ་རྫོང་ཁག་བདག་སྐྱོང་གིས་ས་ཆ་བཟའ་སྤྱོད་འབད་བཏུབ་སྦེ་བཟོ་བའི་ཁར་གློག་མེ་གི་ར་བ་ཡང་བགོ་བྱིན་ནུག། ང་བཅས་ན་གཞོན་དག་པ་ཅིག་རོགས་ལཱ་གཡོག་མེད་པར་སྡོད་མི་ཚུ་ལུ་གོ་སྐབས་བཟང་པོ་ཅིག་འོང་ནི་མས་ཟེར་མནོ་སྟེ་ཏེ་ང་བཅས་ཀྱིས་རྒྱབ་སྐྱོར་གྱི་ཧོངས་ལས་སྦེ་ས་ལེགས་བཅོས་སྦེ་ཏེ་གློག་མེ་ར་བ་ཅིག་སྦེ་ཏེ་ནཱ་གི་འདི་དང་འདྲ་བའི་སོན་ཡང་ཏེ་རྒྱབ་སྐྱོར་གྱི་ཐོག་ལས་སྦེ་འབད་སྦེ་ཏེ་ཁོང་ལུ་རྩིས་སྤྲོད་སྤྲོདཔ་ཨིན་ཟེར་ཞུ། སོ་ནམ་སྡེ་ཚན་འདི་གི་ལཱ་ཚུ་ཁོང་གིས་མནོ་དོ་བཟུམ་སྦེ་ར་འགྱོ་བཏུབ་པ་ཅིན་དཔལ་འབྱོར་གྱི་གོ་སྐབས་བཟོ་ནི་གིས་མ་དོ་བར་གཞན་མི་ན་གཞོན་ལཱ་གཡོག་མེད་མི་ཚུ་ལུ་ལཱ་གཡོག་གི་གོ་སྐབས་དང་སོ་ནམ་གྱི་ལཱ་འབད་ནི་ལུ་སེམས་ཤུགས་བྱིན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། དར་དཀར་ན་རྫོང་ཁག་འབྲུག་རྒྱལ་སྒང་རྒེད་འོག་ནང་ལུ་ཉལ་ཁྲི་10་འབད་བའི་སྨན་ཁང་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ད་ལཱ་ཚུ་སང་ཕོད་མཇུག་བསྡུ་ཚུགས་པའི་རེ་བ་ཡོདཔ་ཨིན་མས། ཏེ་སྨན་ཁང་འདི་གྲུབ་པའི་སྒང་ལས་གསོ་བའི་ལཱ་འབད་མི་མང་སུ་འོང་ནི་ཨིནམ་མ་ཚད་གསོ་བའི་ཞབས་ཏོག་ཚུ་ཡང་ཏེ་ཧེ་མའི་སྨན་ཁང་ཆུང་བ་ལས་དྲགཔ་སྦེ་འོང་ནི་ཨིན་མས། དེ་གི་སྐོར་ལས་དར་དཀར་ན་ལས་ཀྲིཤ་ན་དགའ་ལེགས་ཀྱི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབད་མི་ནང་། ད་རེས་གསོ་བའི་སྨན་ཁང་ཆུང་བ་འདི་ནང་ལས་གསོ་བའི་གཞི་རྟེན་གྱི་སྨན་བཅོས་དང་ཨའི་དང་ཨ་ལུ་གི་གསོ་བའི་འཕྲོད་བསྟེན་གྱི་སྨན་བཅོས་འབད་དོ་ཡོདཔ་ཨིན། དེ་ལས་སྨན་ཁང་ནང་གསོ་བའི་ལཱ་འབད་མི་ཡང་གསོ་བའི་ལས་རོགསཔ་གཅིག་དང་གཞན་མི་གསོ་བའི་སྨན་པ་གཉིས་ལས་བརྒལ་མེདཔ་ཨིན་མས། ཏེ་སྨན་ཁང་འདི་ནང་ཟླཝ་རེ་ནང་ནདཔ་800་དེ་ཅིག་འོང་དོ་ཡོདཔ་སྦེ་བཤད་ཅི། ཨིན་རུང་སྨན་ཁང་གསརཔ་འདི་གྲུབ་པའི་སྒང་ལས་དྲུང་འཚོ་གཅིག་དང་གསོ་བའི་སྨན་གཡོགཔ་10་འོང་ནི་ཨིན་མས། ད་རུང་སྨན་ཁང་འདི་ནང་ཚན་རིག་བརྟག་དཔྱད་འབད་ས་དང་གསོ་བའི་སྨན་བཅོས་དེ་ལས་གློ་པ་དང་ཨལ་ཊ་སའུནཌ་དེ་བཟུམ་སྦེ་ནང་སྨན་གྱི་ཞབས་ཏོག་ཡང་ཐོབ་ཚུགས་ནི་ཨིན་མས། ཏེ་ད་རེས་སྨན་ཁང་འདི་ནང་ལས་ཞབས་ཏོག་ཚངམ་སྦེ་ཐོབ་མ་ཚུགསཔ་ལས་རྒེད་འོག་འདི་ནང་གི་ནདཔ་ཚུ་དུས་ཡུན་ཆུ་ཚོད་2་ལྷགཔ་ཅིག་སྣུམ་འཁོར་ནང་འགྱོ་དགོ་པའི་ས་ཁར་རྫོང་ཁག་སྨན་ཁང་ནང་འགྱོ་དགོཔ་ཐོན་ཏེ་འདུག། ང་བཅས་ནཱ་གི་ད་ཨེན་སི་ཌི་པེ་ཤེནཊ་ད་གཅིག་གིས་གཅིག་ནད་གཞི་མ་འབོ་མི་ནད་གཞི་ ཟླཝ་རེ་ཕྱེད་མེན་པར་ང་བཅས་ཀྱི་HbA1c སླབ་མི་ཨ་ནི་བཟུམ་ཅིག་གི་ད་ཐད་ཀར་ཨ་ནི་བལྟ་ནི་གི་དོན་ལུ་ཨ་ནི་ཁྲག་ཅིག་བལྟ་ནི་དོན་ལུ་ར་འབད་རུང་ར་ད་དཔེ་འབད་བ་ཅིན་དར་དཀར་དཔལ་ལ་ཡང་ཅིན་རྩི་རང་སྨན་ཁང་ནང་ལུ་སྦེ་འགྱོ་དགོ་ཟེར་ཞུ་ནི་ལགས། སྨན་ཁང་འདི་གྲུབ་ཚར་ཞིནམ་ལས་གཞི་བཙུགས་འབད་ཚར་ཞིནམ་ལས་ཕར་ད་འབད་བ་ཅིན་ཏེ་ཁོང་ནདཔ་འདི་ཚུ་གནམ་མེད་ས་མེད་ཏེ་ཧེང་སྐལ་ཟད་འགྲོ་བཏང་སྦེ་འགྱོ་མི་དགོ་མི་དགོ། སྔོན་མ་བཟུམ་ཅིག་འབད་བ་ཅིན་ལགས། ནཱ་ལས་རེ་ཕར་འདི་ཌའི་རེཀཊ་ཕར་དར་དཀར་དཔལ་ལ་འགྱོ་དགོཔ་ཨིན་ལགས། གཞན་འདི་ཚུ་འདི་དར་དཀར་དཔལ་ལ་འདི་སྔོན་མ་འདི་ལམ་ལེགས་ཤོམ་མེད་ལགས། ལམ་ཐག་རིང་ས་ཨིན་སྨོ་ལགས། གཞན་འདི་འཇམ་ནི་ནཱ་རྩི་རང་རྫོང་ཁག་ལུ་འཇམ་པ་ལགས། དེ་འབདཝ་ད་ང་བཅས་རྫོང་ཁག་འབད་ནི་འདི་སྟབས་མ་པ་ལས་མི་བདེ་ལགས། ད་ནཱ་གྲུ་བཞི་སྒང་རྒེད་འོག་ཧོསི་པི་ཊལ་གྱིས་ང་བཅས་ལུ་གནམ་མེད་ས་མེད་ཕན་ཐོགས་བྱུང་ཡི་ལགས། ནཱ་གྲུ་བཞི་སྒང་ར་ཨ་ནི་སྦོམ་སྦེ་ཨ་ནི་གནམ་མེད་ས་མེད་མི་སེར་ལུ་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། སྟབས་བདེཝ་གནམ་མེད་ས་མེད་འོང་ནི་མས་ཟེར་ཞུ་ནི་ལགས། སྨན་ཁང་ཨ་ནི་སྦེ་གཞུང་གིས་ཨ་ནི་སྦེ་རྒྱབ་སྐྱོར་མཛད་གནང་མི་འདི་ལུ་ལགས། སྨན་ཁང་གསརཔ་འདི་གྲུབ་པའི་སྒང་ལས་ང་བཅས་གསོ་བའི་ཞབས་ཏོག་ཚུ་ས་གནས་གཞན་ཁར་འགྱོ་མི་དགོ་པར་ནཱ་ལས་ར་ཐོབ་ཚུགས་ནི་མས། སྨན་ཁང་འདི་སྦོ་ལོགས་ཁར་ར་འབདཝ་ལས་ཟད་འགྲོ་སྦོམ་སྦེ་བཏང་སྟེ་སྨན་ཁང་གཞན་མི་ནང་འགྱོ་མི་དགོཔ་ལས་སྟབས་བདེ་ནི་མས། སྨན་ཁང་གསརཔ་དེ་གིས་གྲུ་བཞི་སྒང་རྒེད་འོག་གིས་མ་དོ་བར་ཉེ་འདབས་ལུ་ཡོད་པའི་རྒེད་འོག་ཚུ་ལུ་ཡང་ཕན་ཐོགས་ཚུགས་ཟེར་བཤད་ཅི། ཏེ་ཧེ་མ་འབད་བ་ཅིན་ང་བཅས་ཀྱི་སྨན་ཁང་སྡེ་རིམ་གཉིས་པ་ཅིག་ཡོད་པ་ལགས། ཏེ་ད་ཨ་ནི་འདི་ད་ང་བཅས་ཀྱིས་ད་ཡར་སེང་འབད་དེ་གིས་སྦེ་ཏེ་ང་བཅས་ཀྱིས་སྡེ་ཁྲི་10་འབད་མི་གི་སྨན་ཁང་ཅིག་རྐྱབ་པའི་སྒང་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ཧེ་མ་འབད་བ་ཅིན་ང་བཅས་ཀྱི་དེ་ནང་ལུ་H3་དེ་ཅིག་ཡོད་མི་དེ་ལས་ཨེམ་བུ་ལེནསི་ཅིག་ཏེ་དེ་ནང་གི་སྦོ་ལོགས་ཁར་ཡོད་མི་གི་ཏེ་ད་རྒེད་འོག་དཔེ་འབད་བ་ཅིན་ཏེ་ལ་རྒྱ་རྒེད་འོག་གཙང་ཁ་རྒེད་འོག་ཁེ་བི་ས་རྒེད་འོག་ད་དེ་ལས་མར་གྲུ་བཞི་སྒང་རྒེད་འོག་སྦེ་ཏེ་རྒེད་འོག་བཞི་དེ་ཅིག་ལུ་ཏེ་དེ་གི་ཕན་ལེགས་ཤོམ་སྦེ་ར་ཐོགས་ཚུགས་ཟེར་ཞུ་ནི་ལགས། ཏེ་སྨན་ཁང་གསརཔ་དེ་ནང་ན་ཧིང་ལས་སྒེར་གྱི་ཁག་འབག་ལས་སྡེ་ཅིག་གིས་རྐྱབ་ནི་འགོ་བཙུགས་ཏེ་སང་ཕོད་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་ཀྲིཤྣ་ག་ལི་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་ཀྱི་ཏེ་བཙག་འཐུ་གི་ནང་ལུ་དོ་འགྲན་འབད་ནི་གི་དོན་ལས་ད་རེས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད་ནུག། ཏེ་ཁོང་འདེམས་ངོ་གཉིས་དེ་ཡང་གཅིག་དར་དཀར་ན་དང་གཞན་མི་དེ་དབང་འདུས་ཕོ་བྲང་ལས་ཨིནམ་ད་ད་ལྟོ་ཚུན་ཚོད་ཚོགས་པ་དེ་གིས་འདེམས་ངོ་30་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། ཏེ་དར་དཀར་ན་གྲུ་བཞི་སྒང་རྩེ་བཟའ་འདེམས་ཁོངས་ཀྱི་འདེམས་ངོ་དེ་ལོ་54་ལང་མི་ཉི་མ་ཚེ་རིང་ཨིནམ་ད་ཁོ་གིས་ནེ་དར་ལེནཌསི་ལུ་ཡོད་པའི་གཙུག་ལག་སློབ་སྡེ་ཅིག་གི་ནང་ལས་མཐའ་འཁོར་དང་ཏེ་ཐོན་སྐྱེད་འཛིན་སྐྱོང་གི་ནང་ལུ་གཙུག་ལག་མཐོ་རིམ་གྱི་ཤེས་ཚད་མཐར་འཁྱོལ་ནུག། ཏེ་འདེམས་ངོ་དེ་གིས་ལོ་ངོ་27་གྱི་རིང་ནགས་ཚལ་འགོ་དཔོན་སྦེ་ཕྱག་ཞུ་ཤུལ་ལུ་སྒེར་སྡེ་ནང་ཚོང་འབྲེལ་གྱི་འཛིན་སྐྱོང་པ་སྦེ་ཕྱག་ཞུ་བའི་ལཱ་གི་ཉམས་མྱོང་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་20་གསེར་ཕུག་འདེམས་ཁོངས་ཀྱི་ནང་ལས་ཚོགས་པའི་འདེམས་ངོ་དེ་ལོ་54་ལང་མི་ཀརྨ་རྡོ་རྗེ་ཨིན་མས། ཁོ་གིས་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གི་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་ནུག། ཁོ་གིས་ལོ་30་ལྷགཔ་ཅིག་གི་རིང་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་ལས་རིམ་བཟོ་མི་དང་ཏེ་གསལ་བཤད་འབད་མི་སྦེ་ཕྱག་ཞུ་ཡོདཔ་ཨིན་མས། ཏེ་བྷུ་ཊཱན་རྟེན་འབྲེལ་ཚོགས་པ་འདི་རྒྱལ་ཁབ་ནང་ལུ་སྲིད་དོན་ཚོགས་པ་ལྔ་ཐོ་བཀོད་འབད་ཡོད་མི་གི་གྲས་ལས་གཅིག་ཨིན་མས། དེ་བཟུམ་སྦེ་ཏེ་འབྲུག་མཐུན་སྒྲིལ་ཚོགས་པ་གིས་ད་རེས་བཀྲ་ཤིས་སྒང་ལུ་ཚོགས་པའི་འདེམས་ངོ་གསུམ་གསལ་བསྒྲགས་འབད་ནུག། ཏེ་བཀྲ་ཤིས་སྒང་རྫོང་ཁག་བཀང་ལུང་བསམ་མཁར་ཨུ་ཟོ་རོང་འདེམས་ཁོངས་ཀྱི་འདེམས་ངོ་དེ་སྐྱེས་ལོ་51་ལང་མི་ཚེ་རིང་རྡོ་རྗེ་ཨིནམ་ད་ཁོ་གིས་ཨོསི་ཊྲེ་ལི་ཡ་ལུ་ཡོད་པའི་University of Sydney ལས་ཏེ་སོ་ནམ་གྱི་ནང་ལུ་མཁས་དབང་གི་ཤེས་ཚད་སྦྱངས་ནུག། ཁོ་གིས་ལོ་20་གི་ཏེ་ལཱ་གི་ཉམས་མྱོང་ཡོདཔ་ད་ད་རེས་ཏེ་སྲིད་ཚོགས་ཀྱི་ནང་ལུ་གྲལ་ཁར་མ་གཏོགས་པའི་ཧེ་མ་ལུ་གངས་རི་ཧ་ཟེ་ལས་འགུལ་གྱི་ནང་ལུ་ཞིབ་འཚོལ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་བཀྲ་ཤིས་གཡང་རྩེ་རྫོང་ཁག་ཁམས་དྭངས་རབ་འབྱམས་འདེམས་ཁོངས་ཀྱི་འདེམས་ངོ་དེ་སྐྱེས་ལོ་37་ལང་མི་ཕུན་ཚོགས་དབང་འདུས་ཨིན་མས། ཏེ་ཁོ་ར་རྒྱ་གར་ལས་ཞི་བའི་བཟོ་རིག་གི་ཤེས་ཚད་ཡོདཔ་ད་ཏེ་ཁོ་གིས་ཡུདཔ་ཅིག་ལོ་10་དེ་ཅིག་བཟོ་རིག་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ཏེ་ལོ་31་ལང་མི་མཚོ་སྐྱེས་ལྷ་མོ་གིས་ལྷུན་རྩེ་རྫོང་ཁག་སྨན་སྦིས་བཙན་མཁར་འདེམས་ཁོངས་ཀྱི་ནང་ལས་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། ཏེ་མོ་གིས་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གི་ནང་ལས་སྐད་ཡིག་དང་རྩོམ་རིག་གི་ཤེས་ཚད་སྦྱངས་ཡོདཔ་ད་མོ་གིས་སྲིད་ཚོགས་ཀྱི་ནང་ལུ་མ་འཛུལ་ཧེ་མ་ལོ་6་གི་རིང་མོ་རའི་གཡུས་ཁ་ལུ་ཏེ་ཚོང་རྐྱབ་སྟེ་སྡོད་ནུག། ཏེ་ད་ལྟོ་ཚུན་ཚོད་ཚོགས་པ་འདི་གིས་འདེམས་ངོ་26་གསལ་བསྒྲགས་འབད་ཚར་ཏེ་ཡོདཔ་ཨིན། འབྲུག་པའི་འཁྲབ་རྩེདཔ་དང་རང་བཞིན་མཐའ་འཁོར་གནས་སྟངས་ཀྱི་མཁས་མཆོག་ཅིག་ཨིན་མི་འཇམ་དབྱངས་རྒྱ་མཚོ་གིས་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ལྷན་འཛོམས་ཀྱི་དོན་ལུ་ལས་རིམ་གོ་རིམ་དང་པ་འདི་འབྲུག་ལས་བལ་པོ་ཚུན་ཚོད་རྐང་འཁོར་སའི་ཀལ་བཏང་སྟེ་འགྱོ་ནི་ཨིན་མས། ཏེ་དེ་གི་དོན་ལས་ཁོ་ཁ་ཙ་ཐིམ་ཕུག་ལས་ཕུན་ཚོགས་གླིང་ལུ་སོང་སྟེ་ཡོདཔ་ད་ཁོ་དང་གཅིག་ཁར་ཨ་མེ་རི་ཀ་ལས་ཏེ་གློག་བརྙན་བཟོ་མི་བེན་ཀླརཀ་ཡང་ཡོདཔ་ཨིན་མས། ཏེ་གློག་བརྙན་བཟོ་མི་འདི་གིས་འཇམ་དབྱངས་རྒྱ་མཚོ་དང་གཅིག་ཁར་གློག་བརྙན་བཟོ་ཡི་ར་ཏེ་འཛམ་གླིང་ནང་ལུ་གངས་རི་མཐོ་ཤོས་ཅིག་ཨིན་མི་མའུནཊ་ཨེ་ཝ་རེསཊ་གི་རྩ་བ་ཚུན་ཚོད་འགྱོ་ནི་ཨིན་མས། ཏེ་དེ་ལས་ལས་རིམ་གོ་རིམ་གཉིས་པ་འདི་ཁོ་གིས་བལ་པོ་ལས་COP28་གི་ལྷན་འཛོམས་ཚོགས་ས་དུ་བའི་ལུ་འགྱོ་ནི་ཨིན་མས། The whole purpose of this is basically to reach མཐའ་འཁོར་གྱི་དོན་ལུ་དེ་སྦེ་འགྱོ་དགོ་མི་འདི་ཡང་ འབྲུག་རྒྱལ་ཁབ་འདི་ནགས་རླུང་མ་པ་ལས་མེད་པའི་རྒྱལ་ཁབ་ཅིག་འབད་རུང་གནམ་གཤིས་འགྱུར་བ་ལུ་བརྟེན་དེ་གི་བྱེམ་ཕོག་སྟེ་སྦེ་ཡོད། དེ་འབད་ནི་འདི་གིས་འཛམ་གླིང་རྒྱལ་ཁབ་ག་ར་མཉམ་རུབ་འབད་དེ་དཀའ་ངལ་འདི་སེལ་དགོཔ་ཨིན། To address this. So this is going to be our message. ཐིམ་ཕུག་ལྕང་གླིང་མི་ཐང་ནང་ལུ་ཡོད་པའི་ལག་རྩེད་བོ་ལི་བོལ་གྱི་རྩེད་ཐང་ནང་ལུ་ཏེ་ཕོ་སྐྱེས་ཀྱི་Open Men's Challenge Cup ཟེར་མི་གི་འགྲན་བསྡུར་ཅིག་འགོ་འདྲེན་འཐབ་པའི་སྒང་དུ་ཏེ་ཁ་ཙ་འགྲན་བསྡུར་དང་པའི་གི་ནང་ལུ་བསྟན་སྲུང་དང་ཝེན་ཌརསི་སྡེ་ཚན་དང་ཏེ་རྩེད་འགྲན་གཉིས་པའི་གི་ནང་ལུ་Old Friends དང་V Spikers སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ནུག། ཏེ་དེ་ཁར་རྩེད་འགྲན་དང་པའི་གི་ནང་ལས་བསྟན་སྲུང་དང་རྩེད་འགྲན་གཉིས་པའི་གི་ནང་ལས་V Spikers གིས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་འབྲུག་བོ་ལི་བོལ་ཚོགས་པ་གིས་ཏེ་ཉིནམ་དྲུག་གི་འགྲན་བསྡུར་དེ་ཡང་རྒྱལ་ཁབ་ནང་བོ་ལི་བོལ་གྱི་རྩེདམོ་དེ་དར་ཁྱབ་བཏང་ནི་དང་ཏེ་རྩེད་རིགས་ལུ་བརྟེན་གཟུགས་ཁམས་འཕྲོད་བསྟེན་ཡར་དྲག་བཏང་ནི་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། འགྲན་བསྡུར་འདི་ནང་བསྟན་སྲུང་དང་ཝེན་ཌརསི་དེ་ལས་Old Friends དང་V Spikers དེ་བཟུམ་སྦེ་ཏེ་འབྲུག་སྤོལ་སྡེ་ཚན་ལྔ་གིས་གྲལ་ཁར་གཏོགས་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཞུ་གེ། འབྲུག་མི་སེར་རྒྱུ་ནོར་གཞི་བཟུང་གིས་རྒྱལ་ཁབ་ནང་འཕྲུལ་རིག་བརྒྱུད་དེ་འོང་འབབ་བཟོ་ནི་གི་དོན་ལས་Crypto Currency Mining ལས་སྡེ་དང་གཅིག་ཁར་ལུ་མཉམ་འབྲེལ་འབད་ནི་སྦེ་གསལ་བསྒྲགས་འབད་ནུག། དར་དཀར་ན་རྫོང་ཁག་འབྲུག་རྒྱལ་སྒང་རྒེད་འོག་ནང་ལུ་ཉལ་ཁྲི་10་འབད་མི་སྨན་ཁང་རྐྱབ་པའི་ཁར་ཡོད་མི་དེ་སང་ཕོད་མཇུག་བསྡུ་ཚུགས་པའི་རེ་བ་འདུག། རང་བཞིན་མཐའ་འཁོར་གནས་སྟངས་ཀྱི་མཁས་མཆོག་འཇམ་དབྱངས་རྒྱ་མཚོ་གིས་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ལྷན་འཛོམས་ཀྱི་དོན་ལུ་འབྲུག་ལས་བལ་པོ་ཚུན་ཚོད་རྐང་འཁོར་སའི་ཀལ་བཏང་སྟེ་འགྱོ་ནི་ཨིན་མས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རིས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ལུ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་ཡང་སྐེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་ཏེ་གནས་ཚུལ་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚར། བདུན་ཕྲག་གཅིག་གི་རྒྱབ་ཁ་ལས་མི་མང་གསལ་བསྒྲགས་ཅིག་ཡོད་མི་འདི་རྒྱང་བསྒྲགས་ཞུ་འོང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྫོང་ཁའི་ལས་རིམ་བཟོ་མི་དང་རྫོང་ཁའི་ལས་རིམ་བཟོ་མི་བཞི་དང་ཏེ་རེ་ཌིའོ་གི་དོན་ལུ་ཨིང་སྐད་ལས་རིམ་བཟོ་མི་དང་དབྱངས་གསལ་ཞབས་གསུམ་དེ་ལས་རེ་ཌིའོ་ལྷོ་མཚམས་ཁའི་ལས་རིམ་བཟོ་མི་དབྱངས་གསལ་ཞབས་གསུམ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10་པ་དང་12་དེ་ལས་མཐོ་རིམ་ཤེས་ཚད་ཀྱི་ནང་ལུ་ཉུང་ཤོས་ཏེ་སྐུགས་ཚད་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5་པའི་སྤྱི་ཚེས་12་ཏེ་ཕྱི་རུ་ཆུ་ཚོད་5་འི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt གི་ནང་ལུ་གཟིགས་ནི་དང་མི་སྟོབས་སྡེ་ཚན་གྱི་ནང་ལུ་ཀླད་ཀོར་23226000དང་གློག་འཕྲིན་ཁ་བྱང་bbsclhr2023@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་ཏེ་མི་མང་གསལ་བསྒྲགས་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ལགས། ད་ཐུགས་སྤྲོ་བའི་གི་གླུ་གཞས་དང་ཏེ་དོ་རུང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། ལགས་སྐུ་གཟུགས་བཟང་པོ་ལགས། ད་རུང་ཚར་གཅིག་ལགས་ཏེ་ད་ཅི་རྒྱང་བསྒྲགས་སྤྲོ་བ་གི་ཏེ་ལས་རིམ་ལེའུ་གཉིས་པམ་འདི་ཏེ་ནཱ་ལས་མར་འཕྲོ་མཐུད་དེ་ཕུལ་ནི་འགོ་བཙུགསཔ་ད་ཅི་ག་ལས་རིམ་སྙན་གསན་ཞུ་མི་ག་ར་ལུ་ད་རུང་ཚར་གཅིག་ལགས་ཏེ་ལས་རིམ་འགོ་འདྲེན་སྒྲིག་སྟེ་ཕུལ་མི་འདི་གི་ཆོས་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི། ད་དྲན་གསོ་སྦེ་ཞུ་ཡི། ད་རུང་ད་ཅི་ང་བཅས་ཀྱི་ད་རིས་རྒྱང་བསྒྲགས་སྤྲོ་བ་གི་ཏེ་མགྱོནམ་ད་ང་བཅས་ཀྱི་ཕམ་རྒན་ཤོས་ཅིག་ཨིན་མས་ལགས། ཏེ་སྐྱེས་ལོ་84ལང་མི་ད་ཨ་ཞང་ནཱ་ཀུ་ཟེར་ཞུ་དགོ་པས་ལགས། ཨ་ཞང་ནཱ་ཀུ་ད་རིས་ནཱ་ང་བཅས་དང་གཅིག་ཁར་ཡོད་ཟེར་ཞུ་ནི། ད་ད་ཅི་ཏེ་ལེའུ་དང་པའི་ནང་ལུ་ཨ་ཞང་ནཱ་ཀུ་གིས་ཁོ་ར་གི་ད་མི་ཚེ་ནང་ལུ་ད་ཞབས་ཁྲ་འཐེན་ནི་དེ་ལས་ཨིན་མི་ནང་ལས་ཁས་བླངས་ཀྱི་ཐོག་ལས་ཏེ་ལམ་བདའ་སྟེ་གིས་ཧོ་ཀ་ཐོན་མི་འདི་ཚུ་ཡང་འདི་ཚུ་བསུབ་ཅི་ར་བདའ་འབདཝ་ད་ལུ་ཏེ་འདི་ཚུ་ལུ་མཐའ་འཁོར་ལས་ཕར་ཡོད་པའི་གི་ཉེ་འདབས་ལས་ཕར་ཡོད་པའི་གི་མི་འདི་ཚུ་གིས་ཁོ་ལུ་འདི་ལུ་ངོས་ལེན་འདི་ཚུ་ག་དེ་འབད་ཡི་ག་འདི་ཚུ་གི་སྐོར་ལས་ཞུ་ཡི་ཟེར་ཞུ་ནི། ད་ད་ལྟོ་གི་ལས་རིམ་ནང་ལུ་འཕྲོ་མཐུད་དེ་གིས་འབད་བ་ཅིན་ད་ད་ཅི་རོགས་དྲི་བ་བཀོད་མི་ཅིག་ཐོན་ཡི། ད་ཧེ་མ་འབད་བ་ཅིན་ཨ་ཞང་གཞོནམ་སྦེ་བཞུགསཔ་ད་ལུ་སྨོ་ལགས། ཨ་ཞང་གནམ་མེད་ས་མེད་ཡག་པོ་རྐྱབ་ཞབས་ཁྲ་འཐེན་འཆམ་རྐྱབ་བཞུགས་པའི་གི་སྐབས་ལུ་འབད་བ་ཅིན་ག་ཅི་ར་འབད་ཡི་ག་ཟེར་དྲི་བ་བཀོད་མི་ཅིག་ཐོན་ཡི། ད་འདི་གི་ད་རུང་འཕྲོ་མཐུད་དེ་ར་ཨ་ཞང་གིས་ཧེ་མ་གཞོནམ་སྦེ་བཞུགསཔ་ད་ལུ་ག་ཅི་ག་ཅི་ར་ཏེ་འབད་ཡི་ག་ཨ་ནི་ཅིག་ལགས། བཀའ་དྲིན་ཆེ་བཀའ་དྲིན་ཆེ་ལགས། ད་ད་རིས་ནཱ་ང་བཅས་ར་ཏེ་གསལ་ཞུ་ནི་གི་གོ་སྐབས་ཐོབ་སྟེ་སེམས་དགའ་ཡི་ལགས། ག་ཅི་སྨོ་ཟེར་བ་ཅིན་ད་ང་གིས་ག་ཅི་དང་ག་ཅི་འབད་ཡི་ཟེར་བ་ཅིན་ང་བཅས་དབང་ཚད་ཅིག་གིས་འབད་དེ་ དང་ཕུ་ཞབས་དྲུང་དཔོན་སློབ་མ་ནཱ་བྱོན་འབྲུག་ལུ་བྱོན་ཏེ་སྦེ་འབདཝ་ད་ཏེ་ང་བཅས་ནཱ་ཡོད་ཚུ་གིས་ག་དེ་འབད་ཚུགས་དཔེར་ན་སྒྲོམ་ཆེན་འདི་འཆར་གཞི་བརྩམས། དཔེར་ན་འཆར་གཞི་བརྩམས་པ་མེན་ཚོ་ད་ལན་དཔེར་ན་སྒྲོམ་ཆེན་གྱི་པར་རྫབ་ཨ་ནི་ཚུ་བདག་གིར་བསྟེན་སྦེ་ཏེ་ཨ་ནི་ཚུ་ཏེ་ཚིག་དང་གདངས་དང་ད་ལན་གཟིམ་དཔོན་རྐྱབ་དགོ་པའི་ཁུངས་ནོར་ཕྱུགས་བཤའ་དགོ་པའི་གི་ཁུངས་ཨ་ནི་ཏེ་གླུ་ཕར་སླབ་པ་ཅིན་ཏེ་སླབ་ས་མེད་ས་ཅིག་ང་ཞུ་ནི་ཡོད་ལགས། དེ་ར་ཨིན་རུང་ད་རིས་ང་བཅས་ར་ཏེ་དེ་འབདཝ་ད་བློ་འདི་ཡོད་ཅི་ཡང་ཚང་མ་སྤུན་ཏེ་སྦེ་ཚུར་བཅུད་བསྡུ་ཚུགས་ཅིག་སྦེ་ཞུ་བ་ཅིན་ད་ང་གིས་ང་ར་གི་ངོ་ཐོག་ལུ་ག་ཅི་འབད་ཟེར་བ་ཅིན་སྒམ་གཉིས་ཀྱི་གཟིམ་དཔོན་རྐྱབ་ཅི་ལགས། དཔེར་ན་ཁ་སྒྲོམ་ཆེན་ཁ་ད་ཧ་ཨ་ནི་ད་གསུམ་ཧ་ད་ནི་མ་ལ་བ་སྨན་རྩིས་ཚེའུ་བསྡུ་སྦེ་སྦེ་དེ་ལས་བཀའ་བརྒྱུད་ནང་རྗེའི་སྐུ་མདུན་ལུ་ཏེ་འབད་རྐྱབ་ཨ་ནི་སྦེ་འབད་ཡི་ལགས་ང་གིས། ལགས། དེ་ལས་གཟིམ་དཔོན་ལོ་རྒཔོ་གླང་ཆེན་ཕར་ཁ་རྒཔོ་དཔའ་སྲས་རྡོ་རྗེ་བྱོན་མི་འདི་སྦེ་ང་ལོ་ལྔ། དེ་ལས་སྐབས་ས་རྒཔོ་ཨ་ནི་རྒཔོ་ཐུགས་རྗེ་ནང་ཅིག་སྦེ་ང་བསྐོ་ཐབས་འབད་ང་ལོ་ལྔ་ལོ་ལགས། 10 ཨ་ནི་རྐྱབ་ཅི། ལགས། དེ་ལས་དེ་དང་བསྟུན་མི་གི་དཔེར་ན་སྒྲོམ་ཆེན་གྱི་གཙོ་ཆེ་བ་ར་དང་ཕུ་ཡར་བླ་མ་ཞབས་དྲུང་ནང་བྱོནམ་ད་ང་ད་རིས་ནངས་པ་འབད་བ་ཅིན་བློ་གཟི་འགྱུར་དོ་བཟུམ་སྦེ་གླིང་མ་རྐྱབ་མི་ལོ་གླིང་མ་དབྱངས་དཔོན་ལོ་ཟེར། དེ་ལས་ཨ་ནི་སྦེ་ཡོད་པས་ལགས། ཏེ་ཨ་ནི་གླིང་མ་དེ་ང་གིས་ཧེ་མ་གཟིམ་དཔོན་མ་རྐྱབ་པའི་ཧེ་མ་ལས་གླིང་མ་རྐྱབ་དེ་གི་ཚིག་ང་ད་རིས་ནཱ་ཏེ་ཊེམ་ཐོབ་པ་ཅིན་ང་ཞུ་ནི་ཡོད་ལགས། གླིང་མ་དེ་གི་ཚིག་དེ་ཏེ་ཞུ་བ་ཅིན་ག་དེ་འོང་ག། ལགས། གླིང་མ་ད་དེ་གི་དེ་བཟུམ་གྱི་ཏེ་ང་བཅས་ལོ་རྒྱུས་ནམ་ཡང་མ་གོ་བའི་གི་ལོ་རྒྱུས་ཏེ་དེ་བཟུམ་གྱི་གླིང་མ་སྨོ་ལགས། ཨ་ནི་ཚུ་ང་བཅས་ཀྱིས་ད་རིས་འགོ་དང་པ་གོཝ་མས། ད་དུས་ཚོད་མེད་དེ་ར་འབད་རུང་དུས་ཚོད་སྟོན་དགོ་བཏུབ་ག་ལགས་ཨ་ཞང་ལགས། ཏེ་ནཱ་གིས་ཐུང་ཀུ་ཅིག་འཐེན་གནང་ད་ལགས། ཏེ་ང་གླིང་མ་དེ་གི་ཕུལ་ད་གེ་མས་ལགས། ལགས་ལགས། ད་གཟིམ་དཔོན་དེ་བཞག་ད་གེ། ལགས་ལགས། གླིང་མ་དེ་ཏེ་ནཱ་སྐྱེས་པའི་གི་ཕྱག་ཐོ་ཡི་ལགས། ལགས་ལགས། ད་ལྟ་གདངས་དང་འཁྲིལ་ཏེ་སྦེ་འཐེན་ད་གེ། ལགས་ལགས། རྒྱབ་བསྡུས་སྦེ་བཏང་ད་གེ། ལགས་ལགས། དུས་ད་སྦེ་དུས་ལས་དུས་ལས་པ་མི་ཆོག་དགའ་ཡེ་དགའ་དགའ་བ་མི་ཆོག་སྐྱིད་ཡེ་སྐྱིད་གཏམ་དགའ་སྐྱིད་ཕུན་སུམ་ཚོགས་པའི་ཡང་ན་ཚོགས་པའི་ཡང་ལས་གསུང་ཞུ་གེ། དཔལ་འཁོར་ལོ་སྡོམ་པའི་གདན་ས་ལུ་དཔལ་མགོན་མེད་སྒྲུབ་ཆེན་རོལ་མོ་ལས་ཡང་མེ་བ་བདེ་བ་བཀའ་ཅན་ན་མ་ཧེ་ངེ་བཞེས་པ་བཀའ་དྲིན་དུ་ན་བཀའ་དྲིན་ཅི་རུ་དུ་ཡེ་རུ་བཀའ་ཤོག་རུ་གེ་དགྲ་ཅི་ཡུལ་ལུ་ཕེ་ལྕགས་རལ་པ་ཅན་གྱི་ཕ་མ་གི་ཐེངས་ཀྱི་ཤོག་ཅི་དམངས་མི་གི་ཡོད་པོ་རང་ལས་བརྟེན་ཏེ་ལ་མི་བུ་མི་ལས་སྐྱེས་ཡེ་རུ་ལུས་སྲང་དང་ཁྲུས་ལས་ལན་གསུམ་ཏེ་སྤང་སྲིད་ཤོག་སྤང་གི་བུ་ཁ་ལུ་འཛོམས་འཛོམས་རུ་རུ་འབད་དགོ་ཟེར་བཙན་དར་གཡས་སུ་སྐྱབས་ཀྱི་རུ་ཡ་ལ་ཕ་ཕ་ལན་གསུམ་པ་ཧ་འོ་མོ་རྒྱལ་སྲས་གི་གོ་ཟེར་ཧ་ཀྲོ་བསྟན་པ་ཤུ་གོ་ལ་མ་ལ་འཆམ་ཆ་ལན་གསུམ་སང་ལོ་ཙོ་ན་རིན་ཆེན་གི་གོ་ཟེར་ལོ་ཀྲོ་བསྟན་པ་ཤུ་གོ་ལ་པ་ལ་སི་སི་ལན་གསུམ་སི་བཙན་ཡང་མི་སྤུན་འདི་གི་གོ་ཟེར་བཙན་ཀྲོ་བསྟན་པ་ཤུ་གོ་ལ་མདོ་བཀྲ་ཤིས་ཟླ་ཡི་ཡ་ཚེ་ལོ་ལོ་ན་ཧི་ག་ད་དུས་གཅིག་གི་སང་ཕོད་ང་ཐ་དགུང་ལོ་ཡ་ཞེ་ཧང་ཡེ་རྒྱལ་ཅང་ཏོ་རོ་རྒྱལ་ཞེ་ཡང་ཡ་རྒྱལ་ཡི་སྨོན་ལམ་ཞུ་འཇིག་རྟེན་གླིང་མ་ཁམས་ཁྱོད་ལ་བསྟིམ་ཡུན་རིང་གནས་པའི་བཀྲ་ཤིས་པ། ལེགས་སོ་ཅིག་ཨ་ཞང་ལུ་ལེགས་སོ་ཅིག་ཕུལ་གེ་བཏུབ་ག་ལགས། ལེགས་སོ་ཅིག་ལགས། ད་ཨ་ཞང་གིས་ད་ལྟོ་འཐེན་མི་འདི་ག་ཅི་ལོ་ལགས། གླིང་མ། གླིང་མ། སྒྲོམ་ཆེན་ཨ་ནི་ཕར་རྫོང་ཕར་ཁ་རྐྱབ་དགོ་ཡ། པ་ས་བི་སྒོ་ཁ་ཡ་རྫོང་ནང་དེ་ནང་རྐྱབ་དགོ་ལགས་ནི། ལགས། གླིང་མ་སྨོ་ལགས། ད་ད་ལྟོ་གི་གླིང་མ་གི་ཚིག་རེ་རེ་འདི་ལུ་ཚིག་རེ་རེ་ཉན་ད་ལྟོ་གནམ་མེད་ས་མེད་དྭངས་འཕྲོས་འཕྲོས་ཧིང་སངས་ས་གོ་མས་ལགས། ཨ་ཞང་གིས་ང་བལྟ་བ་ཅིན་ལོ་འདི་ཤོབ་རྐྱབ་རུང་མེན་ན་ལགས། 84འདི་མེན་པར་ 34 35 ནང་ལས་ཕར་ཨིན་མས་མེན་ན་ལགས། མེན་ཏེ་འདི་ཧེ་མ་ལས་ཀྱི་མེན་ཏེ། ད་ལོ་80ད་རེས་འགྱོཝ་མེན་ཏེ། ལགས། ཏེ་ང་ལོ་ཆུང་ཀུ་སྦེ་སྡོད་འོང་ལགས། མེན་ང་གིས་དེ་སྦེ་ཞུ་མི་འདི་ལགས། ད་ལྟོ་གླིང་མ་རྐྱབ་ཐངས་འཐེན་ཐངས་འདི་ལུ་བལྟ་བ་ཅིན་ལགས། ཚིག་དང་གྲངས་ཧེ་འདི་ལུ་བལྟ་བ་ཅིན་ཏེ་རོགས་ད་རེས་ནངས་པ་གི་ལོ་རྒན་ཤོས་ཨ་རྒས་བཟུམ་གྱི་ཐོན་མི་ཚུ་ལགས། དྲང་སྟེ་ཞུ་ཡི་སྨོ་ལགས། ཏེ་བུང་ཁ་འདི་འོང་མི་ལོ། ཡ་བུང་འདི་འོང་མས་ཟེར་སྒྲ་དག་མི་ཚུགས་པས་ལགས། ཏེ་ད་ལྟོ་འཐེན་ཐངས་འདི་ལུ་བལྟ་བ་ཅིན་གནམ་མེད་ས་མེད་ད་རེས་ནངས་པ་གི་ཏེ་གཞོནམ་ན་གཞོན་ཅིག་བཟུམ་སྦེ་ར་ཐོནམ་མས། བཏུབ་པ་ལགས། བཀའ་དྲིན་ཆེ། ཏེ་ང་ར་སྐལ་བ་བཟང་ཡི་ལགས། ད་ཨ་ནི་བཟུམ་གྱི་ནམ་ཡང་མ་གོ་བའི་གི་ཏེ་གླིང་མ་ཟེར་མི་གི་ཚིག་འདི་ཚུ་ར་ང་བཅས་ད་རིས་གོ་ཡི། གནམ་མེད་ས་མེད་སེམས་དགའ་ཡི། ངལ་རངས་ཀྱི་བཀྲ་ཤིས། ད་ཏེ་གི་འཕྲོ་མཐུད་དེ་ཨ་ནི་ཅིག་ཞུ་གེ་ལགས། ཡ་སྐབས་ཀྱི་མི་ནང་ལུ་སྨོ་ལགས། ལགས། འདི་ཡར་ཁྲི་ཁར་བཞུགས། སྐབས་ཀྱི་མི་ནང་ལུ་འདི་ཁྲི་ཁར་བཞུགས། དེ་ལས་ང་བཅས་གཟིམ་དཔོན་བཞི་ཡར་ལྕགས་ཀོ་རྐྱང་པོ་བཙུགས་ད་སྦེ། ལགས། དེ་ལས་ནཱ་གཉིས་ཕར་ལས་ཚུར་གཉིས་ཚུར་ལོག་གདོང་ཁར་སྦེ་ཏེ་ཨ་ནི་སྦེ་འགྲིག་འགྱོ་སྟེ་ཏེ་དེའི་ཏོག་ཏོ་ནཱ་སྐྱེས་མི་འཐེན་ཏེ་ནཱ་སྐྱེས་འཐེན་མི་གི་ཡོངས་ང་ད་པའུ་མི་སྨོ། ལགས། ཏེ་བཤད་གྲྭ་ལུ་ཨ་ནེམ་ཅིག་སྦེ་ད་ཨ་ནཱ་ལུ་སྦེ་ང་གིས་ལོ་10ཟེར་མི་འདི་ཨ་ནི་སྦེ་རྐྱབ་སྟེ་ལགས། སྐབས་ཀྱི་མི་ནང་ལགས། ཡི་གེ་ཀུན་འདི་ལུ། ལགས། ད་རེས་སྤྲུལ་སྐུ་འཇིགས་མེད་ཆོས་སྒྲོན་ར་ཨིན་ལགས། ལགས་ལགས། ད་ལྟོ་ང་བཅས་ར་ཁྲི་ཐོག་ཁར་བཞུགས་པའི་གི་སྨོ་ལགས། ལགས། ང་ག་ར་ཨིན་མས་ལགས། ཨ་ནི་གཞན་མེན། ལགས། ཏེ་ད་རེས་ད་ཡར་ལས་མར་དཔེར་ན་སྒྲོམ་ཆེན་གྱི་ཁུངས་འདི་དུམ་གྲ་ཅིག་ད་རེས་རོགས་ལགས་སྦེ་ཞུ་དགོ་ཞུ་བ་ཅིན་དེ་མ་ཡར་ལས་མར་འོང་ཞིནམ་ལས་ཏེ་ང་བཅས་ཀྱི་ནོར་བུ་དགོན་སྡེ་དཔོན་གྱི་འདི་ནོར་བུ་རང་གི་ཁ་སི་པ་ནི་འདི་ཁོང་དགོན་སྡེ་སྦེ་ཞབས་ཏོག་ཡར་བོད་ལས་མར་བྱོནམ་ད་ཏེ་མནའམ་བྱོན་བྱོནམ་མས་ཨ་ཁུ་འདི། མནའམ་བྱོནམ་ད་ཏེ་བོད་མ་ཡར་ལས་མར་ཐོན་ཡར་དཔེར་ན་ཁ་ཨ་ཡ་ཕྱི་ལུ་གང་ཡིན་གུ་ཨ་སྟོང་ཚང་ནང་ལས་མར་དབྱིབས་བལྟ་སྟེ་རྒྱང་ཤེལ་ཕར་བལྟཝ་ད་ཨ་དེ་ལས་མར་ཞབས་དྲུང་གི་ཏེ་སྤྲུལ་པ་ཏེ་འདི་ང་བཅས་སྦེ་ཀྲིམ་རྐྱབ་སྟེ་ཏེ་མར་ཐང་སྟོང་ནང་ལས་ཇོ་གི་རོལ་མོ་འོང་། དེ་ལས་བྱ་རུང་དམར་པོ་སྤུ། དེ་ལས་མི་ཨ་ནི་རྒྱལཔོ་སྟོང་ཚུ་ཁྱི་ཁྱི་ར་བ་ལྟོ་རྐྱབ་བཟོ་སྟེ་རྒྱལ་པོ་ལས་ཇོ་བོའི་རོལ་མོའི་སྦུག་ལས་མྱོས་ཤོག་མྱོས་ཤོག། དེ་ལས་པ་ཚབ་ཚུ་གམ་འདི་མིན་ནུག་ཟེར་ས་ཆ་གི་མྱོས་ཤོག་མིན་ནུག། སྒོ་གོང་མ་ལས་འཐེན་ར་འོང་ལས་ཟེར་གོང་མ་ལས་འཐེན་ར་འོང་ལས། ཕར་ཕེབས་བསུ་ཡར་བཏང་སྟེ་ཧ་ར་དེ་ཕར་ང་བཅས་འདི་མར་ནོར་བུ་ལེན་ནི་གི་གནམ་ས་བཏང་མི་ཚུགས་པས། ད་རིས་ཡར་ཐང་ནང་ལུ་མི་མང་ཟེར་ལྟོ་རྐྱབ་རྐྱབ་མི་ཚར་ཡ་ཟེར། ལགས། མར་འདི་ཡར་འཛུལ་ས་མི་ཚར་ནས་མར་འཐེན་ས་མེད། ཨའོ་དེ་བ་ང་བཅས་ལོག་ཡར་ལས་ཡར་ཉོ་གེ་ཟེར། ཏེ་ཕེབས་ཕྱི་ལུ་ང་ལས་ཏེ་ཞབས་དྲུང་གི་ཐུགས་ཐག་པ་ནི་མི་ཏེ་མི་འདི་གིས་ཏེ་བོད་མ་ཡར་ཡར་ལས་མར་ལ་ཁྱད་མ་ཚོར་ཡར་ལས་ལོག་བཏང་ནུག། ཏེ་ལགས་ཕེབས་བསུ་ག་དེ་སྦེ་མ་ཚོར་བ་ཅིན་ཏེ་ཁོང་ཕེབས་སྟོང་ཚོ་ནང་ལས་ཕར་འགྱོ་ར་མ་འགྱོ་བར་ཁོང་སྟོང་ཕུ་རྐངམ་བརྒྱད་དེ་རྐྱབ་འགྱོ་ར་ཁ་མར་སྟོང་ཕུ་ནང་གི་ད་རེས་ནཱ་ང་བཅས་ཕེབས་ད་འབྲུག་ལོག་སླབ་ད་ར་ཤི་ཕེབས་ཁ་ཐང་སུ་སྤུ་ནི་ཟེར་སླབ་མི་འདི་ཨ་ནི་ཨིན། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ཞང་ཕམ་རྒསཔ་ཅིག་སྦེ་ཕ་རྒསཔ་ཅིག་སྦེ་འབད་ནི་འདི་གིས་ལགས། ད་དུས་དང་ཕུ་གི་ལོ་རྒྱུས་རྫོགས་ནི་མེད་སྨོ་ལགས། རྫོགས་ནི་གནམ་མེད་ས་མེད་ཉན་དགོ་མནོ་སི་སི་གི་ལོ་རྒྱུས་ཙང་ཙ་ཏེ་ནཱ་གིས་གསུངས་ཏེ་ཏེ་བཀའ་དྲིན་ཆེ་ལགས། ད་ད་ཅི་སྨོ་ལགས། ད་བརྒྱུད་འཕྲིན་བཏང་མི་ཅིག་གིས་ད་ཨ་ཞང་གི་ཁ་ཐུག་ལས་ཏེ་གླུ་གཞས་འདི་ཏེ་ནམ་མཁའ་སྤྲིན་གྱི་སྡོམ་ཟེར་མི་ཅིག་ཐོན་ཚུགས་པ་ཅིན་ཟེར་ཕར་ལས་བརྒྱུད་འཕྲིན་བཏང་མི་ཅིག་གིས་ཨ་ནི་འབད་དེ་འབད་ལགས། ད་ཨ་ནི་ནམ་མཁའ་སྤྲིན་མི་ཨ་ཞང་ཁྱོད་ར་ངལ་འཚོ་ནི་ཅིག་དགོ་ན་ཡང་། ལགས། ལགས་ལགས། ཏེ་ནམ་མཁའ་སྤྲིན་གྱི་སྡོམ། ད་ཅི་ལུང་ནག་ནང་ལས་སྨོ་ལགས། ཨིན་ཨིན་ལགས། སྙན་གསན་མ་ཡ་ལགས། ད་ག་ཅི་ར་ཞུ་རུང་ག་ཅི་ར་ཞུ་རུང་། ལུང་ནག་ནང་ལས་ཨིན་ལགས། ཐད་རི་བ་རི། འདྲཝ་མེད་རུང་ཚུལ་གཅིག་ཏེ་ཁྱད་ཆོས་ང་ལས་མེད་མེད་རུང་ཏེ་མི་ནང་ལས་མེད་ཏེ་དུམ་གྲ་ཅིག་དང་པོ་གི་ཏེ། ཨ་ན་ག་ར་ཏེ་གེ་ནོ་མོ་སེ་གེ་ག་ཁྲི་དོ་ཉེ་ ལགས་ལུང་ནང་ནང་གི་ལུ་སྦེ་ག་དེ་སྦེ་ཐུགས་ཁར་ཚུད་རུང་མ་ཚུད་རུང་ང་ནཱ་ལས་ཕུལ་ཡི་མས་ལགས། ལགས་གནམ་མེད་ས་མེད་བཀའ་དྲིན་ཆེ། ཏེ་ནཱ་ལུང་ནང་ནང་ལས་ཏེ་མགྱོནམ་པོ་རྐྱངམ་ཅིག་མི་ཚད་ལགས། ང་བལྟ་བ་ཅིན་ད་རེས་རྒྱལ་ཁབ་ཀྱི་མཐའ་དབུས་མེད་པའི་གི་ས་གནས་ཁག་ལས་ཕར་ཏེ་ད་ལྟོ་རྒྱང་བསྒྲགས་སྙན་གསན་བཞུགས་མི་འདི་ཚུ་ག་ར་གིས་ལགས་ད་རེས་ཏེ་མགྱོནམ་འདི་ད་འཁྲབ་རྩེདཔ་མི་ཚེ་ནང་གི་འཁྲབ་རྩེདཔ་ངོ་མ་ཅིག་ད་རེས་ཡར་རྒྱང་བསྒྲགས་ཁང་ནང་ལུ་ཏེ་མགྱོནམ་སྦེ་བྱོན་ཏེ་མི་ཚེ་གི་སྐོར་ལས་ཏེ་ནཱ་ལས་མར་ལོ་རྒྱུས་འདི་ཚུ་དེ་སྦེ་སླབ། དེ་ལས་ཞབས་ཁྲ་འདི་ཚུ་དེ་སྦེ་འཐེན་འབདཝ་ད་ལུ་ཏེ་ད་རེས་འཁྲབ་རྩེདཔ་ངོ་མ་ཅིག་ཏེ་ད་རེས་ནཱ་ཨ་ཞང་ནཱ་ཁུ་ཨིན་བཏུབ་ག་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་བཏོན་ཏེ་གིས་ད་རེས་ནཱ་བྱོན་མི་འདི་ལུ། ད་ཨ་ཞང་ནཱ་ཁུ་ལུ་ད་རུང་ཅིག་ཞུ་དགོ་པས་ལགས། འདི་ག་ད་འུ་ལག་རྐྱབ་པའི་གི་སྐབས་ལུ་ཏེ་གླ་ཆ་ཟེར་སྨོ་ལགས། ད་གླ་ཆ་གི་སྐོར་ལས་ཅིག་ད་ཅི་ནཱ་གིས་གསུངས་འབདཝ་ད་ལུ་ད་ད་རེས་ནངས་པ་གི་ཏེ་ཏི་རུ་མ་དངུལ་གྱི་ཤུགས་ཚད་འདི་དང་དེ་ལས་འདི་ག་གི་ཤུགས་ཚད་ཀྱི་བར་ན་ཁྱད་པར་ག་དེ་སྦེ་འདུག་ག། ཏེ་འདི་ག་འུ་ལག་གི་གླ་ཆ་འདི་ཚུ་ག་དེ་སྦེ་ར་ཡོད་ག་ལགས། འདི་ང་ཏེ་ད་ཡར་བླ་མ་གོང་གོངམ་ར་ཡར་བླ་མ་ལུང་འདི་ར་ཞུ་བ་ཅིན་ཏེ་ང་བཅས་རའི་མི་ནག་པའི་ཁ་ལུ་ཏེ་རྫོང་གཞིས་ཁ་ལས་དྲག་ཤོས་དྲུག་པའི་ས་ཅིག་ཡོད་ལགས། ཁྱིམ་ནང་མི་དྲུག་འབད་བ་ཅིན་དེ་དྲུག་ཁར་རྐང་གཅིག་ཕབ་ཨིན། དེ་ལས་ཨ་ནི་ལོ་གཅིག་ལུ་ཏེ་ཟླཝ་ལས་ཨིན་དགོ་རུང་ཨིན། ཞག་15་ཨིན་དགོ་རུང་ཨིན། ག་ཚོད་ཨིན་དགོ་རུང་ཨིན། རྒཔོ་དང་ཕྱི་པའི་ཚུ་གིས་ད་སླབ་པ་འོང་སྟེ་ཨ་ནི་ལས་ཀ་ར་འུ་ལག་རྐྱབ་དགོ། ཏེ་རྐྱབ་ད་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཕར་ལས་ཐོབ་ནི་ག་ནི་མེད། ད་བར་དུ་ཆོད་མ་ཤེས་ཏེ་དེ་ལས་ཏི་རུ་ལེན་ལོ་ཨ་ནི་མི་མནོ་བ་ར་སྐྱེ་མི་དགོ། ཏེ་ཡིད་ཆེས་འདི་ཐོབ་སྟེ་ཏེ་བྱག་ནང་ལས་བྱང་བཅོམ་བཟུམ་སྦེ་གནམ་མེད་ས་མེད་འོག་ལུ་གན་ས་ར་འགྱོ་ག་ཁུངས་ཏེ་ས། ཏེ་དེ་ཐོབ་ཐོབ་སྟེ་ནངས་པ་ད་རིས་འགྱོ་ནངས་པ་ལུ་ནངས་པ་འགྱོ་ནངས་ས་ལུ་ཏེ་རྒྱགས་སྐལ་རྫོགས་སོང་། ཁོང་ལུ་ཡིད་ཆེས་གནམ་མེད་རེ་མ་ཏེ། དེ་ལས་གླ་ལེན་ནི་མེད། གཡུས་ཁར་འགྱོ་བ་ཏེ་ད་རིས་ནངས་པ་བཟུམ་སྦེ་རྐང་སྟོང་མེན་ན་ག་རི་མིན་ནུག། ཏེ་ནཱ་ལས་འགྱོ་རུང་ཏེ་ལྟོཝ་བཀྱེས་ཁ་སྐོམ་རུང་ཏེ་དག་པ་ཅིག་སྒང་ལས་ཕར་ཏེ་ཉིམ་ཚ་བ་ལུ་རླུང་བསིལ་བུ་བ་ལུ་སྦེ་ཏེ་ཨ་ནི་སྦེ་ར་འགྱོ་དགོ་ལགས། ཏེ་ང་གི་སྡུག་བསྔལ་འདི་ཏེ་ད་རིས་ལོ་རྒྱུས་སླབ་པ་ཅིན་ཏེ་སླབ་ཡང་མི་ཚར། ཏེ་མ་སླབ་མ་ཚར་རུང་ར་ཏེ་ད་རིས་ནཱ་རྒྱང་བསྒྲགས་ནང་ལུ་བློ་དྲི་བ་སྦེ་དང་པོ་གི་ལམ་ལུགས་འདི་དཀའཝ་རྒས་ཤོས་ཚུ་གིས་དཀའཝ་ག་དེ་སྦེ་སྤྱད་པས་ན། ཁྱད་དེ་འདི་ད་ཚ་ཧིང་ག་དེམ་ཅིག་ཨིན་ན། དོ་ག་ཏེ་ཁེལ་རུང་ང་བཅས་ནཱ་ཐིམ་ཕུག་གླང་ཆེན་ཕར་ཁ་དང་ནཱ་ཐིམ་ཕུག་རྫོང་གི་ཆ་མཉམ་གྱི་མི་ཆ་ཁྱབ་འདི་ག་དེ་སྦེ་བཀལ་དགོཔ་སྨོ་ཟེར་བ་ཅིན་དོ་འདི་ལམ་ཐག་ཉེ་ཤོས་འདི་ཡར་བདེ་ཆེན་ལས་སྤང་རི་ས་མ་མར་སེང་ཏོག་ཁ་ཨོ་ལོ་མར་རི་ཆེ་ཧ་ཁ་ཏེ་ང་འབདཝ་ད། དེ་ལས་བྱོན་པ་ཅིན་ལ་གིམ་ཟེར་ག་ལས་ཏེ་ཕར་དབང་འདུས་ཕོ་བྲང་ཏེ་ནཱ་ཁ། དེ་ལས་ཕར་བཀའ་བརྒྱུད་འབོ་ཏོག་ཁ། ནཱ་ལས་ཡར་འབད་བ་ཅིན་ཡར་བ་རི་གཞུང་། དེ་ལས་ཕར་བེམ་སྤོ་རོ། ཨ་ནི་སྦེ་ཚུར་ལམ་ཐག་ཉེ་ཤོས་འདི་ཕྱི་མི་ཐང་ཁ་ཨ་ནི་སྦེ་ཡོད་ལགས། དོ་འདི་ཏེ་དོ་འདི་ར་ཕར་བཞག་སྦེ་ཏེ་རྒྱབ་ཏེ་འདི་ར་འབག་སྦེ་ཏེ་ལོག་འོང་ནི་རེ་ཏེ་ར་ཨིན་མནོ་བསམ་བཏང་ར་མི་འོང་བ་ཏེ། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས་ཨ་ཞང་ལགས། དང་པོ་གི་ལགས། དང་པོའི་ལམ་འགྲོ་འདི་ཏེ་ད་རིས་ནངས་པ་གཞོན་སྐྱེས་ཚུ་ཏེ་ནཱ་རྒས་ཤོས་ཚུ་དཀའཝ་ཨ་ནི་སྦེ་སྤྱད་ནུག་མནོ་ཅིག་མནོ་བསམ་བཏང་ཤེས་མི་ཡོད་པ་ཅིན་དང་པོ་འདི་ལམ་ལུགས་འདི་ཨ་ནི་ཅིག་མས། ད་རེས་ང་བཅས་ཉམས་དགའ་བ་དགའ་ཚོར་མི་ཚོར་བར་ལམ་འགྱོ་རུང་ག་རི་ནང་འགྱོ་བཞུགས་སྒོ་ག་ཞིནམ་ས་ཨ་ནི་སྦེ་མནོ་མནོ་མི་ག་ར་ཏེ་ག་ར་གཞོནམ་ཆ་ཁྱབ་ ལགས་ཨ་ཞང་། བཏང་སྟེ་འོང་ལགས། བརྒྱུད་འཕྲིན་ཅིག་ཡོད་ཅི་ལགས། ཏེ་འབྲེལ་བ་འཐབ་གེ་བཏུབ་པ་ལགས། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ག་ཚུ་སྨོ་ལགས། ང་བ་བི་ས་ལས་རྣམ་རྒྱལ་ཞུ་དོ་ལགས། བ་བི་ས་ལས་རྣམ་རྒྱལ་ཡ་ལགས། འོང་ལགས། ལགས་རྒྱང་བསྒྲགས་ཉན་གསན་དོ་ལགས་རྣམ་རྒྱལ། ཉན་ནི་འདི་ཉན་དོ་ས་ད་ལྟོ་ནཱ་ཧིང་ཅིག་ཉན་ནི་འདི་གིས་ལེགས་ཤོམ་ཅིག་སྦེ་གོ་མ་ཚུགས་ཟེར་ཞུ་དོ་ལགས། ལགས། ལགས། ད་ག་ཅི་གསུང་ནི་ཡོདཔ་ལགས་ནཱ་གི་ཁ་ཐུག་ལས་ལགས། ནཱ་གི་དྲི་བ་ག་ཅི་བཟུམ་ཅིག་གསུང་ག་ཡང་མི་ཤེས་པས་མས་ལགས། ད་རིས་ག་ཅི་དྲི་བ་ཨིན་ན་ལགས། མེན་ནཱ་གི་དྲི་བ་མེད་ག་སྨོ་ལགས། ཏེ་ད་རྒྱང་བསྒྲགས་འཕྲུལ་ཁང་ནང་ཨིན་ན་ལགས། རྒྱང་བསྒྲགས་འཕྲུལ་ཁང་ནང་ཨིན། དེ་འབདཝ་ད་ད་ལྟོ་རྒྱང་བསྒྲགས་སྤྲོ་བ་གི་ལས་རིམ་ཨིན་ལགས། སྤྲོ་བ་གི་ལས་རིམ་ཨིན་ན་ལགས། ཨོ་ལགས། རྒྱང་བསྒྲགས་སྤྲོ་བ་གི་ལས་རིམ་ནང་ལུ་ཏེ་ང་བཅས་མགྱོནམ་ཡོད་ལགས། ད་རིས་མགྱོནམ་དང་གཅིག་ཁར་ཏེ་འབྲེལ་བ་འཐབ་དགོ་པ་ཅིན་ཟེར་མནོ་སྟེ་ལགས། ལགས་སོ་ལགས། ཏེ་ང་ཨ་ནི་ལེགས་ཤོམ་ཅིག་སྦེ་གོ་མ་ཚུགས་པར་འབད་ནི་འདི་གིས་ཧ་མ་གོ་བ་ཨིན་མས་ལགས། ཏེ་མགྱོནམ་ཡོད་པ་ཅིན་ཏེ་མགྱོནམ་དང་གཅིག་ཁར་ས་ཅིག་ ལགས། ནཱ་གིས་གསུང་ད་ལགས་ཕྲང་ཕྲང་ས་ལགས། ལགས་སོ་ལགས། ཏེ་ནཱ་མགྱོནམ་ག་ན་ག་ར་ཨིན་ན་མི་ཤེས་པས་ཏེ་ལགས། ད་མ་གོ་སྟེ། ལགས། ད་ང་བཅས་ད་རིས་ནཱ་རྒྱང་བསྒྲགས་སྤྲོ་བ་གི་ནང་ལུ་ཏེ་མགྱོནམ་སྦེ་ཏེ་སྐྱེས་ལོ་84ལང་མི་ལགས། ཏེ་ཨ་ཞང་ནཱ་ཁུ་ད་རིས་ནཱ་ང་བཅས་དང་གཅིག་ཁར་ཡོད་ཟེར་ཞུ་དོ་ལགས། ལགས་སོ་ལགས། ཏེ་ཨ་ཞང་ནཱ་ཁུ་དང་ས་ཅིག་ ལགས། ལགས་གསུང་ད་ལགས། ཡོད་ཟེར་ཞུ་དོ་ལགས། ལགས་ལགས་གསུང་ད་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ད་ཨ་ཞང་རྒྱང་བསྒྲགས་འཕྲུལ་ཁང་ནང་བྱོན་ཏེ་གནམ་མེད་ས་མེད་བཀའ་དྲིན་ཆེ་མས་ལགས། ལགས་སོ་བཀའ་དྲིན་ཆེ་ལགས། ཏེ་དྲི་བ་ག་ཅི་ཡོདཔ་ལགས་གསུང་ཤིག། ད་དྲི་བ་ཟེར་ད་ང་ད་ག་ཅི་གི་དྲི་བ་ཡང་ཏེ་བཀོད་ནི་མི་ཤེས་པས་མས་ལགས། ད་ཏེ་དྲི་བ་འདི་ག་ཅི་ཡོད་ག། ཏེ་དྲི་བ་ཟེར་སླབ་རུང་ཏེ་ནཱ་ཨ་ཞང་གིས་ཏེ་གཞུང་དང་ཅིག་ལེགས་ཤོམ་སྦེ་ཐོན་ཚུགས་པ་ཅིན་ནི་གཞུང་དང་ཅིག་ལེགས་ཤོམ་ཅིག་བཏང་གནང་ཟེར་ཞུ་ནི་སྦེ་ཨིན་ལགས། ཁྱོད་ཀྱི་རེ་བ་བློ་འདོད་ཡོད་མི་གཞུང་དང་ཨིན་མས། ཏེ་གཞུང་དང་སྦེ་གཞུང་དང་ར་ཕུལ་ནི་ར་མས་ལགས། མི་གཅིག་གིས་བསོད་ནམས་བརྟག་དཔྱད་མི་ཐེག་སྨོ་ཤིག་ལགས། ཨིན་མས་ལགས། ཁྱད་པར་འདི་མེད་རུང་ཏེ་དུམ་གྲ་འདྲཝ་མེད་རུང་ཚུལ་ཅིག་ང་ཕུལ་གེ་ལགས། གཞུང་དང་ཅིག་བཏང་གནང་ཟེར་ཞུ་གེ་ལགས། ཨ་ཞང་ཏེ་ཐུགས་དགའ་བ་དང་མ་ཟད་པར་གཞུང་དང་འབདཝ་ད་ལུ་ཁྱོད་ཐུགས་ཁར་ཡོད་མི་འདི་ག་ཏེ་སྨོ་ལགས། སྨོ་ལགས། ལགས། ཁྱོད་ཐུགས་ཁར་ཡོད་མི་འདི་ག་ཏེ་སྨོ། ག་ཅི་ལོ་འབྲུག་གི་སྤུ་ན་བདེ་ཆེན་ཟེར་མི་འདི་ཡོད་པ་ཅིན་ཏེ་ཨ་ནི་ཏེ་ཅིག་ཞུ་གེ་ལགས། ཁྱད་པར་མེད་ཚུལ་ཅིག་ཕུལ་གེ་ལགས་ཏེ། ལགས་སོ་ལགས། བཀའ་དྲིན་ཆེ་ལགས། ཉན་མ་ལགས། ལགས་སོ་ལགས། བཀའ་དྲིན་ཆེ་ལགས། མིག་ཏོ་མ་ཆག་པར་ཉན་མ་ལགས། ད་ཅི་འདི་ད་ང་གནམ་མེད་ས་མེད་ལྟོ་ཡོད་ལགས། ད་ང་མིག་ཏོ་མི་ཆག་ལགས། ཡ་ཡ། ང་ནཱ་ལུ་འགྱོ་སྦེ་འདུག་ལགས། འགྲོ་བའི་དཔེར་ན་འདི་བཀྲ་ཤིས་དགོན་པ་འདྲ་དོ། སོང་ཡ་མ་རྒྱ་ལ་ལེགས་པའི་སྒོ་དེ་ཆ་བ་ལ་གི་སོང་ཡ་ལ། མཐོ་བ་གསེར་ཏོག་ལ་གེ་སར། དམའ་བ་བྱང་རྡོ་ལ་ཙོག་ས་སོང་ཡ་མ་རྒྱ་ལ་ལེགས་པའི་སྒོ་དེ་ཆ་བ་ལ་གི་སོང་ཡ་ལ། ལགས་གནམ་མེད་ས་མེད་བཀའ་དྲིན་ཆེ། ཨ་ཞང་གནམ་མེད་ས་མེད་ཧིང་ཚ་ཁ་ཁ། ཨ་ཞང་ནཱ་ག་བཟུམ་དང་གཅིག་ཁར་ག་དེ་སྦེ་འདུག་ཡི་ལགས། ང་བཅས་གདོང་ཁར་རྐྱབ་པས་སྨོ་ལགས། གནམ་མེད་ས་མེད་གདོང་ཁ་ལུ་ག་བཟུམ་ཅིག་ལགས། ག་བཟུམ་ཅིག་སྐྱེས་ཏེ་ལགས། ལགས་ད་ད་རེས་ཨ་ཞང་ལུ་དགའ་མི་ལེ་ཤ་འདུག་ལགས། ད་རུང་བརྒྱུད་འཕྲིན་བཏང་མི་ཅིག་ཡོད་ཅིག་འབྲེལ་བ་འཐབ་ན་བཏུབ་ག་ལགས་ཨ་ཞང་ལགས། ལགས་སོ་ལགས་སོ། ད་རེས་སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ལགས་ད་བརྒྱུད་ལམ་ཆད་སོ་ཡི་ལགས། ཨ་ཞང་ལན་འཕྲོ་མཐུད་གེ་སྨོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཡང་ཆེད་དུ་རྣམ་རྒྱལ་ཞུ་དོ་ལགས། ལགས་ལགས་གསུངས་ཤིག་ལགས། ཨ་ཞང་གི་གཞུང་དང་འདི་ལེགས་ཤོམ་སྦེ་ར་ཐོན་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ཞང་ལུ་བཀའ་དྲིན་དགའ་ཚོར་ག་དེ་བསབ་ནི་ཨིན་མི་ཤེས་པས་ལགས། ད་ལེགས་ཤོམ་སྦེ་ར་ཐོན་གནང་སྟེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཅི་ཨམ་འདི་ཨིན་ན་ལགས། ཨིན་ལགས། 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 ད་ང་ལས་བློ་ཐེབས་གནམ་མེད་ས་མེད་ཞུ་ནི་མེད། ཁྱོད་དྲོ་པ་ཁྱོད་ལུ་སྐྱབས་འགྲོ་ལེགས་ཤོམ་སྦེ་ཞུ། སྨོན་ལམ་འདི་ལེགས་ཤོམ་སྦེ་བཏབ། དེ་ལས་ཧབ་ག་ནི་མེད། ང་ལས་ཟེར་ར་ཨ་ནི་ཅིག་ར་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ནཱ་གི་ཤོག་གི་ཏེ་ད་ལེགས་ཤོམ་སྦེ་ཏེ་གཞུང་དང་འདི་མ་བཏུབ་བཏུབ་སྦེ་ཕུལ་གནང་ད་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ད་ལོག་ཤུལ་ལས་ཨ་ནི་སྦེ་བཅའ་མར་གཏོགས་སྦེ་ཐོན་གནང་བའི་རེ་བ་སྦོམ་སྦེ་ཡོད་ཟེར་ཞུ་དོ་མས་ལགས། ད་ནཱ་རྒྱང་བསྒྲགས་ནང་འགོ་ཐོན་ཚུགས་འབད་ཚུགས་པ་ཅིན་ང་ལོག་ཤུལ་ལས་ཕུལ་ནི་གི་རེ་བ་ཡོད་ལགས། ལགས་སོ་ལགས། ད་ནཱ་གིས་ཨ་ནི་ཐོན་གནང་པ་ཅིན་ང་ནཱ་ལས་ལུ་འགྱོ་ཆོག་ཆོག་ར་ཨིན་ལགས། ཝ་བླ་མ་མཁྱེན་ནོ། ག་དེ་འབདཝ། ལགས་བཀའ་དྲིན་ཆེ་ལགས་ཨའུ་རྣམ་རྒྱལ། ལགས་ལགས་བཀའ་དྲིན་ཆེ་ལགས་ཨའུ་རྣམ་རྒྱལ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ཡ་ལགས་སོ་ལགས། ལོག་སྟེ་ར་ལུ་ནང་ལས་ཞུ་དོ་ལགས། ལགས་ལུ་ནང་ལས་མགོན་པོ་སྨོ་ལགས། ཨོ་ལགས་ཞུ་དོ་ལགས། ལགས་གསུངས་ཤིག་ལགས། ལགས་སོ་ལགས། ད་དགེ་བཤེས་ལུ་ང་བཅས་ར་ཨ་ཞང་ནང་འཁོད་ལུ་ཏེ་དང་ཕུ་གནམ་མེད་ས་མེད་དཀའཝ་སྤྱད་པའི་གི་ལོ་རྒྱུས་ཨ་ནི་ཚུ་ང་བཅས་ར་ལུ་ཕམ་བཟང་པོའི་གི་ཏེ་བསླབ་བྱ་དེ་ཚུ་གནམ་མེད་ས་མེད་ཏེ་དེ་སྦེ་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་དང་ཕུ་ང་བཅས་ར་འུ་ལག་རྐྱབ་པའི་གི་སྐབས་སུ་ལུ་ཏེ་ཏི་རུ་ཤོག་ཀུ་འདི་མིན་འདུག་སྨོ་ལགས། ཏེ་ཏི་རུ་ཏིག་ཅ་ཟེར། ཏིག་ཅ་འོང་ལགས། ཨ་ནི་ཚུ་ཏེ་ག་དེ་རེ་ད་རེས་ཏེ་ད་ངེའི་ཨའི་གིས་སླབ་དོ་བཟུམ་འབད་བ་ཅིན་ཏེ་ཡོདཔ་ཅིག་ལྔ་ལྔ་ཏེ་ཡར་དྲག་ན་ ཏེ་བདུན་ཨ་ནི་སྦེ་སྡོད་པའི་ལོ་རྒྱུས་འདུག། ཏེ་དེ་ཚུ་ག་དེ་སྦེ་ཨིན་ན་ཟེར་ཏེ་དྲི་བ་ཅིག་ཨ་ཇོ་ལུ་ཨ་ནི་ཞུ་གེ་ལགས། ལགས། ཨ་ཞང་འུ་ལག་རྐྱབ་ད་ལུ་ཉིནམ་གཅིག་གླ་ཆ་བཟུམ་ཅིག་མས་ལགས། ད་དེ་སྒང་འདི་ང་བཅས་ལམ་སེལ་སྒང་ལས་འདི་ཏེ་ཧེ་མ་ཧེ་མ་འདི་ག་ནི་མིན་ནུག་ལགས། སྐབས་ཅིག་ལས་ལམ་སེལ་སྒང་ལས་འདི་ཉིནམ་རེ་ཏི་རུ་གསུམ་གསུམ་ཡོད་ལགས། ཏེ་ཨ་ནི་གིས་ཏེ་དོ་རུང་ད་ད་རིས་འབད་ནི་ཉུང་མས། དང་ཕུ་འབད་ནི་ཏེ་དེ་ག་ར་འདི་སྡོད་དགོ་ཅི། དེ་ལས་ཏེ་མར་ལམ་སེལ་ས་སྒར་ཁ་ལུ་དེ་ལས་ཏེ་དར་སི་ཉོ་ཚོད་བསྲེ་ཉོ་ཨེ་མ་ཨ་ནི་ཚུ་རྐྱབ་ཆ་ནང་ལུ་ཨ་རི་ནང་ལུ་སྡོད་དགོ་ཅི། གནམ་མེད་ས་མེད་ཏེ་སེ་ཐང་གུ་གང་ཐོབ་ཅི་བ་དགའཝ་སྦེ་དེ་སྒང་ལས་ཨ་ནི་སྦེ་སྡོད་པས་ལགས། ལགས་སོ་ལགས། ང་ལས་ཨ་ནེམ་ཅིག་ར་ཨིན་ལགས། བཀའ་དྲིན་ཆེ་ལགས། དྲི་བ་ཟེར་བ་ཨ་ནེམ་ཅིག་ར་ཨིན། མངམ་སྦེ་མངམ་ཞུ་བ་ཏེ་ནཱ་སྤྲོད་མི་ཐོབ་པས་སྨོ་ཤིག་ལགས། ནཱ་ཡང་དགོངསམ་མ་ཁྲེལ། བཀའ་དྲིན་ཆེ་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ། ཏེ་གཞུང་གྲྭ་འདི་གནམ་མེད་ས་མེད་ཧིང་ཏོག་ཏོ་སྦེ་ཐོན་གནང་ཡི། ཏེ་ཟེར་བ་ཅིན་ཁྱོད་ནཱ་ཉན་མི་ཆོག་སྨོ་ཤིག་ལགས། ཞུ་གེ་ལགས། དམ་ཅིག་ལས་ར་བཀའ་དྲིན་ཆེ། ལགས། ཏེ་རྒྱང་བསྒྲགས་ཀྱི་ལས་ཏེ་ད་ལས་རིམ་འགོ་འདྲེན་འཐབ་མི་ཏེ་ནཱ་མེ་རམ་ལུ་ཡང་ཏེ་གནམ་མེད་ས་མེད་བཀའ་དྲིན་ཆེ། ཨིན་དམ་ཅིག་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། ལགས། ཏེ་ད་རྒན་པོ་ཁྱོད་ར་གིས་ཏེ་ཕམ་ཏེ་རྒན་ཤོས་ཅིག་ཡོད་དོ་མས་སྨོ་ལགས། ཏེ་ཨ་ནི་ལུ་ང་ར་གི་ཨའི་ལོ་84 ལགས། སྐལ་བ་བཟང་ནུག་ལགས། ཏེ་ 87 ལགས། ལགས། 87 ཡ་ལགས། ཨོ་ལགས། ཡ་ཡི། ལགས་ལགས། སྐུ་ཚེ་རིང་བར་ཤོག་ཟེར་ཏེ་སྨོན་ལམ་ཡོད་ལགས། ད་རིས་ནཱ་ཕམ་རྒན་ཤོས་ཀྱི་གདོང་ཁ་ལུ་ཏེ་སེམས་དགའ་ཡི་ལགས། ཕམ་རྒན་ཤོས་ཀྱིས་ཏེ་ཞབས་ཏོག་ཞུ། ཕམ་རྒན་ཤོས་ཀྱི་ནང་ལས་ཏེ་ལོ་རྒྱུས་འདི་ཚུ་ལགས། ཧེ་མ་གི་ལོ་རྒྱུས་འདི་ཚུ་ཏེ་ཉན་ནི་གི་ད་ལྟོ་ཏེ་གོ་སྐབས་ཅིག་ཐོབ་ནུག། གནམ་མེད་ས་མེད་སེམས་དགའ་ཡི། ཏེ་ཕམ་རྒན་ཤོས་ལུ་ད་རུང་ཚར་གཅིག་ལགས་ཏེ་སྐུ་ཚེ་རིང་ཟེར་བའི་གི་སྨོན་ལམ་ཡོད་དོ་པ་ལགས། ལགས་སོ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། མེ་རམ་གྱིས་དེ་སྦེ་ཐུགས་སྨོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་ལགས། བཀའ་དྲིན་ཆེ་ལགས། ལགས་ལགས། ལགས། ད་ཨ་ཞང་ཞབས་ཁྲ་ཅིག་འཐེན་ན་ལགས། ཨ་ཞང་དང་གཅིག་ལས་རིམ་འགོ་འདྲེན་འཐབ་མི་འདི། ང་གིས་ད་ལྟོ་ལགས། ད་ལྟོ་ད་ལས་རིམ་འགོ་འདྲེན་འཐབ་སྟེ་སྨོ་ལགས། ངེའི་མི་ཚེ་ནང་ལུ་ལོ་23 འགྱོ་དོ་ལགས། ལས་རིམ་འགོ་འདྲེན་འཐབ་སྟེ་ལགས། འདི་བཟུམ་གྱི་ཡང་དངོས་མཐོང་ནང་ལུ་ལས་རིམ་ཏེ་ནཱ་མངོན་གསལ་གྱི་ལས་རིམ་འགོ་འདྲེན་འཐབ་སྟེ་གིས་ད་ལོ་23 24 དེ་ཅིག་འགྱོ་དོ་ལགས། དེ་འབདཝ་ད་ད་ལྟོ་ཚུན་ཚོད་ངེའི་གི་མི་ཚེ་ནང་ལུ་མགྱོནམ་ནཱ་ཨ་ཞང་བཟུམ་དང་གཅིག་ཁར་འབྲེལ་བ་མ་འཐབ་དྲང་བདེན་ཞུ་དོ་བཏུབ་པ་ལགས། གནམ་མེད་ས་མེད་ཏེ་ག་བཟུམ་དང་གཅིག་ཁར་སྦེ་ཧར་ཧུར་བཏང་སྟེ་མགྱོནམ་སྨོ་ལགས། ཏེ་ཨིན་མི་འདི་ཨིནམ་མེན་མི་འདི་མེནམ་སེམས་ཁར་མནོ་མི་འདི་ག་ཨིན་མི་འདི་ཏེ་ཕྲང་ཕྲང་ས་ཏེ་དེ་སྦེ་གསུང་མི་ཏེ་དཀོན་ལགས། ངེའི་གི་ལས་རིམ་ནང་ལུ་ཏེ་ང་གིས་ད་ལྟོ་མི་ཚེ་ནང་ལུ་ཏེ་ལས་རིམ་མངོན་གསལ་གྱི་ལས་རིམ་དངོས་མཐོང་གི་ལས་རིམ་འགོ་འདྲེན་འཐབ་འབདཝ་ད་ལུ་ད་རིས་ཨ་ཞང་ནཱ་འཁྲབ་རྩེད་ངོ་མ་ངེའི་མི་ཚེ་ནང་ལུ་འཁྲབ་རྩེད་ངོ་མ་ཕྱེ་མི་ཅིག་ནཱ་ཨ་ཞང་ཨིན། ཏེ་སེམས་ཀྱི་གཏིང་ལས་ད་རུང་ཚར་གཅིག་ལགས་ཏེ་བཀའ་དྲིན་ཆེ་ཟེར་ཞུ་དོ་ཨ་ཞང་ལུ་བཏུབ་པ་ལགས། ལགས། ལས་རིམ་ནང་ལུ་ཨ་ནི་སྦེ་ཁྱོད་གསུང་དོ་བཟུམ་སྦེ་འབད་མི་ཏེ་ང་བཅས་ར་ཁ་ཆེམས་སྨན་དང་ཧིང་ནོར་འདུག་ཟེར་མི་འདི་ཏེ་ཨ་ནི་ནཱ་སྦེ་གསུང་མི་ཏེ་ང་བཅས་ཏེ་ད་གནམ་མེད་ས་མེད་སེམས་དགའཝ་ཅོག་དེ་སྦེ་ཁྱོད་དེ་སྦེ་ང་བཅས་ལུ་དེ་སྦེ་འགོ་འདྲེན་འཐབ་ད་ང་བཅས་སེམས་དགའ། ང་བཅས་ནཱ་ཨ་ནི་སྦེ་འགོ་ཐུག་ཚུགས་ཏེ་སེམས་དགའ། དགའཝ་ཨིན། ཏེ་གནམ་མེད་ས་མེད་སེམས་དགའ་ཡི་ལགས་ད་རིས། ལགས། ཨ་ཞང་དགའ་བའི་གི་ད་རིས་ཨ་ཞང་དགའ་བའི་གི་ཏེ་ང་བཅས་ལུ་ཨ་ཞང་དགའ་བའི་གི་སེམས་ཀྱིས་སྦེ་སྨོ་ལགས། ཏེ་འདི་ཚོགས་འདི་ང་བཅས་བསང་ལགས་སྨོ་ལགས། ཐད་རི་བ་རི་ཏེ་བྱིན་རླབས་བབས་བཅུག་ཟེར་སྨོན་ལམ་ཡོད། ཨ་ཞང་ཞབས་ཁྲ་ཅིག་འཐེན་ན་ལགས། འཐེན་དགོ་ལགས། འཐེན་དགོ། ཁྱོད་ར་དེ་གིས་འོང་མི་ས་ཏེ། ཞབས་ཁྲ་ག་ཟེར་འཐེན་ལགས། ཤར་ཕྱོགས་གུང་ཐང་ལྷ་མོ་འཐེན་ན་ལགས། བཏུབ་ལགས། བཏུབ་ལགས། བཏུབ། ལགས། ཐུང་ཀུ་ཅིག་འཐེན་ན་ལགས། ཤར་ཕྱོགས་གུང་ཐང་ལྷ་མོ་ལགས། ཚིག་གསུམ་གཉིས་ཅིག་སྦེ་བཞག་ནི་སྨོ། ལགས། རྫོགས་རྫོགས་འཐེན་ནི་སྨོ། ད་རྫོགས་རྫོགས་འཐེན་པ་ཅིན་ཏེ་ད་རིས་དུས་ཚོད་རྫོགས་རུང་ང་བཅས་གཉིས་ཀྱི་ཞབས་ཁྲ་འདི་མི་རྫོགས་སྨོ་ལགས། ཏེ་ཚིག་གསུམ་དེ་ཅིག་བཏུབ་པ་ལགས་ཨ་ཞང་ལགས། ཤར་ཕྱོགས་གུང་ཐང་ལྷ་མོ་སྨོ་ལགས། ལགས་ལགས། ཤར་ཕྱོགས་གུང་ཐང་ལྷ་མོའི་ ལྷ་མོ་ང་ནི་གུང་ ད་ལ་ལམ་ར་ཡི། བོད་ཀྱི་ཆོས་སྐོར་ལྷ་ས་ང་མི་འགྲོ། གཙོ་བོ་རྒྱང་རྩེ་གཞུང་ལུགས་ལ་པར་བྱ་བཞག། བྱ་ཚུགས་ཏེ་ཚུགས་ཨིན་མས་ལགས། ཨ་ཞང་གིས་ཕར་ལས་ག་བཟུམ་འདི་གདོང་ཧི་ཚ་ཁ་ཁ་སྟོནམ་མས་ས་ལགས། ད་ཨ་ཞང་ལུ། བྱ་ཚུགས་ཏེ་ཚུགས་ཨིན། ནཱ་གསརཔ་འབད་ནི་འདི་གིས་སྨོ། ཧེ་མ་ལས་ནཱ་ཁྱད་མེད། ཁྱད་མེད་ལགས་ཨ་ཞང་། ང་བཅས་ཀྱིས་ཤེས་ལགས། ང་བཅས་ཧ་གོ་བཏུབ་ག་ལགས། ཕམ་རྒན་ཤོས་ཅིག་འབདཝ་ད་ལུ་ང་བཅས་ཕར་གནམ་མེད་ས་མེད་ད་འབད་དགོཔ་བཅའ་དགོཔ་གནམ་མེད་ས་མེད་ཐད་རི་བ་རི་ཨིན་པ་ཅིན་འདི་ང་བཅས་ཀྱིས་ད་ཅི་ལས་ཞུ་ཞུཝ་འོང་སྨོ་ལགས། ཨ་ནི་མི་བཏུབ། ཨ་ནི་འབད་ཆོག། ཨ་ནི་འབད་མི་ཆོག་ཟེར། ཏེ་འདི་མེན་མ་ཨ་ཙི་རེ་འདི་ཁྱད་ར་མེད། ནཱ་ཕམ་རྒན་ཤོས་མས། ཁྱད་ར་མེད། བཏུབ་ག་ལགས། ཨ་ཞང་ལུ་དྲི་བ་ཅིག་ཞུ་དགོ་པས། ད་གཞུང་སྒྲ་འདི་ཨ་ཞང་གནམ་མེད་ས་མེད་བག་ཆགས་བཞགཔ་མས་སྨོ་ལགས། རིག་གསར་ག་དེ་སྦེ་ཐོན་མི་ནུག། རིག་གསར་ཐོན་ནི་ཡོད་ག། མ་ཤེསཔ་ག་ནི་མིན་འདུག་སྨོ་ལགས། ཨ་ཞང་དེ་ལགས། ལགས་ལགས། ལགས་ལགས། གཞུང་སྒྲ་འདི་ཕར་གནང་དགོ། ལགས། དེ་ལས་དང་པོ་གི་ཐད་རི་བ་རི། ཚིག་གི་བླ་མ་གུས་དང་བསྟུན་ཏེ་སྦེ་དེ་ལས་རོགས་ཀྱིས་ཁ་བཏང་ནི་ཉེན་ཁ་ཡོད་སྨོ། ཐད་རི་བ་རི། རེ་ས་འདི་ཁ་བཏང་མི་ཁྱིམ་གྱི་མི་དེ་བ་དེ། ལགས། དེ་ནང་མེ་བཙའ་འགྱོ་མི་གི་ཞབས་ཁྲ་འབད་ནི་དེ། ལགས་ལགས། ད་ཨ་ཞང་གིས་དགའ་ཤོས་ཡོད་ག་ལགས་རིག་གསར། ལགས། དེ་རེ་ས་དེ་ཡ་ལགས། དགའ་ཤོས་ཡོད་པ་ཅིན་འཐེན་གནང་། དེ་མེད་རུང་ཅིག་ཨང་འཐེན་གནང་ལགས། ལགས་ལགས། སེམས་འཁྲུལ་ཧང་ཅིག་བཏང་ཡི་མས་ལགས། ཕོ་ནས་ཆེ་དང་ཀ་ལ་ལེ། ཕོ་ནས་ཆེ་དང་ཀ་ལ་ལེ། པ་ཐོ་སོ་བ་ཐོ་ཐོ་མེ་ཤོ་བུ་མོ་ཤོ། ཤོ་ཤོ་བུ་མོ་ཤོ། ཨ་མའི་བུ་མོ་ཚེ་རིང་བཟང་མོ་ཅིག་ཤོ། ཤོ་ཚེ་རིང་བཟང་མོ་ཤོ། པ་ཐོ་སོ་བ་ཐོ་ཐོ་རུ། སེམས་ཀྱི་ལ་ཅོ་རོ་ཡེ་མེ་ཤོ་བུ་མོ་ཤོ། ཤོ་ཤོ་བུ་མོ་ཤོ་ཤོ། ཕོ་ནས་ཆེ་དང་ཀ་ལ་ལེ། པ་ཆོ་སོ་བ་ཆོ་ཐོ་མེ་ཤོ་བུ་མོ་ཤོ། ཨ་མའི་བུ་མོ་ཚེ་རིང་བཟང་མོ་ཅིག་ཤོ། ཤོ་ཤོ་བུ་མོ་ཤོ། ལགས། པ་ཆོ་སོ་བ་ཆོ་ཐོ་རུ། སེམས་ཀྱི་ལ་ཁྲུས་རོ་ཡེ་མེ་ཤོ་བུ་མོ་ཤོ་ཤོ། ལགས་ལགས། ཕོ་ནས་ཆེ་དང་ཀ་ལ་ལེ། མཉམ་འགྲོགས་ལ་སྦྱོང་འདྲེ་ཐོ་མེ་ཤོ་བུ་མོ་ཤོ། ཨ་མའི་བུ་མོ་ཚེ་རིང་བཟང་མོ་ཅིག་ཤོ་ཤོ། ལགས། Very good. Thank you, over. ལགས། གནམ་མེད་ས་མེད་བཀའ་དྲིན་ཆེ་ཨ་ཞང་། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ཨ་ཞང་། ཏེ་ཨ་ཞང་གི་གདོང་ཁ་གི་ག་བཟུམ་འདི་ང་ནམ་ཡང་མི་བརྗེད། བཏུབ་ག་ལགས། ལགས། ཏེ་ཨ་ཞང་གིས་ད་ལྟོ་འཐེན་མི་གི་ད་རིག་གསར་མེན་མས། བོད་སྒྲ་ཨིན་མས་སྨོ་ལགས། གནས་ཆེ་ས་གདོང་སྐོར་ལ་ཟེར་མི་འདི་ཨིན་མས་སྨོ་ལགས། ཨིན་མས་ལགས། ཨ་ཕི་དང་ཨམ་ཅིག་ཡང་བོད་ལུ་ཏེ་ང་བཅས་འབྲུག་པའི་གི་ནང་ལས་སོང་ཡར་ལས་འོང་ཞིནམ་ལས་ཏེ་ཁོང་ནཱ་གཡུས་ཁ་ཕར་དཀར་སྦི་གསེར་རི་སྒང་ལས་མས་ལགས། ལགས། ཏེ་གཡོག་རྐྱབ་མི་མེད་པར་ཨ་ལུ་འབག་མི་ད་མེད་པར་ཏེ་ཡར་བུམོ་ཅིག་ཨརཝ་རྐུ་ཁྱིད་འོངམ་མས། ལགས་ལགས། ཨ་ཕི་དང་ཨམ་ཅིག་ལུ་ཨ་ལུ་ཅིག་བུམོ་ཅིག་འོངམ་མས། ཨརཝ་རྐུ་ཁྱིད་འོང་། ཏེ་དེ་ལས་ཡར་མར་སྦེ་ཁོང་ཏེ་དེ་ལས་ཕར་དཀར་སྦི་གསེར་རི་སྒང་སྦེ་ཕར་ཏེ་སོང་སྟེ་ཏེ་ཡུལ་ཕྱོགས་ལས་ཏེ་བུམོ་འདི་ཕར་ཡུལ་མ་ལས་ཏེ་ཁོ་ང་བཅས་འབྲུག་པའི་ཆ་ལུགས་སྦེ་ཀི་ར་ཀི་ཏེ་རྐྱབ་སྟེ་ཏེ་ང་བཅས་པུ་ར་འབྲུག་པའི་ཆ་ལུགས་སྦེ་གླུ་བ་ང་བཅས་ནཱ་གླུ་བ་ཧབ་བཅུག་ཨ་ནི་སྦེ། ཏེ་དེ་ལས་ཨཔ་དང་ཨམ་འདི་ཏེ་བུམོ་ཡང་ཏེ་དེ་ལས་ཏེ་ཞབས་ཁྲ་ཅིག་ནང་ལུ་ཏེ་ཨ་ནི་ད་ལྟོ་གདོང་དཀར་ལ་འདི་ཨ་ནཱ་ལས་འཐེན་ཏེ་མས་ལགས། ཏེ་ནངས་པ་མི་གཞན་གྱིས་ཏེ་ལོ་རྒྱུས་སྐད་ཏེ་འདི་གུ་ལས་མ་འདྲཝ་ལེ་ཤ་སླབ་མས། ཏེ་ཁུངས་འདི་ར་ཨ་ནི་སྦེ་ཡོད། ཏེ་དེ་ལས་ཨཔ་དང་ཨམ་འདི་ཏེ་ཞབས་ཁྲ་ཅིག་ནང་ལུ་དགའ་ལྡན་རྩེ་ར་སྤྲེལ་པོ་ཨ་མ་མང་ཇ་དྲངས་ཡི་ཟེར། ཨ་མའི་བུམོ་ཅིག་ཚེ་རིང་བཟང་མོ་ཤོག་ཟེར། ཏེ་གནས་ཆེན་གདོང་དཀར་ལ་ལས་ཕ་ཐོ་དབང་ཐོ་ཨིན་མས། ཨ་མའི་བུམོ་ཅིག་ཚེ་རིང་བཟང་མོ་ཤོག་ཟེར། དེ་ལས་ཕར་སྤུ་ན་དར་སོ་ཐོན། དེ་ལས་ཨ་ནི་སྦེ་ཏེ་དཀརཔོ་ས་དཀརཔོ་ས་ཐོན་སོང་ནུག། ཏེ་སོན་ཉེ་ཧ་ཡི་ཧ་ཡི་སྦེ། ལགས། ཏེ་ལགས། དཀརཔོ་ས་ཏེ་བུམོ་འདི་ཉི་མ་ཏོག་ས་ཡི་གང་ལུས་བཀལ་སྦེ་ཉི་མ་ཏོག་ས་ཏེ། ཏེ་མར་ལས་ཞབས་ཁྲ་འོང་ནི་སྦེ་ཐོནམ་ལུ་པི་ཝང་དཀྲོག་ཨཔ་འདི་པི་ཝང་དཀྲོག་ཨམ་འདི་ཞབས་ཁྲ་འཐེན་སྦེ་སྦེ། ཏེ་བུམོ་འདི་གིས་ཡར་ལས་ཏེ་ཕམ་དང་བུ་ཚུ་གི་ལན་འདྲ་མ་རྫོགས་པར་འབད་ནི་ཝའི་ཨ་ནི་ཨཔ་དང་ངེ་ཨཔ་དང་ཨམ་འདི་སྐྱིད་འདི་ངེ་ཨའི་གི་སྐྱིད་བཟུམ་ཅིག་མས། ཚར་གཅིག་ཉན་དགོ་པས་མནོ་མ་ཡར་ཉན་ལྟ་བས། ཕུ་ནུ་ཁྱེད་གདོང་ཁ་ལས་ཨ་མའི་མང་ཇ་དྲངས་ཡི། ཨ་མའི་བུམོ་ཁྱོད་ཚུ་རི་བཟང་མོ་མིང་འདི་མོ་གིས་སླབ་མས་སོ། ཡ་དགའ་ལྡན་ཚེ་རབས་འདྲ་བུམོ་མོ་ཨི་ཁ་གི་མས་ཟེར་མོ་ལོ། མོ་ཨེ་ཕི་ག་ལ་དེ་ག་ལ་བུམོ་ལགས་སོ་མས་ལོ། ཏེ་གནས་ཁྱེད་གདོང་ཁ་ལས་སླབ་མས་ཝའི་ནུ། ཏེ་དེ་ལས་ཁོ་མ་མོ་མ་གོ་ཁ་བབས་སོང་སྟེ་ཞིནམ་ཏེ་ཅ་ག་དེ་སྦེ་འོང་ག་དེ་སྦེ་འོང་། ཏེ་སོན་ཉེ་རྒྱབ་ག་ལུ་འོངམ་ཟེར་ཏེ་ང་བཅས་བུམོ་ཅིག་རྒྱང་སྟེ་ཏེ་བུམོ་ཅིག་འཚོལ་མ་ཐོབ་པར་ཏེ་ཨ་ནི་འོང་ནི། ལགས། ཏེ་ཨ་ནི་ཟེར་ཏེ་བུམོ་དང་ཨཔ་དང་ཨམ་བུམོ་ཁ་ཕྱེ་སྟེ་དེ་ལས་ཏེ་བུམོ་ཏེ་རོགས་ལོག་སྟེ་རོགས་གཡུས་ཁར་ཡར་སོང་ནུག་ཏེ་བོད་ལུ་ལགས། ལགས་ལགས། ཨ་ནི་སྦེ་ལགས་ཤིག་གི། ལགས། གནམ་མེད་ས་མེད་བཀའ་དྲིན་ཆེ། ཁུངས་གནམ་མེད་ས་མེད་ཨ་ནི་སྦེ་ལགས། ཨ་ཞང་ནག་ཁུ། ད་རིས་ནངས་པ་ལོ་སོ་སོ་ལེ་ཤ་སླབ་སྟེ་ཏེ་གོ་ལ། ལགས་ལགས། ལགས། ད་ང་བཅས་གནས་ཆེ་ས་གདོང་ཁ་ལ་ཟེར་ཏེ་གླུ་ཅིག་འདི་མ་པ་ཧ་ལམ་ཅིག་གིས་ཏེ་ཐོན་མི་གོ་ཡི་ལགས། གོ་ཡི་གོ་ཡི། བོད་སྒྲ་གནམ་མེད་ས་མེད་ཧན་ཏོང་ཏོ་དེ་འབདཝ་ད་འདི་གི་ཁུངས་དང་དགོས་པ་ད་རིས་གོ་ཡི་ལགས། གནམ་མེད་ས་མེད་ཏེ་ཧིང་སངས་ས་སྦེ་གོ་ཡི་ཨ་ཞང་ནཱ་ལས། ད་ཨ་ཞང་ང་བཅས་དུས་ཚོད་མིན་འདུག་སྨོ་ལགས། ཨ་ཞང་གི་ཁ་ཐུག་ལས་ད་ཕམ་རྒན་ཤོས་ཅིག་སྦེ་འབདཝ་ད་ལུ་ཁྱོད་ར་གི་ཁ་ཐུག་ལས་ཁྱོད་ར་གིས་ཧེ་མ་གཞོནམ་སྦེ་སྡོདཔ་ད་ད་ཏེ་ད་ལྟོ་ཚུན་ཚོད་བར་ན་འགྱུར་བ་འདི་ཚུ་ག་ཅི་འགྱུར་ནུག་ག། དེ་ལས་ད་ཁྱོད་ར་གི་བསླབ་བྱ་ཅིག་ལགས། ཐུགས་རྗེ་ཆེ། བཀའ་དྲིན་ཆེ། ད་ད་རིས་ནཱ་རྒྱང་བསྒྲགས་ནང་ཕོག་སྟེ་སྦེ་ལས་ཟེར་ཨ་ནི་སྦེ་ནཱ་ལས་བཀའ་ཨ་ནི་སྦེ་གནང་ཨ་ནི་སྦེ་འབདཝ་ད་ང་སེམས་དགའ། ཏེ་དང་ཕུ་ད་ད་རེས་ཀྱི་འདི་རྒྱལ་ཁམས་འདི་ག་དེམ་ཅིག་འཛོལ་བ་ཅིན་ཏེ་གནམ་ལ་ཐིག་གི་ལེའུ་ར་ཡར་སོ་ཡི་ཟེར་ཞུ་ནི། ཁྱད་དུ་ལས་འབད་རུང་ག་ཅི་ར་འབད་རུང་དང་ཕུ་ང་བཅས་ཀྱི་ངོ་ཐོག་ལུ་ཏེ་ང་བཅས་ཤི་ཅིག་ཁར་ལུ་གཞུང་ལུ་རི་བར་ན་སྐོམ་ཚུ་ཁལ་15 རེ། མཐོ་ཤོས་ཚུ་གིས་20 རེ། དམའ་ཤོས་ཚུ་གིས་རེ་ཁལ་ལྔ་ལྔ་དེ་རེ་ཨ་ནི་འཇལ་དགོ། དེ་ལས་དབང་བཀའ་དབང་མ་ཟེར་ཆུམ་སིབ་ཨ་ནི་སྦེ་འཇལ་དགོ། ལགས་ལགས། ཏེ་ཨ་ནི་སྦེ་ཏེ་ང་ལགས་ཨ་ནི་སྦེ་དང་ཕུ་གི་ཁྱད་དུ་ལུ་ཅིག་སླབ་པ་ཅིན་ཨ་ནི་སྦེ། དེ་ལས་རི་ཁ་ལས་དེ་ཞུ། ལགས། བཀལ་དགོ། དེ་ལས་ལགས། རྫོང་ནང་དཔོན་ལུ་ཅིག་ཞུ་བ་ཅིན་དང་པ་ར་ཡར་ལས་མར་ཏེ་ཐལ་མོ་རྫོང་དཔོན། དེ་ལས་དེ་འོག་ལས་མར་སྒོ་རབ། དེ་ལས་གཉིས་ཆེ་རམ་འཇམ། དེ་ལས་རམ་འཇམ་ནི་སྐབས་ཅིག་ཁ་ལས་ད་ལྟོ་ཨིན་ལགས། ལགས། དེ་ལས་ལགས། གཉིས་ཡོད་ཟེར་ཤོག་གུ་གི་དཔོན། དེ་ལས་སྒོ་རབ། སྒོ་རབ་ཁར་སྒོ་རབ་ཅིག་ཅིག་རེ། དེ་ལས་ཨ་ནི་སྦེ་ཟེར་གཞུང་མགྲོན་ས་ལུ་བོད་ཀྱི་དར་སྤེལ་ལུ། དེ་ང་ཏེ་ཕར་ཆང་ཁ་སྦོམ་ཤོས་ལུ་ཞབས་ཀྱི་སྒོ་ཁ་ལུ་ཏེ་ཆང་ཁ་སྦོམ་ཤོས་ལུ་ཆུང་ཤོས་ལུ་བོད་ཀྱི་དར་སྤེལ་ལུ་གཞུང་མགྲོན་གཉེར་ལུ་གཞུང་བཀའ་བློན་ལུ་ཟེར་ཕར་ད་ཨ་ཚུ་སླབ་པ་ཅིན་ནི་ཏེ་ཨ་ཙི་སླབ་ས་ལུ་མེན་མེན་ལགས། ཏེ་ང་ལགས། སྦེ་ད་རིས་དུམ་གྲ་ཅིག་ཏེ་ནཱ་ང་བཅས་ར་དང་ཕུ་གི་དགྲ་བོ་མི་རུ་ཚུད་ཅི་སྦེ་ཏེ་དང་ཕུ་ཨ་ནི་སྦེ་ཨིན་མས། ད་རེས་དུས་ཡང་འགྱུར་ཡི་སོང་ཨ་ནི་སྦེ་ཨིན་མས་ཟེར་ཏེ་ང་གསལ་ཞུ་མི་ད་ནི་ཏེ་ང་བཅས་ར་ཁྱད་དུ་གི་སྐོར་ལས་འབད་རུང་ཨ་ནི་སྦེ། ལགས། ཏེ་ད་ཅི་ད་ཨ་ཞང་ཁྱོད་རའི་ཁ་ཐུག་ལས་བསླབ་བྱ་ཅིག་ལགས། ང་བཅས་ད་རེས་ནངས་པ་གི་ད་མི་སེར་འདི་ཚུ་ལུ་ལགས། ད་རེས་ང་ནཱ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གླང་ཆེན་ཕ་ཁ་ཨམ་ནག་ཁོ་གི་ངེ་གི་སེམས་ཁར་ཡོད་པའི་བསླབ་བྱ་འདི་ག་ཅི་སྨོ་ཟེར་བ་ཅིན་བུ་ཚུ་གཞོན་སྐྱེས་ཚུ་ག་ར་འབད་རུང་ཏེ་ཕམ་དྲིན་ཆེ་སྟེ་སྦེ་ནཱ་ཟ་ས་འཐུང་ས་བཙུགས་ཡོན་ཏན་འདི་ཁོང་ལུ་བཙུགས་པའི་དུས་ཚོད་ལུ་ཏེ་ཨ་ནི་སེམས་ཁར་དྲན་ཞིནམ་ལས་མནོ་བསམ་ག་མནོ་ཡི་ཕྱོགས་སུ་མ་བཏང་མ་ཞིནམ་ལས་ཏེ་ཏམ་ཁུ་འཐུང་མི་ལོ། དྲག་སི་འཐུང་མི་ལོ། དེ་ལས་སྨྱོ་རྫས་ཟ་ཡི་ལོ། ཆང་འཐུང་མི་ལོ་ཟེར་ཨ་ནི་མ་འབད། ཏེ་ལ་ལུ་ཅིག་གིས་ག་དེ་སྦེ་མེན་པ་ཟེར་བ་ཅིན་ཕ་མ་ལུ་ངོ་རྒོལ་འབད་མི་ལེ་ཤ་ཐོན་མས། ཏེ་ཨ་ནི་ཚུ་དེ་སྦེ་ཟེར་མ་ད་ཏེ་ང་གིས་འདི་སྦེ་ཞུཝ་ད་གཞོན་སྐྱེས་ཡོངས་ལུ་ག་ར་དགོངསམ་ཁྲེལ་མ་ཆེ། ཏེ་ང་དུས་རྟག་བུ་རྒྱུན་དུ་ནཱ་ཞུ་བ་ཧེ་མི་ཞུ་དོ་ཡང་མི་རུང་། ཏེ་རྒྱ་ནག་ཅིག་ང་གིས་ནཱ་འདི་སྦེ་ཞུཝ་ད་ལུ་ག་ར་ག་ཅི་སྨོ་ཟེར་བ་ཅིན་ང་བཅས་ར་མངའ་བདག་རྒྱལ་པོའི་ཏེ་ཐུགས་དམ་གཙོ་བོ་ར་ཅིག་ཨ་ནི་མས། ཏེ་སྨྱོ་རྫས་ཟ། དེ་ལས་ཆང་འཐུང་དྲག་སི་འཐུང་། དེ་ལས་ཏེ་ཁྱིམ་ནང་ལུ་ཕྱི་འདི་ཕར་བཞག་ནང་ཁྱིམ་ནང་ནང་ཁྲོལ་གནམ་མེད་ས་མེད་ཏོག་ཏོ་ཏོ་དྲོ་པ་དང་ཕྱི་རུའི་བར་ན་ཏོག་ཏོ་ཏོ་ཏོག་ཏོའི་བར་ན་ཏེ་སྐེདཔ་ལོག་ཁར་འཇུག་སྟེ་འཇུག་གནམ་མེད་ས་མེད་ཏེ་འདུག་མས། ཏེ་ཨ་ནི་འབད་མ་ད་པར་ད་རེས་ང་གིས་ནཱ་ལས་ཞུ་མི་འདི་ག་ར་གིས་འབད་རུང་སེམས་ཁར་བསྐྱེད་དེ་སྦེ་འབད་བ་ཅིན་ཚེ་ད་རེས་ཀྱི་རང་ལུ་སྐྱིད་ཅིག་བཟའ་ཚང་ནང་དུ་སྐྱིད་སྡུག་ཟེར་མི་དགོ་ཕར་བཞག། དེ་དང་པ་ལུ་སྐྱིད་དེ་གིས་ཕན་མས། གཉིས་པ་ལུ་ལྟ་མ་བར་དོ་ལུ་འཁོར་བ་འཁྱམས་མི་དགོ་པར་ངན་སོང་གསུམ་གྱི་སྡུག་བསྔལ་མྱོང་མི་དགོ་པར་གནམ་མེད་ས་མེད་ཨ་ནི་གིས་རང་ལུ་གནམ་མེད་ས་མེད་ཕན་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ད་ད་རེས་ནངས་པ་ང་བཅས་ར་མི་གིས་མནོཝ་མས། ཏེ་ཨ་ཤི་ཡོད་ས་འབུམ་ཐེབས་ས་ཞིནམ་ལས་ག་ཏེ་ཏེ་ བྱ་ཁྱོད་དང་སྐྱེས་པའི་ག་ཅི་ཁྱིམ་མི་ཚུ་ལུ་དེ་བར་ཅིག་བཟའ་འཐུང་བཅུད་ཨ་ནི་འབད་གེ་ཟེར་མནོ་སྟེ་དེ་སྦེ་འགྱོ་མི་བཏུབ། ག་ཅི་སྨོ་ཟེར་བ་ཅིན་ད་རིས་ནངས་པ་རྒྱང་མཐོང་ནང་ཊི་ཝི་ནང་ག་དེ་སྦེ་སྟོན་ཏེ་མི་ཏོག་ཏོ་བ་ཤི་མི་ངོ་མ་བ་དེ་ཏོག་ཏོ་བ་ཨ་ནི་སྦེ་རྒྱང་དེ་སྦེ་སྟོན། ཨ་ནི་ཚུ་ཏེ་ལྟ་མ་བར་དོ་དེ་ཨ་ནི་ལས་རྔམ་ཨ་ནི་ལས་ཏེ་གནམ་ལ་ཐིག་གེ་མ་གཏོགས་སྦེ་ཨ་ནི་སྦེ་ཐོན་འོང་ཟེར། ཏེ་ག་ར་འབད་རུང་ད་རིས་ང་ཞུ་མ་ཤེས་རུང་ག་ར་ཐུགས་ཁ་ལུ་བཀལ་ཏེ་སྦེ་ཏེ་དུས་ལུ་ནང་ལས་ཕར་ཚུར་གོ་སྐབས་ཐོབ་པ་ཅིན་ང་ནི་བ་ཧབ་སྦེ་ཞུ་ནི་ཕུལ་ཟེར་སླབ་ནི། ཏེ་རང་མི་ནང་སྦེ་མི་ཏེ་ང་ཨ་ནི་སྦེ་ཞུཝ་ད་ལུ་རང་བསོད་ནམས་མེད་ཞུ་མས། རོགས་བསོད་ནམས་ཡོད་མི་གི་མི་སྐུ་མདུན་ལུ་རང་གིས་ཨ་ནི་སྦེ་ལོ་རྒྱུས་ཞུཝ་ད་ཨའོ་ཁོ་ར་དྲག་དྲག་འདྲཝ་ཁོ་ར་མཁས་མཁས་འདྲཝ་ཁོ་ང་བཅས་ལུ་གཏམ་ཨ་ནི་སྦེ་སླབ་ཨ་ནི་སྦེ་མནོ། ཏེ་ང་བཅས་འདི་ཟ་ཤེས་པ་ཅིག་མེན་ད་ཟ་མ་ཤེས་པའི་དུག་བཟུམ་ཨ་ནི་སྦེ་ཅིག། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཕམ་རྒན་ཤོས་ད་རིས་ཨ་ཞང་ནཱ་སྐུ་དང་གཅིག་ཁར་ཏེ་ལས་རིམ་འགོ་འདྲེན་འཐབ་མི་འདི་ལགས། ཏེ་ངེའི་མི་ཚེ་ནང་ལུ་འདི་ང་ནམ་ཡང་མི་བརྗེད་ལགས། ཏེ་ཨིན་མི་ནང་ལས་ནཱ་གིས་དུས་དང་ཕུ་གི་ལོ་རྒྱུས་དང་དུས་ད་རིས་ཀྱི་ད་རིས་ནངས་པ་གི་གནས་སྟངས་དེ་ལས་ཏེ་ད་ལྟོ་ལས་རིམ་མཇུག་བསྡུཝ་ད་ལུ་མཇུག་ཏེ་ང་བཅས་ཕམ་རྒན་ཤོས་ཀྱི་ཁ་ཐུག་ལས་ཏེ་ཁ་སྐད་བསླབ་བྱ་འདི་ཚུ་གནམ་མེད་ས་མེད་གཞན་དང་མ་འདྲཝ་གི་ཁ་སྐད་བསླབ་བྱ་ཅིག་ནཱ་གིས་གནང་ཡི་ལགས། ནམ་ཡང་མི་བརྗེད་པའི་གི་ཏེ་ལས་རིམ་ཅིག་ལུ་འགྱུར་ཡི་ལགས། ངེའི་དོན་དག་ལས་ཏེ་དེ་བཟུམ་སྦེ་ལས་རིམ་སྙན་གསན་མི་འདི་ཚུ་གིས་འབད་རུང་ར་ཝའི་ད་རིས་རོགས་རྒྱང་བསྒྲགས་སྤྲོ་བ་ནང་ལུ་འབད་བ་ཅིན་ཏེ་ད་རིས་ཀྱི་ལས་རིམ་འདི་སྦེ་གནམ་མེད་ས་མེད་ཏེ་མཆོག་ཏུ་གྱུར་པ་གི་ལས་རིམ་ཅིག་སྦེ་ཏེ་རྩིས་གནང་དོ་འོང་མནོ་བའི་གི་ཏེ་རེ་བ་དང་གཅིག་ཁར་སྦེ་ཏེ་ད་རིས་ནཱ་ད་རུང་ཚར་གཅིག་ཨ་ཞང་ནཱ་ཁུ་དུས་ཚོད་བཏོན་ཏེ་གིས་ང་བཅས་ལས་རིམ་ནང་ལུ་བྱོན་གནང་མི་འདི་ལུ་སེམས་ཀྱི་གཏིང་ལས་ར་ཏེ་དགའ་ཚོར་སྦོམ་ཡོད་ཟེར་ཞུ་ནི་དང་གཅིག་ཁར་ཏེ་ད་རིས་ལས་རིམ་སྙན་གསན་ཞུ་མི་ག་ར་ལུ་ཏེ་བཀའ་དྲིན་ཆེ་ཞུ། མམ་གི་བདུན་ཕྲག་ནང་ཏེ་རྒྱང་བསྒྲགས་སྤྲོ་བ་གི་ལས་རིམ་འདི་ཚུ་ལོག་ཕུལཝ་དང་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་འོང་། བཀའ་དྲིན་ཆེ་ལགས། རྒྱང་བསྒྲགས་རྫོང་ཁ་གི་ལས་རིམ། རྒྱང་བསྒྲགས་རྫོང་ཁ་གི་ལས་རིམ་འདི་དྲོ་པ་ཆུ་ཚོད་6ལས་མཆོད་པའི་མཇལ་ལས་ཀྱི་འགོ་བཙུགས་ཏེ་ཕྱི་རུ་ཆུ་ཚོད་9ཚུན་ཚོད་ལུ་དངོས་ཟིན་དང་ཕྱི་རུ་ཆུ་ཚོད་9ལས་ལས་རིམ་ཚུ་བསྐྱར་ཞུ་སྦེ་དྲོ་པ་ཆུ་ཚོད་6ཚུན་ཚོད་ཕུལ་ཏེ་ལས་རིམ་ཚུ་ཡང་ཆུ་ཚོད་24གི་རིང་། གནས་ཚུལ། ཁྱབ་བསྒྲགས་དང་མི་མང་གསལ་བསྒྲགས། གཟའ་སྐར་བཟང་ངན། ཆོས་བཤད་ཆོས་ཆོག། གསུང་དང་གཏམ་བརྗོད། ས་གནས་བྱུང་རབས། སོ་ནམ། འཁྲབ་སྟོན། གསོ་བ། ན་གཞོན། རྐང་ལུགས་ཆོས་ཀྱི་ལས་རིམ། ལམ་སྲོལ། རྒྱང་བསྒྲགས་སྤྲོ་བ། མཐའ་འཁོར། བདུན་ཕྲག་གནས་ཚུལ་བསྐྱར་ཞུ། ཨམ་སྲུ། རྫོང་ཁ་བརྡ་སྤྲོད། རྒེད་འོག་གོང་འཕེལ། ཤེས་རིག། དཀོན་ནོར། ཨ་ལུ། དཔྱེ་གཏམ་གྱི་ལས་རིམ་དང་། ཚོང་འབྲེལ་གྱི་ལས་རིམ་འདི་ཚུ་ཡོད་པའི་ཁར། འཕྲལ་གྱི་ལས་རིམ་དང་། ཚེས་བཟང་དང་དུས་བཟང་དུས་ཆེན་ཚུ་གི་སྐབས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནམ་གྱི་ཆོ་འཕྲུལ་གྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་མི་སེར་རྒྱུ་ནོར་གཞི་བཟུང་གིས་རྒྱལ་ཁབ་ནང་ལུ་འཕྲུལ་རིག་བརྒྱུད་དེ་འོང་འབབ་བཟོ་ནི་གི་དོན་ལས་ཀྲིབ་ཊོ་ཀ་རེན་སི་མའི་ནིང་ལས་སྡེ་དང་གཅིག་ཁར་མཉམ་འབྲེལ་འབད་ནི་སྦེ་གསལ་བསྒྲགས་འབད་ནུག། དུས་ཅི་གི་རྒྱལ་སྤྱིའི་གནས་ཚུལ་ཐོབ་དབང་ནང་ལུ་འབྲུག་རྒྱལ་ཁབ་འདི་གནས་རིམ་90པ་ནང་ལུ་ཚུད་དེ་ཡོདཔ་སྦེ་བཀོད་ནུག། དར་དཀར་ན་རྫོང་ཁག་འབྲུག་རྗེ་སྒང་རྒེད་འོག་ནང་ལུ་ནད་ཁྲི་10འབད་མི་སྨན་ཁང་རྐྱབ་པའི་བསྒང་ཡོད་མི་འདི་སང་ཕོད་མཇུག་བསྡུ་ཚུགས་པའི་གི་རེ་བ་འདུག། ད་གནས་ཚུལ་ཁ་གསལ། འབྲུག་མི་སེར་རྒྱུ་ནོར་གཞི་བཟུང་གིས་ད་རེས་རྒྱལ་ཁབ་ནང་ཌི་ཇི་ཊལ་ཨེ་སེཊ་ཟེར་མི་འཕྲུལ་རིག་བརྒྱུད་དེ་ཏི་རུ་བཟོ་ནི་གི་དོན་ལས་བིཊ་ཡར་ཊེཀ་ནོ་ལོ་ཇིས་གུ་རུབ་ཟེར་མི་ཀྲིབ་ཊོ་ཀ་རེན་སི་མའི་ནིང་ལས་སྡེ་དང་གཅིག་ཁར་མཉམ་འབྲེལ་འབད་ནི་སྦེ་གསལ་བསྒྲགས་འབད་ནུག། ཏེ་མཉམ་འབྲེལ་གྱིས་གནས་ཚུལ་གསར་བཏོན་ཅིག་སྟོན་མི་དང་འཁྲིལ་བ་ཅིན་དེ་སྦེ་མཉམ་འབྲེལ་འབད་མི་དེ་གིས་བཟོ་རིག་ལས་འགོ་བཙུགས་ཏེ་གིས་སྦེ་ལས་འགུལ་འཛིན་སྐྱོང་དང་ལྟ་རྟོག་དེ་ལས་གཞན་མི་རྒྱབ་སྐྱོར་གྱི་ལས་རོགསཔ་ཚུ་གིས་རྩིས་ཏེ་རྒྱལ་ཁབ་ནང་ལཱ་གཡོག་གི་གོ་སྐབས་ཚུ་བཟོ་ནི་ནང་ཕན་ཐོགས་ཚུགས་པའི་གི་རེ་བ་ཡོདཔ་ཨིན་མས། དེ་བཟུམ་སྦེ་དཔལ་འབྱོར་གྱི་ལས་རིམ་དང་ཕྱི་དངུལ་གྱི་འོང་འབབ་ཚུ་བཟོ་ནི་ནང་ཕན་ཐོགས་འོང་ཟེར་ཨིན་མས། ཏེ་འབྲུག་མི་སེར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་བཀོད་མི་ནང་དེ་བཟུམ་གྱི་མཉམ་འབྲེལ་འབད་མི་དེ་གིས་འཛམ་གླིང་གསར་གཏོད་ཀྱི་ཐད་ཁར་མ་རྩ་གཞི་བཙུགས་ཚུ་ཡུན་བརྟན་སྦེ་འབད་ནི་ནང་ལུ་ལྷན་ཐབས་འབད་ཚུགས་ཟེར་བཤད་ཅི། ད་རུང་གནས་ཚུལ་གསར་བཏོན་དང་འཁྲིལ་བ་ཅིན་འབྲུག་མི་སེར་རྒྱུ་ནོར་གཞི་བཟུང་དང་བིཌ་ཌེར་ལས་སྡེ་གི་མཉམ་འབྲེལ་གྱི་ལས་འགུལ་དེ་ཡང་ཡུ་ཨེསི་ཌོ་ལར་ས་ཡ་500་མ་རྩ་གཞི་བཙུགས་ཀྱི་ལས་འགུལ་ཨིན་མས། ལས་འགུལ་དེ་ཡང་ད་རེས་ཀྱི་ཟླ་མཇུག་ཁ་ལས་འགོ་བཙུགས་ཚུགས་པའི་གི་རེ་བ་ཡོདཔ་ད་དེ་ཡང་རྒྱལ་སྤྱིའི་མི་སྡེ་ཚུ་གིས་ཡང་མ་རྩ་གཞི་བཙུགས་འབད་བའི་རེ་བ་འདུག། ཏེ་བིཌ་ཌེར་ལས་སྡེ་གི་ཡིག་ཚང་ལྟེ་བ་དེ་སིང་ག་པོར་ལུ་ཡོདཔ་ད་ལས་སྡེ་དེ་གི་མའི་ནིང་ཌེ་ཊ་གི་ལྟེ་བ་དེ་ཡུ་ཨེསི་དང་ནོར་ཝེ་ལུ་ཡོདཔ་ཨིན་མས། ཧཱ་ས་མར་རྒེད་འོག་ནོར་བུ་སྒང་ལུ་ན་གཞོན་སྡེ་ཚན་ཅིག་གིས་ཁོང་རའི་འཚོ་བ་སྐྱོང་ནི་གི་དོན་ལས་གཡུས་ཁར་ར་སྡོད་དེ་སོ་ནམ་གྱི་ལཱ་འབད་ནི་སྦེ་ཐག་བཅད་ནུག། ཏེ་ད་རེས་ན་ཆུང་ཐང་ན་སོ་ནམ་པའི་སྡེ་ཚན་དེ་གིས་ལཱ་རྩ་འགེངས་ཏེ་འབད་དེ་ཁོང་གི་ལཱ་དེ་གྲུབ་འབྲས་ཅན་ཅིག་སྦེ་འགྱོ་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཧཱ་ལས་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལམ་གྱིས་སྙན་ཞུ་འབད་མི་ནང་། ན་གཞོན་སྐྱེས་ལོ་ཁལ་གྲངས་ནང་འབད་མི་ཁོང་བཞི་གིས་སོ་ནམ་གྱི་སྡེ་ཚན་བཟོ་སྟེ་ན་ཧིང་ལས་ལཱ་འབད་ནི་འགོ་བཙུགས་ནུག། ཏེ་དུས་ཅི་ཁོང་ཆ་ཁྱབ་ཀྱིས་ས་ཆ་ཨེ་ཀར་5་ནང་ལུ་ཀེ་བ་བཙུགས་ཡོདཔ་ཨིན་མས། ས་ཆ་དེ་རྫོང་ཁག་བདག་སྐྱོང་གིས་ན་གཞོན་ཚུ་ལུ་རྒྱབ་སྐྱོར་འབད་དེ་བཟའ་སྤྱོད་འབད་བཏུབ་སྦེ་བཟོ་བྱིན་ནུག། ང་བཅས་ནཱ་སྡེ་ཚན་ནང་ཡོད་མི་ག་ར་ལ་ལུ་སློབ་རིམ་བརྒྱད་པ་ལྟ་མི་ལ་ལུ་བཅུ་པ་ལྟ་མི་ཏེ་ང་ར་འབད་བ་ཅིན་སློབ་རིམ་12་པ་ལྟ་མི་ཨ་ནི་སྦེ་ཨིན་ཟེར་ཞུ་དོ་ལགས། ཏེ་ང་བཅས་ག་ར་ད་ལཱ་མ་འདྲཝ་མ་འདྲཝ་ཧེ་མ་ལས་མ་འདྲཝ་མ་འདྲཝ་ལ་ལུ་ཚོང་རྐྱབ་ད་ལ་ལུ་ལཱ་མ་འདྲཝ་མ་འདྲཝ་འབད་ད་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ག་ར་ལེགས་ཤོམ་འགྱོ་མ་བཏུབ་སྨོ་ལགས། ཏེ་ག་དེ་སྦེ་འབད་རུང་འགྱོ་མ་བཏུབ་པའི་ཙང་ཙང་ཨིན་ཟེར་ཞུ་དོ་ལགས། དེ་ལས་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ན་གཞོན་གདོང་ཁར་ཐོན་ཏེ་སྦེ་འབད་མི་ང་བཅས་བཞི་ར་ཨིན་ལགས། ཏེ་རྒྱབ་ཁ་ལས་སྦེ་བཅའ་མར་གཏོགས་ལཱ་འབད་གེ་ཟེར་སླབ་མི་ཁོང་རྩིས་དང་མཐའ་མེད་སྦེ་ཡོད་ཟེར་ཞུ་ནི་ལགས། ད་གཡུས་ཁ་གི་རྐྱངམ་ཅིག་འབད་བ་ཅིན་15་16་དེ་ཅིག་ཡོད་ལགས། ཕམ་སོ་ནམ་པ་གི་ཏེ་བུ་གཞི་ལུ་སྐྱེས་སྐྱེསཝ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་སོ་ནམ་གྱི་ལཱ་འདི་ར་འབད་སྦོམ་སྦོམ་འབད་ནི་འདི་གིས་ཏེ་ང་ར་གི་སྤྲོ་བ་འདི་ནང་ཨིན། ཏེ་ང་གིས་འབད་ཚུགསཔ་འདི་ཏེ་ཨ་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་ཏེ་འདི་ནང་ར་ཏེ་སྤྲོ་བ་འདི་ནང་ཡོད་པ་ལས་བརྟེན་འདི་ནང་ར་ཏེ་བརྩོན་ཤུགས་བསྐྱེད་འདི་ནང་ར་དེ་སྦེ་ར་ཡར་འགྱོ་ནི་ཟེར་ཞུ་ནི་ལགས། ཏེ་རྫོང་ཁག་བདག་སྐྱོང་གིས་ས་ཆ་བཟའ་སྤྱོད་འབད་བཏུབ་སྦེ་བཟོ་བའི་ཁར་གློག་མེ་གི་ར་བ་ཡང་བགོ་བྱིན་ནུག། ང་བཅས་ན་གཞོན་དག་པ་ཅིག་རོགས་ལཱ་གཡོག་མེད་པར་སྡོད་མི་ཚུ་ལུ་གོ་སྐབས་བཟང་པོ་ཅིག་འོང་ནི་མས་ཟེར་མནོ་སྟེ་ཏེ་ང་བཅས་ཀྱི་རྒྱབ་སྐྱོར་གྱི་ཧོངས་ལས་སྦེ་ས་ལེགས་བཅོས་སྦེ་ཏེ་གློག་མེ་ར་བ་ཅིག་སྦེ་ཏེ་ནཱ་གི་འདི་དང་འདྲ་བའི་སོན་ཡང་ཏེ་རྒྱབ་སྐྱོར་གྱི་ཐོག་ལས་སྦེ་འབད་སྦེ་ཏེ་ཁོང་ལུ་རྩིས་སྤྲོད་སྤྲོདཔ་ཨིན་ཟེར་ཞུ། སོ་ནམ་སྡེ་ཚན་འདི་གི་ལཱ་ཚུ་ཁོང་གིས་མནོ་དོ་བཟུམ་སྦེ་ར་འགྱོ་བཏུབ་པ་ཅིན་དཔལ་འབྱོར་གྱི་གོ་སྐབས་བཟོ་ནི་གིས་མ་དོ་བར་གཞན་མི་ན་གཞོན་ལཱ་གཡོག་མེད་མི་ཚུ་ལུ་ལཱ་གཡོག་གི་གོ་སྐབས་དང་སོ་ནམ་གྱི་ལཱ་འབད་ནི་ལུ་སེམས་ཤུགས་བྱིན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་འཛིན་གཞུང་སྐྱོང་དང་ཐབས་རིག་དཔེ་ཁང་གིས་ཁ་ཙ་Bold and Humble ཟེར་མི་ཀི་དེབ་ཅིག་གསར་བཏོན་འབད་ནུག། ཀི་དེབ་དེ་ཡང་དཔེ་ཁང་དེ་ནང་ལུ་གནས་སྐབས་ཀྱི་ལཱ་འབད་མི་མཁས་དབང་རོ་བཱརཊ་ཀིལ་གཱརཌ་གིས་བྲིས་བྲིསཝ་ཨིན་མས། ཏེ་ཀི་དེབ་དེ་ནང་ལུ་མཉམ་འབྲེལ་འབད་དགོ་པའི་གི་སྐོར་ལས་དང་ལས་སྡེ་ནང་ལཱ་འབད་མི་ཅིག་གིས་སྤྱིར་བཏང་ལས་སྡེ་གི་དམིགས་གཏད་དེ་འགྲུབ་ཚུགསཔ་སྦེ་འབད་ནི་ནང་ལུ་ལག་ལེན་འཐབ་བཏུབ་པའི་གི་ཁྱད་ཚད་ཚུ་གི་སྐོར་ལས་ཚུད་དེ་ཡོདཔ་ཨིན་མས། ད་རུང་ཀི་དེབ་དེ་ནང་ལུ་གསུང་གི་དོན་ཚན་ལྔ་ཡོད་ས་ལས་བཞི་དེ་འབྲུག་དང་འབྲེལ་བ་ཡོདཔ་ཨིན་མས། ཧྥ་རན་སི་ལུ་ཡོད་མི་རྒྱལ་སྤྱིའི་གཞུང་མིན་ལས་ཚོགས་ཀྱིས་གསལ་བསྒྲགས་ཅིག་འབད་མི་དང་འཁྲིལཝ་ད་དུས་ཅི་གི་རྒྱལ་སྤྱིའི་གནས་ཚུལ་ཐོབ་དབང་ནང་ལུ་འབྲུག་རྒྱལ་ཁབ་དེ་གནས་རིམ་90་པ་ནང་ལུ་ཚུད་དེ་ཡོདཔ་སྦེ་བཀོད་ནུག། དེ་ཡང་ཧེ་མའི་ལོ་ནང་ལུ་གནས་རིམ་33་འབད་ས་ལས་ད་རེས་ཀྱི་གནས་རིམ་དང་འཁྲིལཝ་ད་གནས་ཚུལ་ཐོབ་དབང་གི་གནས་རིམ་དེ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་གནས་ཚུལ་ཐོབ་དབང་གི་གནས་རིམ་དེ་ཡང་སྲིད་དང་དཔལ་འབྱོར་ཁྲིམས་བཟོ་དང་མི་སྡེ་དེ་ལས་སྲུང་སྐྱོབ་ཀྱི་སྡེ་ཚན་ཁག་ལྔ་ལུ་གཞི་བཞག་སྟེ་དབྱེ་ཞིབ་འབད་དོ་ཡོདཔ་ཨིན་མས། ཨིན་རུང་གནས་རིམ་མར་ཕབ་འགྱོ་མི་དེ་རྒྱལ་ཁབ་ནང་ལུ་བདག་གི་ལྟ་རྟོག་གི་འཐུས་མི་གཞུང་གིས་བསྐོ་བཞག་གནང་མི་དང་རྒྱལ་ཁམས་དང་འབྲེལ་བའི་གི་བརྡ་དོན་ཚུ་ཐོབ་མ་ཚུགས་མི་དེ་བཟུམ་སྦེ་བརྡ་བརྒྱུདཔ་ཚུ་ལུ་བཀག་ཆ་འབད་དོ་ཡོད་མི་ལུ་བརྟེན་རྒྱལ་ཁབ་ནང་བདག་གི་གི་རང་དབང་ལུ་གནོད་དོ་ཡོདཔ་སྦེ་བཀོད་ནུག། ཏེ་གནས་ཚུལ་ཐོབ་དབང་ནང་ལུ་ནོར་ཝེ་རྒྱལ་ཁབ་ཀྱིས་ལོ་བདུན་བརྗེཝ་བརྗེ་ས་ར་གནས་རིམ་དང་པའི་ནང་ལུ་ཚུད་དེ་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་ཀྱི་བཙག་འཐུ་ནང་ལུ་དོ་འགྲན་འབད་ནི་གི་དོན་ལུ་ད་རེས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད་ཡི། ཏེ་དར་དཀར་ན་འབྲུག་རྗེས་སྒང་རྩེ་རྫ་འདེམས་ཁོངས་ཀྱི་འདེམས་ངོ་དེ་སྐྱེས་ལོ་54་ལང་མི་ཉི་མ་ཚེ་རིང་ཨིནམ་ད་ ཁོ་གིས་ནེ་དར་ལེནཌསི་གི་གཙུག་ལག་སློབ་སྡེ་ཅིག་ནང་ལས་མཐའ་འཁོར་དང་ཐོན་སྐྱེད་འཛིན་སྐྱོང་ནང་ལུ་གཙུག་ལག་མཐོ་རིམ་གྱི་ཤེས་ཚད་མཐར་འཁྱོལ་ནུག། ད་རུང་འདེམས་ངོ་འདི་གིས་ལོ་ངོ་27གྱི་རིང་ནགས་ཚལ་འགོ་དཔོན་སྦེ་ཕྱག་ཞུ་བའི་ཤུལ་སྒེར་སྡེ་ནང་ལུ་ཚོང་འབྲེལ་གྱི་འཛིན་སྐྱོང་པ་སྦེ་ཕྱག་ཞུ་ཡོད་པའི་ཉམས་མྱོང་ཡང་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་20གསེར་ཕུག་འདེམས་ཁོངས་ནང་ལས་ཚོགས་པའི་འདེམས་ངོ་འདི་སྐྱེས་ལོ་54ལང་མི་ཀརྨ་རྡོ་རྗེ་ཨིན་མས། ཁོ་གིས་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་ནུག། ད་རུང་ཁོ་གིས་ལོ་ངོ་30ལྷགཔ་ཅིག་གི་རིང་འབྲུག་རྒྱང་བསྒྲགས་ལས་འཛིན་ནང་ལུ་ལས་རིམ་བཟོ་མི་དང་གསལ་བཤད་པ་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཚོགས་པ་འདི་གིས་འདེམས་ངོ་30གསལ་བསྒྲགས་འབད་ཚར་ཏེ་སྦེ་ཡོདཔ་ཨིན་མས། དེ་བཟུམ་སྦེ་འབྲུག་མཐུན་སྒྲིལ་ཚོགས་པ་གིས་ཡང་ད་རིས་བཀྲ་ཤིས་སྒང་ལུ་སྦེ་ཚོགས་པའི་འདེམས་ངོ་གསུམ་གསལ་བསྒྲགས་འབད་ནུག། ཏེ་བཀྲ་ཤིས་སྒང་རྫོང་ཁག་བཀང་ལུང་བསམ་མཁར་ཨུ་ཟུ་རུང་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་51ལང་མི་ཚེ་རིང་རྡོ་རྗེ་ཨིནམ་ད་ཁོ་གིས་ཨོསི་ཊེ་ལི་ཡ་ལུ་ཡོད་པའི་University of Sydney ལས་སོ་ནམ་གྱི་ནང་ལུ་མཁས་དབང་གི་ཤེས་ཚད་སྦྱངས་ནུག། ད་རུང་ཁོ་གིས་ལོ་20གི་རིང་ལཱ་འབད་ཡོད་པའི་ཉམས་མྱོང་དང་ད་རེས་སྲིད་ཚོགས་ནང་ལུ་གྲལ་ཁར་མ་གཏོགས་པའི་ཧེ་མ་གངས་རི་ཧ་ཛེ་ལས་འགུལ་ནང་ལུ་ཞིབ་འཚོལ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་བཀྲ་ཤིས་གཡང་སྐྱིད་རྫོང་ཁག་ཁམས་དྭངས་རམ་སྦྱར་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་37ལང་མི་ཕུན་ཚོགས་དབང་འདུས་ཨིན་མས། ཏེ་ཁོ་ལུ་རྒྱ་གར་ལས་ཞི་བའི་བཟོ་རིག་གི་ཤེས་ཚད་ཡོད་མི་དང་བསྟུན་ཡུདཔ་ཅིག་ལོ་10དེ་ཅིག་གི་རིང་བཟོ་རིག་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་སྐྱེས་ལོ་31ལང་མི་མཚོ་སྐྱིད་ལྷ་མོ་གིས་ལྷུན་རྩེ་རྫོང་ཁག་སྨན་སྦིས་བཙན་མཁར་འདེམས་ཁོངས་ནང་ལས་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། མོ་གིས་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་སྐད་ཡིག་དང་རྩོམ་རིག་གི་ཤེས་ཚད་སྦྱངས་ཡོདཔ་ད་མོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ལོ་ངོ་དྲུག་གི་རིང་མོ་རའི་གཡུས་ཁར་ཚོང་ལཱ་འབད་དེ་སྦེ་སྡོད་ནུག། ཏེ་ད་ལྟོ་ཚུན་ཚོད་ཚོགས་པ་འདི་གིས་འདེམས་ངོ་26གསལ་བསྒྲགས་འབད་ཚར་ཏེ་སྦེ་ཡོདཔ་ཨིན་མས། འབྲུག་པའི་འཁྲབ་རྩེདཔ་དང་རང་བཞིན་མཐའ་འཁོར་གནས་སྟངས་ཀྱི་མཁས་མཆོག་ཅིག་ཨིན་མི་འཇམ་དབྱངས་རྒྱ་མཚོ་གིས་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་གི་ལྷན་ཚོགས་ཀྱི་དོན་ལུ་ལས་རིམ་གོ་རིམ་དང་པ་འདི་འབྲུག་ལས་བལ་པོ་ཚུན་ཚོད་རྐང་འཁོར་སའི་ཀལ་བཏང་སྟེ་འགྱོ་ནི་ཨིན་མས། དེ་གི་དོན་ལས་ཁོ་ཁ་ཙ་ཐིམ་ཕུག་ལས་ཕུན་ཚོགས་གླིང་ལུ་འགྱོ་སྟེ་ཡོདཔ་ད་ཁོ་དང་གཅིག་ཁར་ཨ་མི་རི་ཀ་ལས་གློག་བརྙན་བཟོ་མི་བེན་ཀླརཀ་ཡང་ཡོདཔ་ཨིན་མས། ཏེ་གློག་བརྙན་བཟོ་མི་དེ་གིས་འཇམ་དབྱངས་རྒྱ་མཚོ་དང་གཅིག་ཁར་གློག་བརྙན་བཟོ་ཡི་ར་འཛམ་གླིང་ནང་ལུ་གངས་རི་མཐོ་ཤོས་ཅིག་ཨིན་མི་མའུནཊ་ཨེ་ཝ་རེསཊ་གི་རྩ་བ་ཚུན་འགྱོ་ནི་སྦེ་འདུག། དེ་ལས་ལས་རིམ་གོ་རིམ་གཉིས་པ་འདི་ཁོ་གིས་བལ་པོ་ལུ་COP28གི་ལྷན་འཛོམས་ཚོགས་ས་དུ་བཱའི་ལུ་འགྱོ་ནི་ཨིན་མས། The whole purpose of this is basically to reach མཐའ་འཁོར་གྱི་དོན་ལུ་དེ་སྦེ་འགྱོ་དགོ་མི་འདི་ཡང་འབྲུག་རྒྱལ་ཁབ་འདི་ནགས་རླུང་མ་པ་ལས་མེད་པའི་རྒྱལ་ཁབ་ཅིག་འབད་རུང་གནམ་གཤིས་འགྱུར་བ་ལུ་བརྟེན་དེ་གི་ལྗིམ་ཕོག་སྟེ་སྦེ་ཡོད། དེ་འབད་ནི་འདི་གིས་འཛམ་གླིང་རྒྱལ་ཁབ་ག་ར་མཉམ་རུབ་འབད་དེ་དཀའ་ངལ་འདི་སེལ་དགོཔ་ཨིན། To address this. So this is going to be our message. མགར་ས་རྫོང་ཁག་ཁ་སྨད་རྒེད་འོག་དམ་སྦྱིས་དང་རྒྱ་བི་ས་སྤྱི་འོག་གི་མི་ཚུ་གིས་ཞིང་ཆུ་བཏོན་ཏོག་ཏོ་ཅིག་ཐོབ་སྟེ་སྦེ་འདུག། དེ་ཡང་ན་ཧིང་སྤྱི་ཟླ་དགུ་པའི་ནང་ལུ་སྲིབ་རྒྱ་ནག་གི་ཞིང་ཆུའི་ལས་འགུལ་འགོ་བཙུགས་ཏེ་ཡོད་མི་དེ་མཇུག་བསྡུ་བའི་ཤུལ་ད་རེས་སྒོ་འབྱེད་འབད་ཡོདཔ་ཨིན་མས། ཏེ་ཀི་ལོ་མི་ཊར་3འབད་མི་ཞིང་ཆུ་བཏོན་ནི་གི་ལས་འགུལ་དེ་ཡང་སྡེ་ཚུ་80དེ་ཅིག་གིས་འགོ་འདྲེན་འཐབ་ནུག། དངུལ་ཀྲམ་ས་ཡ་18དེ་ཅིག་གནས་པའི་ཞིང་ཆུའི་ལས་འགུལ་དེ་གིས་སྤྱི་འོག་གཉིས་ནང་ལུ་སོ་ནམ་གྱི་ལཱ་ཚུ་ཡར་དྲག་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་ཧེ་མ་ཞིང་ཆུ་མེད་མི་ལུ་བརྟེན་སྤྱི་འོག་དེ་གཉིས་ནང་ལུ་ས་གཞི་བརྒྱ་ཆ་20དེ་ཅིག་ས་བཅད་མ་འབད་བར་བཞག་ནུག། དར་དཀར་ན་རྫོང་ཁག་འབྲུག་རྗེ་སྒང་རྒེད་འོག་ནང་ལུ་ནད་ཁྲི་10འབད་མི་སྨན་ཁང་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ད་ལཱ་ཚུ་སང་ཕོད་མཇུག་བསྡུ་ཚུགས་པའི་གི་རེ་བ་ཡོདཔ་ཨིན་མས། ཏེ་སྨན་ཁང་འདི་གྲུབ་པའི་སྒང་ལས་གསོ་བའི་ལཱ་འབད་མི་མང་སུ་འོང་ནི་ཨིནམ་མ་ཚད་གསོ་བའི་ཞབས་ཏོག་ཚུ་ཡང་ཧེ་མའི་སྨན་ཁང་ཆུང་བ་དང་ཕྱདཔ་ད་དྲགཔ་སྦེ་འོང་ནི་ཨིན་མས། དེ་གི་སྐོར་ལས་ཀྲིཤ་ན་ག་ལེ་གི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་བསྡུ་སྒྲིག་འབད་མི་ཨིན། ད་རེས་གསོ་བའི་སྨན་ཁང་ཆུང་བ་འདི་ནང་ལས་གསོ་བའི་གཞི་རྟེན་གྱི་སྨན་བཅོས་དང་ཨའི་དང་ཨ་ལུ་གི་གསོ་བའི་འཕྲོད་བསྟེན་གྱི་སྨན་བཅོས་འབད་དོ་ཡོདཔ་ཨིན། དེ་ལས་སྨན་ཁང་ནང་གསོ་བའི་ལཱ་འབད་མི་ཡང་གསོ་བའི་ལས་རོགསཔ་གཅིག་དང་གཞན་མི་གསོ་བའི་སྨན་པ་གཉིས་ལས་བརྒལ་མེདཔ་ཨིན་མས། ཏེ་སྨན་ཁང་འདི་ནང་ཟླཝ་རེ་ནང་ནདཔ་800དེ་ཅིག་འོང་དོ་ཡོདཔ་སྦེ་བཤད་ཅི། ཨིན་རུང་སྨན་ཁང་གསརཔ་འདི་གྲུབ་པའི་སྒང་ལས་དྲུང་འཚོ་གཅིག་དང་གསོ་བའི་སྨན་གཡོགཔ་10འོང་ནི་ཨིན་མས། ད་རུང་སྨན་ཁང་འདི་ནང་ཚན་རིག་བརྟག་དཔྱད་འབད་ས་དང་གསོ་བའི་སྨན་བཅོས་དེ་ལས་གློ་པ་དང་ཨལ་ཊ་སའུནཌ་དེ་བཟུམ་སྦེ་ནང་སྨན་གྱི་ཞབས་ཏོག་ཡང་ཐོབ་ཚུགས་ནི་ཨིན་མས། ཏེ་ད་རེས་སྨན་ཁང་འདི་ནང་ལས་ཞབས་ཏོག་ཚངམ་སྦེ་ཐོབ་མ་ཚུགསཔ་ལས་རྒེད་འོག་འདི་ནང་གི་ནདཔ་ཚུ་དུས་ཡུན་ཆུ་ཚོད་2ལྷགཔ་ཅིག་སྣུམ་འཁོར་ནང་འགྱོ་དགོ་པའི་ས་ཁར་རྫོང་ཁག་སྨན་ཁང་ནང་འགྱོ་དགོཔ་ཐོན་ཏེ་འདུག། ང་བཅས་ནཱ་གི་ད་NCD་པེ་ཤེནཊ་ད་གཅིག་གིས་གཅིག་ནད་གཞི་མ་འབོ་མི་ནད་གཞི་ཟླཝ་རེ་ཆད་མེན་པར་ང་བཅས་ཀྱི་HbA1c་སླབ་མི་ཨ་ནི་བཟུམ་ཅིག་གི་ད་ཐད་ཀར་ཨ་ནི་ལྟ་ནི་གི་དོན་ལུ་ཨ་ནི་ཁྲག་ཅིག་ལྟ་ནི་དོན་ལུ་ར་འབད་རུང་ར་ད་དཔེ་འབད་བ་ཅིན་ད་ག་དཔེ་ལ་ཡང་ཅིན་རྩི་རང་སྨན་ཁང་ནང་ལུ་སྦེ་འགྱོ་དགོ་ཟེར་ཞུ་ནི་ལགས། སྨན་ཁང་འདི་གྲུབ་ཚར་ཞིནམ་ལས་ གཞི་བཙུགས་འབད་ཚར་ཞིནམ་ལས་ཕར་ད་འབད་བ་ཅིན་ཏེ་ཁོང་ནད་འདི་ཚུ་གནམ་མེད་ས་མེད་ཏེ་ཧེང་སྐལ་ཟད་འགྲོ་བཏང་སྦེ་འགྱོ་མ་དགོ་མ་དགོ། སྔོན་མ་བཟུམ་ཅིག་འབད་བ་ཅིན་ད་ནཱ་ལས་རེ་ཕར་འདི་ཌའི་རེཀཊ་ཕར་དར་དཀར་དཔལ་ལུ་འགྱོ་དགོཔ་ཨིན་ལགས། གཞན་འདི་ཚུ་འདི་དར་དཀར་དཔལ་ལུ་འདི་སྔོན་མ་འདི་ལམ་ལེགས་ཤོམ་མེད་ལགས། ལམ་ཐག་རིང་ས་ཨིན་སྨོ་ལགས། གཞན་འདི་འཇམ་ནི་ནཱ་རྩི་རང་རྫོང་ཁག་ལུ་འཇམ་པ་ལགས། དེ་འབདཝ་ད་ང་བཅས་རྫོང་ཁག་འབད་ནི་འདི་སྟབས་མ་པ་ལས་མི་བདེ་ལགས། ད་ནཱ་གྲུ་བཞི་སྒང་རྒེད་འོག་ཧོསི་པི་ཊལ་གྱིས་ང་བཅས་ལུ་གནམ་མེད་ས་མེད་ཕན་ཐོགས་བྱུང་ཡི་ལགས། ནཱ་གྲུ་བཞི་སྒང་ར་ཨ་ནི་སྦོམ་སྦེ་ཨ་ནི་གནམ་མེད་ས་མེད་མི་སེར་ལུ་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། སྟབས་བདེཝ་གནམ་མེད་ས་མེད་འོང་ནི་མས་ཟེར་ཞུ་ནི་ལགས། སྨན་ཁང་ཨ་ནི་སྦེ་གཞུང་གིས་ཨ་ནི་སྦེ་རྒྱབ་སྐྱོར་མཛད་གནང་མི་འདི་ལུ་ལགས། སྨན་ཁང་གསརཔ་འདི་གྲུབ་པའི་སྒང་ལས་ང་བཅས་གསོ་བའི་ཞབས་ཏོག་ཚུ་ས་གནས་གཞན་ཁར་འགྱོ་མ་དགོ་པར་ནཱ་ལས་ར་ཐོབ་ཚུགས་ནི་མས། སྨན་ཁང་འདི་སྦོ་ལོགས་ཁར་ར་འབདཝ་ལས་ཟད་འགྲོ་སྦོམ་སྦེ་བཏང་སྟེ་སྨན་ཁང་གཞན་མི་ནང་འགྱོ་མ་དགོཔ་ལས་སྟབས་བདེ་ནི་མས། སྨན་ཁང་གསརཔ་དེ་གིས་གྲུ་བཞི་སྒང་རྒེད་འོག་གིས་མ་དོ་བར་ཉེ་འདབས་ལུ་ཡོད་པའི་རྒེད་འོག་ཚུ་ལུ་ཡང་ཕན་ཐོགས་ཚུགས་ཟེར་བཤད་ཅི། ཏེ་ཧེ་མ་འབད་བ་ཅིན་ང་བཅས་ཀྱི་སྨན་ཁང་སྡེ་རིམ་གཉིས་པ་ཅིག་ཡོད་པ་ལགས། ཏེ་ད་ཨ་ནི་འདི་ད་ང་བཅས་ཀྱིས་ད་ཡར་སེང་འབད་དེ་གིས་སྦེ་ཏེ་ང་བཅས་ཀྱིས་སྡེ་ཁྲི་10་འབད་མི་གི་སྨན་ཁང་ཅིག་རྐྱབ་པའི་བསྒང་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ཧེ་མ་འབད་བ་ཅིན་ང་བཅས་ཀྱི་དེ་ནང་ལུ་HS་གསུམ་དེ་ཅིག་ཡོད་མི་དེ་ལས་ཨེམ་བུ་ལེནསི་ཅིག་ཏེ་དེ་ནང་གི་སྦོ་ལོགས་ཁར་ཡོད་མི་གི་ཏེ་ད་རྒེད་འོག་དཔེ་འབད་བ་ཅིན་ཏེ་ལ་རྒྱ་རྒེད་འོག་གཙང་ཁ་རྒེད་འོག་ཁེ་བི་ས་རྒེད་འོག་ད་དེ་ལས་མར་གྲུ་བཞི་སྒང་རྒེད་འོག་སྦེ་ད་རྒེད་འོག་བཞི་དེ་ཅིག་ལུ་ཏེ་དེ་གི་ཕན་ལེགས་ཤོམ་སྦེ་ར་ཐོགས་ཚུགས་ཟེར་ཞུ་ནི་ལགས། ཏེ་སྨན་ཁང་གསརཔ་དེ་ནང་ན་ཧིང་ལས་སྒེར་གྱི་ཁག་འབག་ལས་སྡེ་ཅིག་གིས་རྐྱབ་ནི་འགོ་བཙུགས་ཏེ་སང་ཕོད་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་ཀྲིཤ་ན་ག་ལི་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་གླིང་མི་ཐང་ནང་ཡོད་པའི་ལག་རྩེད་བོ་ལི་བོལ་གྱི་རྩེད་ཐང་ནང་སྦེ་ཕོ་སྐྱེས་ཀྱི་Open Men's Challenge Cup ཟེར་མི་འགྲན་བསྡུར་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་ཁ་ཙ་རྩེད་འགྲན་ཉིནམ་དང་པའི་ནང་ལུ་བསྟན་སྲུང་དང་ཝན་ཌལསི་དང་རྩེད་འགྲན་གཉིས་པའི་གི་ནང་ལུ་Old Friends and V Spikers སྡེ་ཚན་ཚུ་གི་བར་ན་རྩེད་འགྲན་འབད་ཡི། དེ་ཁར་རྩེད་འགྲན་དང་པའི་ནང་ལས་བསྟན་སྲུང་དང་རྩེད་འགྲན་གཉིས་པའི་གི་ནང་ལས་V Spikers གིས་རྒྱལ་ཁ་ཐོབ་ནུག། ཏེ་འབྲུག་བོ་ལི་བོལ་ཚོགས་པ་གིས་སླབ་མི་ནང་ཉིནམ་དྲུག་གི་འགྲན་བསྡུར་དེ་ཡང་རྒྱལ་ཁབ་ནང་ལུ་བོ་ལི་བོལ་གྱི་རྩེདམོ་དར་ཁྱབ་བཏང་ནི་དང་རྩེད་རིགས་ལུ་བརྟེན་གཟུགས་ཁམས་འཕྲོད་བསྟེན་ཡར་དྲག་བཏང་ནི་གི་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། འགྲན་བསྡུར་དེ་ནང་བསྟན་སྲུང་དང་ཝན་ཌལསི་ཨོལཌ་ཕྲེནཌསི་དང་V Spikers དེ་ལས་འབྲུག་པོལ་སྡེ་ཚན་ལྔ་གིས་གྲལ་ཁར་གཏོགས་ནུག། གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་གཅིག་ཞུ་གེ། འབྲུག་མི་སེར་རྒྱུ་ནོར་གཞི་བཟུང་གིས་རྒྱལ་ཁབ་ནང་འཕྲུལ་རིག་བརྒྱུད་དེ་འོང་འབབ་བཟོ་ནི་གི་དོན་ལས་Cryptocurrency Mining ལས་སྡེ་དང་གཅིག་ཁར་མཉམ་འབྲེལ་འབད་ནི་སྦེ་གསལ་བསྒྲགས་འབད་ནུག། དུས་ཅི་གི་རྒྱལ་སྤྱིའི་གནས་ཚུལ་ཐོབ་དབང་ནང་ལུ་འབྲུག་རྒྱལ་ཁབ་འདི་གནས་རིམ་90་པ་ནང་ལུ་ཚུད་དེ་ཡོདཔ་སྦེ་བཀོད་ནུག། དར་དཀར་ན་རྫོང་ཁག་གྲུ་བཞི་སྒང་རྒེད་འོག་ནང་ལུ་ཉལ་ཁྲི་10་འབད་མི་སྨན་ཁང་རྐྱབ་པའི་བསྒང་ཡོད་མི་འདི་སང་ཕོད་མཇུག་བསྡུ་ཚུགས་པའི་གི་རེ་བ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རིས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་ཡང་སྐེམ་ནི་བཟུམ་ཅིག་ཡོདཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གྱི་སྐོར་ལས་གནས་ཚུལ་སྦེ་ལྷག་སྟེ་གི་སྦེ་ཕུལ་ཚར་ཡི། དུས་ཡུན་དུམ་གྲ་ཅིག་གི་རྒྱབ་ལས་ལས་སྡེ་ཁག་ལས་ལྷོད་པའི་གི་ཁྱབ་བསྒྲགས་ཚུ་གསན་ཚུགས། ཁྱབ་བསྒྲགས་ཚུ་གི་གྲས་ལས་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10་པ་དང་12་པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5་པའི་གི་སྤྱི་ཚེས་12་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt དང་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2326000་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབད་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མི་སྡེ་བདག་གི་ཚུ་ནང་གཡོག་སྤྲོད་ལས་སྡེ་ཚུ་གིས་ཕྱི་རྒྱལ་ལས་ཕར་ལཱ་གཡོག་ཡོད་པའི་སྐོར་ལས་གནས་ཚུལ་རྫུན་མ་ཚུ་ཁྱབ་སྤེལ་འབད་དེ་ཡོདཔ་ལས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་དེ་ལས་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབདཝ་དང་མ་འབདཝ་དེ་བཟུམ་སྦེ་ར་ལྷན་ཁག་ལས་གནང་བ་ཡོད་ག་མེད་ག་བརྟག་ཞིབ་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ལུ་ཀླད་ཀོར་2330787་དང་330788་ཡང་ན་གློག་འཕྲིན་ཁ་བྱང་tdawa@ moic.gov.bt ཡང་ན་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་དང་ཁྱབ་བསྒྲགས་དེ་ལས་གནམ་བཟང་ངན་གྱི་སྐོར་ལས་གནས་ཚུལ་སྦེ་ལྷག་སྟེ་གི་སྦེ་ཕུལ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་ཉན་གསན་གནང་། ལྟོ་གི་སྙན་ཆ་འདི་དང་གཅིག་ཁར་ནངས་པ་གནངས་ཚེ་ཞི་གསལ་ཉིནམ་གསུམ་གྱི་གཟའ་སྐར་བཟང་ངན་ཚུ་ལྷག་སྟེ་གི་སྦེ་ཕུལ་གེ། དང་པ་ར་ནངས་པ་ཆུ་ཡོས་ཟླཝ་གསུམ་པའི་གི་ཚེས་14། སྤྱི་ལོ་2023སྤྱི་ཟླ་ལྔ་པའི་གི་སྤྱི་ཚེས་4གཟའ་པ་སངས་སྐར་མ་ནག་པ། ཉིནམ་མེ་ཡོས། རྟེན་འབྲེལ་མ་རིག། འཕྲལ་སྦྱོར་ས་རླུང་འཕྲད་པ། ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་རྐྱངམ་ཅིག་མ་གཏོགས་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་དྲོ་པ་ཆུ་ཚོད་11ལས་ཕྱི་རུ་ཆུ་ཚོད་1ཚུན་དུས་ཚོད་བཟང་པོའི་ཁར་ལུ་བགེགས་ཀྱི་རྒྱུ་ལམ་འདི་ཤར་དང་ཕྱི་རུ་ཆུ་ཚོད་8དང་སྐར་མ་1ལས་བྱང་ཁ་ཐུག་ཕོགཔ་ཨིན་མས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། བུམ་པ་གང་བའི་ཆུ་འདི་ནུབ་དང་ཡར་འཕེལ་བྱང་ཁ་ཐུག་ཕོགཔ་ཨིན་མས། གནངས་ཚེ་ཆུ་ཡོས་ཟླཝ་གསུམ་པའི་གི་ཚེས་15སྤྱི་ལོ་2023སྤྱི་ཟླ་ལྔ་པའི་གི་སྤྱི་ཚེས་5གཟའ་སྤེནམ་སྐར་མ་ས་རི། ཉིནམ་ས་འབྲུག། རྟེན་འབྲེལ་དགའ་བཞི། འཕྲལ་སྦྱོར་ས་རླུང་འཕྲད་པ། ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཀླུ་མཆོད་ནི་ཀླུའི་བུམ་གཏེར་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་དྲོ་པ་ཆུ་ཚོད་9ལས་11ཚུན་ཚོད་དུས་ཚོད་བཟང་པོའི་ཁར་ལུ་བགེགས་ཀྱི་རྒྱུ་ལམ་འདི་བྱང་དང་ཕྱི་རུ་ཆུ་ཚོད་8དང་སྐར་མ་1ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉི་མ་ཆུ་ཚོད་12ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། བུམ་པ་གང་བའི་ཆུ་འདི་ནུབ་དང་ཡར་འཕེལ་བྱང་ཁ་ཐུག་ལུ་ཕོགཔ་ཨིན་མས། མཇུག་ར་ཞི་གསལ་ཆུ་ཡོས་ཟླཝ་གསུམ་པའི་གི་ཚེས་16སྤྱི་ལོ་2023སྤྱི་ཟླ་ལྔ་པའི་གི་སྤྱི་ཚེས་6གཟའ་ཉིམ་སྐར་མ་ས་ག། ཉིནམ་ལྕགས་སྦྲུལ། རྟེན་འབྲེལ་མིང་གཟུགས། འཕྲལ་སྦྱོར་མེ་ནི་འཕྲད་པ། ཉིནམ་འདི་ཁར་གཟའ་སྐར་འཕྲོད་སྦྱོར་བཟང་རུང་དུས་ཚོད་ངན་པ་གཉིས་ནང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དང་ཕྱག་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཉིནམ་འདི་ཁར་དྲོ་པ་ཆུ་ཚོད་6ལས་8ཚུན་དུས་ཚོད་བཟང་པོའི་ཁར་ལུ་བགེགས་ཀྱི་རྒྱུ་ལམ་འདི་ལྷོ་དང་ཕྱི་རུ་ཆུ་ཚོད་7དང་སྐར་མ་37ལས་བྱང་ཁ་ཐུག་ཕོགཔ་ཨིན་མས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། བུམ་པ་གང་བའི་ཆུ་འདི་ནུབ་དང་ཡར་འཕེལ་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་7དང་སྐར་མ་27ལྷགཔ་ཅིག་གོ་མ་ཁྲི་24ལྷགཔ་ཅིག་བརྡུང་སྟེ་གི་སྦེ་ཡོད། རྒྱང་བསྒྲགས་ཉན་གསན་མི་ག་ར་སྤྲོ་བ་འབྱུང་ནི་གི་དོན་ལུ་ཕུ་ཡི་ཤེལ་དཀར་བྲག་ལུ་གཉན་ཡ་མཚན་ཅན་ཅིག་འདུག་པ་ཟེར་མི་གི་གླུ་གཞས་སྤྲོ་བ་ཆེ་ཏོག་ཏོ་ཅིག་ཕུལ་དོ། ཐུགས་དགྱེས་པའི་སྒོ་ལས་ཉན་གསན་གནང་། ད་ལྟོ་གི་གླུ་གཞས་འདི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་6་དང་སྐར་མ་30་ཏིག་ཏིག་གོ་མ་ཁྲིད་ཆུ་ཚོད་7་དང་སྐར་མ་30་ཏིག་ཏིག་བརྡུང་སྟེ་སྦེ་ཡོད་ཟེར་ཞུ་ནི་ལགས། ད་ལྟོ་གི་ལས་རིམ་འདི་འབད་བ་ཅིན་སྒོ་ནོར་གྱི་ལས་རིམ་ཏེ་དེ་ནང་ལུ་སྒོ་ནོར་སེམས་ཅན་བདག་འཛིན་འཐབ་ཐངས་ཀྱི་སྲོལ་ལེ་ཤ་ཡོད་པའི་གི་གྲས་ལས་གཅིག་འདི་ཏེ་འོག་ཁང་ནང་ལུ་ནོར་བཞག་ནི་གི་སྲོལ་འདི་ཨིན་མས་ལགས། ཏེ་འོག་ཁང་ནང་བཞག་ནི་གི་སྲོལ་འདི་ལེགས་ཤོམ་ཡོད་རུང་ཏེ་དུས་ཀྱི་འགྱུར་བ་དང་བསྟུན་འགྱུར་བཅོས་འབད་དགོཔ་འདུག་ཟེར་ཞུ་ནི། ཏེ་དེ་ཡང་སྒོ་ནོར་སེམས་ཅན་འོག་ཁང་ནང་བཞག་པ་ཅིན་ཏེ་དེ་ནང་ལུ་སེམས་ཅན་དང་འབྲེལ་བའི་གི་ནད་གཞི་ཐོབ་ནི་གི་ཉེན་ཁ་ཡོད་ནི་དང་གཟུགས་ཁམས་དང་ཏེ་སེམས་ཁམས་གཉིས་ལུ་གནོད་པ་འདུག་ཟེར་ཨིན་མས་ལགས། ཏེ་དེ་འབད་ནི་འདི་གིས་སྲོལ་འདི་འགྱུར་བཅོས་འབད་ཚུགས་པ་ཅིན་ཕན་པ་ག་དེ་སྦེ་ར་ཡོད་ག་དེ་གི་སྐོར་ལས་སྦེ་ཏེ་འཁྲབ་སྟོན་གྱི་ཐོག་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་གསན་ཚུགས་ལགས། སོ་ས་གནས་ཁག་ལས་ཕར་རྒྱང་བསྒྲགས་ཉན་གསན་མི་ག་ར་ལུ་ཏེ་སྒོ་ནོར་གྱི་ལས་རིམ་བཟོ་སྟེ་ཕུལ་མི་ཟླ་བ་ཚེ་རིང་ང་གིས་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ད་རེས་སྒོ་ནོར་གྱི་དོན་ཚན་འདི་འབད་བ་ཅིན་ཏེ་ང་བཅས་གཡུས་སྒོ་ནང་ལས་ཕར་ཏེ་ནོར་སེམས་ཅན་གསོ་སྐྱོང་འབད་མི་གི་ལུགས་སྲོལ་ཏེ་དཔེར་ན་བཟུམ་ཅིག་འབད་བ་ཅིན་ཏེ་ལ་ལུ་ཅིག་གིས་ནོར་འོག་ཁང་ནང་བཞག་པའི་གི་སྲོལ་འདུག། ཏེ་ནོར་འོག་ཁང་ནང་བཞག་མི་གི་སྲོལ་འདི་གིས་ཏེ་ང་བཅས་ར་གཟུགས་ཁམས་དང་འཕྲོད་བསྟེན་གཉིས་ཆ་ལུ་ཏེ་གནོད་པ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་ཏེ་འཁྲབ་སྟོན་ཅིག་བཟོ་ཡོད་མི་འདི་ཉན་གསན་ཚུགས་ཟེར་ཞུ་ནི། ཝའི་ཨཔ་ཁོ་རེ་ཟཝ་ཟ་གེ་ཤོག་ས། ཧེ་བཏུབ་བཏུབ། འོང་དོ་འོང་དོ། ཏེ་ག་ལས་ནོར་བུ་གཞན་དང་ར་ཕུལ་མ་ཚུགསཔ་འདྲ་མེན་ན་ད་ལྟོ་འདི། ཁ་ལ་ཆུ་བ་ཡར་སོ་རོ། དྲོ་པ་ལས་ག་ཅི་སླབ་ཨིན་ན་མ་ཤེས། ཨེ་ངེ་གི་ལྟ་ཤོག་ཟ་བ་སོ་སོ་འདུག་གོ། ཏེ་ཨའི་གིས་ཟཝ་སོ་སོ་ནུག་ཟེར་སླབ་སྡོད་པ་གིས་མི་བཏུབ་པས། ཏེ་བང་ཀུ་ལྷ་ས་ལས་ལོག་རུང་ཁྱོད་གཞན་དང་ར་ཕུལ་མ་ཚུགས་པས་ཏེ་སྨོ་ཤིག་ད་ལྟོ་འདི། ཨ་ཕོ། ད་ལྟོ་ཚུན་ཚོད་སློབ་གྲྭ་ནང་སྡོད་ནི་འདི་དེ་མེན་ན་གཉིད་ཨ་ཙི་ཐལ་སོཔ་མས། ཤ་ད་ཁོ་རེ་ཁྱེད་ནི་གི་ལོ་རྒྱུས་དེ་ཡང་ཁྱེད་ཀྱིས་བཟོ་ནི་མིན་འདུག། དེ་བ་འདི་ཇ་བླུག་ད། ཨ་ཕོ། ལོ་དམ་ཕྱིར་དེ་ཡོད་མེན་ན། ཙའི་དྲིམ་གྱིས་གཉིད་ལོག་ར་མ་ཚུགས་ཟེར་ཁོ་རེ། ཨེ་ཨིནམ་འོང་ནི་མས། ཨ་ནི་འབད་ནི་འདི་གིས་ཁྱོད་ཉིནམ་ཤར་ག་ར་ལོང་མ་ཚུགས་འདི་འདི་འདྲ་ཡོདཔ་དེ། ཨ་མེན་ས་ཨ་ཕ། ནོར་འོག་ཁང་ནང་བཞག་ནི་འདི་གིས་དྲིམ་ན་མེན་ཏེ། ང་ད་ནོར་གྱི་བྱང་ས་འདི་སོ་སོ་ཅིག་སྦེ་བསྟེན་པ་ཅིན་དྲག་ནི་མེན་མེན་ན་ཨ་ཕ་དང་ཨའི། ནོར་གྱི་བྱང་ས་ཕྱི་ཁར་སྤོ་བ་ཅིན་འདི་དེ་ལས་འདི་ག་ར་དཀའ་ངལ་ཨིན་ཏེ། ཅིག་དཀའ་ངལ་འོང་ནི་ཨིན། ནོར་གྱི་བྱང་ས་ཕྱི་ཁར་བསྟེན་གེ་བཏུབ་ག། ཁྱོད་ག་ཅི་ཤེས་ནི་ད་ལྟོ་འདི་གི་སྐོར་ལས། ནོར་ཕྱི་ཁར་བསྟེན་པ་ཅིན་ཕྱག་བཀལ་ནི་དེ་ལས་རི་དྭགས་སེམས་ཅན་ཚུ་ལས་བདག་འཛིན་འབད་ནི་ག་ར་ལཱ་ཁག་ཨིན། དེ་བ་འདི་འོག་ཁང་ནང་ར་བཞག་དཔ་དྲག་སྨོ་ཨམ་ཁོ་རེ། ཨིན་ནོར་བུ། ད་ལྟོ་ཨ་པ་གིས་སླབ་དོ་བཟུམ་སྦེ་ར་ཨིན། མི་ལ་མིན་འདུག་ས་ནོར་གྱི་བྱང་ས་ཕྱི་ཁར་བསྟེན་ད་པ་ཅིན་ཉམ་ཐག་ག་གིས་རྐྱབ་ནི་སྨོ། ཨམ་བ་མོ། ཝའི་ཨམ་བ་མོ་ཟེར། མི་ཡང་མེདཔ་འདྲས་སྨོ། ནོར་བུ་སྒོ་རྡུང་སྟེ་མེན་ན། སོང་། སྒོ་ཕྱེ་སོང་། ཝའི་ཨ་ཞང་ཚོགས་པ་ཨིན་མས་ཏེ། ནོར་བུ་ཡང་མཐོང་ནུག་ཏེ། ཨེ་སྒོ་བ་ག་ཅི་དགོ་ནི་ཏེ། རོགས་བཟའ་ཚང་ཚུ་ཟཝ་ཟ་བའི་སྐབས་མེན་པ་ཏེ། ཨེ་བཞུགས་བཞུགས་ཝའི་ཚོགས་པ། ང་བཅས་ཟཝ་ཟ་བའི་སྒང་ར་ཨིན། ཨོམ་ཏེ་ཨཔ་ཚོགས་པ་ལུ་ཟཝ་བླུག་དྲང་ཤིག་ཝའི། ཨ་མི་ཞུ་མི་ཞུ། ང་ད་ཅི་ལས་ཟ་ད་ཡི། དེ་བ་འདི་ཇ་ཅིག་བླུག་ད་ཨམ་བ་མོ། བཞེས་ས་ཚོགས་པ། ང་ཕོཝ་རྒྱས་པ་བཀྱེས་ཏེ་ར་ཡོད། དེ་བ་འདི་ཇ་ཅིག་འཐུང་ད་གེ། ཏེ་ག་དེམ་ཅིག་སྦེ་འཐུང་ཡི་ཨཔ་ཚོགས་པ། ཨ་ནཱ་ད་ཅི་སླབ་པར་འོང་མི། ད་ག་ཅིའི་སྐོར་ལས་ཨིན་ན་སྨོ་ཨ་ཞང་ཚོགས་པ། ནངས་པ་གསོ་བའི་ཁ་ཐུག་ལས་སྒོ་ནོར་སེམས་ཅན་དང་འབྲེལ་བའི་བརྡ་སྤྲོད་ཅིག་སྤྲོད་པར་འོང་ནི་ལོ། ཨེ་ང་ནངས་པ་གཞུང་ལས་ལྟོ་ཕོགས་ཅིག་ཡོདཔ་འདྲས་ཟེར་མནོ་ཡི། ཨའོ་དུས་ཚོད་མིན་འདུག་ཟེར་སླབ་པ་ཅིན་འདི་གཞུང་གི་བརྡ་སྤྲོད་འདི་ཡང་རྫོགས་ནི་ར་མིན་འདུག། གཞན་ཁ་པར་ཧོང་ནི་རན་ཆེ་ས། ག་ཅི་ར་ཨིན་རུང་ནངས་པ་འཛོམས་འདུ་ནང་ཤོག་སྨ་རེ། ང་ཨཔ་གངས་ཆུ་དང་ཨམ་ནག་ལེམ་ལུ་ཡང་ད་སླབ་དགོཔ་ལེ་ཤ་ར་ཡོད། ཡར་སོང་མས། ཨེ་ཡ་ཡ་ཚོགས་པ། ནོར་བུ་ང་བཅས་གཉིས་འགྱོ་གེ་མེན་ན། ད་རེས་ཕར་སྦོ་ལོགས་རྒྱབ་ཀྱི་ཞིང་འདི་ཡང་ཁ་པར་ཧོ་དགོ་པས། ཨེ་བཏུབ་བཏུབ་ཨ་པ། འགྱོ་ནི་ར་མས། ཨའི། ཧུབ་ཆ་ཅིག་བཅའ་སྟེ་རྐྱབ་སྨ་རེ། ང་ད་རེས་ནཱ་རྨོ་དགོ་པས་ས། ནོར་བུ་ཏེ་ནངས་པ་འཛོམས་འདུ་ཤུལ་ཡར་སོང་སྨ་རེ། ཨ་པ་ཨ་ནི་འདི་ཁྱོད་ར་དྲག་འོང་མེན་ན། སྒོ་ནོར་སེམས་ཅན་གྱི་སྐོར་ལས་ཨིན་མས་ཏེ། ཨེ་ཨིན་ན། སོང་ཟེར་སླབ་ད་མ་འགྱོ་ཏེ་ང་ར་འགྱོ་ནི་ར་མས། ཡ་ང་ཡར་སོང་མས་ཝའི། ད་རིས་ག་ཅི་ར་གསུང་ག་མ་ཤེས་ད་མར་འཛོམས་འདུ་ནང་ལུ། ཡ་ལགས་སོ། ད་ད་རིས་ཁྱེད་མི་སེར་ག་ར་ཏེ་ང་བཅས་ཀྱིས་ཞུ་བཞིན་དུ་ཏེ་དུས་ཚོད་མི་རེ་དུས་ཚོད་བཏོན་སྦེ་ཏེ་བྱོན་གནང་མི་འདི་ལུ་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི། ཏེ་ང་བཅས་གསོ་བ་ཡང་ད་རིས་འོང་དགོ་མི་རྒྱུ་མཚན་འདི་ཏེ་རོགས་གཞུང་གི་ཁ་ཐུག་ལས་ཏེ་མི་སེར་ཚུ་ལུ་ཏེ་ནོར་སེམས་ཅན་འདི་ཚུ་འོག་ཁང་ནང་བཞགཔ་ད་ལུ་འདི་དང་བསྟུན་མི་གི་གདོང་ལེན་དང་དཀའ་ངལ་ཏེ་གནོད་པ་འདི་ཚུ་ག་ཅི་ར་ཡོདཔ་ཨིན་ན་གི་སྐོར་ལས་ཏེ་ཁྱེད་མི་སེར་ཚུ་ལུ་ཏེ་བརྡ་སྤྲོད་ཅིག་སྤེལ་སོང་ཟེར་སླབ་ནི་འདི་གིས་ཏེ་ང་བཅས་ད་རིས་དོན་རྐང་བཙུགས་ཏེ་གིས་སྦེ་ཏེ་ཁྱེད་མི་སེར་ཚུ་དང་གཅིག་ཁར་མཇལ་འོང་ཡི་ཟེར་ཞུ་ནི། ཏེ་ད་ད་རིས་ཁྱེད་མི་སེར་ཆ་ཁྱབ་ཀྱིས་འབད་དེ་འབད་ཟེར་ཅི་རུང་ཏེ་མ་པ་ནོར་སེམས་ཅན་འོག་ཁང་ནང་བཞག་ནི་འདི་ཏེ་རོགས་དང་ཕུ་གི་ལུགས་སྲོལ་ཅིག་ཨིན་པས། ཏེ་ལུགས་སྲོལ་འདི་བདག་འཛིན་འབད་དགོཔ་འདི་ཁག་ཆེ། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་འདི་ཕྱུགཔོ་ཅིག་ཨིན། ཏེ་ཕྱུགཔོ་ཅིག་ཨིན་མི་ནང་ལས་ཏེ་ལུགས་སྲོལ་དང་ལམ་སྲོལ་མང་སུ་ཅིག་ཡོད་པའི་གི་རྒྱལ་ཁབ་ཅིག་སྦེ་ཆ་བཞག་པས། ཨ་ནི་འབད་ནི་འདི་གིས་ཏེ་བདག་འཛིན་འབད་དགོཔ་འདི་ཏེ་ག་ཅི་འདི་ཁག་ཆེ་ཟེར་ཞུ་ནི། དེ་འབདཝ་ད་ལུ་ཏེ་དུས་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་ནོར་སེམས་ཅན་དང་འབྲེལ་བའི་གི་ཏེ་ནད་གཞི་ལེ་ཤ་འདུག། དཀའ་ངལ་ལེ་ཤ་འདུག། སྡུག་བསྔལ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ད་དཔེར་ན་བཟུམ་ཅིག་ཞུཝ་འདྲཝ་ཅིག་འབད་བ་ཅིན་ཏེ་ནོར་འདི་འོག་ཁང་ནང་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མཐའ་འཁོར་ནང་ལུ་ཏེ་ནོར་སེམས་ཅན་དང་འབྲེལ་བའི་དཀའ་ངལ་དཔེར་ན་འབད་བ་ཅིན་ནོར་སེམས་ཅན་ལས་བརྟེན་ཏེ་ཁྱིམ་ནང་གྱང་ནག་འོང་ནི་གནམ་མེད་ས་མེད་མང་སུ་ཅིག་སྦེ་ཡོད་པས་ལགས། ཀ་ལ་ཟམ་ཚུ་ནང་ལས་ཕར་ཏེ་གྱང་ནག་འདི་ཚུ་ཆགས། དེ་ལས་གྱང་ནག་ལས་བརྟེན་མི་གི་ནད་གཞི་འདི་ཚུ་ཏེ་ཀ་ལ་ཟམ་ནང་སྐྱེ། ཀ་ལ་ཟམ་འདི་ང་བཅས་ཆུ་ལེགས་ཤོམ་སྦེ་ག་ནི་མ་འཁྱུ་བར་ཏེ་བརྟག་དཔྱད་མེད་པར་ཏེ་ལྟོ་འདི་ཚུ་འབད་འབད་བ་ཅིན་ཏེ་དེ་ལས་ནད་གཞི་ཟེར་མི་ཨ་ནི་སྦེ་ཐོབ་མས། ད་གཉིས་པ་ལུ་འབད་བ་ཅིན་ནོར་གྱི་ཨ་ཝ་ལས་བརྟེན་མི་གི་ད་དཔེར་ན་འབད་བ་ཅིན་ཟས་ནོརམ་བཟུམ་ཅིག་འོང་མས་སྨོ་ཤིག་ལགས། ད་ཟས་ནོརམ་གྱི་ནད་གཞི་འདི་ག་དེམ་ཅིག་སྡུག་དྲགས་ཨིན་ན་ཏེ་ང་གིས་ནཱ་ལོགས་སུ་ཅིག་སྦེ་ཞུ་དགོཔ་མིན་ནུག། ཁྱེད་ག་ར་གིས་མཁྱེན་ས་དང་གཟིགས་ས་ཅིག་ཨིན། ཏེ་གནས་ཚུལ་ནང་ལས་ཕར་འབད་དེ་འབད་ཟེར་རུང་ཟས་ནོརམ་ལས་བརྟེན་མི་གི་གདོང་ལེན་ལེ་ཤ་ཅིག་བྱུང་བྱུངམ་ཨིན་སྨོ་ཤིག། ད་ཨ་ནི་ཚུ་ག་ར་ནོར་གྱི་ཨ་ཝ་ཏེ་མཐའ་འཁོར་ཧིང་སངས་ས་མ་བཞགཔ་ད་ཐོནམ་མས། ད་ཨ་ནི་འབད་ནི་འདི་གིས་ཏེ་མི་ཚུ་གིས་ཏེ་ནོར་འོག་ཁང་ནང་ལས་ཕྱིར་བཏོན་གནང་ཟེར་སླབ་མི་འདི་ཏེ་རྒྱུ་མཚན་ཅིག་ཨ་ནི་ཟེར་ཞུ་ནི། ད་རྒྱུ་མཚན་གཉིས་པ་འདི་ད་མ་པ་ལཱ་ཁག་སྦེ་ཁྱེད་ནཱ་འོང་སྟེ་གིས་སྦེ་རོགས་མི་སེར་འདི་ཚུ་ཏེ་ནོར་འོག་ཁང་ནང་བཞག་མི་གི་སྲོལ་འདི་ཏེ་མེདཔ་བཏངམ་འོངམ་བཟུམ་ཅིག་སྦེ་ང་ར་གིས་ཏེ་ཨ་ནི་སྦེ་ཚོརཝ་མས། ཏེ་ག་ཅི་སྦེ་ཚོརཝ་སྨོ་ཟེར་བ་ཅིན་ཏེ་རོགས་ཁྱེད་ནོར་སེམས་ཅན་འདི་ཚུ་འོག་ཁང་ནང་བཞགཔ་ད་ལུ་ཏེ་རི་དྭགས་སེམས་ཅན་ལས་ཚུར་ནི་ལུ་ཡང་ཁེ་ཕན་འདུག། དེ་མ་ཚད་རྩྭ་དང་ཆུ་ག་ཅི་ར་ཆག་ག་ཅི་ར་བྱིན་ཏེ་ར་འབད་ཟེར་ཅི་རུང་ཁྱེད་ལུ་གནམ་མེད་ས་མེད་དུས་ཚོད་མ་འགོར་བར་གནམ་མེད་ས་མེད་ཕན་རླབས་སྦོམ་འདུག་པ། ད་ཨ་ནི་འབད་ནི་འདི་གིས་རོགས་ཁྱེད་ལུ་སྟབས་བདེ་ཏོག་ཏོ་འདུག། དེ་འབདཝ་ད་སྟབས་བདེ་ཏོག་ཏོ་འདི་ར་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཏེ་ནོར་ལས་བརྟེན་མི་གི་ནད་གཞི་འདི་ཏེ་ང་བཅས་ཀྱི་སེམས་ཁར་དྲན་དགོཔ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ད་ཁྱེད་མི་སེར་ཆ་ཁྱབ་ཀྱིས་འབད་ཚུགསཔ་འདྲཝ་ཅིག་ཡོད་པ་ཅིན་ཏེ་ནོར་སེམས་ཅན་འདི་ད་ཁྱེད་ར་གི་ཁྱིམ་གྱི་འོག་ཐོག་འོག་ཁང་ཟེར་སླབ་པས་སྨོ་ལགས། ད་ཨ་ནཱ་བཞག་ནི་མེན་པར་ཏེ་ཕྱིར་བཏོན་ཏེ་གིས་སྦེ་ནོར་གྱི་གྱང་ཚུ་འདི་ཡང་ཅིན་ཨ་རི་ནང་ཡང་ཅིན་ཁྱིམ་གྱི་ཟུར་ཁར་ཏེ་ལེགས་ཤོམ་ཅིག་བཟོ་བཞག་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁྱེད་ར་གཟུགས་ཁམས་དང་འཕྲོད་བསྟེན་གཉིས་ཆ་ལུ་གནམ་མེད་ས་མེད་ཁེ་ཕན་ཡོད། ད་ཨ་ནི་འབད་ནི་འདི་གིས་ཏེ་ང་བཅས་དོན་རྐང་ཚུ་འདི་ར་ཏེ་ཨ་ནི་གོ་བརྡ་སྤྲོད་འདི་ཁྱེད་ལུ་བཤད་པར་འོང་ཡི། ཏེ་ཁྱེད་ཀྱིས་འབད་དེ་འབད་ཟེར་ཅི་རུང་ཏེ་ཁྱེད་ར་ཏེ་ལཱ་འདི་ཚུ་ལེ་ཤ་ར་འདུག་ལགས། ལཱ་སྐོར་འདི་ཚུ་ཡང་ལེ་ཤ་ར་ཙམ་ཙམ་འོང་། ཨིན་དེ་ར་འབད་ཟེར་ཅི་རུང་ཏེ་དུས་ཚོད་བཏོན་སྦེ་ཏེ་ད་རིས་ང་བཅས་ཀྱི་བརྡ་སྤྲོད་འདི་ནང་འོང་མི་འདི་ལུ་ཏེ་ག་ཅི་ཏེ་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་མཇུག་ར་ད་ཁྱེད་མི་སེར་ཚུ་ལུ་ཞུ་དགོཔ་འདི་ར་ཏེ་ནོར་སེམས་ཅན་འདི་འོག་ཁང་ནང་བཞག་དཔ་འདྲཝ་ཅིག་འབད་བ་ཅིན་སེམས་ཅན་ལས་བརྟེན་མི་གི་ནད་གཞི་ང་ད་ལྟོ་ཞུ་མི་རྐྱངམ་ཅིག་མིན་འདུག། དོ་རུང་དེ་བ་ལྷག་པའི་ལེ་ཤ་ཡོད། ད་ཨ་ནི་ཚུ་ཞུ་བ་ཅིན་དུས་ཚོད་ཀྱིས་མི་ལང་མས། ཨ་ནི་འབད་ནི་འདི་ང་གནད་དོན་ཁག་ཆེ་མི་འདི་ཚུ་ཏེ་ད་ལྟོ་ཁྱེད་ལུ་དཔེ་སྦེ་ཞུ་ཡི། ཏེ་ཨ་ནི་ཚུ་སེམས་ཁར་བཞག་ཞིནམ་ལས་ཏེ་ནོར་སེམས་ཅན་འདི་ཚུ་རང་གི་འོག་ཁང་ནང་མ་བཞག་པར་ཡང་ཅིན་ཁྱིམ་གྱི་ཟུར་ཁར་ཡང་ཅིན་ཨ་རི་ནང་བཞག་སྟེ་བཀའ་དྲིན་བསྐྱང་གནང་ཟེར་ཨིན་ཞུ་ནི་ཨིན། ཡ་ག་ཅི་འབད་དོ་སྨོ། ཨཔ་འདི་གདོང་ཡང་དྲག་སྟེ་འོང་སྐྱེ་ས་ར་མེད་ས། ཨའོ་ཝའི་མེད་སྨ་རེ། ད་རིས་ལོ་རྒྱུས་སླབ་མ་སླབ་ར་མེད། ཁོ་རེ་འཛོམས་ནི་ཨིན་ཟེར་ར་རྐྱབ་སྦེ། ཡར་ལྷོདཔ་ད་སྒོ་ནོར་སེམས་ཅན་ཚུ་འོག་ཁང་ནང་བཞག་ནི་འདི་གིས་གཟུགས་ཁམས་དང་སེམས་ཁམས་གཉིས་ཆ་ར་ལུ་གནོད་པ་ཨིན་ལོ། ང་དེ་མི་ལཱ་འོང་། ཨ་ནི་ཟེར་ཨ་པ། ང་གིས་སླབ་མི་འདི་ཨིན་མས་ཏེ་སྨོ་ཤིག། མ་པ་གནོད་པ་འདི་སྦོམ་སྦེ་ར་ཡོད་མས་ཨ་པ་ད་ཡི། རོགས་ཁྱིམ་ཚང་ཚུ་ཡང་ཕྱི་ཁར་སྤོ་བ་ཅིན་རང་ཡང་སྤོ་ར་སྤོ་དགོ་ཏེ་སྨོ་ཤིག་ཨཔ་ཁོ་རེ། ད་སྤོ་དགོ་མེན་ན། ཏེ་ཐབས་ར་མིན་ནུག། ཏེ་མ་པ་གྲོང་གསེབ་ཀྱི་སྲུང་མི་འདི་ཡང་ཆ་ཅིག་སྦོམ་སྦེ་ར་འདུག་རུང་། ལགས་སོ་ལགས། ཏེ་ད་ང་བཅས་ར་ག་ར་འབད་དེ་འབད་ཟེར་ཅི་རུང་ཏེ་ནོར་སེམས་ཅན་འདི་ཏེ་འོག་ཁང་ནང་བཞག་པ་ཅིན་ཏེ་དེ་ལས་བརྟེན་མི་གི་དཀའ་ངལ་དང་གདོང་ལེན་དེ་ལས་གནོད་པ་ག་དེ་སྦེ་ཡོདཔ་ཨིན་ན་ཏེ་ད་རེས་འཁྲབ་སྟོན་ནང་ལུ་ཆུ་དྭངས་པ་ཉ་གསལ་སྦེ་ཡོད་མི་འདི་གིས་ཏེ་རྒྱང་བསྒྲགས་ཉན་གསན་མི་ག་ར་ལུ་ཏེ་ཕན་ཐོགས་སྦོམ་བྱུང་བྱུངམ་འོང་ཟེར་མནོ་བའི་རེ་བ་ཡོད་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ལུ་རྒྱང་བསྒྲགས་ཉན་གསན་མི་ཡོངས་ལུ་ག་ཅི་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་ཤུལ་མ་སྒོ་ནོར་གྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ལོག་སྟེ་ར་གཟུགས་བཟང་སྦེ་མཇལ་གེ་ཟེར་ཞུ་ནི་ཨིན། ད་ལྟོ་སྒོ་ནོར་གྱི་ལས་རིམ་ནང་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་སྒོ་ནོར་སེམས་ཅན་བདག་འཛིན་འཐབ་ནི་གི་སྲོལ་ལེ་ཤ་ཡོད་པའི་གི་གྲས་ལས་གཅིག་འདི་ཏེ་ནོར་འོག་ཁང་ནང་ལུ་བཞག་ནི་གི་སྲོལ་འདི་ཨིན་མས་ལགས། ཏེ་ནོར་འོག་ཁང་ནང་ལུ་བཞག་པའི་གི་སྲོལ་འདི་འབད་བ་ཅིན་ལེགས་ཤོམ་ཡོད་དེ་འབད་ཞུ་རུང་ཏེ་དུས་ཀྱི་འགྱུར་བ་དང་བསྟུན་ཏེ་གིས་སྦེ་བསྒྱུར་བཅོས་འབད་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི་ལགས། ཏེ་དེ་ཡང་སྒོ་ནོར་སེམས་ཅན་འོག་ཁང་ནང་ལུ་བཞག་མི་འདི་གིས་ཏེ་སེམས་ཅན་དང་འབྲེལ་བའི་གི་ནད་གཞི་ཐོབ་ནི་གི་ཉེན་ཁ་ཡོདཔ་དང་བསྟུན་ཏེ་གིས་སྦེ་ཏེ་སེམས་ཁམས་དང་གཟུགས་ཁམས་ལུ་ཏེ་གནོད་པ་སྦོམ་འདུག་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་སྲོལ་འདི་བསྒྱུར་བཅོས་འབད་ཚུགས་པ་ཅིན་ཕན་པ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་སྦེ་འཁྲབ་སྟོན་གྱི་ཐོག་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་ཕུལ་ཚར་ཡི་ཟེར་ཞུ་ནི། ཏེ་ལས་རིམ་འདི་གིས་ཕན་ཐོགས་ཐོགསཔ་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་དང་། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་7་དང་སྐར་མ་41་ལྷགཔ་ཅིག་འདུག་སྟེ་གིས་སྦེ་ཡོད། ཆུ་ཚོད་8་ཀྱི་གནས་ཚུལ་དང་ཁྱབ་བསྒྲགས་ཏེ་རན་པ་ལུ་དོ་རུང་དུས་ཡུན་དུམ་གྲ་ཅིག་འདུག། དེ་གི་ནང་འཁོད་ཐུགས་སྤྲོ་བའི་གི་གླུ་གཞས་དང་ལས་རིམ་འདི་ཚུ་འཕྲོ་མཐུད་དེ་གིས་སྦེ་ཉན་ཟེར་ན། ཏེ་ད་ལྟོ་གི་གླུ་གཞས་འདི་འབད་བ་ཅིན་ཨ་ཞེ་གདུང་ས་གསལ་སྒྲོན་ཟེར་མི་གི་གླུ་གཞས་པདྨ་ལྷམོ་གི་སྐད་ཀྱི་ཐོག་ལས་སྦེ་ཕུལ་དོ་ཟེར་ཞུ་ནི། ཐུགས་དགྱེས་པའི་སྒོ་ལས་ཉན་ཟེར་ན། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་7དང་སྐར་མ་53ལྷགཔ་ཅིག་ཐོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་རེས་ཆུ་ཚོད་8ཀྱི་གནས་ཚུལ་འདི་རིམ་པ་བདུན་སྐར་མ་7དེ་ཅིག་འདུག། དེ་གི་ནང་གི་སྙན་ཐོ་སྐལ་པ་བཟང་སོ་ཟེར་མི་གི་གླུ་གཞས་སངས་རྒྱས་དབངམོ་གི་སྐད་ཀྱི་ཐོག་ལས་སྦེ་ཕུལ་དོ། ཐུགས་དགྱེས་པའི་སྒོ་ལས་སྙན་གསན་གནང་། ཡང་བསྐྱར་དུ་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནམ་གྱི་ཆོས་སྒྲོན་གྱིས་ཆུ་ཚོད་8ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་མི་སེར་རྒྱུ་ནོར་གཞི་བཟུང་གིས་རྒྱལ་ཁབ་ནང་འཕྲུལ་རིག་བརྒྱུད་དེ་འོང་འབབ་བཟོ་ནི་གི་དོན་ལས་ཀྲིབ་ཊོ་ཀ་རེན་སི་མའི་ནིང་ལས་སྡེ་དང་གཅིག་ཁར་མཉམ་འབྲེལ་འབད་ནི་སྦེ་གསལ་བསྒྲགས་འབད་ནུག། དུས་ཅི་གི་རྒྱལ་སྤྱིའི་གནས་ཚུལ་ཐོབ་དབང་ནང་ལུ་འབྲུག་རྒྱལ་ཁབ་འདི་གནས་རིམ་90པ་ནང་ལུ་ཚུད་དེ་ཡོདཔ་སྦེ་བཀོད་ནུག། དར་དཀར་ན་རྫོང་ཁག་གྲུ་བཞི་སྒང་རྒེད་འོག་ནང་ལུ་ཉལ་ཁྲི་10འབད་མི་སྨན་ཁང་རྐྱབ་པའི་བསྒང་ཡོད་མི་འདི་སང་ཕོད་མཇུག་བསྡུ་ཚུགས་པའི་གི་རེ་བ་འདུག། ད་གནས་ཚུལ་ཁ་གསལ། འབྲུག་མི་སེར་རྒྱུ་ནོར་གཞི་བཟུང་གིས་ད་རེས་རྒྱལ་ཁབ་ནང་ཌི་ཇི་ཊལ་ཨེ་སེཊ་ཟེར་མི་འཕྲུལ་རིག་བརྒྱུད་དེ་ཏི་རུ་བཟོ་ནི་གི་དོན་ལས་བིཊ་ཊིར་ཊེཀ་ནོ་ལོ་ཇིས་གུ་རུབ་ཟེར་མི་ཀྲིབ་ཊོ་ཀ་རེན་སི་མའི་ནིང་ལས་སྡེ་དང་གཅིག་ཁར་མཉམ་འབྲེལ་འབད་ནི་སྦེ་གསལ་བསྒྲགས་འབད་ནུག། ཏེ་མཉམ་འབྲེལ་གྱི་གནས་ཚུལ་གསར་བཏོན་ཅིག་བཏོན་ཡོད་མི་དང་འཁྲིལ་ཏེ་དེ་སྦེ་མཉམ་འབྲེལ་འབད་མི་དེ་གིས་བཟོ་རིག་ལས་འགོ་བཙུགས་ཏེ་གི་སྦེ་ལས་འགུལ་འཛིན་སྐྱོང་དང་ལྟ་རྟོག་དེ་ལས་གཞན་མི་རྒྱབ་སྐྱོར་གྱི་ལས་རོགསཔ་ཚུ་བརྩིས་ཏེ་རྒྱལ་ཁབ་ནང་ལཱ་གཡོག་གི་གོ་སྐབས་ཚུ་བཟོ་ནི་ནང་ཕན་ཐོགས་པའི་རེ་བ་ཡོད་ཟེར་ཨིན་མས། དེ་བཟུམ་སྦེ་དཔལ་འབྱོར་གྱི་ལས་རིམ་ནང་ཕྱི་དངུལ་གྱི་འོང་འབབ་ཚུ་བཟོ་ནི་ནང་ཕན་ཐོགས་འོང་ཟེར་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་བཀོད་མི་ནང་དེ་བཟུམ་གྱི་མཉམ་འབྲེལ་འབད་མི་དེ་གིས་འཛམ་གླིང་གསར་གཏོད་ཀྱི་ཐད་ཁར་མ་རྩ་གཞི་བཙུགས་ཚུ་ཡུན་བརྟན་སྦེ་བཞག་ནི་ནང་ལྷན་ཐབས་འབད་ཚུགས་ཟེར་བཤད་ཅི། ད་རུང་གནས་ཚུལ་གསར་བཏོན་དང་འཁྲིལ་བ་ཅིན་འབྲུག་མི་སེར་རྒྱུ་ནོར་གཞི་བཟུང་དང་བིཊ་ཊིར་ལས་སྡེ་གི་མཉམ་འབྲེལ་གྱི་ལས་འགུལ་དེ་ཡང་ཡུ་ཨེསི་ཌོ་ལར་ས་ཡ་500མ་རྩ་གཞི་བཙུགས་ཀྱི་ལས་འགུལ་ཨིན་མས། ལས་འགུལ་དེ་ཡང་ད་རེས་ཀྱི་ཟླ་མཇུག་ཁ་ལས་འགོ་བཙུགས་ཚུགས་པའི་གི་རེ་བ་ཡོདཔ་ད་དེ་ཡང་རྒྱལ་སྤྱི་གི་མི་སྡེ་ཚུ་གིས་ཡང་མ་རྩ་གཞི་བཙུགས་འབད་བའི་གི་རེ་བ་འདུག། ཏེ་བིཊ་ཊིར་ལས་སྡེ་གི་ཡིག་ཚང་ལྟེ་བ་འདི་སིང་ག་པོར་ལུ་ཡོདཔ་ད་ལས་སྡེ་འདི་གི་མའི་ནིང་ཌེ་ཊ་གི་ལྟེ་བ་འདི་ཡུ་ཨེསི་དང་ནོར་ཝེ་ལུ་ཡོདཔ་ཨིན་མས། ཧཱ་ས་མར་རྒེད་འོག་ནོར་བུ་སྒང་ལུ་ན་གཞོན་སྡེ་ཚན་ཅིག་གིས་ཁོང་རའི་འཚོ་བ་སྐྱོང་ནི་གི་དོན་ལས་གཡུས་ཁ་ར་སྡོད་དེ་སོ་ནམ་གྱི་ལཱ་འབད་ནི་སྦེ་ཐག་བཅད་ནུག། ཏེ་ད་རེས་ན་ཆུང་སོ་ནམ་སྡེ་ཚན་གྱིས་ལཱ་རྩ་འགེངས་ཏེ་འབད་དེ་ཁོང་གི་ལཱ་འདི་གྲུབ་འབྲས་ཅན་ཅིག་སྦེ་འགྱོ་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཧ་ལས་ཚེ་དབང་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབད་མི་ནང་། ན་གཞོན་སྐྱེས་ལོ་ཁལ་གྲངས་ནང་འབད་མི་ཁོང་བཞི་གིས་སོ་ནམ་གྱི་སྡེ་ཚན་བཟོ་སྟེ་ན་ཧིང་ལས་ལཱ་འབད་ནི་འགོ་བཙུགས་ནུག། ཏེ་དུས་ཅི་ཁོང་ཆ་ཁྱབ་ཀྱིས་ས་ཆ་ཨེ་ཀར་5ནང་ལུ་ཀེ་བ་བཙུགས་ཡོདཔ་ཨིན་མས། ས་ཆ་འདི་རྫོང་ཁག་བདག་སྐྱོང་གིས་ན་གཞོན་ཚུ་ལུ་རྒྱབ་སྐྱོར་འབད་དེ་བཟའ་སྤྱོད་འབད་བཏུབ་སྦེ་བཟོ་བྱིན་ནུག། ང་བཅས་ནཱ་སྡེ་ཚན་ནང་ཡོད་མི་ག་ར་ལ་ལུ་སློབ་རིམ་8པ་ལྟ་མི་ལ་ལུ་10པ་ལྟ་མི་ཏེ་ང་ར་འབད་བ་ཅིན་སློབ་རིམ་12པ་ལྟ་མི་ཨ་ནི་སྦེ་ཨིན་ཟེར་ཞུ་དོ་ལགས། ཏེ་ང་བཅས་ག་ར་ད་ལཱ་མ་འདྲཝ་མ་འདྲཝ་ཧེ་མ་ལས་མ་འདྲཝ་མ་འདྲཝ་ལ་ལུ་ཚོང་རྐྱབ་ད་ལ་ལུ་ལཱ་མ་འདྲཝ་མ་འདྲཝ་འབད་ད་ཡི་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ག་ར་ལེགས་ཤོམ་འགྱོ་མ་བཏུབ་སྨོ་ལགས། ཏེ་ག་དེ་སྦེ་འབད་རུང་འགྱོ་མ་བཏུབ་པའི་ཙང་ཙང་ཨིན་ཟེར་ཞུ་དོ་ལགས། དེ་ལས་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ན་གཞོན་གདོང་ཁར་ཐོན་ཏེ་སྦེ་འབད་མི་ང་བཅས་བཞི་ར་ཨིན་ལགས། ཏེ་རྒྱབ་ཁ་ལས་སྦེ་བཅའ་མར་གཏོགས་ལཱ་འབད་གེ་ཟེར་སླབ་མི་ཁོང་རྩིས་དང་མཐའ་མེད་སྦེ་ཡོད་ཟེར་ཞུ་ནི་ལགས། ད་གཡུས་ཁ་གི་རྐྱངམ་ཅིག་འབད་བ་ཅིན་15 16དེ་ཅིག་ཡོད་ལགས། ཕམ་སོ་ནམ་པ་གི་ཏེ་བུ་གཞི་ལུ་སྐྱེས་སྐུ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་སོ་ནམ་གྱི་ལཱ་འདི་ར་འབད་སྦོམ་སྦོམ་འབད་ནི་འདི་གིས་ཏེ་ང་ར་གི་སྤྲོ་བ་འདི་ནང་ཨིན། ཏེ་ང་གིས་འབད་ཚུགསཔ་འདི་ཏེ་ཨ་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ཏེ་ད་ཏེ་འདི་ནང་ར་ཏེ་སྤྲོ་བ་འདི་ནང་ཡོད་པ་ལས་བརྟེན་འདི་ནང་ར་ཏེ་བརྩོན་ཤུགས་བསྐྱེད་འདི་ནང་ར་དེ་སྦེ་ར་ཡར་འགྱོ་ནི་ཟེར་ཞུ་ནི་ལགས། ཏེ་རྫོང་ཁག་བདག་སྐྱོང་གིས་ས་ཆ་བཟའ་སྤྱོད་འབད་བཏུབ་སྦེ་བཟོ་བའི་ཁར་གློག་མེ་གི་ར་བ་ཡང་བགོ་བྱིན་ནུག། ང་བཅས་ན་གཞོན་དག་པ་ཅིག་རོགས་ལཱ་གཡོག་མེད་པར་སྡོད་མི་ཚུ་ལུ་གོ་སྐབས་བཟང་པོ་ཅིག་འོང་ནི་མས་ཟེར་མནོ་སྟེ་ཏེ་ང་བཅས་ཀྱི་རྒྱབ་སྐྱོར་གྱི་ཧོངས་ལས་སྦེ་ས་ལེགས་བཅོས་སྦེ་ཏེ་གློག་མེ་ར་བ་ཅིག་སྦེ་ཏེ་ནཱ་གི་འདི་དང་འདྲ་བའི་སོན་ཡང་ཏེ་རྒྱབ་སྐྱོར་གྱི་ཐོག་ལས་སྦེ་འབད་སྦེ་ཏེ་ཁོང་ལུ་རྩིས་སྤྲོད་སྤྲོདཔ་ཨིན་ཟེར་ཞུ། སོ་ནམ་སྡེ་ཚན་འདི་གི་ལཱ་ཚུ་ཁོང་གིས་མནོ་དོ་བཟུམ་སྦེ་ར་འགྱོ་བཏུབ་པ་ཅིན་དཔལ་འབྱོར་གྱི་གོ་སྐབས་བཟོ་ནི་གིས་མ་དོ་བར་གཞན་མི་ན་གཞོན་ལཱ་གཡོག་མེད་མི་ཚུ་ལུ་ལཱ་གཡོག་གི་གོ་སྐབས་དང་སོ་ནམ་གྱི་ལཱ་འབད་ནི་ལུ་སེམས་ཤུགས་བྱིན་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧ་ལས་ཚེ་དབང་གི་སྙན་ཞུ་དེ་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། རྒྱལ་འཛིན་གཞུང་སྐྱོང་དང་ཐབས་རིག་དཔེ་ཁང་གིས་ཁ་ཙ་Bold and Humble ཟེར་མི་ཀི་དེབ་ཅིག་གསར་བཏོན་འབད་ནུག། ཀི་དེབ་དེ་ཡང་དཔེ་ཁང་དེ་ནང་ལུ་གནས་སྐབས་ཀྱི་ལཱ་འབད་མི་མཁས་དབང་རོ་བཱཊ་ཀི་ལིག་གཱརཌ་གིས་བྲིས་བྲིསཝ་ཨིན་མས། ཏེ་ཀི་དེབ་དེ་ནང་ལུ་མཉམ་འབྲེལ་འབད་དགོ་པའི་སྐོར་ལས་དང་ལས་སྡེ་ནང་ལཱ་འབད་མི་ཅིག་གིས་སྤྱིར་བཏང་ལས་སྡེ་གི་དམིགས་གཏད་དེ་འགྲུབ་ཚུགསཔ་སྦེ་འབད་ནི་དང་ལག་ལེན་འཐབ་བཏུབ་པའི་གི་ཁྱད་ཚད་ཚུ་གི་སྐོར་ལས་ཚུད་དེ་ཡོདཔ་ཨིན་མས། ད་རུང་ཀི་དེབ་དེ་ནང་ལུ་སྲུང་གི་དོན་ཚན་ལྔ་ཡོད་ས་ལས་བཞི་དེ་འབྲུག་དང་འབྲེལ་བ་ཡོདཔ་ཨིན་མས། ཧྥ་རན་སི་ལུ་ཡོད་མི་རྒྱལ་སྤྱིའི་གཞུང་མིན་ལས་ཚོགས་ཀྱིས་གསལ་བསྒྲགས་ཅིག་འབད་མི་དང་འཁྲིལཝ་ད་དུས་ཅི་གི་རྒྱལ་སྤྱིའི་གནས་ཚུལ་ཐོབ་དབང་ནང་ལུ་འབྲུག་རྒྱལ་ཁབ་དེ་གནས་རིམ་90པ་ནང་ལུ་ཚུད་དེ་ཡོདཔ་སྦེ་བཀོད་ནུག། དེ་ཡང་ཧེ་མའི་ལོ་ནང་གནས་རིམ་33འབད་ས་ལས་ད་རེས་ཀྱི་གནས་རིམ་དང་འཁྲིལཝ་ད་གནས་ཚུལ་ཐོབ་དབང་གི་གནས་རིམ་དེ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་གནས་ཚུལ་ཐོབ་དབང་གི་གནས་རིམ་དེ་ཡང་སྲིད་དང་དཔལ་འབྱོར་ཁྲིམས་བཟོ་དང་མི་སྡེ་དེ་ལས་སྲུང་སྐྱོབ་ཀྱི་སྡེ་ཚན་ཁག་ལྔ་ལུ་གཞི་བཞག་སྟེ་དབྱེ་ དབྱེ་ཞིབ་འབད་དོ་ཡོདཔ་ཨིན་མས། ཨིན་རུང་གཉན་རིམས་མར་ཕབ་འགྱོ་མི་འདི་རྒྱལ་ཁབ་ནང་བདག་གི་ལྟ་རྟོག་གི་འཐུས་མི་གཞུང་གིས་བསྐོ་བཞག་འབད་མི་དང་རྒྱལ་ཁམས་དང་འབྲེལ་བའི་གི་བརྡ་དོན་ཚུ་ཐོབ་མ་ཚུགས་མི་དེ་བཟུམ་སྦེ་བརྡ་བརྒྱུདཔ་ཚུ་ལུ་བཀག་ཆ་འབད་དོ་ཡོད་མི་ལུ་བརྟེན་རྒྱལ་ཁབ་ནང་བརྡ་བརྒྱུད་ཀྱི་རང་དབང་ལུ་གནོད་དོ་ཡོདཔ་སྦེ་བཀོད་ནུག། ཏེ་གནས་ཚུལ་ཐོབ་དབང་ནང་ལུ་ནོར་ཝེ་རྒྱལ་ཁབ་ཀྱིས་ལོ་བདུན་བྱེལཝ་ཇེ་ས་ར་གཉན་རིམས་དང་པའི་ནང་ཚུད་དེ་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་གིས་ད་རེས་ཀྱི་བཙག་འཐུ་ནང་ལུ་དོ་འགྲན་འབད་ནི་གི་དོན་ལས་ད་རེས་ཚོགས་པའི་འདེམས་ངོ་གཉིས་གསལ་བསྒྲགས་འབད་ཡི། ཏེ་དར་དཀར་ན་གྲུ་བཞི་སྒང་རྩེ་བཟའ་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་54ལང་མི་ཉི་མ་ཚེ་རིང་ཨིནམ་ད་ཁོ་གིས་ནེ་དར་ལེནཌསི་གི་གཙུག་ལག་སློབ་སྡེ་ཅིག་ནང་ལས་མཐའ་འཁོར་དང་ཐོན་སྐྱེད་འཛིན་སྐྱོང་ནང་ལུ་གཙུག་ལག་མཐོ་རིམ་ཤེས་ཚད་མཐར་འཁྱོལ་ནུག། ད་རུང་འདེམས་ངོ་འདི་གིས་ལོ་ངོ་27གྱི་རིང་ནགས་ཚལ་འགོ་དཔོན་སྦེ་ཕྱག་ཞུ་ཡོད་པའི་ཤུལ་ལུ་སྒེར་སྡེ་ནང་ལུ་ཚོང་འབྲེལ་གྱི་འཛིན་སྐྱོང་པ་སྦེ་ཕྱག་ཞུ་ཡོད་པའི་ལཱ་གི་ཉམས་མྱོང་ཡང་ཡོདཔ་ཨིན་མས། དེ་ལས་དབང་འདུས་ཕོ་བྲང་20གསེར་ཕུག་འདེམས་ཁོངས་ནང་ལས་ཚོགས་པའི་འདེམས་ངོ་འདི་སྐྱེས་ལོ་54ལང་མི་ཀརྨ་རྡོ་རྗེ་ཨིན་མས། ཁོ་གིས་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་ནུག། ད་རུང་ཁོ་གིས་ལོ་ངོ་30ལྷགཔ་ཅིག་གི་རིང་འབྲུག་རྒྱང་བསྒྲགས་ལས་འཛིན་ནང་ལུ་ལས་རིམ་བཟོ་མི་དང་གསལ་བཤད་སྦེ་ཕྱག་ཞུ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་ཚོགས་པ་འདི་གིས་འདེམས་ངོ་30གསར་བཏོན་འབད་དེ་ཡོདཔ་ཨིན་མས། གསལ་བསྒྲགས་འབད་དེ་ཡོདཔ་ཨིན་མས། དེ་བཟུམ་སྦེ་འབྲུག་མཐུན་འབྲེལ་ཚོགས་པ་གིས་ཡང་ད་རེས་བཀྲ་ཤིས་སྒང་ལུ་སྦེ་ཚོགས་པའི་འདེམས་ངོ་གསུམ་གསལ་བསྒྲགས་འབད་ནུག། ཏེ་བཀྲ་ཤིས་སྒང་རྫོང་ཁག་བཀང་ལུང་བསམ་མཁར་དབུ་ཟུར་རོང་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་51ལང་མི་ཚེ་རིང་རྡོ་རྗེ་ཨིནམ་ད་ཁོ་གིས་ཨོསི་ཊེ་ལི་ཡ་ལུ་ཡོད་པའི་University of Sydney ལས་སོ་ནམ་གྱི་ནང་ལུ་མཁས་དབང་གི་ཤེས་ཚད་སྦྱངས་ནུག། ད་རུང་ཁོ་གིས་ལོ་20གི་རིང་ལཱ་འབད་ཡོད་པའི་ཉམས་མྱོང་དང་ད་རེས་སྲིད་ཚོགས་ནང་གྲལ་ཁར་མ་གཏོགས་པའི་ཧེ་མ་གངས་རི་ཧ་ཟེ་ལས་འགུལ་ནང་ལུ་ཞིབ་འཚོལ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། དེ་ལས་བཀྲ་ཤིས་གཡང་རྩེ་རྫོང་ཁག་ཁམས་དྭངས་རམ་སྦྱར་འདེམས་ཁོངས་ཀྱི་འདེམས་ངོ་འདི་སྐྱེས་ལོ་37ལང་མི་ཕུན་ཚོགས་དབང་འདུས་ཨིན་མས། ཏེ་ཁོ་ལུ་རྒྱ་གར་ལས་ཞི་བའི་བཟོ་རིག་གི་ཤེས་ཚད་ཡོད་མི་དང་བསྟུན་ཡུདཔ་ཅིག་ལོ་10དེ་ཅིག་གི་རིང་བཟོ་རིག་འགོ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་སྐྱེས་ལོ་31ལང་མི་མཚོ་སྐྱིད་ལྷ་མོ་གིས་ལྷུན་རྩེ་རྫོང་ཁག་སྨན་སྦིས་བཙན་མཁར་འདེམས་ཁོངས་ནང་ལས་འབྲུག་མཐུན་འབྲེལ་ཚོགས་པའི་འདེམས་ངོ་སྦེ་དོ་འགྲན་འབད་ནི་ཨིན་མས། མོ་གིས་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་སྐད་ཡིག་དང་རྩོམ་རིག་གི་ཤེས་ཚད་སྦྱངས་ཡོདཔ་ད་མོ་གིས་སྲིད་ཚོགས་ནང་མ་འཛུལ་བའི་ཧེ་མ་ལོ་ངོ་དྲུག་གི་རིང་མོ་རའི་གཡུས་ཁར་ཚོང་ལཱ་འབད་དེ་སྦེ་སྡོད་ནུག། ཏེ་ད་ལྟོ་ཚུན་ཚོད་ཚོགས་པ་འདི་གིས་འདེམས་ངོ་26གསལ་བསྒྲགས་འབད་ཚར་ཏེ་ཡོདཔ་ཨིན་མས། འབྲུག་པའི་འཁྲབ་རྩེདཔ་དང་རང་བཞིན་མཐའ་འཁོར་གནས་སྟངས་ཀྱི་ཁྱད་ཆོས་ཅིག་ཨིན་མི་འཇམ་དབྱངས་རྒྱ་མཚོ་གིས་འཛམ་གླིང་སྤྱི་ཚོགས་ཀྱི་གནམ་གཤིས་འགྱུར་བའི་ལྷན་ཚོགས་ཀྱི་དོན་ལུ་ལས་རིམ་གོ་རིམ་དང་པ་འདི་འབྲུག་ལས་བལ་པོ་ཚུན་ཚོད་རྐང་འཁོར་སའི་ཀལ་བཏང་སྟེ་འགྱོ་ནི་ཨིན་མས། དེ་གི་དོན་ལས་ཁ་ཙ་ཁོ་ཐིམ་ཕུག་ལས་ཕུན་ཚོགས་གླིང་ལུ་འགྱོ་སྟེ་ཡོདཔ་ད་ཁོ་དང་གཅིག་ཁར་ཨ་མི་རི་ཀ་ལས་གློག་བརྙན་བཟོ་མི་བེན་ཀླརཀ་ཡང་ཡོདཔ་ཨིན་མས། ཏེ་གློག་བརྙན་བཟོ་མི་དེ་གིས་འཇམ་དབྱངས་རྒྱ་མཚོ་དང་གཅིག་ཁར་གློག་བརྙན་བཟོ་ཡི་ར་འཛམ་གླིང་ནང་གངས་རི་མཐོ་ཤོས་ཅིག་ཨིན་མི་མའུནཊ་ཨེ་ཝ་རེསཊ་གི་རྩ་བ་ཚུན་འགྱོ་ནི་སྦེ་འདུག། དེ་ལས་གོ་རིམ་གཉིས་པ་དེ་ནང་ལུ་ཁོ་གིས་བལ་པོ་ལས་COP28གི་ལྷན་འཛོམས་ཚོགས་ས་དུ་བཱའི་ལུ་འགྱོ་ནི་ཨིན་མས། The whole purpose of this is basically to མཐའ་འཁོར་གྱི་དོན་ལུ་དེ་སྦེ་འགྱོ་དགོ་མི་འདི་ཡང་འབྲུག་རྒྱལ་ཁབ་འདི་ནགས་རླུང་མ་པ་ལས་མེད་པའི་རྒྱལ་ཁབ་ཅིག་འབད་རུང་གནམ་གཤིས་འགྱུར་བ་ལུ་བརྟེན་དེ་གི་བྱེམ་ཕོག་སྟེ་སྦེ་ཨིན། དེ་འབད་ནི་འདི་གིས་འཛམ་གླིང་རྒྱལ་ཁབ་ག་ར་མཉམ་རུབ་འབད་དེ་དཀའ་ངལ་འདི་སེལ་དགོཔ་ཨིན། To address this. So this is going to be our message. མགར་ས་རྫོང་ཁག་ཁ་སྨད་རྒེད་འོག་དམ་སྦྱིས་དང་བྱ་བི་ས་སྤྱི་འོག་གི་མི་ཚུ་གིས་ཞིང་ཆུ་བཏོན་ཐོབ་ཏོག་ཏོ་ཅིག་ཐོབ་སྟེ་སྦེ་འདུག། དེ་ཡང་ན་ཧིང་སྤྱི་ཟླ་དགུ་པའི་ནང་ལུ་སྲིབ་བྱ་ནང་གི་ཞིང་ཆུ་ལས་འགུལ་འགོ་བཙུགས་ཏེ་ཡོད་མི་དེ་མཇུག་བསྡུ་བའི་ཤུལ་ད་རེས་སྒོ་འབྱེད་འབད་ཡོདཔ་ཨིན་མས། ཏེ་ཀི་ལོ་མི་ཊར་3འབད་མི་ཞིང་ཆུ་བཏོན་ནི་གི་ལས་འགུལ་དེ་ཡང་སྡེ་ཚུ་80དེ་ཅིག་གིས་འགོ་འདྲེན་འཐབ་ནུག། དངུལ་ཀྲམ་ས་ཡ་18དེ་ཅིག་གནས་པའི་ཞིང་ཆུའི་ལས་འགུལ་དེ་གིས་སྤྱི་འོག་གཉིས་ནང་ལུ་སོ་ནམ་གྱི་ལཱ་ཚུ་ཡར་དྲག་བཏང་ཚུགས་པའི་གི་རེ་བ་བསྐྱེདཔ་ཨིན་མས། ཏེ་ཧེ་མ་ཞིང་ཆུ་མེད་མི་ལུ་བརྟེན་སྤྱི་འོག་དེ་གཉིས་ནང་ལུ་ས་གཞིའི་བརྒྱ་ཆ་20དེ་ཅིག་བཟའ་སྤྱོད་མ་འབད་བར་བཞག་ནུག། དར་དཀར་ན་རྫོང་ཁག་འབྲུག་རྗེས་སྒང་རྒེད་འོག་ནང་ལུ་ཉལ་ཁྲི་10འབད་མི་སྨན་ཁང་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ད་ལཱ་ཚུ་སང་ཕོད་མཇུག་བསྡུ་ཚུགས་པའི་གི་རེ་བ་འདུག། ཏེ་སྨན་ཁང་གྲུབ་པའི་སྒང་ལས་གསོ་བའི་ལཱ་འབད་མི་མང་སུ་འོང་ནི་ཨིནམ་མ་ཚད་གསོ་བའི་ཞབས་ཏོག་ཚུ་ཡང་ཧེ་མའི་སྨན་ཁང་ཆུང་བ་དང་ཕྱདཔ་ད་དྲགཔ་སྦེ་འོང་ནི་ཨིན་མས། དར་དཀར་ན་ལས་ཀྲིཤྣ་ག་ལི་གིས་གནས་ཚུལ་འདི་རྣམ་རྒྱལ་སྒྲོལམ་གིས་བསྡུ་སྒྲིག་འབད་མི་ཨིན། ད་རེས་གསོ་བའི་སྨན་ཁང་ཆུང་བ་འདི་ནང་ལས་གསོ་བའི་གཞི་རྟེན་གྱི་སྨན་བཅོས་དང་ཨའི་དང་ཨ་ལུ་གི་གསོ་བའི་འཕྲོད་བསྟེན་གྱི་སྨན་བཅོས་འབད་དོ་ཡོདཔ་ཨིན། དེ་ལས་སྨན་ཁང་ནང་གསོ་བའི་ལཱ་འབད་མི་ཡང་གསོ་བའི་ལས་རོགསཔ་གཅིག་དང་གཞན་མི་གསོ་བའི་སྨན་པ་གཉིས་ལས་བརྒལ་མེདཔ་ཨིན་མས། ཏེ་སྨན་ཁང་འདི་ནང་ཟླཝ་རེ་ནང་ནདཔ་800དེ་ཅིག་འོང་དོ་ཡོདཔ་སྦེ་བཤད་ཅི། ཨིན་རུང་སྨན་ཁང་གསརཔ་འདི་གྲུབ་པའི་སྒང་ལས་དྲུང་འཚོ་གཅིག་དང་གསོ་བའི་སྨན་གཡོགཔ་10འོང་ནི་ཨིན་མས། ད་རུང་སྨན་ཁང་འདི་ནང་ཚན་རིག་བརྟག་དཔྱད་འབད་ས་དང་གསོ་བའི་སྨན་བཅོས་དེ་ལས་གློ་པ་དང་ཨལ་ཊ་སའུནཌ་དེ་བཟུམ་སྦེ་ནང་སྨན་གྱི་ཞབས་ཏོག་ཡང་ཐོབ་ཚུགས་ནི་ཨིན་མས། ཏེ་ད་རེས་སྨན་ཁང་འདི་ནང་ལས་ཞབས་ཏོག་ཚངམ་སྦེ་ཐོབ་མ་ཚུགསཔ་ལས་རྒེད་འོག་འདི་ནང་གི་ནདཔ་ཚུ་དུས་ཡུན་ཆུ་ཚོད་2་ལྷགཔ་ཅིག་སྣུམ་འཁོར་ནང་འགྱོ་དགོ་པའི་ས་ཁར་རྫོང་ཁག་སྨན་ཁང་ནང་འགྱོ་དགོཔ་ཐོན་ཏེ་འདུག། ང་བཅས་ནཱ་གི་ད་NCD་པེ་ཤེནཊ་ད་གཅིག་གིས་གཅིག་ནད་གཞི་མ་འབོ་མི་ནད་གཞི་ཟླཝ་རེ་ཆད་མེན་པར་ང་བཅས་ཀྱིས་HbA1c་སླབ་མི་ཨ་ནི་བཟུམ་ཅིག་གི་ད་ཐད་ཀར་ཨ་ནི་བལྟ་ནི་གི་དོན་ལུ་ཨ་ནི་ཁྲག་ཅིག་བལྟ་ནི་དོན་ལུ་ར་འབད་རུང་ར་ད་དཔེ་འབད་བ་ཅིན་དར་དཀར་དཔལ་ལ་ཡང་ཅིན་རྩི་རང་སྨན་ཁང་ནང་ལུ་སྦེ་འགྱོ་དགོ་ཟེར་ཞུ་ནི་ལགས། སྨན་ཁང་འདི་གྲུབ་ཚར་ཞིནམ་ལས་གཞི་བཙུགས་འབད་ཚར་ཞིནམ་ལས་ཕར་ད་འབད་བ་ཅིན་ཏེ་ཁོང་ནདཔ་འདི་ཚུ་གནམ་མེད་ས་མེད་ཏེ་ཧེང་སྐལ་ཟད་འགྲོ་བཏང་སྦེ་འགྱོ་མི་དགོ་མི་དགོ། ཧེ་མ་བཟུམ་ཅིག་འབད་བ་ཅིན་ནཱ་ལས་རེ་ཕར་འདི་ཌའི་རེཀཊ་ཕར་དར་དཀར་དཔལ་ལ་འགྱོ་དགོཔ་ཨིན་ལགས། གཞན་འདི་ཚུ་འདི་དར་དཀར་དཔལ་ལ་འདི་ཧེ་མ་འདི་ལམ་ལེགས་ཤོམ་མེད་ལགས། ལམ་ཐག་རིང་ས་ཨིན་སྨོ་ལགས། གཞན་འདི་འཇམ་ནི་ནཱ་རྩི་རང་རྫོང་ཁག་ལུ་འཇམ་པ་ལགས། དེ་འབདཝ་ད་ང་བཅས་རྫོང་ཁག་འབད་ནི་འདི་སྟབས་མ་པ་ལས་མི་བདེ་ལགས། ད་ནཱ་གྲུ་བཞི་སྒང་རྒེད་འོག་ཧོསི་པི་ཊལ་གྱིས་ང་བཅས་ལུ་གནམ་མེད་ས་མེད་ཕན་ཐོགས་བྱུང་ཡི་ལགས། ནཱ་གྲུ་བཞི་སྒང་ར་ཨ་ནི་སྦོམ་སྦེ་ཨ་ནི་གནམ་མེད་ས་མེད་མི་སེར་ལུ་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། སྟབས་བདེཝ་གནམ་མེད་ས་མེད་འོང་ནི་མས་ཟེར་ཞུ་ནི་ལགས། སྨན་ཁང་ཨ་ནི་སྦེ་གཞུང་གིས་ཨ་ནི་སྦེ་རྒྱབ་སྐྱོར་མཛད་གནང་མི་འདི་ལགས། སྨན་ཁང་གསརཔ་འདི་གྲུབ་པའི་སྒང་ལས་ང་བཅས་གསོ་བའི་ཞབས་ཏོག་ཚུ་ས་གནས་གཞན་ཁར་འགྱོ་མི་དགོ་པར་ནཱ་ལས་ར་ཐོབ་ཚུགས་ནི་མས། སྨན་ཁང་འདི་སྦོ་ལོགས་ཁར་ར་འབདཝ་ལས་ཟད་འགྲོ་སྦོམ་སྦེ་བཏང་སྟེ་སྨན་ཁང་གཞན་མི་ནང་འགྱོ་མི་དགོཔ་ལས་སྟབས་བདེ་ནི་མས། སྨན་ཁང་གསརཔ་དེ་གིས་གྲུ་བཞི་སྒང་རྒེད་འོག་གིས་མ་དོ་བར་ཉེ་འདབས་ལུ་ཡོད་པའི་རྒེད་འོག་ཚུ་ལུ་ཡང་ཕན་ཐོགས་ཚུགས་ཟེར་བཤད་ཅི། ཏེ་ཧེ་མ་འབད་བ་ཅིན་ང་བཅས་ཀྱི་སྨན་ཁང་སྡེ་རིམ་གཉིས་པ་ཅིག་ཡོད་པ་ལགས། ཏེ་ད་ཨ་ནི་འདི་ད་ང་བཅས་ཀྱིས་ད་ཡར་སེང་འབད་དེ་གིས་སྦེ་ཏེ་ང་བཅས་ཀྱིས་སྡེ་ཁྲི་10་འབད་མི་གི་སྨན་ཁང་ཅིག་རྐྱབ་པའི་བསྒང་ཡོད་ཟེར་ཞུ་ནི་ལགས། ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ཧེ་མ་འབད་བ་ཅིན་ང་བཅས་ཏེ་ནཱ་ལུ་AHA་གསུམ་དེ་ཅིག་ཡོད་མི་དེ་ལས་ཨེམ་བུ་ལེནསི་ཅིག་ཏེ་དེ་ནང་གི་སྦོ་ལོགས་ཁར་ཡོད་མི་གི་ཏེ་ད་རྒེད་འོག་དཔེ་འབད་བ་ཅིན་ཏེ་ལ་རྒྱ་རྒེད་འོག་གཙང་ཁ་རྒེད་འོག་ཁེ་བི་ས་རྒེད་འོག་ད་དེ་ལས་མར་གྲུ་བཞི་སྒང་རྒེད་འོག་སྦེ་ཏེ་རྒེད་འོག་བཞི་དེ་ཅིག་ལུ་ཏེ་དེ་གི་ཕན་ལེགས་ཤོམ་སྦེ་ར་ཐོགས་ཚུགས་ཟེར་ཞུ་ནི་ལགས། ཏེ་སྨན་ཁང་གསརཔ་དེ་ནང་ན་ཧིང་ལས་སྒེར་གྱི་ཁག་འབག་ལས་སྡེ་ཅིག་གིས་རྐྱབ་ནི་འགོ་བཙུགས་ཏེ་སང་ཕོད་མཇུག་བསྡུ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་ཀྲིཤྣ་ག་ལི་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ལྕང་གླིང་མའི་ཐང་ནང་ཡོད་པའི་ལག་རྩེད་བོ་ལི་བོལ་གྱི་རྩེད་ཐང་ནང་སྦེ་ཕོ་སྐྱེས་ཀྱི་Open Men's Challenge Cup ཟེར་མི་འགྲན་བསྡུར་ཅིག་འགོ་འདྲེན་འཐབ་པའི་བསྒང་ར་འདུག། ཏེ་ཁ་ཙ་རྩེད་འགྲན་ཉིནམ་དང་པའི་ནང་བསྟན་སྲུང་དང་ཝན་ཌཱལསི་དང་རྩེད་འགྲན་གཉིས་པའི་གི་ནང་ལུ་Old Friends and V Spikers སྡེ་ཚན་ཚུ་གི་བར་ན་རྩེད་འགྲན་འབད། དེ་ཁར་རྩེད་འགྲན་དང་པའི་ནང་ལས་བསྟན་སྲུང་དང་རྩེད་འགྲན་གཉིས་པའི་ནང་ལས་བི་སི་པའི་ཀརསི་གིས་རྒྱལ་ཁ་ཐོབ་ནུག། ཏེ་འབྲུག་བོ་ལི་བོལ་ཚོགས་པ་གིས་སླབ་མིའི་ནང་ཉིནམ་དྲུག་གི་འགྲན་བསྡུར་དེ་ཡང་རྒྱལ་ཁབ་ནང་ལུ་བོ་ལི་བོལ་གྱི་རྩེདམོ་དར་ཁྱབ་གཏང་ནི་དང་རྩེད་རིགས་ལུ་བརྟེན་གཟུགས་ཁམས་འཕྲོད་བསྟེན་ཡར་དྲག་གཏང་ནི་གི་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། འགྲན་བསྡུར་དེ་ནང་བསྟན་སྲུང་དང་ཝན་ཌཱལསི་ཨོལཌ་ཕྲེནཌསི་དང་བི་སི་པའི་ཀར་དེ་ལས་འབྲུག་པོལ་སྡེ་ཚན་ལྔ་གིས་གྲལ་ཁར་གཏོགས་ནུག། གནས་ཚུལ་ཚུ་ཞུ་ཚརཝ་ད་གཅིག་ཁར་ལུ་གཙོ་དོན་ཚུ་ལོག་ཚར་གཅིག་ཞུ་གེ། འབྲུག་མི་སེར་རྒྱུ་ནོར་གཞི་བཟུང་གིས་རྒྱལ་ཁབ་ནང་འཕྲུལ་རིག་བརྒྱུད་དེ་འོང་འབབ་བཟོ་ནི་གི་དོན་ལས་ཀྲིཔ་ཊོ་ཀ་རེན་སི་མའི་ནིང་ལས་སྡེ་དང་གཅིག་ཁར་མཉམ་འབྲེལ་འབད་ནི་སྦེ་གསལ་བསྒྲགས་འབད་ནུག། དུས་ཅི་གི་རྒྱལ་སྤྱིའི་གནས་ཚུལ་ཐོབ་དཔང་ནང་ལུ་འབྲུག་རྒྱལ་ཁབ་འདི་གནས་རིམ་90་པ་ནང་ཚུད་དེ་ཡོདཔ་སྦེ་བཀོད་ནུག། དར་དཀར་ན་རྫོང་ཁག་འབྲུག་རྗེ་སྒང་རྒེད་འོག་ནང་ལུ་ནད་ཁྲི་10་འབད་མི་སྨན་ཁང་རྐྱབ་པའི་བསྒང་ཡོད་མི་འདི་སང་ཕོད་མཇུག་བསྡུ་ཚུགས་པའི་གི་རེ་བ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་རིས་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་མ་ཚད་གློག་ཡང་བཀྱེ་ནི་བཟུམ་ཅིག་ཡོདཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་8་ཀྱི་གནས་ཚུལ་དང་གནམ་བཟང་ངན་གྱི་སྐོར་ལས་གནས་ཚུལ་སྦེ་ལྷག་སྟེ་གི་སྦེ་ཕུལ་ཚར་ཡི། དུས་ཡུན་དུམ་གྲ་ཅིག་གི་རྒྱབ་ལས་ལས་སྡེ་ཁག་ལས་ལྷོད་པའི་གི་ཁྱབ་བསྒྲགས་ཚུ་གསན་ཚུགས། ཁྱབ་བསྒྲགས་ཚུ་གི་གྲས་ལས་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁའི་ལས་རིམ་བཟོ་མི་བཞི་དང་རེ་ཌིའོའི་དོན་ལུ་ཨིང་སྐད་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་དེ་ལས་རེ་ཌིའོའི་ལྷོ་མཚམས་ཁའི་ལས་རིམ་བཟོ་མི་ཡང་ན་གསལ་བཤདཔ་གསུམ་གྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་སློབ་རིམ་10་པ་དང་12་པ་དེ་ལས་མཐོ་རིམ་ཤེས་ཚད་ནང་ལུ་ཉུང་ཤོས་སྐུགས་ཚད་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5་པའི་སྤྱི་ཚེས་12་ཀྱི་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་www.bbs.bt དང་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 ཡང་ན་གློག་འཕྲིན་ཁ་བྱང་bbsclhr2023@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མི་སྡེ་བདའ་གི་ཚུ་ནང་ གཡོག་སྤྲོད་ལས་སྡེ་ཚུ་གིས་ཕྱི་རྒྱལ་ལས་ཕར་ལཱ་གཡོག་ཡོད་པའི་སྐོར་ལས་གནས་ཚུལ་རྫུན་མ་ཚུ་ཁྱབ་སྤེལ་འབད་དེ་ཡོདཔ་ལས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་གནང་ཟེར་གཡོག་འཚོལ་མི་ག་ར་ལུ་གཡོག་འཚོལ་བའི་སྐབས་ཆ་ཉེས་ཅན་གྱི་གཡོག་སྤྲོད་ལས་སྡེ་དང་དེ་ལས་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབདཝ་དང་མ་འབདཝ་དེ་བཟུམ་སྦེ་ར་ལྷན་ཁག་ལས་གནང་བ་ཡོད་ག་མེད་ག་བརྟག་ཞིབ་འབད་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moic.gov.bt ཡང་ན་overseas@moic.gov.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་8ཀྱི་གནས་ཚུལ་དང་ཁྱབ་བསྒྲགས་གནམ་བཟང་ངན་གྱི་སྐོར་ལས་གནས་ཚུལ་སྦེ་ལྷག་སྟེ་གི་སྦེ་ཕུལ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་ཉན་གསན་གནང་། ལྟོ་གི་སྙན་ཆ་འདི་དང་གཅིག་ཁར་ནངས་པ་གནངས་ཚེ་གཞེས་ཚེས་ཉིནམ་གསུམ་གྱི་གཟའ་སྐར་བཟང་ངན་ཚུ་ལྷག་སྟེ་གི་སྦེ་ཕུལ་གེ། དང་པ་ར་ནངས་པ་ཆུ་ཡོས་ཟླཝ་གསུམ་པའི་གི་ཚེས་14་སྤྱི་ལོ་2023་སྤྱི་ཟླ་ལྔ་པའི་གི་སྤྱི་ཚེས་4་གཟའ་པ་སངས་སྐར་མ་ནག་པ། ཉིནམ་མེ་ཡོས་རྟེན་འབྲེལ་མ་རིག་འཕྲོད་སྦྱོར་ས་རླུང་འཕྲད་པ། ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་རྐྱངམ་ཅིག་མ་གཏོགས་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི། རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསརཔ་ནང་འཛུལ་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་དྲོ་པ་ཆུ་ཚོད་11་ལས་ཕྱི་རུ་ཆུ་ཚོད་1་ཚུན་ཚོད་དུས་ཚོད་བཟང་པོའི་ཁར་ལུ་གེགས་ཀྱི་རྒྱུ་ལམ་འདི་ཤར་དང་ཕྱི་རུ་ཆུ་ཚོད་8་དང་སྐར་མ་1་ལས་བྱང་ཁ་ཐུག་ཕོགཔ་ཨིན་མས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཕྱི་རུ་ཆུ་ཚོད་8་དང་སྐར་མ་1་ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། བུམ་པ་གང་བའི་ཕྱོགས་འདི་ནུབ་དང་ཡར་འཕེལ་བྱང་ཁ་ཐུག་ཕོགཔ་ཨིན་མས། གནངས་ཚེ་ཆུ་ཡོས་ཟླཝ་གསུམ་པའི་གི་ཚེས་15་སྤྱི་ལོ་2023་སྤྱི་ཟླ་ལྔ་པའི་གི་སྤྱི་ཚེས་5་གཟའ་སྤེནམ་སྐར་མ་ས་རི་ཉིནམ་ས་འབྲུག། རྟེན་འབྲེལ་དགའ་བཞི་འཕྲོད་སྦྱོར་ས་རླུང་འཕྲད་པ། ཉིནམ་འདི་ཁར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི། སྡོད་གནས་སྤོ་ནི། ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི། ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་གྱི་རྟེན་འབྲེལ་བརྩི་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་དྲོ་པ་ཆུ་ཚོད་9་ལས་11་ཚུན་ཚོད་དུས་ཚོད་བཟང་པོའི་ཁར་ལུ་གེགས་ཀྱི་རྒྱུ་ལམ་འདི་བྱང་དང་ཕྱི་རུ་ཆུ་ཚོད་8་དང་སྐར་མ་1་ལས་ལྷོ་ཁ་ཐུག་ཕོགཔ་ཨིན་མས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ཤར་ལྷོ་དང་དབྱངས་འཆར་ལས་ལྷོ། དེ་ལས་ཉི་མ་ཆུ་ཚོད་12་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། བུམ་པ་གང་བའི་ཆུ་